རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། འབྲུག་ལུ་དགོན་གཞས་དང་ཝང་གཞས་དེ་ལས་ནོར་བུ་གི་གཞས་དང་འུ་ཆུ་བའི་གི་གཞས་ཚུ་གི་སྐོར་ལས་མི་མང་ཤོས་ཅིག་གིས་ར་ཧ་གོ་སྟེ་ཡོད་རུང་གླིང་བཞི་པའི་གི་གཞས་ཀྱི་སྐོར་ལས་ཤེས་མི་དེ་ཅིག་ར་མེདཔ་ཨིན་མས། ཏེ་སྔར་སྲོལ་གྱི་གཞས་དེ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་ནང་ལུ་རྐྱབ་སྲོལ་ཡོདཔ་ཨིན་རུང་ད་རེས་ཉམས་འགྱོ་ནི་གུ་ཐུག་སྟེ་ཡོདཔ་ཨིན་མས། མ་གཞི་ཧེ་མ་འབད་བ་ཅིན་གཞས་རིགས་རྣམ་པ་མ་འདྲཝ་13་རྐྱབ་སྲོལ་ཡོད་རུང་ད་རེས་གླིང་བཞི་ལུ་གཞས་དགོ་དགོ་པའི་གི་གནས་སྟངས་དང་ས་གོ་དེ་བཟུམ་སྦེ་ཏེ་ཉུང་སུ་ཅིག་ཡོད་མི་ལས་བརྟེན་ཏེ་གཞས་རྣམ་པ་དྲུག་ཙམ་ཅིག་འགོ་བཙུགས་ཏེ་ཡོདཔ་ཨིན་མས། གླིང་བཞི་པའི་གཞས་འདི་ཚུ་མི་སྡེ་ནང་དུས་སྟོན་ཚུ་དང་གཞན་ལས་རིམ་ཚུ་གི་སྐབས་སྤྱན་འབུལ་ཞུ་དོ་ཡོདཔ་ད་ཁ་ཙ་ཁ་ཉིནམ་གླིང་བཞི་རྫོང་རབ་གནས་གནང་ས་ལུ་ཡང་སྤྱན་འབུལ་ཞུ་ནུག། ཏེ་གླིང་བཞི་ལུ་སྡོད་མི་ཚུ་དང་འཁྲིལཝ་ད་གཞས་འདི་རྒྱལ་ཁབ་ནང་གི་ལམ་སྲོལ་རྙིང་ཤོས་ཅིག་སྦེ་བརྩིཝ་ཨིནམ་ད་དེ་ཡང་ཞབས་དྲུང་རིན་པོ་ཆེ་འབྲུག་ལུ་བྱོན་པའི་སྒང་ལས་འདུག་ཟེར་ཨིན་མས། ད་རུང་ཁོང་གིས་བཤད་མི་ནང་གཞས་འདི་གི་གྱོན་ཆས་ཚུ་ཡང་དེ་སྒང་ཞབས་དྲུང་རིན་པོ་ཆེའི་སྲུང་སྐྱོབ་ཀྱི་གྱོན་ཆས་ཚུ་ལས་ལྟ་དྲངས་ཏེ་བཟོ་ནུག་ཟེར་ཨིན་མས། ཏེ་ད་རེས་གཞས་འདི་ཚུ་རིམ་གྱིས་སྦེ་ཉམས་འགྱོ་དོ་ཡོདཔ་ལས་གླིང་བཞི་གི་མི་སེར་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་གཞས་མི་ཉམས་རྒྱུན་སྐྱོང་སྦེ་བཞག་ནིའི་དོན་ལུ་ཉམས་སྲུང་གི་ལཱ་ཚུ་འབད་དགོ་པའི་ཞུ་བ་འབདཝ་ཨིན་མས། ཨ་ནི་ལམ་སྲོལ་འདི་ད་ལོ་གཅིག་བ་གཅིག་མངམ་སྦེ་ལག་ལེན་འཐབ་དགོཔ་ད་ཏེ་ང་བཅས་ཨ་ལུ་ཆུང་ན་གཞོན་འདི་ཚུ་གིས་མི་ཤེས་ཟེར་མནོ་བའི་ཚ་གྱང་སྦོམ་སྦེ་ར་འདུག་ལགས། རོགས་དང་ཕམ་འདི་ཚུ་གིས་བརྩམས་མི་གཞས་འདི་ཏེ་ང་བཅས་ཀྱིས་མི་ཤེས་པས། ད་རུང་ང་བཅས་འོག་ལས་ཀྱི་ལམ་སྲོལ་བདག་འཛིན་འབད་མི་འདི་ཚུ་གིས་མི་ཤེས་ཟེར་མནོ་བའི་ཚ་གྱང་སྦོམ་སྦེ་ར་ལངམ་མས་ལགས། ཏེ་གཞས་རབས་13་ནང་ལས་ཏེ་ད་ང་བཅས་ཀྱིས་ཆུང་ཀུ་སྦེ་སྡོད་འབད་རུང་ཨང་རྒས་འདི་ཚུ་གིས་འཐེན་མི་སྐབས་ལུ་ང་བཅས་ལོ་ན་ཆུང་སོང་། ཏེ་ད་རེས་ནངས་པ་བཟུམ་སྦེ་ཨ་ནི་གོ་སྐབས་ཨ་ནི་བཟུམ་ཅིག་ཧེ་མ་མེད་པའི་སྒང་ལས་ཏེ་ང་བཅས་ཀྱིས་ཡམ་ཡོམ་སྦེ་བཞག་ཞིནམ་ལས་ཏེ་གཞས་རབས་13་ག་ར་ཏེ་ཚངམ་སྦེ་ང་བཅས་ཀྱིས་ཏེ་བརྗེད་སོང་ནུག་ཟེར་ཞུ་དོ་ལགས། ཏེ་མེན་ཅིག་ག་ཡང་མེད་པས། ཨ་ཙི་རེ་དང་ཕུ་ཕམ་འདི་ཚུ་གིས་ཨ་ཙི་རེ་ཨ་ནི་འབདཝ་འདི་ང་བཅས་ཀྱིས་ཨ་ཙི་རེ་སྦྱང་བ་འབད་དོ་ལགས། འབད་ནི་འདི་དེ་འབད་རུང་ཨིན་རུང་ཨ་ཙི་ཅིག་ཏེ་མེན་མེད་པ་ཅིན་མི་ཤེས་པས་ལགས། ཚིག་འདི་ཚུ་ཁོང་ཡང་འབྲི་མི་ཚུགས་པས་ལགས། ཨིན་རུང་གླིང་བཞི་གི་མི་སེར་དག་པ་ཅིག་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་རྒྱལ་འཛིན་ལ་ཁའི་དུས་སྟོན་དང་ཇོ་མོ་ལྷ་རི་གི་དུས་སྟོན་གཉིས་འགོ་བཙུགས་མི་འདི་གིས་ཁོང་གི་ལམ་སྲོལ་ཉམས་གསོ་འབད་ནི་ལུ་ཕན་ཐོགས་ཡི་ཟེར་བཤད་ཅི། ཏེ་ང་བཅས་གཞས་འདི་ཏེ་ད་ངོ་མ་འདི་ར་ཏེ་ཨ་ནི་ང་བཅས་ཐུགས་སྟོབས་དང་རྐྱབ་ཨིན་ལགས། ཏེ་དེ་ལས་ང་བཅས་ནཱ་དགའ་ལྡན་འབད་ས་ཕར་ང་བཅས་ལེ་ཡ་ལུ་ཏེ་རྐྱབ་པར་འགྱོ་ནི་ཡོད་ལགས། ཏེ་དེ་ལས་ང་བཅས་ཕར་སུའི་ལུ་སུའི་རྒེད་འོག་ནང་ཡང་རྐྱབ་པར་འགྱོ་ནི་ཡོད་ལགས། ཏེ་ད་ན་གཞུང་འདི་ཚུ་གིས་ཏེ་ཧེ་མ་འདི་ཏེ་ད་ཨ་ཙི་ཅིག་ཉམས་སོང་ས་ཅིག་ཡར་སོང་ལགས། ཏེ་ད་ད་རེས་ནངས་པ་ང་བཅས་ར་རྒྱལ་ཁབ་ཡར་རྒྱས་འགྱོ་དོ་བསྟུན་ཏེ་གིས་སྦེ་ཏེ་ན་གཞུང་འདི་ཚུ་གིས་སྤྲོ་བ་བསྐྱེད་མི་གནམ་མེད་ས་མེད་ཡོད་ལགས། ད་ང་བཅས་ལ་ན་གཞུང་འདི་ཚུ་གིས་ག་ཅི་ལས་འབད་རུང་སྤྲོ་བ་བསྐྱེད། ཏེ་གླིང་བཞི་རྒཔོ་གིས་སླབ་མི་ནང་ད་རེས་རྒེད་འོག་འདི་ནང་གཞས་རིགས་ལྷམ་13་ཡོད་མི་འདི་འགོ་ལས་མཇུག་ཚུན་ཚོད་ཁོང་ལས་ཆོག་མི་ག་ཡང་མེད་ཟེར་ཨིན་མས། ཏེ་ད་ལོ་ཡོདཔ་ཅིག་10་11་དེ་ཅིག་གི་ དེ་ཅིག་ཡར་སོ་ཡི་ལགས། ད་ང་བཅས་ད་ལྟོ་ཨ་ཙི་རེ་ཤེས་མི་འདི་ཏེ་ད་ང་བཅས་ཀྱིས་གནམ་མེད་ས་མེད་ཏེ་ད་ལེགས་ཤོམ་སྦེ་ར་བདག་འཛིན་འཐབ། ཏེ་ད་ཤེས་མི་འདི་ཚུ་གིས་འབད་ས་ཅིག་རུང་ད་རྒན་ཤོས་ཨ་ཙི་རེ་གིས་འདི་ཚུ་གིས་གཞོནམ་འདི་ཚུ་ལུ་ཡང་བཅའ་མར་གཏོགས་བཅུག་འབད་ཞིནམ་ལས་ཏེ་ད་ང་བཅས་ཀྱི་ད་དང་ཕུ་དུས་ཕུ་གི་གཞས་ངོ་མ་འདི་ཚུ་འདི་ཏེ་ད་ག་ར་ཉམས་སོ་ཡི་ཟེར་ཞུ་ནི་ལགས། ད་ཡན་ལག་དུམ་གྲ་ཅིག་ཏེ་ད་ཡོདཔ་ཅིག་ཨ་ཙི་རེ་ཤེས་མི་ཆ་ཁྱབ་འདི་ཏེ་ད་ང་བཅས་ར་ང་རའི་ཁ་ཐུག་ལས་འབད་བ་ཅིན་ཏེ་ད་ཉམས་མ་བཅུག་པར་འབད་ཞིནམ་ལས་ཏེ་མ་དངུལ་རེ་ང་བཅས་ཀྱིས་བཟོ་འབད་ཞིནམ་ལས་ཏེ་ཨ་ཙི་རེ་ཏེ་སྦྱང་བ་རེ་བྱིན་ནི་གི་ཏེ་ད་ཨ་ནི་བཟུམ་མའི་གི་ལས་རིམ་འདི་ཚུ་ཡང་ད་ནཱ་ལས་ཕར་ང་བཅས་འཆར་གཞི་འདི་ཚུ་ནང་ཡང་བཙུགས་བཞག་ཡི་ཟེར། ཨིན་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་གླིང་བཞི་པའི་གཞས་འདི་ཉམས་སྲུང་འབད་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་གླིང་བཞི་གི་ཏེ་གཞས་རིགས་13འདི་ཏེ་ང་བཅས་ཞིབ་འཚོལ་འབད་ནི་སྦེ་ཏེ་ང་བཅས་མ་དངུལ་འདི་ཚུ་ཡང་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་འཆར་གཞི་13གྱི་ནང་ལས་ཏེ་དང་པ་འདི་ང་བཅས་ཀྱི་ཀྲོང་གསར་རྫོང་ཁག་ཨིན། དེ་ལས་གཉིས་པ་ནང་ལུ་མགར་ས་རྫོང་ཁག་གི་ཏེ་ཞིབ་འཚོལ་འབད་ནི་སྦེ། ཏེ་དེ་ལས་གསུམ་པ་ང་བཅས་ཀྱི་ཏེ་ང་བཅས་ཀྱི་རྩིས་ལོ་གསུམ་པ་འདི་ནང་ལུ་འབད་བ་ཅིན་ཏེ་གླིང་བཞི་གི་ཏེ་གཞས་རིགས་འདི་ཚུ་ཏེ་ང་བཅས་ཞིབ་འཚོལ་འབད་ནི་སྦེ་ཏེ་འཆར་གཞི་དེ་སྦེ་ཡོད་ཟེར་ཞུ་ནི་ལགས། ད་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་འདི་ནང་ད་རེས་གླིང་བཞི་གི་གཞས་ལྷམ་གསུམ་རྐྱབ་སྲོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གླིང་བཞི་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ཁྲོམ་སྡེ་གི་བསམ་གྲུབ་གླིང་འདེམས་ཁོངས་ནང་ལུ་གླངམོ་ཆེ་གཅིག་གིས་སྐྱེས་ལོ་72ལང་མི་ཕོ་རྒས་གཅིག་གུ་གནོདཔ་བཀལ་ཏེ་ཡོདཔ་ཨིན་མས། རྐྱེན་ངན་འདི་ཡང་ད་ཚོ་དྲོ་པ་ཆུ་ཚོད་ཕྱེད་དང་དགུ་དེ་ཅིག་ཁར་ལུ་ཕོ་རྒས་འདི་ཁོ་ར་གི་ནོར་ཚུ་བདའ་སྟེ་ནགས་ཚལ་ནང་ལུ་བསྐྱལ་བར་འགྱོ་བའི་སྒང་བྱུང་ཡོདཔ་ཨིན་མས། ཏེ་ཕོ་རྒས་འདི་གི་གཟུགས་གཡས་ཁ་ཐུག་གི་རྩིབ་སྒྲོ་ལེ་ཤ་ཅིག་བཅག་སྟེ་ཡོདཔ་ལས་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་བསྐྱལ་ཡོདཔ་ཨིན་མས། དྲུང་འཚོ་ཚུ་གིས་སླབ་མི་ནང་ལུ་ནདཔ་འདི་འཚུབ་དྲགས་སྦེ་མེད་ཟེར་ཨིན་རུང་དུས་ཡུན་ཆུ་ཚོད་24གི་རིང་ལུ་ལྟ་རྟོག་འབད་དེ་བཞག་འོང་ཟེར་བཤད་ཅི། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྡོད་འོང་ཟེར་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་6གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་དེ་ལས་འབད་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་7གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་དེ་ལས་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ང་བཅས་རྫོང་ཁག་གོང་འཕེལ་སྡེ་ཚན་གྱི་ཁ་ཐུག་ལས་ཏེ་ཡིག་དེབ་དང་བརྡ་སྦྱོར་ལ་སོགས་པ་འཕྲི་སྣོན་འབད་མི་ཚུ་ཏེ་སྤྱན་འབུལ་ཞུ་བའི་སྒང་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ད་རེས་ང་གིས་འབད་བ་ཅིན་བྱ་ཚིག་གི་ཡིག་དེབ་ཐོབ་ཐང་གི་སྐོར་ལས་ཏེ་གསལ་ཞུ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ཧེ་མའི་བརྡ་གཞུང་ཚུ་ནང་བཟུམ་ཅིག་འབད་བ་ཅིན་ཏེ་ཚིག་གྲོགས་ནི་འོང་གེ་ལ་སོགས་པ་བཟུམ་ལུ་ཏེ་བྱ་ཚིག་གི་ཡིག་དེབ་ཐོབ་ཐང་གི་སྐོར་ལས་མདོར་བསྡུས་ཅིག་བཀོད་དེ་འདུག་ཟེར་ཞུ་ནི་ཨིན་ལགས། ཨིན་རུང་ཡང་ཏེ་ང་བཅས་ད་རེས་རྫོང་ཁ་ལག་ལེན་འཐབ་པའི་སྐབས་ལུ་ཚིག་གྲོགས་ལེ་ཤ་ཅིག་ར་འདུག་པ་ལགས། ཨ་ནི་ཚིག་གྲོགས་འདི་ཚུ་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་ཨ་ནི་གི་དེ་འདི་ཚུ་ག་ཅི་བཏང་ནི་ཨིན་ན་ཏེ་ཏན་ཏན་མེད་པར་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལས་འབྲེལ་ལས་སྡེ་ཚུ་དང་གཅིག་ཁར་ལུ་ཏེ་གྲོས་བསྟུན་འབད་དེ་གིས་སྦེ་ཏེ་ཚིག་གྲོགས་ཚུ་དང་གཅིག་ཁར་ལུ་འདི་གསུམ་ནང་ལས་འདི་གསུམ་གྱི་ཡིག་དེབ་ག་ཅི་བཏང་དགོཔ་ཨིན་ན་ཏེ་གཏན་འབེབས་འབད་འབདཝ་ཅིག་ཟེར་ཞུ་ནི་ལགས། ཨ་ནི་འདི་ཏེ་ཁ་གསལ་སྦེ་འོག་ལས་མར་ང་གིས་གསལ་ཞུ་ཕུལ་གེ་ཟེར་ཞུ་ནི། དང་པ་ར་བྱ་ཚིག་གི་ཡིག་དེབ་མ་འོངས་པར་འབྲི་དགོ་པའི་རིགས་ཅིག་ཟེར་ཞུ་ནི་ལགས། དེ་ཡང་བྱ་ཚིག་གི་ཚིག་གྲོགས་དགོ་ཆོག་ཚུགས་བཅུག་བཏུབ་ནུམ་སྲིད་ནི་འོང་གེ་རུང་རྒྱུ་བསགས་ས་སར་ཟེར་མི་ཚུ་གི་ཧེ་མའི་བྱ་ཚིག་འདི་འདི་མ་འོངས་པའི་ནང་འབྲི་དགོཔ་ཨིན་ཟེར་ཞུ་ནི་ལགས། དེ་ཡང་དཔེ་འབད་བ་ཅིན་གྲུབ་ཚུགས་བཏང་ནུམ་བཏང་བཅུག་འོང་སྲིད་འགྲུབ་ནི་ཟེར་མི་ཚུ་བཟུམ་སྦེ་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ར་བྱ་ཚིག་གཉིས་ཀྱི་བར་ན་མི་འཇུགཔ་ད་ཡང་ཏེ་མ་འོངས་པའི་ཡིག་དེབ་འབྲི་དགོཔ་ཨིན་ཟེར་ཞུ་ནི། དཔེ་འབད་བ་ཅིན་བཏང་མི་བཏང་འབྱུང་མི་འབྱུང་བཟུམ་སྦེ་བྱ་ཚིག་གཉིས་ཀྱི་བར་ན་ལུ་མི་འདི་འོངམ་ད་ལུ་ཡང་ཏེ་བྱ་ཚིག་གི་ཡིག་དེབ་འདི་ཏེ་མ་འོངས་པ་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི། དེ་ལས་གཉིས་པ་འདི་བྱ་ཚིག་གི་ཡིག་དེབ་ད་ལྟ་བ་འབྲི་དགོ་པའི་རིགས་ཅིག་ཟེར་ཞུ་ནི་ལགས། དེ་ཡང་ཚིག་གྲོགས་དོ་དེ་ཚུལ་ཐང་ཐབས་ལུགས་སྲོལ་མཁན་མི་ནམ་དུས་བཞིན་སྐབས་ཚེ་ཚུ་གི་ཧེ་མའི་བྱ་ཚིག་ཚུ་ཏེ་འདི་ད་ལྟ་བ་ནང་འབྲི་དགོཔ་ཨིན་ཟེར་ཞུ་ནི་ལགས། དཔེ་འབད་བ་ཅིན་བྱུང་ཚུལ་བཏང་དོ་འབྲི་དེ་སྒྲུབ་ཐབས་བཏང་ལུགས་འབྲི་སྲོལ་ཟེར་དོ་བཟུམ་སྦེ་ཚིག་གྲོགས་འདི་ཚུ་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་བྱ་ཚིག་གི་ཡིག་དེབ་འདི་འདི་ད་ལྟ་བའི་ནང་འབྲི་དགོཔ་ཨིན་པས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་བྱ་ཚིག་ཚུ་མིང་མཐའ་བ་མ་པ་ཚུ་དང་གཅིག་ཁར་འཇུགཔ་ད་ཡང་ཏེ་འདི་ད་ལྟ་བའི་ཡིག་དེབ་འདི་འབྲི་དགོ་ཟེར་ཞུ་ནི་ཨིན། དཔེ་འབད་བ་ཅིན་ལྟཝ་ད་གསུངམ་ཨིན་འགྲིགཔ་ཨིན་ཟེར་དོ་བཟུམ་སྦེ་ཏེ་ཨ་ནི་མིང་མཐའ་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་འདི་ད་ལྟ་བའི་ནང་འབྲི་དགོཔ་ཨིན་ཟེར་ཞུ་ནི། ད་གསུམ་པ་བྱ་ཚིག་གི་ཡིག་དེབ་འདས་པ་འབྲི་དགོ་པའི་རིགས་ཅིག་ཟེར་ཞུ་ནི་ལགས། དེ་ཡང་ཚིག་གྲོགས་ཅི་ཡི་ནུ་ཕྱི་ད་སོ་ཡེ་དེ་ཚར་ཏ་ཀོ་ལི་ཡ་བ་ཞ་རུང་གནང་བཏང་བྱིན་ནེ་མ་ཐག་ཚུ་གི་ཧེ་མའི་བྱ་ཚིག་ཚུ་ཡང་ཏེ་འདི་འདས་པའི་ནང་འབྲི་དགོཔ་ཨིན་ཟེར་ཞུ་ནི་ལགས། དེ་ཡང་དཔེ་འབད་བ་ཅིན་གྲུབ་ཅི་བཏང་ཡི་འབྲི་ནུག་གྲུབ་ཅི་ནུག་གྲུབ་སོ་ནུག་གྲུབ་ད་ནུག་ལོང་སྟེ་སྒུག་གནང་ཟེར་དོ་བཟུམ་སྦེ་ཚིག་གྲོགས་ཨ་ནི་ཚུ་དང་གཅིག་ཁར་འོངམ་ད་ལུ་ཏེ་ཡིག་དེབ་བྱ་ཚིག་གི་ཡིག་དེབ་འདི་འདི་འདས་པའི་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ལྷག་བཅས་ཀྱི་ཕྲད་ཏེ་ཏེ་དེ་སྦེ་ཚུ་གི་ཧེ་མའི་བྱ་ཚིག་ཚུ་ཡང་ཏེ་འདི་འདས་པ་ནང་འབྲི་དགོཔ་སྦེ་ཐག་བཅད་དེ་ཡོད་ཟེར་ཞུ་ནི་ཨིན་ལགས། དེ་ཡང་དཔེ་འབད་བ་ཅིན་བྱུང་སྟེ་གྲུབ་སྟེ་བཏང་སྦེ་ལ་སོགས་པ་བཟུམ་སྦེ་ལྷག་བཅས་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་ལྷག་བཅས་ཀྱི་ཧེ་མའི་གི་བྱ་ཚིག་འདི་འདི་འདས་པ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་དགག་སྒྲ་མ་གི་ཤུལ་མའི་བྱ་ཚིག་ཚུ་ཡང་ཏེ་འདི་འདས་པ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ཨིན་ལགས། དཔེ་འབད་བ་ཅིན་མ་ཐོབ་མ་བྱུང་མ་འོང་ཟེར་དོ་བཟུམ་སྦེ་ཏེ་མ་གི་ཤུལ་མ་གི་བྱ་ཚིག་འདི་ཚུ་ཏེ་འདི་འདས་པ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི། དེ་ལས་གཅིག་འདི་བྱ་ཚིག་གཉིས་བརྩེགས་སྦེ་འོངམ་ད་དཔེ་འབད་བ་ཅིན་བཏང་བཏངམ་གྲུབ་གྲུབ་བྱུང་བྱུངམ་ཟེར་དོ་བཟུམ་སྦེ་བྱ་ཚིག་གཉིས་བརྩེགས་སྦེ་ལག་ལེན་འཐབ་ད་ལུ་ཡང་ང་བཅས་ཀྱིས་ཏེ་ཡིག་དེབ་འདི་འདས་པ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ཨིན་ལགས། ད་དོན་ཚན་བཞི་པ་བྱ་ཚིག་གི་ཡིག་དེབ་ཁག་གཉིས་སྦེ་འབྲི་དགོཔ་སྦེ་ཡོད་མི་རིགས་ཅིག་ཡོད་ཟེར་ཞུ་ནི་ལགས། ཨ་ནི་གི་སྐོར་ལས་མདོར་བསྡུས་ཅིག་ཞུ་གེ་ལགས། ད་དཔེ་འབད་བ་ཅིན་ཚིག་གྲོགས་ས་བཟུམ་ཅིག་འབད་བ་ཅིན་སྐུལ་ཚིག་གི་དོན་བསྟན་པའི་སྐབས་ལུ་ཏེ་སྐུལ་ཚིག་གི་ཡིག་དེབ་འབྲི་དགོ་ཟེར་ཞུ་ནི་ལགས། དཔེ་འབད་བ་ཅིན་བཏང་ས་ཁྱོད་གྲུབ་ས་ཟེར་དོ་བཟུམ་སྦེ་ཏེ་སྐུལ་ཚིག་གི་དོན་བསྟན་པ་ཅིན་ཕར་རོགས་ལུ་སྐུལ་མ་འབད་བའི་དོན་བསྟན་པ་ཅིན་ཨ་ནི་འདི་ཏེ་སྐུལ་ཚིག་གི་ཡིག་དེབ་འབྲི་དགོ་ཟེར་ཞུ་ནི། དེ་བཟུམ་སྦེ་ར་ཡུལ་བསྟན་པའི་དོན་ལུ་འཇུག་པའི་སྐབས་འབད་བ་ཅིན་ཏེ་མ་འོངས་པའི་ཡིག་དེབ་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་དཔེ་འབད་བ་ཅིན་ཡི་གུ་འབྲི་ས་བྱུང་ས་ཟེར་དོ་བཟུམ་སྦེ་ལཱ་འབད་སའི་གི་ཡུལ་བསྟནམ་ད་ལུ་ཏེ་ཨ་ནི་བྱ་ཚིག་གི་ཡིག་དེབ་འདི་ཏེ་མ་འོངས་པའི་ནང་འབྲི་དགོཔ་ཨིན་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ར་ཚིག་གྲོགས་ནི་ལགས། ཚིག་གྲོགས་ནི་འདི་ཡང་མ་འོངས་པའི་ཚིག་གྲོགས་སྦེ་འཇུགཔ་ད་ལུ་ཏེ་མ་འོངས་པའི་ཡིག་དེབ་འབྲི་དགོ་ཟེར་ཞུ་ནི་ལགས། དཔེ་འབད་བ་ཅིན་བཏང་ནི་གྲུབ་ནི་འོང་ནི་ཟེར་དོ་བཟུམ་སྦེ་ཏེ་མ་འོངས་པའི་ཚིག་གྲོགས་སྦེ་འཇུགཔ་ད་ལུ་ཏེ་བྱ་ཚིག་གི་ཡིག་དེབ་འདི་ཏེ་མ་འོངས་པའི་ནང་འབྲི་དགོ་ཟེར་ཞུ་ནི། དེ་ལས་ནི་རེ་འཇུག་པའི་སྐབས་ལུ་འབད་བ་ཅིན་དཔེ་འབད་བ་ཅིན་བཏང་ནི་དེ་གིས་བྱུང་ནི་དེ་གིས་ཟེར་བའི་སྐབས་ལུ་ཏེ་འདས་པའི་ཡིག་དེབ་ནང་འབྲི་དགོ་ཟེར་ཨ་ནི་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི། དེ་བཟུམ་སྦེ་ར་ཚིག་གྲོགས་མི་ལགས། ཚིག་གྲོགས་མི་འདི་ཡང་བྱེད་པ་པོའི་དོན་བསྟན་པ་ཅིན་ད་ལྟ་བའི་ཡིག་དེབ་ནང་འབྲི་དགོཔ་སྦེ་ཡོད་ཟེར་ཞུ་ནི། དཔེ་འབད་བ་ཅིན་འབྲི་མི་གསུང་མི་ཟེར་དོ་བཟུམ་སྦེ་ལཱ་འབད་མི་ག་ཨིན་ན་བྱེད་པ་པོའི་དོན་བསྟནམ་ད་ལུ་ཏེ་ང་བཅས་ཀྱིས་ད་ལྟ་བའི་ཡིག་དེབ་འབྲི་དགོཔ་སྦེ་ཨིན་ཟེར་ཞུ་ནི། དེ་ལས་ལཱ་ཅིག་འབད་ཚར་མི་གི་དོན་བསྟན་པ་ཅིན་ཏེ་འདས་པའི་ཡིག་དེབ་འབྲི་དགོ་ཟེར་ཞུ་ནི། དཔེ་འབད་བ་ཅིན་ང་གིས་འབྲི་མི་དཔེ་དེབ་ཟེར་བའི་སྐབས་ལུ་ཕར་གྱི་འབྲི་མི་འདི་མི་མེན་པར་བྱེད་པ་པོ་མེན་པར་ཏེ་ཁོ་གིས་འབྲི་མི་ལཱ་འདི་ལུ་གོ་ནི་དེ་གིས་ཨ་ནི་བཟུམ་གྱི་རིགས་ནང་ལུ་ཏེ་འདས་པའི་ཡིག་དེབ་འབྲི་དགོ་ཟེར་ཞུ་ནི་ལགས། དེ་བཟུམ་སྦེ་ར་ཚིག་གྲོགས་རུང་ལུ་ཡང་བཏང་རུང་འབྲི་རུང་ལ་སོགས་པ་འབད་ཆོག་པའི་གི་དོན་བསྟནམ་ད་ལུ་ཏེ་བྱ་ཚིག་མ་འོངས་པའི་ཡིག་དེབ་སྦེ་འབྲི་དགོཔ་དང་དེ་ལས་བཏང་རུང་མ་ཧེ་འབྲི་རུང་མ་བཟོ་ལ་སོགས་པ་ཕྲད་ཀྱི་འཇུག་པའི་སྐབས་ལུ་འབད་བ་ཅིན་ཏེ་བྱ་ཚིག་གི་ཡིག་དེབ་འདས་པ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། ད་མཇུག་ར་ད་རེས་ང་གིས་ནཱ་ལུ་སྤྱན་འབུལ་ཕུལ་མི་ཚིག་གྲོགས་དང་འཁྲིལ་ཏེ་བྱ་ཚིག་གི་ཡིག་དེབ་ཐོབ་ཐངས་འདི་ཚུ་ཏེ་ང་བཅས་ཀྱི་རྫོང་ཁག་གོང་འཕེལ་སྡེ་ཚན་གྱི་ཁ་ཐུག་ལས་ཏེ་འབྲེལ་ལས་སྡེ་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་གཏན་འབེབས་འབད་ཡོདཔ་ལས་བརྟེན་རྫོང་ཁག་འདི་གཅིག་མཚུངས་སྦེ་ལག་ལེན་འཐབ་ནི་གི་དོན་ལུ་ག་ར་གིས་ང་གིས་གོང་ལུ་ཞུ་མི་དང་འཁྲིལ་ཏེ་གིས་ལག་ལེན་མཛད་གནང་ཟེར་ཞུ་ནི། བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ཌོ་ཀུ་མེནཊ་མེ་ནེཇ་མེནཊ་སིསི་ཊེམ་བཟོ་བཀོད་དང་གསར་བཟོ་གི་ནང་ལུ་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་སྤྱི་ཟླ་11པའི་སྤྱི་ཚེས་8ཀྱི་ཉིནམ་ཆུ་ཚོད་2:30ལུ་ཡོངས་འབྲེལ་གྱི་ཐོག་ལས་རིན་བསྡུར་འདི་དང་འབྲེལ་བའི་སྔོན་འགྲོའི་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་གི་དོན་ལུ་ཡོངས་འབྲེལ་གྱི་འབྲེལ་མཐུད་དེ་ཡང་དབང་འཛིན་གྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་བཞག་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་177-0426དེ་ལས་ཐད་ཀར་ཨང་126ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་རང་འགྱོ་དགོ་མནོ་སའི་ས་གོ་ཚུ་ནང་ལྟ་སྐོར་དང་ཡང་ན་སྐྱིད་ཉམས་ལྡན་པའི་ངལ་གསོ་ཚུ་ནང་བྱོན་ནི་གི་ཐུགས་འདོད་ཡོད་པ་ཅིན་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་འཆར་སྒོ་ www.bhutanairlines.bt ནང་ལུ་ཡོད་པའི་བཀྲ་ཤིས་མཁའ་འགྲུལ་གྱིས་འཕུར་འགྲུལ་འབད་དོ་ཡོད་པའི་ས་གོ་ཚུ་ནང་གདམ་ཁ་རྐྱབ་གནང་ཟེར་ཨིན་མས། དེ་དང་གཅིག་ཁར་གནམ་གྲུའི་ཤོག་འཛིན་བདག་བཟུང་འབད་བའི་སྐབས་ལུ་འབྲེལ་ཡོད་ཡོངས་ཀྱིས་སི་པེ་ཤལ་ཀོཌ་ལག་ལེན་འཐབ་ཐོག་ལས་མ་དངུལ་ཆུད་ཟོས་འགྱོ་ནི་ལས་བཀག་ཚུགས་ནི་ཨིན་མས། དེ་འབདཝ་ལས་འབྲུག་མིའི་སྤྲོ་བ་དང་དང་འདོད་ཡོད་མི་ཚུ་གིས་ད་ལྟོ་ལས་གོ་སྐབས་འདི་ལེན་གནང་ཟེར་ཨིན་མས། རང་ཟླ་9པའི་ཚེས་10ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་གྱི་ངལ་གསོ་དང་བསྟུན་མི་དབང་མཆོག་གིས་གཞི་བཙུགས་གནང་ཡོད་པའི་ཐིམ་ཕུག་བདེ་ཆེན་ཕུག་གི་ཚེས་10ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ཐུགས་སྨོན་གནང་ནི་དང་འབྲེལ་ཚེས་10མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་9:30ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱི་སེལ་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱི་སེལ་འབྲུག་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་50000སྦེ་གནམ་གྲུའི་ནང་ལུ་སྦེ་སྤྱི་ཟླ་12པའི་སྤྱི་ཚེས་22ལས་སྤྱི་ཟླ་དང་པའི་སྤྱི་ཚེས་2ཚུན་ཚོད་ཉིན་གྲངས་12ཀྱི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ལུམ་བི་ནི་དང་རྡོ་རྗེ་གདན་ཝཱ་ར་ཎ་སི་དང་མཉན་ཡོད་ཡངས་པ་ཅན་དང་རྩྭ་མཆོག་གྲོང་དེ་ལས་བྱ་རྒོད་ཕུང་པོའི་རི་མཆོད་རྟེན་རྣམ་དག་དྲུང་དང་ལྷ་བབས་ཀྱི་གནས་ཚུ་མཇལ་ཚུགས་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་6ལས་ཉིན་གྲངས་11གི་རིང་འཐུས་དངུལ་ཀྲམ་50000སྦེ་ནེ་པཱལ་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། གཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11པའི་ཚེས་16ལུ་ཉིན་མ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། ཨེ་བི་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་འཐུས་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་འཐུས་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འགྲུལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་ 80འི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་1777-052དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་དང་སྤྱི་ཚེས་3ལུ་བཱསི་ཀྱི་ཐོག་ལས་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་11གི་རིང་བཱསི་ཀྱི་ཐོག་ལས་དང་སྤྱི་ཟླ་དང་པའི་སྤྱི་ཚེས་7ལས་གནམ་གྲུའི་ནང་ལུ་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176011335དང་ཕུན་ཚོགས་དབངམོ་དང་གཅིག་ཁར་77477794དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཨོ་རོང་གསང་སྔགས་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཏེ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10འདི་རང་ཟླ་9པའི་ཚེས་8ལས་10སྤྱི་ཟླ་11པའི་སྤྱི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་ཚངས་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་དེ་ལས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཐོག་པད་གླིང་གཏེར་ཆོས་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ག་ར་ཚེས་10མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་10འདི་རང་ཟླ་9པའི་ཚེས་9ལས་11སྤྱི་ཟླ་11པའི་སྤྱི་ཚེས་10ལས་12ཚུན་འབྲུག་མི་འགྱུར་བདེ་ཆེན་རྫོང་ནང་ལུ་གནང་ནི་ཨིནམ་ལས་ས་གནས་གཞུང་དང་འབྲེལ་ཡོད་ཡིག་ཚང་ཡོངས་ཀྱིས་དེ་བཞིན་དང་ལེན་མཛད་གནང་ཟེར་ཞུ་བ་འབདཝ་ཨིན་མས། ང་བཅས་དགོངས་འདུས་ཀྱི་ད་ཆོས་འཁོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་མས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གི་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མི་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གི་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་དེ་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་ལུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པ་འགྱོ་སྟེ་འབད་ས་ཅིག་རུང་ ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་དཀོར་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གིས་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་མས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡར་གུར་གྱི་ཁྱིམ་ཐོག་གིས་ཁེབས་སྦེ་བཀབ། ཏེ་ཐ་ན་གྱང་འདི་འབད་བ་ཅིན་མལ་ཆ་སྦེ་བཀབ། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་བཀབ། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ད་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་ཡོད་པ་གཞིར་བཞག། ཡོད་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50་60་འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕྱིའུ་འཐབ། འདི་ཕྱིའུ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པར་ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་འདིའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་འདི་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་ཀོ་ལས་བླངས་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་བསྟན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཡང་ཏེ་རྩ་ལས་འོང་མི་བཏུབ་མི་འོང་། ཏེ་མིན་འདུག་པ་བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའོ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་ཀ་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པར་ཞིནམ་ད་ཏེ་ཚེ་འདི་ཡི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅི་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གི་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གིར་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གིར་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་འདམ་བརྒྱལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། མི་རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། ཐ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། འདི་བས་ཏེ་གདམས་ངག་ལྷག་རྒྱུ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་འདིའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་འདི་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ཡང་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་ གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་ཐུགས་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དམ་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་ཐུགས་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་གཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་བསྐྱལ་མི་ཅིག་མས། གནོད་བསྐྱལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཤིང་ནགས་ཤོད་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅིག་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནང་དངོས་སུ་ཐོན་འོང་སྟེ་གིས་བྱིའུ་གཟུགས་སུ་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདིའི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་བསྐྱལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅིག་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡར་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཏེ་ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་བསད་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བ། ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡར་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་མ་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཁ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ་ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ་སྒོམ་པ་ཕྱག་རྒྱ་ཆེན་པོ་སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་དྲིལ་ཞིནམ་ལས་ཁ་ཙ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅིག་རུང་ད་ཀུན་མཁྱེན་ཁོ་ར་གིས་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཅན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་དེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་ཐབས་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅིག་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་འཚོལ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་ད་འདི་དཔེ་ཆ་འདི་ལོག་བཏང་མ་དགོཔ་ད་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་ཏེ་ད་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅིག་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་སྟོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ་མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནེ་པ་ལི་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནེ་པ་འདི་གིས་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི་ཨིན། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པའི་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུར་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་དེ་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་དེ་མོ་བིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལུ་སྟོན་བཏུབ་པས། དེ་རུང་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོ་ག་བཏང་མི་ཚོགས་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅིག་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་དེ་རྩ་ལས་ལག་ལེན་མ་འཐབ། དེ་རུང་ཕར་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེདཔ་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅིག་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅིག་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། འདི་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་ང་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ཌོ་ཀུ་མེནཊ་མེ་ནེཇ་མེནཊ་སིས་ཊམ་བཟོ་བཀོད་དང་གསར་བཟོ་གི་ནང་ལུ་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་སྤྱི་ཟླ་11པའི་སྤྱི་ཚེས་8ཀྱི་ཉིནམ་ཆུ་ཚོད་2:30ལུ་ཡོངས་འབྲེལ་གྱི་ཐོག་ལས་རིན་བསྡུར་འདི་དང་འབྲེལ་བའི་སྔོན་འགྲོའི་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་གི་དོན་ལུ་ཡོངས་འབྲེལ་གྱི་འབྲེལ་མཐུད་དེ་ཡང་དབང་འཛིན་གྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་བཞག་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་177-0426དེ་ལས་ཐད་ཀར་ཨང་126ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་རང་འགྱོ་དགོ་མནོ་སའི་ས་གོ་ཚུ་ནང་ལྟ་སྐོར་དང་ཡང་ན་སྐྱིད་ཉམས་ལྡན་པའི་ངལ་གསོ་ཚུ་ནང་བྱོན་ནི་གི་ཐུགས་འདོད་ཡོད་པ་ཅིན་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་འཆར་སྒོ་ www.bhutanairlines.bt ནང་ལུ་ཡོད་པའི་བཀྲ་ཤིས་མཁའ་འགྲུལ་གྱིས་འཕུར་འགྲུལ་འབད་དོ་ཡོད་པའི་ས་གོ་ཚུ་ནང་གདམ་ཁ་རྐྱབ་གནང་ཟེར་ཨིན་མས། དེ་དང་གཅིག་ཁར་གནམ་གྲུའི་ཤོག་འཛིན་བདག་བཟུང་འབད་བའི་སྐབས་ལུ་འབྲེལ་ཡོད་ཡོངས་ཀྱིས་སི་པེ་ཤལ་ཀོཌ་ལག་ལེན་འཐབ་ཐོག་ལས་མ་དངུལ་ཆུད་ཟོས་འགྱོ་ནི་ལས་བཀག་ཚུགས་ནི་ཨིན་མས། དེ་འབདཝ་ལས་འབྲུག་མིའི་སྤྲོ་བ་དང་དང་འདོད་ཡོད་མི་ཚུ་གིས་ད་ལྟོ་ལས་གོ་སྐབས་འདི་ལེན་གནང་ཟེར་ཨིན་མས། རང་ཟླ་9པའི་ཚེས་10ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་གྱི་ངལ་གསོ་དང་བསྟུན་མི་དབང་མཆོག་གིས་གཞི་བཙུགས་གནང་ཡོད་པའི་ཐིམ་ཕུག་བདེ་ཆེན་ཕུག་གི་ཚེས་10ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ཐུགས་སྨོན་གནང་ནི་དང་འབྲེལ་ཚེས་10མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་9:30ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱི་སེལ་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱི་སེལ་འབྲུག་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་50000སྦེ་གནམ་གྲུའི་ནང་ལུ་སྦེ་སྤྱི་ཟླ་12པའི་སྤྱི་ཚེས་22ལས་སྤྱི་ཟླ་དང་པའི་སྤྱི་ཚེས་2ཚུན་ཚོད་ཉིན་གྲངས་12ཀྱི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ལུམ་བི་ནི་དང་རྡོ་རྗེ་གདན་ཝཱ་ར་ཎ་སི་དང་མཉན་ཡོད་ཡངས་པ་ཅན་དང་རྩྭ་མཆོག་གྲོང་དེ་ལས་བྱ་རྒོད་ཕུང་པོའི་རི་མཆོད་རྟེན་རྣམ་དག་དྲུང་དང་ལྷ་བབས་ཀྱི་གནས་ཚུ་མཇལ་ཚུགས་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་6ལས་ཉིན་གྲངས་11གི་རིང་འཐུས་དངུལ་ཀྲམ་50000སྦེ་ནེ་པཱལ་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། གཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་ཨོསི་ཊྲེ་ལི་ཡན་ཨེ་ཌུ་ཀེ་ཤཱན་ཌེ་ཟེར་སྤྱི་ཟླ་11པའི་ཚེས་16ལུ་ཉི་མ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། ཨེ་ཝི་ཊེ་ཝེལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་འཐུས་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་འཐུས་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འགྲུལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་ 80འི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17772052དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་དང་སྤྱི་ཚེས་3ལུ་བཱསི་ཀྱི་ཐོག་ལས་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་11གི་རིང་བཱསི་ཀྱི་ཐོག་ལས་དང་སྤྱི་ཟླ་དང་པའི་སྤྱི་ཚེས་7ལས་གནམ་གྲུའི་ནང་ལུ་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760་1135དང་ཕུན་ཚོགས་དབངམོ་དང་གཅིག་ཁར་77477794་དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234་ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཨོ་རོང་གསང་སྔགས་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཏེ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་བཅུ་འདི་རང་ཟླ་དགུ་པའི་ཚེས་8ལས་10་སྤྱི་ཟླ་11པའི་སྤྱི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་ཚངས་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་དེ་ལས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཐོག་པད་གླིང་གཏེར་ཆོས་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ག་ར་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་དགུ་པའི་ཚེས་9ལས་11་སྤྱི་ཟླ་11པའི་སྤྱི་ཚེས་10ལས་12ཚུན་འབྲུག་མི་འགྱུར་བདེ་ཆེན་རྫོང་ནང་ལུ་གནང་ནི་ཨིནམ་ལས་ས་གནས་གཞུང་དང་འབྲེལ་ཡོད་ཡིག་ཚང་ཡོངས་ཀྱིས་དེ་བཞིན་དང་ལེན་མཛད་གནང་ཟེར་ཞུ་བ་འབདཝ་ཨིན་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བར་འགྱོ་ནི་སྦེ་ཨིན། ཨེ་ལྟ་བར། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བར་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱི་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་ག། དབང་མོ། ཁྱོད་རའི་སྒེར་གྱི་སླབ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲུང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་བསྡུས། ཐིམ་ཕུག་རྫོང་ཁག་གླིང་བཞི་རྒེད་འོག་ནང་ལུ་གླིང་བཞི་པའི་གི་གཞས་རྐྱབ་སྲོལ་ཡོད་མི་དེ་ཉམས་འགྱོ་དོ་ཡོདཔ་ལས་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་ཉམས་སྲུང་འབད་ནི་གི་ལཱ་འགོ་འདུག། ཡུ་ཨེསི་གི་བཙག་འཐུ་ནང་ལུ་ཌོ་ནལ་ཊརམཕ་གིས་ཀ་མ་ལ་ཧེ་རིསི་ལས་རྒྱལ་ཁ་ཐོབ་ཡོདཔ་སྦེ་གསལ་བསྒྲགས་འབད་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། འབྲུག་ལུ་དགོན་གཞས་དང་ཝང་གཞས་དེ་ལས་ནོར་བུ་གི་གཞས་དང་འུ་ཆོ་པའི་གཞས་ཚུ་གི་སྐོར་ལས་མི་མང་ཤོས་ཅིག་གིས་ར་ཧ་གོ་སྟེ་ཡོད་རུང་གླིང་བཞི་པའི་གི་གཞས་ཀྱི་སྐོར་ལས་ཤེས་མི་དེ་ཅིག་ར་མེདཔ་ཨིན་མས། ཏེ་སྔར་སྲོལ་གྱི་གཞས་འདི་ཐིམ་ཕུག་རྫོང་ཁག་གི་གླིང་བཞི་རྒེད་འོག་ནང་ལུ་རྐྱབ་སྲོལ་ཡོདཔ་ཨིན་རུང་ད་རེས་ཉམས་འགྱོ་ནི་གུ་ཐུག་སྟེ་ཡོདཔ་ཨིན་མས། མ་གཞི་ཧེ་མ་འབད་བ་ཅིན་གཞས་རིགས་རྣམ་པ་མ་འདྲཝ་13་རྐྱབ་སྲོལ་ཡོད་རུང་ད་རེས་གླིང་བཞི་ལུ་གཞས་དགོ་དགོ་པའི་གི་གནས་སྟངས་དང་ས་གོ་ཉུང་སུ་ཅིག་ར་འབདཝ་ལས་བརྟེན་ཏེ་གཞས་རྣམ་པ་དྲུག་ཙམ་ཅིག་རྐྱབ་ཚུགས་དོ་ཡོདཔ་ཨིན་མས། གླིང་བཞི་པའི་གཞས་འདི་ཚུ་མི་སྡེ་ནང་དུས་སྟོན་ཚུ་དང་གཞན་ལས་རིམ་ཚུ་གི་སྐབས་སྤྱན་འབུལ་ཞུ་དོ་ཡོདཔ་ད་ཁ་ཙ་ཁ་ཉིནམ་གླིང་བཞི་རྫོང་རབ་གནས་གནང་ས་ལུ་ཡང་སྤྱན་འབུལ་ཞུ་ནུག། ཏེ་གླིང་བཞི་ལུ་སྡོད་མི་ཚུ་དང་འཁྲིལཝ་ད་གཞས་འདི་རྒྱལ་ཁབ་ནང་གི་ལམ་སྲོལ་རྙིང་ཤོས་ཅིག་སྦེ་བརྩིཝ་ཨིནམ་ད་དེ་ཡང་ཞབས་དྲུང་རིན་པོ་ཆེ་འབྲུག་ལུ་བྱོན་པའི་སྒང་ལས་འདུག་ཟེར་ཨིན་མས། ད་རུང་ཁོང་གིས་བཤད་མི་ནང་གཞས་འདི་གི་གྱོན་ཆས་ཚུ་ཡང་དེ་སྒང་ཞབས་དྲུང་རིན་པོ་ཆེའི་གསུང་རྒྱབ་ཀྱི་གྱོན་ཆས་ཚུ་ལས་ལྟ་དྲངས་ཏེ་བཟོ་ནུག་ཟེར་ཨིན་མས། ཏེ་ད་རེས་གཞས་འདི་ཚུ་རིམ་གྱིས་སྦེ་ཉམས་འགྱོ་དོ་ཡོདཔ་ལས་གླིང་བཞི་གི་མི་སེར་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་གཞས་མི་ཉམས་རྒྱུན་སྐྱོང་སྦེ་བཞག་ནིའི་དོན་ལུ་ཉམས་སྲུང་གི་ལཱ་ཚུ་འབད་དགོ་པའི་ཞུ་བ་འབདཝ་ཨིན་མས། ཨ་ནི་ལམ་སྲོལ་འདི་ད་ལོ་གཅིག་བ་གཅིག་མངམ་སྦེ་ལག་ལེན་འཐབ་དགོཔ་ད་ཏེ་ང་བཅས་ཨ་ལུ་ཚུ་ན་གཞོན་འདི་ཚུ་གིས་མི་ཤེས་ཟེར་མནོ་བའི་ཚ་གྱང་སྦོམ་སྦེ་ར་འདུག་ལགས། རོགས་དང་ཕམ་འདི་ཚུ་གིས་བརྩམས་མི་གཞས་འདི་ཏེ་ང་བཅས་ཀྱིས་མི་ཤེས་པས། ད་རུང་ང་བཅས་འོག་ལས་ཀྱི་ལམ་སྲོལ་བདག་འཛིན་འབད་མི་འདི་ཚུ་གིས་མི་ཤེས་ཟེར་མནོ་བའི་ཚ་གྱང་སྦོམ་སྦེ་ར་ལངམ་མས་ལགས། ཏེ་གཞས་ར་13་ནང་ལས་ཏེ་ད་ང་བཅས་ཀྱིས་ཆུང་ཀུ་སྦེ་སྡོད་འབད་རུང་ཨང་རྒས་འདི་ཚུ་གིས་འཐེན་མི་སྐབས་ལུ་ང་བཅས་ལོ་ན་ཆུང་སོང་། ཏེ་ད་རེས་ནངས་པ་བཟུམ་སྦེ་ཨ་ནི་གོ་སྐབས་ཨ་ནི་བཟུམ་ཅིག་ཧེ་མ་མེད་པའི་སྒང་ལས་ཏེ་ང་བཅས་ཀྱིས་ཡམ་ཡོམ་སྦེ་བཞག་ཞིནམ་ལས་ཏེ་གཞས་ར་13་ག་ར་ཏེ་ཚངམ་སྦེ་ང་བཅས་ཀྱིས་ཏེ་བརྗེད་སོང་ནུག་ཟེར་ཞུ་དོ་ལགས། ཏེ་མེན་ཅིག་ག་ཡང་མེད་པས། ཨ་ཙི་རེ་དང་ཕུ་ཕམ་འདི་ཚུ་གིས་ཨ་ཙི་རེ་ཨ་ནི་འབདཝ་འདི་ང་བཅས་ཀྱིས་ཨ་ཙི་རེ་སྦྱང་བ་འབད་ས་ལགས། འབད་ནི་འདི་དེ་འབད་རུང་ཨིན་རུང་ཨ་ཙི་ཅིག་ཏེ་མེན་མེད་པ་ཅིན་མི་ཤེས་པས་ལགས། ཚིག་འདི་ཚུ་ཁོང་ཡང་འབྲི་མི་ཚུགས་པས་ལགས། ཨིན་རུང་གླིང་བཞི་གི་མི་སེར་དག་པ་ཅིག་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་རྒྱལ་འཛིན་ལ་ཁའི་དུས་སྟོན་དང་ཇོ་མོ་ལྷ་རི་གི་དུས་སྟོན་གཉིས་འགོ་བཙུགས་མི་འདི་གིས་ཁོང་གི་ལམ་སྲོལ་ཉམས་གསོ་འབད་ནི་ལུ་ཕན་ཐོགས་ཡི་ཟེར་བཤད་ཅི། ཏེ་ང་བཅས་གཞས་འདི་ཏེ་ད་ངོ་མ་འདི་ར་ཏེ་ཨ་ནི་ང་བཅས་མཐུ་སྟོབས་དང་རྐྱབ་ཨིན་ལགས། ཏེ་དེ་ལས་ང་བཅས་ནཱ་དགའ་ལྡན་འབད་ས་ཕར་ང་བཅས་ལེ་ཡ་ལུ་ཏེ་རྐྱབ་པར་འགྱོ་ནི་ཡོད་ལགས། ཏེ་དེ་ལས་ང་བཅས་ཕར་སུའི་ལུགས་སྲོལ་རྒེད་འོག་ནང་ཡང་རྐྱབ་པར་འགྱོ་ནི་ཡོད་ལགས། ཏེ་ད་ན་གཞོན་འདི་ཚུ་གིས་ཏེ་ཧེ་མ་འདི་ཏེ་ད་ཨ་ཙི་ཅིག་ཉམས་སོང་ས་ཅིག་ཡར་སོང་ལགས། ཏེ་ད་ད་རེས་ནངས་པ་ང་བཅས་ར་རྒྱལ་ཁབ་ཡར་རྒྱས་འགྱོ་དང་བསྟུན་ཏེ་གིས་སྦེ་ཏེ་ན་གཞོན་འདི་ཚུ་གིས་སྤྲོ་བ་བསྐྱེད་མི་གནམ་མེད་ས་མེད་ཡོད་ལགས། ད་ང་བཅས་ར་ན་གཞོན་འདི་ཚུ་གིས་ག་ཅི་ལས་འབད་རུང་སྤྲོ་བ་བསྐྱེད། ཏེ་གླིང་བཞི་རྒཔོ་གིས་སླབ་མི་ནང་ད་རེས་རྒེད་འོག་འདི་ནང་གཞས་རིགས་ལྷམ་13་ཡོད་མི་འདི་འགོ་ལས་མཇུག་ཚུན་ཚོད་ཁོང་ལས་ཆོག་མི་ག་ཡང་མེད་ཟེར་ཨིན་མས། ཏེ་ད་ལོ་ཡོདཔ་ཅིག་10་11་དེ་ཅིག་གི་དེ་ཅིག་ཡར་སོ་ཡི་ལགས། ད་ང་བཅས་ད་ལྟོ་ཨ་ཙི་རེ་ཤེས་མི་འདི་ཏེ་ད་ང་བཅས་ཀྱིས་གནམ་མེད་ས་མེད་ཏེ་ད་ལེགས་ཤོམ་སྦེ་ར་བདག་འཛིན་འཐབ། ཏེ་ད་ཤེས་མི་འདི་ཚུ་གིས་འབད་ས་ཅིག་རུང་ཡང་ད་རྒན་ཤོས་ཨ་ཙི་རེ་གི་འདི་ཚུ་གིས་གཞོནམ་འདི་ཚུ་ལུ་ཡང་བཅའ་མར་གཏོགས་བཅུག་འབད་ཞིནམ་ལས་ཏེ་ད་ང་བཅས་ཀྱིས་ད་དང་ཕུ་དུས་ཕུ་གི་གཞས་ངོ་མ་འདི་ཚུ་འདི་ཏེ་ད་ག་ར་ཉམས་སོ་ཡི་ཟེར་ཞུ་ནི་ལགས། ད་ཡན་ལག་དུམ་གྲ་ཅིག་ཏེ་ད་ཡོདཔ་ཅིག་ཨ་ཙི་རེ་ཤེས་མི་ཆ་ཁྱབ་འདི་ཏེ་ད་ང་བཅས་ར་ང་རའི་ཁ་ཐུག་ལས་འབད་བ་ཅིན་ཏེ་ད་ཉམས་མ་བཅུག་པར་འབད་ཞིནམ་ལས་ཏེ་མ་དངུལ་རེ་ང་བཅས་ཀྱིས་བཟོ་འབད་ཞིནམ་ལས་ཏེ་ཨ་ཙི་རེ་ཏེ་སྦྱང་བ་རེ་བྱིན་ནི་གི་ཏེ་ད་ཨ་ནི་བཟུམ་མའི་གི་ལས་རིམ་འདི་ཚུ་ཡང་ད་ནཱ་ལས་ཕར་ང་བཅས་འཆར་གཞི་འདི་ཚུ་ནང་ཡང་བཙུགས་བཞག་ཡི་ཟེར། ཨིན་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་གླིང་བཞི་པའི་གཞས་འདི་ཉམས་སྲུང་འབད་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་གླིང་བཞི་གི་ཏེ་གཞས་རིགས་13་འདི་ཏེ་ང་བཅས་ཞིབ་འཚོལ་འབད་ནི་སྦེ་ཏེ་ང་བཅས་མ་དངུལ་འདི་ཚུ་ཡང་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཞལ་བཞེས་13་གྱི་ནང་ལས་ཏེ་དང་པ་འདི་ང་བཅས་ཀྱི་ཀྲོང་གསར་རྫོང་ཁག་ཨིན། དེ་ལས་གཉིས་པ་ནང་ལུ་མགར་ས་རྫོང་ཁག་གི་ཏེ་ཞིབ་འཚོལ་འབད་ནི་སྦེ། ཏེ་དེ་ལས་གསུམ་པ་ང་བཅས་ཀྱི་ཏེ་ང་བཅས་ཀྱི་རྩིས་ལོ་གསུམ་པ་འདི་ནང་ལུ་འབད་བ་ཅིན་ཏེ་གླིང་བཞི་གི་ཏེ་གཞས་རིགས་འདི་ཚུ་ཏེ་ང་བཅས་ཞིབ་འཚོལ་འབད་ནི་སྦེ་ཏེ་འཆར་གཞི་དེ་སྦེ་ཡོད་ཟེར་ཞུ་ནི་ལགས། ད་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་འདི་ནང་ད་རེས་གླིང་བཞི་གི་གཞས་ལྷམ་གསུམ་རྐྱབ་སྲོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གླིང་བཞི་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཉིན་ལྟར་བཞིན་དུ་མི་སྡེ་བརྡ་བརྒྱུད་སྤྱོད་མི་གི་གྱངས་ཁ་ཡར་སེང་འགྱོ་མི་དང་བསྟུན་ཏེ་ཡོངས་འབྲེལ་གྱི་རིགས་ནང་དོན་ཚུ་སྤྱོད་ནི་དེ་ཡང་བཀག་མ་ཚུགས་པའི་གི་གནས་སྟངས་ཅིག་གུ་ལྷོད་ཡོདཔ་ཨིན། ཏེ་རྒྱལ་ཁབ་གཞན་མི་ལེ་ཤ་ཅིག་ནང་བཟུམ་སྦེ་ར་འབྲུག་ལུ་ཡང་ཡོངས་འབྲེལ་ལུ་བརྟེན་པའི་གི་སྟབས་མ་བདེཝ་ཚུ་མང་སུ་མང་སུ་ཐོན་དོ་ཡོདཔ་ད་དེ་གི་ནང་ལས་ཡང་ཡོངས་འབྲེལ་ནང་སྦེ་བང་བཙོང་ནི་དེ་ཉེན་ཁ་ཆེ་སུ་སྦེ་ཐོན་ཡོདཔ་ཨིན་མས། སྙན་ཞུ་དེ་ནང་ལུ་ཡོངས་འབྲེལ་ནང་སྦེ་བང་བཙོང་མི་ལུ་བརྟེན་ཏེ་གནོད་པ་ག་ཅི་བཟུམ་ར་ཡོདཔ་ཨིན་ན་དང་ད་རེས་དེ་ཚུ་ལྟ་རྟོག་འབད་ནི་གི་དོན་ལས་སྲིད་བྱུས་དང་ཁྲིམས་ལུགས་ག་ཅི་བཟུམ་ར་ཡོདཔ་ཨིན་ན་དེ་ལས་མི་སྡེ་བརྡ་བརྒྱུད་ལག་ལེན་འཐབ་ནི་གི་ཐད་ལུ་ཞབས་ཏོག་བྱིན་མི་ལས་སྡེ་ཚུ་གི་ལཱ་འགན་དང་མི་ངོམ་རང་རང་སོ་སོ་གི་འགན་ཁུར་ཚུ་གི་སྐོར་ལས་ཕུལ་ནི་ཨིནམ་ལས་དེ་ཚུ་གི་སྐོར་ལས་ཁ་གསལ་སྦེ་ཆུ་ཚོད་8་ཀྱི་གནས་ཚུལ་ནང་ལུ་ཞུ་གེ། དགེ་ལེགས་ཕུག་ཁྲོམ་སྡེ་གི་བསམ་གྲུབ་གླིང་འདེམས་ཁོངས་ནང་ལུ་གླངམོ་ཆེ་ཅིག་གིས་སྐྱེས་ལོ་72ལང་མི་ཕོ་སྐྱེས་ཅིག་གུ་ལུ་གནོདཔ་བཀལ་ཏེ་ཡོདཔ་ཨིན་མས། རྐྱེན་ངན་དེ་ཡང་ད་ཚོ་དྲོ་པ་ཆུ་ཚོད་ཕྱེད་དང་དགུ་དེ་ཅིག་ཁར་ལུ་ཕོ་སྐྱེས་དེ་ཁོ་ར་གི་ནོར་ཚུ་བདའ་སྟེ་ནགས་ཚལ་ནང་ལུ་བསྐྱལ་བར་འགྱོ་བའི་སྒང་བྱུང་ཡོདཔ་ཨིན་མས། ཏེ་ཕོ་སྐྱེས་དེ་གི་གཟུགས་གཡས་ཁ་ཐུག་གི་རྩིབ་སྒྲོ་ལེ་ཤ་ཅིག་བཅག་སྟེ་ཡོདཔ་ལས་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་བསྐྱལ་ཡོདཔ་ཨིན་མས། དྲུང་འཚོ་ཚུ་གིས་སླབ་མི་ནང་ལུ་ནདཔ་དེ་འཚུབ་དྲགས་སྦེ་མི་བསད་ཨིན་རུང་དུས་ཡུན་ཆུ་ཚོད་24གི་རིང་ལུ་ལྟ་རྟོག་འབད་དེ་བཞག་འོང་ཟེར་བཤད་ཅི། ད་རྒྱལ་སྤྱི་གི་གནས་ཚུལ་ཅིག་ཞུ་བ་ཅིན་ཡུ་ཨེསི་གི་བཙག་འཐུ་ནང་ལུ་ཌོ་ནལ་ཊརམཕ་གྱིས་ཀ་མ་ལ་ཧེ་རིསི་ལས་རྒྱལ་ཁ་ཐོབ་ཡོདཔ་སྦེ་གསལ་བསྒྲགས་འབད་ཡོདཔ་ཨིན། ཏེ་སྐྱེས་ལོ་78ལང་མི་ཧེ་མ་གི་ཡུ་ཨེསི་གི་སྲིད་འཛིན་ཌོ་ནལ་ཊརམཕ་གྱིས་འདེམས་ཁྲི་270ལྷགཔ་ཅིག་ཐོབ་པའི་གི་ཤུལ་རྒྱབ་སྐྱོར་འབད་མི་ཚུ་ལུ་གསལ་བཤད་འབད་ཡོདཔ་ཨིན་མས། This will truly be the golden age of America. That's what we have to have. ཌོ་ནལ་ཊརམཕ་གྱིས་རྒྱབ་སྐྱོར་འབད་མི་ཚུ་ལུ་གསལ་བཤད་འབད་བའི་སྐབས་ཡུ་ཨེསི་གི་དོན་ལུ་དུས་སྐབས་གསརཔ་ཅིག་འགོ་བཙུགས་འོང་ཟེར་ཨིནམ་ད་ཝིས་ཀོན་སིན་གྱི་འདེམས་ཁྲི་རྒྱལ་བའི་སྒང་ལས་སྲིད་འཛིན་ཐོབ་ནིའི་དོན་ལུ་འདེམས་ཁྲི་270ཐོབ་དགོཔ་ཡོད་མི་དེ་གྲུབ་ཡོདཔ་ཨིན་མས། ཏེ་རོའི་ཊརསི་དང་འཁྲིལ་བ་ཅིན་ཁོང་གིས་བསམ་འཆར་བཀོད་ནིའི་ལས་རིམ་ཅིག་འགོ་འདྲེན་འཐབ་པའི་སྐབས་ཚོགས་རྒྱན་བཙུགས་མི་ཚུ་གིས་ལཱ་གཡོག་དང་དཔལ་འབྱོར་གནས་སྟངས་ཚུ་དཀའ་ངལ་ཆེ་ཤོས་ཨིནམ་སྦེ་བཤད་ཅི་ཟེར་ཨིན་མས། ཨ་མེ་རི་ཀ་གི་མི་ཚུ་བཟའ་འཐུང་དང་ཅ་ཆས་ཀྱི་གོང་མཐོ་སུ་སྦེ་ཡོད་མི་དང་ལཱ་གཡོག་ཉུང་སུ་ཅིག་ལས་བརྒལ་མེད་མི་ལུ་བུང་སྐམ་སྟེ་ཡོདཔ་ཨིན་མས། དེ་གི་ཁ་ཉེན་མང་ཤོས་ཅིག་སྲིད་འཛིན་ཇོ་བའི་ཌེན་གྱི་བདག་སྐྱོང་ལུ་བཀལ་དོ་ཡོདཔ་ད་ཚོགས་རྒྱན་བཙུགས་མི་མང་ཤོས་ཅིག་གིས་དཀའ་ངལ་ཚུ་སེལ་ནི་གི་ཐད་ཁར་ཀ་མ་ལ་ཧེ་རིསི་བ་ཌོ་ནལ་ཊརམཕ་ལུ་བློ་གཏད་ཅི་ཟེར་ཨིན་མས། ཌོ་ནལ་ཊརམཕ་འདི་སྲིད་འཛིན་གྱི་འདེམས་ངོ་བཙག་འཐུ་གྲུབ་མི་རྒན་ཤོས་ཅིག་ཨིན་མས། སྲིད་འཛིན་གྱི་འདེམས་ངོ་ཀ་མ་ལ་ཧེ་རིསི་གིས་མོ་རའི་རྒྱབ་སྐྱོར་འབད་མི་ཚུ་ལུ་གསལ་བཤད་འདི་ནངས་པ་བཏང་ནི་བཟུམ་ཅིག་ཡོདཔ་ཨིན་མས། ག་དེམ་ཅིག་སྦེ་ཀ་མ་ལ་ཧེ་རིསི་འདི་བཙག་འཐུ་གྲུབ་གྲུབ་འབད་བ་ཅིན་སྲིད་འཛིན་ཨམ་སྲུ་འགོ་དང་པ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཐིམ་ཕུག་རྫོང་ཁག་གླིང་བཞི་རྒེད་འོག་ནང་ལུ་གླིང་བཞི་པའི་གི་གཞས་རྐྱབ་ས་ཡོད་མི་དེ་ཉམས་འགྱོ་དོ་ཡོདཔ་ལས་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་ཉམས་སྲུང་འབད་ནི་གི་ལཱ་འགོ་འདུག། ཡུ་ཨེསི་གི་བཙག་འཐུ་ནང་ལུ་ཌོ་ནལ་ཊརམཕ་གྱིས་ཀ་མ་ལ་ཧེ་རིསི་ལས་རྒྱལ་ཁ་ཐོབ་ཡོདཔ་སྦེ་གསལ་བསྒྲགས་འབད་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྡོད་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་9པའི་ཚེས་6གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་སྟེ་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་7གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ཌོ་ཀུ་མེནཊ་མེ་ནེཇ་མེནཊ་སིས་ཊམ་བཟོ་བཀོད་དང་གསར་བཟོ་གི་ནང་ལུ་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་སྤྱི་ཟླ་11པའི་སྤྱི་ཚེས་8ཀྱི་ཉིནམ་ཆུ་ཚོད་2:30ལུ་ཡོངས་འབྲེལ་གྱི་ཐོག་ལས་རིན་བསྡུར་འདི་དང་འབྲེལ་བའི་སྔོན་འགྲོའི་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་གི་དོན་ལུ་ཡོངས་འབྲེལ་གྱི་འབྲེལ་མཐུད་དེ་ཡང་དབང་འཛིན་གྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་བཞག་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་177-3426དེ་ལས་ཐད་ཀར་ཨང་126ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་རང་འགྱོ་དགོ་མནོ་སའི་ས་གོ་ཚུ་ནང་ལྟ་སྐོར་དང་ཡང་ན་སྐྱིད་ཉམས་ལྡན་པའི་ངལ་གསོ་ཚུ་ནང་བྱོན་ནི་གི་ཐུགས་འདོད་ཡོད་པ་ཅིན་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་འཆར་སྒོ་www.bhutanairlines.bt ནང་ལུ་ཡོད་པའི་བཀྲ་ཤིས་མཁའ་འགྲུལ་གྱིས་འཕུར་འགྲུལ་འབད་དོ་ཡོད་པའི་ས་གོ་ཚུ་ནང་གདམ་ཁ་རྐྱབ་གནང་ཟེར་ཨིན་མས། དེ་དང་གཅིག་ཁར་གནམ་གྲུའི་ཤོག་འཛིན་བདག་བཟུང་འབད་བའི་སྐབས་ལུ་འབྲེལ་ཡོད་ཡོངས་ཀྱིས་སི་པེ་ཤལ་ཀོཌ་ལག་ལེན་འཐབ་ཐོག་ལས་མ་དངུལ་ཆུད་ཟོས་འགྱོ་ནི་ལས་བཀག་ཚུགས་ནི་ཨིན་མས། དེ་འབདཝ་ལས་འབྲུག་མིའི་སྤྲོ་བ་དང་དང་འདོད་ཡོད་མི་ཚུ་གིས་ད་ལྟོ་ལས་གོ་སྐབས་འདི་ལེན་གནང་ཟེར་ཨིན་མས། རང་ཟླ་དགུ་པའི་ཚེས་10ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་གྱི་ངལ་གསོ་དང་བསྟུན་མི་དབང་མཆོག་གིས་གཞི་བཙུགས་གནང་ཡོད་པའི་ཐིམ་ཕུག་བདེ་ཆེན་ཕུག་གི་ཚེས་10ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ཐུགས་སྨོན་གནང་ནི་དང་འབྲེལ་ཚེས་10མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་9:30ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱི་སེལ་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱི་སེལ་འབྲུག་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་50000སྦེ་གནམ་གྲུའི་ནང་ལུ་སྦེ་སྤྱི་ཟླ་12པའི་སྤྱི་ཚེས་22ལས་སྤྱི་ཟླ་དང་པའི་སྤྱི་ཚེས་2ཚུན་ཚོད་ཉིན་གྲངས་12ཀྱི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ལུམ་བི་ནི་དང་རྡོ་རྗེ་གདན་ཝཱ་ར་ཎ་སི་དང་མཉན་ཡོད་ཡངས་པ་ཅན་དང་རྩྭ་མཆོག་གྲོང་དེ་ལས་བྱ་རྒོད་ཕུང་པོའི་རི་མཆོད་རྟེན་རྣམ་དག་དྲུང་དང་ལྷ་བབས་ཀྱི་གནས་ཚུ་མཇལ་ཚུགས་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་6ལས་ཉིན་གྲངས་11གི་རིང་འཐུས་དངུལ་ཀྲམ་50000སྦེ་ནེ་པཱལ་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། གཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་ཨོསི་ཊྲེ་ལི་ཡན་ཨེ་ཌུ་ཀེ་ཤཱན་ཌེ་ཟེར་སྤྱི་ཟླ་11པའི་ཚེས་16ལུ་ཉིན་མ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། ཨེ་ཝི་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་འཐུས་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་འཐུས་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འགྲུལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17772052དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་དང་སྤྱི་ཚེས་3ལུ་བཱསི་ཀྱི་ཐོག་ལས་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་11གི་རིང་བཱསི་ཀྱི་ཐོག་ལས་དང་སྤྱི་ཟླ་དང་པའི་སྤྱི་ཚེས་7ལས་གནམ་གྲུའི་ནང་ལུ་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་176-1135དང་ཕུན་ཚོགས་དབངམོ་དང་གཅིག་ཁར་7747779། དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234་ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཨོ་རོང་གསང་སྔགས་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཏེ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་བཅུ་འདི་རང་ཟླ་དགུ་པའི་ཚེས་8ལས་10་སྤྱི་ཟླ་11པའི་སྤྱི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་ཚངས་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་དེ་ལས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཐོག་པད་གླིང་གཏེར་ཆོས་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ག་ར་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་དགུ་པའི་ཚེས་9ལས་11་སྤྱི་ཟླ་11པའི་སྤྱི་ཚེས་10ལས་12ཚུན་འབྲུག་མི་འགྱུར་བདེ་ཆེན་རྫོང་ནང་ལུ་གནང་ནི་ཨིནམ་ལས་ས་གནས་གཞུང་དང་འབྲེལ་ཡོད་ཡིག་ཚང་ཡོངས་ཀྱིས་དེ་བཞིན་དང་ལེན་མཛད་གནང་ཟེར་ཞུ་བ་འབདཝ་ཨིན་མས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་གི་འོག་ལུ་ཏེ་ང་བཅས་ར་ནཱ་The Happiness Farm ཟེར་མི་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་ཡང་མར་ང་བཅས་ར་ཏེ་ཆུ་ཟོམ་ལས་སྦེ་འབད་བ་ཅིན་ཏེ་ཀི་ལོ་མི་ཊར་6དེ་ཅིག་ལུ་ཏེ་འོང་བའི་གི་སྐབས་ལུ་ཏེ་ད་རིས་ནཱ་The Happiness Farm ནང་ལུ་ཏེ་ལྷོདཔ་ཨིན་མས་ཟེར་ཞུ་ནི་ལགས། ཏེ་ད་རིས་ནཱ་ཧེ་པི་ནེསི་གི་ཕཱརམ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་སོ་ནམ་གྱི་ལཱ་འདི་ཚུ་ཤུགས་སྦེ་ར་ཏེ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་ཏེ་ཇ་པཱན་ལས་ཐོན་མི་གི་ཏེ་ཇ་པ་ནིསི་གི་ད་ལི་ཨིན་མས། དེ་ལས་ཇ་པ་ནིསི་གི་ཨེ་པཱལ་ཨིན་མས། དེ་ལས་ཏེ་དེ་བཟུམ་སྦེ་ཇ་པ་ནིསི་གི་ཏེ་རྟ་མགོ་ཏེ་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་གི་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ཨ་ནི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ད་སོ་ནམ་རང་མགོ་རང་འདྲོངས་བཟོ་དགོ་པ་ཅིན་ད་ང་བཅས་ར་སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པ་ཅིན་ཨ་ནི་བཟུམ་མའི་གི་ཏེ་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་དེ་གི་སྦེ་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་དགོ་པ་ཅིན་ཏེ་འདི་ཚུ་ཕྱག་ལཱ་མཛད་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ང་བཅས་ར་The Happiness Farm ནང་ལུ་ཏེ་ཨ་ནི་བཟུམ་མའི་གི་ཏེ་སོ་ནམ་གྱི་ཏེ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་བཙུགས་ཏེ་གི་སྦེ་ཏེ་ལཱ་འབད་མི་འདི་ཏེ་ད་རིས་ཏེ་སྦྱིན་བདག་འབད་རུང་ཏེ་འདི་ནང་ལུ་ཏེ་གཞི་བཙུགས་འབད་མི་འབད་རུང་ཏེ་རྡོ་རྗེ་ཏེ་ཁོ་གིས་སྦེ་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ཨ་ནི་བཟུམ་མའི་གི་ས་གོ་ནང་ལུ་ད་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་ཤིང་འབྲས་འདི་ཚུ་ཏེ་ནཱ་བཙུགས་གཞི་བཙུགས་འབད་འབདཝ་ད་ལུ་དང་པ་དང་པ་ར་ཁྱེད་ཀྱིས་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ད་ཨ་ནི་བཟུམ་མའི་གི་ལཱ་ཅིག་འབད་དགོ་པས་ཟེར་ག་དེ་སྦེ་མནོ་བསམ་ཅིག་བཏང་སྦེ་འགོ་བཙུགས་ཡི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ཨ་ནི་ང་བཅས་ཀྱི་ད་ཧེ་པི་ནེསི་ཕཱརམ་ཟེར་ཨ་ནི་ཤིང་ཏོག་ད་ནཱ་གིས་གསུངས་མི་གི་ཨ་ནི་རིགས་གསུམ་འདི་དང་ལྷག་སྦེ་ད་རུང་གཞན་མི་ཡོད། དེ་འབདཝ་ཁག་ཆེ་ཤོས་འདི་ར་ཨ་ནི་གསུམ་ཨིན་ལགས། ད་འགོ་བཙུགས་དགོ་མི་འདི་ང་བཅས་ར་གི་དམིགས་ཡུལ་ནང་ལས་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་མགོ་རང་འདྲོངས་ཟེར་ཏེ་ཡར་ལས་འདི་བཀའ་འདི་མ་བཏུབ་བཏུབ་སྦེ་འདུག་ལགས། སྲིད་བྱུས་འདི་ལེགས་ཤོམ་སྦེ་ར་འདུག། ཏེ་ཨ་ནི་བཟུམ་སྦེ་གི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལོ་རེ་གི་ང་བཅས་ར་རྩིས་ཕབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་ནང་ལུ་ཨ་ནི་མ་ཐོན་མི་གི་ཕྱི་རྒྱལ་ལས་གནམ་མེད་ས་མེད་ཉོ་ཚོང་ཚོང་འབྲེལ་གནམ་མེད་ས་མེད་སྦོམ་འཐབ། ཕྱི་ཁ་ལས་ཀྱི་ནང་འདྲེན་གནམ་མེད་ས་མེད་ནང་འདྲེན་སྦོམ་སྦེ་ར་འབད་དེ་མས་ལགས། ཏེ་ནང་འདྲེན་ཨ་ནི་བཟུམ་སྦེ་འབདཝ་ད་ལུ་ཏེ་དེ་ནང་ལུ་དམ་ཅིག་ལུ་གནམ་མེད་ས་མེད་སྨན་རྫས་གནམ་མེད་ས་མེད་ལཱ་ཁག་འདུག་ལགས། ང་བཅས་ར་གི་གཟུགས་ཁ་ལུ་གནོད་པའི་གི་སྨན་རྫས་དེ་ནང་ལུ་ང་བཅས་ར་རྒྱལ་ཁབ་ཀྱི་ཏི་རུ་པུ་ར་ཕྱི་ཁ་ཌོ་ལར་འབད་རུང་རུ་པི་འབད་རུང་འདྲ་གནམ་མེད་ས་མེད་འགྱོཝ་མས། ཏེ་དེ་མི་ཨ་ནི་བཟུམ་མའི་གི་ཏེ་ཨ་ཙི་ཅིག་མར་ཕབ་འབད་ནི་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་རང་གིས་ཨ་ཙི་ཅིག་ཆུང་ཀུ་ཅིག་འབད་འབད་བ་ཅིན་ཏེ་རྒྱལ་ཁབ་ལུ་ཕན་ནི་མས་དམ་ཅིག་ལུ། གཉིས་པ་ལུ་རང་ལུ་ཡང་ཕན་ཐོགས་པས་པ། རང་གི་པོ་ཀེཊ་ཟེར་སླབ་མས་སྨོ། ད་ཨ་ནི་འདི་ཡང་ཕན་པའི་ཚོར་བ་ཐོབ་པས་པ་ལགས། ཏེ་ཨ་ནི་བཟུམ་སྦེ་གི་ད་རུང་གཞན་མི་གི་ཨ་ནི་སེམས་ཤུགས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་ཚུགསཔ་ཟེར་མི་གི་ ཏེ་ཨ་ཙི་ཅིག་འགོ་ཐོག་དང་པ་འགོ་བཙུགསཔ་ད་འདི་ཨ་ཙི་ལཱ་ཁག་འདུག་ལགས། དེ་འབདཝ་ད་མི་མང་ཤོས་ཅིག་གིས་ར་ཨ་ཙི་ཅིག་ལཱ་འབད་འབད་དེ་ལས་བཀོ་བཞགཔ་མས་པ་ལགས། ཏེ་ཨ་ནི་མ་བཞག་པར་འབད་ཞིནམ་ལས་ཏེ་ཨ་ནི་བལྟ་སྦེ་ཨ་ནི་མི་འདི་གིས་འབད་དེ་མས། ད་འབདན་ང་བཅས་འགོ་བཙུགས་འབད་ནི་ཟེར། དཔྱེ་འབད་ང་བཅས་ར་ནཱ་གཡུས་ཁ་གི་ཨིན་ལགས། ཨ་ནི་ཇ་པཱན་གྱི་དྲི་ལི་འདི་འགོ་བཙུགསཔ་ད་ལུ་ག་ཡང་མེད་ལགས། ང་རྐྱངམ་ད་ཨ་ནི་ཞུ་དགོ་པས་ལགས། ད་རིས་ས་གོ་འབད་བ་ཅིན་ས་གོ་ནང་ས་གོ་ག་དེམ་ཅིག་དེ་ཅིག་གི་ནང་ལུ་ད་རིས་ཁྱོད་ཀྱིས་ད་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་ཡོདཔ་ཨིན་ན། དེ་ལས་མི་སྡེ་ནང་ལུ་ད་རིས་ཁྱོད་ཀྱིས་དཔེ་སྟོན་བཏུབ་པའི་གི་ཕྱག་ལཱ་ཅིག་མཛད་དོ་བཟུམ་ཅིག་ཚོར་ཡི་ལགས། དང་པ་ཁྱོད་ཀྱིས་བཙུགས། དེ་ལས་དེ་ནང་ལུ་འབབ་ཁུངས་རེ་ཐོབ་པའི་སྒང་ལས་ག་ར་གིས་བཙུགས་དོ་བཟུམ་མའི་གི་ཚོར་སྣང་ཅིག་བྱུང་ཡི། དེ་ཚུ་ག་དེ་སྦེ་ཨིན་ན་ལོ་རྒྱུས་ཚུ་སླབ་གནང་པ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་ང་ལོ་དགུ་བཅུ་ཐམ་དེ་ཅིག་འགྱོ་ཡི་ལགས། འགོ་བཙུགསཔ་ད་ལུ་ད་གཞན་མི་གི་ནང་མི་སེར་ཨ་ནི་གཡུས་སྒོ་གི་ནང་འདི་ནང་པུ་ར་རྣམ་རྟོག་ལངས་ཏེ་མས། ཁོང་ལ་ལུ་གིས་ང་ལུ་འདི་མ་སླབ་ཕྲང་སྦེ་སླབ་ས་གོ་ཡི། ཨ་ནི་མི་འདི་འབདན་ཏེ་ཨ་ནི་འབདན་ཏེ་ཨེ་པཱལ་བཙུགས་པ་ཅིན་ར་ཏེ་དྲི་ལི་བཙུགས་པ་ཅིན་འབདན་ཏེ་སྐྱེ་ས་སྐྱེ་འོང་། ད་ག་ཏེ་འགྱོ་མ་བཏུབ་པའི་གི་གླིང་ཨིན་ཟེར། ག་ནི་ཡང་མ་ཤེས་པའི་གི་ཨ་ནི་ཅིག་ཚོར་སྣང་ཅིག་མས། དེ་འབད་རུང་ཁྱད་མེད་ཟེར་སླབ། ད་ང་འགོ་བཙུགས་ཡི། དེ་ནང་ལས་དམ་ཅིག་འདི་ཨ་ནི་ཕྱི་ཁ་ལས་ག་ཅི་མེན་ན་ང་ར་གི་སྤུན་ཆ་གི་ནང་ན་བཟའ་ཚང་ནང་ཡང་ཁོང་གིས་ཨ་ནེམ་ཅིག་མ་བཙུགས་ཟེར། ནཱ་ང་བཅས་ནཱ་གནམ་མེད་ས་མེད་ཨ་ནི་བློ་མཐུན་ཡི་ལགས། ད་ད་རེས་ཨ་ནི་འགོ་བཙུགས་སྦེ་ད་མི་སྡེ་ནང་ལུ་ད་ཨ་ནི་ལོ་ངོ་ད་གསུམ་བཞི་ལྔ་དེ་ཅིག་ཡར་སོ་ཡི། ད་ཁོང་གིས་ང་ལུ་དཔྱེ་ད་ད་འདི་མི་ཨ་ནི་དེ་ལས་འགོ་བཙུགས་ནི་འགོ་བཙུགས་ཡི་ལགས། ཨ་ནི་བཙུགས་ནི་ཤིང་ཨ་ནི་ཇབ་ནིས་ཀྱི་གླིང་འདི། ད་ཁོང་གཞན་མི་ཨ་ནི་ཤིང་གི་ལྕངམ་ཡང་མ་ཐོབ་པར་ང་ག་ཏེ་ལས་ལེན་ཡི་ག་ང་ལུ་སླབ། ང་གིས་སྦེ་ལེན་སྦེ་ཏེ་ཁོང་ལུ་བྱིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གིས་ད་རེས་ང་གནམ་མེད་ས་མེད་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་ད་ཨ་ནི་གླིང་འདི་གིས་གནམ་མེད་ས་མེད་རྡོག་མ་བཏགས། ད་བཙོང་ནི་འགོ་བཙུགས། ཁོང་ར་ཡང་ཏེ་འོང་འབབ་ཡར་སེང་། ཁོང་མི་སེར་ཚུ་གནམ་མེད་ས་མེད་སེམས་དགའ་སྟེ་ཡོད་ལགས་ནཱ་ལུ། ད་ཁྱད་པར་ཅིག་ག་ཅི་ཚོརཝ་མས་ལགས། ད་སྤྱིར་བཏང་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་དུས་དུས་རྒྱུན་དུ་ར་ང་བཅས་ཆུང་ཀུ་སྒང་ལས་ར་མི་སེར་སོ་ནམ་པ་སྦེ་སྡོད། དེ་ལས་ལཱ་འདི་ཚུ་འབད་ཁོ་ར་གིས་འབད་མི་འདི་ཚུ་དཔྱེ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་ཏེ་གཡུས་ཁ་ལས་འབད་བཟུམ་ཅིག་འབད་བ་ཅིན་ང་བཅས་ར་ཆུ་ཁ་ཏེ་ཆུང་ཀུ་སྒང་ལས་ར་ཏེ་དེ་བཟུམ་མའི་གི་སོ་ནམ་གྱི་ཏེ་ལཱ་འབད་དེ་གིས་སྦེ་ཏེ་སྡོད་པའི་གི་ཏེ་མི་ངོམ་ཅིག་འབད་འབདཝ་ད་ལུ་ང་བཅས་ཀྱིས་ཧ་གོ་པས་པ་ལགས། ང་བཅས་ཀྱིས་ལོ་གཅིག་འདི་ནང་ལུ་ལོ་ཐོག་བཏབ་ལཱ་འབད་ཏེ་ལོ་གཅིག་ལངམ་སྦེ་རང་རྐྱངམ་ཅིག་ལངམ་སྦེ་བཟའ་སྦེ་སྡོདཔ་ཨིན་པ་ལགས། ད་ད་རེས་འབད་བའི་སྒང་ལས་ང་བཅས་ར་གི་མནོ་བསམ་བཏང་ཐངས་འདི་ཏེ་མནོ་བསམ་བཏང་ཐངས་ཡང་ང་བཅས་ར་གིས་རྒྱ་སྦོམ་སྦེ་བཏང་ལཱ་འབད་ཐངས་ཡང་རྒྱ་སྦོམ་སྦེ་འབད་བའི་སྒང་ལས་སྤྱིར་བཏང་འདི་གིས་རྒྱལ་ཁབ་ཀྱི་སྲིད་བྱུས་ལུ་ཡང་ཕན་ཐོགས། ང་བཅས་ར་གིས་ཏེ་མ་འོངས་པ་ནང་ལུ་ཤུལ་ལས་གོ་ལེ་གོ་ལེ་སྦེ་འདི་ནང་ལུ་ཕྱི་ཁ་ལུ་ཡང་ཕྱིར་ཚོང་རེ་འབད་ཚུགས་པ་ཅིན་དེ་ལས་ང་བཅས་ར་གི་ཕྱི་གི་རྒྱལ་སྤྱི་གི་གནས་ཚད་ནང་ཡང་ཏེ་ཚོང་འབྲེལ་གྱི་འདི་ནང་ལུ་འབད་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་ག་དེ་སྦེ་ཅིག་མནོ་བསམ་བཏང་དོ་ལགས། ལགས། ད་ཨ་ནི་ང་བཅས་ར་གི་ལཱ་འབདཝ་ད་ལུ་འདི་སོ་ནམ་གྱི་ལཱ་འདི་མ་པ་ད་ད་ལྟོ་ཨ་ནི་ནཱ་བུ་ཚུ་གཟིགསཔ་ད་ལུ་བརྒྱ་ཆ་གཅིག་གནམ་མེད་ས་མེད་ལེགས་ཤོམ་སྦེ་ཏེ་གཟིགས་དོ་བཟུམ་སྦེ་གི་ཏེ་ཨ་ནི་འཇམ་ཏོང་ཏོ་འདི་མེད་ལགས། གནམ་མེད་ས་མེད་དཀའ་ངལ་འདི་སྦོམ་སྦེ་ཡོད། དེ་འབདཝ་ད་ལུ་ང་བཅས་ར་གིས་སེམས་ཤུགས་བསྐྱེད་དེ་ལཱ་འབད་ར་འབད་བ་ཅིན་ཏེ་གོ་སྐབས་འདི་གནམ་མེད་ས་མེད་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་རེས་ཁོང་གི་ཁ་ཐུག་ལས་ག་དེ་སྦེ་གཞི་བཙུགས་འབད་དེ་གིས་སྦེ་འདི་ཚུ་ཏེ་ལཱ་འབད་བའི་གི་ནམ་དུས་ལུ་འབད་རུང་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་ཏེ་ང་གིས་དྲི་ལན་འབད་ཚར་ཡི་ལགས། ད་ནཱ་ལུ་ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ནཱ་ཏེ་ལས་རིམ་ཅིག་བཟོ་བར་འོང་། འདི་དང་འཁྲིལ་ཏེ་གིས་སྦེ་ད་ལྟོ་ནཱ་ཏེ་སྦྱིན་བདག་རྡོ་རྗེ་ཁོ་ར་གིས་སླབ་དོ་བཟུམ་སྦེ་ཨིན་ལགས། ད་མ་འགྲིག་པའི་གི་རྟེན་འབྲེལ་འགྲིག་འགྲིགཔ་བཟུམ་ཅིག་སྦེ་ད་རིས་ཏེ་འོ་ཕྱི་ཁ་ལས་ཡང་ཏེ་ད་རིས་ང་བཅས་ར་གི་འབྲུག་ཏེ་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འབད་རུང་ད་ད་རིས་ཁོ་ར་ནཱ་ལུ་ཏེ་ཤིང་འབྲས་ཀྱི་རིགས་འདི་ཚུ་མ་འདྲཝ་ལེ་ཤ་ཅིག་ར་འདུག་ཟེར་མནོ་སྟེ་གིས་སྦེ་ད་ད་ལས་ཕར་ཁོང་གི་ཁ་ཐུག་ལས་འབད་རུང་འདི་ཚུ་ཏེ་ཁོང་གིས་ཉོ་འབག་སྟེ་གིས་སྦེ་ཁོང་ར་གི་ཁ་ཐུག་ལས་འབད་རུང་བཙོང་ནི་གི་འཆར་གཞི་དང་དེ་ལས་ཏེ་རང་བཞིན་ལས་བརྟེན་པའི་གི་ཏེ་ང་བཅས་ར་སྨན་རྫས་ཀྱི་རིགས་ག་ནི་ཡང་མེད་པར་རང་བཞིན་གྱི་ཐོན་ཁུངས་ཀྱི་ད་ང་བཅས་ར་གི་ཤིང་འབྲས་འདི་ཚུ་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཁོང་དང་གཅིག་ཁར་ལུ་ཏེ་ངེའི་ཆ་རོགས་ཕུན་ཚོགས་ཀྱིས་སྦེ་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ལགས་སོ། ད་རིས་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ང་བཅས་ནཱ་ལས་རིམ་བཟོ་ས་གི་ས་གོ་ནང་ལུ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་པདྨ་བདེ་སྐྱིད་ནཱ་བྱོན་ཏེ་གིས་སྦེ་འདུག་ཟེར། ག་དེམ་ཅིག་སྦེ་བྱོན་ཡི་ག་ཅི་དང་པ་ར་ཨ་ནི་ཅིག། ལགས་སོ། བཀའ་དྲིན་ཆེ་ལགས། ང་བཅས་ནཱ་ལུ་ང་བཅས་ད་ནཱ་འབྲུག་རྒྱལ་ཁབ་ནང་ལུ་གནམ་ག་ནི་བ་ཁག་ཆེ་བའི་གི་ལས་འགུལ་ཅིག་མི་དབང་མངའ་བདག་རིན་པོ་ཆེ་གིས་བརྩམས་བཞག་མི་གི་ལས་འགུལ་རྒྱལ་སྲུང་ཟེར་མི་འདི་ནང་ལུ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ག་ར་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གོ་སྐབས་དང་འབྲེལ་ཏེ་གིས་སྦེ་ཏེ་ད་རིས་ནཱ་ལུ་འོང་དགོ་མི་འདི་ང་བཅས་ཨེ་པཱལ་དང་ལི་ནཱ་ཧེ་པི་ནེསི་ཕཱརམ་ནང་ལས་ལེན་ནི་སྦེ། དེ་ཚེ་གཅིག་ཁར་ལུ་ང་བཅས་མཚན་རྟགས་ཅིག་བཀོད་སྦེ་ད་རིས་ཨ་ནི་ལེན་པར་འོངམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐེངས་དང་པ་འདི་ང་བཅས་ད་རིས་གཟའ་སྤེནམ་ལུ་ཡང་ཁོ་ཐང་ཁ་རྒྱལ་སྲུང་ལྟེ་བ་ནང་ལུ་བསྐྱལ་དགོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་གནངས་ཚེ་གཟའ་པ་སངས་ལུ་མར་ལུ་བསྐྱལ་དགོ་ལགས། ཨ་ནི་གི་དོན་ལས་བསམ་རྩེ་དང་ཁོ་ཐང་ཁ་གི་དོན་ལས་ཨེ་པཱལ་དང་ལི་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཨེ་པཱལ་ཤིང་འབྲས་ཀྱི་རིགས་འབད་རུང་ཚོད་བསྲེ་གི་རིགས་འབད་རུང་ང་བཅས་ར་གི་རྒྱལ་ཁབ་ནང་ལས་ཐོན་མི་ཚུ་ག་ར་རྒྱལ་ཁབ་ནང་ལས་ར་ལེན་ནི་གི་ལོ་རྒྱུས་སྦེ་ང་བཅས་ཀྱིས་དེ་སྦེ་གོཝ་ཨིན་པས་ཟེར། ཨ་ནི་འབདཝ་ད་གཞན་མི་ཡང་ཡོདཔ་འོང་པ་ལགས། ཨ་ནི་བཟུམ་མའི་གི་ལཱ་འབད་མི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ཧེ་པི་ནེསི་ཕཱརམ་འདི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ལགས་ལགས། ད་ད་ལྟོ་ནཱ་གིས་གསུངས་མི་འདི་ཐུགས་བདེན་ལགས། ང་བཅས་ཀྱི་ ཚོད་བསྲེ་གི་རིགས་རྣམས་འདི་ཚུ་འབད་བ་ཅིན་ལགས་ང་བཅས་ར་རྒྱལ་སྲུང་གི་ལས་འགུལ་འདི་ད་འབྲུག་གསར་བཅོས་ལས་འཛིན་གྱིས་བཀྲམ་སྤེལ་འབད་དགོ་ཟེར་འགོ་བཙུགས་པའི་གི་ཉིནམ་ལས་ང་བཅས་དབང་འདུས་རྫོང་ཁག་ནང་འབད་ནི་འདི་གིས་དང་པ་ར་དབང་འདུས་རྫོང་ཁག་གི་སོ་ནམ་པ་ཚུ་དང་གཅིག་ཁར་ཁ་སླབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་སླབ་སྟེ་གི་སྦེ་ཕར་ལུ་འབད་བ་ཅིན་ང་བཅས་སྡེ་ཚན་བརྒྱད་དང་གཅིག་ཁར་མཚན་རྟགས་བཀོད་དེ་ཡོད་ལགས། ཏེ་མཚན་རྟགས་བཀོད་དེ་གི་སྦེ་ད་དེ་ཚེ་ད་རེས་ཀྱི་ད་འགོ་བཙུགས་ཁམས་ཅིག་ཁར་ལུ་ང་བཅས་རྒྱལ་སྲུང་གི་ཡིག་ཚང་ལྟེ་བ་ནང་ལས་ང་བཅས་ལུ་སཔ་ལའི་ཨོར་ཌར་ལྷོད་ཅི་ལགས། ཏེ་ཨ་ནི་དང་འཁྲིལ་ཏེ་གི་སྦེ་ད་མི་སེར་ལུ་ལོག་སྟེ་ར་ཕར་འགྱོ་ཁོང་དང་གཅིག་ཁར་བསྟུན་གྲོས་རྐྱབ། ཁོང་ནང་ལུ་ག་ཅི་ར་ཐོན་ནི་ཨིན་ན། སབ་ཅི་འབད་བ་ཚོད་བསྲེ་གི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ཤིང་འབྲས་ཀྱི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ལེགས་ཤོམ་སྦེ་བསྟུན་གྲོས་རྐྱབ་སྟེ་གི་སྦེ་ད་ལྟཝ་ད་ལུ་ཕར་དབང་འདུས་རྫོང་ཁག་ནང་ལུ་ང་བཅས་ཨེ་པཱལ་དང་ལི་འདི་མིན་འདུག་ལགས། ཏེ་མེདཔ་ལས་བརྟེན་ཏེ་གི་སྦེ་ད་ང་བཅས་གཞན་ཁར་འཚོལ་དགོ། ང་བཅས་ར་གི་ལས་རིམ་དང་འཁྲིལ་བ་ཅིན་ཕར་མེད་པ་ཅིན་ང་བཅས་རྩི་རང་དང་སྤུ་ན་ཁ་ཨིན་ལགས། ཏེ་ཕར་ཡང་མེད་པ་ཅིན་ཐིམ་ཕུག་དང་སྤ་རོ་ལས་འཚོལ་ནི་སྦེ་ང་བཅས་ཀྱི་ལས་རིམ་འདི་དེ་སྦེ་ཡོད་ལགས། ཏེ་མ་པ་ལས་ར་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་མ་པ་ལས་ར་མེདཔ་འདྲཝ་ཅིག་འབད་བ་ཅིན་ནང་འདྲེན་འཐབ་ནི་ཨིན་ཟེར་ང་བཅས་ཀྱི་ལས་རིམ་དེ་སྦེ་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འཁྲིལ་ཏེ་གི་སྦེ་ད་ང་བཅས་ལི་དང་ཨེ་པཱལ་གྱི་སཔ་ལའི་ཡར་ཅིག་འཚོལ་བའི་སྐབས་སུ་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱི་སྦྱིན་བདག་གིས་ག་དེ་སྦེ་མཁྱེན་མཁྱེནམ་ཨིན་ན་མ་ཤེས་ལགས། ཏེ་ཡ་དོ་རུང་འདི་ཡང་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ར་ཡར་སོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཨོ་ཕིསི་ནང་ལུ་ཨེབ་ལི་ཀེ་ཤཱན་ཅིག་ལྷོད་ཅི་ལགས། ཁོ་གིས་སྤྲོ་བ་ཡོད། རྒྱལ་སྲུང་གི་སྐོར་ལས་ལེགས་ཤོམ་སྦེ་ར་ཁོ་གིས་ཧ་གོ་ཡི། ད་ཨ་ནི་འབད་ནི་འདི་གིས་ད་ཁོ་གི་ནང་ལས་ཕཱརམ་ནང་ལས་ཨེ་པཱལ་དང་ལི་ཐོབ། ཏེ་ག་དེམ་ཅིག་དགོ་རུང་ར་ཁོ་ར་གིས་སཔ་ལའི་འབད་གེ་ཟེར། ཏེ་གོང་ཚད་ཀྱི་ཐད་ཁར་འབད་རུང་ཡང་རུང་ང་བཅས་ཀྱིས་ག་སླབ་སྦེ་ར་ཁོ་གིས་ཐུགས་ཨེག་སེཔཊ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཧེ་པི་ནེསི་ཕཱརམ་དང་གཅིག་ཁར་ཁ་ཉིནམ་བཞི་ཉིནམ་ཅིག་ཁར་ལུ་ང་བཅས་ཨེག་རི་མེནཊ་ཅིག་སའིན་རྐྱབ་སྦེ་ཏེ་ད་རེས་ཕརསཊ་སཔ་ལའི་འདི་ད་རེས་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། མ་པ་སྦྱིན་བདག་ཁོ་ར་ལུ་དཔེ་བལྟ་སྟེ་གི་སྦེ་ས་གོ་ཡར་ལས་ཕར་ཨ་མ་ལས་ཕར་ཡང་ཨེ་པཱལ་དང་ལི་བཙུགས་མི་ལེ་ཤ་ཅིག་ར་མཐོང་ཡི་ལགས། ང་བཅས་ཀྱིས་ཨ་ནི་འབདཝ་ད་ནཱ་ཁོ་ལས་རྐྱངམ་ཅིག་ལེན་དོ་ག་གཞན་ཁ་ལས་ཡང་ག་དེ་སྦེ་བསྡུ་དོ་ག་ཟེར་ལགས། ད་མ་པ་ཨིན་པས་ལགས། ང་ར་ད་དེ་ཚེ་ནཱ་ལུ་ཨེག་རི་མེནཊ་སའིན་འབད་འོངམ་ད་ལུ་ལས་ཀྱི་མ་ཤེས་ལགས། ནཱ་ལུ་ཨེ་པཱལ་དང་ལི་དེ་སྦེ་ཡོདཔ་ཨིན། ཏེ་ང་བཅས་མ་པ་ཨིན་ནི་འདི་རྫོང་ཁག་གི་ཨེག་རི་ཀལ་ཅར་ཨོ་ཕི་སར་འདི་ཚུ་དང་གཅིག་ཁར་ཡང་ཚར་གཅིག་འབྲེལ་བ་འཐབ་ད་ཡི་ལགས། ཏེ་ལྟཝ་ད་ལུ་ད་ང་བཅས་ཀྱི་ཨ་རུ་ནཱ་ཧེ་པི་ནེསི་ཕཱརམ་གྱིས་ང་བཅས་ལུ་པོརོ་པོ་ཟལ་ལྷོད་ཅི་པ་ལགས། ཏེ་པོརོ་པོ་ཟལ་ལྷོདཔ་ད་ལུ་ཏེ་ཁོ་གིས་འདི་གནམ་མེད་ས་མེད་ཨོར་གེ་ནིཀ་ཨིན་ཟེར། ཏེ་སྨན་རྫས་འདི་ཚུ་ཡང་མ་བཏབ་པའི་གི་ཨིན། ཤུལ་ལས་ང་བཅས་ར་འཚོ་བ་གནས་སྟངས་ལུ་ཡང་འདི་གིས་ར་ཕན་ཐོགས། ང་བཅས་ར་གི་གཟུགས་ཁམས་འབད་རུང་ཡང་འདི་གིས་ར་ཕན་ཐོགས་ཟེར་ང་བཅས་ར་ནང་ནས་བསྟུན་གྲོས་དེ་སྦེ་ར་རྐྱབ་སྦེ་དེ་ལས་ཁོ་དང་གཅིག་ཁར་ང་བཅས་ཨེག་རི་མེནཊ་སའིན་འབད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཧེ་པི་ནེསི་ཕཱརམ་ནང་འབད་བ་ཅིན་གཅིག་འདི་ག་ཅི་འདུག་ཟེར་བ་ཅིན་གཞན་དང་མ་འདྲ་བའི་གི་ལས་རིམ་ཅིག་འདི་འཐུས་མི་གི་གྲལ་ཁར་འཛུལ་ཏེ་གི་སྦེ་མཐུན་རྐྱེན་སྤྱོད་ནི་དང་ས་གོ་འདི་ནང་འོང་སྟེ་གི་སྦེ་ཞབས་ཏོག་འདྲ་མི་འདྲ་སྤྱོད་ནི་འདི་ཨིན་པས་ཟེར། ད་ཞབས་ཏོག་ནང་འཛུལ་མི་མི་ངོམ་ཅིག་ད་ལྟོ་ང་ར་དང་གཅིག་ཁར་ཡོད་ལགས། དང་པ་ར་ནཱ་གི་ངོ་སྤྲོད་ཅིག་དང་ནཱ་ཞབས་ཏོག་འཐུས་མི་གི་གྲལ་ཁར་འཛུལ་ཐངས་ཀྱི་རིམ་པ་ཅིག་ག་དེ་སྦེ་ར་འདུག་ག་ཟེར། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཅིག་ར་རྣམ་རྟོག་མེད་ཟེར་སྦེ་ང་བཅས་ནཱ་ད་རིས་ནཱ་ཨེ་པཱལ་དང་ལི་བཏོག་པར་འོང་ཡི་ལགས། ད་ཨ་ནི་འཐུས་མི་སྦེ་འཛུལ་ནི་འདི་ང་ཡང་མདང་ཞག་ཁམས་ཟླཝ་གཅིག་གི་ཧེ་མ་ནཱ་ཕཱརམ་ཧེ་པི་ནེསི་ཕཱརམ་འདི་ག་དེ་སྦེ་ཡོད་ག་ཟེར་ང་བཅས་བལྟ་བར་འོངམ་ཅིག་ཏེ་ནཱ་ལུ་གནམ་མེད་ས་མེད་དགའ་ཏོག་ཏོ་སེམས་བག་ཆགས་ཏོག་ཏོ། དེ་ནང་འདི་ཅིག་ལས་ཡང་ཕཱརམ་འདི་ཚུ་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་འདི་ནང་ལུ་ང་བཅས་ཀྱིས་ནཱ་འོང་བལྟ་འབདཝ་ད་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱིས་གསུངས་ཏེ་ཏེ་ནཱ་སྡོད་འབད་བ་ཅིན་ཁྱེད་ར་གོ་སྐབས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་ལི་ཅིག་དང་ཨེ་པཱལ་ཅིག་ཏེ་ང་བཅས་ཀྱིས་ཨེ་ཌོཔ་འབད་བ་ཅིན་ཏེ་ལི་ག་ལི་ཏེ་ང་བཅས་ཀྱི་ལི་ག་ལི་ཟེར་མི་འདི་ང་བཅས་ར་གི་ཐོབ་ཐང་ཨིན་ཟེར། ལོ་གཅིག་འདི་ང་བཅས་ར་ག་དེ་འབད་རུང་འབད་ཏེ་ཨ་ནི་འདི་ང་བཅས་ཏེ་ལཱ་ཁོང་གིས་འབད་བྱིན་འོང་ཟེར། ཏེ་ང་བཅས་ག་ནི་འབད་མི་དགོ་པས། ཏེ་ང་བཅས་ནཱ་འོང་སྦེ་ཏེ་ཨ་ནི་འདི་ང་བཅས་ཀྱིས་ཨ་ནི་ཨེ་ཌོཔ་འབད་བཞག། ཏེ་དེ་ལས་ང་བཅས་ར་ནཱ་འོང་ལི་འདི་བཏོག་འབག། དེ་མ་ཚད་ཏེ་ང་བཅས་ནཱ་ཧེ་པི་ནེསི་ཕཱརམ་གྱི་རུམ་དགའ་ཏོག་ཏོ་འདུག་པ་ལགས། གནམ་མེད་ས་མེད་དགའ་ཏོག་ཏོ་ལེགས་ཤོམ་འདུག་ལགས། ཏེ་ཊུ་རིསཊ་གི་སི་ཊེན་ཌརཌ་བ་ལྷག་སྟེ་གི་སྦེ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ལོ་གཅིག་ནང་ལུ་རུམ་གཉིས་སྟོང་པ་ཐོབ་པས་ལགས། འཐུས་མི་སྦེ་འཐུས་མི་སྦེ་འཛུལཝ་ད་འཐུས་མི་གི་གྲལ་ཁར་སྦེ་འཛུལཝ་ད་ལུ་རུམ་གཉིས་འདི་ནམ་ར་འོང་སྟེ་འབད་རུང་ང་བཅས་ཀྱིས་སྤྱོད་ཚུགས་པས། དེ་ལས་བཞེས་སྒོ་སྟོང་པ་ཐོབ་པས། བྲེག་ཕཱསཊ་ཐོབ་པས། ལཱནཆ་ཐོབ་པས། དེ་འདི་ཐོབ་ཐང་ཨིན་པས་ལགས། དེ་འབདཝ་ད་ལུ་དེ་བ་ལྷག་སྟེ་གི་སྦེ་ནཱ་ལུ་གནམ་མེད་ས་མེད་དགའ་སྐྱིད་འདུག་ཟེར་ཞུ་ནི་ལགས། ང་བཅས་ཐིམ་ཕུག་ཨ་རྟག་ར་ཐིམ་ཕུག་འདི་ལཱ་དཀའཝ་སྤྱད་འུ་སྡུག་ཐང་ཆད་འབདཝ་ད་ལུ་ནཱ་འོངམ་ད་ར་ཨ་ཙི་ཅིག་སེམས་ཧིང་སངས་ས་ལཱ་ག་དེ་སྦེ་ར་དགའ་དྲགས་ཡོད་དེ་འབད་དེ་འབད་རུང་ནཱ་ལྷོད་པའི་སྒོ་ལས་གནམ་མེད་ས་མེད་སེམས་ཧིང་སངས་ས་འགྱོཝ་མས་ལགས། ལགས། གཅིག་འདི་ནཱ་ལྟ་བཤལ་ལག་ལེན་པ་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་གོང་འཕེལ་འདི་འགྱོ་བའི་སྒང་ར་འདུག། ད་ལྟོ་སྦོམ་སྦེ་ར་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལྟ་བཤལ་པ་ཡང་འཁྱིད་ས་གོ་འདི་ནང་བྱོན་འབདཝ་ད་ལྟ་བཤལ་གྱི་དོན་ལུ་འོང་འབབ་ལྟ་བཤལ་གྱི་དོན་ལུ་གོ་སྐབས་ག་ཅི་ར་ཡོདཔ་སྦེ་གཟིགསཔ་མས་ག་ཟེར། ལགས་སོ་བཀའ་དྲིན་ཆེ་ལགས། ངེ་གི་མིང་ཀརྨ་རྣམ་རྒྱལ་ཟེར་སླབ་ཨིན་ལགས། ངེ་གི་ཊུར་ཀམ་པ་ནི་གི་མིང་འདི་མར་ཀུ་རི་བྷུ་ཊཱན་ཊེ་ཝེལསི་སླབ་ཨིན་ལགས། ང་ལྟ་བཤལ་ནང་ལཱ་འབད་དེ་ད་ལོ་25 དེ་ཅིག་འགྱོ་དོ་ལགས། ཨ་ནི་འབད་ནི་འདི་གིས་ད་རིས་ང་བཅས་ནཱ་ལཱ་ཁག་སྦེ་ང་ནཱ་ཁ་ཙ་ཁ་ཉིནམ་འོང་མི་འདི་རྣམ་ཅོ་གོཝ་ཅིག་ར་ནཱ་འོང་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་གྱི་ས་གོ་ཏེ་ཨ་ནི་བཟུམ་ཅིག་གི་ཊུ་རིསཊ་གི་པོརོ་ཌཀ་ཟེར་སླབ་མས་པ་ལགས། ཐོན་སྐྱེད། ཏེ་ཨ་ནི་འདི་ཚུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཁག་ཆེ་ཏོག་ཏོ་ཟེར་བ་ཅིན་ཨ་ནི་འདི་ཚུ་འདི་སཱས་ཊེ་ནེ་བཱལ་ཊུ་རི་ཛམ་གྱི་དོན་ལས་ང་བཅས་ལོ་གཅིག་བ་ལོ་གཅིག་ང་བཅས་ཀྱིས་མགྱོནམ་འདི་ཚུ་ནཱ་འཁྱིད་འོང་། དེ་ལས་ཁོང་ལུ་ཨེགསི་པི་རི་ཡེནསི་ཟེར་ཁོང་ལུ་ནཱ་ལེགས་ཤོམ་སྦེ་བལྟ་བཅུག། ནཱ་སྡོད་ནི་གི་དོན་ལས་གནམ་མེད་ས་མེད་ང་བཅས་ཀྱི་དོན་ལས་ལྟ་བཤལ་གྱི་དོན་ལས་འདི་ཁག་ཆེ་ཏོག་ཏོ་ཅིག་ཨིན་ལགས། འདི་ཡལ་འགྱོ་ནི་གི་ས་གོ་མེན་ལགས། འདི་ལོ་གཅིག་བ་ལོ་གཅིག་ཡར་རྒྱས་བཏང་ནི་གི་ཨིན་ལགས། ལགས་སོ། ད་ནཱ་ལྟ་བཤལ་ནང་ཕྱག་ལཱ་གནང་སྟེ་གི་སྦེ་ཡོདཔ་ཅིག་ལོ་ངོ་25་དེ་ཅིག་ཡར་སོ་ནུག། ང་བཅས་ཀྱིས་ལོ་རྒྱུས་རེ་ཉན་དེ་ལས་ཞིབ་འཚོལ་རེ་འབད་ལྟ་བཤལ་པ་ཚུ་དང་གཅིག་ཁར་ལོ་རྒྱུས་རེ་སླབ་ནི་གི་གོ་སྐབས་ཐོབ་འབདཝ་ད་ལོག་ཅི་འདི་ཨ་ནི་བཟུམ་ཚུ་བལྟ་བར་འོངམ་ཨིན་པས་པ་ལགས། ལྟ་བཤལ་པ་ཚུ་ས་གོ་གཞན་ཁར་ཡང་ཨ་ནི་བཟུམ་ཡོད་ག་ལགས། མེད་པ་ཅིན་ད་ལས་ཕར་བཟོ་བ་ཅིན་བཟོ་ནི་གི་གོ་སྐབས་དང་ས་གོ་རེ་ག་དེ་སྦེ་གཟིགསཔ་མས་ག་ཟེར། འདི་གནམ་མེད་ས་མེད་དྲི་བ་ལེགས་ཤོམ་ཨིན་པས་ལགས། ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འགྱོ་རུང་དགའ་ཏོག་ཏོ་ཨིན་ལགས། ནཱ་སྤ་རོ་ཟེར་མི་ཐིམ་ཕུག་ཟེར་མི་ཧོལ་བྷུ་ཊཱན་ང་བཅས་འབྲུག་རྒྱལ་ཁབ་ནང་ལུ་ཁོང་ཁོ་ར་གི་དབྱིབས་དང་བསྟུན་ཏེ་གི་སྦེ་ས་གོ་ག་ནི་བ་དགའ་ཏོག་ཏོ་ཡོད་ལགས། ཧོམ་སི་ཊེ་ཕཱརམ་ཧའུསི་གེསཊ་ཧའུསི་ག་ཏེ་འགྱོ་སྟེ་འབད་དེ་འབད་རུང་དགའ་ཏོག་ཏོ་ཡོད། དེ་འབདཝ་ད་ལུ་ཧེ་པི་ནེསི་ཕཱརམ་འདི་ག་ཅི་འདུག་ཟེར་བ་ཅིན་ཨ་ནི་ང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་པས། ཧེ་པི་ནེསི་ཕཱརམ་ལུ་ཁོ་གིས་མནོ་བསམ་རྒྱ་ཆེ་ས་མནོ་བསམ་བཏང་ཞིནམ་ད་ལས་པེ་ཀེ་ཇིང་ཟེར་སླབ་འོང་པ་ལགས། ང་བཅས་ཀྱི་ཊོལ་པོརོ་ཌཀ་པེ་ཀེ་ཇིང་ཐོན་སྐྱེད་འདི་ཁོ་གིས་གནམ་མེད་ས་མེད་སེམས་ཤུགས་བསྐྱེད་ནུག་ལགས་ཁོ་གིས། ང་བཅས་མགྱོནམ་རྐྱངམ་ཅིག་མེན་པར་ང་བཅས་ར་ཨ་ནི་འདི་ད་ནཱ་གི་འདི་ང་བཅས་ཊུ་རིསཊ་འདི་ལུ་རྐྱངམ་ཅིག་མེན་པས་པ་ལགས། ང་བཅས་ར་ལོ་ཀཱལ་འདི་ཚུ་ལུ་ཨིན་པས། ཏེ་ནཱ་ལུ་འོང་ཕཱར་མིང་འབད། ནཱ་ལུ་འོང་ཆུ་འབག། ནཱ་ལུ་འོང་ཐ་ན་ནུབ་མོ་ནཱ་སེམས་ཅན་བལྟ་ནི་གི་གོ་སྐབས་ཡང་འདུག་ལགས། ཏེ་ཨ་ནེམ་ཅིག་ཕཱརམ་ནང་ལུ་བལྟ་ནི་གི་གོ་སྐབས་ལེ་ཤ་འདུག། འབད་ནི་གི་གོ་སྐབས་ལེ་ཤ་འདུག། ཨ་ནི་ཅིག་མ་འདྲཝ་འདུག་ལགས། ད་གཞན་ཁར་ལུ་འབད་བ་ཅིན་རུམ་སྡོད་ནི་རྐྱངམ་ཅིག་མས་ལགས། བཟའ་ནི་དང་འཐུང་ནི་རྐྱངམ་ཅིག། ཏེ་ཁོ་གིས་ནཱ་ཧེ་པི་ནེསི་ཕཱརམ་ནང་འོང་པ་ཅིན་སྡོད་ནི་འདུག། ཕཱརམ་ཧའུསི་ནང་འགྱོ་ནི་འདུག། དོ་རུང་ནཱ་ལས་ཕར་ཧའི་ཀིང་འགྱོ་ནི་འདུག་ལགས། ནཱ་ལས་ཕར་གཡུས་ལེ་ཤ་འདུག་ལགས། ཧའི་ཀིང་འདུག། ཨ་ནེམ་ཅིག་ཨ་ནེམ་ཅིག་ས་གོ་ནང་ར་ཊུ་རིསཊ་གི་པེ་ཀེཇ་ལེ་ཤ་འདུག་ལགས། ཊུ་རིསཊ་ཕར་ཚུར་འགྱོ་མི་དགོ་པས་ལགས། ཨ་ནཱ་འཁྱིད་འོང་སྦེ་གེསཊ་ཧའུསི་ནང་འདུག། ཏེ་ཨ་ནི་གི་གོ་སྐབས་ཨ་ནི་ཅིག་མ་འདྲཝ་འདུག་ལགས། ནཱ་ལུ་བྱུང་སྟེ་ཐེངས་པ་གཅིག་ཁར་འདི་གོ་སྐབས་བཏང་ནི་མི་འོང་ལགས། ད་རིས་ནཱ་འདི་ནི་ཤིང་འབྲས་བཏོག་པར་འོང་བྱོན་ཡི། ལྟ་བཤལ་འཁྱིད་དེ་བྱོན་ཡི་ལགས། ད་རིས་ཨ་ནི་ང་ར་གི་ཤིང་འབྲས་སོ་སོ་ནུག་ཟེར་ནཱ་ལས་ཧེ་པི་ནེསི་ཕཱརམ་གྱིས་གསུངས་དེས་པ་ལགས། ད་ང་ཟླཝ་གཅིག་ཡར་སོ་ཡི་ལགས། ཨ་ནི་ཨེ་ཌོཔཊ་འབད་དེ། ལགས་སོ། ཏེ་ཟླཝ་གཅིག་ནང་ངེ་གི་ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་སོ་སོ་ནུག་ལགས། ལགས་སོ། ད་ཨ་ནི་མི་འདི་ད་རིས་བཏོག་པར་འོང་ཡི་ལགས། དོ་རུང་ཤིང་ཅིག་བེ་ལེནསི་ཡོད་ལགས། ལགས་སོ། ད་ད་ལྟོ་ནཱ་འདི་ཧེ་པི་ནེསི་ཕཱརམ་ཟེར་ད་ང་བཅས་ར་ནཱ་སློབ་དཔོན་རྡོ་རྗེ་ད་ཁོ་ར་གིས་ད་གཞི་བཙུགས་འབད་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་འོང་ལྟཝ་ད་ལུ་ད་ང་བཅས་ར་གི་རང་བཞིན་དང་ད་མཐུན་པའི་གི་སེམས་ཤུགས་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱིས་ནཱ་འོང་སྦེ་ལྟཝ་ད་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་སྦོ་ལོགས་ཁ་ལུ་ར་ད་ནཱ་ག་ར་གིས་མཐོང་ས་ཨིན་མས་ལགས། ད་ང་བཅས་ར་ཇེ་པ་ནིསི་གི་ལི་འདི་ཚུ་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། ད་ཨ་ནི་བཟུམ་མའི་གི་ལཱ་འབད་མི་འདི་ད་རིས་ནངས་པ་ཏེ་དཀོན་སུ་ཅིག་འདུག་ཟེར་ཞུ་ནི་ལགས། ཏེ་ནང་དོན་ནི་ལས་ཡང་ཏེ་སློབ་དཔོན་རྡོ་རྗེ་ཁོ་ར་ཏེ་མཐོ་རིམ་ཤེས་ཚད་དེ་ལས་ང་བཅས་ར་གི་ཏེ་གཙུག་ལག་ཤེས་རིག་གི་ཏེ་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་འབད་ཞིནམ་ལས་ཚུར་ད་རིས་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འབད་འོང་མི་འདི་ད་རིས་དཀོན་སུ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་ར་ལོག་སྟེ་སློབ་དཔོན་རྡོ་རྗེ་དང་གཅིག་ཁར་ལུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གཞུང་གཡོགཔ་ནང་ལུ་ཏེ་ལོ་ངོ་18་དེ་ཅིག་འདི་ནང་ལུ་ཕྱག་ཞུ། ད་ཨ་ནི་བཟུམ་མའི་གི་ད་སོ་ནམ་གྱི་ལཱ་ཅིག་འབད་དགོ་པས་ཟེར་ཏེ་མནོ་བསམ་ཅིག་བཏང་། དེ་ལས་ཐག་བཅད་དེ་གིས་སྦེ་ཏེ་གཞུང་གཡོགཔ་ནང་ལས་དགོངསམ་ཞུ་བའི་སྒང་ལས་མནོ་བསམ་ཅིག་ག་དེ་སྦེ་ཐག་བཅད་མ་ཚུགསཔ་འདི་ཚུ་ག་དེ་སྦེ་སེམས་ཁ་ལུ་ག་དེ་སྦེ་ཚོར་སྣང་ཚུ་ག་ཅི་བཟུམ་འོངམ་མས་ལགས། ཨ་ནི་འབད་བའི་སྒང་ལས་ལགས། ལགས། ད་མ་པ་ང་ཧེ་མ་འབྲུག་རང་བཞིན་བློ་གཏད་སྲུང་སྐྱོབ་མ་དངུལ་ནང་ལུ་ཏེ་ད་ལས་རིམ་གཙོ་འཛིན་འགོ་དཔོན་ངོ་ཚབ་སྦེ་ཏེ་ལཱ་འབད་ཕྱག་ཞུ་དོ། ཏེ་ཨ་ནི་འབད་རུང་མ་པ་འབྲུག་རང་བཞིན་གནས་སྟངས་ནང་ལུ་ལཱ་འབདཝ་ད་ལུ་ར་གཟའ་ཉིམ་དང་ཟླཝ་ལུ་ཏེ་ཨ་རྟག་ར་ང་ར་ནཱ་འོང་ལཱ་འབད་ནི་ཡོད་ལགས། དེ་འབདཝ་ད་ལུ་ད་ད་རེས་ཕར་འབདན་ཨ་ཙི་ཅིག་ང་ར་ནཱ་གི་ལས་འགུལ་འདི་ཨ་ཙི་ཅིག་ལེགས་ཤོམ་སྦེ་མཐར་ཕྱིནམ་སྦེ་ལེགས་ཤོམ་སྦེ་འབད་དགོ་པས་ཟེར་ཐག་བཅད། དེ་ལས་གཞུང་གཡོག་ནང་ལས་དགོངསམ་ཞུ། ཏེ་དགོངསམ་ཞུ་ད་འདི་ཚར་གཅིག་གཉིས་འདི་བཏང་ཡང་མ་བཏུབ། དེ་རུ་ལོག་ཞུ། ང་ར་གིས་ལོག་ཞུ་སྦེ་ཏེ་ཐག་བཅད་སྦེ་ཏེ་དགོངསམ་ཞུ་ནི་གི་ཐག་བཅད་སྦེ་ཏེ་འོངམ་ད་ལུ་ཏེ་མ་པ་ ཨ་ནི་འགོ་ཐོག་དང་པ་ཟླཝ་འདི་ནང་ལུ་ཨ་ཙི་ཅིག་ཧེ་མ་གནམ་མེད་ས་མེད་མནོ་བསམ་ཅིག་ཏེ་ག་ནི་ཡང་མ་བཏང་ལགས། ཏེ་ཤུལ་ལས་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་ཝའི་ཟླཝ་བཞི་ད་ལུ་འགོ་ཐོག་དང་པ་ནང་ཏོ་ལོབ་ཨ་ནི་ང་བཅས་ར་མོ་བཱའིལ་གུ་ཏིང་ཟེར་ཅིག་འོང་ནི་ཅིག་འདུག་པ། ཟླཝ་བཞི་ཅིག་གཉིད་ཕོག་སྟེ། ཏེ་ཟླཝ་ཨ་ནི་གཅིག་མཇུག་བསྡུ་བའི་སྒང་ལས་ཏིང་ཟེར་འོང་ནི་མིན་འདུག་ལགས། དེ་ནང་ལུ་ད་ཨ་ནི་སྦེ་མེད་དེ་ར་འབད་རུང་ད་ཁྱིམ་མི་ད་ང་བཅས་རའི་མི་ཚེ་ནང་ལུ་ཏི་རུ་གི་ཏི་རུ་འདི་ཁག་ཆེ། དེ་འབདཝ་ད་ཏི་རུ་བཞེས་མི་གི་དགའ་བ་ད་སྤྲོ་བ་ཡོད་མི་གི་གཞན་གྱིས་ཐོབ་པས་པ། ཏི་རུ་གཅིག་གིས་མེན་མས་པ་ལགས། མ་ཏི་རུ་འདི་ཁག་འདི་ཆེ། ཞི་བདེ། ནཱ་འོང་ནཱ་ལཱ་འབད་སྡོད། ད་དཔེ་འབད་ཞུ་བ་ཅིན་ད་ལྟོ་དུས་ཚོད་ཟེར་མཇལ་བས་ལགས། ད་དུས་ཚོད་ཟེར་མེད་ང་བཅས་ལུ་ལཱ་འབདཝ་ད་ལུ། ནཱ་ལུ་དེ་ལས་ཀྱི་ང་བཅས་རའི་གི་གཟའ་སྐར་ཨ་ནི་གི་ཉིནམ་ལེགས་ཤོམ་ཨིན་ན་བཟོཔ་ཨིན་ན་ཟེར་འདི་བལྟ་ནི་མེད་ལགས། མི་སེར་ཚུ་གཟའ་སྐར་བལྟ་སྡོད། དུས་ཚོད་བལྟ་སྡོད། ཉིནམ་ག་ཅི་ཨིན་ན་ཟེར་བལྟ་སྡོད་པ་ཅིན་སྐྱེ་ས་སྐྱེ་ཡི་ལགས། དེ་ལས་བཏུབ་ར་མི་བཏུབ། ད་ལཱ་འདི་ཚུ་ག་དེ་སྦེ་འབད་དོ་ལགས། ད་ཨ་ནི་བཟུམ་སྦེ་གི་འཛིན་སྐྱོང་འབད་དགོཔ་ལེ་ཤ་འདུག་སྨོ་ལགས། ད་ཤིང་འབད་བ་ཅིན་ག་དེམ་ཅིག་དེ་ཅིག་ཡོདཔ་ཨིན་ན་འདི་ཚུ་འཛིན་སྐྱོང་འདི་ཚུ་ག་དེ་སྦེ་འབད་ཚུགས་པས་ལགས། ད་ཨ་ནི་འཛིན་སྐྱོང་འབདཝ་ད་མ་པ་ང་བཅས་ར་གི་ད་ལྟོ་ལཱ་འབདཝ་ད་ལུ་ད་ལོ་གཅིག་ནང་ཟླཝ་12་འདུག། ཟླཝ་12་ཡོད་པའི་གི་ནང་ལུ་ཏེ་ཟླཝ་12་འདི་ང་བཅས་ར་ནཱ་ཨ་ནི་གནམ་མེད་ས་མེད་ལཱ་མེད་པ་ལགས། ང་བཅས་ར་གི་ལོ་ཐོག་ད་གཡུས་ཐོག་ཨ་ནི་སྨོ་ལགས། ཚར་གཅིག་ལས་བསྡུ་ནི་མེད་ལོ་གཅིག་ནང་ལུ། བསྡུཝ་ད་ལུ་ད་ལྟོ་ང་བཅས་ར་གི་ད་ལྟོ་འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དུས་ཚོད་ཅིག་ཨིན། ང་བཅས་ར་ཟླཝ་བཞི་པ་ལྔ་པ་ནང་ལས་འབད་དེ་ད་ལྟོ་ཟླཝ་བརྒྱད་དགུ་པ་ཚུན་ཚོད་འདི་ཏེ་ཕྱེད་ཐག་ཐག་ལཱ་ར་ཨིན། ཏེ་ཨ་ནི་བཟུམ་སྦེ་འབད་དེ་ལས་མེན་ཨ་རམ་ངལ་གསོ་གི་ཨ་ཙི་དུས་ཚོད་ཅིག་ཡོད་པས་ཟེར་ཞུ་ནི་སྦེ། ཏེ་ཨ་ནི་གི་ཨ་ཙི་ཅིག་ང་བཅས་ཀྱིས་ལས་རིམ་ཅིག་བཟོ་དགོ་ལགས། དུས་ཚོད་སོན་ནམ་བཏབ་ནི་ཨིན་ན་དཔེ་འབད་ས་གཞི་གི་བཙུགསཔ་ད་ལུ་སོན་ནམ་བཏབ་ནི་ཨིན་ན་ཨ་ནི་ཆུ་ནམ་བླུག་ནི་ཨིན་ན་དེ་ལས་པྲུ་ནིང་ཟེར་ལྟོ་བཀོ་ནི་གི་མ་བཏུབ་མི་གི་ནད་གཞི་ཨ་ནི་བཟུམ་ཡོད་པ་ཅིན་ཤིང་བཅོ་ཁ་རྐྱབ་ནི་གི་ནམ་འབད་དགོཔ་ཨིན་ན་ཨ་ནི་ཚུ་ཁྱད་ཆོས་ཚུ་ཤེས་དགོ་ལགས། ད་ད་རེས་ཨ་ནི་རྐྱངམ་ཅིག་མེན་པར་ནཱ་གི་ཁ་ཐུག་ལུ་ད་ང་བཅས་ར་ཤིང་འབྲས་ཀྱི་རིགས་རྐྱངམ་ཅིག་མེན་པར་འབད་ཞིནམ་ལས་གཞན་ལ་ལུ་ད་འདི་ནང་ལུ་ཇམ་གསོ་སྐྱོང་འབད་དེ་ལས་ཨ་ནི་བཟུམ་མའི་གི་འདི་ཚུ་ཡང་ཏེ་མཛད་པའི་གི་ལོ་རྒྱུས་ཚུ་ད་ལྟོ་གནས་སྟངས་འདི་ཚུ་བལྟ་བའི་བར་ད་ལུ་ཨ་ནི་ཚུ་ཡང་ཏེ་ནཱ་གིས་ལཱ་འབད་བའི་གི་ད་འདི་ཚུ་ང་བཅས་ཀྱི་མཐོང་སྣང་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། འདི་ཚུ་ཡང་ག་དེ་སྦེ་ག་ཅི་ག་ཅི་བཟུམ་ར་འབད་དོ་ལགས། ལགས་སོ། ད་ང་བཅས་ར་ནཱ་འདི་ཧེ་པི་ནེསི་ཕཱརམ་ཟེར་ས་ལུ་ད་ང་བཅས་ར་ནཱ་གི་གཡུས་ཐོག་ཨ་ནི་ད་ཇ་པཱན་གྱི་ལི་མས་སྨོ་ཤིག་ལགས། ལི་ཨེ་པཱལ་དང་རྟ་རྡོ་གསུམ་རྐྱངམ་ཅིག་གིས་མ་དོ་བར་ང་བཅས་ར་གི་ནཱ་ལུ་མི་གིས་ནཱ་ཞག་བཞུགས་བཏུབ་པའི་གི་ཏེ་རི་ཟོརཊ་བཟུམ་སྦེ་ད་སྡོད་ནི་གི་ཏེ་ཉམས་མྱོང་ཁྱད་ཆོས་ཨ་ནི་མ་འདྲཝ་སྦེ་ཐོབ་ནི་གི་དོན་ལུ་ཞག་ཨ་ནི་ནཱ་ཧོ་ཊེལ་བཟུམ་སྦེ་ར་སྡོད་ནི་གི་ལས་རིམ་ཅིག་ཡོདཔ་ལགས། ནཱ་འདི་མང་ཤོས་ར་ཐབ་ཚང་ནང་འཛུལ་ད་མི་ཆོག་ལགས། དེ་འབདཝ་ང་བཅས་ནཱ་ལུ་མགྱོནམ་ཚུ་ནཱ་འབྱོན་མི་ཚུ་ང་བཅས་རའི་ལྡུམ་ར་ནང་འགྱོ་ལྟོ་ཨེ་མ་དར་ཚིལ་ཅིག་བཟོ་རུང་ཡང་ཅིན་ཀ་ཀུར་གྱི་སུབ་ཅིག་བཟོ་ནི་ཟེར་སྒོང་རྡོག་དར་ཚིལ་ཅིག་བཟོ་ནི་ཟེར་འབད་རུང་ཨ་ནི་ཁོ་ར་ར་འོང་འཐུ་ཨ་ནི་ཨེ་མ་ལས་འགོ་བཟུང་འཐུ་ནཱ་འབད་འབད་ཨ་ནི་བཞེས་སྒོ་བཟོ་ནི་གི་ལས་རིམ་ཨ་ནི་ཁོང་ལུ་ཨ་ནི་བྱིན་ཏེ་ཡོད། ཨ་ནི་ཀུ་ཀིང་ཀི་ལཱསི་ཟེར་གཉིས། ད་གསུམ་པ་ལྷོདཔ་ད་ལུ་ད་སྒོང་རྡོག་འཐུ་ནི་གི་ལགས། ད་མང་ཤོས་ར་སྒོང་རྡོག་འཐུ་ནི་གི་ད་བྱམོ་ཡོད། ལ་ལུ་འདི་བྱམོ་ཨ་ནི་བཟུམ་ཡོད་ཟེར་བའི་གི་ཨ་ནི་ཚོར་སྣང་ཡང་མིན་འདུག་ལགས། ཏེ་ཨ་ནི་བཟུམ་སྦེ་མདང་ཞག་ཁོང་ཡུ་ཨེསི་ནང་ལས་སློབ་ཕྲུག་ཨ་ལུ་ཚུ་འོང་སྦེ་ཏེ་རྣམ་རྟོག་ལངས་ཏེ་མས། ཏེ་ནཱ་བྱམོ་ཨ་ནི་བཟུམ་ཅིག་སྒོང་རྡོག་ཨ་ནི་ཐོབ་མི་འདི་ཨ་ནི་ཨིནམ་འདྲས་སྨོ་ཟེར་མས། ཏེ་ད་ཨ་ནི་བཟུམ་གྱི་བྱམོ་མཐོང་ར་མ་མཐོང་པས། ཏེ་ནཱ་ཁག་ཆེ་ཤོས་འདི་ར་ང་བཅས་ར་གི་ཨ་ནི་ཨོར་གེ་ནིག་ཟེར་རྫས་སྨན་རྫས་ག་ནི་མ་ལོ་སྦེ་ཨ་ནི་འདི་ཏེ་ཕྱག་མི་དགོ་མ་པ་ཨ་ནི་སྦེ་བཞེས་ད་ཨ་ནི་ཞུ་དགོ་པས་འོང་ལགས། ད་ང་བཅས་ཀྱིས་ཨ་ནི་ངོ་མ་ད་ད་རེས་ཨ་ནི་བཟུམ་ནཱ་གི་ཁ་ཐུག་ལས་ཞུ་ཡོདཔ་ནང་ལུ་ཕྱག་ལཱ་མ་ཧེ་ཟེབ་ཅིག་མཛད། ད་རེས་སོ་ནམ་པ་སྦེ་བྱོན་ས་གོ་ནང་ལུ་ལཱ་འབད་ཨ་ནི་སྦེ་འབདཝ་ད་ལུ་ད་ད་རེས་ང་བཅས་ར་གི་ན་གཞོན་འདི་ཚུ་གི་ལུ་ད་འདི་ནང་ལུ་ནཱ་གི་ཁ་ཐུག་ལས་བསླབ་བྱ་ཅིག་འདྲཝ་ཅིག་འབད་རུང་ར་ད་ད་ལྟོ་མང་ཤོས་ཅིག་ང་བཅས་ར་ཏེ་གཡུས་ཁ་ལས་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་ཏེ་དུས་ཚོད་ཁ་ལུ་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྲོམ་ཁ་ལས་ཏེ་ང་བཅས་ར་ནཱ་ཏེ་གྲོང་གསེབ་གཡུས་ཚན་ནང་ལུ་འོང་སྟེ་གི་སྦེ་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་གདོང་ལེན་འདི་འདུག། ཨིན་རུང་ད་ང་བཅས་ར་གི་ཏེ་ནཱ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་རེ་འབད་མི་ཡོད་པ་ཅིན་སེམས་ཤུགས་རེ་བསྐྱེད་འདི་ནང་ལུ་ཏེ་བསླབ་བྱ་རེ་ག་ཅི་ར་རྐྱབ་ནི་ཡོད་རུང་ར་ཞུ་ཅི་ལགས། ད་ཨ་ནི་འདི་མ་པ་ང་བཅས་ར་གི་ད་ན་གཞོན་ཚུ་མས། ཏེ་མ་པ་ལཱ་འབད་དོ་འདི་དཀའ་ངལ་འདི་ཡོད། དེ་འབད་རུང་ཏེ་ང་འབདན་རྒྱལ་ཁབ་ཕྱི་ཁ་ལུ་ཨོསི་ཊྲེ་ལི་ཡ་ལུ་མི་ཌལ་ཨིསཊ་ལུ་འདི་ནང་ལུ་འགྱོ་དགོཔ་མེད་ཟེར་ཞུ་ནི་སྦེ་ཨིན། ལཱ་འབད་ར་འབད་ཁ་དང་ལགཔ་ལྟག་མཐུད་དཀའཝ་སྤྱད་ཚུགས་པ་ཅིན་ནཱ་བྷུ་ཊཱན་ང་བཅས་རའི་རྒྱལ་ཁབ་ནང་ར་འོང་འབབ་བཟོ་ཚུགསཔ་དགའ་ཏོག་ཏོ་སྐྱིད་ཏོག་ཏོ་ཡོད། ང་བཅས་རྒྱལ་ཁབ་གཞན་དང་མི་འདྲ། ག་ཅི་ར་འབད་རུང་བདེ་ཏོག་ཏོ་ཡོད། ཏེ་ནཱ་སྡོད་སྦེ་ལཱ་འབད་བ་ཅིན་ནཱ་ར་དྲག་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ད་ལས་འགུལ་ལེ་ཤ་བརྩམས་ཏེ་ད་དཔེ་འབད་ཅིག་ད་ཅི་ང་ཨ་ནི་ཞུ་ཡི། ད་མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྲུང་གི་འཆར་གཞི་སྨོ་ལགས། ཐུགས་ཀྱི་དགོངས་ཐུགས་ཀྱི་ཨ་ནི་མས། འཁྲུངས་པའི་གི་ལས་འགུལ་ཅིག་མས། ཨ་ནཱ་ལུ་ཏེ་སབ་ཇི་ད་མས་ལགས། ཚོད་བསྲེ་གི་ཤིང་འབྲས་ལས་ག་ཅི་འབད་རུང་ཤ་སྒོང་རྡོག་ཟླ་ཚིགས་མར་ཁུ་ག་ཅི་ག་དེམ་ཅིག་འགྱོ་ནི་མས། ཏེ་ད་འདི་ལོ་གཅིག་གཉིས་ཀྱི་ལས་འགུལ་མེན་ཏེ་ལགས། སོ་སོ་གི་ལས་འགུལ་ཚུ་འབད་དེ་མཇུག་བསྡུ་ཅིག་ཏེ་ག་ར་མཇུག་བསྡུ་བས། ཨ་ནི་འདི་ཤ་ར་མས། ཏེ་ཁོང་གིས་རུང་ག་དེམ་ཅིག་ཨིན་རུང་ཁོང་གིས་འབག་འགྱོ་ནི་མས། ད་འོང་ལགས། བཟའ་སྤྱོད་ལས་ཁུངས་ཀྱི་ཁ་ཐུག་ལས་གནམ་མེད་ས་མེད་དང་པ་ང་བཅས་ར་མི་སེར་ཚུ་ལུ་གནང་མས་གོ་སྐབས། ཨ་ནི་ལུ་ཕུལ། དེ་དང་བསྟུན་ཚུ་ལུ་ངེ་གི་ཞུ་ནི་ཟེར་རུང་གསོལ་འདེབས་ཟེར་རུང་ལཱ་འདི་ཨ་ཙི་རྩ་འགེངས། ང་བཅས་ར་གི་གོ་སྐབས་ཚོང་གི་ད་རིག་པ་ལྗགས་རྩིས་འདུག། ད་བསྒྱུར་བཅོས་ང་ད་ཅི་ཞུ་བཟུམ་ཡོད། ཚན་རིག་གི་ཁ་ཐུག་ལས་ད་སྨོ་ལགས། ད་ལཱ་ཏོག་ཙི་ཨ་ནི་སྦེ་བཀོ་དགོཔ་ར་མེད་པ། ད་པ་ཝར་ཊི་ལར་འཕྲུལ་ཆས་ཀྱི་ཐོག་ད་སི་མཱརཊ་ཕོན་གྱི་ཡུས་ཌིཔ་ཨི་རི་གེ་ཤཱན་ཌྲོན་ཡུས་འབད་དེ་སོན་རིགས་ཚུ་ད་གཞུང་གི་ཁ་ཐུག་ལས་སོན་ཨ་ནི་ལུད་འདི་ཡང་ཏེ་ཨ་ནི་སྨན་རྫས་མེན་པའི་ཨོར་གེ་ནིག་གི་ཕར་ཊི་ལའི་ཛར་ཟེར་ཨ་ནི་ཡང་ནང་འདྲེན་འབད་ནི་དང་བཟོ་ནི་གི་ཧ་ལམ་ཅིག་གནས་ཚུལ་ཨ་ཙི་ཅིག་གོ་ཡི། ཨ་ནི་བཟུམ་འོང་པ་ཅིན་ཏེ་འཇམ་ར་འཇམ་ལགས། ཨ་ནི་སྦེ་ཏེ་ཏི་རུ་འདི་ནཱ་ར་ཡོད། དེ་འབདཝ་ད་ཏི་རུ་འདི་མཐོང་དགོ་པས། ཏེ་དེ་འབདཝ་ད་ལུ་ཁ་དང་ལགཔ་ད་མཐུན་སྦེ་ཨ་ཙི་དཀའཝ་སྤྱད་མ་ཚུགས་པ་ཅིན་ཨ་ཙི་ལཱ་ཁག་ཡོད། ཏེ་ཨ་ནི་ཟེར་བ་ཅིན་རྒྱལ་ཁབ་ཀྱི་ཕྱག་ཞུ་ནི་ཟེར་རུང་འདྲ། མ་འོངས་པ་གི་ག་ཅི་ཟེར་རུང་ང་བཅས་ར་གི་ན་གཞོན་ཚུ་མས། ཏེ་ཨ་ནི་གི་ཏེ་གོ་སྐབས་འདི་ལེགས་ཤོམ་སྦེ་ར་ཡོད། གོ་སྐབས་གཞུང་ཞབས་ལས་ར་འདུག། ཏེ་ལཱ་འདི་ཟེར་སྦེ་ཏེ་ཁྱོད་ར་ཆ་རོགས་རེ་འབད་དགོ་པ་ཅིན་ད་ང་ངེའི་མི་ཚེ་གཅིག་དང་ཨ་ནི་བཟུམ་ལཱ་འབད་ནི་གི་སྤྲོ་བ་ཨིན། ཏེ་ང་གིས་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ཨ་ནི་བཟུམ་ད་ང་བཅས་ར་ད་དཔེ་སྟོན་བཏུབ་པའི་གི་ཏེ་ད་རིས་མི་སེར་སོ་ནམ་པ་ཅིག་ཨིན་ཟེར་ཞུ་ནི་ལགས། ཁོ་ར་ཏེ་གཞུང་གཡོག་ནང་ལུ་ལོ་18་དེ་ཅིག་དེ་ནང་ལུ་ཕྱག་ཞུ། ད་རིས་མནོ་བསམ་ཅིག་བཏང་སྟེ་གིས་སྦེ་ད་ང་བཅས་ར་ས་གོ་ག་ཏེ་ར་སྡོད་དེ་གིས་སྦེ་དེ་སྦེ་ཟེར་རུང་འདི་ཕྱག་ཞུ་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་གྱི་ལཱ་འབད་དེ་གིས་སྦེ་དེ་སྦེ་ཟེར་རུང་འདི་ཕྱག་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་ས་གོ་ནང་འོང་། ད་རིས་སྤ་རོ་རྫོང་ཁག་ནང་ལུ་ཨིན་མས། ད་ང་བཅས་ར་ཆུ་འཛོམས་ལས་ཀི་ལོ་མི་ཊར་6་དེ་ཅིག་གི་ཏེ་ས་གནས་ནང་ལུ་ད་ད་རིས་ཁོ་གི་ནང་ལུ་ད་ཨེ་ཀར་འབད་བ་ཅིན་ང་བཅས་ར་ས་ཆ་ད་ཨེ་ཀར་4་དེ་ཅིག་གི་ནང་ལུ་ད་ང་བཅས་ར་ཇ་པ་ནིས་ཀྱི་འདི་ནང་ལུ་ལི་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། དེ་ལས་སྟར་གོ་འདི་ཚུ་བཙུགས། དེ་གིས་མ་དོ་ཏེ་གཞན་སོ་སོ་ད་ང་བཅས་ར་ཚོད་བསྲེ་གི་ལཱ་འདི་ཚུ་ཡང་འབད། སེམས་ཅན་གྱི་ཏེ་གསོ་སྐྱོང་འབད་ནི་གི་ལཱ་འདི་ཚུ་ཡང་འབད་དེ་གིས་སྦེ་ཏེ་ད་རིས་དཔེ་སྟོན་བཏུབ་པའི་གི་ད་རིས་ལྡུམ་ར་ཅིག་ནང་ལུ་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ལས་རིམ་འདི་གཙོ་བོ་ར་ཕུལ་དགོ་མི་འདི་ཏེ་གནད་དོན་ཏེ་ངོ་མ་ར་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཏེ་ཁོང་གི་ཁ་ཐུག་ལས་རྩ་འགེངས་ཏེ་གིས་སྦེ་ལཱ་འབདཝ་ལས་བརྟེན་ཏེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ཌོ་ཀུ་མེནཊ་མེ་ནེཇ་མེནཊ་སིསི་ཊེམ་བཟོ་བཀོད་དང་གསར་བཟོ་གི་ནང་ལུ་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་སྤྱི་ཟླ་11པའི་སྤྱི་ཚེས་8ཀྱི་ཉིནམ་ཆུ་ཚོད་2:30ལུ་ཡོངས་འབྲེལ་གྱི་ཐོག་ལས་རིན་བསྡུར་འདི་དང་འབྲེལ་བའི་སྔོན་འགྲོའི་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་གི་དོན་ལུ་ཡོངས་འབྲེལ་གྱི་འབྲེལ་མཐུད་དེ་ཡང་དབང་འཛིན་གྱི་ཡོངས་འབྲེལ་འཆར་སྒོ་ནང་ལུ་འཁོད་བཞག་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་177་03426དེ་ལས་ཐད་ཀར་ཨང་126ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་རང་འགྱོ་དགོ་མནོ་སའི་ས་གོ་ཚུ་ནང་ལྟ་སྐོར་དང་ཡང་ན་སྐྱིད་ཉམས་ལྡན་པའི་ངལ་གསོ་ཚུ་ནང་བྱོན་ནི་གི་ཐུགས་འདོད་ཡོད་པ་ཅིན་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་འཆར་སྒོ་www.bhutanairlines.bt ནང་ལུ་ཡོད་པའི་བཀྲ་ཤིས་མཁའ་འགྲུལ་གྱིས་འཕུར་འགྲུལ་འབད་དོ་ཡོད་པའི་ས་གོ་ཚུ་ནང་གདམ་ཁ་རྐྱབ་གནང་ཟེར་ཨིན་མས། དེ་དང་གཅིག་ཁར་གནམ་གྲུའི་ཤོག་འཛིན་བདག་བཟུང་འབད་བའི་སྐབས་ལུ་འབྲེལ་ཡོད་ཡོངས་ཀྱིས་སི་པེ་ཤལ་ཀོཌ་ལག་ལེན་འཐབ་ཐོག་ལས་མ་དངུལ་ཆུད་ཟོས་འགྱོ་ནི་ལས་བཀག་ཚུགས་ནི་ཨིན་མས། དེ་འབདཝ་ལས་འབྲུག་མིའི་སྤྲོ་བ་དང་དང་འདོད་ཡོད་མི་ཚུ་གིས་ད་ལྟོ་ལས་གོ་སྐབས་འདི་ལེན་གནང་ཟེར་ཨིན་མས། རང་ཟླ་9པའི་ཚེས་10ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་གྱི་ངལ་གསོ་དང་བསྟུན་མི་དབང་མཆོག་གིས་གཞི་བཙུགས་གནང་ཡོད་པའི་ཐིམ་ཕུག་བདེ་ཆེན་ཕུག་གི་ཚེས་10ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ཐུགས་སྨོན་གནང་ནི་དང་འབྲེལ་ཚེས་10མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་9:30ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱི་སེལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་50000སྦེ་གནམ་གྲུའི་ནང་ལུ་སྦེ་སྤྱི་ཟླ་12པའི་སྤྱི་ཚེས་22ལས་སྤྱི་ཟླ་དང་པའི་སྤྱི་ཚེས་2ཚུན་ཚོད་ཉིན་གྲངས་12ཀྱི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ལུམ་བི་ནི་དང་རྡོ་རྗེ་གདན་ཝཱ་ར་ཎ་སི་དང་མཉན་ཡོད་ཡངས་པ་ཅན་དང་རྩྭ་མཆོག་གྲོང་དེ་ལས་བྱ་རྒོད་ཕུང་པོའི་རི་མཆོད་རྟེན་རྣམ་དག་དྲུང་དང་ལྷ་བབས་ཀྱི་གནས་ཚུ་མཇལ་ཚུགས་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་6ལས་ཉིན་གྲངས་11གི་རིང་འཐུས་དངུལ་ཀྲམ་50000སྦེ་ནེ་པཱལ་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། གཅིག་གློ་བཱལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11པའི་ཚེས་16ལུ་ཉིནམ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། ཨེ་ཝི་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་འཐུས་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་འཐུས་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17772052དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་དང་སྤྱི་ཚེས་3ལུ་བཱསི་ཀྱི་ཐོག་ལས་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་11གི་རིང་བཱསི་ཀྱི་ཐོག་ལས་དང་སྤྱི་ཟླ་དང་པའི་སྤྱི་ཚེས་7ལས་གནམ་གྲུའི་ནང་ལུ་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་1760135དང་ཕུན་ཚོགས་དབངམོ་དང་གཅིག་ཁར་77477794་དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234་ཡང་ན་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཨོ་རོང་གསང་སྔགས་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཏེ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་བཅུ་འདི་རང་ཟླ་དགུ་པའི་ཚེས་8ལས་10་སྤྱི་ཟླ་11པའི་སྤྱི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་ཚངས་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་དེ་ལས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཐོག་པད་གླིང་གཏེར་ཆོས་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ག་ར་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་དགུ་པའི་ཚེས་9ལས་11་སྤྱི་ཟླ་11པའི་སྤྱི་ཚེས་10ལས་12ཚུན་འབྲུག་མི་འགྱུར་བདེ་ཆེན་རྫོང་ནང་ལུ་གནང་ནི་ཨིནམ་ལས་ས་གནས་གཞུང་དང་འབྲེལ་ཡོད་ཡིག་ཚང་ཡོངས་ཀྱིས་དེ་བཞིན་དང་ལེན་མཛད་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ང་བཅས་རྫོང་ཁག་གོང་འཕེལ་སྡེ་ཚན་གྱི་ཁ་ཐུག་ལས་ཏེ་ཡིག་དེབ་དང་བརྡ་སྦྱོར་ལ་སོགས་པ་འཕྲི་སྣོན་འབད་མི་ཚུ་ཏེ་སྤྱན་འབུལ་ཞུ་བའི་སྒང་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ད་རེས་ང་གིས་འབད་བ་ཅིན་བྱ་ཚིག་གི་ཡིག་དེབ་ཐོབ་ཐང་གི་སྐོར་ལས་ཏེ་གསལ་ཞུ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ཧེ་མའི་བརྡ་གཞུང་ཚུ་ནང་བཟུམ་ཅིག་འབད་བ་ཅིན་ཏེ་ཚིག་གྲོགས་ ནི་འོང་གེ་ལ་སོགས་པ་བཟུམ་ལུ་ཏེ་བྱ་ཚིག་གི་ཡིག་དེབ་ཐོབ་ཐང་གི་སྐོར་ལས་མདོར་བསྡུས་ཅིག་བཀོད་དེ་འདུག་ཟེར་ཞུ་ནི་ལགས། ཨིན་རུང་ཡང་ཏེ་ང་བཅས་ད་རེས་རྫོང་ཁ་ལག་ལེན་འཐབ་པའི་སྐབས་ལུ་ཚིག་གྲོགས་ལེ་ཤ་ཅིག་ར་འདུག་པ་ལགས། ཨ་ནི་ཚིག་གྲོགས་འདི་ཚུ་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་ཨ་ནི་གི་དེ་འདི་ཚུ་ག་ཅི་བཏང་ནི་ཨིན་ན་ཏེ་ཏན་ཏན་མེད་པར་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལས་འབྲེལ་ལས་སྡེ་ཚུ་དང་གཅིག་ཁར་ལུ་ཏེ་གྲོས་བསྟུན་འབད་དེ་གིས་སྦེ་ཏེ་ཚིག་གྲོགས་ཚུ་དང་གཅིག་ཁར་ལུ་འདི་གསུམ་ནང་ལས་འདི་གསུམ་གྱི་ཡིག་དེབ་ག་ཅི་བཏང་དགོཔ་ཨིན་ན་ཏེ་གཏན་འབེབས་འབད་འབདཝ་ཅིག་ཟེར་ཞུ་ནི་ལགས། ཨ་ནི་འདི་ཏེ་ཁ་གསལ་སྦེ་འོག་ལས་མར་ང་གིས་གསལ་ཞུ་ཕུལ་གེ་ཟེར་ཞུ་ནི། དང་པ་ར་བྱ་ཚིག་གི་ཡིག་དེབ་མ་འོངས་པར་འབྲི་དགོ་པའི་རིགས་ཅིག་ཟེར་ཞུ་ནི་ལགས། དེ་ཡང་བྱ་ཚིག་གི་ཚིག་གྲོགས་དགོ་ཆོག་ཚུགས་བཅུག་བཏུབ་ནུམ་སྲིད་ནི་འོང་གེ་རུང་འགྱོ་བསགས་ས་སར་ཟེར་མི་ཚུ་གི་ཧེ་མའི་བྱ་ཚིག་འདི་འདི་མ་འོངས་པའི་ནང་འབྲི་དགོཔ་ཨིན་ཟེར་ཞུ་ནི་ལགས། དེ་ཡང་དཔེ་འབད་བ་ཅིན་གྲུབ་ཚུགས་བཏང་ནུམ་བཏང་བཅུག་འོང་སྲིད་འགྲུབ་ནི་ཟེར་མི་ཚུ་བཟུམ་སྦེ་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ར་བྱ་ཚིག་གཉིས་ཀྱི་བར་ན་མི་འཇུགཔ་ད་ཡང་ཏེ་མ་འོངས་པའི་ཡིག་དེབ་འབྲི་དགོཔ་ཨིན་ཟེར་ཞུ་ནི། དཔེ་འབད་བ་ཅིན་བཏང་མི་བཏང་འབྱུང་མི་འབྱུང་བཟུམ་སྦེ་བྱ་ཚིག་གཉིས་ཀྱི་བར་ན་ལུ་མི་འདི་འོངམ་ད་ལུ་ཡང་ཏེ་བྱ་ཚིག་གི་ཡིག་དེབ་འདི་འདི་མ་འོངས་པ་འབྲི་དགོ་པའི་གཏན་འབེབས་འབད་དེ་ཡོད་ཟེར་ཞུ་ནི། དེ་ལས་གཉིས་པ་འདི་བྱ་ཚིག་གི་ཡིག་དེབ་ད་ལྟ་བ་འབྲི་དགོ་པའི་རིགས་ཅིག་ཟེར་ཞུ་ནི་ལགས། དེ་ཡང་ཚིག་གྲོགས་དོ་དེ་ཚུལ་ཐང་ཐབས་ལུགས་སྲོལ་མཁན་མི་ནམ་དུས་བཞིན་སྐབས་ཚེ་ཚུ་གི་ཧེ་མའི་བྱ་ཚིག་ཚུ་ཏེ་འདི་ད་ལྟ་བ་ནང་འབྲི་དགོཔ་ཨིན་ཟེར་ཞུ་ནི་ལགས། དཔེ་འབད་བ་ཅིན་བྱུང་ཚུལ་བཏང་དོ་འབྲི་དེ་སྒྲུབ་ཐབས་བཏང་ལུགས་འབྲི་སྲོལ་ཟེར་དོ་བཟུམ་སྦེ་ཚིག་གྲོགས་འདི་ཚུ་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་བྱ་ཚིག་གི་ཡིག་དེབ་འདི་འདི་ད་ལྟ་བའི་ནང་འབྲི་དགོཔ་ཨིན་པས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་བྱ་ཚིག་ཚུ་མིང་མཐའ་བ་མ་པ་ཚུ་དང་གཅིག་ཁར་འཇུགཔ་ད་ཡང་ཏེ་འདི་ད་ལྟ་བའི་ཡིག་དེབ་འདི་འབྲི་དགོ་ཟེར་ཞུ་ནི་ཨིན་ལགས། དཔེ་འབད་བ་ཅིན་ལྟཝ་ད་གསུངམ་ཨིན་འགྲིགཔ་ཨིན་ཟེར་དོ་བཟུམ་སྦེ་ཏེ་ཨ་ནི་མིང་མཐའ་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་འདི་ད་ལྟ་བའི་ནང་འབྲི་དགོཔ་ཨིན་ཟེར་ཞུ་ནི། ད་གསུམ་པ་བྱ་ཚིག་གི་ཡིག་དེབ་འདས་པ་འབྲི་དགོ་པའི་རིགས་ཅིག་ཟེར་ཞུ་ནི་ལགས། དེ་ཡང་ཚིག་གྲོགས་ཅི་ཡི་ནུ་ཕྱི་ད་སོ་ཡོད་དེ་ཚར་ལྟ་ཀོ་ལི་ཡ་བ་བཞག་རུང་གནང་བཏང་བྱིན་ནས་མ་ཐག་ཚུ་གི་ཧེ་མའི་བྱ་ཚིག་ཚུ་ཡང་ཏེ་འདི་འདས་པའི་ནང་འབྲི་དགོཔ་ཨིན་ཟེར་ཞུ་ནི་ལགས། དེ་ཡང་དཔེ་འབད་བ་ཅིན་གྲུབ་ཅི་བཏང་ཡི་འབྲི་ནུག་གྲུབ་ཅི་ནུག་གྲུབ་སོ་ནུག་གྲུབ་ད་ནུག་ལོང་སྟེ་སྒུག་གནང་ཟེར་དོ་བཟུམ་སྦེ་ཚིག་གྲོགས་ཨ་ནི་ཚུ་དང་གཅིག་ཁར་འོངམ་ད་ལུ་ཏེ་ཡིག་དེབ་བྱ་ཚིག་གི་ཡིག་དེབ་འདི་འདི་འདས་པའི་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ལྷག་ཆད་ཀྱི་ཕྲད་ཏེ་ཏེ་དེ་སྦེ་ཚུ་གི་ཧེ་མའི་བྱ་ཚིག་ཚུ་ཡང་ཏེ་འདི་འདས་པ་ནང་འབྲི་དགོཔ་སྦེ་ཐག་བཅད་དེ་ཡོད་ཟེར་ཞུ་ནི་ཨིན་ལགས། དེ་ཡང་དཔེ་འབད་བ་ཅིན་བྱུང་སྟེ་གྲུབ་སྟེ་བཏང་སྦེ་ལ་སོགས་པ་བཟུམ་སྦེ་ལྷག་ཆད་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་ལྷག་ཆད་ཀྱི་ཧེ་མའི་གི་བྱ་ཚིག་འདི་འདི་འདས་པ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་དགག་སྒྲ་མ་གི་ཤུལ་མའི་བྱ་ཚིག་ཚུ་ཡང་ཏེ་འདི་འདས་པ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། དཔེ་འབད་བ་ཅིན་མ་ཐོབ་མ་བྱུང་མ་འོང་ཟེར་དོ་བཟུམ་སྦེ་ཏེ་མ་གི་ཤུལ་མ་གི་བྱ་ཚིག་འདི་ཚུ་ཏེ་འདི་འདས་པ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི། དེ་ལས་གཅིག་འདི་བྱ་ཚིག་གཉིས་བརྩེགས་སྦེ་འོངམ་ད་དཔེ་འབད་བ་ཅིན་བཏང་བཏངམ་གྲུབ་གྲུབ་བྱུང་བྱུངམ་ཟེར་དོ་བཟུམ་སྦེ་བྱ་ཚིག་གཉིས་བརྩེགས་སྦེ་ལག་ལེན་འཐབ་ད་ལུ་ཡང་ང་བཅས་ཀྱིས་ཏེ་ཡིག་དེབ་འདི་འདས་པ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ཨིན་ལགས། ད་དོན་ཚན་བཞི་པ་བྱ་ཚིག་གི་ཡིག་དེབ་ཁག་གཉིས་སྦེ་འབྲི་དགོཔ་སྦེ་ཡོད་མི་རིགས་ཅིག་ཡོད་ཟེར་ཞུ་ནི་ལགས། ཨ་ནི་གི་སྐོར་ལས་མདོར་བསྡུས་ཅིག་ཞུ་གེ་ལགས། ད་དཔེ་འབད་བ་ཅིན་ཚིག་གྲོགས་ས་བཟུམ་ཅིག་འབད་བ་ཅིན་སྐུལ་ཚིག་གི་དོན་བསྟན་པའི་སྐབས་ལུ་ཏེ་སྐུལ་ཚིག་གི་ཡིག་དེབ་འབྲི་དགོ་ཟེར་ཞུ་ནི་ལགས། དཔེ་འབད་བ་ཅིན་བཏང་ས་ཆེ་གྲུབ་ས་ཟེར་དོ་བཟུམ་སྦེ་ཏེ་སྐུལ་ཚིག་གི་དོན་བསྟན་པ་ཅིན་ཕར་རོགས་ལུ་སྐུལ་མ་འབད་བའི་དོན་བསྟན་པ་ཅིན་ཨ་ནི་འདི་ཏེ་སྐུལ་ཚིག་གི་ཡིག་དེབ་འབྲི་དགོ་ཟེར་ཞུ་ནི། དེ་བཟུམ་སྦེ་ར་ཡུལ་བསྟན་པའི་དོན་ལུ་འཇུག་པའི་སྐབས་འབད་བ་ཅིན་ཏེ་མ་འོངས་པའི་ཡིག་དེབ་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་དཔེ་འབད་བ་ཅིན་ཡི་གུ་འབྲི་ས་བྱུང་ས་ཟེར་དོ་བཟུམ་སྦེ་ལཱ་འབད་སའི་གི་ཡུལ་བསྟནམ་ད་ལུ་ཏེ་ཨ་ནི་བྱ་ཚིག་གི་ཡིག་དེབ་འདི་ཏེ་མ་འོངས་པའི་ནང་འབྲི་དགོཔ་ཨིན་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ར་ཚིག་གྲོགས་ནི་ལགས། ཚིག་གྲོགས་ནི་འདི་ཡང་མ་འོངས་པའི་ཚིག་གྲོགས་སྦེ་འཇུགཔ་ད་ལུ་ཏེ་མ་འོངས་པའི་ཡིག་དེབ་འབྲི་དགོ་ཟེར་ཞུ་ནི་ལགས། དཔེ་འབད་བ་ཅིན་བཏང་ནི་གྲུབ་ནི་འོང་ནི་ཟེར་དོ་བཟུམ་སྦེ་ཏེ་མ་འོངས་པའི་ཚིག་གྲོགས་སྦེ་འཇུགཔ་ད་ལུ་ཏེ་བྱ་ཚིག་གི་ཡིག་དེབ་འདི་ཏེ་མ་འོངས་པའི་ནང་འབྲི་དགོ་ཟེར་ཞུ་ནི། དེ་ལས་ནི་རེ་འཇུག་པའི་སྐབས་ལུ་འབད་བ་ཅིན་དཔེ་འབད་བ་ཅིན་བཏང་ནི་དེ་གིས་བྱུང་ནི་དེ་གིས་ཟེར་བའི་སྐབས་ལུ་ཏེ་འདས་པའི་ཡིག་དེབ་ནང་འབྲི་དགོ་ཟེར་ཨ་ནི་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི། དེ་བཟུམ་སྦེ་ར་ཚིག་གྲོགས་མི་ལགས། ཚིག་གྲོགས་མི་འདི་ཡང་བྱེད་པ་པོའི་དོན་བསྟན་པ་ཅིན་ད་ལྟ་བའི་ཡིག་དེབ་ནང་འབྲི་དགོཔ་སྦེ་ཡོད་ཟེར་ཞུ་ནི། དཔེ་འབད་བ་ཅིན་འབྲི་མི་གསུང་མི་ཟེར་དོ་བཟུམ་སྦེ་ལཱ་འབད་མི་ག་ཨིན་ན་བྱེད་པ་པོའི་དོན་བསྟནམ་ད་ལུ་ཏེ་ང་བཅས་ཀྱིས་ད་ལྟ་བའི་ཡིག་དེབ་འབྲི་དགོཔ་སྦེ་ཨིན་ཟེར་ཞུ་ནི། དེ་ལས་ལཱ་ཅིག་འབད་ཚར་མི་གི་དོན་བསྟན་པ་ཅིན་ཏེ་འདས་པའི་ཡིག་དེབ་འབྲི་དགོ་ཟེར་ཞུ་ནི། དཔེ་འབད་བ་ཅིན་ང་གིས་འབྲི་མི་དཔེ་དེབ་ཟེར་བའི་སྐབས་ལུ་ཕར་གྱི་འབྲི་མི་འདི་མི་མེན་པར་བྱེད་པ་པོ་མེན་པར་ཏེ་ཕར་ཁོ་གིས་འབྲི་མི་ལཱ་འདི་ལུ་གོ་ནི་དེ་གིས་ཨ་ནི་བཟུམ་གྱི་རིགས་ནང་ལུ་ཏེ་འདས་པའི་ཡིག་དེབ་འབྲི་དགོ་ཟེར་ཞུ་ནི་ལགས། དེ་བཟུམ་སྦེ་ར་ཚིག་གྲོགས་རུང་ལུ་ཡང་བཏང་རུང་འབྲི་རུང་ལ་སོགས་པ་འབད་ཆོག་པའི་གི་དོན་བསྟནམ་ད་ལུ་ཏེ་བྱ་ཚིག་མ་འོངས་པའི་ཡིག་དེབ་སྦེ་འབྲི་དགོཔ་དང་། དེ་ལས་བཏང་རུང་མ་ཧེ་འབྲི་རུང་མ་བཟོ་ལ་སོགས་པ་ཕྲད་ཀྱི་འཇུག་པའི་སྐབས་ལུ་འབད་བ་ཅིན་ཏེ་བྱ་ཚིག་གི་རིགས་དེ་འདས་པ་ནང་འབྲི་དགོ་པའི་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། ད་མཇུག་ར་ད་རེས་ང་གིས་ནཱ་ལུ་སྤྱན་འབུལ་ཕུལ་མི་ཚིག་སྒྲོ་དང་འཁྲིལ་ཏེ་བྱ་ཚིག་གི་ཡིག་དེབ་ཐོབ་ཐངས་འདི་ཚུ་ཏེ་ང་བཅས་ཀྱི་རྫོང་ཁག་གོང་འཕེལ་སྡེ་ཚན་གྱི་ཁ་ཐུག་ལས་ཏེ་འབྲེལ་ལས་སྡེ་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་གཏན་འབེབས་འབད་ཡོདཔ་ལས་བརྟེན་རྫོང་ཁག་འདི་གཅིག་མཚུངས་སྦེ་ལག་ལེན་འཐབ་ནི་གི་དོན་ལུ་ག་ར་གིས་ང་གིས་གོང་ལུ་ཞུ་མི་དང་འཁྲིལ་ཏེ་གིས་ལག་ལེན་མཛད་གནང་ཟེར་ཞུ་ནི། བཀའ་དྲིན་ཆེ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་ཐོག་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་དངུལ་ལས་དབང་འཛིན་གྱིས་ཟླ་རིམ་གྱི་གནད་དོན་སྙན་ཞུ་ནང་ལུ་འབྲུག་ཤེས་ཡོན་གྱི་སྐྱིན་འགྲུལ་ལེན་མི་གི་གྱངས་ཁ་དེ་མར་ཕབ་འགྱོ་དེས་ཟེར་བཀོད་ནུག། ཡོངས་འབྲེལ་ནང་སྦེ་བང་བཙོང་མི་གི་གནད་དོན་ཚུ་མང་སུ་མང་སུ་ཐོན་ས་མཐོང་མི་དང་བསྟུན་ཏེ་མི་ཚུ་ལུ་ཡོངས་འབྲེལ་ནང་ལུ་བང་བཙོང་མི་གི་གནད་དོན་ཚུ་གི་སྐོར་ལས་ཤེས་ཡོན་དང་གོ་བརྡ་སྤེལ་དགོཔ་ཁག་ཆེཝ་སྦེ་ཐོན་ཡོདཔ་ཨིན་མས། ཡུ་ཨེསི་གི་བཙག་འཐུ་ནང་ལུ་ཌོ་ནཱལཌ་ཊརམཕ་གིས་ཀ་མ་ལ་ཧེ་རིསི་ལས་རྒྱལ་ཁ་ཐོབ་ཡོདཔ་སྦེ་གསལ་བསྒྲགས་འབད་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་གཞུང་དངུལ་ལས་དབང་འཛིན་གྱིས་ཟླ་རིམ་གྱི་གནད་དོན་སྙན་ཞུ་ནང་ལུ་འབྲུགཔ་ཤེས་ཡོན་གྱི་སྐྱིན་འགྲུལ་ལེན་མི་གི་གྱངས་ཁ་དེ་མར་ཕབ་འགྱོ་དེས་ཟེར་བཀོད་ནུག། ཏེ་དབང་འཛིན་དང་འཁྲིལཝ་ད་ཤེས་ཡོན་གྱི་སྐྱིན་འགྲུལ་ལེན་ནི་གི་ཡི་གུ་བཙུགས་མི་དེ་ཧེ་མ་གི་ལོ་ཚུ་དང་ཕྱདཔ་ད་བརྒྱ་ཆ་40ལྷགཔ་ཅིག་གིས་མར་ཕབ་སོང་ནུག་ཟེར་བཀོད་ནུག། ད་རུང་ཤེས་ཡོན་གྱི་སྐྱིན་འགྲུལ་བྱིན་བྱིནམ་དེ་ཡང་དངུལ་ཀྲམ་ཐེར་འབུམ་17ལས་ཐེར་འབུམ་10ལུ་བུད་ཡོདཔ་ཨིན་མས། ཏེ་དངུལ་ཁང་ཚུ་གིས་འབད་བ་ཅིན་དེ་ཡང་གཙོ་བོ་ར་ཤེས་ཡོན་གྱི་སྐྱིན་འགྲུལ་ཞུ་མི་གི་གྱངས་ཁ་མར་ཕབ་འགྱོ་ནི་དེ་གིས་ཨིནམ་སྨོ་ཟེར་བཤད་ཅི། ཤེས་ཡོན་གྱི་སྐྱིན་འགྲུལ་དེ་ཡང་མི་ཚུ་སློབ་ཕྲུག་གི་དཔྱད་ཐམ་ལེན་ནིའི་དོན་ལུ་མ་དངུལ་གྱི་ཁྱད་ཚད་དོན་ལུ་ལེན་དོ་ཡོདཔ་ད་དེ་ཡང་ཕྱི་རྒྱལ་ལུ་ཤེས་ཡོན་གྱི་འཐུས་བཏབ་ནི་དང་འཚོ་བའི་ཟད་འགྲོ་ཚུ་ལངམ་སྦེ་ཡོད་ཟེར་སྟོན་ནི་གི་དོན་ལུ་ཨིན་མས། དངུལ་ཁང་ཚུ་གིས་བཤད་མི་ནང་ཧེ་མ་ཚར་གཅིག་ཉིནམ་རེ་ནང་ཤེས་ཡོན་གྱི་སྐྱིན་འགྲུལ་གྱི་ཞུ་ཡིག་50དེ་རེ་ལཱ་འབད་དེ་ཟླཝ་གསུམ་གྱི་ནང་འཁོད་དངུལ་ཀྲམ་ཐེར་འབུམ་ཕྱེད་དང་ལྔ་དེ་ཅིག་སྐྱིན་འགྲུལ་སྦེ་བྱིན་ས་ལས་ད་རེས་སྤྱིར་བསྡོམས་ལུ་ཉིནམ་རེ་ནང་ཤེས་ཡོན་གྱི་སྐྱིན་འགྲུལ་གྱི་ཞུ་ཡིག་རེ་རེ་ལས་བརྒལ་ལཱ་འབད་མི་དགོ་པས་ཟེར་ཨིན་མས། དེ་དང་གཅིག་ཁར་ཨའི་ཨེལཊསི་ཟེར་རྒྱལ་སྤྱིའི་ཨིང་སྐད་ཤེས་ཚད་ཀྱི་ཆོས་རྒྱུགས་ཀྱི་དོན་ལུ་ཐོ་བཀོད་འབད་མི་གི་གྱངས་ཁ་ཡང་མར་ཕབ་སོང་ཡོདཔ་ཨིན་མས། ཏེ་ཐིམ་ཕུག་ལུ་ཡོད་པའི་རྒྱལ་སྤྱིའི་ཨིང་སྐད་ཤེས་ཚད་ཀྱི་ཆོས་རྒྱུགས་ལྟེ་བ་ཚུ་དང་འཁྲིལཝ་ད་ཧེ་མ་ཟླཝ་རེ་ནང་ཆོས་རྒྱུགས་ཚར་གཉིས་གཉིས་རྐྱབ་ས་ལས་ད་རེས་ཚར་གཅིག་ལས་བརྒལ་རྐྱབ་ནི་མེད་ཟེར་ཨིན་མས། དེ་བཟུམ་སྦེ་ཤེས་ཡོན་གྱི་གྲོས་བསྟུན་ལས་སྡེ་ཚུ་ནང་ཡང་ཐོ་བཀོད་འབད་མི་མར་ཕབ་འགྱོ་ཡོདཔ་སྦེ་བཤད་ཅི། ཏེ་ཧེ་མ་ཉིན་ལྟར་བཞིན་དུ་ཐོ་བཀོད་འབད་མི་15དེ་རེ་འོང་དོ་ཡོད་རུང་ད་རེས་གྱངས་ཁ་དེ་བདུན་ཕྲག་གཅིག་ནང་རེ་རེ་རྐྱངམ་ཅིག་ལྷོདཔ་མས་ཟེར་ཨིན་མས། ཨིན་རུང་རྒྱལ་ཁབ་ནང་ལས་སྡེ་སོ་སོ་ཚུ་གི་དོན་ལུ་སྐྱིན་འགྲུལ་ལེན་མི་དེ་ཡར་སེང་འགྱོ་སྟེ་ར་འདུག། ཏེ་ད་ལྟོ་ཚུན་ཚོད་ཁྱིམ་བཟོ་གི་དོན་ལུ་སྐྱིན་འགྲུལ་ཡོངས་བསྡོམས་དེ་དངུལ་ཀྲམ་ས་ཡ་79,000ཡར་སེང་སོང་ཡོདཔ་ད་དེ་བཟུམ་སྦེ་ར་ལྟ་བཤལ་ལས་སྡེ་ལུ་སྐྱིན་འགྲུལ་དེ་དངུལ་ཀྲམ་ས་ཡ་300,000ལུ་ལྷོད་ནུག། ང་བཅས་རྒྱང་བསྒྲགས་ཀྱིས་འབྲེལ་བ་འཐབ་ཡོད་མི་གཙུག་སྡེ་དང་ལས་སྡེ་མང་ཤོས་ཅིག་གིས་ར་ཤེས་ཡོན་གྱི་སྐྱིན་འགྲུལ་མར་ཕབ་འགྱོ་མི་དེ་ཨོསི་ཊེ་ལི་ཡ་གི་ཕྱི་མི་ནང་བཅུད་ཀྱི་ལམ་ལུགས་ནང་ཨིང་སྐད་ཀྱི་སྐུགས་ཚད་མཐོ་སུ་དགོཔ་སྦེ་བཟོ་མི་དང་འཐུས་ཉུང་སུ་སྦེ་ཡོད་མི་མཐོ་རིམ་སློབ་གྲྭ་ཚུ་སྒོ་བསྡམ་བཅུག་མི་དེ་གིས་ཨིནམ་སྨོ་ཟེར་བཤད་ཅི། ང་བཅས་རྒྱང་བསྒྲགས་ཀྱིས་ཕྱི་རྒྱལ་ལུ་དཔེ་ཆ་ལྟ་བར་འགྱོ་ནི་སྦེ་གདམ་ཁ་རྐྱབ་མི་ག་དེམ་ཅིག་ཡོདཔ་ཨིན་ན་ཧ་གོ་ནིའི་དོན་ལུ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལས་ཐོ་ཅིག་གནང་ཟེར་གློག་འཕྲིན་ནང་སྦེ་ཞུ་བ་ཕུལ་ཡོདཔ་ཨིན་རུང་ད་ལྟོ་ལན་གསལ་ཅིག་ཐོབ་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བཀྲ་ཤིས་ཚེ་རིང་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སྒོ་ནོར་གསོ་སྐྱོང་དང་རྩྭ་འབྲོག་གི་ས་ཆ་རྒྱ་སྐྱེད་འབད་མི་དེ་གིས་ནགས་ཚལ་གྱི་ས་གོ་ཚུ་མེདཔ་བཏངམ་གིས་མ་ཚད་བཙོག་རླུང་ཡང་ཐོནམ་ལས་གནམ་གཤིས་འགྱུར་བ་ལུ་ཧེང་སྐལ་ར་གནོད་དོ་ཡོདཔ་ཨིན་མས། ཏེ་སྒོ་ནོར་གསོ་ནི་གི་ལཱ་ཚུ་གནམ་གཤིས་དང་མཐུནམ་སྦེ་བཟོ་ནི་གི་དོན་ལུ་སོ་ནམ་དང་སྒོ་ནོར་ལས་ཁུངས་ཀྱིས་Scaling Up Livestock Climate Action ཟེར་བའི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་ལས་རིམ་འདི་ལུ་རྒྱབ་སྐྱོར་འབད་ནི་གི་དོན་ལུ་ཉིནམ་གསུམ་གྱི་རིང་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་ལུ་གྲོས་འཛོམས་ཅིག་སྤ་རོ་ལུ་སྦེ་ད་རིས་ལས་འགོ་བཙུགས་ནུག། སྒོ་ནོར་གྱི་ལཱ་ལས་བརྟེན་གནམ་གཤིས་འགྱུར་བ་ལུ་གནོད་པ་མར་ཕབ་འབད་ནིའི་ལས་རིམ་འདི་ཡང་ས་མཐོང་དང་སོ་ནམ་ཚོགས་པ་གིས་རྒྱབ་སྐྱོར་འབད་དོ་ཡོདཔ་ད་ལས་རིམ་འདི་གིས་ས་མཐོང་ཉེན་སྲུང་འབད་ནི་དང་སོ་ནམ་གྱི་ལཱ་འབད་མི་ཚུའི་འཚོ་བའི་གནས་སྟངས་ཡར་དྲག་བཏང་ནི་དེ་ལས་པེ་རིས་གན་རྒྱ་ནང་རྒྱལ་ཡོངས་ཀྱི་དམིགས་ཡུལ་བཀོད་མི་ཚུ་འགྲུབ་ནི་གི་རྩིས་རྐྱབ་ཨིན་མས། ཏེ་གྲོས་འཛོམས་འདི་ནང་གཞུང་དང་མི་སྡེ་ལས་ཚོགས་དེ་ལས་སོ་ནམ་པ་ཚུ་དང་སྒེར་སྡེ་ལས་ངོ་ཚབ་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ད་རུང་གྲོས་འཛོམས་འདི་ནང་གནམ་གཤིས་དང་མཐུན་པའི་ལས་རིམ་ཚུ་ལུ་མ་དངུལ་གྱི་རྒྱབ་སྐྱོར་འཚོལ་ནི་གི་སྐོར་ལས་ཡང་ཁ་སླབ་ནུག། On one hand, develop the sector. ང་བཅས་ཀྱིས་མཉམ་འབྲེལ་ཆ་རོགས་ག་ར་ལུ་ཐབས་ཤེས་ཚུ་གི་དོན་ལུ་ལཱ་གཅིག་ཁར་འབད་དགོཔ་སྦེ་སླབ་ཨིན། དེ་དང་གཅིག་ཁར་བཟའ་འཐུང་ཉེན་སྲུང་གི་ལས་སྡེ་ཚུ་ལུ་རྒྱབ་སྐྱོར་འབད་དེ་འབྲུག་འདི་བཙོག་རླུང་ཉུང་སུ་འབད་མི་རྒྱལ་ཁབ་སྦེ་ར་བཞག་ནི་ལུ་ལྷན་ཐབས་འབད་ཚུགས། The greenhouse gas neutral. ལས་རིམ་གྱི་སྐབས་མཁས་མཆོག་ཚུ་གིས་མེ་རླུང་བ་ཡོ་གེསི་ལག་ལེན་འཐབ་མི་དང་སེམས་ཅན་ཚུ་གི་འཕྲོད་བསྟེན་དང་ཆར་ཚུ་སྤུས་ཚད་ཡར་དྲག་བཏང་མི་དེ་གིས་བཙོག་རླུང་མར་ཕབ་འབད་ནི་ལུ་ཕན་ཐོགས་ཚུགས་ཟེར་ཨིན་མས། When we talk specifically, adaptation. ང་བཅས་ཀྱིས་ཐབས་ཇུས་ཚུ་གནམ་གཤིས་འགྱུར་བ་དང་མཐུནམ་སྦེ་བཟོ་དོ། འཕྲལ་འཕྲལ་སྐབས་སོ་ནམ་པ་ཚུ་གི་ལཱ་འབད་ཐངས་ཚུ་བསྒྱུར་བཅོས་འབད་དགོཔ་ཐོན་འོང་། ཏེ་ང་བཅས་ཀྱིས་རྒྱལ་སྤྱི་དང་རྒྱལ་ཡོངས་ཀྱི་གནས་ཚད་ཁར་ཐབས་ཇུས་བཏོན་མི་ཚུ་གསརཔ་ཅིག་མེན། Are not very new. འགོ་དཔོན་ཚུ་དང་འཁྲིལཝ་ད་དེ་སྦེ་གྲོས་འཛོམས་འགོ་འདྲེན་འཐབ་མི་དེ་གིས་འབྲུག་གི་ཁ་ཐུག་ལས་མཐའ་འཁོར་གནས་སྟངས་དང་སྒོ་ནོར་ལུ་བརྟེན་འཚོ་བ་སྐྱོང་མི་ཚུ་ལུ་ཕན་ཐོགས་ཚུགས་པའི་ཡུན་བརྟན་གྱི་ཐབས་ལམ་ལུ་བརྩོན་ཤུགས་བསྐྱེད་པའི་བརྡ་མཚོན་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཉིན་ལྟར་བཞིན་དུ་མི་སྡེ་བརྡ་བརྒྱུད་སྤྱོད་མི་གི་གྱངས་ཁ་ཡར་སེང་འགྱོ་མི་དང་བསྟུན་ཏེ་ཡོངས་འབྲེལ་གྱི་ནང་དོན་ཚུ་སྤྱོད་ནི་དེ་ཡང་བཀག་མ་ཚུགས་པའི་གི་གནས་སྟངས་ཅིག་གུ་ལུ་ལྷོད་ཡོདཔ་ཨིན། ཏེ་རྒྱལ་ཁབ་གཞན་མི་ལེ་ཤ་ཅིག་ནང་བཟུམ་སྦེ་ར་འབྲུག་ལུ་ཡང་ཡོངས་འབྲེལ་ལུ་བརྟེན་པའི་གི་སྟབས་མ་བདེཝ་ཚུ་མང་སུ་མང་སུ་ཐོན་དོ་ཡོདཔ་ད་དེ་གི་ནང་ལས་ཡང་ཡོངས་འབྲེལ་ནང་སྦེ་བང་བཙོང་ནི་དེ་ཉེན་ཁ་ཆེ་སུ་སྦེ་ཐོན་ཡོདཔ་ཨིན་མས། སྙན་ཞུ་དེ་ནང་ལུ་ཡོངས་འབྲེལ་ནང་སྦེ་བང་བཙོང་མི་ལུ་བརྟེན་ཏེ་གནོད་པ་ག་ཅི་བཟུམ་ར་ཡོདཔ་ཨིན་ན་དང་ད་རེས་དེ་ཚུ་ལྟ་རྟོག་འབད་ནི་གི་དོན་ལས་སྲིད་བྱུས་དང་ཁྲིམས་ལུགས་ག་ཅི་བཟུམ་ར་ཡོདཔ་ཨིན་ན་དེ་ལས་མི་སྡེ་བརྡ་བརྒྱུད་ལག་ལེན་འཐབ་ནི་གི་ཐད་ལུ་ཞབས་ཏོག་བྱིན་མི་ལས་སྡེ་ཚུ་གི་ལཱ་འགན་དང་མི་ངོམ་རང་རང་སོ་སོ་གི་འགན་ཁུར་ཚུ་གི་སྐོར་ལས་ཕུལ་ནི། མི་ཧ་ལམ་ག་ར་གིས་ཡོངས་འབྲེལ་གྱི་མཐུན་རྐྱེན་སྤྱོད་དོ་ཡོད་མི་དང་བསྟུན་ཡོངས་འབྲེལ་གྱི་ནང་དོན་ཚུ་ཡང་ཧེ་མ་བ་མངམ་སྦེ་བལྟཝ་ཨིན་མས། ཏེ་ཡོངས་འབྲེལ་གྱི་མཐུན་རྐྱེན་ཚུ་ཁ་སླབ་ནི་དང་བསམ་འཆར་བཀོད་སའི་ས་གོ་ཅིག་ཨིན་རུང་སྐྱོན་བལྟ་མི་དང་དགའཝ་མ་དགའཝ་བཤད་ས་ཡང་འདི་ནང་ལུ་ཨིན་མས། སྐྱོན་བལྟ་ནི་དང་མ་དགའཝ་བཤད་ནི་ཚུ་ཤུགས་ཐལ་བའི་སྒང་ལས་ཡོངས་འབྲེལ་ནང་བང་བཙོང་མི་ལུ་འགྱུརཝ་ཨིན་མས། ཏེ་སྤྱིར་བཏང་གི་ངོ་བོ་སྦེ་ཕྱེ་སྟེ་བང་བཙོང་མི་དང་ཕྱདཔ་ད་ཡོངས་འབྲེལ་གྱི་བང་བཙོང་མི་ཚུ་ཡོངས་འབྲེལ་ནང་སྦེ་འབད་དོ་ཡོདཔ་ལས་དེ་ཚུ་དུས་ཡུན་ཐུང་ཀུ་ཅིག་ནང་ས་གནས་ག་ཏེ་ལུ་ར་ཁྱབ་ཨིན་མས། འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་གིས་སའི་བར་བུ་ལིང་ཟེར་ཡོངས་འབྲེལ་ནང་སྦེ་བང་བཙོང་མི་དེ་ཡང་མི་སྡེ་བརྡ་བརྒྱུད་དང་བརྡ་འཕྲིན་དེ་ལས་ཡོངས་འབྲེལ་ནང་སྦེ་རྩེདམོ་ཚུ་རྩེ་བའི་སྐབས་འབྱུང་དོ་ཡོདཔ་སྦེ་བཤད་ནུག། དེ་ཡང་ཉམས་རྒུད་འབྱུང་མི་དེ་ལུ་ལོག་ཅི་ར་འཇིགས་སྐུལ་འབད་ནི་དང་ཙིགཔ་ཟ་བཅུག་ནི་དེ་ལས་ངོ་ཚ་བཅུག་ནི་ཚུ་འབད་དོ་ཡོདཔ་སྦེ་ཨིན་མས། མི་སྡེ་བརྡ་བརྒྱུད་ཕེསི་བུཀ་ནང་ཕོ་ལོ་ཝར་95,000་ལྷགཔ་ཅིག་ཡོད་མི་རྣམ་རྒྱལ་བཟངམོ་གིས་སླབ་མི་ནང་མོ་ལུ་ཡང་ཡོངས་འབྲེལ་ནང་སྦེ་བང་བཙོང་མི་གི་གནས་སྟངས་བྱུང་ཡི་ཟེར་བཤད་ཅི། ད་ང་མི་སྡེ་བརྡ་བརྒྱུད་འདི་ལག་ལེན་འཐབ་སྦེ་ལོ་ཧ་ལམ་ཅིག་ཡར་སོ་ཡི་ལགས། ཏེ་ང་བཅས་འགོ་དང་པ་ཡུསི་འབད་འབད་ནི་གི་ཏེ་ལག་ལེན་འཐབ་འབད་ནི་གི་ཨ་ནི་བཟུམ་མར་ཕབ་རྐྱབ་ནི་ལོ་མི་གི་ལོ་རྒྱུས་ཧིང་ཏང་ཏང་སྦེ་མ་སླབ་པར་དེ་ལས་ཌའི་རེཀཊ་ཨ་ནི་སྦེ་ཨིང་སྐད་ནང་ལུ་ཞུ་བ་ཅིན་ཨ་ཊེཀ་རྐྱབ་མས་སྨོ་ལགས། ཏེ་སའི་བར་བུ་ལིང་ཟེར་ཞུ་ནི་འདུག། ཨ་ནི་འདི་ཚུ་གི་ཉམས་མྱོང་འདི་ཡོད་ལགས། མེད་ཟེར་སླབ་ད་ཅིག་འདི་སེམས་དགའ་སྨོ་ལགས། ཏེ་ཨ་ནི་སྦེ་འདི་ཞུ་མི་ཚུགས་པས་ལགས། ཏེ་ང་ར་ཨ་ནི་ཧ་ལམ་ཅིག་ཨེགསི་པི་རི་ཡེནསི་འབད་ཡི་ལགས། རྣམ་རྒྱལ་གྱིས་སླབ་མིའི་ནང་མོ་གི་ཐད་ལུ་བང་བཙོང་མི་ཡང་དབྱེ་བ་སོ་སོ་སྦེ་འདུག་ཟེར་ཨིནམ་ད་དེ་ཚུ་ཡང་མོ་རའི་བཟའ་ཚང་གུ་དགའ་ནུག་སླབ་མི་དང་མོ་རའི་ཚེ་སྲོག་ལུ་ཉེན་ཁ་བཀལ་མི་དེ་མ་ཚད་བདེ་སྐྱིད་དང་ལུས་ཐོག་ལུ་བརྙས་བཅོས་འབད་ནི་ཟེར་འཇིགས་སྐུལ་འབད་མི་ཚུ་ཐོན་ཡི་ཟེར་ཨིན་མས། ཏེ་མོ་རའི་སེམས་ཁམས་འཕྲོད་བསྟེན་གྱི་དོན་ལུ་མོ་གིས་དགའ་མི་མགུ་མི་སླབ་མི་དང་མེད་མི་བཅུག་མི་ཚུ་ཡང་སྣང་དག་ར་བཀལ་ནི་མེད་ཟེར་བཤད་ཅི། ང་རའི་ཨེགསི་པི་རི་ཡེནསི་ལས་ག་ཅི་ཤེས་པས་ཟེར་སླབ་པ་ཅིན་ཨ་ནི་བཟུམ་མི་སྡེ་བརྡ་བརྒྱུད་འདི་གནམ་མེད་ས་མེད་བལྟ་ནི་མི་འོང་ཟེར་མནོཝ་མས་ལགས། ཀོན་སམ་ཤཱན་ཟེར་མས་པ་ལགས་ཨིང་ལིཤ་ནང་ཞུ་བ་ཅིན་འདི་ལགས། ཨ་ནི་འདི་ཨ་ཙི་ཙི་ཉུང་སུ་ཅིག་སྦེ་བཞག། ཏེ་རང་གི་ལཱ་འདི་ཕར་ཚུར་འབད་དགོཔ་འདི་འབད་བཞག་སྦེ་དེ་ལས་ནང་འདི་ཚུ་ཀོ་མེནཊསི་ཚུ་མ་བལྟ་བ་ཅིན་ནི་ཞུ་མི་མེད་ཟེར་ཞུ་ནི་ལགས། ཨིན་རུང་མི་ཚུ་ཡོངས་འབྲེལ་ནང་བང་བཙོང་མི་གི་སྐོར་ལས་ག་ཅི་སྦེ་ཚ་གྱང་ལང་དགོཔ་སྨོ། མི་ཅིག་ལུ་ཡོངས་འབྲེལ་ནང་སྦེ་བང་བཙོང་ནུག་ཟེརཝ་ད་ག་ཅི་ར་འབད་དོ་ཡོདཔ་ཨིན་ན། ཡོངས་འབྲེལ་ནང་སྦེ་བདེན་དང་ཨིན་རུང་དགེ་དྲགས་སྦེ་ཨིན་རུང་མི་གཞན་ཚུ་ལུ་མ་མི་མ་བཅུག་ཟེར་བའི་སྐབས་ག་ཅི་སྦེ་ཟེར་བའི་དོགས་པ་ཆགསཔ་ཨིན་མས། གནད་དོན་འདི་ཚུ་ལྟ་རྟོག་འབད་མི་དང་ཡང་ཅིན་འདི་གི་དོན་ལུ་ཁྲིམས་ལུགས་དང་ག་ཅི་བཟུམ་ར་ཡོད་ག་ཟེར་བའི་དྲི་བ་ཡང་བཀོདཔ་ཨིན་མས། སེམས་ཁམས་མཁས་མཆོག་ཅིག་གིས་འབད་བ་ཅིན་ཡོངས་འབྲེལ་ནང་སྦེ་བང་བཙོང་མི་དེ་གིས་སེམས་ཁམས་འཕྲོད་བསྟེན་ལུ་གནོད་འོང་ཟེར་ཨིན་མས། ད་བང་བཙོང་ནི་སླབ་པའི་སྒང་ལས་ད་སའི་བར་བུ་ལིང་འབད་རུང་ཨ་ནི་མི་ཅིག་བུ་ལིང་ག་དེ་འབད་རུང་ཧ་ལམ་ཅོག་ར་འཐདཔ་སྦེ་ལགས། འདི་ཐོག་ཁ་ལས་ད་རུང་སའི་བར་བུ་ལིང་ནང་འདི་ཁོང་ར་རྐྱངམ་ཅིག་སྦེ་ཨ་ཙི་ཙི་ཆ་རོགས་མེདཔ་བཟུམ་ཅིག་ཚོར་སྣང་འོང་ནི་མས། ཨ་ནི་སྦེ་ཧེང་སྐལ་སེམས་ཁམས་ཀྱི་ཁ་ཐུག་ལས་འདི་ཐོ་བ་འདི་ཧེང་སྐལ་མངམ་ཕོག་དོ་བཟུམ་མཐོངམ་མས་ལགས། ང་འབད་བ་ཅིན་རོགས་ཀྱིས་མར་ཕབ་རྐྱབ་བང་བཙོང་འབདཝ་ད་ལུ་སླབ་སའི་ས་གོ་མེད། ཏེ་ཨ་ནི་མེདཔ་ད་ལུ་ག་ཅི་འབད་ན་མ་ཤེསཔ་འབདཝ་ད་ལུ་སེམས་ཁམས་ནད་གཞི་སེམས་སྐྱོ་ནི་གི་ནད་གཞི་ཚ་གྱང་གི་ནད་གཞི་འདི་ཐོག་ཁ་ལས་PTSD་ཟེར་འདི་མ་གཏོགས་གནམ་མེད་ས་མེད་ནི་རང་སྲོག་རང་བཅད་ནི་གི་མནོ་བསམ་མེད་པའི་ག་ཅི་ཆ་རོགས་མ་ཐོབ་ག་ཅི་འབད་ན་མ་ཤེསཔ་སྦེ། ད་རུང་མོ་གིས་སླབ་མིའི་ནང་སྨན་ཁང་ནང་ཡོངས་འབྲེལ་ནང་སྦེ་བང་བཙོང་མི་ལུ་བརྟེན་སེམས་ཁམས་འཕྲོད་བསྟེན་ལུ་ཐོ་ཕོག་མི་ཚུ་ཐོན་ནི་ཡོད་ཟེར་ཨིན་མས། རྒྱལ་ཁབ་ནང་སེམས་ཁམས་འཕྲོད་བསྟེན་གྱི་གནད་དོན་ཚུ་དང་འབྲེལ་བ་འཐབ་མི་ལས་སྡེ་གཙོ་བོ་ཅིག་ཨིན་མི་པདྨ་ལྟེ་བ་དང་འཁྲིལཝ་ད་ཁོང་གིས་ཤེས་རིག་གི་གཙུག་སྡེ་ཚུ་གི་དོན་ལས་ལམ་སྟོན་ཚུ་བཟོ་སྟེ་རྫོང་ཁག་ཤེས་རིག་འགོ་དཔོན་དང་དབུ་འཛིན་དེ་ལས་སློབ་སྟོན་པ་དང་ཕན་བདེ་སློབ་དཔོན་ཚུ་ལུ་ལམ་སྟོན་ལག་ལེན་གྱི་དོན་ལས་གོམས་འདྲིས་ཡང་བྱིན་ཏེ་ཡོད་ཟེར་ཨིན་མས། ད་རུང་པདྨ་ལྟེ་བའི་གྲོགས་རམ་གྱི་བརྒྱུད་འཕྲིན་ཨང་འདི་ཡང་སེམས་ཁམས་འཕྲོད་བསྟེན་དང་རྩུབ་སྤྱོད་ཀྱི་སྐོར་ལས་སྙན་ཞུ་འབད་མི་ཚུ་ལུ་དེ་འཕྲོ་ལས་རྒྱབ་སྐྱོར་འབདཝ་ཨིན་མས། ཨིན་རུང་དེ་སྦེ་སྙན་ཞུ་འབད་དེ་གྲོགས་རམ་ལེན་ས་ཚུ་ཡོད་དེ་འབད་རུང་མི་ཚུ་གིས་སྙན་ཞུ་འབད་མི་བཏུབ་པས་ཟེར་ཨིན་མས། ཏེ་རྩུབ་སྤྱོད་དང་བང་བཙོང་མི་དེ་ལས་སེམས་ཁམས་འཕྲོད་བསྟེན་དང་འབྲེལ་བའི་སྟབས་མ་བདེཝ་ཐོན་མི་ཚུ་གིས་གྲོགས་རམ་དང་རྒྱབ་སྐྱོར་གྱི་དོན་ལས་བརྒྱུད་འཕྲིན་ཨང་108དང་110ནང་འབྲེལ་བ་འཐབ་ཚུགས་ནི་ཨིན་མས། མི་སྡེ་ལས་ཚོགས་ཅིག་ཨིན་མི་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་བཤད་མི་ནང་ལྟེ་བ་འདི་གི་ཁ་ཐུག་ལས་ཡོངས་འབྲེལ་ནང་སྦེ་བང་བཙོང་མི་གི་གནད་དོན་ཚུ་གི་སྐོར་ལས་གོ་བརྡ་སྤེལ་བའི་སྐབས་ན་གཞོན་ཚུ་གྲལ་ཁར་བཙུགས་དོ་ཟེར་ཨིན་མས། ན་གཞོན་གྱི་ལས་རིམ་ཚུ་དང་འདྲཝ་སྦེ་དེ་ལས་མི་ཌི་ཡ་ལི་ཊ་རེ་སི་གི་ལས་རིམ་འདི་ཚུ་དང་གཅིག་ཁར་སྦེ་ང་བཅས་གོ་བ་བརྡ་སྤྲོད་འབད་ནི་ཡོད་ལགས། ཏེ་ང་བཅས་ན་གཞོན་འདི་ཚུ་ལུ་མེན་ར་ན་གཞོན་འདི་ཚུ་ལུ་ཏེ་ད་སོ་ཤལ་མི་ཌི་ཡ་ལག་ལེན་འཐབ་ད་ལུ་ཏེ་ལག་ལེན་ག་དེ་སྦེ་འཐབ་ནི་ཨིན་ན། དེ་ལས་ཨ་ནི་ཌི་ཇི་ཊལ་སི་པེསི་འདི་ནེ་ཝི་གེཊ་འབདཝ་ད་ལུ་ག་དེ་སྦེ་འབད་དགོཔ་ཨིན་ན་འདི་ཚུ་གི་སྦྱོང་བརྡར་འདི་ཚུ་ཡང་མ་བཏུབ་བཏུབ་སྦེ་ར་ཕུལ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་མོ་གིས་སླབ་མིའི་ནང་ཡོངས་འབྲེལ་ནང་སྦེ་བང་བཙོང་མི་འདི་མང་སུ་ཅིག་ན་གཞོན་ཚུ་གི་ནང་དུ་ཐོན་དོ་ཡོདཔ་སྦེ་ཨིནམ་ད་རྒྱལ་ཁབ་ནང་ལོ་ཚད་ག་ར་རྫོང་ཁག་ཆ་མཉམ་ལུ་ཁྱབ་ཚུགས་པའི་མི་སྡེ་བརྡ་བརྒྱུད་ཀྱི་ལམ་སྟེགས་ཡོངས་རྫོགསཔ་ཅིག་མེདཔ་ལས་ཡོངས་འབྲེལ་ནང་སྦེ་བང་བཙོང་མི་འདི་ཡར་སེང་འགྱོཝ་མས་ཟེར་ཨིན་མས། དེ་བཟུམ་སྦེ་འབྲུག་གཞུང་འཕྲུལ་རིག་ལས་སྡེ་གི་འོག་ལུ་གློག་རིག་དང་ཡོངས་འབྲེལ་ཉེན་སྲུང་གི་གནད་དོན་ཚུ་བལྟ་མི་བི་ཊི་སརཊ་ཟེར་མི་ལས་སྡེ་གིས་ཡང་ལས་སྡེ་གཞན་ཚུ་དང་མཉམ་འབྲེལ་འབད་དེ་ཡོངས་འབྲེལ་ནང་སྦེ་བང་བཙོང་མི་གི་གནད་དོན་ཚུ་གི་སྐོར་ལས་གོ་བརྡ་སྤེལ་དོ་ཡོདཔ་ཨིན་མས། ཏེ་ཁྲིམས་ལུགས་ཀྱི་ཐད་ཁར་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་2018ཅན་མ་ནང་ཡང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་བརྒྱུད་དེ་རྒྱལ་ཡོངས་དང་རྒྱལ་སྤྱིའི་གནས་ཚད་ཁར་ལྟ་རྟོག་འབད་དགོཔ་སྦེ་ཡོདཔ་ཨིན་མས། ཨིན་རུང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་སླབ་མིའི་ནང་ཡོངས་འབྲེལ་གྱི་རིམ་ལུགས་ཚུ་རྒྱལ་ཁབ་ཀྱི་ཕྱི་ཁ་ལས་ལག་ལེན་འཐབ་དོ་ཡོདཔ་ལས་ཁོང་གིས་འཇམ་ཏོང་ཏོ་སྦེ་བདག་བཟུང་མི་ཚུགས་པས་ཟེར་ཨིན་མས། ད་རུང་དབང་འཛིན་གྱིས་སླབ་མིའི་ནང་ཁོང་གིས་མི་སྡེ་བརྡ་བརྒྱུད་ནང་གི་ནང་དོན་ཚུ་ལུ་བདག་དབང་མེད་ཟེར་ཨིནམ་ད་མི་མང་ལུ་གོ་བརྡ་འཕྲོ་མཐུད་དེ་སྤེལ་ནི་འདི་ལཱ་ཁག་འདུག་ཟེར་ཨིན་མས། ཏེ་ད་རེས་བང་བཙོང་དང་འབྲེལ་བའི་གནད་དོན་ཚུ་སེལ་ནི་གི་དོན་ལས་བརྡ་བརྒྱུད་ཀྱི་བཅའ་ཁྲིམས་2018ཅན་མ་ནང་ནང་དོན་གྱི་ཁྲིམས་ལུགས་2019གཉིས་ལག་ལེན་འཐབ་ཨིན་མས། ད་རུང་བརྡ་བརྒྱུད་བཅའ་ཁྲིམས་2018ཅན་མའི་སྡེ་ཚན་426ནང་མི་ག་ར་ཨིན་དེ་འབད་རུང་ཤེས་ཅི་མཐོང་ཅི་ར་འཕྲུལ་རིག་བརྒྱུད་དེ་རོགས་ལུ་བང་བཙོང་དང་རྐྱེན་བཏབ་མི་ཚུ་ཁྲིམས་ལས་འགལཝ་ཨིན་ཟེར་བཀོད་དེ་ཡོདཔ་ལས་ཉམས་རྒུདཔ་དེ་ལུ་ཁྲིམས་ཁང་གི་གདོང་དོན་དང་འཁྲིལ་ཏེ་རྒུད་འཐུས་ཚུ་སྤྲོད་དགོཔ་སྦེ་ཡོདཔ་ཨིན་མས། དེ་བཟུམ་སྦེ་ར་ནང་དོན་གྱི་ཁྲིམས་ལུགས་2019ནང་ལུ་ཡང་མི་གཞན་གྱིས་རང་དབང་ཚུ་ལས་འགལ་ནི་མི་འོང་ཟེར་ཨིནམ་ད་རྐྱེན་བཏབ་ནི་ཚུ་ཡང་འབད་མ་ཆོགཔ་སྦེ་ཨིན་མས། ད་རུང་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་སླབ་མིའི་ནང་ཡོངས་འབྲེལ་བརྒྱུད་དེ་བང་བཙོང་གི་ལཱ་ཚུ་དང་འབྲེལ་བའི་ཁྲིམས་ལུགས་ཚུ་ཧེ་མ་ལས་ར་ཡོད་ཟེར་ཨིན་མས། ད་མ་པ་ཁྲིམས་ནང་ལུ་ཏེ་ཨིན་ཅི་མིན་ཅི་སའི་བར་བུ་ལིང་ལོ་དེ་ལས་ཧེ་རེསི་མེནཊ་ལོ་ཨོན་ལའིན་ཧེ་རེསི་མེནཊ་ལོ་ཏེ་དེ་ལས་ཏེ་འདྲཝ་མ་འདྲཝ་ཏེ་ཨེཀ་ཤཱནསི་ལེ་ཤ་འདུག་པ་སྨོ་ལགས། ཏེ་ཨེཀ་ཤཱནསི་ག་ར་ལུ་ང་བཅས་ཀྱིས་ཁྲིམས་རེ་རེ་བརྩམས་ཏེ་སྦེ་ཏེ་གནམ་མི་མཐོང་མས་པ། ཏེ་དཔེར་ན་ལུ་ད་ལྟོ་སའི་བར་བུ་ལིང་བཟུམ་ཅིག་འབད་བ་ཅིན་ཏེ་ང་བཅས་ཧེ་རེསི་མེནཊ་ནང་ར་འགྱོ་བཏུབ་ནི་མས་པ། ད་ཨ་ནི་འབདཝ་ད་ལུ་ཁྲིམས་ཀྱི་ཁ་ཐུག་ལས་འདི་ཏེ་གཙོ་བོ་ར་རྩོད་གཞི་འདི་ལྷོད། དེ་ལས་རུང་ཨ་ནི་བུ་ལི་འབད་མི་འདི་དང་ཏེ་དེ་ནང་ལུ་ཉམས་རྒུདཔ་འདི་ཏེ་ང་བཅས་ར་ཁྲིམས་ཀྱི་རྩ་བ་ལུ་ཐུག་པ་ཅིན་འདི་ཏེ་ད་ལྟོ་ང་བཅས་ཡོད་མི་གི་ཁྲིམས་འདི་གིས་ར་ཏེ་འགབ་ཚུགསཔ་ཟེར་ཞུ་ནི་སྦེ་ཨིན། རྒྱལ་གཞུང་འབྲུག་གི་འགག་སྡེ་གིས་སླབ་མིའི་ནང་ལོ་ལྟར་བཞིན་དུ་ཡོངས་འབྲེལ་བརྒྱུད་དེ་བང་བཙོང་མི་གི་ལཱ་ཚུ་ཡར་སེང་འགྱོ་སྟེ་ར་འདུག་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་དེ་བཟུམ་གྱི་གནས་སྟངས་ཚུ་རྒྱ་ལམ་ལས་བརྒལ་སྙན་ཞུ་མི་འབད་བས་ཟེར་ཨིནམ་ད་འགག་སྡེ་གིས་དུས་ཅི་སྤྱི་ཟླ་10པ་ཚུན་དེ་བཟུམ་གྱི་གནས་སྟངས་དྲུག་ཐོ་བཀོད་འབད་ནུག། དེ་དང་གཅིག་ཁར་འགག་སྡེ་གིས་གཞན་དབང་འཛིན་ཚུ་དང་གཅིག་ཁར་མཉམ་འབྲེལ་འབད་དེ་ཡོངས་འབྲེལ་བརྒྱུད་དེ་བང་བཙོང་མི་གི་ཐད་ཁར་གོ་བརྡ་ཚུ་སྤེལ་དོ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྟག་ཞིབ་ཅིག་དང་འཁྲིལཝ་ད་མི་གཞན་ཆུང་དྲུག་གི་གྲས་ལས་གཅིག་ལུ་ཡོངས་འབྲེལ་བརྒྱུད་དེ་བང་བཙོང་མི་ཚུ་ཐོན་ནུག་ཟེར་ཨིན་མས། བརྟག་ཞིབ་དེ་ནང་རྒྱལ་ཁབ་44ལས་མི་གཞན་ཆུང་འབུམ་ཕྱེད་དང་གསུམ་ལྷགཔ་ཅིག་གིས་གྲལ་ཁར་གཏོགས་ནུག། ད་རུང་བརྟག་ཞིབ་དེ་ནང་ན་གཞོན་ཚུ་དང་བཟའ་ཚང་དེ་ལས་སློབ་གྲྭ་ཚུ་ནང་ལས་ཕར་ཡོངས་འབྲེལ་བརྒྱུད་དེ་བང་བཙོང་མི་གི་ཐད་ཁར་ཤེས་ཡོན་དང་གོ་བརྡ་ཚུ་སྤེལ་དགོཔ་ཁག་ཆེཝ་འདུག་ཟེར་བཀོད་ནུག། མི་ཚུ་ལུ་ཡོངས་འབྲེལ་ནང་སྦེ་རང་གི་བསམ་འཆར་བཀོད་ནི་རང་དབང་ཡོད་རུང་རང་གི་བསམ་འཆར་ལུ་བརྟེན་མི་གཞན་གྱི་སེམས་ཁམས་འཕྲོད་བསྟེན་ལུ་གནོད་ནི་མེདཔ་ཅིག་སྦེ་འབད་དགོཔ་ཨིན་མས། ཡོངས་འབྲེལ་གྱི་མཐུན་རྐྱེན་ཚུ་འགན་ཁུར་ཅན་ཅིག་སྦེ་ལག་ལེན་འཐབ་པ་ཅིན་མི་ངོ་རྐྱང་ཚུ་ཉེན་སྲུང་འབདཝ་མ་ཚད་ཆ་རོགས་དང་བཟའ་ཚང་ཚུ་གི་བར་ན་ཡང་ཡོངས་འབྲེལ་ཉེན་སྲུང་ལེགས་ཤོམ་བཟོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསྟན་འཛིན་རྒྱ་མཚོ་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ཁྲོམ་སྡེ་གི་བསམ་གྲུབ་གླིང་འདེམས་ཁོངས་ནང་ལུ་གླངམོ་ཆེ་ཅིག་གིས་སྐྱེས་ལོ་72ལང་མི་ཕོ་སྐྱེས་ཅིག་གུ་ལུ་གནོདཔ་བཀལ་ཏེ་ཡོདཔ་ཨིན་མས། རྐྱེན་ངན་འདི་ཡང་ད་ཚོ་དྲོ་པ་ཆུ་ཚོད་ཕྱེད་དང་དགུ་དེ་ཅིག་ཁར་ལུ་ཕོ་སྐྱེས་འདི་ཁོ་ར་གི་ནོར་ཚུ་བདའ་སྟེ་ནགས་ཚལ་ནང་ལུ་བསྐྱལ་བར་འགྱོ་བའི་སྒང་བྱུང་ཡོདཔ་ཨིན་མས། ཏེ་ཕོ་སྐྱེས་འདི་གི་གཟུགས་གཡས་ཁ་ཐུག་གི་རྩིབ་སྒྲོ་ལེ་ཤ་བཅག་སྟེ་ཡོདཔ་ལས་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་བསྐྱལ་ཡོདཔ་ཨིན་མས། དྲུང་འཚོ་ཚུ་གིས་སླབ་མི་ནང་ལུ་ནདཔ་འདི་འཚུབ་དྲགས་སྦེ་མེད་ཟེར་ཨིན་རུང་དུས་ཡུན་ཆུ་ཚོད་24གི་རིང་ལུ་ལྟ་རྟོག་འབད་དེ་བཞག་འོང་ཟེར་བཤད་ཅི། འབྲུག་ལུ་རྒྱུན་གཞས་དང་དབང་གཞས་དེ་ལས་ནོར་བུའི་གཞས་དང་འོ་ཆུ་བའི་གཞས་ཚུ་གི་སྐོར་ལས་མི་མང་ཤོས་ཅིག་གིས་ར་ཧ་གོ་སྟེ་ཡོད་རུང་གླིང་བཞི་པའི་གི་གཞས་ཀྱི་སྐོར་ལས་ཤེས་མི་དེ་ཅིག་ར་མེདཔ་ཨིན་མས། ཏེ་སྔར་སྲོལ་གྱི་གཞས་དེ་ཐིམ་ཕུག་རྫོང་ཁག་གི་གླིང་བཞི་རྒེད་འོག་ནང་ལུ་རྐྱབ་སྲོལ་ཡོདཔ་ཨིན་རུང་ད་རེས་ཉམས་འགྱོ་ནི་གུ་ཐུག་སྟེ་ཡོདཔ་ཨིན་མས། མ་གཞི་ཧེ་མ་འབད་བ་ཅིན་གཞས་རིགས་ལྷམ་པ་13རྐྱབ་ས་ཡོད་རུང་ད་རེས་གླིང་བཞི་ལུ་གཞས་དགོ་དགོ་པའི་གི་གནས་སྟངས་དང་ས་གོ་ཉུང་སུ་ཅིག་ར་འབདཝ་ལས་བརྟེན་ཏེ་གཞས་ལྷམ་པ་དྲུག་རྐྱངམ་ཅིག་དགོ་ཚུགས་དོ་ཡོདཔ་ཨིན་མས། གླིང་བཞི་པའི་གཞས་འདི་ཚུ་མི་སྡེ་ནང་དུས་སྟོན་ཚུ་དང་གཞན་ལས་རིམ་ཚུ་གི་སྐབས་སྤྱན་འབུལ་ཞུ་དོ་ཡོདཔ་ད་ཁ་ཙ་ཁ་ཉིནམ་གླིང་བཞི་རྫོང་རབ་གནས་གནང་ས་ལུ་ཡང་སྤྱན་འབུལ་ཞུ་ནུག། ཏེ་གླིང་བཞི་ལུ་སྡོད་མི་ཚུ་དང་འཁྲིལཝ་ད་གཞས་འདི་རྒྱལ་ཁབ་ནང་གི་ལམ་སྲོལ་རྙིང་ཤོས་ཅིག་སྦེ་བརྩིཝ་ཨིནམ་ད་དེ་ཡང་ཞབས་དྲུང་རིན་པོ་ཆེ་འབྲུག་ལུ་བྱོན་པའི་སྒང་ལས་འདུག་ཟེར་ཨིན་མས། ད་རུང་ཁོང་གིས་བཤད་མི་ནང་གཞས་འདི་གི་གྱོན་ཆས་ཚུ་ཡང་དེ་སྒང་ཞབས་དྲུང་རིན་པོ་ཆེའི་གསུང་རྒྱབ་ཀྱི་གྱོན་ཆས་ཚུ་ལས་རྟ་དྲངས་ཏེ་བཟོ་ནུག་ཟེར་ཨིན་མས། ཏེ་ད་རེས་གཞས་འདི་ཚུ་རིམ་གྱིས་སྦེ་ཉམས་འགྱོ་དོ་ཡོདཔ་ལས་གླིང་བཞི་གི་མི་སེར་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་གཞས་མི་ཉམས་རྒྱུན་སྐྱོང་སྦེ་བཞག་ནིའི་དོན་ལུ་ཉམས་སྲུང་གི་ལཱ་ཚུ་འབད་དགོཔ་སྦེ་ཞུ་བ་འབདཝ་ཨིན་མས། ཨ་ནི་ལམ་སྲོལ་འདི་ད་ལོ་གཅིག་བ་གཅིག་མངམ་སྦེ་ལག་ལེན་འཐབ་དགོཔ་ད་ཏེ་ང་བཅས་ཨ་ལུ་ཚུ་ན་གཞོན་འདི་ཚུ་གིས་མི་ཤེས་ཟེར་མནོ་ཡི། ཚ་གྱང་སྦོམ་སྦེ་ར་འདུག་ལགས། རོགས་དང་ཕམ་འདི་ཚུ་གིས་བརྩམས་མི་གཞས་འདི་ཏེ་ང་བཅས་ཀྱིས་མི་ཤེས་པས། ད་རུང་ང་བཅས་འོག་ལས་ཀྱི་ལམ་སྲོལ་བདག་འཛིན་འབད་མི་འདི་ཚུ་གིས་མི་ཤེས་ཟེར་མནོ་ཡི། ཚ་གྱང་སྦོམ་སྦེ་ར་ལངམ་མས་ལགས། ཏེ་གཞས་ར་13ནང་ལས་ཏེ་ད་ང་བཅས་ཀྱིས་ཆུང་ཀུ་སྦེ་སྡོད་འབད་རུང་ཨང་རྒས་འདི་ཚུ་གིས་འཐེན་མི་སྐབས་ལུ་ང་བཅས་ལོ་ན་ཆུང་སོང་། ཏེ་ད་རེས་ནངས་པ་བཟུམ་སྦེ་ཨ་ནི་གོ་སྐབས་ཨ་ནི་བཟུམ་ཅིག་ཧེ་མ་མེད་པའི་སྒང་ལས་ཏེ་ང་བཅས་ཀྱིས་ཡམ་ཡོམ་སྦེ་བཞག་ཞིནམ་ལས་ཏེ་གཞས་ར་13ག་ར་ཏེ་ཚངམ་སྦེ་ང་བཅས་ཀྱིས་ཏེ་བརྗེད་སོང་ནུག་ཟེར་ཞུ་དོ་ལགས། ཏེ་མི་ཅིག་ག་ཡང་མེད་པས། ཨ་ཙི་རེ་དང་ཕུ་ཕམ་འདི་ཚུ་གིས་ཨ་ཙི་རེ་ཨ་ནི་སྦེ་འབདཝ་ད་ང་བཅས་ཀྱིས་ཨ་ཙི་རེ་སྦྱང་བ་འབད་དོ་ལགས། འབད་ནི་འདི་དེ་འབད་རུང་ཨིན་རུང་ཨ་ཙི་ཅིག་ཏེ་མི་མེད་པ་ཅིན་མི་ཤེས་པས་ལགས། ཚིག་འདི་ཚུ་ཁོང་ཡང་འབྲི་མི་ཚུགས་པས་ལགས། ཨིན་རུང་གླིང་བཞི་གི་མི་སེར་དག་པ་ཅིག་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་རྒྱལ་འཛིན་ལ་ཁའི་དུས་སྟོན་དང་ཇོ་མོ་ལྷ་རི་གི་དུས་སྟོན་གཉིས་འགོ་བཙུགས་མི་འདི་གིས་ཁོང་གི་ལམ་སྲོལ་ཉམས་གསོ་འབད་ནི་ལུ་ཕན་ཐོགས་ཡི་ཟེར་བཤད་ཅི། ཏེ་ང་བཅས་གཞས་འདི་ཏེ་ད་ངོ་མ་འདི་ར་ཏེ་ཨ་ནི་ང་བཅས་ཐུགས་སྟོབས་དང་རྐྱབ་ཨིན་ལགས། ཏེ་དེ་ལས་ང་བཅས་ནཱ་དགའ་ལྡན་འབད་ས་ཕར་ང་བཅས་ལེ་ཡ་ལུ་ཏེ་རྐྱབ་པར་འགྱོ་ནི་ཡོད་ལགས། ཏེ་དེ་ལས་ང་བཅས་ཕར་སུད་ལུ་སུད་རྒེད་འོག་ནང་ཡང་རྐྱབ་པར་འགྱོ་ནི་ཡོད་ལགས། ཏེ་ད་ན་གཞོན་འདི་ཚུ་གིས་ཏེ་ཧེ་མ་འདི་ཏེ་ད་ཨ་ཙི་ཅིག་ཉམས་སོང་ས་ཅིག་ཡར་སོང་ལགས། ཏེ་ད་ད་རེས་ནངས་པ་ང་བཅས་ར་རྒྱལ་ཁབ་ཡར་རྒྱས་འགྱོ་དང་བསྟུན་ཏེ་གིས་སྦེ་ཏེ་ན་གཞོན་འདི་ཚུ་གིས་སྤྲོ་བ་སྐྱེ་མི་གནམ་མེད་ས་མེད་ཡོད་ལགས། ད་ང་བཅས་ན་གཞོན་འདི་ཚུ་གིས་ག་ཅི་ལས་འབད་རུང་སྤྲོ་བ་སྐྱེ། ཏེ་གླིང་བཞི་རྒཔོ་གིས་སླབ་མི་ནང་ད་རེས་རྒེད་འོག་འདི་ནང་གཞས་རིགས་ལྷམ་13ཡོད་མི་འདི་འགོ་ལས་མཇུག་ཚུན་ཚོད་ཁོང་ལས་ཆོག་མི་ག་ཡང་མེད་ཟེར་ཨིན་མས། ཏེ་ད་ལོ་ཡོདཔ་ཅིག་10 11དེ་ཅིག་གི་དེ་ཅིག་ཡར་སོ་ཡི་ལགས། ད་ང་བཅས་ད་ལྟོ་ཨ་ཙི་རེ་ཤེས་མི་འདི་ཏེ་ད་ང་བཅས་ཀྱིས་གནམ་མེད་ས་མེད་ཏེ་ད་ལེགས་ཤོམ་སྦེ་ར་བདག་འཛིན་འཐབ། ཏེ་ད་ཤེས་མི་འདི་ཚུ་གིས་འབད་ས་ཅིག་རུང་ཡང་ད་རྒན་ཤོས་ཨ་ཙི་རེ་གི་འདི་ཚུ་གིས་གཞོནམ་འདི་ཚུ་ལུ་ཡང་བཅའ་མར་གཏོགས་བཅུག་འབད་ཞིནམ་ལས་ཏེ་ད་ང་བཅས་ཀྱིས་ད་དང་ཕུ་དུས་ཕུ་གི་གཞས་ངོ་མ་འདི་ཚུ་འདི་ཏེ་ད་ག་ར་ཉམས་སོ་ཡི་ཟེར་ཞུ་ནི་ལགས། ད་ཡན་ལག་དུམ་གྲ་ཅིག་ཏེ་ད་ཡོདཔ་ཅིག་ཨ་ཙི་རེ་ཤེས་མི་ཆ་ཁྱབ་འདི་ཏེ་ད་ང་བཅས་ར་ང་རའི་ཁ་ཐུག་ལས་འབད་བ་ཅིན་ཏེ་ད་ཉམས་མ་བཅུག་པར་འབད་ཞིནམ་ལས་ཏེ་མ་དངུལ་རེ་ང་བཅས་ཀྱིས་བཟོ་འབད་ཞིནམ་ལས་ཏེ་ཨ་ཙི་རེ་ཏེ་སྦྱང་བ་རེ་བྱིན་ནི་གི་ཏེ་ད་ཨ་ནི་བཟུམ་མའི་གི་ལས་རིམ་འདི་ཚུ་ཡང་ད་ནཱ་ལས་ཕར་ང་བཅས་འཆར་གཞི་འདི་ཚུ་ནང་ཡང་བཙུགས་བཞག་ཡི་ཟེར། ཨིན་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་གླིང་བཞི་པའི་གཞས་འདི་ཉམས་སྲུང་འབད་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་གླིང་བཞི་གི་ཏེ་གཞས་རིགས་13འདི་ཏེ་ང་བཅས་ཞིབ་འཚོལ་འབད་ནི་སྦེ་ཏེ་ང་བཅས་མ་དངུལ་འདི་ཚུ་ཡང་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་འཆར་གཞི་13གྱི་ནང་ལས་ཏེ་དང་པ་འདི་ང་བཅས་ཀྱི་ཀྲོང་གསར་རྫོང་ཁག་ཨིན། དེ་ལས་གཉིས་པ་ནང་ལུ་མགར་ས་རྫོང་ཁག་གི་ཏེ་ཞིབ་འཚོལ་འབད་ནི་སྦེ། ཏེ་དེ་ལས་གསུམ་པ་ང་བཅས་ཀྱི་ཏེ་ང་བཅས་ཀྱི་རྩིས་ལོ་གསུམ་པ་འདི་ནང་ལུ་འབད་བ་ཅིན་ཏེ་གླིང་བཞི་གི་ཏེ་གཞས་རིགས་འདི་ཚུ་ཏེ་ང་བཅས་ཞིབ་འཚོལ་འབད་ནི་སྦེ་ཏེ་འཆར་གཞི་དེ་སྦེ་ཡོད་ཟེར་ཞུ་ནི་ལགས། ད་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་འདི་ནང་ད་རེས་གླིང་བཞི་གི་གཞས་ལྷམ་གསུམ་རྐྱབ་སྲོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གླིང་བཞི་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རྒྱལ་སྤྱི་གི་གནས་ཚུལ་ཅིག་ཞུ་བ་ཅིན་ཡུ་ཨེསི་གི་བཙག་འཐུ་ནང་ལུ་ཌོ་ནལ་ཊརམཕ་གྱིས་ཀ་མ་ལ་ཧེ་རིསི་ལས་རྒྱལ་ཁ་ཐོབ་ཡོདཔ་སྦེ་གསལ་བསྒྲགས་འབད་ཡོདཔ་ཨིན་མས། ཏེ་སྐྱེས་ལོ་78ལང་མི་ཧེ་མ་གི་ཡུ་ཨེསི་གི་སྲིད་འཛིན་ཌོ་ནལ་ཊརམཕ་གྱིས་འདེམས་ཁྲི་270ལྷགཔ་ཅིག་ཐོབ་པའི་གི་ཤུལ་རྒྱབ་སྐྱོར་འབད་མི་ཚུ་ལུ་གསལ་བཤད་འབད་ཡོདཔ་ཨིན་མས། This will truly be the golden age of America. That's what we have to have. ཌོ་ནལ་ཊརམཕ་གྱིས་རྒྱབ་སྐྱོར་འབད་མི་ཚུ་ལུ་གསལ་བཤད་འབད་བའི་སྐབས་ཡུ་ཨེསི་གི་དོན་ལུ་དུས་སྐབས་གསརཔ་ཅིག་འགོ་བཙུགས་འོང་ཟེར་ཨིནམ་ད་ཝིས་ཀོན་སིན་གྱི་འདེམས་ཁྲི་རྒྱལ་བའི་སྒང་ལས་སྲིད་འཛིན་ཐོབ་ནིའི་དོན་ལུ་འདེམས་ཁྲི་270ཐོབ་དགོཔ་ཡོད་མི་དེ་གྲུབ་ཡོདཔ་ཨིན་མས། ཏེ་རོའི་ཊརསི་དང་འཁྲིལ་བ་ཅིན་ཁོང་གིས་བསམ་འཆར་བཀོད་ནིའི་ལས་རིམ་ཅིག་འགོ་འདྲེན་འཐབ་པའི་སྐབས་ཚོགས་རྒྱན་བཙུགས་མི་ཚུ་གིས་ལཱ་གཡོག་དང་དཔལ་འབྱོར་གནས་སྟངས་ཚུ་དཀའ་ངལ་ཆེ་ཤོས་ཨིནམ་སྦེ་བཤད་ཅི་ཟེར་ཨིན་མས། ཨ་མེ་རི་ཀ་གི་མི་ཚུ་བཟའ་འཐུང་དང་ཅ་ཆས་ཀྱི་གོང་མཐོ་སུ་སྦེ་ཡོད་མི་དང་ལཱ་གཡོག་ཉུང་སུ་ཅིག་ལས་བརྒལ་མེད་མི་ལུ་བུང་སྐམ་སྟེ་ཡོདཔ་ཨིན་མས། དེ་གི་ཁ་ཉེན་མང་ཤོས་ཅིག་སྲིད་འཛིན་ཇོ་བའི་ཌེན་གྱི་བདག་སྐྱོང་ལུ་བཀལ་དོ་ཡོདཔ་ད་ཚོགས་རྒྱན་བཙུགས་མི་མང་ཤོས་ཅིག་གིས་དཀའ་ངལ་ཚུ་སེལ་ནི་གི་ཐད་ཁར་ཀ་མ་ལ་ཧེ་རིས་བ་ཌོ་ནལ་ཊམཔ་ལུ་བློ་གཏད་ཅི་ཟེར་ཨིན་མས། ཌོ་ནལ་ཊམཔ་འདི་སྲིད་འཛིན་གྱི་འདེམས་ངོ་བཙག་འཐུ་གྲུབ་མི་རྒན་ཤོས་ཅིག་ཨིན་མས། སྲིད་འཛིན་གྱི་འདེམས་ངོ་ཀ་མ་ལ་ཧེ་རིས་ཀྱིས་མོ་རའི་རྒྱབ་སྐྱོར་འབད་མི་ཚུ་ལུ་གསལ་བཤད་འདི་ནངས་པ་བཏང་ནི་བཟུམ་ཅིག་ཡོདཔ་ཨིན་མས། ག་དེམ་ཅིག་སྦེ་ཀ་མ་ལ་ཧེ་རིས་འདི་བཙག་འཐུ་གྲུབ་གྲུབ་འབད་བ་ཅིན་སྲིད་འཛིན་ཨམ་སྲུ་འགོ་དང་པ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། རྒྱལ་གཞུང་དངུལ་ལས་དབང་འཛིན་གྱིས་ཟླ་རིམ་གྱི་གནད་དོན་སྙན་ཞུ་ནང་ལུ་འབྲུག་ཤེས་ཡོན་གྱི་སྐྱིན་འགྲུལ་ལེན་མི་གི་གྱངས་ཁ་འདི་མར་ཕབ་འགྱོ་དེས་ཟེར་བཀོད་ནུག། ཡོངས་འབྲེལ་ནང་སྦེ་བང་བཙོང་མི་གི་གནད་དོན་ཚུ་མང་སུ་མང་སུ་ཐོན་ས་མཐོང་མི་དང་བསྟུན་ཏེ་མི་ཚུ་ལུ་ཡོངས་འབྲེལ་ནང་ལུ་བང་བཙོང་མི་གི་གནད་དོན་ཚུ་གི་སྐོར་ལས་ཤེས་ཡོན་དང་གོ་བརྡ་སྤེལ་དགོཔ་ཁག་ཆེཝ་སྦེ་ཐོན་ཡོདཔ་ཨིན་མས། ཡུ་ཨེསི་གི་བཙག་འཐུ་ནང་ལུ་ཌོ་ནལ་ཊམཔ་གིས་ཀ་མ་ལ་ཧེ་རིས་ལས་རྒྱལ་ཁ་ཐོབ་ཡོདཔ་སྦེ་གསལ་བསྒྲགས་འབད་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྡོད་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ད་ནངས་པ་རང་ཟླ་9པའི་ཚེས་6གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་གི་རྟེན་འབྲེལ་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་7གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་དེ་ལས་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ཌོ་ཀུ་མེནཊ་མེ་ནེཇ་མེནཊ་སིསི་ཊེམ་བཟོ་བཀོད་དང་གསར་བཟོ་གི་ནང་ལུ་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་སྤྱི་ཟླ་11པའི་སྤྱི་ཚེས་8ཀྱི་ཉིནམ་ཆུ་ཚོད་2:30ལུ་ཡོངས་འབྲེལ་གྱི་ཐོག་ལས་རིན་བསྡུར་འདི་དང་འབྲེལ་བའི་སྔོན་འགྲོའི་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་གི་དོན་ལུ་ཡོངས་འབྲེལ་གྱི་འབྲེལ་མཐུད་དེ་ཡང་དབང་འཛིན་གྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་བཞག་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་177ཀླད་ཀོར་3426དེ་ལས་ཐད་ཀར་ཨང་126ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་རང་འགྱོ་དགོ་མནོ་སའི་ས་གོ་ཚུ་ནང་ལྟ་སྐོར་དང་ཡང་ན་སྐྱིད་ཉམས་ལྡན་པའི་ངལ་གསོ་ཚུ་ནང་བྱོན་ནི་གི་ཐུགས་འདོད་ཡོད་པ་ཅིན་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་འཆར་སྒོ་www.bhutanairlines.bt ནང་ལུ་ཡོད་པའི་བཀྲ་ཤིས་མཁའ་འགྲུལ་གྱིས་འཕུར་འགྲུལ་འབད་དོ་ཡོད་པའི་ས་གོ་ཚུ་ནང་གདམ་ཁ་རྐྱབ་གནང་ཟེར་ཨིན་མས། དེ་དང་གཅིག་ཁར་གནམ་གྲུའི་ཤོག་འཛིན་བདག་བཟུང་འབད་བའི་སྐབས་ལུ་འབྲེལ་ཡོད་ཡོངས་ཀྱིས་སི་པེ་ཤལ་ཀོཌ་ལག་ལེན་འཐབ་ཐོག་ལས་མ་དངུལ་ཆུད་ཟོས་འགྱོ་ནི་ལས་བཀག་ཚུགས་ནི་ཨིན་མས། དེ་འབདཝ་ལས་འབྲུག་མིའི་སྤྲོ་བ་དང་དང་འདོད་ཡོད་མི་ཚུ་གིས་ད་ལྟོ་ལས་གོ་སྐབས་འདི་ལེན་གནང་ཟེར་ཨིན་མས། རང་ཟླ་9པའི་ཚེས་10ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་གྱི་ངལ་གསོ་དང་བསྟུན་མི་དབང་མཆོག་གིས་གཞི་བཙུགས་གནང་ཡོད་པའི་ཐིམ་ཕུག་བདེ་ཆེན་ཕུག་གི་ཚེས་10ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ཐུགས་སྨོན་གནང་ནི་དང་འབྲེལ་ཚེས་10མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་9:30ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱི་སེལ་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱི་སེལ་འབྲུག་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་50000སྦེ་གནམ་གྲུའི་ནང་ལུ་སྦེ་སྤྱི་ཟླ་12པའི་སྤྱི་ཚེས་22ལས་སྤྱི་ཟླ་དང་པའི་སྤྱི་ཚེས་2ཚུན་ཚོད་ཉིན་གྲངས་12ཀྱི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ལུམ་བི་ནི་དང་རྡོ་རྗེ་གདན་ཝཱ་ར་ཎ་སི་དང་མཉན་ཡོད་ཡངས་པ་ཅན་དང་རྩྭ་མཆོག་གྲོང་དེ་ལས་བྱ་རྒོད་ཕུང་པོའི་རི་མཆོད་རྟེན་རྣམ་དག་དྲུང་དང་ལྷ་བབས་ཀྱི་གནས་ཚུ་མཇལ་ཚུགས་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་6ལས་ཉིན་གྲངས་11གི་རིང་འཐུས་དངུལ་ཀྲམ་50000སྦེ་ནེ་པཱལ་ལུ་གནས་སྐོར་གྱི་ལས་རིམ་ཡང་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། གཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11པའི་ཚེས་16ལུ་ཉིན་མ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། ཨེ་ཝི་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་འཐུས་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་འཐུས་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འགྲུལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17772052དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་དང་སྤྱི་ཚེས་3ལུ་བཱསི་ཀྱི་ཐོག་ལས་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་11གི་རིང་བཱསི་ཀྱི་ཐོག་ལས་དང་སྤྱི་ཟླ་དང་པའི་སྤྱི་ཚེས་7ལས་གནམ་གྲུའི་ནང་ལུ་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760115དང་ཕུན་ཚོགས་དབངམོ་དང་གཅིག་ཁར་77477794་དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234་ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཨོ་རོང་གསང་སྔགས་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཏེ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10འདི་རང་ཟླ་9པའི་ཚེས་8ལས་10་སྤྱི་ཟླ་11པའི་སྤྱི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་ཚངས་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་དེ་ལས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཐོག་པད་གླིང་གཏེར་ཆོས་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ག་ར་ཚེས་10མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་དགུ་པའི་ཚེས་9ལས་11 སྤྱི་ཟླ་11པའི་སྤྱི་ཚེས་10ལས་12ཚུན་འབྲུག་མི་འགྱུར་བདེ་ཆེན་རྫོང་ནང་ལུ་གནང་ནི་ཨིནམ་ལས་ས་གནས་གཞུང་དང་འབྲེལ་ཡོད་ཡིག་ཚང་ཡོངས་ཀྱིས་དུས་བཞིན་དང་ལེན་མཛད་གནང་ཟེར་ཞུ་བ་འབདཝ་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་འདི་ཏེ་ནཱ་ལས་མར་ག་ཅིའི་སྐོར་ལས་ཕུལ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཨི་ཀོ་ནོ་མིག་སི་ཊི་མུ་ལས་པོ་རོ་གརམ་ཟེར་ད་ང་བཅས་ར་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྦེ་ད་ཀོན་སེ་ཤ་ནཱལ་ཀེ་རེ་ཌིཊ་ལའིན་ཟེར་ད་ང་བཅས་ར་སྐྱེད་ཕབ་ཆ་གི་ད་སྐྱིན་འགྲུལ་འདི་གི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་འདི་ནང་ལུ་གཙོ་བོ་ར་ད་རིས་ཁག་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་སྐྱིན་འགྲུལ་འདི་ལེན་པའི་གི་སྐབས་ལུ་ད་ཨ་ནི་ད་ང་བཅས་ར་ཞུ་ཡིག་འདི་ཨིན་མས་ཟེར་ཞུ་ནི་ལགས། ད་ཞུ་ཡིག་འདི་ནང་ལུ་ད་རང་གིས་འདི་ནང་ལུ་ཧིང་སངས་ས་སྦེ་ཏེ་ག་དེ་སྦེ་བཀང་ནི་ཨིན་ན་འདི་ཚུ་རེ་རེ་བཞིན་དུ་སྦེ་ད་ང་ནཱ་ལས་མར་ཕུལ་གེ་ཟེར་ཞུ་ནི། ད་ཞུ་ཡིག་ནང་ལུ་དང་པ་ར་ཏེ་ག་ཅི་འབད་དགོཔ་ཨིན་མོ་ཟེར་བ་ཅིན་ད་རང་གིས་འདི་ནང་ལུ་ཏེ་པར་ཅིག་རྐྱབ་དགོ་པས་ཟེར་ཞུ་ནི་ལགས། ད་འགོ་བཙུགས་པའི་སྒང་ལས་འདི་ནང་ལུ་དང་པ་ར་ད་ང་བཅས་ར་བོ་རོ་ཝརསི་ཌི་ཊེལསི་ཟེར་འདི་ནང་ལུ་ད་སྐྱིན་འགྲུལ་ལེན་མི་གི་ད་ཁ་གསལ་འདི་ད་འདི་ནང་ལུ་བཀོད་དགོ་ཟེར་ཞུ་ནི་ལགས། ད་འདི་ནང་ལུ་ག་ཅི་ར་ཡོད་ཟེར་བ་ཅིན་ཏེ་དང་པ་ང་བཅས་ར་name of the applicant ཟེར་འདི་ནང་ལུ་ད་རང་གི་མིང་ཨིན་མས་ལགས། ད་འདི་ང་གིས་ནཱ་ལས་མར་ད་དཔྱེ་ཅིག་བཞག་སྟེ་གིས་སྦེ་འདི་ཚུ་ག་ར་ཏེ་རེ་རེ་བཞིན་དུ་སྦེ་ཕུལ་གེ་ཟེར་ཞུ་ནི་ལགས། ད་མིང་འབད་བ་ཅིན་རིག་འཛིན་སྒྲོལ་མ་མཐའ་ཡས་ཟེར་དེ་སྦེ་བཞག་སྟེ་གིས་སྦེ་ཡོད་ཟེར་ཞུ་ནི་ལགས། དེ་ལས་CID ནམ་བར་ཏེ་རང་གི་འདི་ནང་ལུ་ངོ་སྤྲོད་ལག་ཁྱེར་ཨང་འདི་འདི་ནང་ལུ་བཀོད་དགོ་ཟེར་ཞུ་ནི་ལགས། དེ་ལས་ཇེན་ཌར་ཟེར་ད་ཕོ་མོ་གི་དབྱེ་བ་ད་འདི་འདི་ནང་ལུ་བཀོད་དགོ་ཟེར་ཞུ་ནི་ལགས། དེ་ལས་ཀོན་ཊེཀཊ་ནམ་བར་ལགས། རང་གི་བརྒྱུད་འཕྲིན་ཨང་གྲངས་འདི་ཨིན་ལགས། འདི་ཡང་བཀོད་དགོ་པས་ཟེར་ཞུ་ནི་ལགས། དེ་ལས་ཨི་མེལ་འདི་ཨིན་མས་ལགས། ད་ད་རིས་ང་བཅས་ར་སྐྱིན་འགྲུལ་ལེན་མི་འདི་ཚུ་ཏེ་སོ་ནམ་པ་ཨིན་པ་ཅིན་འདི་ནང་ལུ་རང་གི་ཨི་མེལ་འདི་ཚུ་མེད་པ་ལས་བརྟེན་ཏེ་གིས་སྦེ་འདི་ནང་ལུ་མ་བཀོད་རུང་བཏུབ་ཟེར་ཨིན་མས་ཟེར་ཞུ་ནི། ད་ཨི་མེལ་འདི་ཡོད་པ་ཅིན་ད་འདི་ནང་ལུ་བཀོད་རུང་ར་འདི་གིས་ཏེ་ཕན་ཐོགས་ནི་མས་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ར་སེ་བིངསི་ད་ཀ་རེནཊ་ཨེ་ཀའུནཊ་ནམ་བར་ཟེར་འདི་ནང་ལུ་ད་ང་བཅས་ར་གི་དངུལ་ཁང་ནང་ལུ་རང་གི་རྩིས་ཁྲ་ཨང་ག་ཅི་ཡོདཔ་ཨིན་ན་འདི་ཕུལ་དགོ་པས་ཟེར་ཞུ་ནི་ལགས། དེ་ལས་པི་རེ་ཛེནཊ་ཨེ་ཌེསི་ཟེར་ལགས། ད་འདི་ནང་ལུ་པི་རེ་ཛེནཊ་ཨེ་ཌེསི་ནང་ལུ་འབད་བ་ཅིན་རང་ད་ལྟོ་ས་གནས་ག་ཏེ་སྡོད་དོ་ག། ད་དཔྱེ་འབད་བ་ཅིན་ཏེ་ནི་ཡར་ཀབ་ཨོ་ཕིསི་ར་དི་སྤང་ཐང་ཟེར་ར་དི་རྒེད་འོག་ཟེར་ད་ཨ་ནི་སྦེ་བཞག་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་འདི་གི་ཤུལ་ལས་ར་ད་ང་བཅས་ར་པར་མ་ནེནཊ་ཨེ་ཌེསི་འདི་ཨིན་ལགས། ཏེ་པར་མ་ནེནཊ་ཨེ་ཌེསི་འབད་བ་ཅིན་འདི་ག་ཅི་སྨོ་ཟེར་བ་ཅིན་ཏེ་རང་གི་མི་ཚེ་འདི་ཐོ་བཀོད་ག་ཏེ་ཡོདཔ་ཨིན་ན་ད་ཨ་ནི་ད་རྫོང་ཁག་དང་དེ་ལས་ཏེ་རང་གི་རྒེད་འོག་རང་གི་གཡུས་དེ་ལས་རང་གི་ཁྱིམ་གུང་གི་ཏེ་ཨང་དང་དེ་ལས་ཁྲམ་ཨང་འདི་ཚུ་ད་འདི་ནང་ལུ་ཏེ་བཀོད་དགོ་ཟེར་ཞུ་ནི་ལགས། དེ་ལས་འདི་གི་ཤུལ་ལས་ར་ང་བཅས་ར་ད་སི་པའུསི་ད་immediate family member's name ཟེར་འདི་ནང་ལུ་ད་སྐྱིན་འགྲུལ་ལེན་མི་འདི་ང་འབད་བ་ཅིན་ང་གི་ཨམ་སྲུ་གི་མིང་འདི་བཙུགས་དགོ་ཟེར་ཞུ་ནི་ལགས། ད་སྐྱིན་འགྲུལ་ལེན་མི་འདི་ཨམ་སྲུ་འབད་བ་ཅིན་ད་རྨགཔ་གི་མིང་འདི་འདི་ནང་ལུ་ཏེ་བཙུགས་དགོ་པས་ཟེར་ཞུ་ནི་ལགས། དེ་ལས་འདི་གི་ཤུལ་ལས་ར་relationship with immediate family member ཟེར་ཏེ་རང་སྐྱིན་འགྲུལ་ལེན་མི་གི་ཏེ་རང་རྨགཔ་ཨིན་པ་ཅིན་རྨགཔ་ཨིན་ཟེར་འདི་ནང་ལུ་ད་ཧས་བེནཌ་ཟེར་དེ་སྦེ་བཀོད་དེ་གིས་སྦེ་ཡོད་ཟེར་ཞུ་ནི་ལགས། དེ་ལས་མཇུག་ར་ཏེ་ང་བཅས་ར་contact number of spouse ཟེར་ཏེ་རང་སྐྱིན་འགྲུལ་ལེན་མི་གི་ད་རྨགཔ་རང་ཨིན་པ་ཅིན་ཏེ་རང་གི་བརྒྱུད་འཕྲིན་ཨང་གྲངས་འདི་འདི་ནང་ལུ་བཀོད་དགོ་པས་ཟེར་ཞུ་ནི་ལགས། ད་དང་པ་ར་ཨ་ནི་ད་སྐྱིན་འགྲུལ་ལེན་མི་གི་ད་ཁ་གསལ་འདི་ཨ་ནེམ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ད་ཞུ་ཡིག་གུ་ད་ང་བཅས་ར་གཉིས་པ་གི་ཐད་ཁར་ལུ་འབད་བ་ཅིན་ག་ཅི་ཡོད་ཟེར་བ་ཅིན་ད་ང་བཅས་ར་པྲོ་ཇེཀཊ་ཟེར་ད་བིཛ་ནེསི་ཌི་ཊེལ་ཟེར་འདི་ནང་ལུ་རང་གི་ཚོང་ལཱ་འདི་ག་ཅི་འབད་ནི་ཨིན་ན་ཚོང་ལཱ་གི་ད་ཁ་གསལ་འདི་འདི་ནང་ལུ་བཀོད་དགོ་པས་ཟེར་ཞུ་ནི་ལགས། ད་འདི་གི་འོག་ལུ་དང་པ་ར་ག་ཅི་ཡོད་ཟེར་བ་ཅིན་ད་name of the project business ཟེར་ད་རང་གི་ཚོང་ལཱ་གི་མིང་འབྲི་དགོ་པས་ཟེར་ཞུ་ནི་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ད་ར་དི་པོལ་ཊི་ཕཱརམ་ཟེར་ད་འདི་ནང་ལུ་དེ་སྦེ་བཞག་ཡི་ཟེར་ཞུ་ནི་ལགས། ད་འདི་ཚུ་ཁ་ཐུག་ལུ་ག་ཅི་ཡོད་ཟེར་བ་ཅིན་new upscale ཟེར་ཡོད་ཟེར་ཞུ་ནི་ལགས། ད་རང་གི་ཚོང་ལཱ་འདི་ཏེ་ད་རིས་སྐྱིན་འགྲུལ་ལེན་ཏེ་གིས་སྦེ་ཚོང་ལཱ་གསརཔ་འགོ་བཙུགས་ནི་ཟེར་བ་ཅིན་ད་ནིའུ་འདི་གུ་ཏེ་རྟགས་བཀོད་དགོ་པས་ཟེར་ཞུ་ནི་ལགས། ཏེ་རང་གི་ཚོང་ལཱ་འདི་སྔོན་མ་ལས་ཡོད་ཅེས་བཟུམ་ཅིག་འབད་བ་ཅིན་བྱ་གསོ་སྐྱོང་ཁང་འདི་སྔོན་མ་ལས་ཡོད། ཏེ་ད་རིས་ང་ར་གི་ད་བྱ་གསོ་སྐྱོང་ཁང་འདི་ད་འདི་རྒྱ་སྐྱེད་བཏང་ནི་ཨིན་ཟེར་བ་ཅིན་དེ་ལས་སྐྱིན་འགྲུལ་ལེན་མི་ལུ་བརྟེན་ཏེ་གིས་སྦེ་ད་རྒྱ་སྐྱེད་བཏང་ནི་ཨིན་ཟེར་བ་ཅིན་དེ་ལས་ཨབ་སི་ཀེལ་གུ་ཏེ་རང་གིས་འདི་འབྲི་དགོ་པས་ཟེར་ཞུ་ནི་ལགས། དེ་ལས་བྲོཌ་སེཀ་ཊར་ཟེར་འདི་ནང་ལུ་ད་ད་རིས་རང་གི་ཚོང་ལཱ་འབད་ནི་ཨིན་མི་འདི་ག་ཅི་གི་འོག་ལུ་ཚུདཔ་ཨིན་ན། ཏེ་ད་བྱ་གསོ་སྐྱོང་ཁང་འབད་བ་ཅིན་ད་འདི་ནང་ལུ་ད་རིས་ད་Primary Agriculture and Livestock ད་ང་བཅས་ར་གི་ཏེ་སོ་ནམ་དང་ཏེ་སྒོ་ནོར་གྱི་ཏེ་ཐོན་ཁུངས་ཀྱི་འོག་ལུ་ཚུདཔ་ལས་བརྟེན་ཏེ་གིས་སྦེ་ད་འདི་དེ་སྦེ་བྲིས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་འདི་ནང་ལུ་རང་ཏེ་བཟོ་གྲྭ་ཁྲི་ཁང་ནང་ལས་ཕར་ཏེ་འོག་ལུ་ཚུད་པ་ཅིན་རང་གི་ཚོང་ལཱ་འདི་འདི་ཚུ་ད་ང་བཅས་ར་ད་Production and Manufacturing ཟེར་མི་གི་ནང་ཏེ་འདི་ནང་ལུ་བྲི་དགོ་ཟེར་ཞུ་ནི་ལགས། དེ་ལས་nature of the business ད་business activity ཟེར་ཏེ་དེ་སྦེ་བཀོད་དེ་གིས་སྦེ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ཀྱིས་ག་ཅི་བཙུགས་དགོཔ་སྨོ་ཟེར་བ་ཅིན་ག་ཅི་བཀང་དགོཔ་སྨོ་ཟེར་བ་ཅིན་ད་རིས་འདི་ནང་ལུ་བྱ་གསོ་སྐྱོང་ཁང་ཨིནམ་ལས་བརྟེན་ཏེ་གིས་སྦེ་ད་རང་གི་འདི་ནང་ལུ་ཐོན་ཁུངས་འདི་ག་ཅི་ཡོད་སྨོ་ཟེར་བ་ཅིན་ད་སྒོང་རྡོག་དང་ཏེ་བྱ་ཤ་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ག་ཅི་བཀོད་དེ་ཡོད་ཟེར་བ་ཅིན་meat and egg ཟེར་ཏེ་དེ་སྦེ་བཀོད་དགོ་ཟེར་ཞུ་ནི་ལགས། ད་དེ་ལས་estimated project cost investment size ཟེར་ད་རང་གིས་ད་རིས་བྱ་གསོ་སྐྱོང་ཁང་འབད་ནི་ཨིན་ཟེར་ད་ ད་ད་ལྟོ་གི་ལས་འགུལ་འདི་ད་ཚོང་འབྲེལ་འདི་ཨ་ནི་གུ་གཞི་བཞག་སྟེ་གིས་སྦེ་འབདཝ་ད་ལུ་ད་མ་དངུལ་འདི་ག་དེམ་ཅིག་འགྱོ་ནི་ཨིན་ན་ཚད་ཚད་ཅིག་རང་གིས་བཏོན་ཞིནམ་ལས་ཏེ་ད་ལྟོ་འབད་བ་ཅིན་ད་འབུམ་10་དེ་སྦེ་བཞག་སྟེ་གིས་སྦེ་ཡོད་ཟེར་ཞུ་ནི་ལགས། དེ་ལས་ཚུར་ཁ་ཐུག་ལུ་CSISM་ཟེར་ད་ཨ་ནི་གསུམ་ཡོད་ལགས། ད་CSI་ཟེར་མི་འདི་ད་Cottage and Small Industry་ད་ང་བཅས་ར་གི་ད་ནང་བཟོ་དང་བཟོ་གྲྭ་ཆུང་བ་འདི་ཨིན་མས་ཟེར་ཞུ་ནི་ལགས། འདི་གི་ཤུལ་ལས་ར་ག་ཅི་ཡོད་ཟེར་བ་ཅིན་ད་ང་བཅས་ར་Loan Amount་ཟེར་ད་འདི་ནང་ལུ་ང་བཅས་ར་གི་ས་ཡ་1་ཏེ་མ་དངུལ་འདི་དེ་གུ་བཙུགས་ནི་ཨིན་ཟེར་བ་ཅིན་ད་ང་བཅས་ར་གི་སྐྱིན་འགྲུལ་གྱི་ཚད་ཚད་འདི་ག་དེམ་ཅིག་བཙུགས་དགོ་ཟེར་བ་ཅིན་ཏེ་འབུམ་9་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། དེ་ལས་Equity Amount་ཟེར་ད་ང་བཅས་ར་གི་ལོན་འདི་ང་བཅས་ར་ག་དེམ་ཅིག་ལེན་ནི་སྨོ་ཟེར་བ་ཅིན་ད་འབུམ་10་བཞག་ཡི་སྨོ་ལགས། ཏེ་ང་བཅས་ར་གི་ཚད་ཚད་འདི་ཡང་ཏེ་ང་བཅས་ར་སྐྱིན་འགྲུལ་ལེན་ནི་ཨིན་མི་གི་མ་དངུལ་འདི་འབུམ་9། དེ་ལས་མར་Equity Amount་འདི་ད་འདི་ནང་ལུ་འབུམ་1་བཙུགས་ཏེ་གིས་སྦེ་ཏེ་དེ་སྦེ་མཛད་དགོ་ཟེར་ཞུ་ནི་ལགས། ད་དེ་གི་ཤུལ་ལས་ར་ང་བཅས་ར་Business License་ཟེར་ད་ང་བཅས་ར་ཚོང་ལཱ་འབད་ཆོག་པའི་གི་ཏེ་ཆོག་ཐམ་གྱི་ད་ཨང་ཨིན་མས་ཟེར་ཞུ་ནི་ལགས། དེ་ལས་Business TPAN Number་ཟེར་ད་རང་ཚོང་ལཱ་འབད་ནི་ཨིན་མི་འདི་ཚུ་ད་འདི་ནང་ལུ་ང་བཅས་ར་Taxpayers Number་སླབ་ཨིན་མས་སྨོ་ལགས། ད་རང་གི་ཁྲལ་བཏབ་མི་གི་ད་ཨང་ཨིན་མས། ད་ཨ་ནི་འདི་ཡང་བཙུགས་དགོ་པས་ཟེར་ཞུ་ནི་ལགས། དེ་ལས་Date of Commercial Operation for Existing Only་ཟེར་འདི་ང་བཅས་ར་ཚོང་ལཱ་སྔོན་མ་ལས་ཡོད་པ་ཅིན་ད་འདི་ཚུ་གི་སྐོར་ལས་འབད་བ་ཅིན་ད་འདི་ང་བཅས་ར་གི་ཏེ་ཁ་གསལ་ཅིག་ད་འདི་ཚུ་འབད་བ་ཅིན་ནམ་ལས་འགོ་བཙུགས་ནི་ཨིན་ན་འདི་ཚུ་འབྲི་དགོ་པས། ད་ཚོང་ལཱ་གསརཔ་འགོ་བཙུགས་མི་གི་དོན་ལས་འབད་བ་ཅིན་འདི་འབྲི་དགོཔ་མིན་འདུག་ཟེར་ཞུ་ནི་ལགས། དེ་ལས་Business Address་ལགས་Location། ད་འདི་ང་བཅས་ར་ད་ལྟོ་འབད་བ་ཅིན་Near Gov Office་ར་དྷི་སྤང་ཐང་ར་དྷི་རྒེད་འོག་ཟེར་དེ་སྦེ་བཀོད་དེ་གིས་སྦེ་འདུག་ལགས། ད་རང་གི་ས་གོ་འདི་ག་ཏེ་ཚོང་ལཱ་འདི་ག་ཏེ་ལུ་འབད་ནི་ཨིན་ན་འདི་ས་གོ་འདི་བཀོད། དེ་ལས་ས་གོ་གི་སྦོ་ལོགས་ཁ་ལུ་ཏེ་རང་གི་སློབ་གྲྭ་འདྲཝ་སྨན་ཁང་འདྲཝ་ཡོད་པ་ཅིན་འདི་བཀོད་པ་ཅིན་ཏེ་ཁོང་གིས་ཕྲང་ཕྲང་ས་ར་ཤེས་ནི་མས་པ་ལགས། ས་གོ་འདི་ད་ཚོང་ལཱ་འདི་འབད་ས་གི་ས་གོ་འདི་ག་ཏེ་ཨིན་ན་ཨ་ནི་འབད་ནི་གི་ད་ཚུར་ཁ་ཐུག་Near Gov Office་ཟེར་རྒཔོ་གི་ཡིག་ཚང་གི་སྦོ་ལོགས་ཁར་ཨིན་ཟེར་བཙུགས་དགོ་མི་གི་གནད་དོན་འདི་འདི་ཨིན་མས་ཟེར་ཞུ་ནི་ལགས། དེ་ལས་རྫོང་ཁག་འབྲི་ནི་ཨིན་མས། དེ་ལས་རང་གི་Ownership་ལགས། ད་Ownership་ཟེརཝ་ད་ལུ་འདི་ང་བཅས་ར་གི་ཚོང་ལཱ་འདི་ད་རང་རྐྱངམ་གཅིག་གིས་འབད་ནི་ཨིན་ན་ཡང་གཅིག་ཁར་སྦེ་སྤྱི་རུབ་ཀྱི་ཐོག་ལས་སྦེ་འབད་ནི་ཨིན་ན་འདི་ཚུ་ང་བཅས་ར་གིས་ཧིང་སངས་ས་སྦེ་བཀོད་དགོ་པས་ཟེར་ཞུ་ནི་ལགས། ད་Individual་ཟེར་Partnership་ཟེར་ད་Limited Company་ཟེར་ཨ་ནི་སྦེ་འདུག། ད་ཨ་ནི་འབདཝ་ད་ལུ་རང་རྐྱངམ་གཅིག་འབད་ནི་ཨིན་པས་ཟེར་བ་ཅིན་ད་Individual་སྦེ། དེ་ལས་Partnership་ཟེར་ཏེ་ཆ་རོགས་འདི་ཚུ་གཅིག་ཁར་བསྡོམས་སྦེ་འབད་ནི་ཨིན་ཟེར་བ་ཅིན་ད་འདི་Partnership་གུ་ཏེ་རྟགས་བཀོད་དེ་གིས་སྦེ་དེ་སྦེ་མཛད་དགོ་པས་ཟེར་ཞུ་ནི་ལགས། ད་གསུམ་པ་གི་ནང་ལུ་བཟུམ་ཅིག་འབད་བ་ཅིན་ད་Description of the Business་ཟེར་ཨིན་ཟེར་ཞུ་ནི་ལགས། འདི་ང་བཅས་ར་ད་ཚོང་ལཱ་འདི་ག་ཅི་གི་སྐོར་ལས་འབད་ནི་ཨིན་ན་འདི་བཅུད་བསྡུས་ཏེ་གིས་སྦེ་འདི་ནང་ལུ་ད་ཚོང་ལཱ་གི་སྐོར་ལས་ད་འདི་ནང་ལུ་འབྲི་དགོ་པས་ཟེར་ཞུ་ནི་ལགས། ད་ཚོང་ལཱ་གསརཔ་འགོ་བཙུགས་ནི་ཨིན་པ་ཅིན་འདི་ནང་ལུ་བྲིས་ཏེ་གིས་སྦེ་ད་ཨ་ནི་གི་ཏེ་ནང་འཁོད་ནང་མ་ཤོངམ་འདྲཝ་ཅིག་འབད་བ་ཅིན་དེ་ལས་རང་གི་ཤོག་གུ་སོ་སོ་གུ་ར་བྲིས་སྦེ་ད་འདི་ཨ་ནཱ་གཅིག་ཁར་ལུ་ད་རང་གི་ཞུ་ཡིག་གཅིག་ཁར་ལུ་སྦྱར་རུང་བཏུབ་ཟེར་ཏེ་ཁོང་གིས་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ཏེ་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ཁོང་གིས་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ད་Will buy additional 3000 pullets་ཟེར་ཏེ་རོགས་ཚོང་སྔོན་མ་ལས་ཡོད་པ་ཅིན་ད་རྒྱ་སྐྱེད་བཏང་ནི་ཨིན་མི་འདི་ཚུ་གི་སྐོར་ལས་ད་ཨ་ནི་ཏེ་ཁོང་གིས་བྲིས་ཏེ་གིས་སྦེ་འདུག། ཏེ་ཚོང་ལཱ་འདི་གསརཔ་འགོ་བཙུགས་མི་ཨིན་པ་ཅིན་ད་འདི་ནང་ལུ་རང་གིས་བཅུད་བསྡུས་ཏེ་གིས་སྦེ་འདི་ནང་ལུ་ཚོང་ལཱ་འདི་ག་ཅི་གི་སྐོར་ལས་ཨིན་ན་མ་དངུལ་འདི་ག་དེམ་ཅིག་འགྱོ་ནི་ཨིན་ན་འདི་ཚུ་བཅུད་བསྡུས་ཏེ་གིས་སྦེ་ཨ་ནཱ་ལུ་ཏེ་འབྲི་དགོ་པས་ཟེར་ཞུ་ནི་ལགས། ད་བཞི་པ་གི་ནང་ལུ་འབད་བ་ཅིན་ད་Details of the other existing business activities, source of income, loans availed་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་འདི་ག་ཅི་སྨོ་ཟེར་བ་ཅིན་ཏེ་རང་གིས་ད་ལྟོ་སྐྱིན་འགྲུལ་ལེན་ནི་ཨིན་མས་སྨོ་ལགས། དེ་འབདཝ་ད་ལུ་རང་ལུ་ད་ལྟོ་ཚོང་ལཱ་ལས་སོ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 ་ཡོད་པ་ཅིན་ད་འདི་ཚུ་བཀོད་ནི་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ད་ལྟོ་རང་ལུ་ཚོང་ལཱ་ཡང་ག་ནི་ཡང་མེད་འབད་བ་ཅིན་འདི་བཀོད་དགོཔ་མེད་ཟེར་ཞུ་ནི་ལགས། དེ་ལས་ལྔ་པ་གི་ཐད་ཁར་ལུ་འབད་བ་ཅིན་ད་Economic Impact and Value Addition་ཟེར་ལགས། Where would you get your product input, raw materials from་ཟེར། ད་ད་རིས་ང་ར་ད་ཚོང་ལཱ་འབད་བ་ཅིན་བྱ་གསོ་སྐྱོང་ཁང་སྦེ་བཞག་ཡི་སྨོ་ལགས། ད་ཨ་ནི་འབདཝ་ད་ལུ་ད་བྱ་གསོ་སྐྱོང་ཁང་འདི་རྐྱབ་ནི་གི་དོན་ལས་ང་གིས་ཅ་ཆས་འདི་ག་ཏེ་ལས་འབག་དགོ་ནི་ལགས། ད་ཅ་ཆས་འདི་ཚུ་ད་མཁོ་སྒྲུབ་ག་ཏེ་ལས་འབད་ནི་ཨིན་ན་ཟེར་བ་ཅིན་ད་རང་གི་རྒྱལ་ཁབ་ཀྱི་ནང་འཁོད་ནང་ལས་ར་འབད་ནི་ཨིན་ཟེར་བ་ཅིན་ད་will get domestically་ཟེར་ད་རང་གི་ནང་འཁོད་ནང་ལས་ར་ཐོན་ཚུགས་ཟེར། ཏེ་ནང་འཁོད་ནང་ལས་ཐོབ་མ་ཚུགས་པར་ཕྱི་ཁ་ལས་འབག་འོང་དགོཔ་ཐོན་པ་ཅིན་ད་will have to import་ཟེར། ད་ཨ་ནི་གཉིས་ནང་ལས་ཏེ་རང་གི་ཅ་ཆས་འདི་ག་ཏེ་ལས་ཐོབ་ག་ནང་འཁོད་ནང་ལས་ཐོབ་ཟེར་བ་ཅིན་ཏེ་will get it domestically་ཟེར་མི་འདི་ད་ནང་འཁོད་ནང་ལས་ཐོབ་ཟེར་མི་འདི་རང་གིས་རྟགས་བཀོད་དགོ་པས་ཟེར་ཞུ་ནི་ལགས། དེ་ལས་ཚུར་ཁ་ཐུག་ལུ་ང་བཅས་ར་your market for the product and share་ཟེར། ཏེ་རང་གི་ཚོང་འདི་ག་ཏེ་ལས་བཙོང་ནི་སྨོ་ལགས། ད་རྒྱལ་ཁབ་ནང་འཁོད་ནང་ལུ་ར་བཙོང་ནི་ཟེར་བ་ཅིན་ད་domestic market share་འདི་100%་ཏེ་བརྒྱ་ཆ་ལས་100་ང་བཅས་ར་རྒྱལ་ཁབ་ནང་ལུ་བཙོང་ནི་ཨིན་ཟེར་ཏེ་འདི་བཀོད་དགོ་པས་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་འདི་ནང་ལུ་རང་གི་ཚོང་འདི་ཕྱི་ཁ་ལུ་ཡང་ཏེ་བཙོང་ནི་ཨིན་ཟེར་བ་ཅིན་ད་བརྒྱ་ཆ་70་འདི་ནང་ན་བཙོང་ནི་བརྒྱ་ཆ་30་འདི་ཕྱི་ཁ་ལུ་བཙོང་ནི་ཨིན་ཟེར་བ་ཅིན་ཏེ་འདི་ཚུ་ནང་བཀོད་དགོ་པས་ཟེར་ཞུ་ནི་ལགས། དེ་ལས་འཕྲོ་མཐུད་དེ་གིས་ར་ཅིག་ག་ཅི་ཡོད་ཟེར་བ་ཅིན་ད་if domestic, list the agent, business or economic sectors from where you will procure་ཟེར། ད་འདི་ནང་ལུ་རང་གི་ད་ཅ་ཆས་འདི་ཚུ་ད་དཔྱེ་བཟུམ་ཅིག་འབད་བ་ཅིན་ད་ད་རིས་ ཏེ་བྱ་ཡི་གསོ་སྐྱོང་ཁང་ཨིན་མས། ཏེ་བྱ་ཡི་གསོ་སྐྱོང་ཁང་ཁྱིམ་རྐྱབ་ནི་གི་དོན་ལས་བྱ་ཡི་ཁྱིམ་རྐྱབ་ནི་གི་དོན་ལས་ད་ཅ་ཆས་འདི་ཚུ་ད་དཔྱེ་བཟུམ་ཅིག་འབད་བ་ཅིན་ད་སི་ཇ་ཡ་ཤིཊ་སྨོ་ལགས། ལྕགས་ཤོག་འབད་བ་ཅིན་ག་ཏེ་ལས་ཉོ་ནི་སྨོ་ཟེར་བ་ཅིན་ད་རང་གི་སྦོ་ལོགས་ཁ་ལུ་ཡོད་པའི་གི་ཉེ་འདབས་ལུ་ཡོད་པའི་གི་ད་རྫོང་ཁག་འབད་རུང་འདྲ་ད་རྒེད་འོག་ནང་ལས་འབད་རུང་ད་རང་གི་ཚོང་འདི་ག་ཏེ་ལས་ཐོབ་ཨིན་ན་ཅ་ཆས་འདི་ག་ཏེ་ཐོབ་ཨིན་ན་འདི་ཚུ་གི་མིང་ཁྱེར་དགོ་པས་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ལྕགས་ཤོག་འབད་བ་ཅིན་ད་སོ་ནམ་ཧཱརཌ་ཝེར་སྨོ། ཨ་ནཱ་ལས་ཐོབ་པ་ཅིན་ཨ་ནི་གི་མིང་ཅིག་ཁྱེར་དགོ་པས་ཟེར་ཞུ་ནི། བྱ་ཡི་ཁྱིམ་རྐྱབ་ནི་གི་དོན་ལས་ད་ང་བཅས་ར་གི་རྩི་ས་འདི་ཚུ་དགོ་པས་མས། ད་རྩི་ས་འདི་ག་ཏེ་ལས་འབག་འོང་ནི་སྨོ་ཟེར་བ་ཅིན་ད་དུང་བསམ་ཨེ་ཇེན་སི་ད་རང་གི་སྦོ་ལོགས་ཁ་ལུ་རྫོང་ཁག་ནང་ལུ་འབད་རུང་ག་ཏེ་ལས་ད་རང་གི་རྩི་ས་འདི་ག་ཏེ་ལས་ཐོབ་ཨིན་ན་ཨ་ནི་ཚུ་གི་ད་ཚོང་ཁང་གི་མིང་འདི་ཚུ་འདི་ནང་ལུ་ཏེ་ཁྱེར་དགོ་པས་ཟེར་ཞུ་ནི་ལགས། དེ་ལས་ཚུ་ཁ་ཐུག་ནང་ག་ཅི་ཡོད་ཟེར་བ་ཅིན་ད་if domestic market, list the agents, business or economic sectors which will purchase, consume your product, services ཟེར་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་རང་གི་ད་ད་རིས་དཔྱེ་འདི་ད་བྱ་གསོ་སྐྱོང་ཁང་སྦེ་བཞག་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་བྱ་གསོ་སྐྱོང་ཁང་འབད་བ་ཅིན་འདི་ནང་ལས་བརྟེན་ཏེ་གིས་སྦེ་རང་གི་སྒོང་རྡོག་དང་ཏེ་བྱ་ཤ་འདི་བཏོན་ནི་མས། འདི་ག་ཏེ་ལུ་བཙོང་ནི་སྨོ་ཟེར་བ་ཅིན་ད་འདི་ཚུ་རང་གིས་ཁྱེར་དགོ་པས་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ནཱ་ཏེ་ནཱ་བུ་གིས་གཟིགས་ས་ཨིན། ད་རྒེད་འོག་སོ་ནམ་ཚོང་ཁང་ནང་ལུ་དེ་ལས་བཙོང་ནི་མས། དེ་ལས་ཅིག་ད་སྦོ་ལོགས་ཁ་ལུ་རང་གི་ཏེ་མཐའ་འཁོར་ནང་ལས་ཕར་སློབ་གྲྭ་དང་སྨན་ཁང་འདི་ཚུ་ཡོད་པ་ཅིན་འདི་ཚུ་ཁྱེར་ཏེ་གིས་སྦེ་ད་ང་བཅས་ར་གི་ཏེ་ཚོང་འདི་ཏེ་འདི་ནང་ལུ་བཙོང་ནི་ཨིན་ཟེར་ད་ཨ་ནི་གི་མིང་འདི་ཚུ་ནང་ལུ་ཁྱེར་དགོཔ་ཨིན་མས་ཟེར་ཞུ་ནི་ལགས། ཏེ་དེ་ལས་མཇུག་ར་ཏེ་འདི་ནང་ལུ་ཏེ་ག་ཅི་ཟེར་བ་ཅིན་ཏེ་རང་གི་ད་signature of the applicant ཟེར་ཏེ་རང་སྐྱིན་འགྲུལ་ལེན་མི་གི་ད་ས་ཡིག་ཨིན་མས་ལགས། རྟགས་འདི་འདི་ནང་ལུ་ཏེ་རྐྱབ་དགོ་པས་ཟེར་ཞུ་ནི་ལགས། ད་ཞུ་ཡིག་དང་པ་གུ་ཏེ་ཨ་ནེམ་ཅིག་ཡོད་ཟེར་ཞུ་ནི་ལགས། རང་གིས་ཁྱེར་དགོཔ་འདི། ལགས་སོ། ད་ད་ལྟོ་ཞུ་ཡིག་དང་པ་གུ་ཏེ་ང་བཅས་ཀྱིས་ཏེ་ག་དེ་སྦེ་འདི་ནང་ལུ་ཏེ་ཁ་གསལ་སྙན་ཞུ་འདི་ཚུ་ཏེ་བཀང་དགོཔ་ཨིན་ན་ང་གིས་ཞུ་ཚར་ཡི་ཟེར་ཞུ་ནི་ལགས། ད་ད་ལྟོ་གི་འབད་བ་ཅིན་ད་ང་བཅས་ར་ད་གཟུགས་སྒྲ་འདི་ཨིན་མས་ཟེར་ཞུ་ནི་ལགས། ད་འདི་ག་གིས་འདི་ནང་ལུ་བཀང་དགོཔ་སྨོ་ཟེར་བ་ཅིན་ད་ང་བཅས་ར་ཏེ་ད་རིས་སྐྱིན་འགྲུལ་འདི་ཏེ་སོ་ནམ་དང་ཏེ་སྒོ་ནོར་གྱི་ཐོན་ཁུངས་ནང་ལུ་ཏེ་ཨིནམ་འདྲཝ་ཅིག་འབད་བ་ཅིན་ད་འདི་ཚུ་གིས་ཏེ་ང་བཅས་ར་གིས་བཀང་དགོ་པས་ཟེར་ཞུ་ནི་ལགས། མ་དངུལ་འབད་བ་ཅིན་ཏེ་འབུམ་10གྱི་ཏེ་འོག་འཇུག་ལས་ཏེ་ང་བཅས་ར་ཏེ་སྐྱིན་འགྲུལ་ལེན་མི་འདི་ཚུ་གིས་ཏེ་བཀང་དགོ་པས་ཟེར་ཞུ་ནི་ལགས། ད་Annexure1ལགས། ད་གཟུགས་སྒྲ་དང་པ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གིས་འདི་ནང་ལུ་ད་འདི་ང་བཅས་ར་བྱ་ཡི་ཁྱིམ་རྐྱབ་པ་ཅིན་མ་དངུལ་འདི་ཏེ་ག་དེམ་ཅིག་འགྱོ་ནི་ཨིན་ན་འདི་ཚུ་ཧིང་སངས་ས་སྦེ་ད་ཁྱེར་དགོ་པས་ཟེར་ཞུ་ནི་ལགས། ད་ད་ལྟོ་ནཱ་དཔྱེ་ཅིག་སྦེ་ཞུ་གེ་ལགས། ད་བྱ་གསོ་སྐྱོང་ཁང་རྐྱབ་ནི་མས། ད་ཨ་ནི་འབདཝ་ད་ལུ་Construction of Hen House ཟེར་ད་ང་བཅས་ར་ཏེ་བྱ་ཡི་ཁྱིམ་རྐྱབ་ནི་གི་དོན་ལས་མ་དངུལ་འདི་ག་དེམ་ཅིག་བཞག་ནུག་ཟེར་བ་ཅིན་ད་འབུམ་གསུམ་དང་སྟོང་ཕྲག་50བཞག་ནུག་ཟེར་ཞུ་ནི་ལགས། དེ་ལས་Pullets purchase ཟེར་ད་འདི་ནང་ལུ་ང་བཅས་ར་གི་ད་བྱ་གསོ་སྐྱོང་ཁང་འདི་ཏེ་ཚོང་འབྲེལ་འདི་འབད་ནི་ཨིན་ཟེར་བ་ཅིན་ད་ང་བཅས་ར་བྱིའུ་ཅུང་འདི་ཚུ་ཉོ་དགོ་པས། ད་ཨ་ནི་འབདཝ་ད་ལུ་བྱིའུ་ཅུང་ཉོ་ནི་གི་དོན་ལས་མ་དངུལ་འབུམ་གསུམ་བཞག་ནུག་ཟེར་ཞུ་ནི་ལགས། ད་འདི་ཡང་ཁོ་གིས་ག་དེ་སྦེ་ཁྱེར་ཏེ་འདུག་ཟེར་བ་ཅིན་ད་བྱིའུ་ཅུང་འདི་3000ཉོ་ནི་ཨིན་ཟེར། ད་བྱིའུ་ཅུང་རེ་རེ་ནང་ལུ་ཏེ་ཏི་རུ་300རེ་ཏེ་གནས་སྦེ་འབདཝ་ད་ལུ་ཏེ་འབུམ་གསུམ་ཚད་རྩིས་བཏོན་ཏེ་གི་སྦེ་འདུག་ཟེར་ཞུ་ནི་ལགས། དེ་ལས་འདི་དང་འདྲ་བའི་གི་ཀརྨ་ཕིཌ་ཨིན་མས་ལགས། ད་ཀརྨ་ཕིཌ་འབུམ་གསུམ་དེ་ཅིག་གནས་པའི་གི་ད་ཀརྨ་ཕིཌ་ཉོ་ནི་ཟེར། དེ་ལས་གཞན་འདི་དང་འབྲེལ་བའི་གི་ང་བཅས་ར་ད་བྱ་ཡི་ཐོན་ཁུངས་ཀྱི་ད་ཚོང་འབྲེལ་འབད་བའི་གི་སྐབས་ལུ་འདི་དང་བསྟུན་པའི་གི་ཅ་ཆས་ལེ་ཤ་དགོཔ་ཨིན་མས་ལགས། དཔྱེ་བཟུམ་ཅིག་འབད་བ་ཅིན་ད་ཨེག་ཊེ་སྨོ་ལགས། ད་ཨ་ནི་སྒོང་རྡོག་གི་ཊེ་ཨིན་མས། དེ་ལས་ཀར་ཊུན་བོགསི་ཟེར་ཏེ་ང་སྒམ་རྐྱབ་ནི་གི་ཅ་ཆས་འདི་ཚུ་དགོ་པས། འབདཝ་ད་ལུ་འདི་ནང་ལུ་མ་དངུལ་སྟོང་ཕྲག་50བཞག་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་བསྡོམས་ཏེ་གི་སྦེ་ཚད་རྩིས་ད་འབུམ་10ཐོན་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་ད་ང་བཅས་ར་Annexure1ད་གཟུགས་སྒྲ་དང་པ་ནང་ལུ་འབད་བ་ཅིན་ད་འདི་ཁ་གསལ་སྙན་ཞུ་ཅིག་ད་ཨ་ནི་ཨིན་མས་ཟེར་ཞུ་ནི་ལགས། ད་Annexure2ནང་ལུ་འབད་བ་ཅིན་ག་ཅི་ཡོད་ཟེར་བ་ཅིན་ད་Projected actual monthly sales and revenue ཟེར། ད་འདི་ང་བཅས་ར་གཟུགས་སྒྲ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ཏེ་ཟླ་རིམ་བཞིན་དུ་ང་བཅས་ར་གི་ཏེ་ཚོང་ལཱ་ལས་བརྟེན་ཏེ་གི་སྦེ་ད་ཟླ་རིམ་བཞིན་དུ་ག་དེམ་ཅིག་བཙོང་ཚུགསཔ་ཨིན་ན། ཟླ་རིམ་བཞིན་དུ་འདི་ནང་ལུ་འབབ་ཁུངས་ག་དེམ་ཅིག་བཟོཝ་ཨིན་ན་འདི་ཚད་རྩིས་བཏོན་ཏེ་གི་སྦེ་ད་བཏོན་དགོཔ་འདུག་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ཨ་ནི་ཞུ་དགོ་པས་ལགས། ད་items product description ཟེར་ཨིན་ཟེར་ཞུ་ནི་ལགས། ད་འདི་ནང་ལུ་ད་རིས་ད་སྒོང་རྡོག་ཨིན་མས་ལགས། ད་བྱ་ཡི་ཐོན་ཁུངས་འདི་ད་ངོ་མ་ར་ང་བཅས་ར་ཏེ་སྒོང་རྡོག་དང་བྱ་ཤ་འདི་ཨིན་མས། ད་ཨ་ནི་འབདཝ་ད་ལུ་ད་འདི་གཉིས་གུ་བཞག་སྟེ་གི་སྦེ་ད་ཚད་རྩིས་ཅིག་བཏོན་གེ་ཟེར་ཞུ་ནི་ལགས། ད་དང་པ་སྒོང་རྡོག་ཨིན་མས། ད་སྒོང་རྡོག་ཊེ་རེ་རེ་ནང་ལུ་ད་མ་དངུལ་འབད་བ་ཅིན་ད་སྒོང་རྡོག་ཊེ་རེ་རེ་ནང་ལུ་ཏི་རུ་འབད་བ་ཅིན་250བཞག་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཚུ་ཁ་ཐུག་ལུ་འདི་ང་བཅས་ར་རི་མཱརཀསི་ཨེགསི་པི་ལེ་ནེ་ཤཱན་ཟེར་མི་ནང་ལུ་ད་ཚར་གཅིག་གཟིགས་གནང་ཟེར་ཞུ་གེ་ལགས། འདི་ནང་ལུ་ང་གིས་ད་ཚད་རྩིས་ཅིག་བཏོན་ཏེ་གི་སྦེ་ག་དེ་སྦེ་འབད་ནི་ཨིན་ན་འདི་ཚུ་ཧིང་སངས་ས་སྦེ་ཚར་གཅིག་བཏོན་གེ་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་བྱམོ་རེ་རེ་གིས་ཉིནམ་རེ་རེ་ནང་ལུ་སྒོང་རྡོག་རེ་རེ་འབུཝ་ཨིན་མས་ཟེར་ཞུ་ནི་ལགས། ད་བྱམོ་1500ཡོད་པ་ཅིན་ཉིནམ་གཅིག་ནང་ལུ་སྒོང་རྡོག་1500ད་འདི་ནང་ལུ་འབུཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྒོང་རྡོག་1500འབད་བ་ཅིན་ད་ང་བཅས་ར་གི་སྒོང་རྡོག་ཊེ་50ཐོནམ་ཨིན་མས་ལགས། ད་ཊེ་རེ་རེ་ནང་ལུ་སྒོང་རྡོག་30འབདཝ་ད་ལུ་ཊེ་50། ད་ཉིནམ་རེ་རེ་ནང་ལུ་ཉིན་གྲངས་རེ་རེ་ནང་ལུ་ སྒོང་རྡོག་བྲེ་50ཐོནམ་ཨིན་མས་ཟེར་ཞུ་ནི་ལགས། ད་ཉིནམ་རེ་རེ་ནང་ལུ་སྒོང་རྡོག་བྲེ་50འབད་བ་ཅིན་ཟླཝ་གཅིག་ནང་ལུ་སྒོང་རྡོག་བྲེ་1500ཐོནམ་ཨིན་མས་ཟེར་ཞུ་ནི་ལགས། ད་ན་བུ་གིས་ཧ་གོ་ཡི་སྨོ་ལགས། ད་ཟླཝ་གཅིག་ནང་ལུ་སྒོང་རྡོག་བྲེ་1500འབད་བ་ཅིན་དེ་ལས་བྲེ་རེ་རེ་ལུ་མ་དངུལ་250འབདཝ་ད་ལུ་བསྡོམས་ཏེ་གིས་སྦེ་ག་དེམ་ཅིག་ཐོནམ་སྨོ་ཟེར་བ་ཅིན་ད་375,000་ད་ཨ་ནེམ་ཅིག་ཏེ་ཐོནམ་ཨིན་མས་ཟེར་ཞུ་ནི་ལགས། འབབ་ཁུངས་འདི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ད་ཤ་འདི་ཨིན་མས་ཟེར་ཞུ་ནི་ལགས། བྱ་ཤ་འདི་ཨིན་མས་ལགས། ད་བྱ་ཤ་ཀེ་ཇི་རེ་རེ་ནང་ལུ་ཏེ་མ་དངུལ་འབད་བ་ཅིན་ཏེ་ཏི་རུ་200ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཟླཝ་གཅིག་གུ་ཏེ་རྩིས་ཕབ་སྟེ་གིས་སྦེ་ཞུ་གེ་ཟེར་ཞུ་ནི་ལགས། ད་བྱ་ཤ་སྦེ་ད་བཙོང་དགོ་པ་ཅིན་ད་ཉིན་གྲངས་45འགོརཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཉིན་གྲངས་45གི་ནང་འཁོད་ནང་ལུ་ད་དཔྱེ་བཟུམ་ཅིག་འབད་བ་ཅིན་ཏེ་ད་རིས་ནཱ་བཀོད་དེ་གིས་སྦེ་ཡོད་ལགས། ད་ང་བཅས་ར་བྱ་1500ཡོད་པ་ཅིན་ད་འདི་ནང་ལུ་མ་དངུལ་200རེ་སྦེ་བཙོངམ་ད་ལུ་ད་འབུམ་གསུམ་ཐོབ་ཨིན་མས་ཟེར་ཞུ་ནི་ལགས། ད་འབུམ་གསུམ་འདི་ཉིན་གྲངས་45གི་ནང་འཁོད་ནང་ཨིན་མས་ལགས། ད་ཟླཝ་གཅིག་གུ་ཕབ་པའི་སྒང་ལས་ད་ཉིན་གྲངས་30གུ་ཕབ་པའི་སྒང་ལས་ད་འབུམ་གཉིས། ད་ཨ་ནི་འབདཝ་ད་ལུ་བྱ་ཤ་ལས་བརྟེན་ཏེ་གིས་སྦེ་ད་འབུམ་གཉིས་ཐོབ་ཨིན་མས་ཟེར། ད་འབབ་ཁུངས་འདི་ད་ཨ་ནེམ་ཅིག་ཨིན་མས་ཟེར་ཞུ་ནི་ལགས། ད་ན་བུ་གི་ཁ་ཐུག་ལས་ཧིང་སངས་ས་སྦེ་ར་ཏེ་ཧ་གོ་གོ་འོང་ཟེར་ཞུ་ནི་ལགས། ད་གསུམ་པ་གི་ནང་ལུ་བཟུམ་ཅིག་འབད་བ་ཅིན་ད་ཨེ་ནེག་ཤར་3ལགས། Monthly Expenditure Detail ཟེར་ལགས། ད་འདི་ནང་ལུ་ང་བཅས་ར་གི་ད་ཟུར་གྲངས་གསུམ་པ་ནང་ལུ་འབད་བ་ཅིན་ད་ཟླ་རིམ་བཞིན་དུ་ད་བྱ་གསོ་སྐྱོང་ཁང་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཟད་འགྲོ་བཏང་དགོཔ་ག་ཅི་ཡོད་ཟེར་བ་ཅིན་ད་སོ་སོ་གནམ་མེད་ས་མེད་ཅིག་ག་ནི་ཡང་མིན་འདུག། ད་དཔྱེ་བཟུམ་ཅིག་འབད་བ་ཅིན་ད་སྐར་མ་ཕིཌ་ཅིག་སྨོ་ལགས། ད་ང་བཅས་ར་བྱ་ཡི་གཟེབ་ཨིན་མས་ལགས། ད་ཟླཝ་གཅིག་ནང་ལུ་ཕལ་ཆེར་450འབད་བ་ཅིན་ད་ཕལ་ཆེར་རེ་རེ་ལུ་ཏེ་མ་དངུལ་2000འབདཝ་ད་ལུ་ད་འདི་ནང་ལུ་ཏེ་འབུམ་དགུ་ཚུན་ཚོད་ཅིག་བརྟེན་ཏེ་གིས་སྦེ་ཏེ་ཟླ་རིམ་བཞིན་དུ་ཨ་ནེམ་ཅིག་འགྱོ་ནི་ཨིན་ཟེར་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། དེ་ལས་འདི་དང་འབྲེལ་བའི་གི་ད་ཟད་འགྲོ་ཅིག་ག་ཅི་ནང་འགྱོ་ནི་སྨོ་ཟེར་བ་ཅིན་ད་ང་བཅས་ར་ Packaging and Others ཟེར་བཞག་སྟེ་གིས་སྦེ་འདུག་ལགས། འདི་སྒམ་རྐྱབ་ནི་དང་དེ་ལས་སོ་སོ་ནང་ལུ་ཟེར་དེ་སྦེ་བཞག་སྟེ་གིས་སྦེ་འདུག། འདི་ནང་ལུ་ག་ཅི་འདུག་ཟེར་བ་ཅིན་ད་ང་བཅས་ར་སྒོང་རྡོག་གི་ཊེ་ཨིན་མས་ལགས། དེ་ལས་ཏེ་ང་བཅས་ར་ཀར་ཊོན་བོགསི་ཟེར་ཏེ་སྒོང་རྡོག་འདི་ཚུ་སྒམ་རྐྱབ་སྟེ་གིས་སྦེ་ད་བཙུགས་དགོ་པ་འདི་སྨོ་ལགས། ནང་ན་ཨ་ནི་གི་ཟད་རྩིས་བརྟེན་ཏེ་གིས་སྦེ་ད་འདི་ཚུ་ཏེ་ཁོང་གི་ཁ་ཐུག་ལས་ཨ་ནི་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་འདི་ཡང་ང་གིས་རེ་རེ་སྦེ་ཞུ་དགོཔ་ཅིག་འབད་བ་ཅིན་ད་སྒོང་རྡོག་གི་ཊེ་ནང་ལུ་བཟུམ་ཅིག་འབད་བ་ཅིན་ད་སྒོང་རྡོག་ཊེ་50བཞག་ནུག་ལགས། ཉིནམ་རེ་རེ་ནང་ལུ་སྒོང་རྡོག་ཊེ་50ནང་ལུ་ཊེ་རེ་རེ་ནང་ལུ་ཏེ་མ་དངུལ་འདི་ཏེ་12བཞག་ནུག་ལགས། 12 དང་ཚག་གསུམ། ད་ཨ་ནི་འབདཝ་ད་ལུ་ཟླ་རིམ་བཞིན་དུ་རྩིས་རྐྱབ་སྟེ་གིས་འབད་བ་ཅིན་18,499་ད་ཨ་ནེམ་ཅིག་ཚད་རྩིས་བརྟེན་ཏེ་གིས་སྦེ་འདུག་ཟེར་ཞུ་ནི་ལགས། ལགས་སོ། ད་མཇུག་ར་ཏེ་ད་རིས་ང་བཅས་ར་ཏེ་ཨི་ཀོ་ནོ་མིག་སི་ཊི་མུ་ལས་པོ་རོ་གརམ་ལགས། ད་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྦེ་འདི་ནང་ལུ་ད་སྐྱིན་འགྲུལ་འདི་ཏེ་བྱིནམ་ཨིན་མས། ཨིནམ་ད་ལུ་འདི་ནང་ལུ་གཙོ་བོ་ང་བཅས་ར་གི་དངུལ་ཁང་ག་ཏེ་ར་འགྱོ་རུང་ད་འདི་ནང་ལུ་ཏེ་ང་བཅས་ར་ཞུ་ཡིག་ནང་ལུ་འདི་ཏེ་ད་ལྟོ་ང་བཅས་ནཱ་ལས་མར་བསྐྱལ་མི་འདི་ཚུ་ད་ང་བཅས་ནཱ་ལས་ཕུལ་མི་འདི་ཚུ་ཏེ་རྐྱངམ་ཅིག་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ང་བཅས་ར་གི་ཡིག་ཆ་ཚང་དགོཔ་ག་ཅི་འདུག་ཟེར་བ་ཅིན་འདི་ཚུ་ང་གིས་ནཱ་ལས་མར་ཧིང་སངས་ས་སྦེ་ལྷག་སྟེ་གིས་སྦེ་ཚར་ཅིག་ཏེ་ཕུལ་གེ་ཟེར་ཞུ་ནི་ལགས། ད་དང་པ་ར་ང་བཅས་ར་ག་ཅི་འདུག་ཟེར་བ་ཅིན་ད་ duly filled ESP application form signed on all pages ཟེར་ལགས། ད་ང་བཅས་ར་ཞུ་ཡིག་འདི་གུ་ལགས། སྐྱིན་འགྲུལ་གྱི་ཞུ་ཡིག་འདི་གུ་ཏེ་རང་རང་སོ་སོ་གི་འདི་ནང་ལུ་ཏེ་ས་ཡིག་འདི་ཏེ་ང་བཅས་ར་ཤོག་གྲངས་རེ་རེ་ནང་ལུ་ག་ར་ཏེ་བཀོད་དགོ་པས་ཟེར་ཞུ་ནི་ལགས། དེ་ལས་རང་རང་སོ་སོ་གི་ག་ཅི་དགོཔ་སྨོ་ཟེར་བ་ཅིན་ད་ copy of valid citizenship identity ད་འདི་ནང་ལུ་རང་གི་ཏེ་ངོ་སྤྲོད་ལག་ཁྱེར་ཨང་འདི་ཏེ་འདི་ནང་ལུ་ཕུལ་དགོ་པས་ཟེར་ཞུ་ནི་ལགས། དེ་ལས་ valid trade license ཟེར་ད་རང་ཚོང་རྐྱབ་ཆོག་པའི་གི་ད་ཆོག་ཐམ་འདི་ཨིན་མས་ཟེར་ཞུ་ནི་ལགས། འདི་སྟོན་དགོ་པས་ཟེར་ཞུ་ནི་ལགས། དེ་ལས་ estimates for civil works, quotations for machinery and miscellaneous ཟེར། ད་འདི་ང་བཅས་ར་བྱ་ཡི་ཁྱིམ་རྐྱབ་པ་ཅིན་ད་རང་གི་ཚད་རྩིས་ཅིག་སྟོན་དགོ་པས་ལགས། ཁྱིམ་ནང་ལུ་མ་དངུལ་ཨ་ནེམ་ཅིག་འགྱོ་ནི་མས་ཟེར་མི་འདི། ད་འདི་དང་འཁྲིལ་བའི་གི་དེ་ལས་གཞན་ཅ་ཆས་འདི་ཚུ་ག་ཅི་ར་མཁོ་སྒྲུབ་འབད་ནི་རུང་འདི་ཚུ་ད་ཅ་ཆས་འདི་ཚུ་ག་ཏེ་ག་ཏེ་ལས་ས་གནས་ས་གོ་ད་ཚོང་ཁང་འབད་བ་ཅིན་ཚོང་ཁང་ག་ཏེ་ལས་ཏེ་རང་རང་སོ་སོ་གི་འདི་ཏེ་མཁོ་སྒྲུབ་འབད་ནི་ན་འདི་གི་མིང་འདི་ཚུ་ཚོང་ཁང་གི་མིང་འདི་ཚུ་བཀོད་དེ་གིས་སྦེ་ཏེ་བྱིན་དགོཔ་འདུག་ཟེར་ཞུ་ནི་ལགས། དེ་ལས་ལྔ་པ་ནང་ལུ་ག་ཅི་འདུག་ཟེར་བ་ཅིན་ ownership certificate of the land lease agreement ཟེར་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ར་བྱ་གསོ་སྐྱོང་ཁང་གི་ད་ཁྱིམ་འདི་རང་གི་ས་ནང་ར་འབད་ནི་ཨིན་ཟེར་བ་ཅིན་ད་འདི་ཏེ་རང་གི་བདག་དབང་ཡོད་པའི་གི་ཁྲམ་ཅིག་ཏེ་རང་གི་ས་གི་ཁྲམ་ཅིག་ཕུལ་དགོ་པས་ཟེར་ཞུ་ནི་ལགས། ད་ཚོང་འདི་རང་གི་ས་ནང་ལུ་མེན་པར་ཏེ་རོགས་ཀྱི་ས་ནང་ལུ་རྐྱབ་ནི་ཨིན་ཟེར་བ་ཅིན་ག་གི་ས་གུ་རྐྱབ་དོ་ག་ཏེ་ཁོ་དང་གཅིག་ཁར་ལུ་དེ་ལས་རང་གི་འདི་ནང་ལུ་གན་རྒྱ་ཅིག་བཟོ་སྟེ་གིས་སྦེ་ཏེ་ཡི་གུ་ཅིག་ཕུལ་དགོཔ་འདུག་ཟེར་ཞུ་ནི་ལགས། ད་དྲུག་པ་ནང་ལུ་བཟུམ་ཅིག་འབད་བ་ཅིན་ technical assessment from Dzongkhag or Thromde ཟེར། ད་རང་གི་ད་རིས་བྱ་གསོ་སྐྱོང་ཁང་ནང་ལུ་ད་ཚོང་འབྲེལ་འདི་འདི་ནང་ལུ་འབད་ནི་ཨིན་ཟེར་བ་ཅིན་ད་སོ་ནམ་དང་འབྲེལ་བའི་ཚོང་ཨིན་ཟེར་བ་ཅིན་ད་སོ་ནམ་འགོ་དཔོན་འདི་ཚུ་ཡིས་ད་ཁོང་གི་ཁ་ཐུག་ལས་སྦེ་འདི་ནང་ལུ་ཉོ་མི་གི་ཡི་གུ་ཅིག་ད་ཁོང་གི་ས་གོ་ནང་ལུ་ག་དེ་སྦེ་འདུག་ག་འདི་ཚུ་ལེགས་ཤོམ་སྦེ་ཏེ་དབྱེ་ཞིབ་རྐྱབ་སྟེ་གིས་སྦེ་ད་ཁོང་གི་ཁ་ཐུག་ལས་འདི་ནང་ལུ་ཉོ་མི་གི་ཡི་གུ་ཅིག་ཡང་ཏེ་དགོཔ་འདུག་ཟེར་ཞུ་ནི་ལགས། ད་མཇུག་ར་ technical clearance from the relevant agencies ཟེར་ད་གཞན་དང་གཞན་ད་འདི་ནང་ལུ་དགོ་པའི་གི་ད་སྐྱིན་འགྲུལ་ལེན་པའི་གི་སྐབས་ལུ་ཡིག་ཆ་འདི་ཚུ་ད་སོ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 ་ག་ཅི་དགོཔ་ཡོད་རུང་ཁོང་གིས་འབག་ཤོག་ཟེར་བ་ཅིན་ད་འདི་ཚུ་འབག་དགོ་པའི་གི། ལགས་སོ། ད་མཇུག་ར་ལོག་སྟེ་ཚར་གཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ད་Economic Stimulus Program ལགས། ད་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྦེ་ད་Concessional Credit Line སྐྱེད་ཕབ་ཆ་གི་ད་སྐྱིན་འགྲུལ་བྱིན་མི་གི་ནང་ལུ་ད་གཙོ་བོ་ར་འདི་ནང་ལུ་ད་ང་བཅས་ར་ཞུ་ཡིག་བཙུགས་པའི་གི་སྐབས་ལུ་ད་ཞུ་ཡིག་ནང་ལུ་རེ་རེ་བཞིན་དུ་སྦེ་ག་དེ་སྦེ་བཀང་དགོཔ་ཨིན་ན་ད་འདི་ཚུ་གི་སྐོར་ལས་ང་བཅས་ནཱ་ལས་མར་ཕུལ་ཡི་ཟེར་ཞུ་ནི་ལགས། ད་སྐྱིན་འགྲུལ་འདི་ད་རིས་ང་བཅས་ར་ཏེ་དངུལ་ཁང་ག་ར་ནང་ལས་ཐོབ་ཟེར་ཞུ་ནི་ལགས། དེ་གིས་ཡང་མ་དོ་བར་ད་ང་བཅས་ར་ཏེ་ཉེན་བཅོལ་གྱི་ཡིག་ཚང་ད་RICBL དང་ཏེ་Bhutan Insurance Limited ནང་ལས་ཡང་ཏེ་ཐོབ་ཚུགས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཞུ་ཡིག་འདི་ཏེ་དངུལ་ཁང་ག་ཏེ་འགྱོ་རུང་ད་ཞུ་ཡིག་འདི་གཅིག་ར་ཨིན་ཟེར་ཞུ་ནི་ལགས། ཨིན་རུང་མེན་རུང་རང་རང་སོ་སོ་གི་དངུལ་ཁང་གི་ད་འདི་ནང་ལུ་ཁོང་ར་གི་ངོ་རྟགས་འདི་ཚུ་ཡར་ལས་མར་སོ་སོ་འོང་ལགས། དེ་འབདཝ་ད་ལུ་ཞུ་ཡིག་ནང་ལུ་ད་རང་གི་ཁ་གསལ་སྙན་ཞུ་ཕུལ་དགོཔ་འདི་ཚུ་འདི་ག་ར་ཅོག་འཐད་ཟེར་ཏེ་ཁོང་གི་ཁ་ཐུག་ལས་དེ་སྦེ་ར་སླབ་སྟེ་འོངམ་ལས་བརྟེན་ཏེ་གིས་སྦེ་ཏེ་ང་གིས་ནཱ་ལས་མར་ཏེ་དེ་སྦེ་ཞུ་དོ་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སྐུ་གཟུགས་བཟང་པོ་ཟེར་ཞུ་ནི་ལགས། ང་བཅས་རྫོང་ཁག་གོང་འཕེལ་སྡེ་ཚན་གྱི་ཁ་ཐུག་ལས་ཏེ་ཡིག་དེབ་དང་བརྡ་སྦྱོར་ལ་སོགས་པ་འཕྲི་སྣོན་འབད་མི་ཚུ་ཏེ་སྤྱན་འབུལ་ཞུ་བའི་སྒང་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་རེས་ང་གིས་འབད་བ་ཅིན་བྱ་ཚིག་གི་ཡིག་དེབ་ཐོབ་ཐང་གི་སྐོར་ལས་ཏེ་གསལ་ཞུ་ཕུལ་ནི་ཨིན་ཟེར་ཞུ་ནི་ལགས། ད་ང་བཅས་ཧེ་མའི་བརྡ་གཞུང་ཚུ་ནང་བཟུམ་ཅིག་འབད་བ་ཅིན་ཏེ་ཚིག་གྲོགས་ནི་འོང་གེ་ལ་སོགས་པ་བཟུམ་ལུ་ཏེ་བྱ་ཚིག་གི་ཡིག་དེབ་ཐོབ་ཐང་གི་སྐོར་ལས་མདོར་བསྡུས་ཅིག་བཀོད་དེ་འདུག་ཟེར་ཞུ་ནི་ལགས། ཨིན་རུང་ཡང་ཏེ་ང་བཅས་ད་རེས་རྫོང་ཁ་ལག་ལེན་འཐབ་པའི་སྐབས་ལུ་ཚིག་གྲོགས་ལེ་ཤ་ཅིག་ར་འདུག་པ་ལགས། ཨ་ནི་ཚིག་གྲོགས་འདི་ཚུ་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་ཨ་ནི་གི་དེ་འདི་ཚུ་ག་ཅི་བཏང་ནི་ཨིན་ན་ཏེ་ཏན་ཏན་མེད་པར་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལས་འབྲེལ་ལས་སྡེ་ཚུ་དང་གཅིག་ཁར་ལུ་ཏེ་གྲོས་བསྟུན་འབད་དེ་གིས་སྦེ་ཏེ་ཚིག་གྲོགས་ཚུ་དང་གཅིག་ཁར་ལུ་འདི་གསུམ་ནང་ལས་འདི་གསུམ་གྱི་ཡིག་དེབ་ག་ཅི་བཏང་དགོཔ་ཨིན་ན་ཏེ་གཏན་འབེབས་འབད་འབདཝ་ཅིག་ཟེར་ཞུ་ནི་ལགས། ཨ་ནི་འདི་ཏེ་ཁ་གསལ་སྦེ་འོག་ལས་མར་ང་གིས་གསལ་ཞུ་ཕུལ་གེ་ཟེར་ཞུ་ནི། དང་པ་ར་བྱ་ཚིག་གི་ཡིག་དེབ་མ་འོངས་པ་འབྲི་དགོ་པའི་རིགས་ཅིག་ཟེར་ཞུ་ནི་ལགས། དེ་ཡང་བྱ་ཚིག་གི་ཚིག་གྲོགས་དགོ་ཆོག་ཚུགས་བཅུག་བཏུབ་ནུམ་སྲིད་ནི་འོང་གེ་རུང་རྒྱུ་བསགས་ས་སར་ཟེར་མི་ཚུ་གི་ཧེ་མའི་བྱ་ཚིག་འདི་འདི་མ་འོངས་པའི་ནང་འབྲི་དགོཔ་ཨིན་ཟེར་ཞུ་ནི་ལགས། དེ་ཡང་དཔེ་འབད་བ་ཅིན་གྲུབ་ཚུགས་བཏང་ནུམ་བཏང་བཅུག་འོང་སྲིད་འགྲུབ་ནི་ཟེར་མི་ཚུ་བཟུམ་སྦེ་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ར་བྱ་ཚིག་གཉིས་ཀྱི་བར་ན་མི་འཇུགཔ་ད་ཡང་ཏེ་མ་འོངས་པའི་ཡིག་དེབ་འབྲི་དགོཔ་ཨིན་ཟེར་ཞུ་ནི། དཔེ་འབད་བ་ཅིན་བཏང་མི་བཏང་འབྱུང་མི་འབྱུང་བཟུམ་སྦེ་བྱ་ཚིག་གཉིས་ཀྱི་བར་ན་ལུ་མི་འདི་འོངམ་ད་ལུ་ཡང་ཏེ་བྱ་ཚིག་གི་ཡིག་དེབ་འདི་འདི་མ་འོངས་པ་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི། དེ་ལས་གཉིས་པ་འདི་བྱ་ཚིག་གི་ཡིག་དེབ་ད་ལྟ་བ་འབྲི་དགོ་པའི་རིགས་ཅིག་ཟེར་ཞུ་ནི་ལགས། དེ་ཡང་ཚིག་གྲོགས་དོ་དེ་ཚུལ་ཐང་ཐབས་ལུགས་སྲོལ་མཁན་མི་ནམ་དུས་བཞིན་སྐབས་ཚེ་ཚུ་གི་ཧེ་མའི་བྱ་ཚིག་ཚུ་ཏེ་འདི་ད་ལྟ་བ་ནང་འབྲི་དགོཔ་ཨིན་ཟེར་ཞུ་ནི་ལགས། དཔེ་འབད་བ་ཅིན་བྱུང་ཚུལ་བཏང་དོ་འབྲི་དེ་སྒྲུབ་ཐབས་བཏང་ལུགས་འབྲི་སྲོལ་ཟེར་དོ་བཟུམ་སྦེ་ཚིག་གྲོགས་འདི་ཚུ་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་བྱ་ཚིག་གི་ཡིག་དེབ་འདི་འདི་ད་ལྟ་བའི་ནང་འབྲི་དགོཔ་ཨིན་པས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་བྱ་ཚིག་ཚུ་མིང་མཐའ་བ་མ་པ་ཚུ་དང་གཅིག་ཁར་འཇུགཔ་ད་ཡང་ཏེ་འདི་ད་ལྟ་བའི་ཡིག་དེབ་འདི་འབྲི་དགོ་ཟེར་ཞུ་ནི་ཨིན་ལགས། དཔེ་འབད་བ་ཅིན་ལྟཝ་ད་གསུངམ་ཨིན་སྒྲིགཔ་ཨིན་ཟེར་དོ་བཟུམ་སྦེ་ཏེ་ཨ་ནི་མིང་མཐའ་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་འདི་ད་ལྟ་བའི་ནང་འབྲི་དགོཔ་ཨིན་ཟེར་ཞུ་ནི། ད་གསུམ་པ་བྱ་ཚིག་གི་ཡིག་དེབ་འདས་པ་འབྲི་དགོ་པའི་རིགས་ཅིག་ཟེར་ཞུ་ནི་ལགས། དེ་ཡང་ཚིག་གྲོགས་ཅི་ཡི་ནུ་ཕྱི་ད་སོ་ཡོད་དེ་ཚར་ལྟ་ཀོ་ལི་ཡ་བ་བཞག་རུང་གནང་བཏང་བྱིན་ནས་མ་ཐག་ཚུ་གི་ཧེ་མའི་བྱ་ཚིག་ཚུ་ཡང་ཏེ་འདི་འདས་པའི་ནང་འབྲི་དགོཔ་ཨིན་ཟེར་ཞུ་ནི་ལགས། དེ་ཡང་དཔེ་འབད་བ་ཅིན་གྲུབ་ཅི་བཏང་ཡི་འབྲི་ནུག་གྲུབ་ཅི་ནུག་གྲུབ་སོ་ནུག་གྲུབ་ད་ནུག་ལོང་སྟེ་སྒུག་གནང་ཟེར་དོ་བཟུམ་སྦེ་ཚིག་གྲོགས་ཨ་ནི་ཚུ་དང་གཅིག་ཁར་འོངམ་ད་ལུ་ཏེ་ཡིག་དེབ་བྱ་ཚིག་གི་ཡིག་དེབ་འདི་འདི་འདས་པའི་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ལྷག་བཅས་ཀྱི་ཕྲད་ཏེ་ཏེ་དེ་སྦེ་ཚུ་གི་ཧེ་མའི་བྱ་ཚིག་ཚུ་ཡང་ཏེ་འདི་འདས་པ་ནང་འབྲི་དགོཔ་སྦེ་ཐག་བཅད་དེ་ཡོད་ཟེར་ཞུ་ནི་ཨིན་ལགས། དེ་ཡང་དཔེ་འབད་བ་ཅིན་བྱུང་སྟེ་གྲུབ་སྟེ་བཏང་སྦེ་ལ་སོགས་པ་བཟུམ་སྦེ་ལྷག་བཅས་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་ལྷག་བཅས་ཀྱི་ཧེ་མའི་གི་བྱ་ཚིག་འདི་འདི་འདས་པ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་དགག་སྒྲ་མ་གི་ཤུལ་མའི་བྱ་ཚིག་ཚུ་ཡང་ཏེ་འདི་འདས་པ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ཨིན་ལགས། དཔེ་འབད་བ་ཅིན་མ་ཐོབ་མ་བྱུང་ མ་འོངས་ཟེར་དོ་བཟུམ་སྦེ་ཏེ་མ་གི་ཤུལ་མ་གི་བྱ་ཚིག་འདི་ཚུ་ཏེ་འདི་དེ་བར་ན་འབྲི་དགོ་པའི་གཏན་འབེབས་འབད་དེ་ཡོད་ཟེར་ཞུ་ནི། དེ་ལས་གཅིག་འདི་བྱ་ཚིག་གཉིས་བརྩེགས་འབདཝ་ད་དཔེ་འབད་བ་ཅིན་བཏང་བཏངམ་སྒྲུབ་སྒྲུབ་བྱུང་བྱུངམ་ཟེར་དོ་བཟུམ་སྦེ་བྱ་ཚིག་གཉིས་བརྩེགས་སྦེ་ལག་ལེན་འཐབ་ད་ལུ་ཡང་ང་བཅས་ཀྱིས་ཏེ་ཡིག་སྡེབ་འདི་དེ་བར་ན་འབྲི་དགོ་པའི་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། ད་དོན་ཚན་བཞི་པ་བྱ་ཚིག་གི་ཡིག་སྡེབ་ཁག་གཉིས་སྦེ་འབྲི་དགོཔ་སྦེ་ཡོད་མི་རིགས་ཅིག་ཡོད་ཟེར་ཞུ་ནི་ལགས། ཨ་ནི་གི་སྐོར་ལས་མདོར་བསྡུས་ཅིག་ཞུ་གེ་ལགས། ད་དཔེ་འབད་བ་ཅིན་ཚིག་གྲོགས་ས་བཟུམ་ཅིག་འབད་བ་ཅིན་སྐུལ་ཚིག་གི་དོན་བསྟན་པའི་སྐབས་ལུ་ཏེ་སྐུལ་ཚིག་གི་ཡིག་སྡེབ་འབྲི་དགོ་ཟེར་ཞུ་ནི་ལགས། དཔེ་འབད་བ་ཅིན་བཏང་ས་ཁྱོད་སྒྲུབ་ས་ཟེར་དོ་བཟུམ་སྦེ་ཏེ་སྐུལ་ཚིག་གི་དོན་བསྟན་པ་ཅིན་ཕར་རོགས་ལུ་སྐུལ་མ་འབད་བའི་དོན་བསྟན་པ་ཅིན་ཨ་ནི་འདི་ཏེ་སྐུལ་ཚིག་གི་ཡིག་སྡེབ་འབྲི་དགོ་ཟེར་ཞུ་ནི། དེ་བཟུམ་སྦེ་ར་ཡུལ་བསྟན་པའི་དོན་ལུ་འཇུག་པའི་སྐབས་འབད་བ་ཅིན་ཏེ་མ་འོངས་པའི་ཡིག་སྡེབ་འབྲི་དགོ་པའི་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་དཔེ་འབད་བ་ཅིན་ཡི་གུ་འབྲི་ས་བྱུང་ས་ཟེར་དོ་བཟུམ་སྦེ་ལཱ་འབད་སའི་གི་ཡུལ་བསྟནམ་ད་ལུ་ཏེ་ཨ་ནི་བྱ་ཚིག་གི་ཡིག་སྡེབ་འདི་ཏེ་མ་འོངས་པའི་ནང་འབྲི་དགོཔ་ཨིན་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ར་ཚིག་གྲོགས་ནི་ལགས། ཚིག་གྲོགས་ནི་འདི་ཡང་མ་འོངས་པའི་ཚིག་གྲོགས་སྦེ་འཇུགཔ་ད་ལུ་ཏེ་མ་འོངས་པའི་ཡིག་སྡེབ་འབྲི་དགོ་ཟེར་ཞུ་ནི་ལགས། དཔེ་འབད་བ་ཅིན་བཏང་ནི་སྒྲུབ་ནི་འོང་ནི་ཟེར་དོ་བཟུམ་སྦེ་ཏེ་མ་འོངས་པའི་ཚིག་གྲོགས་སྦེ་འཇུགཔ་ད་ལུ་ཏེ་བྱ་ཚིག་གི་ཡིག་སྡེབ་འདི་ཏེ་མ་འོངས་པའི་ནང་འབྲི་དགོ་ཟེར་ཞུ་ནི། དེ་ལས་ནི་རེ་འཇུག་པའི་སྐབས་ལུ་འབད་བ་ཅིན་དཔེ་འབད་བ་ཅིན་བཏང་ནི་དེ་གིས་བྱུང་ནི་དེ་གིས་ཟེར་བའི་སྐབས་ལུ་ཏེ་འདས་པའི་ཡིག་སྡེབ་ནང་འབྲི་དགོ་ཟེར་ཨ་ནི་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི། དེ་བཟུམ་སྦེ་ར་ཚིག་གྲོགས་མི་ལགས། ཚིག་གྲོགས་མི་འདི་ཡང་བྱེད་པ་པོའི་དོན་བསྟན་པ་ཅིན་ད་ལྟ་བའི་ཡིག་སྡེབ་ནང་འབྲི་དགོཔ་སྦེ་ཡོད་ཟེར་ཞུ་ནི། དཔེ་འབད་བ་ཅིན་འབྲི་མི་གསུང་མི་ཟེར་དོ་བཟུམ་སྦེ་ལཱ་འབད་མི་ག་ཨིན་ན་བྱེད་པ་པོའི་དོན་བསྟནམ་ད་ལུ་ཏེ་ང་བཅས་ཀྱིས་ད་ལྟ་བའི་ཡིག་སྡེབ་འབྲི་དགོཔ་སྦེ་ཨིན་ཟེར་ཞུ་ནི། དེ་ལས་ལཱ་ཅིག་འབད་ཚར་མི་གི་དོན་བསྟན་པ་ཅིན་ཏེ་འདས་པའི་ཡིག་སྡེབ་འབྲི་དགོ་ཟེར་ཞུ་ནི། དཔེ་འབད་བ་ཅིན་ང་གིས་འབྲི་མི་དཔེ་དེབ་ཟེར་བའི་སྐབས་ལུ་ཕར་གྱི་འབྲི་མི་འདི་མི་མེན་པར་བྱེད་པ་པོ་མེན་པར་ཏེ་ཁོ་གིས་འབྲི་མི་ལཱ་འདི་ལུ་གོ་ནི་དེ་གིས་ཨ་ནི་བཟུམ་གྱི་རིགས་ནང་ལུ་ཏེ་འདས་པའི་ཡིག་སྡེབ་འབྲི་དགོ་ཟེར་ཞུ་ནི་ལགས། དེ་བཟུམ་སྦེ་ར་ཚིག་གྲོགས་རུང་ལུ་ཡང་བཏང་རུང་འབྲི་རུང་ལ་སོགས་པ་འབད་ཆོག་པའི་གི་དོན་བསྟནམ་ད་ལུ་ཏེ་བྱ་ཚིག་མ་འོངས་པའི་ཡིག་སྡེབ་སྦེ་འབྲི་དགོཔ་དང་དེ་ལས་བཏང་རུང་མ་ཧེ་འབྲི་རུང་མ་བཟོ་ལ་སོགས་པ་ཕྲད་ཀྱིས་འཇུག་པའི་སྐབས་ལུ་འབད་བ་ཅིན་ཏེ་བྱ་ཚིག་གི་ཡིག་སྡེབ་འདས་པ་ནང་འབྲི་དགོ་པའི་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། ད་མཇུག་ར་ད་རེས་ང་གིས་ནཱ་ལུ་སྤྱན་འབུལ་ཕུལ་མི་ཚིག་གྲོགས་དང་འཁྲིལ་ཏེ་བྱ་ཚིག་གི་ཡིག་སྡེབ་ཐོབ་ཐང་འདི་ཚུ་ཏེ་ང་བཅས་ཀྱི་རྫོང་ཁག་གོང་འཕེལ་སྡེ་ཚན་གྱི་ཁ་ཐུག་ལས་ཏེ་འབྲེལ་ལས་སྡེ་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་གཏན་འབེབས་འབད་ཡོདཔ་ལས་བརྟེན་རྫོང་ཁག་འདི་གཅིག་མཚུངས་སྦེ་ལག་ལེན་འཐབ་ནི་གི་དོན་ལུ་ག་ར་གིས་ང་གིས་གོང་ལུ་ཞུ་མི་དང་འཁྲིལ་ཏེ་གིས་ལག་ལེན་མཛད་གནང་ཟེར་ཞུ་ནི། བཀའ་དྲིན་ཆེ། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་བཞུགས་གནང་མས་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ནི་ཞབས་བྲོ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། Kuzuzangpo, this is the English news segment of the BBS. I'm Pukem. In tonight's top stories. Education loan applications down by 40% over the past year. Recurrent incidences of cyberbullying calls for heightened awareness and advocacy. And Donald Trump set to become 47th US president. Going by the central bank's monthly statistical report, the number of Bhutanese seeking education loans is decreasing. According to the Royal Monetary Authority, education loan applications dropped by more than 40% over the past year. Total credit for the sector fell from around 17 billion ngultrum to 10 billion ngultrum. From processing about 50 education loans daily and disbursing up to 4.5 billion ngultrum each quarter at one point of time, financial institutions say they now only process one education loan per day on average. According to the banks, this decline could largely be due to reduced demand for education loans. Education loan required to meet the financial eligibility criteria for student visas is used to demonstrate sufficient funds to cover tuition and living expenses abroad. In addition, IELTS centers in the country witnessed a decrease in the number of registration. According to IELTS centers in Thimphu, from conducting the English language proficiency test twice a month last year, they now conduct the exam only once a month. Education consultancies have also reported a decline in the number of applicants this year. From receiving up to 15 applicants daily last year, they are now seeing the same number of applicants only once a week. Meanwhile, lending in other sectors in the country continues to grow. Housing loans, for instance, have surged to around 70 billion ngultrum. Similarly, loans in the tourism sector have reached almost 30 billion ngultrum. Most of the institutes and organizations BBS spoke to say the decline in education loans could be attributed to Australia's revised migration strategy, particularly the stricter English language requirements and the crackdown on low-cost colleges. BBS has yet to receive the latest official figure on the number of Bhutanese citizens who have opted to study abroad from the Ministry of Foreign Affairs and External Trade. We have contacted the ministry via email to formally obtain these figures. With camera person Tashi Tsering, Karma Samten Wangda, BBS News. From methane emissions to deforestation caused by expanding grazing lands, animal husbandry practices contribute to climate change. To make livestock farming more climate friendly, the Department of Livestock and Agriculture is implementing a program called Scaling Up Livestock Climate Actions, which aims to reduce greenhouse gas emissions. To support the program's implementation, a three-day consultation meeting with stakeholders began today in Paro. The Scaling Up Livestock Climate Actions program, supported by the Food and Agriculture Organization, also aims to enhance food security, support farmers' livelihoods, and align with national goals set for the Paris Agreement. The consultation meeting, which included stakeholders from the government, civil society, farmers' groups, and the private sector, focused on livestock's role in climate change and actions to reduce emissions. The meeting also explored funding opportunities for climate-friendly practices. We want to showcase to our partners and our other stakeholders that we are part of the solution, so we can do together. On one hand, develop the sector, contributing to food security, and also maintaining the country effort to be the greenhouse gas neutral. Experts at the meeting said using of biogas, procuring specific animal breeds, and improving animal health and feed could make a significant difference in reducing greenhouse gas emissions. When we talk specifically adaptation mitigation practices, so climate smart practices, sometimes, of course, a farmer might need to change a practice from global assessments, from national assessments, that some of the practices we're proposing are not very new. It's also about best practices that have to be implemented anyway. So improving animal health, improving the feed management, preparing maybe different feed ingredients. For livestock sector, we have first thing is on how do we improve the cattle productivity through the breed improvement. If we improve the cattle breed, then we decrease the number of the cattle. And when we decrease the number of the cattle, then we have a less GHG footprint. At the same time, we also look into the interventions putting in place in increasing the number of biogas. So this will replace the import of the LPG, and domestic biogas will then absorb the carbon footprint of the methane gas. According to officials, the consultation workshop reflects Bhutan's commitment to finding sustainable solutions that benefit both the environment and the farmers who rely on livestock for food and income. For Namgay Wangchuk in Paro, this is Kinzang Lhaden, BBS News. As social media becomes an integral part of our daily lives, Bhutan is not immune to the darker aspects of the internet. Cyberbullying is emerging as a significant threat. This report delves into the growing danger of cyberbullying, its impact on society, existing policies and legal frameworks, and the roles of both service providers and users in fostering a safer online environment. Almost everyone is online, and we are consuming and feeding on content online like never before. Online platforms are space for speech and opinions, which also means a space to share dislikes and criticism. In a more extreme form, it becomes cyberbullying. Unlike traditional bullying, which is limited to face-to-face interaction, cyberbullying takes place online and can reach everywhere at any time. UNICEF defines cyberbullying as bullying that occurs through digital platforms like social media, messaging apps, and online gaming. It involves repeated actions to scare, anger, or shame the victim. Namgay Zam, who has over 95,000 followers on her Facebook page, shared that she also experienced cyberbullying herself. I wish I could say I don't have any experience with cyberbullying, but unfortunately I have. I think it also depends on the kind of things you talk about on social media. The more controversial things you bring up, the more of the bullying you see. And especially as a woman, I've also noticed that women influencers tend to get more of the bullying than the men. And it's been something I've observed over the years. Namgay added that in her experience, bullying takes various forms, including attacks on her family, direct threats to her life, and even threats of sexual or physical assault. For her mental well-being, she chooses not to engage with negative comments and trolls. I rarely consume social media. I produce a lot of social media. So that's actually, I think, my advice to anybody who's dealing with cyberbullying. But of course, if it gets out of hand, then you would want to seek help from the police. I have directed people to the police as well, because we do have a law that protects you from online harassment. And I would urge you to actually go and seek protection. But the question is, why should individuals be concerned about cyberbullying? What happens when somebody is cyberbullied? And why should someone avoid trolling individuals online, whether it is for content or just for fun? Is there any laws or anyone who monitors the issue? According to a psychiatrist at the National Referral Hospital, cyberbullying can affect mental health. The hospital sees cases of mental distress caused by cyberbullying, especially complicated instances in which their immediate partner harasses them online. Cyberbullying not very different from bullying itself, but it can actually have more impact because the person feels very isolated in their experience, and although the experience might be on a public platform as well. So it causes a lot of mental distress, and it can lead to a myriad of mental problems like depression. If there's been a lot of threats online in forms of cyberbullying, it can even cause PTSD. And there's a lot of associated suicidal ideations with it. People might even use substances like alcohol and other things to cope with it. Meanwhile, according to the PEMA, a nodal agency for mental health in the country, they have developed guidelines for anti-bullying mechanisms in educational institutions and oriented district education officers, principals, counselors, and well-being focal teachers for strategic implementation. The Pema Helpline also provides immediate assistance to those who report any form of violence or other mental health challenges. However, they said individuals do not report despite the avenues. Individuals experiencing any form of violence, including bullying, or need mental health and protection services can contact their helpline at 1098 or 1010. Likewise, the Bhutan Center for Media and Democracy, a civil society organization, said that the center engages youth in advocating on cyberbullying. We specifically focus on educating young people on the responsible use of social media la. And also we encourage young people to engage with informations in a very responsible manner and help them develop their skills to navigate the digital space safely and nurture a resilience within themselves. She added that cyberbullying is especially common among youths, further adding that the lack of comprehensive social media guidelines that addresses all age groups and districts is contributing to the rise of cyberbullying in the country. Similarly, the Bhutan Computer Incident Response Team, BTCIRT, assists and collaborates with organizations to advocate on cyberbullying. BTCIRT is part of the GovTech agency mandated to enhance cybersecurity in the country. Regarding legal framework, the Information, Communications and Media Act, or ICM Act 2018, mandates Bhutan Infocomm and Media Authority to regulate and monitor compliance with national and international ICT and media standards. However, according to BICMA, they cannot easily regulate foreign over-the-top or OTT services available on the internet as they operate outside the country. The authority added that they have no control over social media content and lacks sufficient resources to continuously educate the public. Currently, the ICM Act of Bhutan 2018 and the Rules and Regulations on Content 2019 are in place to address harassment in the country. Section 426 under the ICM Act 2018 states that a person who knowingly makes, by means of an ICT device, apparatus or system, any harassing communication in any form shall be guilty of the offence of online harassment, liable for offence of petty misdemeanor, and may be required to pay compensation to the victim for the damage caused as determined by the court. Similarly, the Rules and Regulations on Content 2019 requires a person to respect the privacy of individuals and avoid naming and shaming any individual unless when the act is proven by the Royal Court of Justice and in circumstances where it may be required in the interest of the public. Furthermore, the Department of Law and Order said that the existing laws should be adequate to address cyberbullying as they already cover online harassment. Penal Code already defines the online harassment. Even the IMAC Act also defines the online harassment. So it should be, you know, we should be able to apply the existing provisions that are there in the relevant laws of the land. We don't really need dedicated penal provisions for every actions that could be possibly, you know, thought of. Meanwhile, the Royal Bhutan Police said that the reported cases of cyberbullying have been increasing over the years. However, the police only recorded six cases till October this year. They said such cases are rarely reported to the police. The RBP is advocating and collaborating with agencies regarding cyberbullying. According to an international study, nearly one in six adolescents have experienced cyberbullying. The study surveyed more than 279,000 young people from 44 countries and regions. The report states that there is an urgent need to educate young people, families, and schools of the forms of bullying and its implications. While it is the right of an individual to express themselves online, one cannot dismiss the mental distress caused by one's expression. By responsibly using digital platforms, we not only protect individuals but also create a safe digital space for family and friends. With camera person Tenzin Jamtso, this is Tashi Dekar for BBS News. A lone elephant has attacked a 72-year-old man in Samdupling Demkhong under Gelephu Thromde. The incident took place at around 8:30 this morning while he was taking his cattle to graze in a nearby forest. He is admitted to the Gelephu Central Regional Referral Hospital with multiple rib fractures on his right side. Doctors say his condition is stable and he will be kept under observation for 24 hours. Now, you may have heard of དགུན་གཞས, ཝང་གཞས, ནུབ་པའི་གཞས and འུ་ཆུ་པའི་གཞས, but have you come across གླིང་བཞི་པའི་གཞས? This age-old folk dance performed in the remote gewog of Thimphu is now on the brink of vanishing. Once composed of 13 different episodes, གླིང་བཞི་པའི་གཞས has dwindled to just six, largely due to a lack of platforms for performances. The people of Lingshi continue to perform the gzhe during special occasions and local festivals. Last month, they showcased the folk dance during the consecration ceremony of Lingshi Dzong. According to Lingshi residents, the Lingshi Gzhe is among their oldest cultural traditions, dating back to the Zhabdrung Ngawang Namgyal's visit to the region. They said that the costumes worn during gzhe performances were originally inspired by the attire of the Zhabdrung's bodyguards. As the tradition fades over time, Lingshi residents are urging relevant stakeholders to take action to preserve this cultural heritage. ལམ་སྲོལ་འདི་ད་ལོ་གཅིག་བ་གཅིག་མངམ་སྦེ་ལག་ལེན། We are worried that our children may not know the gzhe which was performed by our ancestors. We do not know it either. འབད་མི་འདི་ཚུ་གིས་མི་ཤེས་ཟེར་མནོ་ཚ་གྱང་སྦོམ་སྦེ་ར་ལངམ་མས་ལགས། ཏེ་གཞས་རབས་13ནང་ལས་ཏེ་ད་ང་བཅས་ཀྱིས་ཆུང་ཀུ་སྦེ་སྡོད། We were young when our grandparents used to sing and dance the 13 episodes. Back then, we did not have the opportunities we have today, and we did not recognize its importance. As a result, we forgot most of it. ང་བཅས་ཀྱིས་ཏེ་བརྗེད་སོང་ནུག་ཟེར་ཞུ་དོ་ལགས། དེ་མེད་ཅིག་ག་ཡི་མི་འབད་ཨ་ཙི་རེ་དང་པོ་ཕམ། Without people who can teach it, we have no knowledge of it. We do not know how it was sung in the past. ཚིག་འདི་ཚུ་ཁོང་ཡང་འབྲི་མི་ཚུགས་པས་ལགས། Meanwhile, some Lingshi residents BBS spoke to said that the establishment of the Royal Highland Festival and the Jomolhari Mountain Festival has helped in preserving the tradition. ཏེ་ང་བཅས་གཞས་འདི་ཏེ་ད་ངོ་མ་འདི་ར་ཏེ་ཨ་ནི་ང་བཅས་འཐུ་བཏབ་ད་རྐྱབ་ཨིན་ལགས། We primarily perform the gzhe before the sowing season begins. We also perform it during ceremonies here and at the Laya and Tse festivals. ད་ན་གཞོན་འདི་ཚུ་གིས་ཏེ་ཧེ་མ་འདི་ཏེ་ད་ཨ་ཙི་ཅིག་ནམ། The tradition has been deteriorating, but with the introduction of new festivals, some youth are showing interest. གནམ་མེད་ས་མེད་ཡོད་ལགས། ད་ང་བཅས་ན་གཞོན་འདི་ཚུ་གིས་ག་ཅི་ལས་འབད་རུང་སྤྲོ་བ་གིས། The Lingshi Gup said that at present, no one in the gewog is capable of performing all 13 episodes of the gzhe. ཏེ་ད་ལོ་ཡོདཔ་ཅིག་10 11དེ་ཅིག་གི་དེ་ཅིག་ཡར་སོ་ཡི་ལགས། ད་ང་བཅས་ད་ལྟོ་ཨ་ཙི་རེ་ཤེས་མི་འདི་ཏེ་ད་ང་བཅས་ཀྱིས་གནམ་མེད་ས་མེད། It has been 10 years since we started learning gzhe, a tradition known by the elders. The elders allow the younger generation to learn it. Most forms of the gzhe have already vanished. However, we will preserve the few that remain and teach them to our children. We also have plans to include it in our yearly budget. ཏེ་སྦྱང་བ་རེ་བྱིན་ནི་གི་ཏེ་ད་ཨ་ནི་བཟུམ་མའི་གི་ལས་རིམ་འདི་ཚུ་ཡང་ད་ནཱ་ལས་ཕར་ང་བཅས་འཆར་གཞི་འདི་ཚུ་ནང་ཡང་བཙུགས་བཞག་ཡི་ཟེར། Similarly, the Traditional Performing Arts and Music Division, formerly known as RAPA, has plans aimed at preserving the Lingshi Gzhe. ཏེ་གླིང་བཞི་གི་ཏེ་གཞས། In the first year of the 13th Five-Year Plan, we will research the gzhe of Trongsa, followed by Gasa in the second year. In the third year, we plan to study the episodes of gzhe in Lingshi. གཞས་རིགས་འདི་ཚུ་ཏེ་ང་བཅས་ཞིབ་འཚོལ་འབད་ནི་སྦེ་ཏེ་འཆར་གཞི་དེ་སྦེ་ཡོད་ཡོད་ཟེར་ཞུ་ནི་ལགས། The division also includes performances of three episodes of Lingshi Gzhe in their programs. For Karma Wangdi in Lingshi, this is Sherab Dorji for BBS News. In international news, Donald Trump has declared victory over his rival Democratic Kamala Harris in the 2024 presidential election and is poised to secure a second term in the White House. The 78-year-old former US president spoke to supporters after securing more than 270 electoral college votes needed to win the presidency. This will truly be the golden age of America. That's what we have to have. Addressing his supporters, Trump said he would usher in a golden age of America. His win in Wisconsin put him over the 270 threshold needed to clinch the presidency. According to Reuters, its opinion polls showed that American voters have identified jobs and the economy as the country's most pressing problem. Many Americans remained frustrated by higher prices. Many Americans remained frustrated by higher prices even amid record-high stock markets, fast-growing wages, and low unemployment. With the administration of President Joe Biden taking much of the blame, a majority of voters said they trusted Trump more than Harris to address the issue. Trump is reported to have picked up more support from Hispanics, traditionally Democratic voters, and among lower-income households that have keenly felt the sting of price rise since the last presidential election in 2020. Trump would become the first president to win non-consecutive terms in more than a century and would be the oldest presidential candidate ever elected. Kamala Harris has yet to concede and is expected to address her supporters tomorrow. If elected, 60-year-old Kamala Harris, the first female vice president, would become the first woman, black woman, and South Asian American to win the presidency. Sonam Pem for BBS News. A recap of the headlines. Education loan applications down by 40% over the past year. Recurrent incidences of cyberbullying calls for heightened awareness and advocacy. And Donald Trump set to become 47th US president. In the weather forecast from the National Center for Hydrology and Meteorology, partly cloudy weather is expected over the country during the next three days. Gusty winds are likely over the isolated places of northern parts of the country during the same period. That's all we have from the newsroom. Thank you for joining us. The Bhutan Broadcasting Service is pleased to announce that the viva voce for the post of five radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. Coinciding with His Majesty the Fourth Druk Gyalpo's 70th birth anniversary on November 11, 2024, the Dechephu Lama cordially invites all devotees to attend the Dechephu Tshechu. This auspicious event will take place at the Dechephu Lhakhang Courtyard in Thimphu, offering a unique opportunity for participants to receive blessings. Are you dreaming of your next adventure? Look no further. Bhutan Airlines is here to make your travel dreams come true. Visit their official website at www.bhutanairlines.bt to explore their fantastic destinations and plan your journey. And here's some exciting news. When you book your next ticket, don't forget to use this special code for exclusive savings. That's right, save money while you fly. Whether you're looking for a serene getaway, an adventurous exploration, or a cultural journey, Bhutan Airlines has got you covered. Applicable only for Bhutanese nationals. Don't miss out on this incredible opportunity. Book now and let Bhutan Airlines take you on a journey of a lifetime. The Royal Monetary Authority of Bhutan invites interested bidders for the design, development, and support of document management system to participate in an online pre-bid meeting on 8th of November 2024 at 2:30 p.m. The meeting link will be made available on their website. For further information, please contact administrative section at 02323111 or 17703426 or extension number 126 during office hours. Nabu dadiga. Nabu dadiga. Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. The Dzongkhag administration in Pema Gatshel announces that the annual Pema Gatshel Tshechu will be held at Druk Mijur Dechen Dzong from November 10 to 12, 2024, corresponding to the 9th to 11th day of the 9th month in the Bhutanese calendar. Local government officials and relevant authorities are requested to take note and are cordially invited to attend this auspicious event. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐང་ཁུངས་ངོ་མ་འདི་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར་ཨ་ནི་ཚུ་གི་གངས་གུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་འདི་ནང་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒྱལམ་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དམ་ an ancient fortress that stands majestically on a beautiful hilltop at an elevation of about 4,500 meters above sea level, is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱི་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕུ་ལུ་ལ་སོགས་པ་འདི་ཚུ་ཨིན་པས་ལགས། ཏེ་འདི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིནམ་ཏེ་ཆུམ་དང་འདི་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་བཟའ་ནི་གི་འདི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་འདི་ཚུ་མར་ལུ་ཏི་རུ་གུ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེན་དོད་ཟེར་སླབ་ཨིན་ལགས། ཏེ་མེན་དོད་ཟེར་སླབ་ཨིན། ཏེ་ཨ་ནི་འབདཝ་ད་ཨ་ནི་ལུ་ཏེ་མེན་དོད་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནི་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཏེ་ཁྲ་ཁྲ་ད་ལོ་རེ་རུ་ག་ཅི་མེད་རུང་འབུམ་གཅིག་དང་གཉིས་ལས་མང་མ་ཆགཔ་ཅིག་ར་ཡོད་ལགས། While the water from Tsogartso flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jathang. Tsari Jathang is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jathang. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jathang, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཐེམ་ཚན་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འཛུལ་མི་བཏུབ་ལགས། ཕམ་གིས་བང་བཙོང་སོང་ཟེར་སླབ་མས། ད་ལྟོ་ཕམ་གིས་བཙོང་སླབ་རུང་ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་དེ་ཆུ་འགྱོ་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་སླབ། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་ཅན་དགོ་ཟེར་ཏེ་ང་བཅས་རྩ་དང་ཕུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་རུང་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སངས་ས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སངས་ས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སངས་ས་འདི་ར་འཐུ་ཏེ་སངས་ས་འདི་ར་བཙོང་ཏེ་འདི་ནི་སངས་ས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ང་བཅས་ཆུང་ཀུ་སྒང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་གོ་ཆུ་ལྕངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་སྐྱོ་ཏི་རུ་སྐྱོ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gancheta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ག་ཅི་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མོ་ཆུ་གི་ཀ་གོང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲུལ་པ་འགྲུལ་ཅི་ལགས། ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་དུས་ཤུལ་སྦེ་སྦེ་ཏོ་རེ་ལྷན་རྒྱས་མཐོང་མི་ག་ནོ། འགྲུལ་པ་འགྲུལ་ཅི་ང་ནུབ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཕྱི་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་སྦེ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས། པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ཀ་བྱི་སི་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། ཀ་བྱི་སི་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནིམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མར་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་གུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་བའི་ལོ་ཟེར་ནཱ་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨིན་མ་ད་ཨིན་འདི་ཏེ་ལྕང་ཡུལ་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕར་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒར་ཁ་ཟེར་སླབ་འོང་ལགས། ཏེ་དེ་ལས་བྱེལ་ཞིནམ་ལས་ཏེ་མཐར་ར་ལོག་རྡོ་ཚོགས་ཁ་ལུ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ཏེ་ལྕང་ཡུལ་ར་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ཡུལ་ལས་ཚུར་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་ཟུན་མི་ཚུ། ཏེ་ང་བཅས་ཡར་གད་པ་ཏོག་རྐྱབ་མི་ཚུ་འདི་ཡར་ལས་གིས་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within her story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. The Bhutan Broadcasting Service is pleased to announce that the Viva Voce for the post of Five Radio Producer or Presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. Coinciding with His Majesty the Fourth Druk Gyalpo's 70th birth anniversary on November 11, 2024, the Dechephu Lama cordially invites all devotees to attend the Dechephu Tshechu. This auspicious event will take place at the Dechephu Lhakhang Courtyard in Thimphu, offering a unique opportunity for participants to receive blessings. Are you dreaming of your next adventure? Look no further. Bhutan Airlines is here to make your travel dreams come true. Visit their official website at www.bhutanairlines.bt to explore their fantastic destinations and plan your journey. And here's some exciting news. When you book your next ticket, don't forget to use this special code for exclusive savings. That's right, save money while you fly. Whether you're looking for a serene getaway, an adventurous exploration, or a cultural journey, Bhutan Airlines has got you covered. Applicable only for Bhutanese nationals. Don't miss out on this incredible opportunity. Book now and let Bhutan Airlines take you on a journey of a lifetime. The Royal Monetary Authority of Bhutan invites interested bidders for the design, development and support of document management system to participate in an online pre-bid meeting on 8th of November 2024 at 2:30 PM. The meeting link will be made available on their website. For further information, please contact administrative section at 02323111 or 17703426 or extension number 126 during office hours. Yes, it's happening. Australian Education Day. 16th of November at Global Reach office from 12 PM to 5 PM. The Dzongkhag administration in Pema Gatshel announces that the annual Pema Gatshel Tshechu will be held at Druk Mejur Dechen Dzong from November 10 to 12, 2024, corresponding to the 9th to 11th day of the 9th month in the Bhutanese calendar. Local government officials and relevant authorities are requested to take note and are cordially invited to attend this auspicious event. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo, this is the English news segment of the BBS. I'm Pukem. In tonight's top stories, education loan applications down by 40% over the past year. Recurrent incidences of cyberbullying calls for heightened awareness and advocacy. And Donald Trump set to become 47th US president. Going by the central bank's monthly statistical report, the number of Bhutanese seeking education loans is decreasing. According to the Royal Monetary Authority, education loan applications dropped by more than 40% over the past year. Total credit for the sector fell from around 17 billion ngultrum to 10 billion ngultrum. From processing about 50 education loans daily and disbursing up to 4.5 billion ngultrum each quarter at one point of time, financial institutions say they now only process one education loan per day on average. According to the banks, this decline could largely be due to reduced demand for education loans. Education loan required to meet the financial eligibility criteria for student visas is used to demonstrate sufficient funds to cover tuition and living expenses abroad. In addition, IELTS centers in the country witnessed a decrease in the number of registration. According to IELTS centers in Thimphu, from conducting the English language proficiency test twice a month last year, they now conduct the exam only once a month. Education consultancies have also reported a decline in the number of applicants this year. From receiving up to 15 applicants daily last year, they are now seeing the same number of applicants only once a week. Meanwhile, lending in other sectors in the country continues to grow. Housing loans, for instance, have surged to around 70 billion ngultrum. Similarly, loans in the tourism sector have reached almost 30 billion ngultrum. Most of the institutes and organizations BBS spoke to say the decline in education loans could be attributed to Australia's revised migration strategy, particularly the stricter English language requirements and the crackdown on low-cost colleges. BBS has yet to receive the latest official figure on the number of Bhutanese citizens who have opted to study abroad from the Ministry of Foreign Affairs and External Trade. We have contacted the ministry via email to formally obtain these figures. With camera person Tashi Tsering, Karma Samten Wangda, BBS News. From methane emissions to deforestation caused by expanding grazing lands, animal husbandry practices contribute to climate change. To make livestock farming more climate friendly, the Department of Livestock and Agriculture is implementing a program called Scaling Up Livestock Climate Actions, which aims to reduce greenhouse gas emissions. To support the program's implementation, a three-day consultation meeting with stakeholders began today in Paro. The Scaling Up Livestock Climate Actions program, supported by the Food and Agriculture Organization, also aims to enhance food security, support farmers' livelihoods, and align with national goals set for the Paris Agreement. The consultation meeting, which included stakeholders from the government, civil society, farmers' groups, and the private sector, focused on livestock's role in climate change and actions to reduce emissions. The meeting also explored funding opportunities for climate-friendly practices. We want to showcase to our partners and our other stakeholders that we are part of the solution, so we can do it together. On one hand, develop the sector, contributing to food security, and also maintaining the country effort to be the greenhouse gas neutral. Experts at the meeting said using of biogas, procuring specific animal breeds, and improving animal health and feed could make a significant difference in reducing greenhouse gas emissions. When we talk specifically adaptation mitigation practices, so climate smart practices, sometimes, of course, a farmer might need to change a practice from global assessments, from national assessments, that some of the practices we're proposing are not very new. It's also about best practices that have to be implemented anyway. So improving animal health, improving the feed management, preparing maybe different feed ingredients. For livestock sector, we have first thing is on how do we improve the cattle productivity through the breed improvement. If we improve the cattle breed, then we decrease the number of the cattle. And when we decrease the number of the cattle, then we have a less GHG footprint. At the same time, we also look into the interventions putting in place in increasing the number of biogas. So this will replace the import of the LPG, and domestic biogas will then absorb the carbon footprint of the methane gas. According to officials, the consultation workshop reflects Bhutan's commitment to finding sustainable solutions that benefit both the environment and the farmers who rely on livestock for food and income. For Namgay Wangchu in Paro, this is Kinzang Lhaden, BBS News. As social media becomes an integral part of our daily lives, Bhutan is not immune to the darker aspects of the internet. Cyberbullying is emerging as a significant threat. This report delves into the growing danger of cyberbullying, its impact on society, existing policies and legal frameworks, and the roles of both service providers and users in fostering a safer online environment. Almost everyone is online, and we are consuming and feeding on content online like never before. Online platforms are space for speech and opinions, which also means a space to share dislikes and criticism. In a more extreme form, it becomes cyberbullying. Unlike traditional bullying, which is limited to face-to-face interaction, cyberbullying takes place online and can reach everywhere at any time. UNICEF defines cyberbullying as bullying that occurs through digital platforms like social media, messaging apps, and online gaming. It involves repeated actions to scare, anger, or shame the victim. Namgay Zam, who has over 95,000 followers on her Facebook page, shared that she also experienced cyberbullying herself. I wish I could say I don't have any experience with cyberbullying, but unfortunately I have. I think it also depends on the kind of things you talk about on social media. The more controversial things you bring up, the more of the bullying you see. And especially as a woman, I've also noticed that women influencers tend to get more of the bullying than the men. And it's been something I've observed over the years. Namgay added that in her experience, bullying takes various forms, including attacks on her family, direct threats to her life, and even threats of sexual or physical assault. For her mental well-being, she chooses not to engage with negative comments and trolls. I rarely consume social media. I produce a lot of social media. So that's actually, I think, my advice to anybody who's dealing with cyberbullying. But of course, if it gets out of hand, then you would want to seek help from the police. I have directed people to the police as well, because we do have a law that protects you from online harassment. And I would urge you to actually go and seek protection. But the question is, why should individuals be concerned about cyberbullying? What happens when somebody is cyberbullied? And why should someone avoid trolling individuals online, whether it is for content or just for fun? Is there any laws or anyone who monitors the issue? According to a psychiatrist at the National Referral Hospital, cyberbullying can affect mental health. The hospital sees cases of mental distress caused by cyberbullying, especially complicated instances in which their immediate partner harasses them online. Cyberbullying is not very different from bullying itself, but it can actually have more impact because the person feels very isolated in their experience, and although the experience might be on a public platform as well. So it causes a lot of mental distress, and it can lead to a myriad of mental problems like depression. If there's been a lot of threats online in forms of cyberbullying, it can even cause PTSD. And there's a lot of associated suicidal ideations with it. People might even use substances like alcohol and other things to cope with it. Meanwhile, according to the PEMA, a nodal agency for mental health in the country, they have developed guidelines for anti-bullying mechanisms in educational institutions and oriented district education officers, principals, counselors, and well-being focal teachers for strategic implementation. The Pema Helpline also provides immediate assistance to those who report any form of violence or other mental health challenges. However, they said individuals do not report despite the avenues. Individuals experiencing any form of violence, including bullying, or need mental health and protection services can contact their helpline at 1098 or 1010. Likewise, the Bhutan Center for Media and Democracy, a civil society organization, said that the center engages youth in advocating on cyberbullying. We specifically focus on educating young people on the responsible use of social media la. And also we encourage young people to engage with informations in a very responsible manner and help them develop their skills to navigate the digital space safely and nurture a resilience within themselves la. She added that cyberbullying is especially common among youths, further adding that the lack of comprehensive social media guidelines that addresses all age groups and districts is contributing to the rise of cyberbullying in the country. Similarly, the Bhutan Computer Incident Response Team, BtCIRT, assists and collaborates with organizations to advocate on cyberbullying. BtCIRT is part of the GovTech agency mandated to enhance cybersecurity in the country. Regarding legal framework, the Information, Communications and Media Act, or ICM Act 2018, mandates Bhutan Infocomm and Media Authority to regulate and monitor compliance with national and international ICT and media standards. However, according to BICMA, they cannot easily regulate foreign over-the-top or OTT services available on the internet as they operate outside the country. The authority added that they have no control over social media content and lacks sufficient resources to continuously educate the public. Currently, the ICM Act of Bhutan 2018 and the Rules and Regulations on Content 2019 are in place to address harassment in the country. Section 426 under the ICM Act 2018 states that a person who knowingly makes, by means of an ICT device, apparatus or system, any harassing communication in any form shall be guilty of the offence of online harassment, liable for offence of petty misdemeanor, and may be required to pay compensation to the victim for the damage caused as determined by the court. Similarly, the Rules and Regulations on Content 2019 requires a person to respect the privacy of individuals and avoid naming and shaming any individual unless when the act is proven by the Royal Court of Justice and in circumstances where it may be required in the interest of the public. Furthermore, the Department of Law and Order said that the existing laws should be adequate to address cyberbullying as they already cover online harassment. Penal Code already defines the online harassment. Even the IMAC Act also defines the online harassment. So it should be, you know, we should be able to apply the existing provisions that are there in the relevant laws of the land. We don't really need dedicated penal provisions for every actions that could be possibly, you know, thought of. Meanwhile, the Royal Bhutan Police said that the reported cases of cyberbullying have been increasing over the years. However, the police only recorded six cases till October this year. They said such cases are rarely reported to the police. The RBP is advocating and collaborating with agencies regarding cyberbullying. According to an international study, nearly one in six adolescents have experienced cyberbullying. The study surveyed more than 279,000 young people from 44 countries and regions. The report states that there is an urgent need to educate young people, families, and schools of the forms of bullying and its implications. While it is the right of an individual to express themselves online, one cannot dismiss the mental distress caused by one's expression. By responsibly using digital platforms, we not only protect individuals but also create a safe digital space for family and friends. With camera person Tenzin Jamtsho, this is Tashi Dekar for BBS News. A lone elephant has attacked a 72-year-old man in Samdupling Demkhong under Gelephu Thromde. The incident took place at around 8:30 this morning while he was taking his cattle to graze in a nearby forest. He is admitted to the Gelephu Central Regional Referral Hospital with multiple rib fractures on his right side. Doctors say his condition is stable and he will be kept under observation for 24 hours. Now, you may have heard of Gunje, Wanje, Nubije and Uchubije, but have you come across Lingshibije? This age-old folk dance performed in the remote gewog of Thimphu is now on the brink of vanishing. Once composed of 13 different episodes, Lingshibije has dwindled to just six, largely due to a lack of platforms for performances. The people of Lingshi continue to perform the zheh during special occasions and local festivals. Last month, they showcased the folk dance during the consecration ceremony of Lingshi Dzong. According to Lingshi residents, the Lingshi Zheh is among their oldest cultural traditions, dating back to the Zhabdrung Ngawang Namgyal's visit to the region. They said that the costumes worn during zheh performances were originally inspired by the attire of the Zhabdrung's bodyguards. As the tradition fades over time, Lingshi residents are urging relevant stakeholders to take action to preserve this cultural heritage. We are worried that our children may not know the zheh which was performed by our ancestors. We do not know it either. We were young when our grandparents used to sing and dance the 13 episodes. Back then, we did not have the opportunities we have today, and we did not recognize its importance. As a result, we forgot most of it. ང་བཅས་ཀྱིས་ཏེ་བརྗེད་སོང་ནུག་ཟེར་ཞུ་དོ་ལགས། Without people who can teach it, we have no knowledge of it. We do not know how it was sung in the past. Meanwhile, some Lingshi residents BBS spoke to said that the establishment of the Royal Highland Festival and the Jomolhari Mountain Festival has helped in preserving the tradition. ཏེ་ང་བཅས་གཞས་འདི་ཏེ་ད་ངོ་མ་འདི་ར་ཏེ་ཨ་ནི་ང་བཅས་ཐོག་ཐོབ་ད་རྐྱབ་ཨིན་ལགས། We primarily perform the zheh before the sowing season begins. We also perform it during ceremonies here and at the Laya and Tse festivals. ཏེ་ད་ན་གཞུང་འདི་ཚུ་གིས་ཏེ་ཧེ་མ་འདི་ཏེ་ད་ཨ་ཙི་ཅིག་ནམ། The tradition has been deteriorating, but with the introduction of new festivals, some youth are showing interest. གནམ་མེད་ས་མེད་ཡོད་ལགས། ད་ང་བཅས་ལ་ན་གཞུང་འདི་ཚུ་གིས་ག་ཅི་ལས་འབད་རུང་སྤྲོ་བ་གིས། The Lingshi Gup said that at present, no one in the gewog is capable of performing all 13 episodes of the zheh. ཏེ་ད་ལོ་ཡོདཔ་ཅིག་10 11 དེ་ཅིག་གི་དེ་ཅིག་ཡར་སོ་ཡི་ལགས། ད་ང་བཅས་ད་ལྟོ་ཨ་ཙི་རེ་ཤེས་མི་འདི་ཏེ་ད་ང་བཅས་ཀྱིས་གནམ་མེད་ས་མེད། It has been 10 years since we started learning zheh, a tradition known by the elders. The elders allow the younger generation to learn it. Most forms of the zheh have already vanished. However, we will preserve the few that remain and teach them to our children. We also have plans to include it in our yearly budget. ཏེ་སྦྱང་བ་རེ་བྱིན་ནི་གི་ཏེ་ད་ཨ་ནི་བཟུམ་མའི་གི་ལས་རིམ་འདི་ཚུ་ཡང་ད་ནཱ་ལས་ཕར་ང་བཅས་འཆར་གཞི་འདི་ཚུ་ནང་ཡང་བཙུགས་བཞག་ཡི་ཟེར། Similarly, the Traditional Performing Arts and Music Division, formerly known as RAPA, has plans aimed at preserving the Lingshib Zheh. ཏེ་གླིང་བཞི་གི་ཏེ་གཞས། In the first year of the 13th Five-Year Plan, we will research the Zheh of Trongsa, followed by Gasa in the second year. In the third year, we plan to study the episodes of Zheh in Lingshi. གཞས་རིགས་འདི་ཚུ་ཏེ་ང་བཅས་ཞིབ་འཚོལ་འབད་ནི་སྦེ་ཏེ་འཆར་གཞི་དེ་སྦེ་ཡོད་ཟེར་ཞུ་ནི་ལགས། The division also includes performances of three episodes of Lingshib Zheh in their programs. For Karma Wangdi in Lingshi, this is Sherab Dorji for BBS News. In international news, Donald Trump has declared victory over his rival, Democratic Kamala Harris, in the 2024 presidential election and is poised to secure a second term in the White House. The 78-year-old former US president spoke to supporters after securing more than 270 electoral college votes needed to win the presidency. This will truly be the golden age of America. That's what we have to have. Addressing his supporters, Trump said he would usher in a golden age of America. His win in Wisconsin put him over the 270 threshold needed to clinch the presidency. According to Reuters, its opinion polls showed that American voters have identified jobs and the economy as the country's most pressing problem. Many Americans remained frustrated by higher prices. Many Americans remained frustrated by higher prices even amid record high stock markets, fast-growing wages, and low unemployment. With the administration of President Joe Biden taking much of the blame, a majority of voters said they trusted Trump more than Harris to address the issue. Trump is reported to have picked up more support from Hispanics, traditionally Democratic voters, and among lower-income households that have keenly felt the sting of price rise since the last presidential election in 2020. Trump would become the first president to win non-consecutive terms in more than a century and would be the oldest presidential candidate ever elected. Kamala Harris has yet to concede and is expected to address her supporters tomorrow. If elected, 60-year-old Kamala Harris, the first female vice president, would become the first woman, black woman, and South Asian American to win the presidency. Sonam Pem for BBS News. A recap of the headlines. Education loan applications down by 40% over the past year. Recurrent incidences of cyberbullying calls for heightened awareness and advocacy. And Donald Trump set to become 47th US president. In the weather forecast from the National Center for Hydrology and Meteorology, partly cloudy weather is expected over the country during the next three days. Gusty winds are likely over the isolated places of northern parts of the country during the same period. That's all we have from the newsroom. Thank you for joining us. The Bhutan Broadcasting Service is pleased to announce that the viva voce for the post of 5 radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. Coinciding with His Majesty the Fourth Druk Gyalpo's 70th birth anniversary on November 11, 2024, the Dechephu Lama cordially invites all devotees to attend the Dechephu Tshechu. This auspicious event will take place at the Dechephu Lhakhang Courtyard in Thimphu, offering a unique opportunity for participants to receive blessings. Are you dreaming of your next adventure? Look no further. Bhutan Airlines is here to make your travel dreams come true. Visit their official website at www.bhutanairlines.bt to explore their fantastic destinations and plan your journey. And here's some exciting news. When you book your next ticket, don't forget to use this special code for exclusive savings. That's right, save money while you fly. Whether you're looking for a serene getaway, an adventurous exploration, or a cultural journey, Bhutan Airlines has got you covered. Applicable only for Bhutanese nationals. Don't miss out on this incredible opportunity. Book now and let Bhutan Airlines take you on a journey of a lifetime. The Royal Monetary Authority of Bhutan invites interested bidders for the design, development, and support of document management system to participate in an online pre-bid meeting on 8th of November 2024 at 2:30 p.m. The meeting link will be made available on their website. For further information, please contact administrative section at 02323111 or 17703426 or extension number 126 during office hours. Nabu daddy-ega. Nabu daddy-ega. Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. The Dzongkhag administration in Pema Gatshel announces that the annual Pema Gatshel Tshechu will be held at Druk Mijur Dechen Dzong from November 10 to 12, 2024, corresponding to the 9th to 11th day of the 9th month in the Bhutanese calendar. Local government officials and relevant authorities are requested to take note and are cordially invited to attend this auspicious event. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར་ཨ་ནི་ཚུ་གི་གངས་ལུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ལས་ཕར་སྤུ་ན་མོ་ཆུ་གི་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒནམ་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སུ་ An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱི་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕི་ལུ་ལ་སོགས་པ་འདི་ཚུ་ཨིན་པས་ལགས། ཏེ་ནི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིནམ་ལས་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་ཟ་ནི་གི་ནི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་དེ་ཚུ་འདི་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་དེ་ཚུ་མར་ལུ་ཏི་རུ་གུ་བཙུགས་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེན་དོ་ཟེར་སླབ་ཨིན་ལགས། ཏེ་མེན་དོ་ཟེར་སླབ་ཨིན། ཏེ་ནི་འབདཝ་ད་ཨ་ནི་ལུ་ཏེ་མེན་དོ་རེ་ར་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནེ་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཏེ་དྲག་དྲག་ད་ལོ་རེ་རུ་ག་དེམ་ཅིག་མེད་རུང་འབུམ་10,000་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tsogartso flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཐེམ་སྟོན་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་ཌོབ་མི་འོང་ཟེར་མི་བཏུབ་ལགས། ཕམ་གིས་བང་སོང་སོང་ཟེར་སླབ་མས། ད་ལྟོ་ཕམ་གིས་སོང་སླབ་རུང་ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་དེ་ཆུ་འགྱོ་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལངམ་ན་དཀའ་ངལ་འབྱུང་ཟེར་སླབ། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་བྱིན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཟས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཟས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལ་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏི་རུ་རྒྱག་གི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཟས་འདི་ར་འཐུ་ཏེ་སང་ཟས་འདི་ར་བཙོང་ཏེ་དེ་ནི་སང་ཟས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་སྒང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཅིག་མེད་པས། ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཅིག་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་ནང་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་ཨིན་ཨ་ནཱ་མར་ཆུ་ཁ་ཨིན་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མོ་ཆུ་གི་ཀ་ཁ་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲུལ་པ་འགྲུལ་ཅི་ལགས། ཨ་ནཱ་ལས་ཧེ་མ་ལས་ཆུ་རུད་ཐོན་དུས་ཤུལ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲུལ་པ་འགྲུལ་ཅི་ང་ནུབ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུད་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་ཅིག་སྦེ་སྦོམ་སྦེ་ཆགས་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡོད་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས། ཁྱིམ་ཨ་ནི་པ་ལི་ཟེར་སླབ་ཨིན་ལགས། པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། དཀར་སྦྱིས་གསེར་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་སོ་མར་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་སྦེ་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་གུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་བའི་ལོ་ཟེར་ནཱ་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨེ་མ་ཏ་ཨིན་འདི་ཏེ་ལྕང་ཡུལ་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒར་ཁ་ཟེར་སླབ་འོང་ལགས། ཏེ་དེ་ལས་བྱེལ་ཞིནམ་ལས་ཏེ་མཐའ་ར་ལུ་རྡོ་ཚོགས་ལུ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ཏེ་ལྕང་ཡུལ་ར་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ཡུལ་ལས་ཚུར་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་ཟུན་མི་ཚུ། ཏེ་ང་བཅས་ཡར་གད་པ་ཏོག་རྐྱབ་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཏེ་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within her story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. The Bhutan Broadcasting Service is pleased to announce that the viva voce for the post of 5 radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. Coinciding with His Majesty the Fourth Druk Gyalpo's 70th birth anniversary on November 11, 2024, the Dechephu Lama cordially invites all devotees to attend the Dechephu Tshechu. This auspicious event will take place at the Dechephu Lhakhang Courtyard in Thimphu, offering a unique opportunity for participants to receive blessings. Are you dreaming of your next adventure? Look no further. Bhutan Airlines is here to make your travel dreams come true. Visit their official website at www.bhutanairlines.bt to explore their fantastic destinations and plan your journey. And here's some exciting news. When you book your next ticket, don't forget to use this special code for exclusive savings. That's right, save money while you fly. Whether you're looking for a serene getaway, an adventurous exploration, or a cultural journey, Bhutan Airlines has got you covered. Applicable only for Bhutanese nationals. Don't miss out on this incredible opportunity. Book now and let Bhutan Airlines take you on a journey of a lifetime. The Royal Monetary Authority of Bhutan invites interested bidders for the design, development and support of document management system to participate in an online pre-bid meeting on 8th of November 2024 at 2:30 p.m. The meeting link will be made available on their website. For further information, please contact administrative section at 02323111 or 17703426 or extension number 126 during office hours. Nabu dadiga. Nabu dadiga. Yes, it's happening. Australian Education Day. 16th of November at Gobu Ridge office from 12 p.m. to 5 p.m. The Dzongkhag administration in Pema Gatshel announces that the annual Pema Gatshel Tshechu will be held at Druk Mejur Dechen Dzong from November 10 to 12, 2024, corresponding to the 9th to 11th day of the 9th month in the Bhutanese calendar. Local government officials and relevant authorities are requested to take note and are cordially invited to attend this auspicious event. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. ད་ད་ལྟོ་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་གིས་ཏེ་ཕུན་ཚོགས་དབང་འདུས་ཀྱིས་འཐེན་ཏེ་ཡོད་མི་ཞབས་ཁྲ་ཆོས་ཀྱི་བཤེས་ཟེར་མི་འདི་ཏེ་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི་ཨིན་ལགས། ད་ཏེ་ཆུ་ཚོད་2ཀྱི་ཚད་རིམ་ཆེན་མོའི་ལས་རིམ་འདི་མ་ཕུལ་ཧེ་མ་ལུ་ཏེ་ད་རུང་ར་ལས་རིམ་གསན་མི་ཚུ་ཐུགས་སྤྲོ་བ་བཅུག་ནི་གི་དོན་ལས་ཨོ་རྒྱན་གསལ་སྒྲོན་དང་ཏེ་དིལ་མ་དར་ལ་མེ་གིས་སྦེ་འཐེན་ཡོད་མི་ཞབས་ཁྲ་ཐིམ་ཕུག་ཁྲོམ་ཁ་ཟེར་མི་འདི་གསན་གནང་། ད་ད་ལྟོ་གི་གླུ་གཞས་འདི་དང་གཅིག་ཁར་ལུ་ཏེ་རྒྱང་བསྒྲགས་ཁང་ནང་ལུ་ཉིན་མ་གི་ཆུ་ཚོད་2་དོན་དུ་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ད་དྲོ་པ་ཆུ་ཚོད་10་ལས་འགོ་བཙུགས་ཏེ་གི་སྦེ་ཏེ་ད་ལྟོ་ཚུན་ཚོད་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་གི་ལས་དཔལ་འབྱོར་ངེའི་བཀོད་ཁྱབ་འདི་ད་ལྟོ་ཚར་གཅིག་ཨ་ནི་ཅིག་སྦེ་ཚངམ་ཨིན་ཟེར་ཞུ་ནི། ཏེ་ད་ནཱ་ལས་མར་ཏེ་ལས་རིམ་ཚུ་འཕྲོ་མཐུད་དེ་སྦེ་ར་ཏེ་ད་རུང་མཉམ་རོགས་ཕུན་ཚོགས་སྟོབས་རྒྱས་ཀྱིས་འགོ་འདྲེན་འཐབ་སྟེ་སྦེ་ཕུལ་འོང་ཞུ་ནི། ཏེ་འདི་དང་གཅིག་ཁར་ལུ་ད་ཏེ་ཆུ་ཚོད་2་དོན་དུ་ཡོདཔ་ལས་རྩ་ཁྲིམས་ཆེན་མོ་གི་ལས་རིམ་ནང་ལུ་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་ཏེ་11་པ་ལས་15་པ་ཚུན་ཚོད་ཀྱི་སྐོར་ལས་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་ད་མ་ཆུ་ཚོད་6་ལས་ཏེ་ལོག་རྒྱང་བསྒྲགས་ཀྱི་ལས་རིམ་འགོ་འདྲེན་འཐབ་ཕུལཝ་དང་གཅིག་ཁར་ལུ་སྐུ་གཟུགས་བཟང་པོ་སྦེ་མཇལ་གེ་ཟེར་ཞུ་ནི། རྩ་ཚན་11་པ། རྒྱལ་ཡོངས་ཚོགས་སྡེ། དང་པ། རྒྱལ་ཡོངས་ཚོགས་སྡེ་ནང་འཐུས་མི་25་ཡོད་མིའི་གྲངས་སུ་ཚུད་དགོཔ་དེ་ཡང་། ཀ། རྫོང་ཁག་20་རེ་རེ་བཞིན་གྱི་ཚོགས་རྒྱན་བཙུགས་མི་ཚུ་གིས་བཙག་འཐུ་གྲུབ་པའི་འཐུས་མི་རེ་དང་། ཁ། འབྲུག་རྒྱལ་པོ་མཆོག་གིས་གདམ་ཁ་གྲུབ་པའི་ཁྱད་ལྡན་གྱི་མི་ངོམ་ལྔ། གཉིས་པ། རྒྱལ་ཡོངས་ཚོགས་སྡེ་གིས་རང་སོའི་ཁྲིམས་བཟོའི་བྱ་སྒོ་ཚུ་གིས་མ་ཚད་པར་རྒྱལ་ཁབ་ཀྱི་རང་བཙན་དང་བདེ་སྲུང་། རྒྱལ་ཁབ་དང་མི་སེར་གྱི་མཐའ་དོན་ལུ་གནོད་ཉེན་ཡོད་པའི་སྐོར་ལས་འབྲུག་རྒྱལ་པོ་མཆོག་དང་བློན་ཆེན་རྒྱལ་ཡོངས་ཚོགས་འདུ་ལུ་སྙན་སྒྲོན་ཕུལ་དགོ་པའི་གནད་དོན་ཚུ་གི་བསྐྱར་ཞིབ་ཚོགས་ཁང་གཅིག་སྦེ་དང་ལེན་གྲུབ་དགོ། གསུམ་པ། རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་ཡང་ན་དེའི་འཐུས་མི་གཅིག་སྲིད་དོན་ཚོགས་པ་གང་རུང་གཅིག་གི་ཁོངས་སུ་གཏོགས་ནི་མེད། བཞི་པ། རྒྱལ་ཡོངས་ཚོགས་སྡེའི་བཙག་འཐུ་གང་ཞིག་གི་ཤུལ་ལས་ཞལ་འཛོམས་དང་པ་ཚོགས་པའི་སྐབས་ཡང་ན་ས་སྟོང་བསུབ་དགོཔ་རེ་ཐོན་པའི་དུས་ལུ་རྒྱལ་ཡོངས་ཚོགས་སྡེ་གིས་དེའི་འཐུས་མི་ཚུ་གི་གྲས་ལས་ཁྲི་འཛིན་གོང་འོག་བཙག་འཐུ་འབད་དགོ། ལྔ་པ། འབྲུག་རྒྱལ་པོ་མཆོག་གིས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལས་ཁྲི་འཛིན་པའི་བདག་རྐྱེན་གནང་ནི། དྲུག་པ། རྒྱལ་ཡོངས་ཚོགས་སྡེའི་ཞལ་འཛོམས་འདི་ལོ་ངོ་རེ་ལུ་ཉུང་ཤོས་ཚོགས་ཐེངས་གཉིས་རེ་ཚོགས་དགོ། རྩ་ཚན་12་པ། རྒྱལ་ཡོངས་ཚོགས་འདུ། དང་པ། འབྲུག་གི་རྒྱལ་ཡོངས་ཚོགས་འདུ་འདི་ནང་མི་རློབས་ཀྱི་ཆ་ཚད་དང་བསྟུན་རྫོང་ཁག་ཚུ་ལས་བཙག་འཐུ་གྲུབ་པའི་འཐུས་མི་གྲངས་བསྡོམས་མཐོ་ཤོས་55་འོང་དགོཔ་ཨིན། དེ་ཡང་རྫོང་ཁག་གཅིག་ལུ་འཐུས་མི་གཉིས་ལས་མ་ཉུངམ་ཅིག་དང་བདུན་ལས་མ་ལྷགཔ་ཅིག་ཡོད་དགོ་པའི་ཁར་དེའི་དོན་ལུ་སྤྱི་ཚོགས་ཀྱི་འོས་འཚམས་ལྡན་པའི་བཅད་མཚམས་བཟོ་སྟེ་རྫོང་ཁག་རེ་རེ་བཞིན་དུ་འདེམས་ཁོངས་ཚུ་ལུ་བཅའ་སྒོ་རྐྱབ་ཐངས་དང་རྒྱལ་ཡོངས་ཚོགས་འདུའི་ནང་འདེམས་ཁོངས་རེའི་ཚོགས་རྒྱན་བཙུགས་མི་ཚུ་གི་འཐུས་མི་རེ་ཐད་ཀར་དུ་བཙག་འཐུ་འབད་ནིའི་སྐོར་ལས་ཁྲིམས་ཐོ་བཀོད་དགོ། གཉིས་པ། ལོ་ངོ་10་རེའི་རྒྱབ་ལས་མི་རློབས་ཀྱི་འཕོ་འགྱུར་མཚོན་བྱེད་དོན་ལུ་ལོ་ངོ་10་པའི་མི་ཚེ་རྐྱབ་ཚར་ཞིནམ་ལས་རྫོང་ཁག་རེ་ལས་བཙག་འཐུ་གྲུབ་པའི་འཐུས་མི་གྲངས་ཚད་འདི་ཡང་བསྐྱར་བཅའ་སྒོ་བཟོ་དགོཔ་ཨིནམ་ད་རྫོང་ཁག་རེ་ལས་འཐུས་མི་ཉུང་ཤོས་གཉིས་དང་མང་ཤོས་བདུན་རེ་ཚད་འཛིན་ལས་བརྒལ་ནི་མེད། གསུམ་པ། སྤྱིར་བཏང་བཙག་འཐུ་གང་ཞིག་གི་ཤུལ་ལས་ཞལ་འཛོམས་དང་པ་ཚོགས་པའི་སྐབས་ལུ་ཡང་ན་ས་སྟོང་བསུབ་དགོཔ་རེ་ཐོན་པའི་དུས་ལུ་རྒྱལ་ཡོངས་ཚོགས་འདུ་གིས་དེའི་འཐུས་མི་ཚུ་གི་གྲས་ལས་ཚོགས་དཔོན་གོང་འོག་བཙག་འཐུ་འབད་དགོ། བཞི་པ། འབྲུག་རྒྱལ་པོ་མཆོག་གིས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལས་ཚོགས་དཔོན་སྦེ་བདག་བསྐྱེད་གནང་ནི། ལྔ་པ། རྒྱལ་ཡོངས་ཚོགས་འདུ་འདི་ལོ་རེ་ལུ་ཉུང་ཤོས་ཚོགས་ཐེངས་གཉིས་རེ་ཚོགས་དགོ། རྩ་ཚན་13་པ། བཅའ་ཡིག་ཆ་འཇོག། དང་པ། སྤྱི་ཚོགས་ཀྱི་ཆ་འཇོག་གྲུབ་པའི་བཅའ་ཡིག་ཅིག་འབྲུག་རྒྱལ་པོ་མཆོག་གི་བཀའ་ཡིག་གནང་བ་གྲོལ་ཞིནམ་ལས་ཆབ་དབང་གི་ཆ་གནས་གྲུབ་ཨིན། གཉིས་པ། ཏི་རུ་གི་བཅའ་ཡིག་དང་དངུལ་རྩིས་ཀྱི་བཅའ་ཡིག་ཚུ་རྒྱལ་ཡོངས་ཚོགས་འདུ་རྐྱངམ་གཅིག་ནང་འགོ་ཐོག་བཙུགས་ནི་ཨིན་རུང་ཁྲིམས་བཟོའི་བཅའ་ཡིག་གཞན་གྱི་ཐད་ཚོགས་ཁང་གང་རུང་ནང་འགོ་ཐོག་བཙུགས་ཆོག། གསུམ་པ། ཚོགས་ཁང་གང་རུང་གཅིག་ནང་ནར་འགྱངས་ཡོད་པའི་བཅའ་ཡིག་ཅིག་ཚོགས་ཁང་གང་རུང་གཅིག་གི་ཕྱིར་བཤོལ་ལས་བརྟེན་ཆ་མེད་འགྱོ་ནི་མེད། བཞི་པ། བཅའ་ཡིག་ཅིག་ཚོགས་ཁང་རང་སོ་གི་འཐུས་མི་ཡོངས་བསྡོམས་ཀྱི་ཕྱེད་མ་བཞི་གི་ཐོག་ལས་ཡང་ན་ལྷན་བཞུགས་སྐབས་ལུ་ཨིན་ཚེ་ཚོགས་ཁང་གཉིས་ཆ་ར་གི་འཐུས་མི་རྒྱུན་སྦྱོར་ཚོགས་གྲལ་ལུ་ཡོད་པའི་མི་ཡི་ཡོངས་བསྡོམས་གསུམ་ཆ་གཉིས་ལས་མ་ཉུངམ་ཅིག་གིས་ཆ་འཇོག་འབད་དགོ། ལྔ་པ། ཚོགས་ཁང་གཅིག་གིས་བཙུགས་ཏེ་ཆ་འཇོག་གྲུབ་པའི་བཅའ་ཡིག་ཅིག་ཆ་འཇོག་གི་ཚེས་གྲངས་ལས་ཉིན་གྲངས་30་གི་ནང་འཁོད་ཚོགས་ཁང་དེ་གིས་ཚོགས་ཁང་གཞན་མི་དེ་ནང་བཙུགས་དགོཔ་དང་བཅའ་ཡིག་དེ་སྤྱི་ཚོགས་ཀྱི་ཚོགས་ཐེངས་ཤུལ་མའི་སྐབས་ལུ་ཡང་ཆ་འཇོག་འབད་ཆོག། འཆར་དངུལ་དང་ཁྲེལ་ཁོ་ཅན་གྱི་བཅའ་ཡིག་ཨིན་ཚེ་སྤྱི་ཚོགས་ཀྱི་ཚོགས་ཐེངས་དེ་ནང་ར་ཆ་འཇོག་གྲུབ་དགོ། དྲུག་པ། ཚོགས་ཁང་གཞན་མི་དེ་གིས་ཡང་བཅའ་ཡིག་དེ་ཆ་འཇོག་གྲུབ་ཚེ་ཆ་འཇོག་གི་ཚེས་གྲངས་ལས་ཉིན་གྲངས་15འི་ནང་འཁོད་བཅའ་ཡིག་དེ་བཀའ་འཁྲོལ་གྱི་དོན་ལུ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ། བདུན་པ། ཚོགས་ཁང་གཞན་མི་དེ་གིས་བཅའ་ཡིག་དེ་ཆ་འཇོག་མ་གྲུབ་ཚེ་ཚོགས་ཁང་དེ་གིས་བཅའ་ཡིག་འགོ་ཐོག་བྱུང་སའི་ཚོགས་ཁང་དེ་ལུ་འཕྲི་སྣོན་ཡང་ན་དགག་བྱ་དང་སྦྲགས་ཏེ་བསྐྱར་གྲོས་ཀྱི་དོན་ལུ་སླར་ལོག་གཏང་དགོ། བཅའ་ཡིག་དེ་ཆ་འཇོག་གྲུབ་ཚེ་ཆ་འཇོག་གྲུབ་པའི་ཚེས་གྲངས་ལས་ཉིན་གྲངས་15འི་ནང་འཁོད་བཅའ་ཡིག་དེ་བཀའ་འཁྲོལ་གྱི་དོན་ལུ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ། བརྒྱད་པ། བཅའ་ཡིག་དེ་འགོ་ཐོག་བྱུང་སའི་ཚོགས་ཁང་དེ་གིས་ཚོགས་ཁང་གཞན་མི་དེ་ལས་འབྱོར་བའི་འཕྲི་སྣོན་ཡང་ན་དགག་བྱ་ཚུ་ངོས་ལེན་མ་གྲུབ་ཚེ་ཚོགས་ཁང་དེ་གིས་བཅའ་ཡིག་དེ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ་པའི་ཁར་འབྲུག་རྒྱལ་པོ་མཆོག་གིས་བཅའ་ཡིག་དེའི་སྐོར་སྤྱི་ཚོགས་ལྷན་བཞུགས་ཐོག་ལས་གསུང་གྲོས་གནང་སྟེ་ཚོགས་རྒྱན་བཙུགས་དགོ་པའི་བཀའ་རྒྱ་གནང་ནི། དགུ་པ། བཅའ་ཡིག་བཙུགས་པའི་ཚོགས་ཁང་གཞན་མི་དེ་གིས་ཆ་འཇོག་མ་གྲུབ་པ་ཡང་ན་ཚོགས་ཐེངས་རྗེས་མ་མཇུག་བསྡུ་བའི་གི་སྐབས་ལུ་ལོག་སྟེ་མ་བཏང་ཚེ་བཅའ་ཡིག་དེ་ཆ་འཇོག་གྲུབ་པའི་ཁོངས་སུ་བརྩི་དགོཔ་དང་བཅའ་ཡིག་དེ་འགོ་ཐོག་བྱུང་སའི་ཚོགས་ཁང་དེ་གིས་ཉིན་གྲངས་15འི་ནང་འཁོད་བཀའ་འཁྲོལ་ནི་གི་དོན་ལུ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ། 10པ། འབྲུག་རྒྱལ་པོ་མཆོག་གིས་བཅའ་ཡིག་དེ་ལུ་བཀའ་ཡིག་གནང་བ་མ་གྲུབ་ཚེ་མངའ་ཞབས་ཀྱི་འཕྲི་སྣོན་ཡང་ན་དགག་བྱ་དང་སྦྲགས་ཏེ་ལྷན་བཞུགས་ཀྱི་བསྐྱར་གྲོས་དང་ཚོགས་རྒྱན་བཙུགས་ནི་གི་དོན་ལུ་བཀའ་རྒྱ་གནང་ནི། 11། ཚོགས་ཁང་ལྷན་བཞུགས་ནང་གྲོས་བསྡུར་གནང་སྟེ་བཅའ་ཡིག་དེ་ཆ་འཇོག་གྲུབ་ཞིནམ་ལས་བཀའ་འཁྲོལ་ནི་གི་དོན་ལུ་བཅའ་ཡིག་དེ་འབྲུག་རྒྱལ་པོ་མཆོག་གི་ཞབས་སར་སླར་ལོག་ཕུལ་དགོཔ་དང་དེ་ལུ་འབྲུག་རྒྱལ་པོ་མཆོག་གིས་བཀའ་ཡིག་གནང་བ་གྲོལ་ནི། རྩ་ཚན་14པ། དངུལ་རྩིས་དང་ཚོང་སྒྱུར་ཚོང་འབྲེལ། དང་པ། ཁྲལ་འབབ་དང་གླ་ཡོན་བསྡུ་བླང་གི་ཆ་ཤས་གཞན་ཚུ་བཀལ་བ་ཡང་ན་སོར་འཇུག་ཚུ་ཁྲིམས་ཐོག་མ་གཏོགས་འབད་ནི་མེད། གཉིས་པ། ཁྲིམས་ཐོག་ཆད་མི་དགོས་འདུན་ཚུ་ལུ་བགོ་སྐལ་མ་བཟོ་བའི་བཅུ་དངུལ་ཆ་མཉམ་གསོག་འཇོག་འབད་སའི་ཕྱོགས་བསྡུས་མ་དངུལ་ཅིག་བཟོ་སྟེ་རྒྱལ་ཁམས་ཀྱི་མཛོད་དྲུང་འདི་ནང་ལས་གཏང་དགོ། གསུམ་པ། བཅུ་དངུལ་འདི་ཁྲིམས་དང་འཁྲིལ་བའི་བཅའ་སྒོ་བཟོ་སྟེ་མ་གཏོགས་ཕྱོགས་བསྡུས་མ་དངུལ་ལས་བཏོན་ནི་མེད། བཞི་པ། གཞུང་གིས་སྤྱི་དོན་ལུ་སྐྱིན་འགྲུལ་འཚོལ་ནི་ཡང་ན་གནང་སྦྱིན་བཟོ་བ་བུ་ལོན་གྱི་གཉའ་དཔང་འཛུལ་ནི་ཚུ་ཁྲིམས་དང་འཁྲིལ་ཏེ་འབད་ཆོག། ལྔ་པ། གཞུང་གིས་དངུལ་གྱི་ལམ་ལུགས་དང་དམངས་དངུལ་གྱི་འཛིན་སྐྱོང་ཚུལ་མཐུན་འཐབ་དགོ། གཞུང་འདི་གིས་སྤྱི་བུན་སྤྲོད་ནི་ལས་བརྟེན་མ་འོངས་པའི་མི་རབས་ཚུ་ལུ་འོས་མེད་ཀྱི་སྡུག་སྦྱོང་བཀལ་ནི་མེདཔ་ངེས་བརྟན་བཟོ་དགོ། དྲུག་པ། གཞུང་གིས་བཅའ་སྡོད་བཟོ་སྐྲུན་ཚུ་རྒྱལ་ཁབ་ནང་འཁོད་ཀྱི་ཐོན་ཁུངས་ལས་འགབ་ཚུགསཔ་ངེས་བརྟན་བཟོ་དགོ། བདུན་པ། ཕྱི་དངུལ་ཟུར་གསོག་ཉུང་ཤོས་ར་ལོ་ངོ་གཅིག་ལས་མ་ཉུང་བའི་ཉེར་མཁོའི་ནང་འདྲེན་གྱི་རིན་གོང་བདག་འཛིན་ཚུགས་པའི་རྒྱུན་སྐྱོང་ངེས་པར་འཐབ་དགོ། བརྒྱད་པ། འདས་པའི་རྩིས་ལོའི་དངུལ་རྩིས་དང་བཅས་པའི་ལོ་བསྟར་གྱི་འཆར་དངུལ་སྙན་ཞུ་ཅིག་དངུལ་རྩིས་བློན་པོ་གིས་རྒྱལ་ཡོངས་ཚོགས་འདུའི་ནང་གསལ་བཤད་ཕུལ་དགོ། དགུ་པ། རྩིས་ལོ་འགོ་མ་བཙུགས་པའི་ཧེ་མ་རྒྱལ་ཡོངས་ཚོགས་འདུ་གིས་འཆར་དངུལ་གྱི་གནང་བ་མ་གྲུབ་པའི་སྐབས་འཆར་དངུལ་གསར་པའི་གནང་བ་མ་གྲོལ་ཚུན་ རྒྱུན་སྐྱོང་གི་བཟོ་སྐྲུན་ཚུ་ཧེ་མའི་འཆར་དངུལ་ལྟར་དུ་འགྱོ་འཇུག་འཐབ་དགོཔ་ཨིན། འོང་འབབ་ཚུ་བསྡུ་ལེན་འབད་ནི་དང་བགོ་བཀྲམ་བཏང་ནི་ཚུ་ཧེ་མའི་ལོ་མཇུག་ཚུན་ཆབ་དབང་ཡོད་པའི་ཁྲིམས་དང་འཁྲིལ་དགོ། ཨིན་རུང་འཆར་དངུལ་གསར་པའི་ཆ་ཤས་ཅིག་ཡང་ན་དེ་ལས་ལྷག་པའི་ཆ་ཤས་ཚུ་གནང་བ་གྲུབ་སྟེ་ཡོད་ཚེ་དེ་ཚུ་དངུལ་སྒྱུར་འཐབ་ནི་འགོ་བཙུགས་དགོ། བཅུ་པ། འཆར་དངུལ་ནང་མ་ཚུད་པ་ཡང་ན་འཆར་དངུལ་བཅའ་སྒོ་ལས་ལྷག་པའི་བཟོ་སྐྲུན་གང་རུང་ཅིག་དང་འཆར་དངུལ་གྱི་ཆ་ཤས་ཅིག་ལས་གཞན་ལུ་མ་དངུལ་སྤོ་སོར་འབད་ནི་དེ་ཡང་ཁྲིམས་དང་འཁྲིལ་དགོ། 11པ། གལ་སྲིད་བཟོ་སྐྲུན་གྱི་གནས་ལུགས་ལུ་དགོས་མཁོ་གང་ཞིག་ཐོན་ཚེ་རྩིས་ལོ་གཅིག་ལས་ལྷག་པའི་དོན་ལུ་མ་དངུལ་གྱི་བཅའ་སྒོ་ཚུ་ཁྲིམས་དང་འཁྲིལ་ཏེ་བཟོ་ཆོག། དེ་ལུགས་ཀྱི་གྲས་གནས་སྐབས་ལོ་ལྟར་རིམ་པའི་ཤུལ་མའི་འཆར་དངུལ་དེ་ནང་ལོ་ངོ་དེའི་དོན་ལུ་བགོ་སྐལ་བཟོ་བའི་མ་དངུལ་ཚུ་ཡང་ཚུད་དགོ། 12པ། སྤྱི་ཚོགས་ཀྱི་རྒུད་གསོའི་མ་དངུལ་ཅིག་གཞི་བཙུགས་འབད་དགོཔ་ད་མ་དངུལ་དེ་འཕྲལ་མཁོ་དང་ཉེན་མེད་ཀྱི་སྐྱོ་བའི་རྒུད་སྐྱོབ་དོན་ལུ་སྤྱོད་ནིའི་ཁེ་དབང་འབྲུག་རྒྱལ་པོ་མཆོག་ལུ་ཡོད། 13པ། རྒྱལ་ཁམས་ཀྱི་རྩ་ཁྲིམས་ཅན་གྱི་འདུ་ཚོགས་སོ་སོའི་རང་དབང་བདག་སྐྱོང་གི་དོན་ལུ་བདག་གཉེར་གྱི་མ་དངུལ་བྱིན་དགོ། 14པ། རྩ་ཁྲིམས་ཆེན་མོ་ཡང་ན་ཁྲིམས་གཞན་གང་ཞིག་གི་དགོངས་དོན་ཚུ་གི་ནང་གསལ་བཀོད་དེ་ཡོད་ན་མ་གཏོགས་རྫོང་ཁག་ཆ་མཉམ་གྱི་བར་ན་དངོས་ཟོག་དང་ཞབས་ཏོག་ཚུ་ཐོགས་ཆགས་མེད་པར་འགྲུལ་སྐྱེལ་འབད་དགོ། 15པ། ཕྱིའི་རྒྱལ་ཁབ་ཚུ་དང་གཅིག་ཁར་ཚོང་སྒྱུར་དང་ཚོང་འབྲེལ་དེ་ཁྲིམས་ཐོག་མཚམས་འཛིན་འབད་དགོ། 16པ། སྤྱི་ཚོགས་ཀྱི་རྒྱལ་ཡོངས་བདེ་སྲུང་གི་ཉེན་སྲུང་དོན་ལུ་མ་གཏོགས་ཚོང་འབྲེལ་རྐྱང་འཛིན་འཐབ་ཆོག་པའི་ཁྲིམས་བརྩམ་ནི་མེད། རྩ་ཚན་15པ། སྲིད་དོན་ཚོགས་པ། དང་པ། སྲིད་དོན་ཚོགས་པ་ཚུ་གིས་རྒྱལ་ཡོངས་མཐའ་དོན་འདི་མཐའ་དོན་གཞན་ཆ་མཉམ་ལས་ལྷག་སྟེ་ཁྱབ་ཆེཝ་ངེས་གཏན་བཟོ་ནི་དང་དེའི་དོན་ལུ་ཁེ་ཆེ་དང་མི་སེར་གྱི་རེ་འདོད་བསྐྱེད་མི་ལུ་གཞི་བཞག་པའི་འགན་ཁུར་ཅན་དང་གཞུང་སྐྱོང་ལེགས་ལྡན་གྱི་གདམ་ཁ་བྱིན་དགོ། གཉིས་པ། སྲིད་དོན་ཚོགས་པ་ཚུ་གིས་རྒྱལ་ཡོངས་གཅིག་མཐུན་དང་ཡར་འཕེལ་ཅན་གྱི་དཔལ་འབྱོར་ཡར་འཛེགས་བཏང་ནི་དང་རྒྱལ་ཁབ་ཀྱི་བདེ་སྐྱིད་ངེས་གཏན་བཟོ་ནི་དོན་གཉེར་བསྐྱེད་དགོ། གསུམ་པ། འདེམས་ངོ་དང་སྲིད་དོན་ཚོགས་པ་ཚུ་གིས་བཙག་འཐུའི་ཁེ་འབབ་དོན་ལུ་ལུང་ཕྱོགས་དང་མི་རིགས་ཆོས་ལུགས་ཚུ་ལུ་བརྟེན་ཏེ་ཚོགས་རྒྱན་བཙུགས་མི་ཚུ་ལུ་བརྒྱུད་སྐུལ་འབད་ནི་མེད། བཞི་པ། གཤམ་གསལ་བཀོད་དེ་ཡོད་པའི་ཁྱད་ཚད་དང་དགོས་མཁོ་ཚུ་ལུ་བཙག་འཐུ་ལྷན་ཚོགས་ཀྱིས་ངེས་ཤེས་འདྲོངས་ཞིནམ་ལས་སྲིད་དོན་ཚོགས་པ་ཅིག་ཐོ་ཡིག་བཀོད་དགོཔ་འདི་ཡང་། ཀ། དེའི་འཐུས་མི་ཚུ་འབྲུག་གི་མི་ཁུངས་དང་རྩ་ཁྲིམས་ཆེན་མོ་འདིའི་ནང་གསལ་ལྟར་གྱི་ཁྱད་ཚད་ལས་མ་བརྒལ་མི་དགོཔ་དང་། ཁ། དེ་གི་འཐུས་མི་འགན་དབང་འདི་ལུང་ཕྱོགས་ཡང་ན་ཕོ་མོ་སྐད་ཡིག་ཆོས་ལུགས་མི་སྡེ་འབྱུང་ཁུངས་ཚུ་ལུ་གཞིར་འཛིན་མེདཔ། ག། ཚོགས་པ་འདི་རྒྱལ་ཡོངས་ཕྱོགས་བསྡུས་ཀྱི་འཐུས་མི་འགན་དབང་དང་རྒྱབ་སྐྱོར་དང་བཅས་པའི་གཞི་རྒྱ་ཆེ་བའི་ཁར་རྒྱལ་ཡོངས་གཅིག་གྱུར་དང་བརྟན་གཞིར་བརྩོན་མི། ང་། ཐོ་བཀོད་འབད་བའི་འཐུས་མི་ཚུ་གིས་བྱིན་པའི་ཞལ་འདེབས་མ་ཡིན་པའི་ཏི་རུ་གཞན་ཡང་ན་གྲོགས་རམ་གང་ཞིག་ལེན་ནི་མེད་པའི་ཁར་དེ་གི་གྲངས་འབོར་ཡང་ན་རིན་ཚད་འདི་བཙག་འཐུ་ལྷན་ཚོགས་ཀྱིས་གཏན་འཁེལ་བཟོ་དགོ། ཅ། ཚོགས་པ་འདི་གིས་གཞུང་ཡང་ན་གཞུང་མིན་སྒེར་གྱི་ལས་ཚོགས་སམ་སྒེར་སྡེ་དང་ངོ་རྐྱང་ཚུ་ག་ལས་ཨིན་རུང་ཕྱིའི་འབྱུང་ཁུངས་ལས་དངུལ་རྐྱང་ཡང་ན་གྲོགས་རམ་གང་ཡང་མ་ལེན་པ། ཆ། དེའི་འཐུས་མི་ཚུ་གིས་རྩ་ཁྲིམས་ཆེན་མོ་འདི་ལུ་དམ་ཚིག་གཙང་མའི་གུས་བཀུར་ཞུ་དགོཔ་དང་རྒྱལ་ཁབ་ཀྱི་རང་བཙན་དང་བདེ་སྲུང་གཅིག་མཐུན་གཅིག་སྒྲིལ་གོང་ལུ་བཀུར་དགོ། ཇ། ཚོགས་པ་འདི་དམངས་གཙོའི་མདུན་སྐྱོད་དང་འབྲུག་གི་མི་སྡེ་དང་དཔལ་འབྱོར་སྲིད་དོན་འཕེལ་རྒྱས་དོན་ལུ་གཞི་བཙུགས་ཡོད་པ། ཉ། ཚོགས་པ་འདི་རྩ་ཚན་འདིའི་དོན་ཚན་11པའི་དགོངས་དོན་ནང་གསལ་ལྟར་ཧེ་མ་རྩ་འགྲོལ་མ་བཏང་བ། ལྔ་པ། ཐོ་བཀོད་གྲུབ་པའི་སྲིད་དོན་ཚོགས་པ་ཆ་མཉམ་གྱིས་བཅའ་མར་གཏོགས་ཆོག་པའི་འགོ་ཐོག་བཙག་འཐུའི་འདེམས་རིམ་བརྒྱུད་དེ་གཞི་བཙུགས་གྲུབ་པའི་སྲིད་དོན་ཚོགས་པ་གཉིས་རྒྱལ་ཡོངས་ཚོགས་འདུའི་བཙག་འཐུའི་དོན་ལུ་ཨིན། དྲུག་པ། རྒྱལ་ཡོངས་ཚོགས་འདུའི་གནས་ཡུན་ཚང་བ་ཡང་ན་རྩ་ཚན་འདིའི་དོན་ཚན་12པའི་དགོངས་དོན་ནང་གསལ་ལྟར་རྩ་འགྲིལ་སོང་བ་ཨིན་ཚེ་སྲིད་དོན་ཚོགས་པ་གཉིས་གདམ་ཁ་རྐྱབ་ནིའི་དོན་ལུ་འགོ་ཐོག་བཙག་འཐུ་ཅིག་འབད་དགོ། བདུན་པ། འགོ་ཐོག་བཙག་འཐུའི་ནང་རྒྱན་གྲངས་མཐོ་ཤོས་དང་པ་དང་གཉིས་པ་ཐོབ་མི་སྲིད་དོན་ཚོགས་པ་གཉིས་པོ་དེ་སྤྱིར་བཏང་བཙག་འཐུའི་ནང་འགྲན་བསྡུར་འབད་ནིའི་དོན་ལུ་རྩ་ཚན་འདིའི་དོན་ཚན་ལྔ་པའི་དགོས་འདུན་ལུ་སྲིད་དོན་ཚོགས་པ་གཉིས་ཨིན་པའི་གསལ་བསྒྲགས་འབད་དགོ། བརྒྱད་པ། སྤྱིར་བཏང་བཙག་འཐུའི་ནང་རྒྱལ་ཡོངས་ཚོགས་འདུའི་འདེམས་ཁྲི་མང་ཤོས་ཐོབ་མི་ཚོགས་པ་དེ་གཞུང་འཛིན་ཚོགས་པ་ཨིནམ་ད་གཞན་མི་དེ་ལྡོག་ཕྱོགས་ཚོགས་པ་ཨིན་པའི་གསལ་བསྒྲགས་འབད་དགོ། ཨིན་རུང་ཉེན་མེད་ས་སྟོང་གི་སྐབས་དུས་མིན་བཙག་འཐུའི་རྒྱབ་ལས་ལྡོག་ཕྱོགས་ཚོགས་པ་གིས་རྒྱལ་ཡོངས་ཚོགས་འདུའི་ནང་འདེམས་ཁྲི་མང་ཤོས་ཐོབ་ཚེ་ཚོགས་པ་དེ་གཞུང་འཛིན་ཚོགས་པ་ཨིན་པའི་གསལ་བསྒྲགས་འབད་དགོ། དགུ་པ། ཚོགས་འདུའི་གནས་ཡུན་ ལྷག་ལུས་ཉིན་གྲངས་180་མ་ལང་ཚེ་བཙག་འཐུ་རྐྱབ་ནི་མེད། བཅུ་པ། ཚོགས་པ་གཅིག་གི་གྲངས་སུ་ཡོད་པའི་རྒྱལ་ཡོངས་ཚོགས་འདུའི་འཐུས་མི་ཚུ་གིས་རང་རྐྱང་ཡང་ན་ཤོག་ཁག་སྦེ་ཚོགས་པ་གཞན་མི་དེ་ཁར་ཟུར་ཐོན་འཛུལ་ནི་མེད། 11པ། སྲིད་དོན་ཚོགས་པ་ཅིག་མངོན་མཐོ་ཁྲིམས་དོན་གྱི་གསལ་བསྒྲགས་ཁོ་ནའི་ཐོག་ལས་རྩ་འགྲོལ་བཏང་ནི་དེ་ཡང་། ཀ། གལ་སྲིད་ཚོགས་པ་དེ་གི་དམིགས་ཡུལ་ཡང་ན་ལས་དོན་ཚུ་རྩ་ཁྲིམས་ཆེན་མོ་དེའི་དགོངས་དོན་དང་མ་མཐུན་པ། ཡང་ན་ཁ། གལ་སྲིད་ཚོགས་པ་དེ་གིས་ཕྱིའི་འབྱུང་ཁུངས་ལས་ཏི་རུ་ཡང་ན་གྲོགས་རམ་ལེན་པ། ག། སྤྱི་ཚོགས་ཀྱི་ཆེད་དུ་བསྐྱེད་པའི་གཞི་གནས་གཞན་ཡང་ན་ཆབ་འབངས་ཡོད་པའི་ཁྲིམས་དོན་ནང་གསལ་ལྟར། ང་། བཙག་འཐུ་དང་འབྲེལ་བའི་ཁྲིམས་ལས་འགལ་བ། 12པ། རྩ་ཚན་འདིའི་དོན་ཚན་11པ་དང་འཁྲིལ་ཏེ་རྒྱལ་ཡོངས་ཚོགས་སྡེའི་ནང་གི་གཞུང་འཛིན་ཚོགས་པ་རྩ་འགྲོལ་སོང་བ། ཡང་ན་རྩ་ཚན་10པའི་དོན་ཚན་24པ། རྩ་ཚན་17པའི་དོན་ཚན་7པ་བཅས་ཀྱི་ནང་གསལ་ལྟར་གཞུང་འདི་ཆ་མེད་སོངམ་ལས་རྒྱལ་ཡོངས་ཚོགས་འདུ་འདི་ཡང་རྩ་འགྲོལ་སོང་བ་བཞིན་དུ། འདི་དང་བསྟུན་ཏེ་རྩ་ཚན་འདིའི་དོན་ཚན་དང་པ་ལས་བརྒྱད་པ་ཚུན་སྦྱོར་འཇུག་འབད་དགོ། 13པ། རྩ་ཚན་འདིའི་དོན་ཚན་14པའི་ནང་གསལ་ལྟར་ལྡོག་ཕྱོགས་ཚོགས་པའི་བཙག་འཐུའི་སྐབས་ལུ་རྒྱལ་ཡོངས་ཚོགས་འདུ་སྐབས་ཐོབ་ཅིག་མཚམས་འཇོག་གཏང་དགོཔ་དང་གཞུང་འཛིན་ཚོགས་པ་དང་དེའི་འཐུས་མི་ཚུ་གིས་བཙག་འཐུའི་ནང་འགྲན་བསྡུར་འབད་ནི་མེད། 14པ། རྩ་ཁྲིམས་ཆེན་མོ་འདིའི་ནང་གསལ་ལྟར་ཐོག་མའི་ལྡོག་ཕྱོགས་ཚོགས་པ་རྩ་འགྲོལ་སོང་བ་ཨིན་ཚེ་ལྡོག་ཕྱོགས་ཚོགས་པ་བཙག་འཐུ་འབད་དགོཔ་དེ་ཡང་། ཀ། ཐོག་མའི་ལྡོག་ཕྱོགས་ཚོགས་པ་རྩ་འགྲོལ་སོང་བའི་ཚེས་གྲངས་ལས་ཉིན་གྲངས་60འི་ནང་འཁོད་དང་། ཁ། རྩ་ཚན་འདིའི་དོན་ཚན་བཞི་པ་དང་འཁྲིལ་ཏེ་བཙག་འཐུ་ལྷན་ཚོགས་ནང་ཐོ་བཀོད་འབད་བའི་ཚོགས་པ་ཚུ་གི་གྲས་ལས། ག། བཙག་འཐུ་དང་འབྲེལ་བའི་ཁྲིམས་དོན་ནང་གསལ་ལྟར་འབད་བའི་བཙག་འཐུ་ཅིག་གི་ཐོག་ལས་ཐོག་མའི་ལྡོག་ཕྱོགས་ཚོགས་པ་འདི་རྩ་འགྲོལ་སོང་བའི་སྐབས་འདེམས་ཁོངས་སོ་སོའི་འདེམས་ཁྲི་སྟོང་པ་ཐོན་མི་ཚུ་བསུབ་ནིའི་དོན་ལུ། 15པ། དེ་ལུགས་ཀྱི་ལྡོག་ཕྱོགས་ཚོགས་པ་བཙག་འཐུ་འབད་དེ་འདེམས་ཁྲི་ཚུ་བསུབ་ཞིནམ་ལས་རྩ་ཁྲིམས་ཆེན་མོ་འདིའི་དགོངས་དོན་ལྟར་རྒྱལ་ཡོངས་ཚོགས་འདུ་འཕྲོ་སྐྱོང་འཐབ་ནི་ཨིན། 16པ། སྤྱི་ཚོགས་ཀྱི་སྲིད་དོན་ཚོགས་པ་གཞི་བཙུགས་དང་བྱ་སྒོ་བཟང་སྤྱོད་ཀྱི་གནས་ཚད་ཚོགས་པ་ནང་འཁོད་ཀྱི་སྒྲིག་རིམ་ཚུ་ཁྲིམས་ཐོག་མཚམས་འཛིན་འབད་དགོ་པའི་ཁར་དུས་རྒྱུན་གྱི་རྩིས་ཁྲ་ཚུ་རྩིས་ཞིབ་ཀྱི་ཐོག་ལས་ཚོགས་པའི་མ་དངུལ་དྭངས་གསལ་ཡོདཔ་ངེས་གཏན་བཟོ་དགོ། ལགས་སོ་ལགས། འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་རྒྱང་བསྒྲགས་གཉིས་པ་རྫོང་ཁ་གི་ལས་རིམ་ཉན་གསན་མི་ཚུ་གིས་ཏེ་ད་ལྟོ་བཟུམ་ཅིག་འབད་བ་ཅིན་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ནང་ལས་ཏེ་ད་རེས་ཀྱི་ནང་ལུ་འབད་བ་ཅིན་ད་རྩ་ཁྲིམས་ཆེན་མོ་གི་ནང་ལས་ཏེ་རྩ་ཚན་11པ་ཏེ་རྒྱལ་ཡོངས་ཚོགས་སྡེ་དང་ཏེ་དེ་ལས་འགོ་བཙུགས་ཏེ་གི་སྦེ་རྩ་ཚན་15པ་ཏེ་སྲིད་དོན་ཚོགས་པ་ཚུན་གྱི་ཏེ་རྩ་ཚན་གྱི་ཏེ་འགྲེལ་བཤད་ཀྱི་སྐོར་ལས་ཏེ་ལས་རིམ་ཅིག་བཟོ་སྟེ་ཡོད་མི་དེ་ཡང་ཏེ་དེམ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ཏེ་འབྲུག་རྒྱལ་ཁབ་ཀྱི་ས་གནས་ཁ་ལས་ཕར་ཏེ་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་གིས་དོ་རུང་ཡང་ཏེ་ལས་རིམ་འདི་ཚུ་འཕྲོ་མཐུད་དེ་གི་སྦེ་སྙན་གསན་ཚུགས་ཟེར་ཞུ་ནི་ཨིན་ལགས། དོ་རུང་ཡང་ཏེ་ལས་རིམ་འདི་ཚུ་ནང་ལས་མར་ཏེ་ཕུན་ཚོགས་ཀྱིས་ང་གིས་སྦེ་གོ་རིམ་སྒྲིག་སྟེ་གི་སྦེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། ཏེ་ས་གནས་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་གིས་ཡང་ཐུགས་སྤྲོ་བའི་སྒོ་ལས་ཏེ་སྙན་གསན་ཏེ་ར་ཞུ་དོ་འོང་མནོ་བའི་གི་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ཏེ་ད་རེས་ཉིནམ་ཆུ་ཚོད་2་ལས་འགོ་བཙུགས་ཏེ་གི་སྦེ་ཏེ་ད་མ་གི་ཕྱི་རུ་གི་ཆུ་ཚོད་9་ཚུན་ཚོད་ཀྱི་ཏེ་ལས་རིམ་གྱི་ཐོག་ནང་ལུ་ཏེ་ག་ཅི་ར་ཚུད་དེ་ཡོདཔ་ཨིན་ན་ཚར་ཅིག་ཏེ་ནཱ་ལས་མར་ལྷག་སྟེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ཏེ་ཕྱི་རུ་ཉིནམ་གི་ཆུ་ཚོད་2་དང་སྐར་མ་30་ལུ་འབད་བ་ཅིན་ཏེ་ཞབས་ཁྲ་འཐེན་ནི་གི་ལས་རིམ་ཨིན་མས་ཟེར་ཞུ་ནི་ཨིན་ལགས། དེ་ནང་ལུ་ད་བཅའ་མར་གཏོགས་ནི་གི་དོན་ལུ་བརྒྱུད་འཕྲིན་ཨང་གྲངས་འདི་འབད་བ་ཅིན་ཏེ་332351་དང་326864། དེ་ལས་བཀྲ་ཤིས་འགྲུལ་འཕྲིན་ནང་ལུ་འབད་བ་ཅིན་ཏེ་77193-42་དང་77193-43་ནང་ལུ་འབྲེལ་བ་འཐབ་པ་ཅིན་ཏེ་རང་གི་ཐུགས་ཁ་ལུ་ཡོད་པའི་གི་འབོད་སྒྲ་གཞུང་སྒྲ་རིག་གསར་གྱི་གླུ་གཞས་དེ་ག་ཅི་ར་འཐེན་ནི་སྦེ་ཏེ་ཞུ་སྟེ་ཡོད་རུང་དེ་ནང་ལུ་ཏེ་གོ་སྐབས་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ལས་ཏེ་ག་ར་གིས་ཐུགས་འཚེར་བ་ལུ་མ་གཟིགས་པར་གོ་སྐབས་བཞེས་གནང་དོ་འོང་མནོ་བའི་གི་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི། ད་རེས་ཀྱི་ཕྱི་རུ་གི་ཆུ་ཚོད་3་ལུ་འབད་བ་ཅིན་ཏེ་མི་ཚེ་འགྱུར་བ་གི་ལས་རིམ་འདི་ཨིན་པས་ཟེར་ཞུ་ནི་ཨིན་ལགས། མི་ཚེ་འགྱུར་བ་གི་ལས་རིམ་བསྐྱར་ཞུ་གཉིས་པམ་ནང་ལུ་འབད་བ་ཅིན་ཏེ་མི་དབང་རྒྱལ་ཡུམ་མཆོག་གིས་གཞི་བཙུགས་གནང་ཡོད་པའི་གི་ཏེ་འབྲུག་བདེ་སྐྱིད་དཔེ་ཁང་འདི་ཏེ་ཆགས་ཡུལ་དང་ཏེ་དེའི་ནང་ལས་ཏེ་འདི་ནང་ལས་གནང་བའི་གི་ཞབས་ཏོག་དེ་ལས་ཏེ་གཞན་ཡང་དཔེ་ཁང་འདི་དང་འབྲེལ་བའི་གི་གནད་དོན་འདི་ཚུ་གི་སྐོར་ལས་ཏེ་ལས་རིམ་ཅིག་བཟོ་སྟེ་ཡོད་མི་འདི་སྙན་གསན་ཚུགས་ཟེར་ཞུ་ནི་ཨིན་ལགས། དེ་ལས་ཏེ་ད་རེས་ཀྱི་ལས་རིམ་ཚུ་གི་གྲས་ལས་ད་རེས་ཏེ་འདི་ནང་ལུ་ད་ ང་བཅས་ར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་གི་ཏེ་ཐུགས་ཁ་ལུ་སྤྲོ་བ་ཆེ་ཏོག་ཏོ་སྦེ་ཡོད་མི་ཅིག་འདི་ཏེ་རྒྱང་བསྒྲགས་སྤྲོ་བ་གི་ལས་རིམ་ཨིན་པས་ཟེར་ཞུ་ནི་ཨིན་ལགས། ད་ད་རིས་རྒྱང་བསྒྲགས་སྤྲོ་བ་གི་ལས་རིམ་ནང་ལུ་མགྱོནམ་འདི་འབད་བ་ཅིན་ཏེ་དབང་པོ་སྐྱོན་ཅན་གྱི་མཉེན་ཆས་ཞིབ་འཚོལ་ལྟེ་བ་ཏེ་གཞི་བཙུགས་འབད་མི་འཇིགས་མེད་རྣམ་རྒྱལ་དང་ཕྱག་ཏེ་ལས་རིམ་ཅིག་སྙན་སེང་སྦེ་གོ་རིམ་སྒྲིག་སྟེ་གི་སྦེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། ཏེ་ས་གནས་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་གིས་ཏེ་འདི་ནང་ལུ་ཏེ་རྒྱབ་སྐྱོར་དང་དེ་བཟུམ་སྦེ་ར་ཏེ་བཅའ་མར་གཏོགས་ཏེ་གི་སྦེ་འབྲེལ་བ་འཐབ་སྟེ་ཏེ་ལས་རིམ་འདི་ལེགས་ཤོམ་སྦེ་འགྱོ་དོ་འོང་མནོ་བའི་གི་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། ཕྱི་རུ་གི་ཆུ་ཚོད་4དང་སྐར་མ་30ལུ་འབད་བ་ཅིན་ཆོས་ཕྱོགས་ཀྱི་ལས་རིམ་ཡོད་ཟེར་ཞུ་ནི། ཆོས་ཕྱོགས་ཀྱི་ལས་རིམ་ནང་ལུ་འབད་བ་ཅིན་ཕར་ཕྱིན་དྲུག་ལས་ཏེ་དང་པ་སྦྱིན་པའི་གི་ཕར་ཕྱིན་གྱི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་སྙན་སེང་ཚུ། ཕྱི་རུ་གི་ཆུ་ཚོད་5ལུ་འབད་བ་ཅིན་གནས་ཚུལ་དང་ཁྱབ་བསྒྲགས། ཕྱི་རུ་གི་ཆུ་ཚོད་5དང་སྐར་མ་30ལུ་འབད་བ་ཅིན་ཏེ་ཨམ་སྲུ་དང་ཨ་ལོ་གི་ལས་རིམ་ཡོད་ཟེར་ཞུ་ནི། ཏེ་ད་རིས་ཨམ་སྲུ་དང་ཨ་ལོ་གི་ལས་རིམ་ནང་ལུ་འབད་བ་ཅིན་ཏེ་ཨམ་སྲུ་གཟུགས་སྟོབས་འགྲན་བསྡུར་ནང་ལས་ཏེ་ཨང་དང་པ་ཐོན་མི་སྐལ་བཟང་བདེ་སྐྱིད་དང་གཅིག་ཁར་དྲི་བ་དྲིས་ལན་གྱི་ལས་རིམ་ཅིག་བཟོ་སྟེ་ཡོད་མི་འདི་སྙན་སེང་ཚུ། ཕྱི་རུ་གི་ཆུ་ཚོད་6ལུ་འབད་བ་ཅིན་གནས་ཚུལ་དང་ཁྱབ་བསྒྲགས། ཕྱི་རུ་གི་ཆུ་ཚོད་6དང་སྐར་མ་30ལུ་འབད་བ་ཅིན་ཏེ་ཁྲིམས་ཀྱི་གོ་བརྡ་ཡི་ལས་རིམ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ད་རིས་ཁྲིམས་ཀྱི་གོ་བརྡ་ཡི་ལས་རིམ་ནང་ལུ་འབད་བ་ཅིན་འབྲུག་གི་གཞི་རྩའི་དང་ཉི་ཚེ་བྱ་བའི་གནོད་བྱེད་ཀྱི་ཁྲིམས་དེབ་2001ཅན་མའི་གི་ཏེ་བམ་ཚན་གཉིས་པ་གཞི་རྩའི་བྱ་བའི་གི་གནོད་བྱེད་ཀྱི་ལེའུ་18པ་གཞི་རྩའི་ཕུལ་ཐངས་ཀྱི་ཏེ་དོན་ཚན་119པ་བློ་གཏད་དང་ཏེ་འགན་བཅོལ་ལུ་བར་རྐྱེན་དེ་ལས་ཏེ་དོན་ཚན་120པ་གི་ཏེ་ཁྲིམས་ཀྱི་ས་གོ་གི་སྐོར་ལས་ཏེ་ལས་རིམ་ཅིག་བཟོ་སྟེ་ཡོད་མི་འདི་སྙན་སེང་ཚུ་ཟེར་ཞུ་ནི། ཕྱི་རུ་གི་ཆུ་ཚོད་7ལུ་འབད་བ་ཅིན་གནས་ཚུལ་དང་ཁྱབ་བསྒྲགས། ཕྱི་རུ་གི་ཆུ་ཚོད་7དང་སྐར་མ་30ལུ་འབད་བ་ཅིན་གསོ་བ་དང་རྒྱང་བསྒྲགས་དྲུང་འཚོ་གི་ལས་རིམ་སྙན་སེང་ཚུ་ཟེར་ཞུ་ནི་ཨིན་ལགས། ད་གསོ་བ་དང་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ལུ་འབད་བ་ཅིན་མགར་ས་རྫོང་ཁག་ལ་ཡ་རྒེད་འོག་གི་ཏེ་ཡན་ལག་སྨན་ཁང་གི་གསོ་བའི་གི་ལས་བྱེདཔ་ཚུ་གིས་ཏེ་གསོ་བའི་ཞབས་ཏོག་ཕུལ་བའི་གི་སྐབས་སྟབས་མ་བདེཝ་དེ་ལས་ཏེ་ནད་གཞི་ཁྱབ་ཆེཝ་ག་ཅི་ར་འོང་དོ་ཡོད་ག་གི་སྐོར་ལས་ཏེ་རིན་ཆེན་ནོར་བུ་དང་གཅིག་ཁར་དྲི་བ་དྲིས་ལན་གྱི་ལས་རིམ་ཅིག་བཟོ་སྟེ་ཡོད་མི་འདི་སྙན་སེང་ཚུ་ཟེར་ཞུ་ནི། ཕྱི་རུ་གི་ཆུ་ཚོད་8ལུ་འབད་བ་ཅིན་གནས་ཚུལ་དང་ཁྱབ་བསྒྲགས། ཕྱི་རུ་གི་ཆུ་ཚོད་9ལུ་འབད་བ་ཅིན་ཏེ་འཕྲལ་གྱི་ལས་རིམ་འདི་སྙན་སེང་ཚུ་ཟེར་ཞུ་ནི་ཨིན་ལགས། ཏེ་ད་རིས་ཀྱི་འཕྲལ་གྱི་ལས་རིམ་ནང་ལུ་འབད་བ་ཅིན་ཏེ་ནང་སྲིད་བློན་པོ་དང་གཅིག་ཁར་ཏེ་དྲི་ལན་གྱི་ལས་རིམ་ཅིག་བཟོ་སྟེ་ཡོད་མི་འདི་སྙན་སེང་ཚུ་ཟེར་ཞུ་ནི་ཨིན་ལགས། ཏེ་དྲི་ལན་གྱི་ལས་རིམ་འདི་ཡང་ཏེ་ང་བཅས་ར་རྒྱལ་ཡོངས་ཀྱི་ཁ་སྐད་རྫོང་ཁ་འདི་གི་གལ་ཆེ་བའི་གི་སྐོར་ལས་ཏེ་ལས་རིམ་ཅིག་བཟོ་སྟེ་ཡོད་མི་འདི་སྙན་སེང་ཚུ་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ད་ལས་རིམ་གྱི་རིམ་པ་འདི་ཚུ་ཡང་ཏེ་དེམ་ཅིག་སྦེ་ལྷག་སྟེ་གི་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ད་ས་གནས་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་འདི་ཚུ་ཏེ་ཐུགས་སྤྲོ་བ་འབྱུང་ནི་གི་དོན་ལུ་ཏེ་ཐུགས་སྤྲོ་བའི་གི་གླུ་གཞས་འདི་ཚུ་འཕྲོ་མཐུད་དེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ཐུགས་སྤྲོ་བའི་གླུ་གཞས་འདི་ཚུ་གི་གྲས་ལས་ཏེ་ད་ལྟོ་གི་ནང་ལུ་འབད་བ་ཅིན་བསོད་ནམས་བཀྲ་ཤིས་དང་ཏེ་རིག་འཛིན་དབང་མོ་གིས་སྦེ་འཐེན་ཏེ་ཡོད་མི་གི་གླུ་གཞས་སྨན་ཆུང་བུ་མོའི་ཞལ་རས་ཧ་ལས་མི་ལས་ཟེར་མི་འདི་ཨིན་པས་ཟེར་ཞུ་ནི། ཐུགས་སྤྲོ་བའི་སྒོ་ལས་ཉན་གསན་གནང་ཟེར་ཞུ་ནི་ཨིན་ལགས། ལགས་སོ། ལགས་ལགས། འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་ཨེཕ་ཨེམ་མེ་ག་ཧརཊཛ་90 དང་ 92 98 ཀྱི་ཐོག་ལས་རྒྱང་བསྒྲགས་གཉིས་པ་རྫོང་ཁ་གི་ལས་རིམ་ཉན་གསན་མི་ཚུ་གིས་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཕུ་ལ་ཨི་གི་གངས་རི་དཀར་པོའི་ལོ་ཟེར་མི་འདི་ཡང་ཏེ་པདྨ་བསམ་གྲུབ་དང་བསོད་ནམས་ལྷ་སྒྲོན་གྱིས་སྦེ་བཏོན་ཏེ་ཡོད་མི་འདི་ཡང་ཏེ་དེམ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ཨིན་ལགས། འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་ཡང་ཐུགས་དགྱེས་པའི་གི་སྒོ་ལས་སྙན་གསན་ཏེ་ར་བཞུགས་བཞུགསཔ་མནོ་བའི་གི་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། ད་གལ་སྲིད་འོ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་ཉི་མ་གི་ཆུ་ཚོད་ 2 དང་སྐར་མ་ 30 དེ་ཅིག་ཐོན་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་དེམ་ཅིག་ཁར་ལུ་ཨ་རྟག་ར་རྒྱང་བསྒྲགས་ཞུ་སྲོལ་ཡོད་པའི་གི་ཏེ་ཞབས་ཁྲ་འཐེན་ནི་གི་ལས་རིམ་འདི་ཏེ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་ནི་གི་དུས་ཚོད་ཨིན་པས་ཟེར་ཞུ་ནི་ཨིན་ལགས། ད་བྱིན་རླབས་ནང་ལུ་ཡང་ཏེ་བརྒྱུད་འཕྲིན་ཅིག་ལྷོད་དེ་གི་ཡོད། འབྲེལ་བ་འཐབ་གེ་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། བཟང་པོ་ལགས། ག་སོང་དོ་ལགས། ལགས་ལགས། ད་ད་ལྟོ་ཏེ་འབྲེལ་བ་འཐབ་སྡོད་པའི་གི་བར་ན་ར་བྱིན་རླབས་ཀྱི་སྟབས་མ་བདེཝ་ཅིག་ཐོན་ཏེ་གི་སྦེ་ཏེ་འབྲེལ་བ་ལེགས་ཤོམ་སྦེ་ར་འཐབ་མ་ཚུགས་ཟེར་ཞུ་ནི་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་བྱིན་རླབས་ནང་ལུ་བརྒྱུད་འཕྲིན་མིན་འདུག་ཟེར་ཞུ་ནི་ཨིན་ལགས། དེ་འབདཝ་ལས་ཏེ་རྒྱལ་ཁབ་ཀྱི་ས་གནས་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་འདི་ཚུ་ཏེ་ཐུགས་སྤྲོ་བ་འཇུག་ནི་གི་དོན་ལུ་ཏེ་ཐུགས་སྤྲོ་བའི་གི་གླུ་གཞས་འདི་ཚུ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་གླུ་གཞས་འདི་མ་ཕུལ་གྱི་ཧེ་མ་ཏེ་ད་རུང་ཡང་ཏེ་བྱིན་རླབས་ནང་ལུ་བརྒྱུད་འཕྲིན་ཅིག་ལྷོད་དེ་གི་ཡོད། འབྲེལ་བ་འཐབ་གེ་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། ལགས་ལགས། ད་ད་ལྟོ་བྱིན་རླབས་ཀྱི་སྟབས་མ་བདེཝ་དུམ་གྲ་ཅིག་ཡོད་པ་ལས་བརྟེན་ཏེ་གི་སྦེ་ཏེ་འབྲེལ་བ་ལེགས་ཤོམ་སྦེ་འཐབ་མ་ཚུགས་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ་ལགས། ང་ཨོ་ལ་ཁ་ལས་སངས་རྒྱས་ཕུན་ཚོགས་ཞུ་དོ་ལགས། ཨོ་ལ་ཁ་ལས་འོ་སངས་རྒྱས་གཟུགས་བཟང་སྦེ་ར་བཞུགས་ཡི་ག་ལགས། ཡི་ལགས། ལེགས་ཤོམ་སྦེ་ར་ཡི། ལགས་སོ། འོ་སངས་རྒྱས་ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ཐུགས་སྤྲོ་བའི་གི་གླུ་གཞས་ཅིག་འཐེན་ཏེ་སྦེ་ར་བཞུགས་བཞུགས་ཏེ་གོ་སྐབས་ནཱ་ལུ་ཕུལ་དོ་ལགས། ལགས་སོ། ད་མ་ཤེས་ག་དེ་འཐེན་ཚུགས་ག། ང་ལྟོ་ཟཝ་ཅིག་བཅའ་མར་གཏོགསཔ་ཅིག་ཐོབ་ཅི་ལགས། སེམས་དགའ་ཡི། ང་ཅིག་ཕུལ་གེ་ལགས། ལགས་སོ། དེ་འདི་འགོ་བཙུགས་གནང་ཟེར་ཞུ་དོ་ལགས། ལགས་སོ་ལགས། ལགས་སོ་ལགས། ལགས་སོ་དགོངསམ་མ་ཁྲེལ་ཟེར་ཞུ་དོ་ལགས། ད་དུས་ཚོད་འདི་ཡང་ཏེ་དེམ་ཅིག་སྦེ་ཚངམ་ཨིན་པས་ཟེར་ཞུ་ནི་ཨིན་ལགས། ཏེ་འུ་སངས་རྒྱས་བཅའ་མར་གཏོགས་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་དོ་ལགས། ལགས་ལགས། ད་ལྟོ་བཟུམ་ཅིག་འབད་བ་ཅིན་ཏེ་བརྒྱུད་ལམ་ནང་ལུ་ཏེ་བརྒྱུད་འཕྲིན་མིན་འདུག་ཟེར་ཞུ་ནི་ཨིན་ལགས། དེ་འབདཝ་ལས་ཏེ་རྒྱལ་ཁབ་ཀྱི་ས་གནས་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་ཟེར་མི་འདི་ཚུ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ་ལགས། ང་བཀྲ་ཤིས་དབྱངས་ཅན་ཁམས་དྭངས་ལས་ཆོས་སྐྱིད་ལྷ་སྒྲོན་ཞུ་དོ་ལགས། ཁམས་དྭངས་ལས་ཆོས་སྐྱིད་གཟུགས་བཟང་སྦེ་ར་བཞུགས་ཡི་ག་ལགས། ཨེ་ལགས་ལེགས་ཤོམ་སྦེ་ར་ལགས། ད་ད་རིས་འབད་བ་ཅིན་ཐུགས་སྤྲོ་བའི་གི་གླུ་གཞས་ཅིག་འཐེན་ནི་སྦེ་ར་བཞུགས་བཞུགསཔ་སྨོ་ལགས། ཨོ་ལགས་ཐུང་ཀུ་ཅིག་འཐེན་ནི་སྦེ་ལགས། ལགས་སོ། དེ་ལས་ཁམས་དྭངས་ཀྱི་ཆོས་སྐྱིད་ལུ་ཏེ་གོ་སྐབས་ཕུལ་དོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། རི་ལ་ཆེན་པོ་རི་གི་རྩ་བ་ན། རི་ལ་ཆེན་པོ་རི་གི་རྩ་བ་ན། ཨ་རོ་ཚོ་ཆུ་མ་འགྲོ་འགྲོ་ལ། ལགས་སོ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་བརྒྱུད་ལམ་གྱི་སྟབས་མ་བདེཝ་དུམ་གྲ་ཅིག་ཐོན་ཐོནམ་ཨིན་ན། ད་དེ་སྦེ་དུམ་གྲ་ཅིག་སྟབས་མ་བདེཝ་ཅིག་བྱུང་བྱུངམ་འོང་ནི་མས་ཟེར་ཞུ་ནི་ཨིན་ལགས། འབྲེལ་བ་ཅིག་ལེགས་ཤོམ་སྦེ་འཐབ་མ་ཚུགས་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། བསྟན་འཛིན་ཞུ་དོ། ལགས་སོ། དགེ་ལེགས་ཕུག་གི་བསྟན་འཛིན་ཨིན་ན་ལགས། ཨིན་ཨིན་ལགས། ཨོ་སྐུ་གཟུགས་བཟང་པོ་ཟེར་ནི་སྨོ་ལགས། ལེགས་ཤོམ་སྦེ་ར་ཡོད་ཟེར་ཞུ་དོ་ལགས། ཨོ་བསྟན་འཛིན་ལེགས་ཤོམ་སྦེ་ར་བཞུགས་ཡི་ག་ལགས། ཨིན་ཨིན་ལགས། ཟེར་མི་ཧ་ག་ཏེ་པ་ནི་ཁྱིམ་ནང་ནི་ར་ཡོད། ལགས་སོ། ཨོ་བསྟན་འཛིན་དེ་ཏེ་ཐུགས་སྤྲོ་བའི་གླུ་གཞས་ཅིག་འཐེན་ནི་སྦེ་ར་བཞུགས་བཞུགས་གོ་སྐབས་ཕུལ་དོ་ལགས། ལགས་ལགས་བཀའ་དྲིན་ཆེ། བཀྲ་ཤིས་སྒང་གི་ཆོས་སྐུ་དེ་གནམ་ས་གོང་མ་ཐོས་བྱུང་། གོང་མ་ཐོས་སྨ་རེ། ད་རེས་ལོག་སྟེ་བཏང་གནང་ལགས། ཁོ་གི་དེ་ལས་ཟབ་ད་ཆུང་ཀུ་ཅིག་ཕུལ་ད་གེ། ཝ་དེ་ཁྱིམ་མི་ད་རུང་། ཀྱེ་འདི་ལ་རྒྱལ་པོའི་མ་དེ་ཚོང་ལ་ཨེ་མོ་རོ་རོ། སོ་ཡ་ལ་ཀྱེ་ཨ་ཇ་ལུ་ཀྱེ་སོ། སོ་ཡ་ལ་ཀྱེ་ཨ་ཇ་ལུ་ཀྱེ་སོ། ཀྱེ་ཨ་ཇ་ལུ་ཀྱེ་པ་སོང་ལ་ཨེ་མོ་རོ་རོ། སོ་ཡ་ལ་བོ་མྱོ་ཇ་ལུ་བོ། སོ་ཡ་ལ་བོ་མྱོ་ཇ་ལུ་བོ། ཨེ་འདི་ལ་ཀྱེ་པེ་མ་ཇ་སོ་ལ་ཨེ་མོ་རོ་རོ། སོ་ཡ་ལ་ཀྱེ་ཡང་པི་ལུ་ཀྱེ་སོ། སོ་ཡ་ལ་ཀྱེ་ཡང་པི་ལུ་ཀྱེ་སོ། དེ་ཀྱེ་ལ་ཀྱེ་པེ་སོ་ལ། ཝ་དེ་ཅིག་སྨ་རེ། ད་རུང་ཁོ་རེ་ལུ་རེ་ལགས་སོ། བཀའ་དྲིན་ཆེ། དགོངསམ་མ་ཁྲེལ། ལགས་སོ་ལགས། བཅའ་མར་གཏོགས་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། དེ་སྦེ་སྤྲོ་བ་བསྐྱེད་དེ་གིས་སྦེ་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ་ལགས། སྒོམ་དར་ལས་ཚེ་དབང་ཆོས་སྒྲོན་ཞུ་དོ་ལགས། སྒོམ་དར་ལས་ཚེ་དབང་གཟུགས་བཟང་སྦེ་ར་བཞུགས་ཡི་ག་ལགས། ཨེ་ལགས་ལེགས་ཤོམ་སྦེ་ར་ཨིན་ལགས། ལགས་སོ། ཏེ་སྐབས་ཅིག་ཏེ་སྒོམ་དར་ལུ་འབད་བ་ཅིན་གནམ་གཤིས་གནས་སྟངས་ག་དེ་སྦེ་འདུག་གོ་ལགས། ད་ ད་རེས་འདི་ཆརཔ་རྐྱབ་ནི་བཟུམ་ཅིག་འདུག་ལགས། ས་སྨུག་པོ་སུ་ཅིག་ལགས། ལགས་སོ། ཏེ་སྒོམ་དར་གྱི་ཚེ་དབང་གིས་ད་འབདན་ཏེ་ཐུགས་སྤྲོ་བའི་གི་གླུ་གཞས་ཅིག་འཐེན་ཞིནམ་ད་ལུ་ཏེ་ཉིནམ་ཤར་ཚུགས་པའི་གི་རེ་བ་དང་གཅིག་ཁར་ཏེ་ནཱ་གིས་ཐུགས་སྤྲོ་བའི་གླུ་གཞས་ཅིག་འགོ་བཙུགས་གནང་ཟེར་ཞུ་དོ་ལགས། ལགས་སོ་ལགས། ཟམ་དཀར་གྱི་ཨ་ཀ་འཕྲིན་ལས་རྡོ་རྗེ་ལེགས་ཤོམ་སྦེ་ཉན་གནང་ཟེར་ཞུ་དོ་ལགས། ཤར་རི་ཙན་དན་བརྗིད་པ། ནོར་བུ་ཆུ་ཤེལ་མེ་ལྕེ། འཛམ་གླིང་གི་ཆགས་པ་ལས་ཤི་འཁོར་བ་ལས་སོ་སོང་། འཛམ་གླིང་གི་ཆགས་པ་ལས་ཤི་འཁོར་བ་ལས་སོ་སོང་ཡ། མི་འགྱུར་ཞི་གནས་བརྗིད་པ། དཔལ་ལྡན་ས་གཞི་དབང་ཕྱུག། ཆབ་སྲིད་འཁོར་ལོ་སྒྱུར་བ་ཞབས་པད་བརྟན་པ་ལས་སོ་སོང་ཡ། ཆབ་སྲིད་འཁོར་ལོ་སྒྱུར་བ་ཞབས་པད་བརྟན་པ་ལས་སོ་སོང་ཡ། ལགས་སོ་ལགས། ཉིནམ་ཅིག་ཡར་བས་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ་ལགས། ས་གནས་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་གིས་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཐུགས་སྤྲོ་བའི་གི་གླུ་གཞས་འདི་ཚུ་ཏེ་གོ་རིམ་སྦེ་ཉན་གསན་པའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ལགས་སོ་ལགས། རྒྱུན་ལམ་གྱི་སྟབས་མ་བདེཝ་ཅིག་ཡོདཔ་འོང་ནི་མས། འབྲེལ་བ་ལེགས་ཤོམ་སྦེ་འཐབ་མ་ཚུགས་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ཕྱི་དྲོ་བདེ་ལེགས་ཟེར་ཞུ་དོ་ལགས། སྐུ་གཟུགས་བཟང་པོ། ག་གསུང་དོ་ལགས། ད་ཞུ་མི་འདི་འབད་བ་ཅིན་ཨ་རྟག་ར་སེམས་རྟོགས་ཁ་གི་ཨ་ཞང་ཨུ་རྒྱན་ཟེར་མི་འདི་ཨིན་ལགས། ཨ་ཞང་ཨུ་རྒྱན་གཟུགས་བཟང་སྦེ་ར་བཞུགས་ཡི་ག་ལགས། ད་རེས་སྐབས་ཅིག་འདི་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཡོད་ཟེར་ཞུ་དོ། ཏེ་ང་རའི་ཚ་བོ་ཡར་ལས་མར་སྤྲོ་བ་ཆེ་ཏོག་ཏོ་ར་གནང་སྟེ་ཟེར་མནོ། ཨ་མ་གངས་ཀྱི་ཕྱེད་ཀ་ལས་རྒྱུག་རྒྱུག་ས་ཨ་ནི་རྒྱུག་ཐོན་ཐོན་འོང་ཡི་ལགས། ལགས་སོ། དེ་སྦེ་ཏེ་གོ་སྐབས་བཞེས་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི། དེ་དང་གཅིག་ཁར་ཏེ་ནཱ་གི་ཐུགས་སྤྲོ་བའི་གླུ་གཞས་འདི་ཡང་ཏེ་འགོ་བཙུགས་གནང་ཟེར་ཞུ་དོ་ལགས། ལགས་སོ། ད་ད་རིས་ག་ཅི་འཐེན་རུང་བཏུབ་ཨིན་ན་མོ་ཅུ། ད་ད་རིས་འབད་བ་ཅིན་གཞུང་སྒྲ་འབོད་སྒྲ་རིག་གསར་ཏེ་གསུམ་གྱི་ལག་ལས་ག་ཅི་འཐེན་རུང་ཡང་གོ་སྐབས་ཡོད་ཟེར་ཞུ་དོ་ལགས། ལགས་སོ། དེ་འབད་བ་ཅིན་ཏེ་ད་གཞུང་སྒྲ་འཐེན་མ་འདི་ཧེ་ཏེ་བུང་སྒམ་འདི་འདྲེན་མ་ཚུགས། ད་ཨ་ནི་འབོད་སྒྲ་ག་ཅི་དགོ་ཤེས་ཅིག་ཕུལ་ད་གེ་སྨོ་ལགས། ལགས་སོ། ཏན་ཏན་འགོ་བཙུགས་གནང་ཟེར་ཞུ་དོ་ལགས། ལགས་སོ་ལགས་སོ་ལགས། ཇ་ལ་ཚེ་རིང་མི་ཤུགས་ཇ་ལ་སོ་ཚེ་རིང་ཞུ་ན། ཇ་ལ་སོ་ཚེ་རིང་ཞུ་ན། ཉི་མའི་གི་ཤར་ལུ་ཞུ། ཧོ་ཅི་ཉི་མའི་གི་ཤར་ལུ་ཞུ་ཅི། ཤར་ལྷ་ས་རྡོ་རྗེ་སེམས་དཔའ་བཀྲ་ལ་སོ་ཤི་བ་ཞུ། ཧོ་ཅི་ཡ་ལ་སོ་ཆ་བ་ཞུ་ཅི་ཟེར། ལགས་སོ་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ་ལགས། ཆུ་ཁ་གོང་ལ་ཁ་ལས་ཕུབ་ལམ་ཞུ་དོ་ལགས། ཆུ་ཁ་ལས་ཕུབ་ལམ་གཟུགས་བཟང་སྦེ་ར་ཞུ་ཡི་ག་ལགས། ད་ལྟོ་བཟུམ་ཅིག་འབད་བ་ཅིན་ཏེ་པར་ནང་འཐེན་ཏེ་སྡོད་ཡི་ལགས། ལགས་སོ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཐུགས་སྤྲོ་བའི་གི་གླུ་གཞས་ཅིག་འཐེན་ནི་སྦེ་ར་ཏེ་གོ་སྐབས་བཞེས་གནང་གནངམ་འོང་། ནཱ་ལུ་ཏེ་གོ་སྐབས་ཕུལ་དོ་ཟེར་ཞུ་ནི་ཨིན་ལགས། ལགས་སོ་ལགས། གཞུང་སྒྲ་ཨ་ཞེ་བསོད་ནམས་སྒྲོལ་མ་ལགས་མི་འདི་ཞུ་གེ་ལགས། ལགས་སོ། དེ་འདི་ ཨ་ནི་ད་ཞབས་ཁྲ་ནང་ལུ་རྐངམ་དང་ལགཔ་རེ་མ་ཚང་འབད་བ་ཅིན་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་དོ་ལགས། ལགས་སོ། དེ་འདི་འགོ་བཙུགས་གནང་ཟེར་ཞུ་དོ་ལགས། ལགས་སོ། ཨ་ཞེ་བསོད་ནམས་སྒྲོལ་མ། ཡ་ལ་ཝེ། སེམས་དཔའ་ཇོ་རུ་མ་མཇལ་ལ་ཡ་ལ། ཀརྨ་བྱ་ཤའི་ཀོང་ཤ་ཡ་ལ་ཝེ། ནམ་མཁའི་སྦུག་ལུ་ཤ་ཡོད་ལ་ཡ་ལ་ཝེ། ད་ས་ནེམ་ཅིག་སྦེ་བཞག་དགོ་པས་ལགས། ཚུར་ད་བསྐུལ་མ་ཚུགས་པར་ལཱ་ཁག་བཏང་ཡི་ལགས། ལགས་སོ། ལེགས་ཤོམ་སྦེ་ར་འཐེན་གནང་སྟེ་ཏེ་དགའ་ཚོར་ཡོད་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ་ལགས། ལགས། ག་གསུང་དོ་ལགས། སྤུ་ན་ཁ་ལས་ཞུ་དོ་མས་ལགས། སྤུ་ན་ཁ་ལས་ག་ཨིན་ན་སྨོ་ལགས། སྤུ་ན་ཁ་ལས་རྡོ་རྗེ་རྒྱལ་མཚན་ཞུ་དོ་མས་ལགས། སྤུ་ན་ཁ་ལས་རྡོ་རྗེ་རྒྱལ་མཚན་གཟུགས་བཟང་སྦེ་ར་ཞུ་ཡི་ག་ལགས། ལེགས་ཤོམ་སྦེ་ར་ཨིན་མས་ལགས། ལགས་སོ། ཏེ་འོ་རྡོ་རྗེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཐུགས་སྤྲོ་བའི་གི་གླུ་གཞས་ཅིག་འཐེན་ནི་སྦེ་ར་ཞུ་ཞུཝ་གོ་སྐབས་ནཱ་ལུ་ཕུལ་དོ་ལགས། ཏེ་ཞབས་ཁྲ་འདི་ག་གཞུང་སྒྲ་མེན་སྨོ་ལགས། ད་གཞུང་སྒྲ་འབོད་སྒྲ་རིག་གསར་ག་ཅི་ར་འཐེན་རུང་ཡང་གོ་སྐབས་ཡོད་ཟེར་ཞུ་དོ་ལགས། ང་ར་འདི་འཐེན་ནི་མེན་མས་ལགས། ཨ་ནི་ཨ་ཞིམ་གྱིས་འཐེན་གེ་ཟེར་ཨིན་ས་ལགས། ལགས་སོ། དེ་འདི་ཕུལ་དོ་ལགས། གོ་སྐབས་ཕུལ་དོ་ལགས། ལགས་སོ་ལགས། ད་བརྒྱུད་ལམ་གྱི་སྟབས་མ་བདེཝ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་དྲི་བ་ལེགས་ཤོམ་སྦེ་འཐབ་མ་ཚུགས་ཟེར་ཞུ་དོ་ལགས། ལགས་སོ། ད་བར་མཚམས་ཅིག་ལས་འདི་གིས་སྦེ་ལགས་སོ། ད་རུང་ཡང་ཏེ་བརྒྱུད་ལམ་ནང་ལུ་ཏེ་བརྒྱུད་འཕྲིན་ཅིག་ལྷོད་དེ་གིས་འབྲེལ་བ་འཐབ་གེ་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ་ལགས། ང་ལས་རྡོ་རྗེ་ཞུ་དོ་སྨ་རེ། སྤུ་ན་ཁ་ལས་ཨའུ་རྡོ་རྗེ་གཟུགས་བཟང་སྦེ་ར་ཞུ་ཡི་ག་ལགས། གཟུགས་བཟང་སྦེ་སྨ་རེ། ལགས་སོ། ཨའུ་རྡོ་རྗེ་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཐུགས་སྤྲོ་བའི་གླུ་གཞས་ཅིག་འཐེན་ནི་སྦེ་ར་ཞུ་ཞུཝ་གོ་སྐབས་ནཱ་ལུ་ཕུལ་དོ་ལགས། ལགས་སོ་ལགས། ང་གིས་ཁྱོད་ལུ་མ་གསུངས་ཟེར་སླབ་ཀྱི་ཝེ། དེ་འབདཝ་ད་ཚོགས་ཀྱི་འདི། དེ་འབདཝ་ད་ཚོགས་ཀྱི་འདི། ང་གིས་ཁྱོད་ལུ་མ་གསུངས་ཟེར་སླབ་ཀྱི། ལགས་སོ་ལགས། བརྒྱུད་ལམ་དེ་ལེགས་ཤོམ་ཅིག་མེད་པ་ལས་བརྟེན་ཏེ་གིས་སྦེ་ཏེ་ནཱ་གི་གླུ་གཞས་འཐེན་སྡོད་པའི་གི་བར་ན་ར་ཏེ་བརྒྱུད་ལམ་འདི་ཏོག་ཡར་སོ་ཡི་ཟེར་ཞུ་དོ་ལགས། དགོངསམ་མ་ཁྲེལ་ཟེར་ཞུ་ནི། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ཡང་བསྐྱར་དུ་ཨ་ཞང་ཨིན་མས་ལགས། ལགས་སོ། ཏེ་ཨ་ཞང་གོ་སྐབས་ནཱ་ལུ་ཕུལ་དོ་ལགས། ལགས་སོ་ལགས། ད་འབདན་ཏེ་དང་ཕུ་གི་སྣང་བ་ཤར་སྦེ་སྦེ་ཏེ་ཤིང་བྱུ་རུ་ཤིང་ཅིག་ཕུལ་གེ་མས་ལགས། ལགས་སོ། གོ་སྐབས་ཕུལ་དོ་ལགས། ལགས་སོ་ལགས། ཤིང་བྱུ་རུ་ཤིང་ཅིག་ བྱུ་རུ་ ཤེས་འགྱུར་ལགས་སོ་ལགས། ལགས་སོ་ལགས། ལགས་སོ་ལགས། ལགས་ལགས། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་གིས་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཐུགས་སྤྲོ་བའི་གླུ་གཞས་འདི་ཚུ་ཏེ་ཉན་གསན་མི་ག་ར་ཡོད་ཟེར་ཞུ་ནི་ཨིན་ལགས། ད་རུང་ཡང་བརྒྱུད་ལམ་ནང་ལུ་བརྒྱུད་འཕྲིན་དག་པ་ཅིག་ཡོད་དེ་ཡོད། འབྲེལ་བ་འཐབ་གེ་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ་ལགས། སྤུ་ན་ཁ་ལས་བསོད་ནམས་དབྱངས་སྐྱིད་ཞུ་དོ་ལགས། སྤུ་ན་ཁ་ལས་བསོད་ནམས་དབྱངས་སྐྱིད་གཟུགས་བཟང་སྦེ་ར་བཞུགས་ཡི་ག་ལགས། ཨིན་ལགས། དཀོན་མཆོག་གསུམ་གྱི་ཐུགས་རྗེ་གིས་ང་དང་གོང་མ་སྤུན་ཀ་བསོད་ནམས་ཀྱིས་ལེགས་ཤོམ་ཡོད་ཟེར་ཞུ་དོ་ལགས། ལགས་སོ། དེ་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་གླུ་གཞས་ཅིག་འཐེན་ནི་སྦེ་ར་ཞུ་ཆོག་གོ་སྐབས་ནང་ལུ་ཕུལ་དོ་ལགས། ལགས་སོ། ཐུགས་ཁུར་ཅིག་འཐེན་གེ་ལགས། མི་ནི་ལྗོངས་འདི་ནང་ལུ་གངས་ཁྱིམ་ལས་ཤ་དོ། མི་ནི་ལྗོངས་འདི་ནང་ལུ་གངས་ཁྱིམ་ལས་ཤ་དོ། རྒྱ་ཆེ་འདི་གི་མནོ་བསམ་བཏང་རུང་དབང་ཆེ་ང་ལུ་མེད། དབང་ཆེ་ང་ལུ་མེད། དབང་ཆེ་ང་ལུ་ན། མེ་ཏོག་ལྡུམ་རའི་ནང་མེ་ཏོག་ལས་ཤ་དོ། མེ་ཏོག་ལྡུམ་རའི་ནང་མེ་ཏོག་ལས་ཤ་དོ། བྱ་འདི་ལ་ལུ་ཕི་གོ་མནོ་རུང་དབང་ཆེ་ང་ལུ་མེད། དབང་ཆེ་ང་ལུ་མེད། དབང་ཆེ་ང་ལུ་ན། ཤིང་འདི་ལྡུམ་རའི་ནང་ཤིང་འདི་ལས་ཤ་དོ། ཤིང་འདི་ལྡུམ་རའི་ནང་ཤིང་འདི་ལས་ཤ་དོ། ཏོག་ཏེ་བཟའ་གེ་མནོ་བསམ་བཏང་རུང་དབང་ཆེ་ང་ལུ་མེད། དབང་ཆེ་ང་ལུ་མེད། དབང་ཆེ་ང་ལུ་ན། ལགས་སོ་ལགས། རྒྱ་གི་ལགས། ཨཔ་ཁོ་ཀིན་ཐིན་དུ་ཅིག་ངེ་ནི་འདི་ལུ་ཨིན་ལགས། ལགས་སོ། ལེགས་ཤོམ་སྦེ་ར་འཐེན་གནང་སྟེ་དགའ་ཚོར་ཡོད་ཟེར་ཞུ་དོ་ལགས། ལགས་ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་བརྒྱུད་ལམ་ནང་ལུ་ཏེ་བརྒྱུད་འཕྲིན་འདི་ཚུ་གོ་རིམ་སྦེ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། འབྲེལ་བ་འཐབ་གེ་ཟེར་ཞུ་དོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ་ལགས། མོང་སྒར་ལས་བཀྲ་ཤིས་དབང་འཛོམས་ཞུ་དོ་ལགས། མོང་སྒར་ལས་བཀྲ་ཤིས་དབང་འཛོམས་གཟུགས་བཟང་སྦེ་ར་བཞུགས་ཡི་ག་ལགས། ཡོད་ལགས། ལེགས་ཤོམ་སྦེ་ར་ཡོད་ལགས། དེ་ནང་ལས་སྦེ་གཟུགས་བཟང་སྦེ་ར་བཞུགས་ནུག་སྨོ་ལགས། ལེགས་ཤོམ་སྦེ་ར་ཡོད་ཟེར་ཞུ་དོ་ལགས། ད་བཀྲ་ཤིས་དབང་འཛོམས་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཐུགས་སྤྲོ་བའི་གླུ་གཞས་ཅིག་འཐེན་ནི་སྦེ་ར་ཞུ་ཆོག་གོ་སྐབས་ནང་ལུ་ཕུལ་དོ་ལགས། ལགས་སོ། ད་རེས་འདི་གཞུང་སྒྲ་དང་འབོད་སྒྲ་ཨིན་ན་ལགས། ད་ད་རེས་གཞུང་སྒྲ་འབོད་སྒྲ་ཡིག་གསར་ག་ཅི་ར་ཐོན་རུང་ཡང་གོ་སྐབས་ཡོད་ཟེར་ཞུ་དོ་ལགས། ལགས་སོ་ལགས། ཐུགས་རྗེ་ཆེ་ཕུལ་ད་གེ་ལགས། བཀའ་དྲིན་ས་ལ་ཕེབས་ཀྱང་། སྐྱིད་པའི་ཡུལ་གྱི་གང་ཡིན། བསམ་ཡུལ་ཡུལ་གྱི་བདག་ཚེ། དཔལ་ལྡན་འབྲུག་པའི་རྒྱལ་ཁམས། དཔལ་ལྡན་འབྲུག་པའི་རྒྱལ་ཁམས། འབྲུག་ཡུལ་སྐྱིད་པའི་ཞིང་མཆོག། དེ་ན་སོང་ད་སོང་ཤོག། ཉི་ཟླ་རྫོང་གི་ཞབས་དྲུང་། མི་དབང་ཡབ་སྲས་བཞུགས་ཡོད། ཡབ་རྗེ་གསེར་གྱི་ཉི་མ། ལྗོངས་འདི་ལྷ་རྣམས་རྒྱན་དུ། མི་འགྱུར་བརྟན་པར་བཞུགས་པའི། སྨོན་ལམ་ལན་བརྒྱར་ཞུ་གེ། སྨོན་ལམ་ལན་བརྒྱར་ཞུ་གེ། ལགས་སོ་ལགས། ལགས་སོ། ཧན་ཏོང་ཏོ་སྦེ་ར་འཐེན་གནང་སྟེ་དགའ་ཚོར་ཡོད་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ་ལགས། ང་ཐིམ་ཕུག་ལས་ལྷ་དབང་ནོར་བུ་ཞུ་དོ་ལགས། ཐིམ་ཕུག་ལས་ལྷ་དབང་གཟུགས་བཟང་སྦེ་ར་བཞུགས་ཡི་ག་ལགས། ཡོད་ཡོད་ལགས་ལགས། དེ་ནང་འགོ་འདྲེན་མཛད་དེ་ལུས་པའི་ཕན་བདེ་རྒྱང་བསྒྲགས་ཁ་ལས་གནང་ཡི་ས་ཁ་ཐོན་མ་ཚུགས་ཏེ་ལགས། ཕུན་ཚོགས་ཞུ་དོ་ལགས། ཕུན་ཚོགས་སྟོབས་རྒྱས་སྨོ་ལགས། ཞུ་དོ་ལགས། ལགས་སོ་ལགས་སོ། ཨའུ་ལྷ་དབང་གཟུགས་བཟང་སྦེ་ར་བཞུགས་ནུག་སྨོ་ལགས། ཡོད་ལགས། ཏེ་ཕྱི་དྲོ་ས་ག་ར་ཏེ་གླུ་གཞས་ཧན་ཏོང་ཏོ་འཐེན་གནང་སྟེ། ཏེ་ངེ་ཨ་ཞེ་ཨོ་རྒྱན་ཚེ་རིང་འདི་མང་ག་ཨིན་ཆེ་ཁ་ལས་བརྒྱུད་འཕྲིན་ཐོག་འཇུག་འོང་ཡི་ལོ་སྨོ་ལགས། ཨིན་པས་ལགས། གནམ་མེད་ས་མེད་སྤྲོ་བ། ཨིན་མས་ལགས། ལགས་སོ། དེ་ཏེ་ཨའུ་ལྷ་དབང་ནཱ་གི་ཏེ་གླུ་གཞས་འདི་ཏེ་འགོ་བཙུགས་གནང་ཟེར་ཞུ་དོ་ལགས། ལགས་སོ་ལགས། ཏེ་ཨ་ཞེ་ཨོ་རྒྱན་འདི་བརྒྱུད་འཕྲིན་འདི་ཐོག་ཁ་ཉིནམ་ཕར་ལུས་སོ་འདི་ཁ་ཙ་ལས་བརྒྱུད་འཕྲིན་ཐོག་བཏང་བཏངམ་ཨིན། ཏེ་ད་ལྟོ་བརྒྱུད་འཕྲིན་འདི་ཡོད་ས་ཡོད་ཚུགས་མ་ཚུགས་ཅིག་རེ་བཞུགས་ནུག། ཏེ་ཨིན་རུང་ཞབས་ཁྲ་ལེགས་ཤོམ་སྦེ་འཐེན་གནང་སྟེ་ལྗགས་ལ་ཚུད་དེ། ཏེ་ཚོགས་རྫོགས་པའི་གི་གཞི་ཨིན་པས། བཀའ་དྲིན་ཆེ་ཟེར་ཞུ་དོ་ག་ར་ལུ། ད་ངེའི་ཁ་ཐུག་ལས་སྣ་ཚ་བ་ས་ཅིག་ཕུལ་གེ་སྨ་རེ་ལགས། ལགས་སོ། དེ་ཏེ་འགོ་བཙུགས་གནང་ཟེར་ཞུ་དོ་ལགས། ལགས་སོ་ལགས། དགུང་ས་སེ་ལས་ཀ་ཅུ། དགུང་ས་སེ་ལས་ཀ་ཅུ། ཕྱི་གི་ལྕགས་རི་བྲག་རྡོ། ཕྱི་གི་ལྕགས་རི་བྲག་རྡོ། ཁྲི་གདུགས་གཡུ་16་ཀ། ཁྲི་གདུགས་གཡུ་16་ཀ། ཨ་གི་ནོར་བུ་འདྲ་དོ། ཨོའི་ནང་གི་ནོར་བུ་འདྲ། དགའ་ཡི་ནོར་བུ་འདྲ་སོང་། དགའ་ཡི་ནོར་བུ་འདྲ་སོང་། ཨིན་ཡི་ནོར་བུ་ཨིན་ཨིན་ལོ། ཨིན་ཡི་ནོར་བུ་ཨིན། ལགས་སོ་ལགས། ལགས་སོ། ལེགས་ཤོམ་སྦེ་ར་ཏེ་གནང་སྟེ་དགའ་ཚོར་ཡོད་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས་ལགས། ག་གསུང་དོ་ལགས། ང་ནཱ་ཀྲོང་གསར་ལས་བསོད་ནམས་ཆོས་སྒྲོན་ཞུ་དོ་ལགས། ཀྲོང་གསར་ཀིང་རབ་ཀྱི། ཀྲོང་གསར་ལས་བསོད་ནམས་ཆོས་སྒྲོན་གཟུགས་བཟང་སྦེ་ར་བཞུགས་ཡི་ག་ལགས། ཡོད་ལགས། ལེགས་ཤོམ་སྦེ་ར་ཡོད་ཟེར་ཞུ་དོ། ཏེ་ནཱ་རྩ་བའི་ལེགས་ཤོམ་སྦེ་བཞུགས་བཞུགས་ཟེར་བའི་རེ་བ་ཡོད་ཟེར་ཞུ་དོ་ལགས། ལེགས་ཤོམ་སྦེ་ར་ཡོད་ཟེར་ཞུ་དོ་ལགས། ད་ནཱ་ལུ་གོ་སྐབས་ཅིག་ཅིག་ཕུལ་གེ་ལགས། དུས་ཚོད་གང་མིན་འདུག། ཏེ་འགོ་བཙུགས་གནང་ཟེར་ཞུ་དོ་ལགས། ལགས་སོ་ལགས། ཁྲི་གདུགས་ལེགས་པའི་ཉི་མ་ཡར་ལ་འགོ། གསང་བའི་ཐེམ་འདི་ཁྱོད་ལུ་བཞག་ཡི། ལགས་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་གླུ་གཞས་འདི་ཐོན་སྡོད་པའི་གི་བར་ན་ར་ཏེ་བརྒྱུད་ལམ་གྱི་སྟབས་མ་བདེཝ་ཅིག་ཐོན་ཏེ་གི་སྦེ་ཏེ་འབྲེལ་བ་ལེགས་ཤོམ་སྦེ་འཐབ་མ་ཚུགས་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ཏེ་ད་རེས་ཀྱི་གླུ་གཞས་འཐེན་ནི་གི་ཏེ་དུས་ཚོད་འདི་ཡང་ཏེ་དེམ་ཅིག་སྦེ་ཚངམ་ཨིན་པས་ཟེར་ཞུ་ནི་ཨིན་ལགས། ད་རེས་ཏེ་འདི་ནང་ལུ་གོ་སྐབས་ལེན་མ་ཚུགས་མི་འདི་ཚུ་ཏེ་ཐུགས་དགོངས་ཁྲེལ་མ་མཆིས་ཟེར་ཞུ་ནི་ཨིན་ལགས། ནངས་པ་ལས་ཏེ་དེ་བཟུམ་གྱི་ལས་རིམ་འདི་ཚུ་ད་རུང་ཡང་ཏེ་གོ་རིམ་སྒྲིག་སྟེ་གི་སྦེ་རྒྱང་བསྒྲགས་ཞུ་སྟེ་འདི་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་། དེ་བཟུམ་སྦེ་ར་ཏེ་ནཱ་ལས་མར་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འབད་ཞིནམ་ད་ལུ་ཏེ་གླུ་གཞས་འཐེན་ནི་དང་དེ་བཟུམ་སྦེ་ར་ཏེ་གཙང་པོ་དང་བློ་གཟི་གསུམ་གྱི་ཏེ་ལས་རིམ་འདི་ཚུ་གོ་རིམ་རིམ་པ་སྦེ་སྒྲིག་སྟེ་གི་སྦེ་ཏེ་དེ་སྦེ་མངོན་སུམ་སྦེ་འགོ་འདྲེན་འཐབ་སྟེ་གི་སྦེ་རྒྱང་བསྒྲགས་ཞུ་འབདཝ་ད་ལུ་ཏེ་འདི་ནང་ལུ་ཏེ་བཅའ་མར་གཏོགས་མི་འདི་ཚུ་གིས་ཡང་ལེགས་ཤོམ་སྦེ་བཅའ་མར་གཏོགས། དེ་སྦེ་སྤྲོ་བ་བསྐྱེད་དེ་གི་སྦེ་ཏེ་བཅའ་མར་གཏོགས་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ད་ཅི་ཏེ་ང་བཅས་ར་ས་གནས་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་དང་དེ་བཟུམ་སྦེ་ར་ཏེ་བཅའ་མར་གཏོགས་མི་ཚུ་ལུ་དྲན་གསོ་བཟུམ་ཅིག་སྦེ་ཞུ་བ་ཅིན་ཏེ་ང་བཅས་ར་ག་ར་འབད་རུང་ཏེ་གླུ་གཞས་འཐེན་ནི་འབད་རུང་ཡང་འདྲ་ཨིན་ལགས། དེ་བཟུམ་སྦེ་ར་ཏེ་གཙང་པོ་དང་བློ་གཟི་དེ་བཟུམ་གྱི་ཏེ་དེ་ཚུ་ག་ཅི་ར་ཏེ་འཐེན་ནི་དང་དེ་བཟུམ་སྦེ་ར་ཏེ་བློ་གཟི་འགྱོ་ནི་ཚུ་འབད་རུང་ཡང་འདྲ་ཨིན་ལགས། དེ་ཚུ་ཏེ་བྱང་བ་དུམ་གྲ་རེ་འབད་དཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་ང་བཅས་ར་མངོན་སུམ་སྦེ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་འབདཝ་ད་ལུ་ཏེ་འདི་ནང་ལུ་འཛོལ་བ་དང་ནོར་བ་འདི་ཚུ་ཐོན་མི་སྲིད་ནི་ཨིན་པས་ཟེར་ཞུ་ནི་ཨིན་ལགས། དེ་འབདཝ་ལས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ས་གནས་ཁ་ལས་ཕར་ཏེ་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་གིས་ཏེ་དེ་ཚུ་ཏེ་དྲན་གསོ་སྦེ་ཐུགས་ཁ་ལུ་བསྣམས་ཞིནམ་ད་ལུ་ཏེ་ཤུལ་ལས་རྒྱང་བསྒྲགས་ཀྱི་ལས་རིམ་དང་དེ་བཟུམ་སྦེ་ར་ཏེ་གླུ་གཞས་འཐེན་ནི་གི་ལས་རིམ་འདི་ཚུ་ནང་ལུ་ཏེ་བཅའ་མར་གཏོགས་འབདཝ་ད་ལུ་ཏེ་དེ་སྦེ་འཐེན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ས་གནས་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་ཡང་ཏེ་ཐུགས་དགྱེས་ནི་མས་ཟེར་ཞུ་ནི་ཨིན་ལགས། དེ་འབདཝ་ལས་ཏེ་ག་ར་གིས་འདི་ཐུགས་ཁ་ལུ་བསྣམ་དོ་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ད་དེ་སྦེ་ཞུཝ་ད་ལུ་ཏེ་ལ་ལུ་ཅིག་གིས་རོགས་ཏེ་ལེགས་ཤོམ་འཐེན་མི་ལེགས་ཤོམ་ར་ཏེ་འཐེན་མི་དེ་སྦེ་འདུག་ཟེར་ཞུ་ནི་ཨིན་ལགས། ཨིན་རུང་ཡང་ཏེ་ག་ར་གིས་ཏེ་དེ་སྦེ་ཟེར་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ག་ཅི་ཏེ་བཀའ་དྲིན་ཆེ་ནི་མས་ཟེར་ཞུ་ནི་དང་ཏེ་ད་ལྟོ་བཟུམ་ཅིག་འབད་བ་ཅིན་རྒྱལ་ས་ལྟེ་བ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་ཕྱི་རུ་གི་ཆུ་ཚོད་3་ཀྲིག་ཀྲི་གཏོང་སྟེ་གི་སྦེ་ཡོད་ཟེར་ཞུ་དོ་ལགས། ད་འདི་དང་གཅིག་ཁར་ཏེ་ད་རེས་ཀྱི་ཕྱི་རུ་གི་ཆུ་ཚོད་3་གྱི་ལས་རིམ་གྱི་ཐོག་ནང་ལུ་འབད་བ་ཅིན་ཏེ་མི་ཚེ་འགྱུར་བ་གི་ལས་རིམ་བསྐྱར་ཞུ་གཉིས་པ་འདི་ཨིན་པས་ཟེར་ཞུ་ནི། ཏེ་མི་ཚེ་འགྱུར་བ་གི་ལས་རིམ་བསྐྱར་ཞུ་གཉིས་པ་ནང་ལུ་འབད་བ་ཅིན་མི་དབང་རྒྱལ་ཡུམ་མཆོག་གིས་ཏེ་གཞི་བཙུགས་གནང་སྟེ་ཡོད་པའི་གི་འབྲུག་བདེ་སྐྱིད་དཔལ་ཁང་འདི་གི་ཏེ་ཕྱག་གཡུལ་དང་ཏེ་འདི་ནང་ལས་ཡང་འདི་ནང་ལས་གནང་བའི་གི་ཏེ་ཞབས་ཏོག་དེ་ལས་ཏེ་གཞན་ཡང་དཔལ་ཁང་འདི་དང་འབྲེལ་བའི་གི་ཏེ་གནད་དོན་འདི་ཚུ་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་ཏེ་སྙན་གསན་ཚུགས་ཟེར་ཞུ་ནི་ཨིན་ལགས། ད་རེས་མི་ཚེ་འགྱུར་བ་གི་ལས་རིམ་ནང་ལུ་མི་དབང་རྒྱལ་ཡུམ་མཆོག་གིས་གཞི་བཙུགས་གནང་ཡོད་པའི་འབྲུག་བདེ་སྐྱིད་དཔལ་ཁང་འདིའི་ཕྱག་གཡུལ་དང་དེ་ནང་ལས་གནང་བའི་ཞབས་ཏོག་དེ་ལས་གཞན་ཡང་ལྟེ་བ་འདི་དང་འབྲེལ་བའི་གི་གནད་དོན་ཚུ་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་གསན་ཚུགས་ཟེར་ཞུ་ནི། ང་བཅས་རའི་འབྲུག་མི་ཡོངས་ཀྱི་སྤྱི་ཚོགས་ཀྱི་ཉི་ཟླ་ལུང་བསྟན་ཅན་གྱི་རྒྱལ་རབས་བཞི་པ་དཔལ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་འབྲུག་རྒྱལ་ཁབ་འདི་དུས་མ་འོངས་པ་ནང་ཡ་ཅི་ག་རུང་མ་ཅི་ག་རུང་ན་གཞོན་ཚུ་གི་ལག་པར་ཨིན་ཟེར་གསུངས་ཏེ་ཡོདཔ་ལས་ད་རེས་དེང་སང་དུས་ཀྱི་འགྱུར་བ་དང་བསྟུན་བྱང་ཆུབ་སེམས་དཔའི་སྤྲུལ་པ་དཔལ་མི་དབང་མངའ་བདག་ཡབ་སྲས་གཉིས་ཀྱི་དབུ་ཁྲིད་དང་ལམ་སྟོན་བཟང་པོའི་འོག་ལུ་རྒྱལ་ཁབ་ཡར་རྒྱས་ཀྱི་གོམ་པ་མདུན་དུ་སྤོ་བའི་དུས་ཚོད་ནང་ང་བཅས་རའི་ན་གཞོན་བུ་དང་བུམོ་ཚུ་བདག་འཛིན་འཐབ་གཅེས་སྐྱོང་འབད་ལམ་བཟང་པོ་སྟོན་མ་བྱིན་པ་ཅིན་ཤུལ་ལས་སྦོམ་ཐལ་བའི་སྐབས་མི་དབང་འབྲུག་རྒྱལ་བཞི་པ་མཆོག་གིས་གསུངས་མི་ཐུགས་འདུན་ཚུ་སྒྲུབ་ནི་ཕར་བཞག་ཐ་ན་ཁོང་རའི་མི་ཚེ་ཡང་རང་མགོ་རང་འདྲོངས་སྦེ་སྐྱོང་མ་ཚུགས་པར་ལུས་ནི་ཉེན་ཁ་སྦོམ་ཡོདཔ་ལས་མི་དབང་རྒྱལ་ཡུམ་ཨ་ཞེ་ཚེ་རིང་དཔལམོ་དབང་ཕྱུག་མཆོག་གིས་མི་དབང་འབྲུག་རྒྱལ་བཞི་པའི་ཐུགས་འདུན་སྒྲུབ་ནི་དང་ན་གཞོན་ཚུའི་མཐའ་དོན་ཁོ་ན་ལུ་དམིགས་ཏེ་འབྲུག་བདེ་སྐྱིད་དཔལ་ཁང་གཞི་བཙུགས་གནང་མི་དེ་ལུ་ང་བཅས་འབྲུག་མི་རེ་རེ་བཞིན་དུ་གིས་གུས་པའི་སྒོ་ལས་བཀའ་དྲིན་དགའ་ཚོར་ཕུལ་ནི་ཨིན་ཟེར་ཞུ་ནི། ཏེ་དེ་སྦེ་འབྲུག་བདེ་སྐྱིད་དཔལ་ཁང་གཞི་བཙུགས་གནང་དགོ་མི་དེ་ཡང་སྤྱིར་བཏང་དུས་ཀྱི་འགྱུར་བ་དང་བསྟུན་རྒྱལ་ཁབ་ནང་ཕྱི་རྒྱལ་ལས་ཕར་ཡོངས་གྲགས་ཡོད་པའི་དཔེ་ངན་པ་ཚུ་ལུ་བལྟ་སྟེ་ང་བཅས་རའི་འབྲུག་པའི་ན་གཞོན་ཚུ་ཡང་སེམས་ལང་ཤོར་ཐལ་ནི་ཉེན་ཁ་ཡོདཔ་ལས་གལ་སྲིད་དེ་བཟུམ་མའི་གནས་སྟངས་ལུ་ཐུག་སྟེ་ བཅོ་ཁ་རྐྱབ་མ་ཚུགས་པར་ལུས་པ་ཅིན་ཁོང་ཆ་ཁྱབ་ལོག་སྟེ་ར་ལས་པའི་ལམ་ལུ་བཙུགས་ནི་གི་ཐབས་ལུ་གཞི་བཙུགས་འབད་དེ་འདུག། ཏེ་དང་པ་ར་འབྲུག་བདེ་སྐྱིད་སྤེལ་ཁང་འདི་ས་གནས་ག་ཏེ་ལུ་ཆགས་ཏེ་ཡོདཔ་ཨིན་ན་དང་ནམ་གཞི་བཙུགས་འབད་དེ་ཡོདཔ་ཨིན་ན་གི་སྐོར་ལས་ཁ་གསལ་སྦེ་མདོ་ཆེན་འཇིགས་མེད་འཕྲིན་ལས་ཀྱིས་བཤད་མི་ནང་། ལགས་སོ་ལགས། ད་ནཱ་ཨ་ནི་འབྲུག་བདེ་སྐྱིད་སྤེལ་ཁང་འདི་ཏེ་གཞི་བཙུགས་ཀྱི་ལོ་རྒྱུས་ཅིག་ཞུ་དོ་ཅིག་འབད་བ་ཅིན་ད་ང་ནཱ་ལུ་ང་བཅས་ར་ག་ར་གིས་མཁྱེན་དགོཔ་འདི་ཁག་ཆེ། འབྲུག་རྒྱལ་ཁབ་ནང་ལུ་ཆང་དང་སྨྱོ་རྫས་དང་འབྲེལ་བའི་གི་སྨན་བཅོས་དང་ཀུན་སྤྱོད་ཀྱི་ལྟེ་བ་འདི་འབྲུག་རྒྱལ་ཁབ་ནང་ལུ་ནམ་གཞི་བཙུགས་འབད་ཡི་ཟེར་བ་ཅིན་2009ལུ་གཞི་བཙུགས་འབད་ཡི་ལགས། ད་2009ལུ་གཞི་བཙུགས་འབད་མི་འདི་འབྲུག་ན་གཞོན་གོང་འཕེལ་མ་དངུལ་གྱི་ཏེ་རོགས་དབུ་ཁྲིད་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གི་བཀའ་རྒྱ་དང་འཁྲིལ་ཏེ་གིས་འབད་ཞིནམ་ལས་ཏེ་གཞི་བཙུགས་འབད་འབདཝ་ཨིན། དེ་སྒང་གཞི་བཙུགས་འབད་བའི་སྐབས་སུ་ལུ་ཏེ་གཞི་བཙུགས་ངོ་མ་ངོ་མ་འདི་ཏེ་ང་བཅས་ཡར་ཐིམ་ཕུག་གསར་པའི་ཐང་ལུ་སྦེ་གཞི་བཙུགས་འབད་ཡི་ལགས། 2009ལུ་ཕོ་སྐྱེས་ཀྱི་དོན་ལུ་སྦེ་གཞི་བཙུགས་འབད་ཡི། དེ་ལས་ཕོ་སྐྱེས་ཀྱི་དོན་ལུ་གཞི་བཙུགས་འབད་ཡི་ས་ལྟ་མ་ཏེ་དེ་ནང་ལུ་ཨམ་སྲུ་ཚུ་ཡང་འོང་ནི་འགོ་བཙུགས་འབད་འབདཝ་ལས་དེ་ལས་ཨམ་སྲུ་གི་སྤེལ་ཁང་ཅིག་དགོ་པས་ཟེར་དེ་ལས་ཏེ་2010ལུ་ཏེ་ཨམ་སྲུ་གི་སྤེལ་ཁང་འདི་གཞི་བཙུགས་འབད། ཏེ་ཨ་ནི་སྒང་སྤེལ་ཁང་འགོ་དང་པ་འདི་ཏེ་ཡར་ཐིམ་ཕུག་གསར་པའི་ཐང་སྦེ་འབད་ཡི་ཟེར་ཞུ་དོ་ལགས། ཏེ་ཐིམ་ཕུག་གསར་པའི་ཐང་སྦེ་འབད་བའི་སྐབས་སུ་ལུ་ཏེ་ཁྱིམ་འདི་རོགས་ཁྱིམ་གྱི་ཁང་གླ་སྤྲོད་ཞིནམ་ལས་རོགས་ཀྱི་ཁྱིམ་ནང་ལུ་སྦེ་ཏེ་དེ་སྦེ་གཞི་བཙུགས་འབད་འབདཝ་འབད་ནི་གིས་ཏེ་ང་བཅས་མ་དངུལ་འདི་ཏེ་དེ་ནང་ལུ་གཞུང་མིན་ལས་སྡེ་ཅིག་འབད་འབདཝ་ལས་ཕར་ཚུར་ལས་མ་དངུལ་གྲོགས་རམ་ཚུད་ཚུད་ས་འབད་དགོ་ནི་དེ་གིས་སྦེ་ཏེ་ལཱ་ཁག་རྐྱབ་སུ་ཅིག་སྦེ་ཤུལ་ལས་ང་བཅས་ར་གི་འཆར་གཞི་11པའི་ནང་ལུ་ཏེ་ནཱ་གསོ་བའི་ལྷན་ཁག་ལུ་ཡང་ཞུ། གསོ་བའི་ལྷན་ཁག་ལས་འབད་ཞིནམ་ལས་ཏེ་མར་རྒྱ་གར་གཞུང་གི་གྲོགས་རམ་ནང་ལུ་སྦེ་ཏེ་ནཱ་གི་འབྲུག་བདེ་སྐྱིད་སྤེལ་ཁང་འདི་ཏེ་འཆར་གཞི་11པའི་ནང་ལུ་ལཱ་ཚུ་འགོ་བཙུགས་འབད་འབད་འབད་ཏེ་ཡར་ལས་ནཱ་ལུ་ནཱ་གི་2017ལུ་ཏེ་ནཱ་གི་ག་ར་ལཱ་ཚུ་ག་ར་ཁྱིམ་རྐྱབ་ནི་ཆ་ཁྱབ་ཚུ་ག་ར་མཇུག་བསྡུ་འབད་འབད་ཏེ་ཡར་ལས་གསར་པའི་ཐང་ལས་སྦེ་ཏེ་ནཱ་སྤོ་བཞུགས་འབད་འབདཝ་ཨིན་ཟེར། ད་ནཱ་ལྷོད་དེ་གིས་ལོ་བདུན་དེ་ཅིག་ཡར་སོ་ཡི་ཟེར་ཞུ་དོ། ས་གནས་ཚ་ལུ་ནང་ལུ་ཆགས་ཏེ་ཡོད་པའི་འབྲུག་བདེ་སྐྱིད་སྤེལ་ཁང་འདི་མཐའ་འཁོར་ཤིང་དང་ནགས་ཀྱིས་བསྐོར། ནང་ན་མི་སྐད་ཁྱི་སྐད་ག་ནི་ཡང་མེད་པར་ག་ནི་བ་ཉམས་དགའ་ཏོག་ཏོ་སྦེ་ཆགས་ཏེ་འདུག། ཉམས་དགའ་མི་དགའ་གི་གནས་སྟངས་འདི་ལུ་བལྟ་བ་ཅིན་འདི་ནང་ཆང་དང་སྨྱོ་རྫས་ལུ་ཤུགས་ཐེབས་མི་ཚུ་བཅོ་ཁ་རྐྱབ་སའི་ས་ཁོངས་ཨིན་ཟེར་སླབ་ནི་ལུ་བདེན་རྫུན་རེ་ཚུགས་པ་ཡང་ལཱ་ཁག་འདུག་ཟེར་ཞུ་ནི། ཨིན་རུང་དེ་སྦེ་གནས་སྟངས་ཉམས་དགའ་ཏོག་ཏོ་སྦེ་ཡོད་མི་འདི་འབྲུག་བདེ་སྐྱིད་སྤེལ་ཁང་འདིའི་མིག་ལྟོས་དང་དམིགས་ཡུལ་ར་བཟང་པོའི་རྟགས་མཚན་ཅིག་ཨིནམ་ལས་སྤེལ་ཁང་འདི་གཞི་བཙུགས་འབད་དགོ་པའི་དམིགས་ཡུལ་དང་དམིགས་གཏད་ཀྱི་སྐོར་ལས་ད་རུང་མདོ་ཆེན་གྱིས་བཤད་ནི་འདུག། དེ་ལས་ད་འབྲུག་བདེ་སྐྱིད་སྤེལ་ཁང་ཟེར་མ་གཞི་ད་ལྟོ་མིང་འདི་འབྲུག་བདེ་སྐྱིད་སྤེལ་ཁང་ཟེར་ཞུ་དོ་ཡོད། ཏེ་ཧེ་མ་ཡར་གསར་པའི་ཐང་ལུ་ད་ཅི་ཞུ་དོ་བཟུམ་སྦེ་ཧེ་མ་གསར་པའི་ཐང་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཕྲང་ཕྲང་ས་ཨིང་སྐད་ནང་བཟུམ་ཅིག་འབད་བ་ཅིན་ Drug Treatment Center ཟེར་བཟོ་སྟེ་ཡོད་ལགས། སྨྱོ་རྫས་དང་དེ་ཚུ་གི་སྨན་བཅོས་དང་ཀུན་སྤྱོད་ལྟེ་བ་ཟེར་ཕྲང་ཕྲང་ས་བཙུགས་ཏེ་ཨ་ནི་སྦེ་མིང་བཏགས་པའི་སྒང་ལས་ད་ང་མི་གཞན་འདི་ཏེ་ཕར་བཞག་ཁོང་ར་ཆང་དང་སྨྱོ་རྫས་ནང་ཤུགས་ཐེབས་མི་ཆ་ཁྱབ་ཚུ་གིས་ཁོང་གི་ཁ་ལས་མི་ཐོན་མས་ལགས། ཏེ་ང་ཨ་ནི་ནང་ཡོད་ཟེར་ང་སྨན་བཅོས་དང་ཀུན་སྤྱོད་ལྟེ་བ་ནང་ཡོད་ཟེར་ཁོང་གིས་སླབ་ར་མི་ཧུམ་མས་ལགས། ད་ནཱ་ལྷོད་པའི་སྒང་ལས་དེ་ང་བཅས་ར་ནཱ་རྒྱལ་ཡུམ་ཨ་ཞེ་ཚེ་རིང་དཔལ་མོ་དབང་ཕྱུག་གིས་ཏེ་བཀའ་སློབ་དང་འཁྲིལ་ཞིནམ་ལས་ཏེ་ནཱ་གི་མིང་འདི་ཏེ་འབྲུག་བདེ་སྐྱིད་སྤེལ་ཁང་ཟེར་བཏགས་མི་འདི་ར་དེ་ཨིན། ཏེ་སྤེལ་ཁང་ཟེར་བཏགས་པའི་སྒང་ལས་འབདན་ཏེ་ད་ནཱ་ཡོད་མི་ཁོང་ན་གཞོན་ཨིན་རུང་འདྲ་རྒས་ཤོས་ཨིན་རུང་འདྲ་ཁོང་ནཱ་སྤེལ་ཁང་ནང་ཡོད་སྨ་རེ་ཟེར་ཨ་ནཱ་རོགས་སླབ་ཆོག་ཆོག་སྦེ་སྡོདཔ་མས་ལགས། གཞི་བཙུགས་འབད་དགོ་པའི་ངོ་མ་འདི་ད་མ་གཞི་ད་དེ་གི་ད་ཅི་ང་ཞུ་དོ་བཟུམ་སྦེ་2009ལུ་འགོ་བཙུགས་བཙུགསཔ་ཨིན། དེ་འབདཝ་ད་དེ་གི་2009གི་ཧེ་མ་ང་བཅས་2005དེ་ཅིག་ཁར་ལུ་བཞི་དང་ལྔ་ལུ་འབྲུག་ན་གཞོན་གོང་འཕེལ་མ་དངུལ་གྱིས་སྦེ་ལས་འགུལ་ཅིག་ང་བཅས་གྲོགས་རམ་འབད་དོ་ཡོད་ལགས། ལས་འགུལ་ཅིག་གྲོགས་རམ་འབད་བའི་སྐབས་སུ་ལས་འགུལ་འདི་རོགས་གཞི་བཙུགས་འབད་མི་ཁོང་ན་གཞོན་གཉིས་ཆ་གཞི་བཙུགས་འབད། ལས་འགུལ་འདི་མིང་འདི་ཧོཔ་ཟེར་སླབ་སྦེ་སྦེ་ང་བཅས་ར་རྫོང་ཁ་ནང་འབད་བ་ཅིན་རེ་བ་ཟེར། ཏེ་ཨ་ནི་ཅིག་གཞི་བཙུགས་འབད། གཞི་བཙུགས་འབད་བའི་སྐབས་སུ་ལུ་ཁོང་ན་གཞོན་ཚུ་གིས་གཉིསཔ་འདི་གིས་ཁོང་མར་རྒྱ་གར་དར་ཇི་ལིང་ལུ་འགྱོ་ཞིནམ་ལས་ཁོང་ར་མར་སྨན་བཅོས་ནང་ལུ་བཅའ་མར་གཏོགས་ལོག་ནཱ་ལྷོད་ཞིནམ་ལས་གཞི་བཙུགས་འབད་འབདཝ་མས། ཁོང་ལུ་ཤེས་ཡོན་དང་དེ་ཚུ་གི་ནང་ཡོད་ག་ཟེར་བ་ཅིན་མིན་འདུག། དེ་ལས་དེ་ནང་ལུ་ཏེ་སློབ་སྟོན་པ་སོ་སོ་སོ་ཡོད་ག་ཟེར་བ་ཅིན་མེད་པས་འབདཝ་ལས་ཏེ་ཨ་ནི་ལས་རིམ་འདི་ལེགས་ཤོམ་ཅིག་འགྱོ་མ་བཏུབ། ད་ལས་རིམ་འདི་འགྱོ་མ་བཏུབ་པའི་སྒང་ལས་དེ་ལས་ཏེ་ཞག་དང་གིས་ཟེར་བ་ཅིན་འབྲུག་རྒྱལ་ཁབ་ནང་ལུ་ཆང་གི་སྟབས་མ་བདེཝ་མང་ཤོས་ཅིག་ཐོན། ན་གཞོན་སྨྱོ་རྫས་ནང་ལུ་ཤུགས་ཐོན་མི་མང་ཤོས་ཅིག་ཐོན། ཏེ་སྨྱོ་རྫས་ཀྱི་དཀའ་ངལ་དང་ཆང་གི་དཀའ་ངལ་འདི་མང་སུ་མང་སུ་འབྲུག་རྒྱལ་ཁབ་ནང་ཐོན་པའི་སྒང་ལས་དེ་ལས་ཏེ་ནཱ་འབྲུག་བདེ་སྐྱིད་སྤེལ་ཁང་བཟུམ་ཅིག་འདི་ཏེ་ད་གཞི་བཙུགས་མ་འབད་བར་ཐབས་ར་མེདཔ་ལོག་སོ་ཡི་ལགས། མ་གཞི་འདི་འབྲུག་རྒྱལ་ཁབ་ནང་ལུ་ཏེ་ད་ཨ་ནི་བཟུམ་གྱི་སྤེལ་ཁང་འདི་དགོ་པས་མིན་ནུག་ཟེར་མནོཝ་མས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ནཱ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ཏེ་གཞི་བཞག་པའི་གི་རྒྱལ་ཁབ་ཅིག་འབད་འབདཝ་ལས་ཏེ་ཨ་ནི་བཟུམ་ཚུ་འདི་མེད་པ་ཅིན་ལེགས་ཤོམ་མས་ལགས། དེ་སྦེ་དེ་འབདཝ་ད་ཞག་དང་གིས་ཟེརཝ་ད་ཏེ་ལོ་གཅིག་ཁ་ཐུག་ལུ་ཏེ་སྨྱོ་རྫས་ཀྱི་སྟབས་མ་བདེཝ་ཐོན། ཆང་གི་སྟབས་མ་བདེཝ་ཐོན། དེ་ཚུ་ལུ་སྨན་བཅོས་འབད་ནི་འདི་ཏེ་སྨན་ཁང་ནང་ལུ་སྨན་བཅོས་འབད་བ་གིས་ཁོང་དྲག་མི་ཚུགས་པས་ལགས། ཏེ་ཨ་ནི་འབད་འབད་ནི་གིས་ཏེ་ང་བཅས་ཀྱི་ནཱ་འབྲུག་བདེ་སྐྱིད་སྤེལ་ཁང་བཟུམ་ཅིག་ཏེ་སྨན་བཅོས་དང་ཏེ་ཀུན་སྤྱོད་ཀྱི་སྤེལ་ཁང་ སྦེ་ཏེ་ཁག་ཆེ་ནི་འདི་གིས་སྦེ་ཏེ་རུང་ཡར་ལས་རྒྱལ་ཡུམ་གྱིས་བཀའ་སློབ་གནངམ་བཞིན་དུ་ཏེ་ནཱ་གཞི་བཙུགས་ཏེ་སྦེ་ཨིན་ཟེར་ཞུ་དོ། དཔེ་ཁང་འདི་སྒོམ་བསོད་ནམས་ཅན་གྱི་ཐུགས་ཀ་ལས་འཁྲུངས་ཡོད་པའི་ཁར་དཔེ་ཁང་འདི་ནང་ཕྱག་ཞུ་མི་ཚུ་གིས་ཡང་ལྟ་བ་འདི་ཚུ་སེམས་ཁར་བཞག་སྟེ་ཕྱག་ཞུ་ཡོད་པའི་བཟོ་ཤུལ་ཚུ་ཡང་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་འདུག། དེ་སྦེ་མི་ཚེ་ནང་ཧེ་མ་ཟས་ངན་པའི་དབང་ལུ་ཐལ་ཏེ་མི་ཚེ་དོན་མེད་འཕྲོ་བརླག་འགྱོ་སྟེ་ཡོད་རུང་ད་རེས་དཔེ་ཁང་འདི་ལུ་བརྟེན་ཁོང་རའི་མི་ཚེ་འདི་གཞན་དང་མ་འདྲ་བའི་མི་ཚེ་གསརཔ་ཅིག་ལུ་འགྱུར་ཡོད་མི་ལེ་ཤ་ཡོདཔ་ཨིན་མས། དཔྱེ་གཏམ་ལས་ཡང་ཟེའུ་བླ་མའི་གསུང་ཕྱདཔ་ཟ་ཁའི་ཆུ་ཟེར་དོ་བཟུམ་སྦེ་མི་ཚེ་ནང་ལཱ་དང་བྱ་བ་ག་ཅི་ར་འབད་རུང་ཟེར་བའི་རྐྱེན་འབྱུང་སྲིད་རུང་ཟེར་བ་འདི་དུས་གཏན་འཇགས་ཟེར་བ་སྦེ་ར་མ་བཞག་པར་ལོག་བཅོ་ཁ་རྐྱབ་དགོཔ་འདི་ག་ནི་བ་གལ་ཆེ་བས། དེ་འབདཝ་ལས་མོ་ར་ཧེ་མའི་ལཱ་ཟེར་བ་ཚུ་སྤངས་ཏེ་ལོག་མི་ཚེ་ལེགས་ཤོམ་ཅིག་བཟོ་ནིའི་དོན་ལུ་དཔེ་ཁང་འདི་གིས་ལྷན་ཐབས་སྦོམ་སྦེ་ར་བྱུང་སྟེ་ཡོད་ཟེར་ཨིན་མས། ང་ཧེ་མ་སྨྱོ་རྫས་ལོངས་སྤྱོད་སྡོད་པའི་སྐབས་སུ་འབྲུག་བདེ་སྐྱིད་དཔེ་ཁང་ནང་འགྱོ་ཡི་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཟེར་བ་ཚུ་ག་ར་སྤངས་ཏེ་ང་ར་གི་མི་ཚེ་འདི་ལེགས་ཤོམ་སྦེ་སྐྱོང་སྟེ་ཡོད་ལགས། ང་ཡར་འགྱོ་ཞིནམ་ལས་སྨྱོ་རྫས་བཀོ་བཞག་ཚུགསཔ་མ་ཚད་ང་ར་གི་འབད་བཞག་ཡང་བསྒྱུར་བཅོས་རྐྱབ་ཚུགས་ཅི་ལགས། ད་ང་ར་བཟུམ་ཅིག་འབད་བ་ཅིན་ཏེ་ང་ད་ལྟོ་ཆུང་ཀུ་ཨིན་སྨོ་ལགས། ང་གིས་ལའིཕ་གི་སྐོར་ལས་མངམ་ར་ཤེས་ཅི་ལགས། ལའིཕ་ག་དེ་སྦེ་ཧེན་ཌལ་འབད་ནི་ཨིན་ན་ག་དེམ་ཅིག་སྦེ་ཀེ་རེ་ཝིངསི་འདི་ཚུ་འོང་པ་ཅིན་ཏེ་ག་ཅི་ར་འབད་དགོཔ་ཨིན་ན་ཨ་ནི་འདི་ཚུ་ཧ་གོ་ཡི་ལགས། ང་ཡར་འགྱོ་སྦེ་ང་ང་ར་གི་སྐོར་ལས་ཧ་གོ་ཡི་ལགས། དེ་ལས་ང་ར་ལུ་ཕངས་ཚུགས་ཅི། ང་གིས་ང་བཅས་འདི་ཕརསཊ་ར་རང་ལས་འགོ་བཙུགས་དགོ་པས་པ་ལགས། ཕརསཊ་ཁྱོད་ར་ཕངས་པ་ཅིན་འདི་དེ་ལས་འབདན་སོ་སའི་ཊི་ནང་འགྱོ་མི་དེ་ལས་འདི་ནེ་ཅར་ནང་འགྱོ་མི་པ་ལགས། ང་བཅས་ཀྱིས་ཨ་ནི་འདི་མེན་ལི་ང་བཅས་ལས་སི་ཊཱཊ་འབད་དགོ་པས་ལགས། ཕརསཊ་ར་རང་རང་ལུ་མ་ཕངས་པ་ཅིན་འདི་ཕར་ལོགས་མ་མི་ལུ་ག་དེ་སྦེ་ཕངས་ཚུགས་ནི་འདུག་སྨོ་ལགས། ང་གི་བཟོ་ག་ཅི་ཨིན་ན་ལེགས་ཤོམ་ག་ཅི་ཨིན་ན་འདི་ང་གིས་ཤེས་ནུག་པ་ལགས། ང་གིས་གཡོ་བཀལ་མ་ཤེས་པས་ལགས། ཧེ་པི་ནེསི་གི་རྒྱབ་ཁར་རན་འབད་དོ་ཟེར་སླབ་སྦེ་ང་པི་ལེ་ཞར་གྱི་རྒྱབ་ཁར་རན་འབད་འབད་སྡོད་ནུག་པ་ལགས། ཡར་འགྱོ་བའི་གི་ཉིནམ་འདི་ནང་ལས་ང་གིས་ག་ཅི་ཧ་གོ་ཡི་ཟེར་སླབ་པ་ཅིན་འདི་བཟོ་ག་ཅི་ཨིན་ན་ལེགས་ཤོམ་ག་ཅི་ཨིན་ན་འདི་ང་བཅས་ཀྱིས་ཤེས་ནུག་ལགས། དེ་འབདཝ་ད་གཡོ་བཀལ་མ་ཤེས་ཞིནམ་ལས་ཡར་འགྱོ་ཞིནམ་ལས་ཊེག་ནིཀ་འདི་ཚུ་ཤེས་ཅི་ལགས་ང། དེ་ལས་ང་ང་ར་ལུ་ང་གིས་འབད་ཚུགསཔ་སླབ་མི་ཅིག་ང་གི་སེམས་ནང་ལུ་ཚུད་ཅི། མི་ཚེ་ལེགས་ཤོམ་སྦེ་ག་དེ་སྦེ་སྐྱོང་ནི་ཨིན་ན་འདི་ལམ་སྟོན་འདི་ཧ་གོ་ཡི་ལགས། ཆང་དང་སྨྱོ་རྫས་བཀོ་བཞག་དོ་ཟེར་སླབ་ཆང་དང་སྨྱོ་རྫས་རྐྱངམ་ཅིག་བཀོ་བཞག་ཚུགསཔ་མ་ཚད་ང་ང་ར་མི་ལེགས་ཤོམ་ཅིག་ནང་འགྱོ་ཚུགས་ཅི་ལགས། ང་བཀའ་དྲིན་ཆེ་ལགས། དེ་བཟུམ་སྦེ་གཞན་ཡང་མི་ཚེ་ནང་ཟས་ངན་པའི་དབང་ལུ་ཐལ་མི་ཚུ་མི་ཚེ་འདི་ལེགས་པའི་ལམ་ལུ་འགྱུར་ནིའི་དོན་ལས་ཞབས་ཏོག་ཚུ་འདྲ་མིན་སྣ་ཚོགས་སྦེ་ཕུལ་ཏེ་འདུག། མ་གཞི་དཔེ་ཁང་འདི་ཁེབ་ས་མེད་པའི་ལས་ཚོགས་ཅིག་ཨིན་རུང་འབྲུག་བདེ་སྐྱིད་དཔེ་ཁང་ནང་འོང་མི་ཚུ་གིས་འཐུས་དུམ་གྲ་རེ་སྤྲོད་དགོཔ་ཨིན་མས། ཏེ་ཞབས་ཏོག་དང་འཐུས་ཀྱི་སྐོར་ལས་མདོ་ཆེན་གྱིས་བཤད་མི་ནང་། ད་ནཱ་དཔེ་ཁང་ནང་ལུ་ལྷོད་པའི་སྐབས་སུ་ལུ་ད་ང་བཅས་ནཱ་ལུ་ད་འཛུལ་ཞུགས་ཀྱི་གོ་རིམ་འདི་ག་དེ་སྦེ་ཡོད་ཟེར་བ་ཅིན་ཏེ་ད་ཆང་ཨིན་རུང་འདྲ་སྨྱོ་རྫས་ཨིན་རུང་འདྲ་ཁོང་ཆ་ཁྱབ་ཚུ་ང་བཅས་ཀྱིས་ནཱ་བཙུགས་པའི་ཉིནམ་འདི་ནང་ལས་ག་ནི་མ་བྱིན་པར་ཆང་མ་བྱིན་པར་བཞག་སྨྱོ་རྫས་མ་བྱིན་པར་བཞག་པ་ནི་མི་འདི་ཆོད་ཡི་ལགས། ད་ཨ་ནི་ནང་ལས་ར་ཏེ་ང་བཅས་སེམས་ཁམས་ཀྱི་ནད་གཞི་སེམས་ཁམས་ཀྱི་ནད་གཞི་ཟེར་མི་ཨ་ནཱ་ཐོན་མི་ལགས། ཏེ་ཨ་ནི་འབད་འབད་ནི་འདི་གིས་ཁོང་གིས་ནཱ་འཛུལ་ཞུགས་ཀྱི་དོན་ལུ་དང་པ་ར་སྨན་ཁང་ནང་འགྱོ་དགོ་པས་ལགས། སྨན་ཁང་ནང་འགྱོ་ཞིནམ་ལས་ཡར་ལུ་ཉིནམ་10་དེ་ཅིག་གི་ཌི་ཊོགསི་ཟེར་འབད་ནི་སྦེ་སྨན་གྱི་སྨན་བྱིན་ཞིནམ་ལས་སྨན་བཅོས་འབད་ནི་ཅིག་ལགས། ཏེ་ཨ་ནི་སྨན་བཅོས་འདི་འབད་ཚརཝ་ཅིག་དེ་ལས་ཏེ་ནཱ་ལྟེ་བ་ནང་འོང་མི་ལགས། ཏེ་ནཱ་དཔེ་ཁང་ནང་བཟུམ་ཅིག་ནང་ཁོང་ར་ནཱ་འོང་འཛུལ་ཞུགས་འབད། འཛུལ་ཞུགས་འབད་བའི་སྐབས་སུ་ལུ་དེ་ལས་ཏེ་ང་བཅས་ཀྱིས་དྲི་བ་དྲིས་ལན་ཚུ་ཡང་འབད། དྲི་བ་དྲིས་ལན་དང་འཁྲིལ་ཞིནམ་ལས་དེ་ལས་ཏེ་ང་བཅས་ར་ནཱ་ལྷོད་པའི་སྐབས་སུ་ལུ་ཁོང་གིས་སྨན་དང་དེ་ཚུ་ག་ཅི་ཟ་དོ་བ་དེ་ང་བཅས་ར་ནཱ་དཔེ་ཁང་ནང་ལུ་སྨན་པ་ཅིག་ཡོད། དེ་སྨན་ག་ར་མོ་ལུ་རྩིས་སྤྲོད། དེ་ལས་འབད་སྨན་པ་འདི་ལུ་རྩིས་སྤྲོད་ཚརཝ་ཅིག་དེ་ལས་ཡར་ཞག་ཉལ་སའི་ས་གོ་འདི་ནང་ལུ་དེ་ལས་ཏེ་ཐོ་བཀོད་འབད། དེ་ལས་འབད་ཁོང་མི་རེ་རེ་ལུ་ང་བཅས་སློབ་སྟོན་པ་རེ་རེ། ད་མ་གཞི་སློབ་སྟོན་པ་རེ་རེ་མི་རེ་རེ་སྦེ་ཨིན་ན་ཟེར་བ་ཅིན་འདི་མེན། དེ་འབདཝ་ད་སློབ་སྟོན་པ་གཅིག་དེ་ལས་ཏེ་མི་གཅིག་གི་དོན་ལུ་སྦེ་ཏེ་མིང་སྤྲོད་དགོཔ་འདི་ཁག་ཆེ་ལགས། དེ་ལས་ཏེ་དེ་ནངས་པ་གནངས་ཚེ་ཟེར་འོང་ལས་ཁོང་ཡར་སྨན་བཅོས་འདི་འགོ་བཙུགས་པའི་སྒང་ལས་སློབ་སྟོན་འབད་ནི་གི་འགོ་བཙུགས་པའི་སྒང་ལས་དེ་ལས་ཏེ་ཁོང་ལུ་སློབ་སྟོན་པ་གཅིག་ཁོང་ར་གི་པར་སོ་ནཱལ་ཀའུན་སི་ལར་ཟེར་གཅིག་འདི་འོང་ལགས། ཏེ་ཨ་ནི་ཁག་ཆེ་ནི་འདི་གིས་སྦེ་ཏེ་དེ་འབད་དགོཔ་ཁག་ཆེ། དེ་ལས་ལོ་གཅིག་ཁ་ཐུག་ལུ་བརྟེན་ཏེ་ང་བཅས་དངུལ་ཕོགས་ནཱ་གི་འཐུས་ཅིག་ད་འཐུས་འདི་ཨ་ནི་སྦེ་ཨིན་ལགས། འཐུས་འདི་ང་བཅས་ར་ནཱ་ས་གོ་གི་ད་དཔེར་ན་ལུ་ཁྱིམ་དང་དེ་ཚུ་གི་ཏེ་ཁང་གླ་བཟུམ་ཅིག་སྦེ་དེ་ལས་ནཱ་དཔེ་ཁང་ནང་ལུ་ལཱ་འབད་མི་ཆ་ཁྱབ་ཚུ་གི་ག་ར་གི་ཏེ་ཁོང་ཚུ་གི་ཟླ་རིམ་བཞིན་དུ་གི་དངུལ་ཕོགས་སྤྲོད་དགོཔ་ད་ལུ་དེ་གི་དངུལ་ཕོགས་ཀྱི་རྩིས་ཅིག་རྐྱབ། དེ་ལས་ང་བཅས་ཁོང་ར་གི་བཟའ་འཐུང་ནཱ་སྡོད་པའི་སྐབས་སུ་ལུ་དེ་ཚུ་གི་ག་ར་འཐུས་སྦེ་འགོ་བཙུགས་དཔ་འདྲཝ་ཅིག་འབད་བ་ཅིན་བསྡོམས་ཏེ་གི་ཏི་རུ་80000་ཟླ་རིམ་བཞིན་དུ་མི་རེ་རེ་གུ་ཕོགཔ་མས་ལགས། ཏེ་དེ་འབདཝ་ད་ལུ་ད་ལྟོ་གི་འདི་ང་བཅས་མི་རེ་རེ་ཏི་རུ་20000་བཀལ་ཏེ་ཡོད། ཏེ་ཁོང་ནཱ་གཞི་བཙུགས་པའི་སྐབས་སུ་ལུ་ཁལ་རེ་སྤྲོད་དགོཔ་སྦེ་ཡོད། དེ་ལས་80000་དེ་ཅིག་ད་ལྟོ་ཡང་ཏེ་ཡར་འབྲུག་ན་གཞོན་གོང་འཕེལ་མ་དངུལ་ཡོད་ས་ཁ་ཐུག་ལས་ཏེ་ཁོང་གིས་ཡར་ལས་སྦེ་རྒྱབ་སྐྱོར་འབད་དེ་ཡོད་ལགས། དེ་ལས་ཁལ་གཅིག་འདི་གུ་ཏི་རུ་20000་འདི་གུ་ཏེ་ཏི་རུ་5000་འབད་མི་ཅིག་ཁོང་ནཱ་བློ་གཏད་མ་དངུལ་བཟུམ་ཅིག་སྦེ་སི་ཀུ་རི་ཊི་བཟུམ་ཅིག་སྦེ་ནཱ་བཞག་དགོ་ལགས། ཏེ་ཨ་ནི་འདི་ཏེ་དོ་རུང་ནཱ་བཞགཔ་ཨིན་ན་ཟེར་བ་ཅིན་མེན་ལགས། ཁོང་ནཱ་གི་ལས་རིམ་འདི་ཟླཝ་གསུམ་སྦེ་འབད་ནི་འདི་གིས་ཟླཝ་གསུམ་མཇུག་བསྡུ་ཅིག་ལོག་འགྱོ་བའི་སྐབས་སུ་ལུ་ཏེ་ཨ་ནི་ཏི་རུ་5000་འདི་ལོག་ཁོང་ར་ལུ་སྤྲོད་པས་ལགས། ད་དེ་ང་ར་གི་ཁ་ཐུག་ལས་ཟེར་རུང་ད་ནཱ་དཔེ་ཁང་གི་ཁ་ཐུག་ལས་ཏེ་རེ་ཆེ་འདི་ར་ད་ཁོང་ཏི་རུ་5000་དེ་ཅིག་ད་ནཱ་བཙུགས་ཏེ་ཡོད་སྨ་རེ། ཟླཝ་གསུམ་འདི་མ་ཚང་པ་ཅིན་ཏི་རུ་5000་འདི་མི་ཐོབ་ནི་མས་ཟེར་མནོ་ཞིནམ་ལས་ཁོང་ཚུ་ནཱ་རྩ་འགེངས་ཏེ་ཟླཝ་གསུམ་ར་ཨིན་རུང་ནཱ་རྩ་འགེངས་སྡོད་འོང་ཟེར་མནོ་བའི་གི་རེ་ཆེ་བསྐྱེད་དེ་གིས་སྦེ་ཏེ་ཨ་ནི་ཏི་རུ་5000་འདི་ཏེ་ཁོང་གུ་བཀལ་ཏེ་ཡོད། དེ་འབདཝ་ད་རོགས་ནཱ་ལས་ཚང་འགྱོ་མི་ཆ་ཁྱབ་ཚུ་ལུ་ག་ར་དེ་ཤ་ར་ར་སྤྲོད་དེ་ཡོད་ལགས། ཚང་མ་འགྱོ་མི་ཆ་ཁྱབ་བར་ན་ལས་ཐོན་འགྱོ་མི་ཆ་ཁྱབ་ཚུ་ལུ་འབད་བ་ཅིན་ཏེ་དེ་མི་ཐོབ་ལགས། ཏེ་དེ་ནཱ་དེ་ལས་ནཱ་དཔེ་ཁང་ནང་ལུ་ཡོད་ལགས། ཏེ་ཨ་ནི་འདི་ཏེ་ད་འཐུས་ཏེ་ནཱ་འཛུལ་ཞུགས་འབདཝ་ད་གིས་ནཱ་གི་ལས་རིམ་འདི་ཟླཝ་གསུམ་ཨིན་ལགས། ཉིནམ་90་གི་རྩིས་སྦེ་ཨིན། ཏེ་ཉིནམ་90་གི་རྩིས་ད་ཟླཝ་གསུམ་སྦེ་རྩིས་མི་འདི་ཏེ་རོགས་ཕྱི་རྒྱལ་ཁབ་ག་ཏེ་ར་འབད་དེ་འབད་ཞུ་རུང་ཏེ་ལས་རིམ་འདི་ཉིནམ་90་གི་སྦེ་བཟོ་སྟེ་འདུག་ལགས། ཏེ་ང་བཅས་ནཱ་གི་ལས་རིམ་འདི་གི་ཐད་ཁར་ལྷོདཔ་ད་ལུ་ཨ་ཙི་ཙི་མི་འདྲ། ད་ཕྱི་རྒྱལ་ཁབ་དང་ཆ་འབདཝ་ད་མ་གཞི་ད་རུང་ཕྱི་རྒྱལ་ཁབ་ཀྱི་ལས་རིམ་ག་ཅི་ར་འབད་དེ་འབད་ཞུ་རུང་ང་བཅས་ནཱ་ལུ་ཡོད་ལགས། ད་ཨ་ནི་ལས་རིམ་འདི་ཕྱི་རྒྱལ་ཁབ་ཀྱི་རོགས་ལས་རིམ་འདི་ག་ཅི་ཡོད་ཟེར་བ་ཅིན་Universal Treatment Curriculum ཟེར། ཏེ་ཨ་ནི་ཀ་རི་ཀུ་ལམ་འདི་ང་བཅས་ནཱ་ལུ་ཏེ་དེ་ར་གཞི་བཙུགས་འབད་དེ་ཡོད་ཟེར་ཞུ་དོ། ཨ་ནི་ཀ་རི་ཀུ་ལམ་འདི་གུ་ང་བཅས་ག་ཅི་ཡོད་ཟེར་བ་ཅིན་ང་བཅས་ར་གི་ནང་ཆོས་ཀྱི་ཁ་བསམ་པ་སེམས་བསྐྱེད་དང་དེ་ཚུ་གི་ནང་བཅོ་ཐབས་འབད་ནི་གི་དེ་ནང་ལུ་རྒྱབ་སྐྱོར་འབད་ནི་གི་དོན་ལུ་ང་བཅས་ཀྱི་ནང་ཆོས་དང་འབྲེལ་བའི་གི་དེ་ལས་གསོ་རིག་གི་ལུས་སྦྱོང་ལོ། དེ་ལས་རྩེད་རིགས་ལོ་དེ་ཚུ་ག་ར་དེ་ནང་བཙུགས་འབད་ཞིནམ་ལས་ཏེ་ང་བཅས་ནཱ་གི་སྨན་བཅོས་ཀྱི་ལས་རིམ་འདི་ག་ཅི་སླབ་དོ་ཟེར་བ་ཅིན་ང་བཅས་ཀྱིས་ཧེ་པི་ནེསི་མོ་ཌེལ་ཟེར་སླབ་སྟེ། སོ་ཨ་ནི་ཧེ་པི་ནེསི་མོ་ཌེལ་དོ་རུང་དེ་ག་ཏེ་ལས་བྱུང་ཡི་ཟེར་བ་ཅིན་ཏེ་དོ་རུང་རྒྱལ་དབང་རྒྱལ་བའི་དཔལ་བཟང་གི་ཏེ་ཀ་ཆེན་བཞི་ཀ་ཆེན་བཞི་གུ་དེ་ལས་ང་བཅས་ཨིན་ཌི་ཀེ་ཊར་དགུ་འདུག། ཨ་ནི་ཨིན་ཌི་ཀེ་ཊར་དགུ་འདི་ག་ར་ཚངམ་འབད་ཞིནམ་ལས་ཏེ་ང་བཅས་ནཱ་གི་ལས་རིམ་འདི་ཧེ་པི་ནེསི་མོ་ཌེལ་ཟེར་གཞི་བཙུགས་འབད་དེ་ཡོད་ལགས། ཏེ་ཨ་ནི་འདི་ཏེ་ལས་རིམ་འདི་ང་བཅས་ཀྱིས་ཉིནམ་90་ནང་ཀྲིག་ཀྲི་ཚངམ་སྦེ་ཨིན། ཏེ་ཉིནམ་90་ཚངམ་ཅིག་ཏེ་རོགས་ནཱ་ལས་མཇུག་བསྡུ་ཡར་འགྱོ། མཇུག་བསྡུ་སྒང་ལས་ཏེ་ཁོང་ཆ་ཁྱབ་ཚུ་མ་གཞི་འདི་ཚར་གཅིག་ནཱ་སྡོད་པའི་སྐབས་སུ་ལུ་འོང་མི་སྐབས་སུ་ལུ་མི་འདི་ཏེ་ཆང་ཤུགས་ཐལ་ཐལ་ཡོད་མ་ཅིག་ཤ་ཡང་སྣ་ཟུག་ས་ཅིག་སྦེ་ཤ་ཧུ་མ་ས་ཅིག་སྦེ་འོང་མི་ལགས། ཉིནམ་90་ཚང་སྦེ་ནཱ་ལས་འགྱོ་སྒང་ལས་པ་མི་ཕོ་རྒྱས་ཨིན་རུང་འདྲ་ཨམ་སྲུ་ཨིན་རུང་འདྲ་ག་ར་རྡོག་རིལ་སྦེ་འགྱོ་ནི་ཨིན་ཟེར་ཞུ་དོ། ང་བཅས་ར་ག་ར་འབད་རུང་དལ་བ་བརྒྱད་དང་འབྱོར་པ་བཅུ་ཚང་བའི་མི་ལུས་རིན་ཆེན་འདི་ཐོབ་པ་གིས་མ་ཚད་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་བྱིན་གྱིས་བརླབས་གནང་ཡོད་པའི་ཁར་ཆོས་ལྡན་གྱི་རྒྱལ་ཁབ་ནང་བྱང་ཆུབ་སེམས་དཔའི་རྣམ་འདྲེན་མི་དབང་ཆོས་རྒྱལ་རིན་པོ་ཆེ་རྣམས་ཀྱི་འབངས་ལུ་སྐྱེས་ཏེ་སྐམ་ཕ་ཁ་བྱང་ཉིམ་ཚུ་ཁ་སོགས་ཆུ་སྨད་གཞུང་གུ་ཉ་མེ་ཕོ་སྐྱེས་ཏེ་དགའ་བཞིན་སྤྲོ་བཞིན་སྡོད་ནི་ཐོབ་པའི་དུས་སྐབས་ལུ་ཟས་ངན་ཆང་དང་སྨྱོ་རྫས་ལུ་ལོངས་སྤྱོད་དེ་མི་ཚེ་དོན་མེད་འཕྲོ་བརླག་བཏང་ནི་དེ་རྩ་ལས་ར་མ་རུངམ་ཅིག་ཨིན་མས། ཨིན་རུང་རྐྱེན་ངན་པ་ཚུ་ལས་བརྟེན་ཟས་ངན་ཚུ་ལུ་སེམས་ལང་ཤོར་ཐལ་སོང་རུང་ཟས་བ་དེ་ཚུ་ཟས་བ་སྦེ་ར་མ་བཞག་པར་བཅོ་ཁ་རྐྱབ་དགོཔ་གལ་ཆེ་བས་ཟེར་ཞུ་ནི། དེ་འབདཝ་ལས་མི་ཚེ་བཅོ་ཁ་རྐྱབ་སྟེ་འགྱུར་བ་འོང་ནི་གི་དོན་ལས་རང་གི་ཕམ་སྤུན་ཆ་དང་ད་ལྟོ་ཚང་དེ་ལས་ཁྱིམ་ཚང་དང་རེ་ག་ར་འབད་རུང་ཟས་ངན་ལོངས་སྤྱོད་ནི་ལུ་ལང་ཤོར་ཐལ་ཏེ་ཡོད་པ་ཅིན་འབྲུག་བདེ་སྐྱིད་སྤེལ་ཁང་ནང་བསྐྱལ་ཏེ་ཞབས་ཏོག་ཚུ་ལེན་ཞིནམ་ལས་རང་གི་མི་ཚེ་གསརཔ་ཅིག་སྦེ་འགོ་བཙུགས་ནི་དེ་ཐུགས་ལས་ཡལ་མ་སོང་ཟེར་ཞུ་ནི། ལགས་ཏེ་མི་ཚེ་འགྱུར་བ་གི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ད་གཅིག་ཁར་ལུ་ཏེ་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་ནོར་བུ་བཟང་མོ་གིས་ལས་རིམ་གསན་མི་ཡོངས་ལུ་བཀའ་དྲིན་ཆེ། ལགས་སོ་ལགས། ད་ལྟོ་གི་སྙན་ཆ་འདི་དང་གཅིག་ཁར་ཏེ་འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་གིས་ཏེ་མི་ཚེ་འགྱུར་བ་གི་ལས་རིམ་འདི་ཡང་ཏེ་དེམ་ཅིག་སྦེ་ཉན་གསན་ཚརཝ་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་གིས་ཏེ་བདེ་སྐྱིད་གཉིས་དང་ལྡན་པའི་གི་རྒྱལ་ཁབ་ཟེར་ཏེ་མིང་འབད་རུང་ཡང་དེ་སྦེ་བཏགས་ཏེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ཏེ་ད་རེས་ཀྱི་མི་ཚེ་འགྱུར་བའི་གི་ལས་རིམ་ནང་ལུ་འབད་བ་ཅིན་ཏེ་བདེ་སྐྱིད་སྤེལ་ཁང་ཟེར་འདི་ནང་ལུ་ཏེ་འདི་ནང་ལས་ཐོབ་པའི་གི་ཞབས་ཏོག་དང་ཏེ་ཞབས་ཏོག་འབད་བ་ཅིན་ཏེ་ང་བཅས་ར་ད་ཆང་དང་སྨྱོ་རྫས་ལུ་ཤུགས་ཐེབས་མི་ཏེ་དེ་བཟུམ་སྦེ་ར་ཏེ་རང་གི་མི་ཚེ་ནང་ལུ་སྟབས་མ་བདེཝ་དང་ང་བཅས་ར་གི་མི་ཚེ་ནང་ལུ་ཏེ་སྟབས་མ་བདེཝ་ཐེབས་མི་ཅིག་འདི་ཏེ་ང་བཅས་ར་གི་ཏེ་ཟས་ངན་འདི་ཚུ་ལག་ལེན་འཐབ་དེ་བཟུམ་སྦེ་ར་ཏེ་ཆང་དང་སྨྱོ་རྫས་འདི་ཚུ་ལུ་ཤུགས་ཐེབས་འབདཝ་ད་ལུ་ཏེ་དེ་ལས་བརྟེན་ཏེ་གི་སྦེ་རང་གི་མི་ཚེ་ནང་ལུ་ཏེ་སྟབས་མ་བདེཝ་འདི་ཚུ་དེ་སྦེ་ཐོནམ་ཨིན་པས་ཟེར་ཞུ་ནི་ཨིན་ལགས། དེ་འབདཝ་ལས་ཏེ་དེ་བཟུམ་མའི་གི་དཀའ་ངལ་དང་སྟབས་མ་བདེཝ་འདི་ཚུ་བྱུང་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་བདེ་སྐྱིད་སྤེལ་ཁང་གིས་འབད་ཞིནམ་ད་ལུ་ཏེ་རང་གི་མི་ཚེ་གསརཔ་ཅིག་བཟོ་ཚུགས་པའི་གི་ཏེ་ཐབས་ཇུས་དང་ཐབས་ལམ་འདི་ཚུ་མ་བཏུབ་བཏུབ་སྦེ་བསྟན་ཏེ་གི་སྦེ་དེ་སྦེ་ཞབས་ཏོག་ཞུཝ་ཨིན་པས་ཟེར་ཞུ་ནི་ཨིན་ལགས། དེ་འབདཝ་ལས་ཏེ་དེ་བཟུམ་མའི་གི་ཞབས་ཏོག་ཚུ་ལེན་ཐབས་དང་སྤྱོད་ཐབས་ལུ་ཏེ་རང་གི་ཏེ་བདེ་སྐྱིད་སྤེལ་ཁང་ནང་ལུ་བྱོན་ཏེ་གི་སྦེ་ཏེ་ཞབས་ཏོག་འདི་ཚུ་ལེན་དགོཔ་གལ་ཆེ་ནི་ཨིན་པས་ཟེར་ཞུ་ནི་ཨིན་ལགས། དེ་ཡང་ད་ཞབས་ཏོག་ལེན་དགོཔ་ཟེརཝ་ད་ལུ་དེ་ནང་ལུ་ད་རང་གལ་སྲིད་ཀྱི་ཏེ་ཆང་དང་སྨྱོ་རྫས་ལུ་ཤུགས་ཐེབས་ཏེ་གི་སྦེ་ཡོདཔ་འབད་བ་ཅིན་ཏེ་འདི་ཚུ་གིས་རང་གི་འདི་ཚུ་རང་གིས་ལེགས་ཤོམ་སྦེ་གཟིགས་ཞིནམ་ད་ལུ་ཏེ་དེ་ནང་ལས་ཕར་ཡོད་པའི་གི་ཞབས་ཏོག་འདི་ཚུ་ཏེ་རང་གིས་སྤྱོད་ཚུགས་པ་ཅིན་ཁེ་ཕན་སྦོམ་སྦེ་ར་འབྱུང་ནི་ཨིན་པས་ཟེར་ཞུ་ནི་ཨིན་ལགས། དེ་འབདཝ་ལས་ཏེ་ག་ར་གིས་དེ་གི་སྐོར་ལས་ཏེ་ལེགས་ཤོམ་སྦེ་ར་གསན་གསནམ་འོང་མནོ་བའི་གི་རེ་བ་སྦོམ་སྦེ་བསྐྱེད་དོ་ཟེར་ཞུ་ནི། ད་འདི་དང་གཅིག་ཁར་ཏེ་ད་རེས་ཀྱི་རྒྱང་བསྒྲགས་སྤྲོ་བ་གི་ལས་རིམ་ནང་ལུ་འབད་བ་ཅིན་ཏེ་དབང་པོ་སྐྱོན་ཅན་གྱི་ཏེ་མཉེན་ཆས་ཞིབ་འཚོལ་ལྟེ་བ་གཞི་བཙུགས་འབད་མི་ཏེ་འཇིགས་མེད་རྣམ་རྒྱལ་དང་གཅིག་ཁར་ཏེ་དྲི་བ་དྲིས་ལན་གྱི་ལས་རིམ་ཅིག་གོ་རིམ་སྒྲིག་སྟེ་གི་སྦེ་ཏེ་དངོས་ཟིན་སྦེ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་འོང་ཟེར་ཞུ་ནི་ཨིན་ལགས། ཏེ་ལས་རིམ་འདི་ཡང་ཏེ་མ་པ་ད་ག་ར་གིས་མ་མཁྱེན་མེད་ཟེར་ཞུ་ནི་ཨིན་ལགས། ཕྱི་རུ་གི་ཆུ་ཚོད་3དང་སྐར་མ་30ལས་འགོ་བཙུགས་ཏེ་གི་སྦེ་ཕྱི་རུ་གི་ཆུ་ཚོད་4དང་སྐར་མ་30ཚུན་གྱི་ཏེ་རིང་ལུ་དངོས་ཟིན་སྦེ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་འོང་ཟེར་ཞུ་ནི་ཨིན་ལགས། དེ་འབདཝ་ལས་ཏེ་ད་རེས་ཀྱི་ཏེ་རྒྱང་བསྒྲགས་སྤྲོ་བ་གི་ལས་རིམ་ནང་ལུ་འབད་བ་ཅིན་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་དབང་པོ་སྐྱོན་ཅན་གྱི་ཏེ་མཉེན་ཆས་ཞིབ་འཚོལ་ལྟེ་བ་ཏེ་གཞི་བཙུགས་འབད་མི་འཇིགས་མེད་རྣམ་རྒྱལ་དང་གཅིག་ཁར་དངོས་ཟིན་གྱི་ཐོག་ལས་འབད་ཞིནམ་ད་ལུ་དྲི་བ་དྲིས་ལན་གྱི་ལས་རིམ་འདི་ཏེ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་འོང་། ཨིན་རུང་ཏེ་ལས་རིམ་འདི་རྒྱང་བསྒྲགས་ཞུ་རན་པ་ལུ་དུས་ཡུན་དུམ་གྲ་ཅིག་འདུག། དེ་འབདཝ་ལས་ཏེ་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་གིས་ཐུགས་སྤྲོ་བའི་གླུ་གཞས་འདི་ཚུ་རིམ་པ་སྦེ་ཉན་གསན་ཚུགས་ཟེར་ཞུ་ནི་ཨིན་ལགས། ཐུགས་སྤྲོ་བའི་གླུ་གཞས་འདི་ཚུ་གི་གྲས་ལས་ཏེ་ད་ལྟོ་གི་ནང་ལུ་འབད་བ་ཅིན་ད་རེས་ཀྱི་ཏེ་རྒྱང་བསྒྲགས་སྤྲོ་བ་གི་མགྱོནམ་སྦེ་བྱོན་མི་ཏེ་འཇིགས་མེད་རྣམ་རྒྱལ་གྱིས་སྦེ་འཐེན་ཏེ་ཡོད་མི་གི་གླུ་གཞས་སྨན་ལྗོངས་ཆོས་ལྡན་འབྲུག་གི་ཞིང་ཁམས་ན་ཟེར་མི་འདི་ཨིན་པས་ཟེར་ཞུ་ནི། ཐུགས་སྤྲོ་བའི་སྒོ་ལས་ཉན་གསན་གནང་ཟེར་ཞུ་དོ། དྲང་པོ་ང་གིས་རྩ་ ལས་སྒྲུབ་ར་མ་ཚུགས། འཆི་བ་མི་རྟག་འདི་ནུག། བརྟན་པ་གང་ཡང་མིན་འདུག། དགའ་སྤྲོ་འཕེལ་བའི་དུས་ཚེ་འཇའ་ཚོན་བཟུམ་ཡང་མ་ཤར། འཇའ་ཚོན་བཟུམ་ཡང་མ་ཤར། ལགས་སྐུ་གཟུགས་བཟང་པོ་ལགས། ད་ང་བཅས་ཏེ་རེས་གཟའ་ཕུརཔ་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ཨ་རྟག་ར་རྒྱང་བསྒྲགས་ཞུ་ས་ཡོད་པའི་གི་ཏེ་རྒྱང་བསྒྲགས་སྤྲོ་བ་གི་ལས་རིམ་འདི་ཕུལ་ནི་གི་འགོ་བཙུགས་པས་ཟེར་ཞུ་ནི། འདི་དང་གཅིག་ཁར་ཏེ་ལས་རིམ་གསན་བཞུགས་མི་ག་ར་ལུ་ལགས་ལས་རིམ་ཕུལ་མི་བདེ་སྐྱིད་ཆོས་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི། ད་ང་བཅས་ད་རིས་ཀྱི་ཏེ་རྒྱང་བསྒྲགས་སྤྲོ་བ་གི་སྔོན་གསན་ལས་རིམ་ནང་ལུ་ད་མགྱོནམ་ག་བྱོན་ཏེ་ཡོད་གོ་ཟེར་ཞུ་བ་ཅིན་ཏེ་མ་པ་ད་རིས་མི་ངོམ་ད་སྐུ་མགྲོན་མགྱོནམ་འདི་ལགས་ཏེ་ད་རིས་ཏོག་པ་ཏེ་ཚར་གཉིས་མགྱོནམ་སྦེ་བྱོན་དོ་ཟེར་ཞུ་ནི་ལགས། ཏེ་འདི་ག་མགྱོནམ་འགོ་དང་པ་སྦེ་ཏེ་ནཱ་ལས་རིམ་ནང་བྱོནམ་ད་ལུ་ཏེ་ཁོ་རའི་ཁ་ཐུག་ལས་ཏེ་རེ་བ་ལེ་ཤ་ཡོད་མི་འདི་ཚུ་ལགས་ད་འགྲུབ་སྟེ་སྦེ་ད་ཨ་ནི་གི་ལས་འགུལ་འདི་ཚུ་ཏེ་ལེགས་ཤོམ་འགྱོ་དོ་ཡོད་པའི་གི་སྐོར་ལས་ཏེ་ད་རིས་ཀྱི་ད་ལས་རིམ་ལེའུ་གཉིས་པ་ཟེར་ཞུ་དགོ་པས་ལགས། ད་ལེའུ་གཉིས་པ་གི་ནང་ལུ་ཏེ་ཁོ་ར་གི་དམིགས་ཡུལ་འདི་ཚུ་འགྲུབ་སྟེ་སྦེ་ད་ཨ་ནི་འདི་ཚུ་ག་དེ་སྦེ་འགྱོ་དོ་ག་ཨ་ནི་སྐོར་ལས་ཏེ་ལོ་རྒྱུས་ཅིག་སླབ་པ་ཞབས་ཁྲ་ཅིག་ཁར་འཐེན་ཏེ་སྦེ་ཏེ་ནཱ་ལས་མར་ལས་རིམ་འདི་ཚུ་ལགས་སྤྲོ་བ་ཆེ་ཏོག་ཏོ་སྦེ་དུས་ཡུན་ཆུ་ཚོད་1གི་རིང་ལུ་ཏེ་རྒྱང་བསྒྲགས་སྤྲོ་བ་གི་ལས་རིམ་འདི་ལགས་སྤྲོ་བ་ཆེ་ཏོག་ཏོ་སྦེ་ཏེ་ནཱ་ལས་མར་ཕུལ་འོང་ཟེར་ཞུ་ནི། ད་འདི་ཚུ་གི་ཧེ་མ་ཏེ་ད་རིས་ནཱ་བྱོན་མི་གི་ད་ད་རིས་ཏོག་པ་ཏེ་ཚར་གཉིས་མགྱོནམ་སྦེ་བྱོན་དོ་ཟེར་ཞུ་ནི་ལགས། ཏེ་དབང་པོ་སྐྱོན་ཅན་གྱི་ཏེ་མཉེན་ཆས་ཀྱི་ལྟེ་བ་ཞིབ་འཚོལ་དགོངསམ་མ་ཁྲེལ། དབང་པོ་སྐྱོན་ཅན་གྱི་ཏེ་མཉེན་ཆས་ཀྱི་ཞིབ་འཚོལ་ལྟེ་བ་ལགས་ཏེ་གཞི་བཙུགས་འབད་མི་ཏེ་འཇིགས་མེད་རྣམ་རྒྱལ་ལགས་ད་ད་རིས་ནཱ་ལས་རིམ་ནང་ལུ་ཏེ་ཚར་གཉིས་མགྱོནམ་སྦེ་ཞུ་ཡི་ཟེར་ཞུ་དོ་ལགས། ཏེ་འདི་དང་གཅིག་ཁར་ཏེ་འཇིགས་མེད་རྣམ་རྒྱལ་ལུ་ད་རུང་ཚར་གཅིག་ལགས་ཏེ་མགྱོནམ་སྦེ་ཏེ་ནཱ་ཨ་ནེ་སྦེ་ཏེ་ཚར་གཅིག་ད་རུང་ཚར་གཅིག་འོང་དགོ་པས་ཟེར་ཏེ་མགྱོནམ་སྦེ་ཞུ་ཅི་རུང་འཇིགས་མེད་ཀྱི་ཁ་ཐུག་ལས་ཏེ་འདི་ནང་ལུ་ད་འཚེར་བ་ལོ་ཨ་ནི་ཚུ་ག་ནི་ཡང་མེད་པར་འབད་ཞིནམ་ལས་ད་གོ་སྐབས་གནང་བ་གིས་ར་ཏེ་གནམ་མེད་ས་མེད་ཁོ་རའི་ཁ་ཐུག་ལས་ཏེ་བཀའ་དྲིན་ཆེ་ཟེར་དེ་བཟུམ་སྦེ་མནོ་བསམ་བཏང་སྟེ་གིས་ཏེ་ལས་རིམ་ནང་ལུ་བྱོན་གནང་མི་འདི་ལུ་དུས་ཚོད་བཏོན་ཏེ་གིས་བྱོན་གནང་མི་འདི་ལུ་སེམས་ཀྱི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་འཇིགས་མེད་རྣམ་རྒྱལ་ལུ་ཡང་གནམ་མེད་ས་མེད་སེམས་ཀྱི་གཏིང་ལས་ར་ཏེ་བཀའ་དྲིན་ཆེ། ནཱ་གི་ངོ་སྤྲོད་བཟུམ་ཅིག་སྦེ་ཏེ་ལས་རིམ་འདི་འགོ་མ་བཙུགས་པའི་ཧེ་མ་ཏེ་གླུ་གཞས་ཁག་གཉིས་དེ་ཅིག་འཇིགས་མེད་རྣམ་རྒྱལ་གྱིས་འཐེན་ཏེ་ཡོད་པའི་གི་གླུ་གཞས་ཁག་གཉིས་དེ་ཅིག་ཕུལ་ག་འཇིགས་མེད་རྣམ་རྒྱལ་དུམ་གྲ་ཅིག་འཁྲུལ་ཡི་སྨོ་འཇིགས་མེད། ལགས་བཀའ་དྲིན་ཆེ་ལགས། ཏེ་འཇིགས་མེད་རྣམ་རྒྱལ་དང་གཅིག་ཁར་ད་ཁོ་ར་གི་ངོ་སྤྲོད་འདི་ཚུ་ཏེ་མ་ཞུ་གི་ཧེ་མ་ཏེ་ད་རིས་ལས་རིམ་ནང་ལུ་ཏེ་འགོ་དང་པ་ཏེ་འཇིགས་མེད་རྣམ་རྒྱལ་གྱི་ཆ་རོགས་སྦེ་ད་ཆ་རོགས་ཟེར་ཞུ་རུང་འདྲ་ཏེ་ཁོ་ར་གི་སློབ་ཕྲུག་ཟེར་འབད་རུང་ཞུ་རུང་འདྲ། དེ་ལས་ཁོ་ར་གི་ཕར་ཞིབ་འཚོལ་ལྟེ་བ་ནང་ལས་ཏེ་མཐར་འཁྱོལ་ཏེ་གིས་ཏེ་འོང་མི་གི་ད་སློབ་དཔོན་ཟེར་ཞུ་དགོ་པས་ལགས། སློབ་དཔོན་ཟེར་ཞུ་རུང་འདྲ། ཏེ་ད་རིས་ནཱ་མགྱོནམ་སྦེ་བྱོན་མི་ཏེ་ཕུན་ཚོགས་དབང་འདུས་ད་རིས་ནཱ་ལས་རིམ་ནང་ལུ་འགོ་དང་པ་ཨིན་ཟེར་ཞུ་ནི། ཏེ་ཕུན་ཚོགས་དབང་འདུས་ལུ་ཡང་ཏེ་ལས་རིམ་ནང་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ཕུན་ཚོགས་དབང་འདུས་གནམ་མེད་ས་མེད་སེམས་དགའ་ཡི། ཏེ་རྒྱང་མཐོང་ནང་འདི་ཁར་ཚར་གཅིག་འོང་ཡི་ཟེར་ལོ་རྒྱུས་མས། ཁོ་ར་ཁ་ཐུག་ལས་ད་འོ་དེ་གི་གི་ཅ་ར་བཏང་ཡི། བཏུབ་ག་ལགས། ཁྲ་ལམ་ལམ་ཅ་ར་བཏང་ཡི། ལས་རིམ་ནང་འོང་མི་གི་མནོ་བསམ་ཅིག་བཏང་ཡི་ལགས། ཏེ་ད་རིས་ནཱ་རྒྱང་བསྒྲགས་ནང་ལུ་ཏེ་ད་རིས་ནཝ་ཚཝ་ག་ནི་ཡང་མེདཔ་སྦེ་ལེགས་ཤོམ་སྦེ་སྤྱོད་ཕྱེ་ཚུགས་མི་འདི་ལུ་ཏེ་ཕུན་ཚོགས་གནམ་མེད་ས་མེད་སེམས་དགའ་ཡི། བཏུབ་ག་ལགས། ད་འདི་དང་གཅིག་ཁར་ཏེ་དང་པ་ར་ད་ནཱ་ལས་མར་ཏེ་ལས་རིམ་འདི་འགོ་མ་བཙུགས་པའི་ཧེ་མ་ཏེ་འཇིགས་མེད་ཀྱི་ཁ་ཐུག་ལས་ངོ་སྤྲོད་ཆུང་ཀུ་ཅིག་ཕུལ་ཏེ་སྦེ་ཏེ་ཁོ་རའི་ཁ་ཐུག་ལས་ད་རིས་ལས་རིམ་འདི་མ་འདྲཝ་ཅིག་སྦེ་ཏེ་ནཱ་ལས་མར་འགོ་བཙུགས་ནི་ཟེར་མས། ད་འཇིགས་མེད་ཀྱི་ཁ་ཐུག་ལས་དང་པ་ར་ཏེ་ངོ་སྤྲོད་ཅིག་དང་གཅིག་ཁར་སྦེ་ད་ནཱ་ལས་མར་ལས་རིམ་འདི་འགོ་བཙུགས་གེ་ལགས་འཇིགས་མེད་ལགས། ལགས་བཀའ་དྲིན་ཆེ་ཞུ་ནི་ཨིན་ལགས། ད་བདུན་ཕྲག་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ད་ནཱ་འོ་བདེ་སྐྱིད་ཆོས་སྒྲོན་གྱི་གོ་རིམ་གྱི་ཐོག་ལུ་སྦེ་ཏེ་ད་ལས་རིམ་སྒྲིག་སྟེ་ཕུལ་ཏེ་ཡོད་མི་གི་ནང་ལུ་ཏེ་ང་ར་བཟུམ་ཅིག་འབད་དེ་གིས་འབད་རུང་ཏེ་ད་རེས་ཀྱི་ལས་རིམ་གྱི་ནང་ལུ་སྐུ་མགྲོན་སྦེ་ཏེ་ཡང་བསྐྱར་འབོ་གནང་མི་འདི་ལུ་ཏེ་འོ་བདེ་སྐྱིད་ཆོས་སྒྲོན་ལུ་ཏེ་ད་སེམས་དང་པའི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་ད་རེས་ཀྱི་ཏེ་ལས་རིམ་གྱི་ནང་ལུ་ཏེ་ང་ར་གི་ཁ་ཐུག་ལས་ཏེ་དམིགས་བསལ་གྱི་ཏེ་མགུར་མ་གི་ཆོས་དབྱངས་ཅིག་ཕུལ་ཏེ་གིས་སྦེ་ཏེ་ད་རེས་ཀྱི་ལས་རིམ་འདི་འགོ་བཙུགས་ནི་གི་ ཏེ་ད་གནང་བ་དེ་སྦེ་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་འཇིགས་མེད། ནཱ་གིས་ད་ང་བཅས་ཀྱི་རྒྱང་བསྒྲགས་སྤྲོ་བ་གི་ལས་རིམ་འདི་འགོ་བཙུགསཔ་ད་ལུ་ཏེ་ནཱ་གིས་དང་པ་ར་ད་མགུར་མ་ད་ཕུལ་ཐོག་ལས་སྦེ་ཏེ་འགོ་བཙུགས་ཨིན་མི་ནང་ལས་ད་ཁྱོད་ར་གིས་ད་ད་རིས་ནངས་པ་ད་ཁྱོད་ར་གིས་ད་ཧེ་མ་འབད་བ་ཅིན་ཏེ་སྙན་ཆའི་སྦྱོང་བརྡར་སྤེལ་ཁང་འདི་སྤེལ་ཁང་སྦེ་སྡོད་དེ་འདི་ནཱ་ཞིབ་འཚོལ་ལྟེ་བ་ལུ་ཏེ་འགྱུར་བཅོས་འབད་དེ་ཡར་དང་མར་ཏེ་འུ་ཇེ་འཐབ་པའི་གི་ཏེ་ལཱ་ག་དྲག་སྦེ་སྡོད་པའི་གི་སྐབས་ལུ་ད་ད་རིས་ཧ་ཏོ་མ་སྦེ་ནཱ་ལས་རིམ་ནང་ལུ་བྱོན། ཁྱོད་ར་ཁ་ཐུག་ལས་མགུར་མ་ཅིག་ཕུལ་འབདཝ་ད་ལུ་ད་ང་བཅས་འདི་ཏེ་སེམས་ཁ་ལུ་གནམ་མེད་ས་མེད་ཞི་བདེ་ཅིག་ར་བྱུང་ཡི་ལགས། མ་འདྲཝ་ཅིག་ར་བྱུང་ཡི། ཏེ་འཇིགས་མེད་ཁྱོད་ར་ག་དེ་སྦེ་བྱུང་ཡི་ཟེར་མནོཝ་སྨོ་ལགས། ལགས་བཀའ་དྲིན་ཆེ་ཞུ་ནི་སྦེ་ལགས། ད་ད་རིས་ཏེ་ནཱ་འུ་སྡེ་གི་ཆོས་སྡེ་གི་ཏེ་ད་མགྱོནམ་སྦེ་དམིགས་བསལ་གྱི་ད་རིས་ཀྱི་རྩིཝ་ད་ལུ་ཏེ་ད་ཐེངས་གཉིས་པ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཐུགས་ཀྱི་བརྩེ་བ་གཟིགས་ཏེ་གིས་སྦེ་ཏེ་སྐྱོན་ཅན་གྱི་མི་རྣམས་འདི་ཚུ་ཏེ་ད་གོ་སྐབས་འདྲ་མཉམ་སྦེ་གནང་མི་འདི་ལུ་ཏེ་དགའ་བ་སྦོམ་སྦེ་བྱུང་བ་གིས་མ་ཚད་ཏེ་ཧེ་མ་འབད་བ་ཅིན་ཏེ་ངེ་གི་ནཱ་མགྱོནམ་སྦེ་འབདཝ་ད་ལུ་ངེ་གི་གཙུག་སྡེ་འདི་སྤེལ་ཁང་ཅིག་སྦེ་སྡོད་ཡི་ཟེར་ཞུ་དོ་སྦེ་ཨིན་ལགས། ཏེ་ད་རེས་སོངམ་ད་ལུ་ཏེ་ལས་སྒོ་འདི་ཚུ་ག་ར་འཆར་གཞི་འདི་ཚུ་ལེགས་ཤོམ་སྦེ་གྲུབ་སྟེ་མཐར་འཁྱོལ་འགྱོ་མི་ཆ་ཁྱབ་ཡང་ལེགས་སྦེ་སྦེ་འགྱོ་ནི་གི་གོ་སྐབས་ཆུང་ཀུ་ཅིག་བཟོ་ཚུགས་ཨིན་མི་གི་ནང་ལས་ཏེ་ད་རེས་སྙན་ཆ་གི་ཏེ་སྤེལ་ཁང་ལྟེ་བ་འདི་ ད་རེས་སོངམ་ད་ལུ་ཏེ་ད་དམིགས་བསལ་གྱི་ཞིབ་འཚོལ་ལྟེ་བ་ཅིག་ལུ་འགྱུར་སྦེ་ཏེ་ང་ར་ལཱ་འབད་ནི་གི་གོ་སྐབས་འདི་ཚུ་ཏེ་མུ་མཐུད་དེ་གི་སྦེ་འབད་ག་ཡོད་སྦེ་འབད་ནི་དེ་གིས་ཏེ་ད་རེས་ནཱ་ལས་མར་ལུ་མགུར་མ་ཕུལ་དགོ་པའི་གི་དམིགས་ཡུལ་འདི་ཡང་ཏེ་ང་ར་གི་མར་ཡིག་ཚང་ལྟེ་བ་གི་ནང་ལུ་ཏེ་ལྷམོ་དབྱངས་ཅན་མ་གི་སྐུ་འདྲ་ཅིག་ཡོད་པས་ལགས། དེ་ལུ་ཏེ་ད་དུས་རྒྱུན་དུ་ང་ར་གསོལཝ་བཏབ་སྨོན་ལམ་ཞུ་སྦེ་དེ་སྦེ་ཏེ་དེ་གི་དངོས་གྲུབ་ཀྱིས་སྦེ་ལཱ་དང་བྱ་བ་ག་ཅི་ར་འབད་དེ་གི་འབད་རུང་ཏེ་དཀའ་ཚེགས་ག་ནི་ཡང་མེད་པར་ཞུན་དག་ཏོག་ཏོ་ང་ར་གིས་བསམ་བཞིན་དུ་འགྱོ་ཚུགས་མི་འདི་ཏེ་ལྷམོ་དབྱངས་ཅན་མ་གི་ཏེ་ད་ཐུགས་སྨོན་ལས་བརྟེན་ཏེ་ཨིན་ཟེར་མནོ། ཏེ་ད་རེས་ཀྱི་ལས་རིམ་གྱི་ནང་ལུ་མཆོད་པར་བརྗོད་པ་ཅིག་ཏེ་མོ་ལུ་མགུར་དབྱངས་ཕུལ་ཏེ་གི་སྦེ་ཏེ་འགོ་བཙུགས་ནི་གི་གོ་སྐབས་བཟངམོ་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ཏེ་ནཱ་གིས་ད་ལྷ་མོ་དབྱངས་ཅན་མ་ལུ་ཏེ་མགུར་མ་ད་བསྟོད་གླུ་དེ་སྦེ་ཕུལཝ་ད་གཅིག་ཁར་ལུ་ལྷ་མོ་དབྱངས་ཅན་མ་གི་བྱིན་རླབས་དེ་ཏེ་ང་བཅས་ལུ་ཡང་བབས་བཅུག་ཟེར་བའི་གི་ཏེ་ང་བཅས་སྨོན་ལམ་དེ་སྦེ་ར་ཏེ་བཏབ་དོ་ཟེར་ཞུ་དོ་ལགས་འཇིགས་མེད་ལགས། ཏེ་འཇིགས་མེད་ཀྱིས་ད་ལྟོ་ཞུ་དོ་བཟུམ་འབད་བ་ཅིན་ད་ཁོ་གིས་ཧེ་མ་ཏེ་སྙན་ཆ་གི་ཏེ་སྦྱོང་བརྡར་སྤེལ་ཁང་སྦེ་སྡོད་པའི་གི་ནང་ལུ་ད་འདི་ནང་ལུ་ཨ་ལུ་འདི་ཚུ་གིས་ཏེ་ཨིན་མི་ནང་ལས་ཏེ་ག་ར་ཉམ་ཆུང་ཏེ་དབང་པོ་ལུ་ཐོ་ཕོག་མི་གི་ཨ་ལུ་འདི་ཚུ་ཙང་ཙ་ཏེ་འདི་ནང་ལུ་ད་སྙན་ཆ་གི་སྦྱོང་བརྡར་འདི་ཚུ་ཡང་མ་བཏུབ་བཏུབ་སྦེ་འབད། འདི་ནང་ལས་རུང་ད་མཐར་འཁྱོལ་ཏེ་གི་ཏེ་རུང་སློབ་གྲྭ་དག་པ་ཅིག་ནང་ལུ་ད་སློབ་དཔོན་སྦེ་སྙན་ཆ་གི་སློབ་དཔོན་སྦེ་ཕྱག་ཞུ་སྟེ་ཡོད་སྨོ་ལགས་འཇིགས་མེད་ལགས། ཨིན་ལགས། ད་འདི་ནང་ལས་ཏེ་ཨིན་མི་ནང་ལས་ད་ད་རིས་འཕྲལ་ཁམས་ཅིག་ཁར་ལུ་ཏེ་མཐར་འཁྱོལ་མི་གི་ཏེ་སློབ་ཕྲུག་ཅིག་ད་རིས་ནཱ་ང་བཅས་དང་གཅིག་ཁར་ཡོད་ཟེར་ཞུ་དོ་ལགས། ད་སྦྱོང་བརྡར་སྤེལ་ཁང་འདི་ནང་ལས་མཐར་འཁྱོལ་སྦེ་ལོ་ངོ་གསུམ་གྱི་རིང་ལུ་ཏེ་རང་ལུགས་ཀྱི་སྙན་ཆ་གི་སྦྱོང་བརྡར་འདི་ཚུ་འབད་ཚར་སྦེ་ད་མཇུག་པ་ར་ད་སློབ་དཔོན་སྦེ་ཏེ་ད་སློབ་གྲྭ་ཅིག་ནང་ལུ་ཏེ་གནས་སོ་སྦེ་ཐོབ་ཅི་ཟེར་བའི་གི་ལོ་རྒྱུས་ཅིག་ཏེ་ད་ཅི་གོ་ཡི། ད་ཕུན་ཚོགས་ལུ་དང་པ་ར་ད་རིས་རུང་ལོ་ངོ་གསུམ་གྱི་ཏེ་སྙན་ཆ་གི་སྦྱོང་བརྡར་འདི་ལེགས་ཤོམ་སྦེ་མ་བཏུབ་བཏུབ་སྦེ་ཁྱོད་ར་ཁ་ཐུག་ལས་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་འཐུས་མ་ཤོར་བར་སྦེ་ང་ར་ལུ་དགོ་པའི་ཡོན་ཏན་འདི་འདི་ལས་བརྟེན་ཏེ་ཨིན། ང་ར་ལུ་དགོ་པའི་གི་ལྟོ་ཐོབ་ཅིག་འདི་ལས་བརྟེན་ཏེ་ཨིན་ཟེར་མནོ་བསམ་བཏང་སྟེ་གི་ཏེ་ལོ་ངོ་གསུམ་གྱི་སྙན་ཆ་གི་ཏེ་སྦྱོང་བརྡར་འདི་ལེགས་ཤོམ་སྦེ་མ་བཏུབ་བཏུབ་སྦེ་མཐར་འཁྱོལ་ནུག། ཏེ་འདི་ལུ་ང་བཅས་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་དོ་ལགས། ཏེ་འདི་གིས་ཅིག་ང་བཅས་ལུ་ད་ག་ཅི་བསླབ་བྱ་བཟུམ་ཅིག་ཏེ་བརྡ་སྤྲོད་འབདཝ་སྨོ་ཟེར་བ་ཅིན་འབད་མ་འབད་གི་ཁྱད་པར་ཨིན། ང་གིས་འབད་ཚུགསཔ་ཟེར་གྱི་ལོ་རྒྱུས་ཅིག་དཔེ་ཅིག་ནཱ་ཕུན་ཚོགས་ཀྱིས་སྟོན་ཡི་འདུག་པ་ལགས། ད་ཕུན་ཚོགས་ཀྱིས་སློབ་རིམ་12པ་དེ་ལྷབ་ཚར་ཡི་ཟེར་གྱི་ཏེ་ལོ་རྒྱུས་ཅིག་མས། ད་ཅི་ད་སློབ་རིམ་12པ་དེ་ལྷབ་ཚར་ཁྱོད་ར་ཁ་ཐུག་ལས་འདི་ནང་ལུ་ད་ག་ཅི་འབད་ན་མ་ཤེས། འབད་དགོ་མནོ་བའི་གི་སེམས་ཅིག་མེད་སྨོ་ཤིག་ལགས། ད་གཡུས་ཁ་ལུ་ཕར་དེ་སྦེ་ར་སྡོད་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་ད་རིས་ཁྱོད་སློབ་དཔོན་གྱི་ས་གོ་ཅིག་ནང་ལུ་ལྷོད་མི་ཚུགས་སྨོ་ཤིག་ལགས་ཕུན་ཚོགས། ཨ་ནི་འབདཝ་ད་ལུ་ད་རིས་ཁྱོད་ད་སློབ་དཔོན་ཕུན་ཚོགས་ཟེར་ཞུ་དགོ་པས་སྨོ་ཤིག་ལགས། ད་སློབ་གྲྭ་ནང་འགྱོ་བའི་སྒང་ལས་སློབ་དཔོན་ཟེར་ཞུཝ་མས། ད་སློབ་དཔོན་ཟེར་བའི་སྒང་ལས་སློབ་དཔོན་གྱི་ལྟག་ལས་ག་ཡང་མེད་སྨོ་ཤིག་ལགས། གུས་ཞབས་འབད་རུང་ག་ཅི་ར་འབད་རུང་ང་བཅས་ར་སློབ་དཔོན་ཟེར་བའི་སྒང་ལས་ཏེ་གུས་ཞབས་གནམ་མེད་ས་མེད་ཐོབ་སྦོམ་སྦེ་ཡོད་པའི་གི་ཏེ་གུས་ཞབས་ཆེ་བའི་གི་ས་གོ་ཅིག་ནང་ཏེ་ནཱ་ཕུན་ཚོགས་ཀྱིས་འགན་ཁུར་ཅིག་འབག་སྟེ་ག་དེ་སྦེ་ཚོར་ཡི་གོ་ལགས། ཁྱོད་ར་གིས་ད་ལོ་ངོ་གསུམ་གྱི་ཏེ་སྦྱོང་བརྡར་འདི་འབད་ཚར་སྦེ་ད་སློབ་དཔོན་སྦེ་འགྱོ་དོ་ཟེར་ལོ་རྒྱུས་འདི་གོཝ་ད་ལུ་ག་དེ་སྦེ་ཚོར་ཡི་གོ་ལགས། ལགས། ད་དང་པ་ར་ནཱ་འབྲུག་རྒྱང་བསྒྲགས་གཉིས་པ་གིས་གཙོས་པའི་གི་འབྲུག་མི་ཡོངས་ལུ་ད་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་མ་པ་ང་ར་གི་ངོ་སྤྲོད་འདི་ད་ཅི་ད་ཨའུ་ཁྱོད་ར་གིས་ནཱ་ལས་མང་ཁ་ལུ་གསན་གནང་ཡི། ད་འདི་ད་ཅི་ག་ཏེ་ར་འབད་རུང་ཏེ་ང་ར་གི་མིང་འདི་འབད་བ་ཅིན་ཏེ་ཕུན་ཚོགས་འདི་ད་ང་རའི་གཡུས་འདི་འབད་བ་ཅིན་ཏེ་གཞལམ་སྒང་རྫོང་ཁག་ཏེ་ནང་སྐོར་རྒེད་འོག་གཡུས་ཞོལ་གླིང་ལས་ཨིན་ཟེར་ཞུ་ནི་ལགས། ད་ནཱ་ཨའུ་གི་དྲི་བ་ལུ་འགྱོ་བ་ཅིན་ད་མ་པ་ད་ལོ་གསུམ་གྱི་རིང་ལུ་ད་ཨ་ནི་བཟུམ་གྱི་སྦྱོང་བརྡར་འབད་ད་མ་པ་གོ་སྐབས་གནང་མི་འདི་སློབ་དཔོན་འཇིགས་མེད་ད་ལྟོ་ནཱ་དངོས་སུ་སྦེ་བཞུགས་ཏེ་ད་ཁོ་ར་གིས་གོ་སྐབས་གནང་ད་སློབ་དཔོན་འདི་ང་བཅས་མར་རགས་པ་ལས་འབད་འབད་ཏེ་ལོ་གསུམ་གྱི་རིང་ལུ་སྦྱོང་བརྡར་འབད་འབདཝ་ད་ལུ་ཏེ་མཐར་འཁྱོལ་ཅིག་སྦེ་འགྱོ། མཐར་འཁྱོལ་འགྱོ་བའི་གི་སྐབས་ལུ་ད་མ་པ་ཁོ་ར་གནམ་མེད་ས་མེད་འོ་བརྒྱལ་ཏེ་ཡར་དང་མར་ད་གནམ་མེད་ས་མེད་ཨ་ནི་ཡི་གུ་བཙུགས་དགོ་པའི་ཐོནམ་འབདཝ་ད་ལུ་ད་ཁོ་ར་ད་གནམ་མེད་ས་མེད་འོ་བརྒྱལ་ཡམ་ཅིག་ས་གོ་བཟོ་ཚུགས་ཚུགས་པ་ལགས། ཏེ་ཨ་ནི་ཏེ་ས་གོ་འདི་ནང་ལུ་ཐོབ་སྦེ་འབདཝ་ད་ལུ་ཏེ་ད་སེམས་ཁ་ལུ་ཚོར་སྣང་ཅིག་ག་དེ་སྦེ་བྱུང་ཡི་ཟེར་བ་ཅིན་ཏེ་མ་པ་མ་གཞི་གིས་ད་རུང་འབད་ཚུགས་མ་ཚུགས་ཀྱི་ཁྱད་པར་མེན་པར་འབད་མ་འབད་ཀྱི་ཁྱད་པར་ཨིན་ཟེར་ད་ནཱ་ཨའུ་གིས་ད་ཅི་གསུངས་གནང་སྟེ། ད་ཨ་ནི་སྦེ་འབདཝ་ད་ལུ་ད་སློབ་གྲྭ་ཁ་ལས་འགྱོ་ཚུགས་ནི་ལུ་ཏེ་ང་ར་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། ད་ཕར་སློབ་གྲྭ་ནང་ལུ་ལྷོད་ཞིནམ་ལས་ཏེ་ང་ར་གིས་ད་རིས་ཐོབ་ཐོབ་པའི་གི་ཡོན་ཏན་འདི་ཚུ་ད་ང་ར་གི་སློབ་ཕྲུག་འདི་ཚུ་ལུ་ཏེ་ལེགས་ཤོམ་སྦེ་ར་སྤེལ་ཚུགས་པའི་གི་རེ་བ་ཅིག་བསྐྱེད་དོ་ཟེར་ཞུ་ནི་ལགས། ལགས། ཏེ་འདི་དང་གཅིག་ཁར་ཁྱོད་ར་གིས་ད་མནོ་བསམ་ཅིག་ལེགས་ཤོམ་སྦེ་བཏང་སྟེ་གིས་བལྟ་བ་ཅིན་ལགས། ད་ནཱ་གི་འགན་ཁུར་ཅིག་འདི་ད་ཕར་སློབ་ཕྲུག་འདི་ཚུ་ལུ་ང་བཅས་ར་གི་མ་འོངས་ཀྱི་རྒྱལ་ཁབ་བདག་འཛིན་འབད་མི་སྨོ་ཤིག་ལགས། ན་གཞོན་འདི་སློབ་ཕྲུག་འདི་ཚུ་ལུ་སྙན་ཆ་རྐྱངམ་ཅིག་སྟོནམ་མེན་མས་པ་ཏེ་ལགས། ད་ནཱ་གི་འདི་སྙན་ཆ་ཟེརཝ་ད་ལུ་ད་རང་ལུགས་ཀྱི་སྙན་ཆ་འདི་མེན་པ་ཏེ་སྨོ་ཤིག་ལགས། རང་ལུགས་ཀྱི་སྙན་ཆ་མིང་ལས་འགོ་བཙུགས་ཏེ་གིས་སྙན་ཆ་དཀྲོག་ཐངས་ལས་འགོ་བཙུགས་ཏེ་ནཱ་གིས་སྟོན་གནང་ནི་མས། ད་ཨ་ནི་འབདཝ་ད་ལུ་ང་ར་གིས་འདི་མནོཝ་མས་ལགས། ད་ང་བཅས་རྒྱལ་ཁབ་ནང་ལུ་ད་ང་བཅས་རང་ལུགས་ཀྱི་སྙན་ཆ་འདི་ཚུ་ཏེ་མི་ཉམས་གོང་འཕེལ་སྦེ་ཏེ་བཞག་དགོ་པ་ཅིན་ལགས། རྒྱུན་སྐྱོང་འཐབ་དགོ་པ་ཅིན་འདི་གཙོ་བོ་ར་ཁག་ཆེ་ཤོས་འདི་ར་ཏེ་ནཱ་བཟུམ་གྱི་ཏེ་སྙན་ཆ་གི་སློབ་དཔོན་འདི་ཚུ་གིས་ ཏེ་ཕྱག་ལུ་ཨིན་མས་ཏེ་རག་ལས་པས་ཟེར་ཞུ་ནི། ཏེ་འདི་ལུ་ང་བཅས་ཁ་ཐུག་ལས་ད་རུང་ཚར་གཅིག་ལགས་ཏེ་བཀྲ་ཤིས་བདེ་ལེགས་ཡོད་དོ་ག་ལགས། ཕུན་ཚོགས་ལགས། བཀའ་དྲིན་ཆེ། གནམ་མེད་ས་མེད་སེམས་དགའ་ཡི། ཏེ་ཕུན་ཚོགས་ཀྱི་སྐད་ཨོ་ཏོ་ཏོ་ཡོད། ཏེ་ང་ཤེས་ཁོ་ཞབས་ཁྲ་འཐེན་ནང་ལུ་གནམ་མེད་ས་མེད་ཏེ་སྤྲོ་བ་ཡོད་པའི་མི་ངོམ་ཅིག་ར་ཨིན། ཏེ་ཕུན་ཚོགས་ཀྱི་ཁ་ཐུག་ལས་ཞབས་ཁྲ་འདི་ཚུ་ཧན་ཏོང་ཏོ་ག་དེ་སྦེ་ཐོན་པ་ག་འདི་ང་བཅས་བར་ན་སྐོམ་ལགས་ཏེ་ནཱ་ལས་མར་ལས་རིམ་འདི་ཚུ་ཞུ་ཡི་ཞོར་ཁ་ལུ་ཏེ་ཞུ་འོང་ཟེར་ཞུ་ནི། ད་ནཱ་འཇིགས་མེད་ལུ་ལགས་དྲི་བ་འདི་ལགས། ད་འཇིགས་མེད་ཀྱིས་སྦྱོང་བརྡར་སྤེལ་ཁང་ནང་ལས་ད་ལྟོ་ཚུན་ཚོད་ཏེ་ནཱ་གི་ཐོ་ཅིག་ཡོད་ག་ལགས། ནཱ་གི་སྦྱོང་བརྡར་སྤེལ་ཁང་ནང་ལས་ཨ་ལུ་ག་དེམ་ཅིག་གིས་ཏེ་སྙན་ཆ་གི་སློབ་དཔོན་སྦེ་ཏེ་ཕྱག་ཞུ་སྟེ་ཡོད་ག་ལགས་ད་ལྟོ། ལགས་སོ་ལགས། ད་མ་པ་སྤྱིར་བཏང་གི་ང་བཅས་ད་གནམ་ལོ་2011གི་ལོ་ལུ་ཏེ་ཨ་ནི་བཙུགས་ཏེ་ཏེ་གཞི་བཙུགས་འབད་བའི་གི་ནམ་དུས་ལས་ཀྱི་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ད་ལ་ལུ་ཅིག་གིས་སྙན་ཆ་ནང་ལུ་མཐར་འཁྱོལ་ཏེ་གི་སྦེ་འགྱོ། ལགས། ཏེ་ང་བཅས་ཀྱིས་བར་ན་ཀོ་ཅིག་ནང་ལས་ད་སྙན་ཆ་ནང་ལུ་མ་དང་པོ་ལས་ར་འབད་མ་ཚུགས་པའི་གི་འཐུས་མི་ཆ་ཁྱབ་ལུ་ཏེ་ང་བཅས་ར་ཧུམ་ཕུ་གི་སྦྱོང་བརྡར་ཟེར། ལགས། ཏེ་མ་སཱཇ་ཐེ་ར་པི་ཟེར་སླབ་མས་ལགས། ལགས། ཨ་ནི་འདི་ཚུ་ཡང་ཏེ་ད་ང་བཅས་ཡར་ལས་སྦེ་བརྒྱུད་དེ་གི་སྦེ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་ར་གིས་ཏེ་ད་ག་ར་གིས་ཏེ་ད་རྩིས་ཅིག་མི་གྲངས་ཅིག་ཕབ་བལྟ་འབདཝ་ད་ལུ་ཏེ་ཡོདཔ་ཅིག་30 40བར་མ་ལམ་གྱི་ནང་ན་ལུ་ཏེ་ད་ང་བཅས་ཀྱིས་འཛིན་སྐྱོང་འཐབ་སྟེ་གི་སྦེ་དེ་སྦེ་བཏང་ནུག་ཟེར་ཞུ་ནི་སྦེ་ལགས། ཏེ་ཨ་ནེམ་ཅིག་གི་ནང་ལས་སྙན་ཆ་གི་ནང་ལུ་འགྱོ་མི་འདི་ཏེ་ད་མི་ངོམ་ཏེ་ད་ཡོདཔ་ཅིག་16 15དང་16 གི་བར་ན་ལུ་ཅིག། ཏེ་ཨ་ནི་གི་ཧེ་མ་ལུ་ཏེ་ད་ང་བཅས་ཀྱི་འདི་ག་ཡར་གླང་ཆུ་ཕར་ཁ་ལུ་སྡོད་འབདཝ་ད་ལུ་ཡོདཔ་ཅིག་ཁང་མིག་ཅིག་ནང་ལུ་ར་མི་ངོམ་25དེ་ཅིག་ལགས། ཤོང་མ་ཤོངམ་ཅིག་གི་ས་གོ་ནང་ལས་མར་སྡོད། ཏེ་ཨ་ནེམ་ཅིག་གི་ནང་ལས་བཙག་འགྱོ་བའི་སྒང་ལས་ཏེ་ལ་ལུ་ཅིག་གིས་སྙན་ཆ་ནང་མཁས་པ་སྦྱང་ཚུགས་མི། ཏེ་ལ་ལུ་ཅིག་གིས་ག་དེམ་ཅིག་རྡོབ་སྒྲིལ་ཏེ་གི་འབད་རུང་ཏེ་རིག་པ་གི་སྔོན་སྦྱང་གི་རིག་པ་འདི་གིས་ར་འགྱོ་མ་བཏུབ་པའི་སྒང་ལས་ཏེ་བྱ་ཐབས་མིན་ནུག་ལགས། ཏེ་འདི་ཚུ་གི་དོན་ལས་ང་བཅས་ཀྱིས་ད་མ་སཱཇ་ཐེ་ར་པི་གི་འདི་ཚུ་ཡང་ཏེ་ད་འཛིན་སྐྱོང་འབད་མི་འདི་སོ་སོ་ཨིན། ལམ་འདི་ང་བཅས་ཀྱི་སྙན་ཆ་གི་གཙུག་སྡེ་འདི་ནང་ལས་སྦེ། ཏེ་མི་ངོམ་འདི་འགོ་ཐོག་འདི་ཏེ་ད་ཨ་ནི་སྙན་ཆ་གི་གཙུག་སྡེ་ནང་ལས་སྦེ་ཨ་ནི་སྦེ་འགྱོ་འགྱོཝ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ད་2011ལས་འགོ་བཙུགས་མི་འདི་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཡོདཔ་ཅིག་50 60གིས་མ་ཚད་པར་སྦེ་ང་བཅས་ཀྱི་ནང་ལས་བརྒྱུད་དེ་གི་སྦེ་འགྱོ་མི། ཏེ་ཨིན་མི་གི་ནང་ལས་ཡང་ཏེ་ད་ཨ་ནི་གཙུག་སྡེ་འདི་ད་ཐིམ་ཕུག་ལུ་ཨ་ནི་སྦེ་འདུག་ཟེར་ག་ལས་ཏེ་ད་ཧེ་མ་བཟུམ་ཅིག་འབད་བ་ཅིན་མར་ཁ་གླིང་མི་སེར་གླིང་ནང་ལས་ཀྱི་ངལ་རྩོལ་འབད་འོང་མི་ཕར་དང་ཚུར་ལས་ངལ་རྩོལ་འབད་དབང་པོ་ལུ་ཐོ་ཕོག་ཡོད་མི་ཆ་ཁྱབ་ཏེ་ཆ་རོགས་མང་ཡོད་ཚུ་ཅིག་འདི་ནང་ཡོད་འབད་འབད་ནི་གིས་ཏེ་འདི་ནང་ལུ་གློག་ཅིག་འགྲོ་གློག་ཅིག་བཏེག་ཏེ་ཆ་རོགས་དང་གཅིག་ཁར་འགྱོ་གེ་ཟེར་སླབ་འབད་འབད་ཏེ་དགུན་གྱི་ངལ་གསོ་འདི་ཚུ་ནང་ལས་མར་ཏེ་ང་དེ་སྦེ་ར་གོ་སྐབས་འདི་ཚུ་སྤྲོད་འབད་འབད་ད་ཨ་ནི་སྦེ་བཞག་ཅི་ཟེར་ཞུ་ནི་སྦེ་ཨིན་ལགས། ད་དུས་ཅི་གི་སོང་ད་ལུ་ཏེ་ན་ཧིང་དབྱིན་ཟླ་དང་པ་ནང་ལས་ང་བཅས་ཀྱི་སྦྱོང་བརྡར་པའི་གི་འཐུས་མི་ཆ་ཁྱབ་ཀྱིས་མཇུག་བསྡུ་དགོཔ་འདི་ཚུ་འབད་དགོཔ་བཅའ་དགོཔ་ག་ཡང་མཇུག་བསྡུ་འབད་འབད་ཏེ་སྤེལ་ཁང་གི་རིམ་པ་འདི་ཏེ་ད་སྦྱོང་བརྡར་བྱིན་ནི་གི་རིམ་པ་འདི་མཇུག་བསྡུ་ཡི་ཟེར་ཞུ་ནི་སྦེ་ཨིན་ལགས། ད་ད་ལས་ཕར་ད་ད་ལས་ཚུར་གྱི་ཏེ་ད་ལྟོ་སྙན་ཆ་གི་ཞིབ་འཚོལ་སྤེལ་ཁང་ལྟེ་བ་འདི་གི་ཏེ་འགན་ཁུར་དང་འགན་འཁྲི་ག་ཅི་འབག་ནི་སྨོ་ཟེར་བ་ཅིན་རྩ་བ་རྩ་བ་དབང་པོ་སྐྱོན་ཅན་ལུ་གོ་སྐབས་འདི་བཟོ་དགོ་པ་ཅིན་མི་སྡེ་གི་ནང་ལུ་གོ་བ་བརྡ་སྤྲོད་འདི་གནམ་མེད་ས་མེད་ཁག་ཆེཝ་སྦེ་ཡོད་ལགས། ད་ཨ་ནི་འདི་ཏེ་ང་བཅས་ཀྱི་ད་སློབ་གྲྭ་ནང་བཟུམ་ཅིག་འབད་བ་ཅིན་ང་བཅས་ད་སློབ་གྲྭ་གི་བར་ན་ལུ་མི་བཙུགས་ཏེ་གི་སྦེ་གོ་བ་བརྡ་སྤེལ་ནི་གི་འཆར་གཞི་མེན་པ་ཞིནམ་ད་ཏེ་ད་རེས་ཀྱི་ཞིབ་འཚོལ་ལྟེ་བ་འདི་གི་དམིགས་དོན་གཙོ་བོ་འདི་ར་ད་ཨ་ནི་ང་ར་ར་ཕར་འགྱོ་སྟེ་གི་སྦེ་དབང་པོ་སྐྱོན་ཅན་གྱི་གོ་བ་བརྡ་སྤྲོད་སྤེལ་ནི་ས་གནས་གཞུང་ནང་འབད་བ་ཅིན་ཏེ་ང་བཅས་ཀྱིས་ང་བཅས་ར་ར་ཕར་འགྱོ་སྦེ་སྦེ་ཏེ་རོགས་ས་གནས་གཞུང་གི་མི་དང་གཅིག་ཁར་ལུ་ཏེ་ཨ་ནི་སྦེ་གོ་བ་བརྡ་སྤྲོད་སྤེལ་ནི་གི་འཆར་གཞི་ཚུ་ཏེ་ད་སྦྱོང་བརྡར་གྱི་ལས་རིམ་འདི་ཚུ་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་དམིགས་དོན་གཙོ་བོ་འདི་ར་ཏེ་ད་དབང་པོ་སྐྱོན་ཅན་གྱི་ཏེ་ད་གཡོག་ལཱ་འབད་ནི་གི་འབད་ཚུགསཔ་ག་ཅི་འདུག་ག་འབད་མ་ཚུགསཔ་འདུག་ག་ད་ལས་ཕར་ད་ད་ལས་ཚུར་གཞུང་གིས་མཛད་པ་ཅིན་ག་ཅི་བཟུམ་ཅིག་གི་གནས་རིམ་ནང་ལས་མར་ཏེ་རྒྱབ་སྐྱོར་གནང་དགོཔ་འདུག་ག་ཏེ་འདི་ཚུ་གི་ཞིབ་འཚོལ་འབད་ཞིནམ་ལས་ཚུར་ཏེ་གོ་སྐབས་བཟོ་སའི་གི་གཙུག་སྡེ་ལྟེ་བ་ཅིག་སྦེ་ཏེ་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ཏེ་འཇིགས་མེད་ཀྱིས་མ་བཏུབ་བཏུབ་སྦེ་ད་ནཱ་གི་ཞིབ་འཚོལ་ལྟེ་བ་གི་སྐོར་ལས་མ་བཏུབ་བཏུབ་སྦེ་འདི་གི་འགན་ཁུར་གྱི་སྐོར་ལས་ལཱ་འགན་གྱི་སྐོར་མ་བཏུབ་བཏུབ་སྦེ་ཏེ་གསུངས་གནང་སྟེ་ད་འཇིགས་མེད་ཀྱིས་ཕར་ལས་ད་ལྟོ་ཚུན་ཚོད་ད་སྤེལ་ཁང་ནང་ལས་ད་ཧུམ་པོ་སྨོ་ལགས། ཏེ་ང་བཅས་ར་གི་གཟུགས་ཁ་ལུ་ཕར་ཏེ་ཧུམ་པོ་རྐྱབ་མི་གི་སྦྱོང་བརྡར་ལས་འགོ་བཙུགས་ཏེ་སྙན་ཆ་གི་སྦྱོང་བརྡར་འབད་མི་ཏེ་60ལྷགཔ་ཅིག་ལུ་ཏེ་སྦྱོང་བརྡར་མཐར་འཁྱོལ་ཏེ་ཡར་སོང་སོང་བའི་ལོ་རྒྱུས་མས། ད་འཇིགས་མེད་ཁྱོད་ར་གིས་ད་ལྟོ་ཨ་ནི་སྦེ་མནོ་བསམ་བཏང་བལྟཝ་ད་ལུ་60ཙམ་ཅིག་ཐང་ཅིག་ཨིན་ཟེར་མནོ་མི་མནོ་ཡོད་ག་ལགས། ད་རུང་ཝའེ་ད་སྙན་ཆ་ལྷབ་དགོ་མི་ལེ་ཤ་ཡོདཔ་འོང་། དེ་འབདཝ་ད་ཁོང་གིས་མ་ལྷོདཔ་འོང་སྨོ་ལགས། ལྷབ་དགོ་མནོ་རུང་ར་གོ་སྐབས་ལེན་མ་ཚུགས་འོང་ཟེར་མནོ་སྟེ་གིས་ཨ་ནི་བཟུམ་སྦེ་འོང་ལུས་ལུསཔ་འོང་ཟེར་མནོཝ་མས་ལགས། ལགས་ལགས། ད་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། ད་ཨ་ནི་བཟུམ་མའི་གི་ང་བཅས་ཀྱི་གཙུག་སྡེ་འདི་ཚུ་ཕྱག་འདི་གིས་སྦེ་ལཱ་གི་གནས་རིམ་འདི་ཚུ་འགོ་བཙུགས་ཏེ་ལཱ་འདི་ཚུ་འབད་འབད་ད་འགྱོ་བའི་སྒང་ལས་ནཱ་འུ་སྡེ་དགེ་གིས་གསུང་དོ་བཟུམ་སྦེ་སྦེ་ཏེ་མི་མང་ཆེ་བ་གིས་ད་ད་རེས་ནཱ་རིགས་དྲུག་གི་ལས་རིམ་བཟུམ་ཅིག་འབད་དེ་འབད་བ་ཅིན་ད་སྙན་གསན་ཞུ་མི་བརྒྱ་དང་སྟོང་སྦེ་སྡོད་འོང་ལགས། ད་ཨ་ནི་ག་ར་གིས་རེ་རེ་བཞིན་དུ་གིས་སྙན་གསན་ཏེ་གིས་སྦེ་ཞུ་འོང་མཁྱེན་ཏེ་གིས་སྦེ་ཞུ་འོང་པ་ལགས། ད་ཨ་ནི་འབདཝ་ད་ལུ་ལོ་གཅིག་ལས་ལོ་གཅིག་ཏེ་ད་གྱངས་ཁ་འདི་ཡར་ཡར་འཛེགས་འགྱོཝ་མས་ལགས། ཏེ་ད་རེས་ང་བཅས་ཀྱི་སྤེལ་ཁང་གི་སྦྱོང་བརྡར་བྱིན་ནི་གི་གནས་རིམ་འདི་མཇུག་བསྡུ་དགོ་མི་གི་གནད་དོན་གཙོ་བོ་འདི་ར་ཏེ་ང་བཅས་ཡར་གྱི་གི་ཏེ་ཧེ་མ་ང་གིས་ཞབས་ཏོག་ཕུལ་དོ་ལོ་ག་ར་རིན་མེད་སྟོང་པ་གི་ཞབས་ཏོག་འབད་དོ་པ་ལགས། ཏེ་སྡོད་ས་ཟ་ས་ལུ་ཏེ་ཁང་གླ་གི་རིན་པ་ལས་འགོ་བཙུགས་རིན་མེད་སྟོང་པ་སྦེ་ཕུལ་འབདཝ་ད་ལུ་ཏེ་ད་ང་བཅས་ཀྱིས་ཏེ་བློ་གཏད་མ་དངུལ་ཅིག་བཟོ་མ་ཚུགས་པར་ཏེ་ཡོད་མི་འདི་འདི་ནང་ལུ་འགྱོ་སྦེ་འབད་བའི་སྒང་ལས་ཏེ་ད་ཡུན་བརྟན་གྱི་འཛིན་སྐྱོང་གི་ནང་ལུ་དཀའ་ངལ་ཅིག་འདུག་ཟེར་མནོ་སྟེ་གིས་སྦེ་ད་ང་གིས་ཨ་ནི་རིན་མེད་སྟོང་པ་གི་ཞབས་ཏོག་ཞུ་ནི་གི་སྦྱོང་བརྡར་བྱིན་ནི་གི་གནས་རིམ་འདི་ཏེ་ན་ཧིང་ཟླ་དང་པ་ནང་ལས་མཇུག་བསྡུ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལས་ཀྱི་ཡར་ད་ཏེ་ད་ ནཱ་གིས་གསུངས་དོ་བཟུམ་སྦེ་ཏེ་ཨོ་བདེ་སྐྱིད་ཁྱོད་ར་གིས་གསུངས་དོ་བཟུམ་སྦེ་ཏེ་སྣོན་ཆ་གི་སྦྱོང་བརྡར་གྱི་ནང་ལུ་ཏེ་དགོས་མཁོ་ཆེ་མི་གི་འཐུས་མི་འདི་འདི་ར་ཡོད་ལགས། དེ་བཟུམ་མའི་གི་ཧུམ་པོ་རྐྱབ་མི་གི་དབང་པོ་སྐྱོན་ཅན་གྱིས་འབད་ཚུགས་པའི་གི་ལཱ་འབད་ནི་གི་གོ་སྐབས་ལེན་མི་གྱངས་ཁ་འདི་མང་སུ་མང་སུ་སྦེ་འགྱོ་ཡི་ག་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་ར་གིས་ན་ཧིང་ཏེ་ཡར་ལས་མཐར་འཁྱོལ་འགྱོ་མི་གི་ཁོང་ཨམ་སྲུ་བུ་ཚ་གསུམ་ཡོད་པས་ལགས། ད་ཨ་ནི་ཨིན་ཊརན་ཟེར་སླབ་མས། ཏེ་གནས་སྐབས་ཀྱི་རིག་རྩལ་སྦྱང་ས་གི། ཏེ་ཨ་ནི་ང་བཅས་མར་ཆུ་ཁ་ཆུ་ར་པ་གི་སློབ་དཔོན་དབུ་འཛིན་གྱིས་ང་བཅས་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་མི་ནང་ལུ་བཙུགས་སྦེ་བལྟཝ་ད་ལུ་ཏེ་ཁྱེད་དབང་པོ་སྐྱོན་ཅན་འདི་ཚུ་གིས་འབད་ཚུགས་པས་ཟེར་མི་གི་གསལ་སྟོན་ཅིག་ཏེ་མར་ར་པ་ནང་ལུ་སྦེ་བྱུང་ཡི་ལགས། ད་ཨ་ནི་འབདཝ་ད་ལུ་ད་ལས་ཕར་ད་ལས་ཚུར་ང་བཅས་ཀྱིས་རིན་མེད་སྟོང་པ་གི་ཞབས་ཏོག་ཨ་ནཱ་ཁང་མིག་གི་ནང་ལུ་སྦེ་བཞག་སྟེ་གིས་སྦེ་ཕུལ་ནི་མེན་པར་ཞིནམ་ད་ལུ་ཏེ་ད་ང་བཅས་མི་སེར་སྤྱིར་བཏང་དང་གཅིག་ཁར་སྤྱིར་བཏང་གི་སྦྱང་བ་འབད་མི་འདི་ཚུ་དང་གཅིག་ཁར་སླ་བསྲེ་བགོ་བཤའ་རྐྱབ་འབད་ཞིནམ་ཏེ་ཉམས་མྱོང་འདྲན་འདྲ་སྦེ་ཐོབ་ནི་གི་ཆེད་དུ་ལུ་སྦེ་ད་ང་བཅས་ཀྱིས་བཙུགས་ཏེ་གིས་ནཱ་ལུ་བཞག་སྟེ་གིས་སྦེ་ཏེ་ད་ལྟོ་གོས་ཆོས་གསུམ་འདི་ཚུ་ག་ར་འདི་ནང་ལུ་རིན་མེད་སྟོང་པ་གི་ཞབས་ཏོག་ཕུལ་འབད་བ་ཅིན་ང་བཅས་ར་མི་རང་རང་སོ་སོ་གི་ལྕོགས་གྲུབ་ཡར་འཕེལ་གྱི་ནང་ལུ་ཡང་དཀའ་ངལ་དུམ་གྲ་ཅིག་འདུག་པ་ལགས། སེལ་མི་ཉན་འགྱོཝ་མས་པ་ལགས། ཚ་གྱང་མེད་པའི་སྒོ་ལས། ད་ཨ་ནི་ད་ང་གིས་ད་ལས་ཕར་ད་ལས་ཚུར་ད་རེས་ཀྱི་ཞིབ་འཚོལ་ལྟེ་བ་འདི་གིས་འབད་ཞིནམ་ལས་རྒྱུན་ལམ་བཟོ་ནི་གི་ཨིན་ལགས། ད་སྣོན་ཆ་གི་གནས་རིམ་གྱི་ནང་ལུ་ཏེ་ད་ང་སྦྱོང་བརྡར་འབད་དགོ་པས་ཟེར་འཐུས་མི་ཐོན་འོང་པ་ཅིན་ང་བཅས་ཀྱིས་འབད་མི་ཕུལ་ལགས། ད་ང་བཅས་ཀྱིས་ལམ་ཅིག་སྟོན་ཞིནམ་ལས་ཚུར་ཏེ་ཡང་ཅིན་ཕར་ཏེ་རོགས་ཡར་རྒྱལ་གཞུང་འཆམ་དང་ཟློས་གར་སློབ་སྦྱོང་སྤེལ་ཁང་ནང་ལུ་གཞན་མི་དང་གཅིག་ཁར་མཉམ་འབྲེལ་འབད། ཏེ་དེ་མ་ཡིན་མི་གི་ཏེ་ད་སྒེར་སྡེ་གི་ཨ་ནི་སྦེ་ལྷབ་སྦྱང་འབད་ས་གི་ས་གོ་འདི་ནང་ལུ་མར་གཞན་མི་དང་གཅིག་ཁར་སླ་བསྲེ་བགོ་བཤའ་རྐྱབ་སྦེ་སྦེ་ཕུལ་ནི་གི། ཏེ་ད་རེས་ཀྱི་བཙུགས་ཏེ་འདི་གིས་ཏེ་ད་སྦྱོང་བརྡར་གྱི་ལས་རིམ་འདི་ཚུ་ཏེ་ད་མི་ཕུལ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་བཙུགས་ཏེ་འདི་གིས་ཏེ་ལམ་སྟོན་ཏེ་དེ་བཟུམ་མའི་གི་ཏེ་དབང་པོ་ལུ་ཐོ་ཕོག་མི་འདི་ཚུ་གིས་འབད་ཚུགསཔ་དང་མ་ཚུགས་པའི་གི་ཏེ་ད་སྣོན་ཆ་གི་ནང་ལུ་འབད་བ་ཅིན་ཏེ་ག་བཟུམ་ཅིག་གི་ནང་ལུ་ལྷབ་སྦྱང་འབད་དགོ་བཙུགས་ཏེ་ག་བཟུམ་ཅིག་ནང་ལུ་བཙུགས་དྲག་ནི་མས་ག། ད་ཨ་ནི་གི་ལམ་སྟོན་གྱི་ལས་རིམ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། འཇིགས་མེད་ནཱ་གིས་ཆུ་ཟེར་བ་ཉ་དམ་སྦེ་ལགས་ཧིང་སངས་ས་སྦེ་ཏེ་གསུངས་གནང་སྟེ་ཏེ་ད་ལྟོ་སྙན་གསན་ཞུ་མི་འདི་ཚུ་གི་ཁ་ཐུག་ལས་འབད་རུང་ར་ད་འཇིགས་མེད་ཀྱི་ཏེ་སྤེལ་ཁང་གི་ཁ་ཐུག་ལས་ད་འབདན་ད་ནཱ་ལས་ཕར་ཏེ་སྙན་ཆ་གི་ད་ཨིན་མི་ནང་ལས་དབང་པོ་ལུ་ཐོ་ཕོག་མི་གི་ཏེ་ཨ་ལུ་མི་ངོམ་ཏེ་སྙན་ཆ་ལྷབ་ནི་ནང་ལུ་སྤྲོ་བ་ཡོད་མི་འདི་ཚུ་གི་དོན་ལས་གོ་སྐབས་མེདཔ་འདྲས་ཟེར་ཏེ་ཐུགས་རྗེ་གནང་མ་ད་ལགས། ཏེ་གོ་སྐབས་འདི་འདུག། དེའི་དོན་ལས་ཁོང་ར་གི་ཁ་ཐུག་ལས་ཏེ་སྡེ་ཚན་ཅིག་ལགས་ཏེ་ལོགས་སུ་སྦེ་ར་སོ་སོ་སྦེ་བཏོན་ཏེ་གིས་སྦེ་ཏེ་ཨ་ནི་སྡེ་ཚན་གྱི་ཁ་ཐུག་ལས་སྦེ་ཏེ་ད་སྙན་ཆ་གི་ཏེ་སྦྱོང་བརྡར་འདི་ཚུ་ག་ཅི་ར་ཨིན་རུང་ད་ཨ་ནི་འདི་ཚུ་གིས་གནང་འོང་གསུངས་མས། ད་ནཱ་སྙན་ཆ་གི་ཏེ་སྦྱོང་བརྡར་ལེན་མི་ཏེ་ད་རེས་ནངས་པ་ཁམས་ཅིག་ཁར་ལུ་ཏེ་མཐར་འཁྱོལ་མི་གི་ད་སློབ་ཕྲུག་སློབ་དཔོན་ཕུན་ཚོགས་དབང་འདུས་ལུ་ཅིག་ཞུ་དགོ་པས་ལགས། ད་ཕུན་ཚོགས་དབང་འདུས་ཁྱོད་ར་མིའི་དབང་པོ་ལུ་ཐོ་ཕོག་མི་ཅིག་སྨོ་ལགས། ཏེ་གནམ་མེད་ས་མེད་ཏེ་སྐྱོན་སྦོམ་མེད་དེ་ར་འབད་རུང་དེ་འབད་རུང་ཁྱོད་རའི་ཁ་ཐུག་ལས་ད་མིའི་དབང་པོ་ལུ་ཐོ་ཕོག་མི་ཟེརཝ་ད་ལུ་སྙན་ཆ་གི་ནང་ལུ་ཏེ་སྦྱོང་བརྡར་ལས་ལེན་འབདཝ་ད་ལུ་སྨོ་ལགས། ད་སྙན་ཆ་ལོ་ངོ་གསུམ་གྱི་མས། ཨིན་མི་ནང་ལས་ལོ་ངོ་གསུམ་གྱི་ཏེ་སྦྱོང་བརྡར་ཨིན་མས། འདི་ནང་ལུ་ཁྱོད་ར་ཁ་ཐུག་ལས་ད་སྟབས་བདེཝ་མ་བདེཝ་སྟབས་མ་བདེཝ་མངམ་ཐོན་ཐོན་འོང་སྨོ་ལགས། ཨ་ནི་ཚུ་ག་དེ་སྦེ་ཐོན་ཡི་གོ་ལགས། ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་མ་པ་ད་ལོ་གསུམ་གྱི་རིང་ཁར་ལུ་ཏེ་སྦྱོང་བརྡར་འབད་བའི་སྐབས་སུ་ལུ་ཏེ་སྟབས་མ་བདེཝ་དང་བདེཝ་གི་ནང་ལུ་ཏེ་ལེ་ཤ་བྱུང་མས་སྨོ་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་སྟབས་མ་བདེ་གི་ཁར་ལུ་ཏེ་ང་བཅས་མ་པ་འདི་ཚུ་ཏེ་ག་ར་ནཱ་ཐིམ་ཕུག་སྦེ་འབདཝ་ད་ལུ་ཏེ་ག་ཏེ་འགྱོ་རུང་ཏེ་ང་བཅས་ད་ག་རི་ནང་འགྱོ་དགོ་སྨོ་ལགས། སྣུམ་འཁོར་ནང་འགྱོ་དགོ་པས། ཏེ་འབད་ག་ལས་འདི་ནང་གླ་ཆ་སྤྲོད་དགོ་པས། ད་ཨ་ནི་བཟུམ་གྱི་དེ་ལས་ཏེ་གཞུང་ལས་ང་བཅས་ལུ་ག་ནི་མེད་སྨོ་ལགས། ག་ར་རོགས་ཁོ་ར་གི་འཛིན་སྐྱོང་པ་ཁོ་རའི་ཁ་ཐུག་ལས་འབད་དགོ་པས། ཏེ་ང་བཅས་རེ་རེ་ལུ་ཏེ་ཁོ་གི་ཁ་ཐུག་ལས་ཏེ་ཟླཝ་རེ་ནང་ལུ་ཏེ་དངུལ་ཕོགས་རེ་སྤྲོད་དེ་ད་པ་ཅིན་ཁོ་ཡང་འཛིན་སྐྱོང་འཐབ་ནི་ནང་ལས་ཐབས་ཆག་ནི་མས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བཟུམ་གྱི་དཀའ་ངལ་ཡར་དང་མར་འགྱོ་ནི་གི་དཀའ་ངལ་ཨ་ཙི་རེ་ཐོནམ་མས། ཏེ་ཨིན་དེ་འབད་ས་ཅིག་རུང་ང་བཅས་ར་གིས་ཐབས་ལམ་སོ་སོ་ཅིག་བསྟེན། ཏེ་འཛིན་སྐྱོང་པ་ཁོ་ར་གིས་ཁོ་ར་གི་ལཱ་འདི་ར་འབད། ཏེ་ང་བཅས་ཁ་ཐུག་ལས་སོ་སོ་ཅིག་ཐབས་ལམ་ཅིག་བསྟེན་ཏེ་ལས་རིམ་ཅིག་བཟོ་སྟེ་གིས་སྦེ་ང་བཅས་རྫོང་ཁག་20་ནང་ལས་ཕར་འགྱོ། ད་ཨ་ནི་བཟུམ་གྱི་ཁོང་ནང་ལས་ད་ནཱ་ལས་སྦེ་དངུལ་ཕོགས་ཨ་ཙི་རེ་ཐོབ་མི་འདི་ཚུ་གིས་སྦེ་ང་བཅས་ནཱ་ལོག་ལྷོད། ད་ཨ་ནི་ཚུ་གིས་རང་འབད་དགོཔ་བཅའ་དགོཔ་འདི་ཚུ་འབད། ད་ཨ་ནི་ཏེ་འདི་ནང་ལས་སྦེ་འབད་དོ་ཟེར་ཞུ་ནི། ཏེ་སྟབས་བདེ་ཏོག་ག་དེ་སྦེ་འགྱོ་ཡི་ཟེར་བ་ཅིན་ད་ལོ་གསུམ་གྱི་རིང་ཁར་ལུ་ད་བཟུམ་རིན་མེད་སྟོང་པ་གི་སྦྱོང་བརྡར་འདི་ག་གིས་ཡང་སྤྲོད་སྤྲོདཔ་མེདཔ་འོང་ཟེར་མནོ་ཡི་ལགས། ཏེ་ཁོ་རའི་ཁ་ཐུག་ལས་དེ་སྦེ་སྤྲོད། ཏེ་ཨ་ནི་ལགས་སྤྲོད་པའི་གི་ཉམས་འདི་ནང་ལུ་ཏེ་ང་བཅས་ཀྱིས་བར་སྟོང་མ་སྟོང་པར་ཏེ་ང་ར་གིས་འབད་བ་ཅིན་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ར་ལྷབ་ཅི་ཟེར་མནོ་ཡི་ལགས་ཡར་ལུ། ཏེ་ད་ལྟོ་ང་གིས་སྦྱོང་བརྡར་འབད་བའི་གི་སྣོན་ཆ་རང་ལུགས་ཀྱི་སྣོན་ཆ་ཞིབ་ཆ་ར་ང་གིས་ད་མཐིལ་ཕྱིན་སྦེ་ར་མཇུག་བསྡུ་ད་ཡི་ཟེར། ཏེ་ཁོ་གིས་གནང་མི་གི་རིན་མེད་སྟོང་པ་གི་སྦྱོང་བརྡར་འདི་ཏེ་བར་དུ་ཅིག་མ་འགྱོ་ཟེར་ཏེ་ང་ར་གིས་ཏེ་དེ་སྦེ་མནོཝ་མས་ཟེར་ཞུ་ནི་ལགས། ལགས་ལགས། ཏེ་འཇིགས་མེད་ཀྱིས་ནཱ་ད་ཅི་ཕུན་ཚོགས་ནང་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་ཧེ་མ་མ་པ་དཔེ་ཆ་གཅིག་ཁར་ལྷབ་ལྷབ་ཨིན་ཟེར་བའི་གི་ལགས་ལགས་གསུངས་ ལོ་རྒྱུས་ཅིག་གོ་ཡི་སྨོ་ཕུན་ཚོགས། ལགས་ལགས། ཏེ་ད་རིས་སློབ་དཔོན་ཨིན་མས། ཁྱོད་ར་གི་ཏེ་གནམ་མེད་ས་མེད་དྲིན་ཆེ་བའི་གི་བཀའ་དྲིན་ཆེ་བའི་གི་སློབ་དཔོན་སྦེ་ཆ་བཞག་འོང་སྨོ་ཤིག་ལགས། འཇིགས་མེད་ཀྱིས། ད་འཇིགས་མེད་ཀྱིས་ད་ད་ལྟོ་ནཱ་ཕུན་ཚོགས་ཁྱོད་ར་གི་ཕར་སྤེལ་ཁང་གི་སློབ་ཕྲུག་ཅིག་མས། ད་ཁོ་གི་སྐོར་ལས་ཅིག་ལགས་ནཱ་གིས་ད་ལྟོ་ཁོ་གི་གསུང་ཐངས་འདི་ལུ་བལྟ་བ་ཅིན་ལགས་ངེ་རང་ཁྱོད་ར་ཁ་ཐུག་ལས་ཁོ་ར་གིས་ད་ལོ་ངོ་གསུམ་གྱི་སློབ་སྦྱོང་འདི་ཚུ་ལྷབ་པའི་སྐབས་ལུ་ཁོ་ར་ཁ་ཐུག་ལས་འདི་ནང་ལུ་བརྩོན་ཤུགས་འདི་ཚུ་ག་དེ་སྦེ་བསྐྱེད་ར་ཨ་ནི་སྐོར་ལས་ཅིག་གསུང་ནི་ཡོད་ག་ལགས། ཕྱག་ཞུ། ལགས་ལགས། ལགས། ལགས། དྲུག་ལུ་མི་ཅིག་ཕར་ལས་དཀྲོག་ད། ཁྱོད་ཀྱིས་སྦེ་དཀྲོག་སྦེ་ད་ང་གིས་འཐེན་གེ། ད་ང་གིས་སྦེ་ད་འབོད་སྒྲ་ཅིག་ཕུལ་གེ་སྨོ་ལགས། ལགས་ལགས། འབོད་སྒྲ་ཅིག་ཕུལ་གེ་ལགས། ད་ཕར་ལས། འབོད་སྒྲ་ག་ཅི་སྨོ་ལགས། ད་གནས་སྟངས་དང་འཁྲིལཝ་ད་ལུ་ད་ང་ནཱ་སེམས་སྐྱོ་སྦེ་འབདཝ་ད་ལུ་ད་ནཱ་ཐིམ་ཕུག་བཀོ་བཞག་དགོ་པས་འབད་ནི་དེ་གིས་ད་ངེའི་ཕ་ཡི་གངས་ར་དཀར་པོ་འདི་ཕུལ་དགོ་ནི་བཟུམ་ཅིག་ར་ཡོད་ལགས། ལགས་ལགས། ལགས། གནམ་མེད་ས་མེད་བཀའ་དྲིན་ཆེ། སློབ་དཔོན་གྱི་ཁ་ཐུག་ལས་སྙན་ཆ་འདི་དཀྲོགས། སློབ་ཕྲུག་གི་ཁ་ཐུག་ལས་ཏེ་ཞབས་ཁྲ་འདི་འཐེན་ཏོག་ཏོ་འཐེན་པའི་སྒང་ལས་གནམ་མེད་ས་མེད་མཆོག་ཏུ་གྱུར་པ་ལགས། ཧིང་སངས་ས་གནམ་མེད་ས་མེད་ལེགས་ཤོམ་འགྱོ་དོ་ལགས། ད་ལྟོ་རྒྱང་བསྒྲགས་སྤྲོ་བ་གི་ཏེ་ལས་རིམ་འདི་འདི་དང་གཅིག་ཁར་ཏེ་བརྒྱུད་འཕྲིན་བཏང་མི་ལྷོད་ཅི། བརྒྱུད་འཕྲིན་དང་གཅིག་ཁར་འབྲེལ་བ་འཐབ་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ཨོ་སྐྱིད་ལས་འབྲུག་པ་ཞུ་དོ། ནམ་དེ་སྐྱིད། བྱུང་ཞིནམ་ལས་ཨོ་སྐྱིད་ལས་ག་དེ་ཞུ་དགོ་ལགས། ཨོ་སྐྱིད་ལས་ལགས། ད་ཨོ་སྐྱིད་གནས་སྟངས་འདི་ཏེ་ད་རྒྱང་བསྒྲགས་སྤྲོ་བ་གི་ལས་རིམ་ཅིག་ཉན། རྐང་ཁྲི་འཁོར་ལོ་འདི་གུ་འབབ་ཆོས་པའི་ཆོས་ཅིག་བསྡུས་སྦེ་བསྡུས་པ་ལགས། ལགས་ལགས། ལས་རིམ་སྙན་གསན་ཞུ་དོ་ཟེར་ཡི་ལོ་རྒྱུས་མས་སྨོ་ཤ། ཨོ་སྐྱིད་ལས་ལགས། ཨིན་ཨིན་ལགས། ཏེ་དེ་སྐབས་རྒྱ་ལམ་རེ་ཅིག་གིས་སོ་མེན་ན་དོ་རུང་ཨ་ནི་དབང་པོ་ལུ་ཐོ་ཕོག་མི་ཅིག་སྦེ་ད་ཨ་ཙི་དབང་པོ་ཉམས་ར་ཉམས་སོ་དོ་ཨ་ནི་གིས། ཏེ་མང་ཤོས་འདི་བརྗེད་ནི་མེད་པར་ད་ཧེ་མ་ལས་ཏེ་ད་ཆོས་ཀྱི་ད་ལྟོ་ཐ་མ་ཧེ་མ་སློབ་དཔོན་ཀརྨ་ཆོས་སྐྱིད་དེ་ལས་དོ་རུང་ཁོང་ཧེ་མ་འདི་གི་ཧེ་མ་ཐ་མ་ཡོད་པ། ཨ་ནི་འདི་ཚུ་འབདཝ་ད་ར་ང་བཅའ་མར་གཏོགས་གཏོགས་ས་རྒྱང་བསྒྲགས་སྤྲོ་བ་ནང་སྡོད་མི་ཅིག་ཨིན་ལགས། ཏེ་ནཱ་རྒྱང་མཐོང་ནང་བཞུགས་པའི་སྒང་ར་ཨིན་ད། ཏེ་ད་ནངས་པ་མང་ཤོས་ར་གཏོགས་དོ་རྒྱ་ལམ་འདི་བརྗེད་སོ་མེན་ལགས། ལགས་ལགས། བཀའ་དྲིན་ཆེ་ལགས། ཏེ་ནམ་ར་འབད་རུང་འགོ་འདྲེན་འཐབ་འབདཝ་ད་ལུ་ནཱ་གིས་ཏེ་གྲལ་ཁར་འདི་གཏོགས་བརྒྱུད་འཕྲིན་འདི་གནང་ར་གནང་དོ། བཀའ་དྲིན་ཆེ། ད་མགྱོནམ་དང་གཅིག་ཁར་འབྲེལ་བ་འཐབ་གནང་། ཨོ་སྐྱིད་ལས་ལགས། ལགས་སོ། ད་མགྱོནམ་ཏེ་ག་ཅི་ལོ་ད་ཉམས་དགའ་བའི་ལྷོ་ཕྱོགས་འཛམ་གླིང་ཨིན་པས་སྨོ་ལགས། ཨིན་ཨིན་ལགས། ཉམས་དགའ་བའི་ལྷོ་ཕྱོགས་འཛམ་གླིང་ཨིན་ལགས། ལགས་སོ་ལགས་སོ། ཏེ་ད་སློབ་དཔོན་དང་གཅིག་ཁར་ལགས། ཏག་ཏག་ཅིག་མཇལ་ད་གེ། ལགས་ལགས། ལགས་ཇི་མི། ལགས་སྐུ་གཟུགས་བཟང་པོ། ཨོ་སྐྱིད་ལས་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་སློབ་དཔོན། ཉམས་དགའ་བའི་ལྷོ་ཕྱོགས་འཛམ་གླིང་། ཨིན་ཨིན་ལགས། སྐུ་ཁམས་བཟང་པས་ཞུ་ག་སློབ་དཔོན། ཡོད་ཡོད། ཨོ་སྐྱིད་ལས་ཏེ་ནཱ་འུ་སྡེ་སྐྱིད་ཆོས་སྒྲོན་གྱིས་ཏེ་ནཱ་གོ་སྐབས་ཅིག་འབག་ཏེ་ང་ར་གིས་ཕྱག་ཞུ་མ་ཚུགས་ཏེ་གིས་འབད་རུང་ཏེ་ཐོབ་ར་ཏེ་རྩ་ར་འགེངས་ནཱ་བཅར་ཏེ་ཡོད་ལགས། ད་སེམས་དགའ་ཡང་ད་ཏེ་ མ་པ་ཏེ་རྐངམ་འདི་ཚུ་ཏེ་ད་ཁྱི་འདི་ཚུ་འགྱོ་ཟེར་རུང་ཏེ་ད་ཨ་ཙི་སྤྱན་གྱིས་མ་གཟིགས་པར་ཨིན་པས། ཏེ་ཨིན་ས་ཅི་རུང་ཏེ་ཁྱི་འདི་ཚུ་ཡང་ཨ་ནི་སྦེ་གཟིགས་ཚུགས་པས། ད་ང་བཅས་ཏེ་མིག་ཏོ་མཐོང་སྟེ་འབད་རུང་ག་ནི་ཏེ་ཚ་ཁ་མི་ཚུགས་པས་སྨ་རེ་ལགས། ཉིནམ་གཅིག་ནང་དེ་ཕོ་གསུམ་འདི་ར་བཟའ། ཇ་ཚར་གཉིས་འཐུང་ཨ་ནི་སྦེ་ར་ཏེ་བརྗེད་མེད་པའི་ལོ་རྒྱུས་སླབ་སྦེ་ར་ལུས་སོ་མས། ཏེ་ལྷག་པར་དུ་ཁྱོད་རུང་ཏེ་ད་སྔོན་མ་གི་སྦྱོང་བརྡར་འདི་ནང་ལས་ད་ལྟོ་ག་ཅི་ན་ཅིག་གི་ཅིག་འགོ་བཙུགས་ཡི་ཟེར་སླབ་སྟེ་ཏེ་འདི་ལུ་ཡང་ཏེ་ད་ང་ར་དབང་པོ་སྐྱོན་ཅན་ཅིག་ཨིན་ལགས། ཨ་ནི་འབདཝ་ད་ཏེ་ཁྱོད་དབང་པོ་སྐྱོན་ཅན་ཟེར་ཏེ་ཅོ་ཏེ་སྦེ་ཏེ་འདི་ལུ་ཡང་བཀྲ་ཤིས་བདེ་ལེགས། ཁྱོད་ཀྱིས་ད་ལྟོ་ཚུན་ཚོད་ཨ་ལུ་འདི་ཚུ་བདག་འཛིན་འཐབ་སྦྱོང་བརྡར་མ་ཐུབ་ཐུབ་སྦེ་སྟོན་ལམ་བཟང་འདི་ར་ཏེ་གནང་མི་ཅིག་ང་གིས་ཤེས་ལགས། ཏེ་ལྷག་པར་དུ་དོ་རུང་ནཱ་ལས་ཕར་ཆོས་ཞིབ་ཟེར་གྱི་ལཱ་འདི་གནམ་མེད་ས་མེད་གོང་ལས་གོང་འཕེལ་འགྱོ་སྟེ་གིས་དོ་རུང་ཏེ་ད་གཞན་དང་གཞན་ག་ཅི་རུང་ཏེ་ན་གཞོན་མིག་གིས་མ་མཐོང་མི་འབད་རུང་འདྲ་རྐངམ་པ་མ་ཚུགས་མི་འབད་རུང་འདྲ་འདི་ཚུ་ལུ་གོ་སྐབས་ཅིག་ཁྱོད་ཀྱིས་ཞིབ་ཟེར་ཅིག་བྱིན་སྦེ་ལེགས་ཤོམ་འགྱོ་བཅུག་ཟེར་ང་ར་ཁ་ཐུག་ལས་ཁྱོད་ལུ་བཀྲ་ཤིས་བདེ་ལེགས་ཟེར། ཏེ་ཁྱོད་ཀྱིས་ག་ཅི་འབད་རུང་ད་དཔའ་མ་ཞུམ་པར་ཏེ་ད་གནམ་མེད་ས་མེད་ཨ་ནི་སྦེ་འདི་ནང་ཚུ་ལུ་ཏེ་ང་བཅས་གནམ་མེད་ས་མེད་ཏེ་སེམས་མེད་ཁྲེལ་སེམས་མེད་དགའ་ཡི་ཟེར་ཞུ་དོ་སྨ་རེ་ལགས། ལགས་སོ་ལགས་སོ། ཨོ་ཁེ་ལགས། ཏེ་ཐུགས་སྨོན་དང་བཅསཔ་དེ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ་ལགས་སོ། ཏེ་ད་ནི་ནོར་འཁྲུལ་ཅིག་བརྗོད་ནི་མེན་ན། ཁོ་ད་ཅི་ཨ་ཙི་ཅིག་གོ་སྐབས་ཅིག་ད་ཡུན་རིངམོ་ར་འདི་མི་ལེན། ཏེ་རུང་ལ་ལུ་ཏེ་ར་ཕམ་བཏང་མི་ལེ་ཤ་ཡོད་པ་ཅིན་རྩུབ་ཟ་འོང་དོ་རུང་ལགས། ལགས་སོ་ཕུན་ཚོགས་ལགས། ལགས་སྐུ་གཟུགས་བཟང་པོ་ལགས་ལགས་སྦེ། ཨོ་སྐུ་གཟུགས་བཟང་པོ་ནོར་འཁྲུལ། ཏེ་ད་ནཱ་ཏེ་ག་ཅི་ལོ་ད་ནཱ་གི་མཚན་འདི་ཕུན་ཚོགས་ཟེར་ཞུཝ་མས་སྨོ་ལགས། གསུང་བདེན་ལགས། ད་གཞལམ་སྒང་ག་ཏེ་ལས་སྨོ་ལགས། ད་གཞལམ་སྒང་ཞོལ་གླིང་ལས་ཨིན་ལགས། ཞོལ་གླིང་ལས་ལགས། ལགས་ལགས། ང་ནི་མ་ཐག་ཅིག་མ་ཏེ་འགྱོ་ཡི་པ་ག་ཅི་ལོ་གཞལམ་སྒང་མ་བུ་ལས་ཐོན་ཚུན་ཚོད་དེ་ལས་ཏེ་ཕར་འགྱོ་མ་ཚུགས། དེ་སྒང་ག་ར་ལམ་ར་མིན་འདུག་ལགས། ལགས་དང་ཕུ་གི་ལོ་རྒྱུས་ཨིན་ལགས། ད་ལྟོ་མེན་པར་སྔོན་མ་གི་ཏེ་ད་ཁྱོད་ར་གཞལམ་སྒང་ལས་མས། གནམ་མེད་ས་མེད་བཀའ་དྲིན་ཆེ། ཏེ་ཁྱོད་ར་དབང་པོ་ལུ་ཐོ་ཕོག་མི་ཅིག་འོང་ནི་མས། དེ་ཨིན་རུང་ཁྱོད་ཀྱིས་སེམས་ལུ་དཔའ་མ་ཞུམ་པར་དཔེ་ཆ་དེ་གཟིགས། དེ་ལས་འདི་སྦེ་འཇིགས་མེད་དང་གཅིག་ཁར་སྦྱོང་བརྡར་གནང་། ལྷག་པར་དུ་ཁྱོད་ལུ་སྦེ་གི་སྦྱོང་བརྡར་མཐར་འཁྱོལ་བའི་ལོ་རྒྱུས་མས། དེ་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། བཀའ་དྲིན་ཆེ། ཏེ་ནངས་པ་གནངས་ཚེ་ལས་ཁྱོད་ལུ་སྦེ་བྱོན་པའི་ཉིནམ་ལས་འགོ་བཟུང་གནམ་མེད་ས་མེད་གོང་ལས་གོང་འཕེལ་འགྱོ་བཅུག་ཟེར་ཞུ་ནི་དང་གཅིག་ཁར། ཏེ་ལྷག་པར་དུ་ད་ང་བཅས་དབང་པོ་སྐྱོན་ཅན་འབད་མི་འདི་ཚུ་ལུ་མ་པ་ད་དང་ཕུ་དང་ཕྱི་འདི་ར་ནངས་པ་འདི་དྲག་ནི་དྲག་པས། དྲག་སྟེ་འབད་ས་ཅི་རུང་མི་ནོར་རེ་མི་གཅིག་དང་བྱ་སྤུ་རེ་མི་གཅིག་ཟེར་མ་པ་ཏེ་མང་ཤོས་ཀྱིས་འབད་ཚེ་མམ་རེ་རེ་གཉིས་ཀྱི་དོ་ར་ཨ་ཙི་ཅིག་དེ་བཟུམ་དེ་བཟུམ་ར་ཡོད་ལགས། དེ་གིས་རང་གི་གཡུས་སྒོ་ནང་འབད་རུང་འདྲ་ཡ། དེ་ལས་མི་སྡེ་ནང་འབད་རུང་འདྲ་ཡ། ཨ་ཙི་ཅིག་ལྟོ་གྲུབ་ཅིག་མེད་ཞིནམ་ལས་ཕར་ཏེ་ཆ་རོགས་འབད་ནི་ཕར་བཞག་ཨ་ཙི་ཅིག་གཞན་དོན་རྣམ་སུ་ཅིག་འབད་མི་དེ་དེ་ར་ཡོད་ལགས། ཏེ་དེ་སྦེ་ག་གིས་དེ་སྦེ་འབད་མ་གནང་སྦེ་ཏེ་ད་ལོག་སྦེ་ཁྱོད་ར་ཡང་ཏེ་ལོག་སྦེ་ཆ་ཞུ་སྦེ་ཏེ་སློབ་ཕྲུག་འདི་ཚུ་གིས་ཏེ་ག་ཏེ་དྲག་ད་ཅིག་ཕར་དང་ཚུར་བྱོནམ་ད་ཏེ་ད་ཆ་རོགས་ཅིག་གཟིགས་གནང་ནི་ད་ཏེ་གུས་ཞབས་ཅིག་ཏེ་ད་ག་ཅི་ལོ་དབང་པོ་ཚང་མི་དང་འདྲན་འདྲ་ལས་ལྷགཔ་ཅིག་སྦེ་ཏེ་ནཱ་ལུ་གཟིགས་གུས་ཞབས་ཅིག་གཟིགས་འོང་ཟེར་གྱི་རེ་བ་དང་སྨོན་ལམ་ཡོད། ཏེ་ཁྱོད་ར་འོག་ལས་མར་འོག་ལས་མར་སློབ་ཕྲུག་ཏེ་རྒྱ་རྒྱ་སྦེ་ཏེ་ཁྱོད་ཀྱིས་ཏེ་མཐར་སྐྱེལ་སྦེ་བཏང་འགྱོ་བཅུག་ཟེར་གྱི་སྨོན་ལམ་དང་གཅིག་ཁར་གནམ་མེད་ས་མེད་ཏེ་ནཱ་ཉིད་དང་གཅིག་ཁར་མཇལ་ཏེ་སེམས་དགའ་ཡི། གནམ་མེད་ས་མེད་བཀའ་དྲིན་ཆེ། ང་བཅས་འབྲུག་མི་འབད་རུང་འདྲ་ཡ་ག་སེམས་ཅན་ག་ར་འབད་རུང་འབད་ས་ཅི་རུང་རང་ལུ་ག་ཅི་ལོ་ད་རོགས་ལུ་ལེགས་ཤོམ་འབད་མ་ཚུགས་བཟོ་མ་བདེཝ་ཅིག་རོགས་ཀྱི་སེམས་ལུ་ཞི་བདེ་དང་དགའ་བ་བྱིན་ཏེ་དཀའ་ཐུབ་ཏུ་བཞག་མ་ཚུགས་རུང་ཏེ་རོགས་ལུ་ཏེ་ག་ཅི་ལོ་ད་གནོད་པ་མ་བཀལཝ་ཁ་ཐུག་མ་སླབ་ཅིག་སྦེ་ཏེ་ག་འབད་ནི་འདི་ག་ར་གིས་འགན་ཁུར་ཅིག་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ། ནུབ་བདེ་སྐྱིད། ད་ཨ་ནེམ་ཅིག་སྦེ་བཞག་གེ་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ཨོ་ཁེ་ལགས། གནམ་མེད་ས་མེད་ལེགས་ཤོམ་གསུངས་གནང་སྟེ་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ལགས་ལགས། ད་འཇིགས་མེད་ལུ་ལགས་ཏེ་དྲི་བ་ཅིག་ལགས། ད་ནཱ་གིས་ཧེ་མ་སྙན་ཆ་གི་ཏེ་སྦྱོང་བརྡར་སྤེལ་ཁང་སྦེ་ཡོད་མི་འདི་ལགས། ད་ད་རེས་ཞིབ་འཚོལ་ལྟེ་བ་ལུ་ཏེ་འགྱུར་སོ་ནུག་སྨོ་ལགས། འགྱུར་ནུག་པ་ལགས། ད་ཨ་ནི་ཞིབ་འཚོལ་ལྟེ་བ་འདི་གིས་ད་ལཱ་ག་ཅི་ར་འབད་ནི་ཨིན་ན། ཏེ་ག་ཅི་ག་ཅི་ར་ཞིབ་འཚོལ་འབད་ནི་ཨིན་ན་ཅིག་ལགས། ལགས་སོ་ལགས། ད་སྤེལ་ཁང་གི་ནང་ལས་སྦེ་ཞིབ་འཚོལ་ལྟེ་བ་གུ་ལུ་འགྱུར་སྦེ་སྦེ་སྦེ་ཏེ་ད་ཡིག་ཚང་གི་ཏེ་རྟེན་འབྲེལ་ཅིག་ཡང་ང་བཅས་ར་སྐྱབས་རྗེ་དཔལ་ས་ལུ་སྤྲུལ་སྐུ་ཁོ་ར་བྱོན། ཏེ་ཡིག་ཚང་གི་བློ་གཏད་ཀྱི་མ་དངུལ་གྱི་གཏད་སོ་ཅིག་ཡང་ཏེ་ད་རིན་པོ་ཆེ་ཁོ་ར་གིས་འབོར་ཆེ་ཏོག་ཏོ་སྦེ་གནང་། དེ་གི་ཐུགས་སྨོན་འདི་དང་ད་དྲངས་ཏེ་གིས་སྦེ་ཏེ་ང་བཅས་ར་ཕར་སྦུག་ས་སྤྲུལ་སྐུ་མཁན་སྤྲུལ་རིན་པོ་ཆེ་མཆོག་གིས་ཡང་ང་ར་བཀའ་སློབ་བཟངམ་གནང་མི་གི་ཁར་ལུ་ཏེ་བློ་གཏད་ཀྱི་མ་དངུལ་གྱི་གྲོགས་རམ་འདི་ཚུ་མ་ཏོག་ཏོ་སྦེ་གནང་། ཞིབ་འཚོལ་ལྟེ་བ་འདི་ལུ་ཏེ་གྲོགས་རམ་སྦོམ་སྦེ་མཛད་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་ཞིབ་འཚོལ་ལྟེ་བ་གི་འགན་ཁུར་དང་འགན་འཁྲི་འདི་ཏེ་ད་ཧེ་མ་དང་ཕྱདཔ་ད་ལུ་ཧེ་མ་འབད་བ་ཅིན་ཏེ་ང་བཅས་རིན་མེད་སྟོང་པ་གི་ཞབས་ཏོག་ཨིན་ལགས། སྦྱོང་བརྡར་གྱི་ཏེ་འདི་ཚུ་གནས་ཡུན་ག་ར་ཚང་སྦེ་སྦེ་ཏེ་སྦྱོང་བརྡར་གྱི་རིམ་པ་འདི་མཇུག་བསྡུ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལས་ཕར་དང་ད་ལས་ཚུར་ཏེ་ད་རེས་ཀྱི་གཙུག་སྡེ་འདི་གིས་ཏེ་སྦྱོང་བརྡར་གྱི་ལས་རིམ་འདི་ཚུ་འགོ་འདྲེན་མི་འཐབ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ད་རེས་ཀྱི་ཞིབ་འཚོལ་ལྟེ་བ་གི་ཁ་ཐུག་ལས་ཏེ་ད་ཡིག་ཚང་གི་མིང་འདི་དབང་པོ་སྐྱོན་ཅན་གྱི་མཉེན་ཆས་ཀྱི་ཞིབ་འཚོལ་ལྟེ་བ་ཟེར་ལགས། ད་འདི་གི་འགན་ཁུར་དང་འགན་འཁྲི་ག་ཅི་འབད་ནི་སྨོ་ཟེར་བ་ཅིན་ང་ད་ཅི་གོང་ལུ་ཞུ་དོ་བཟུམ་སྦེ་སྦེ་ཏེ་གཙོ་བོ་ར་དབང་པོ་སྐྱོན་ཅན་གྱི་མི་སྡེ་གི་ནང་ལུ་ཏེ་མི་ངོམ་གཞན་མི་གི་ཏེ་དབང་པོ་ལུ་ཐོ་ཕོག་མི་ཅིག་ལུ་ཏེ་ང་གིས་གོ་སྐབས་ཅིག་བྱིན་དགོ་པས་ཟེར་བ་ཅིན་ཁོ་གི་ལྕོགས་གྲུབ་དང་འདི་ཚུ་ག་དེ་སྦེ་ཡོད་ག་མཁྱེན་དགོ་པས་པ་ལགས། ལགས་ལགས། ད་ཨ་ནི་འདི་ཚུ་མཐོང་ནི་གི་དོན་དག་ལས་ག་ཅི་ཁག་ཆེ་ཟེར་བ་ཅིན་ཏེ་ད་མི་སྡེ་གི་ནང་ལུ་གོ་བ་བརྡ་སྤྲོད་ནི་འདི་ལགས་ཏེ་གནམ་མེད་ས་མེད་ཁག་ཆེཝ་སྦེ་ཡར་སོང་པས་ལགས། ད་ཨ་ནི་ད་རེས་ཀྱི་གཙུག་སྡེ་ལྟེ་བ་འདི་གི་འགན་ཁུར་དང་འགན་འཁྲི་ངོ་མ་འདི་ ཏེ་གནམ་མེད་ས་མེད་ནོར་བུ་བཟུམ་ཅིག་སྦེ་འགྱོ་སོ་ཡི་ལགས། ཏེ་ང་ཞ་ཡང་ཏེ་གནམ་མེད་ས་མེད་ཀྱི་ལེབ་ཊོབ་ནང་བསྡམས་སྦེ་སྦེ་ཏེ་ཡིག་ཚང་ནང་འབད་རུང་ཁོ་ཡང་ཐོག་ཁར་སྦེ་བཙུགས་བཞག་དོ་ལགས། ལགས་ལགས། ང་བཅས་ལྟ་ནི་གོ་སྐབས་ཡོད་ག་ལགས། ཏེ་ང་སྤྱན་འབུལ་ཕུལ་ནི་སྦེ་སྡོད་ཡི་ལགས། ཏེ་ད་རེས་ཀྱི་ཡིག་ཚང་གི་འདི་ཏེ་ད་ག་དེ་སྦེ་ར་ཨིན་ཟེར་སླབ་སྟེ་གིས་འབད་རུང་ཏེ་ད་ཟད་འགྲོ་གི་ནང་ལུ་ཐབས་མི་ཆགས་ཟེར་ཏེ་ང་ར་ལུ་བློ་སྤོབས་ཅིག་ཐོབ་སྟེ་ཡོད་ལགས། ལགས་ལགས། སེམས་དགའ་ཡི་ལགས། ད་ནཱ་གི་ལོ་རྒྱུས་འདི་ཚུ་གནམ་མེད་ས་མེད་ལགས། ཨ་ནི་ཉན་ཕར་ལས་གསུངམ་ད་ར་ནཱ་ལས་ཉན་དགོ་མནོ་སི་སི་གི་གནས་ཚུལ་མ་འདྲཝ་མ་འདྲཝ་མ་འདྲཝ་གོཝ་མས་ལགས། དེ་འབདཝ་ད་ཅིག་བློ་ཕམ་ཅིག་ག་ཅི་ཡོད་ཟེར་བ་ཅིན་ད་འདི་ནང་ལུ་ང་བཅས་ར་གི་ད་ཞིབ་འཚོལ་ལྟེ་བ་འདི་ཧེ་མ་མཉེན་ཆས་སྤེལ་ཁང་འདི་ཞིབ་འཚོལ་ལྟེ་བ་ལུ་འགྱུར། དེ་ལས་ད་འདི་ནང་ལུ་ད་མཉེན་ཆས་ཀྱི་སྦྱོང་བརྡར་འདི་ཚུ་ཡང་ཏེ་མ་པ་ལས་མེད་ཟེར་བའི་གི་ད་ལོ་རྒྱུས་བཟུམ་ཅིག་གོཝ་མས་པ་ཏེ་སྨོ་ལགས། འཇིགས་མེད་ལགས། ལགས། ཨ་ནི་འདི་ཨ་ཙི་ཙི་བློ་ཕམ་ཡོད། དེ་འབད་རུང་ཁྱོད་རའི་ཁ་ཐུག་ལས་ད་ལྗིད་ཀྱི་ཐད་འབད་བ་ཅིན་ཏེ་ད་རེས་ཀྱི་ཏེ་ལྗིད་འདི་ཨ་ཙི་ཙི་ཡངས་པས་ཟེར་བའི་ལོ་རྒྱུས་མས། ཏེ་ནཱ་ལས་ཕར་འབད་རུང་ཁྱོད་རའི་ཞིབ་འཚོལ་ལྟེ་བ་གི་ཁ་ཐུག་ལས་ཏེ་ལཱ་དང་ལས་འགུལ་ག་ཅི་ར་འགོ་འདྲེན་འཐབ་རུང་འདི་ཚུ་ཏེ་འཐུས་མ་ཤོར་བར་སྦེ་ཏེ་གྲུབ་འབྲས་ལེགས་ཤོམ་སྦེ་ཐོན་ཏེ་གིས་ཏེ་ལེགས་ཤོམ་སྦེ་འགྱུར་བཅུག་ཟེར་བའི་ཏེ་ང་བཅས་ཕུན་སུམ་ཚོགས་པའི་ཏེ་གྲུབ་འབྲས་འདི་ཚུ་ཨ་རྟག་ར་ལེགས་ཤོམ་སྦེ་ཐོན་བཅུག་ཟེར་བའི་ང་བཅས་ཁ་ཐུག་ལས་སྨོན་ལམ་ཡོད་དོ་ག་ལགས། འཇིགས་མེད་ལགས། ཏེ་བཀའ་དྲིན་ཆེ་ཟེར་ཞུ་དོ་ལགས། ད་འཇིགས་མེད་ཁ་ཐུག་ལས་རིག་གསར་གྱི་གླུ་གཞས་ཅིག་འཐེན་གནང་ཚུགས་ག་ལགས། ཁྱོད་ར་གི་དགའ་ཤོས་ཅིག་ག་དེ་འབད་རུང་ཅིག་ལགས། ལགས་ལགས། ལགས། འབོད་སྒྲ་རིག་གསར་ཅིག་ཕུལ་གེ་སྨོ་ལགས། ང་བཅས་ར་ལགས་ལགས། ནཱ་འགྲམ་གླིང་གུ་འབོད་སྒྲ་རིག་གསར་ཅིག་འཛམ་གླིང་ཡངས་ལ་ལགས། ཡངས་པའི་གླིང་ལུ་ཟེར་མི་འདི་ལགས། ལགས་ལགས། འཛམ་གླིང་ཡངས་ལ་ཡངས་པའི་གི་གླིང་ལ། འཛམ་གླིང་ཡངས་ལ་ཡངས་པའི་གི་གླིང་ལ། སོ་མི་ལུས་ཡངས་ལ་སེང་གེ་ལ་རིན་ཆེན། སོ་མི་ལུས་ཡངས་ལ་སེང་གེ་ལ་རིན་ཆེན། ད་རེས་ཡངས་ལ་དོན་དག་ལ་ལྡན་པ། ད་རེས་ཡངས་ལ་དོན་དག་ལ་ལྡན་པ། སོ་མཚན་ལྡན་ཡངས་ལ་བླ་མའི་གི་ཐུགས་རྗེ། སོ་མཚན་ལྡན་ཡངས་ལ་བླ་མའི་གི་ཐུགས་རྗེ། ལགས། གནམ་མེད་ས་མེད་བཀའ་དྲིན་ཆེ། ལས་རིམ་འདི་མཇུག་མ་བསྡུ་རུང་བཏུབ་པས་ཟེར་མནོ་བསམ་ཡང་བཏང་དོ་ལགས། འཇིགས་མེད་ལགས། ཏེ་བཀའ་དྲིན་ཆེ། ད་ནཱ་སློབ་ཕྲུག་སློབ་དཔོན་ཕུན་ཚོགས་དབང་འདུས་ངེའི་ཕ་ཡུལ་གངས་རི་དཀར་པོ་དང་ཨ་ཙི་ཙི་ད་འཁྲུལ་མ་འཁྲུལ་གོ་ཤིག་ལགས། འཁྲུལ་ནི་སངས་དོ་ག་ལགས། ལགས། ད་ཅི་འཁྲུལ་བའི་དུས་ད་སངས་ད་ཡི་ལགས། ད་ནཱ་སློབ་དཔོན་ཁ་ཐུག་ཐོནམ་ད་འདི་ཁྱོད་འཁྲུལ་ནི་འདི་སངས་དགོ་ཏེ་སྨོ་ལགས། ད་སེམས་དགའ་ཏོག་ཏོ་འགྱོ་དགོ་ཏོ་གོ་ཤིག་ལགས། ཨིན་མས་ལགས། ད་བག་ཆགས་ཏོག་ཏོ་ཡར་སོ་ཡི་ལགས། ལགས། བཀའ་དྲིན་ཆེ་ལགས། ད་འབདན་བག་ཆགས་དོ་ཨ་ནི་མས། ཐད་རི་བ་རི་བཀའ་དྲིན་ཆེ་ལགས། ད་ཕུན་ཚོགས་ཀྱི་ཁ་ཐུག་ལས་བག་ཆགས་ཏོག་ཏོ་གི་ཞབས་ཁྲ་ཧན་ཏོང་ཏོ་རིག་གསར་ཅིག་འཐེན་གནང་ཚུགས་པ་ཅིན་ལགས། ཏེ་མ་པ་ནཱ་བཀའ་གནངམ་འདི་བྱ་ལ་མི་ཕྱག་ཞུ་དོན་ཅན་ཨིན་སྨོ་ཤིག་ལགས། ལགས་ལགས། ཨིན་ནི་འབད་ཟེར་ཅི་རུང་ད་ང་ར་གི་འགན་ཁག་འདི་ཏེ་ནཱ་རང་ལུགས་ཀྱི་སློབ་དཔོན་སྦེ་འགྱོ་བའི་གི་ཁར་ལུ་ཨ་ནི་འབདཝ་ད་ལུ་ཏེ་ར་ནཱ་གཟིགས་མི་བོ་གིས་ད་སྙན་གསན་མི་བོ་གིས་ད་གཟིགས་མི་འདི་མེན་པ་སྨོ་ལགས། ལགས། ད་སྙན་གསན་མི་བོ་གིས་ད་ཁོ་འདི་ད་རང་ལུགས་ཀྱི་སློབ་དཔོན་སྦེ་འགྱོ་ཨིན་ལོ། ད་ཞབས་ཁྲ་འདི་ནཱ་རིག་གསར་འཐེན་ཏེ་ག་དེ་སྦེ་ནཱ་ཟེར་ཐུགས་བསམ་བཞེས་ནི་གི་ཉེན་ཁ་ཅིག་འདུག། ཨ་ནི་འབདཝ་ད་ལུ་རིག་གསར་ཅིག་ཕུལ་རུང་ཡང་མི་ག་ཅི་ལོ་ལགས། ད་འབོད་སྒྲ་ཅིག་ཕུལ་རུང་མི་བཏུབ་ག་ཟེར་མནོ་བའི་གི། ལགས་ལགས། བཏུབ་ལགས། བཏུབ་ལགས། ད་སྙན་ཆ་མེད་རུང་བཏུབ་ག་ལགས། ལགས། བཏུབ་བཏུབ་ལགས། བཏུབ་ལགས། ད་ཨ་ནི་འཇམ་ནི་འདི་ཕར་གྱི་ཚུར་གྱི་འབདཝ་ད་ལུ་ད་ནཱ་ལྷ་ལམ་འགྲིག་དགོ་པས། ལགས། ཨ་ནི་འབདཝ་ད་ལུ་ད་ཅིག་འབད་ནི། ལགས། སློབ་དཔོན་ཨ་ཙི་ངལ་འཚོ་སྦེ་བཞག་དགོ་པས་ཟེར་བའི་ལོ་རྒྱུས་ཨིན་མས་སྨོ་ཤིག་ལགས། ཏེ་མ་པ་ཕར་ལས་སྤྲོ་ད་ར་བཏུབ་ལགས། མ་བཏུབ་ནི། ལགས། བཏུབ་ལགས། ནཱ་གི་འབོད་སྒྲ་ཅིག་ལགས། ལགས། འབོད་སྒྲ་འདི་ད་འཇམ་མོ་ཟེར་ལས་ཨ་ནི་ཅིག་བཏང་ཡི་སྨོ་ལགས། ཨིན་ན། ད་མ་པ་སྙན་ཆ་མེདཔ་སྦེ་ཕུལ་ད་གེ་ཟེར་ཞུ་ནི་ལགས། ཚར་གཅིག་མཁས་པ་ཅིག་ཉན་ད་གེ་སྨོ་ཤིག་ལགས། ལགས། དེ་ལྟར་ལགས། འཇམ་མོ་ཟེར་ལས་བུ་ཁྲིད་རྣམས་ལ་འདི། ལྷ་ཡི་བརྒྱ་བྱིན་དབང་པོ་མ་མཇལ་བར། རྒྱལ་མོ་སེང་ར་ཡི་ཕྱོགས་སུ་ལོག་མི་འགྲོ། རྒྱལ་མོ་ར་ཡི་ཕྱོགས་སུ་ལོག་མི་འགྲོ། གཤོག་སྒྲོ་ཡོད་པ་ལྡིང་ཤོག་སེང་གེ་བྱ། གཤོག་སྒྲོ་ཡོད་པ་ལྡིང་ཤོག་ངེ་གི་བྱ། ཡོད་ཡོད་མེད་པ་ལྡིང་ཤོག་དུང་གི་བྱ། ཡོད་ཡོད་མེད་པ་ལྡིང་ཤོག་དུང་གི་བྱ། ལགས་ལགས། ལགས་བཀའ་དྲིན་ཆེ་ལགས་ཕུན་ཚོགས། གནམ་མེད་ས་མེད་སྙན་ཏོང་ཏོ་སྦེ་སྙན་ཆ་ཡོད་རུང་མེད་རུང་སྐད་དེ་སྦེ་སྙན་ཏོང་ཏོ་འདུག་སྨོ་ལགས། ལེགས་ཤོམ་ག་དེ་སྦེ་ཐོན་ཡི་ཟེར་མནོ་ཡི་གོ་ལགས། གནམ་མེད་ས་མེད་ཀྱི་བག་ཆགས་བཞག་ཅི་ལགས། ལགས། བཟོ་དོ་བཟུམ་ཅིག་སྦེ་ར་ཡར་སོ་ལགས། གུ་ལས་ནཱ་གནམ་མེད་ས་མེད་ཨ་ནི། ཁྱད་མེད་ལགས། མ་བཟོ་ག་ཡང་མེད། ང་བཅས་ནཱ་མངོན་མཚོན་གྱི་ལས་རིམ་ཨིན་མི་ནང་ལས་མངོན་མཚོན་ཟེར་ག་ལས་མ་བཟོ་མི་ག་ཡང་མེད། བཟོ་ར་བཟོ་ཡི་འདུག་པ་ལགས། ང་བཅས་ནཱ་བཟོ་ར་བཟོ་ཡི་ལགས། འདུག་པ་ལགས། ཁྱད་ར་མེད་ལགས། ལགས་ད་ནཱ་སློབ་དཔོན་འཇིགས་མེད་ལུ་དྲི་བ་ཅིག་ལགས་ད་རུང་ལགས། ད་སློབ་དཔོན་གྱི་ཁ་ཐུག་ལས་ཧེ་མ་སྙན་ཆ་གི་སྤེལ་ཁང་སྦྱོང་བརྡར་སྤེལ་ཁང་སྦེ་ཡོད་མི་འདི་ད་ད་ལྟོ་ཞིབ་གསལ་ལེའུ་དང་པའི་གི་སྐབས་ལུ་སྨོ་ལགས། མགྱོནམ་འགོ་དང་པ་ནཱ་བཞུགས་འབདཝ་ད་ལུ་འདི་ག་ཏེ་སློབ་སྦྱོང་སྤེལ་ཁང་འདི་ཏེ་སྙན་ཆ་གི་སྤེལ་ཁང་འདི་ཏེ་ད་ཞིབ་གསལ་ལྟེ་བ་ལུ་འགྱུར་ནི་གི་ཏེ་ང་རའི་ཁ་ཐུག་ལུ་མནོ་བསམ་ཅིག་ཡོད་ཟེར་ག་ལས་ད་རིས་ལེའུ་གཉིས་པ་གི་ནང་ལུ་ད་ཀྲིག་ཀྲི་སྨོ་ཤིག་ལགས། རྟགས་དང་རྟེན་འབྲེལ་ཟེར་རུང་ཨ་ནེམ་ཅིག་མས་ལགས། སྒྲིག་སྒྲིགཔ་བཟུམ་སྦེ་ལགས། ཏེ་ད་རིས་ཞིབ་གསལ་ལྟེ་བ་ལུ་འགྱུར་སོ་ནུག་ལགས། ད་ལེའུ་གསུམ་པ་གི་སྐབས་ལུ་ལགས་ནཱ་གི་འཆར་གཞི་འདི་ཚུ་ག་དེ་སྦེ་ཡོད་གོ་ལགས། ལགས་ལགས། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན། ཏེ་འོ་དེ་གི་ཆོས་སྒྲིག་གི་ང་བཅས་ནཱ་མགྱོནམ་སྦེ་འབོ་གནང་འབདཝ་ད་ལུ་ཏེ་གནམ་མེད་ས་མེད་ཐུགས་སྨོན་དང་གཅིག་ཁར་ལུ་སྦེ་ཏེ་ལས་རིམ་འདི་དེ་སྦེ་བསྡུ་སྒྲིག་འབད་དེ་གིས་སྦེ་ར་གནངམ་མས་ཟེར་ཞུ་ནི་ཨིན་ལགས། ལགས། ནི་ག་ལོ་གཅིག་དེ་ཅིག་གི་ཧེ་མ་ཏེ་ནཱ་བཅརཝ་ད་ལུ་ཏེ་ད་ང་བཅས་སྤེལ་ཁང་སྦེ་སྡོད་ཡི་ལགས། དེ་སྒང་ལུ་ཏེ་འུ་གི་ནཱ་དྲི་བ་དང་འཁྲིལ་ཏེ་གིས་སྦེ་ཏེ་ད་ལས་ཕར་ད་ལས་ཚུར་གྱི་ལས་སྣ་འདི་ཚུ་གི་སྐོར་ལས་དྲི་བ་ཅིག་གནང་སྦེ་འབདཝ་ད་ལུ་ཏེ་ང་རའི་གི་ཁ་ཐུག་ལས་ད་ཨ་ནི་ཞིབ་འཚོལ་ལྟེ་བ་ཅིག་ལུ་བཟོ་ནི་གི་འཆར་གཞི་ཡོད་ཟེར་མི་འདི་ད་ད་རེས་ཤོ་ཐེངས་གཉིས་པ་ནང་ལུ་ཏེ་ནཱ་གི་ཏེ་འོ་དེ་གི་ཁྱོད་ར་གིས་ད་རུང་ལོག་སྟེ་འབོ་གནང་འབདཝ་ད་ལུ་ཏེ་གྲུབ་སྟེ་གིས་སྦེ་ཏེ་ཡིག་ཚང་འདི་ཚུ་ཡང་སྒོ་ཕྱེ་ཚུགས་ཅི་ལགས། ད་ད་ལས་ཕར་ད་ད་ལས་ཚུར་གྱི་ནང་ལུ་སོངམ་ད་ལུ་ད་ང་ནཱ་མགྱོནམ་སྦེ་ཏེ་ད་བཀའ་གནངམ་ད་ར་ངེ་གི་འདི་པཱརཊ་ཝན་ཊུ་ཐི་ཟེར་ཨ་ནི་སྦེ་འགྱོ་ནི་གི་གོ་སྐབས་ཡང་འདུག་ལགས། ལེའུ་གསུམ་པ་གི་སྐབས་ལུ་ད་ག་ཅི་སྨོ་ལགས། ད་ལེའུ་གསུམ་པ་གི་སྐབས་ལུ་འདི་ཏེ་ད་ང་བཅས་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཏེ་ད་རེས་ཡིག་ཚང་ལྟེ་བ་འདི་གི་ཏེ་ད་དམིགས་དོན་དང་དམིགས་གཏད་གཙོ་བོ་ར་ད་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འབད་འབདཝ་ད་ལུ་ད་ང་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་གློག་བརྙན་གྱི་རིམ་པ་ཏེ་ད་གནམ་ལོ་2011ལས་ཏེ་དབང་པོ་སྐྱོན་ཅན་གྱི་གློག་བརྙན་འགོ་ཐོག་བཟོ་ནི་གི་གོ་སྐབས་ཐོབ་པའི་ནམ་དུས་ནང་ལས་ཚུར་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་གློག་བརྙན་ལྔ་དེ་ཅིག་གི་རིང་ལུ་ཏེ་དེ་སྦེ་འབད་ནུག་ཟེར་ཞུ་ནི་སྦེ་ཨིན་ལགས། ད་ད་ལས་ཕར་ད་ད་ལས་ཚུར་གྱི་ནང་ལུ་ཏེ་མ་འོངས་པའི་གི་ནང་ལུ་ཏེ་མ་པ་བསམ་འཆར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་ལཱ་འབད་ནི་འདི་ཧེ་མ་ལས་ང་བཅས་ར་གིས་རིམ་པ་ཅིག་འཆར་གཞི་ཅིག་བརྩམས་སྦེ་མ་བཞག་འགྱོ་ཅིག་འབད་བ་ཅིན་ཏེ་འདི་འགྲུབ་པའི་གི་ཐབས་ལམ་ཅིག་མ་པ་ལས་མིན་འདུག་པ་ལགས། ཏེ་ད་ལྟོ་ང་རའི་གི་སེམས་ཁར་ཆགས་ཏེ་ཡོད་མི་ཅིག་ཏེ་ད་མ་འོངས་པའི་གི་ནང་ལུ་ཏེ་གཙུག་སྡེ་ལྟེ་བ་འདི་གི་གོ་བ་བརྡ་སྤྲོད་ཀྱི་ལས་རིམ་ཨ་ནི་ད་གློག་བརྙན་ཅིག་ཏེ་ད་སྤྱི་དང་མ་འདྲ་བའི་གི་གློག་བརྙན་ཟེར་ཞུ་ནི་མེད་ལགས། ཏེ་ད་གསུང་གི་ཐད་ལས་འབད་དེ་གིས་འབད་རུང་ག་ཅི་གི་ཐད་ལས་འབད་དེ་གིས་འབད་རུང་ཏེ་དབང་པོ་སྐྱོན་ཅན་ག་ར་ཕྱོགས་མཚུངས་སྦེ་སྦེ་ཏེ་ད་གོ་བ་བརྡ་སྤེལ་ཚུགས་པའི་གི་ཏེ་གློག་བརྙན་གྱི་ལས་རིམ་ཅིག་ཏེ་བཟོ་སྐྲུན་གྱི་ནང་ལུ་ཏེ་ད་ལྟོ་གི་ནང་ལས་ར་ཏེ་ང་རའི་གི་སེམས་ཁ་ལུ་ཏེ་རེ་བ་ཅིག་འཆར་སྣང་ཅིག་ཏེ་འོང་ཡང་འོང་ཡི། ཏེ་འགོ་བཙུགས་ནི་སྦེ་ཏེ་དེ་སྦེ་ཧ་ལམ་ཏེ་ལཱ་ཅིག་སྦེ་གསུང་ཆོག་འདི་ཚུ་ཡང་ཧ་ལམ་ཏེ་ད་གྲ་སྒྲིག་རྐྱབ་ཚུགསཔ་ཅིག་སྦེ་ཨ་ནི་སྦེ་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་འདི་ད་འདི་ནང་ལུ་འཁྲབ་རྩེདཔ་ག་ཨིན་ན་ད་གློག་བརྙན་འདི་ག་དེ་སྦེ་འགྱོ་དོ་ག་ཏེ་འདི་གིས་ད་ག་དེ་སྦེ་ག་ཏེ་ལས་ཕར་ཡོད་ཅི་ག་འདི་ང་བཅས་ཤེས་ནིའི་དོན་དག་ལེའུ་གསུམ་པ་འདི་དགོ་ར་དགོ་པས་སྨོ་ཤིག་ལགས་འཇིགས་མེད། ཐུགས་བདེན་ཐུགས་བདེན་ལགས། ད་ཨ་ནི་ད་ནཱ་འུ་འདི་གིས་གསུང་དོ་བཟུམ་སྦེ་ད་ལེའུ་གསུམ་པ་གི་ནང་ལུ་འདི་ཏེ་ད་ཨ་ཙི་དགོ་ནི་བཟུམ་ཅིག་ར་ཡོད་ལགས། ད་ཨ་ཙི་ཏེ་ད་ཡུན་འགྱངས་སྦེ་ར་དགོ་ནི་འདི་ད་ལྟོ་ང་ར་གི་ད་མ་འོངས་པའི་གི་བསམ་འཆར་བཟུམ་ཅིག་སྦེ་ཨིན་ཟེར་ཞུ་ནི་སྦེ་ལགས། ཏེ་ད་ནཱ་འུ་འདི་གི་བུ་གིས་ཏེ་ད་ཨ་ནི་བཟུམ་མའི་གི་རྒྱང་བསྒྲགས་ཀྱི་རེ་ཌིའོ་གི་ལས་རིམ་འབད་དེ་གིས་འབད་རུང་འབྲུག་རྒྱལ་ཁབ་ཀྱི་ད་རེས་ང་རྫོང་ཁག་20གི་ཏེ་ཀྲོར་ཅིག་རྐྱབ་པའི་སྒང་ཡོད་འབདཝ་ད་ལུ་ཏེ་ང་བཅས་ར་རེ་ཌིའོ་མ་གསན་མི་གི་མི་ཕུད་དེ་མིན་འདུག་ལགས། ཡུལ་གུ་ནང་ལས་ཕར་འབད་རུང་ག་ཏེ་ར་འབད་རུང་དེ་ར་ཨིན་པས་ལགས། ཏེ་ཨིན་མི་གི་ནང་ལས་ཕར་བཀྲིས་སྒང་བཟུམ་ཅིག་འབད་བ་ཅིན་སྣུམ་འཁོར་ཡོངས་གྲགས་འདི་ར་ཨ་ནི་བོ་ལེ་རོ་འདི་མས་པ་ལགས། ཏེ་ང་ངེ་གི་སྣུམ་འཁོར་འདི་ཚར་གཅིག་མ་ཐེག་པར་ཏེ་བོ་ལེ་རོ་ཅིག་ནང་འཛུལ་ད་འབདཝ་ད་ལུ་ཏེ་ཨ་ནི་ཁོ་གིས་ཏེ་ད་དུས་ཡུན་ཆུ་ཚོད་24ཏེ་རོགས་རེ་ཌིའོ་འདི་ར་ཨིན་པས་ལགས། ཏེ་ཨ་ནི་ང་ཉན་ཡི་ལགས། ཏེ་ཨ་ནི་སྦེ་ཉན་ནི་གི་གོ་སྐབས་ཐོབ་སྦེ་འབདཝ་ད་ལུ་ཏེ་ད་མ་གསན་མི་འདི་མ་པ་ལས་ར་མེདཔ་འདི་མེན་པས། ཏེ་ཁྱབ་ཆེ་ཏོག་ཏོ་སྦེ་ར་གསན་མི་འདུག། ཏེ་ང་ར་འུ་འདི་གི་ཏེ་ཁ་ཙ་བརྒྱུད་འཕྲིན་གནངམ་ཅིག་ཏེ་ང་ཐད་ཀར་དུ་ཏེ་ང་བཅར་ནི་ཟེར་མི་འདི་ར་གུས་ཞབས་ཡོད་ལགས། ཏེ་གནམ་མེད་ས་མེད་གུས་ཞབས་ཡོད། མི་འདི་གི་ནང་ལུ་ཏེ་ད་རེས་ཀྱི་གཙུག་སྡེ་འདི་ར་མི་འདི་ལུ་གོ་བ་བརྡ་སྤེལ་ནི་གི་གཙུག་སྡེ་ཨིན། ཏེ་ཡར་ལས་ བརྒྱུད་འཕྲིན་གནངམ་ཅིག་ང་བཅར་གེ་ཟེར་མི་འདི་ནུབ་མོ་གནམ་ཕྱེད་གཉིས་བརྒལ་སྦེ་འབད་རུང་ནཱ་ལས་རིམ་འབད་བ་ཅིན་ང་བཅར་ཆོག་པས་ར་དེ་སྦེ་སྡོད་ཡི་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ནཱ་འུ་གིས་གོ་སྐབས་གནང་མི་འདི་ད་ང་རའི་མ་གི་ཡིག་ཚང་གི་ལས་སྣ་འདི་ཚུ་ཏེ་ག་ར་རྟགས་ཐོན་སྦེ་ཡོད་ནི་འདི་གིས་ད་ཨ་ནི་སྦེ་ཕྱག་ཞུ་ཚུགས་བཅུག་མི་འདི་ཨ་ནི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་རྗེས་མའི་ལེའུ་དང་པ་གི་སྐབས་ལུ་འབད་བ་ཅིན་ལགས་ད་བརྒྱུད་འཕྲིན་ཅིག་ལྷོད་དེ་ལགས་ཨ་ནི་ད་ཅི་དང་པ་ར་ཏེ་འབྲེལ་བ་འཐབ་འཐབ་གེ་འཐབ་ད་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ཆུ་ཁ་བསོད་ནམས་སྨོ་ལགས། དེ་རེ་བ་རེ་ལགས། ལགས་ག་དེ་བཞུགས་ཡི་ལགས་བསོད་ནམས་ལགས། ཡོད་ལགས་ང་ལས་རིམ་པས་ར། ལགས་སེམས་དགའ་ཡི་ལགས། ཨོ་ལས་རིམ་ཞུ་སྨོ་ལགས། ཡོད་ཡོད་ལགས། དེ་ཏོག་ཏོ་ད་བསོད་ནམས་མགྱོནམ་དང་གཅིག་ཁར་འབྲེལ་བ་འཐབ་ནི་ར་ཨིན་ཏོ་ལགས། ག་དང་གཅིག་ཁར་འབྲེལ་བ་འཐབ་ནི་ལགས། ཨ་ནི་ཞུ་གེ་ལགས་འཇིགས་མེད་རྣམ་རྒྱལ། ལགས་འཇིགས་མེད་རྣམ་རྒྱལ་དང་གཅིག་ལགས་འཇིགས་མེད་ལགས། ལགས་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ལེགས་ཤོམ་སྦེ་བཞུགས་ནུག་སྨོ་ལགས། ཡོད་ཡོད་ལགས། ཁོ་ལེགས་ཤོམ་སྦེ་ར་འདུག་ལགས། ལགས་བཀའ་དྲིན་ཆེ། ལགས་ལགས། ལགས་ལགས། ད་བསོད་ནམས་ཀྱིས་ཨ་ནི་སྦེ་གསང་བ་སྦེ་བཞག་པས་ལགས། དེ་ལས་བློ་སླབ་མི་བཏུབ་ལགས་མོ་གིས། ལགས་ལགས། མ་པ་བློ་སླབ་དགོ་དེ་ཨིན་ལགས། འོ་ཨ་ནི་ཕར་ལས་ལགས་ལགས་ཟེརཝ་ཅིག་ནཱ་ལས་ནཱ་ལས་ལགས་ལགས་དེ་ཨ་ནི་བཟུམ་བློ་རྐྱབ་སྨོ་ལགས། ཨིན་ཨིན་ལགས། ཨ་ནེམ་ཅིག་སྨོ་བསོད་ནམས། ཨ་ནི་ང་ར་ག་ཅི་ཞུ་མི་ཤེས་ལགས། ཨ་ནི་ཅིག་ཞུ་དགོ་པས་མནོ་གོ་གོ་ཞིནམ་ལས་ང་ད་ལྟོ་ཁམས་ཅམ་ཞིག་ཨིན་ལགས། ད་ཅི་ང་ལགས་ཏེ་མི་ལགས་སྦེ་ཏེ། ལགས། ཨ་ནི་ཅིག་ནཱ་གི་ཞབས་ཁྲ་འཇིག་རྟེན་ཁམས་གསུམ་འཁོར་བའི་གྲོང་ཁྱེར་སླབ་མི་འདི་ཨ་ཙི་ནཱ་ཞུ་དགོ་པས་མནོ་གོ་སྐབས་ཤིག་ལེན་ཏེ། ཁམས་གསུམ་འཁོར་བའི་སྡུག་བསྔལ་ལོ། ལགས་ལགས་ལགས། ད་ཨ་ནི་ཏེ་ཡོདཔ་ཅིག་ཚིག་ཡང་རྗེས་སུ་ཅིག་སྦེ་ཡར་སོ་ཡི། ཨིན་རུང་ཏེ་ང་ཨ་ནི་སྦེ་གི་སྨོ་ལགས་འཇིགས་མེད། ལགས་སོ། བསོད་ནམས་ཨ་ནེམ་ཅིག་ར་ཨིན་ནོ་ཤིག་ལགས། ནཱ་གི་ཁ་ཐུག་ལས་ནཱ་གི་ཁ་ཐུག་ལས་གསུང་ནི་ཨ་ནེམ་ཅིག་ར་ཨིན་ནོ་ཤིག་ལགས། མ་པ་ནཱ་ལས་ག་ཅི་ར་འབད་རུང་ལེགས་ཤོམ་འབྱུང་ནི་རེ་བ་དང་སྨོན་ལམ་ཡོད་ལགས། ང་ཁ་ཐུག་ལས། བཀའ་དྲིན་ཆེ། ཁག་ཆེ་ཤོས་འདི་ར་ཨ་ནི་འདུག་ག་ལགས་བསོད་ནམས་ལགས། ལགས་ལགས། ལགས། ཨ་ནི་ག་ར་ག་ཅི་ར་འབད་རུང་ལེགས་ཤོམ་འབྱུང་ནི་རེ་བ་ཡོད་ལགས། ལགས་ལགས། བཀའ་དྲིན་ཆེ་བསོད་ནམས། དེ་ལས་ནཱ་གི་ཨ་ནི་ཁམས་གསུམ་འཁོར་བའི་སྡུག་བསྔལ་འདི་ད་བརྒྱུད་འཕྲིན་ཅིག་ལྷོད་དེ་ལགས་ཨ་ནི་དང་གཅིག་ཁར་འབྲེལ་བ་འཐབ་སྦེ་གཅིག་ཁར་ཐོན་བཏང་ཡི། ཁམས་གསུམ་འཁོར་བའི་གྲོང་ཁྱེར་སླབ་མི་འདི་ཨིན་ལགས། ལགས་ལགས། བཏུབ་ལགས་བསོད་ནམས། འཇིགས་མེད་སེམས་ཁར་ཡོད་སྨོ་ལགས། ལགས་ལགས། ཤེས་ཅིག་ཐུང་ཀུ་ཅིག་ཕུལ་གེ་ལགས། ད་ལྟོ་ར་བཏུབ་གོ་ཤིག་ལགས་བསོད་ནམས་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ལེགས་ཤོམ་སྦེ་བཞུགས། ནངས་པ་ལས་མཇལ་གེ་བསོད་ནམས་ལགས། ལགས་བཀའ་དྲིན་ཆེ་ལགས། ལགས་བརྒྱུད་འཕྲིན་མཇུག་ཅིག་ལུ་གོ་སྐབས་ཕུལ་གེ་ཟེར་ཞུ་ནི། སྐུ་གཟུགས་བཟང་པོ་ལགས། ལགས། སྐུ་གཟུགས་བཟང་པོ་ལགས། བཟང་པོ་ལགས། སྐུ་གཟུགས་བཟང་པོ། ག་སོ་སྨོ་ལགས། དར་དཀར་ན་ལས་བླམ་ཞུ་དོ་ལགས། ལགས། དར་དཀར་ན་ལས་སངས་རྒྱས་བླམ་ཞུ་དོ་ལགས། དར་དཀར་ན་ལས་སངས་རྒྱས་ལགས། དར་དཀར་ན་སངས་རྒྱས་ནཱ་གིས་ཕྲང་ཕྲང་ས་མགྱོནམ་དང་གཅིག་ཁར་འབྲེལ་བ་འཐབ་ནི་ར་ཨིན། ང་བཅས་ད་སྐར་མ་4་དེ་ཅིག་འདུག་བཏུབ་ག་ལགས། ལགས་སོ་ལགས། ད་རིས་གྱིམ་ག་ག་ཡི་ག་ཅམ་ཏོ་ད་ལྟ་ཨིན་ལགས། ལགས་འཇིགས་མེད་རྣམ་རྒྱལ། འཇིགས་མེད་རྣམ་རྒྱལ་དང་ཕུན་ཚོགས་དབང་འདུས་ཡོད་ལགས། འཇིགས་མེད་རྣམ་རྒྱལ་ཨིན་ན་ལགས། ཨིན་ཨིན་ལགས། ཨ་ནི་ཞུ་གེ་ལགས། ལགས་འབྲེལ་བ་འཐབ་ནི་ར་ཨིན་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས་ལགས། ལགས་བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། ད་རིས་གྱིམ་སྦེ་བྱིན་ནི་སྨོ་ལགས། ཡོད་ཡོད་ལགས། དྲི་བ་འདི་ག་ཅི་ཡང་ཞུ་མི་ཤེས་ལགས་ང་འདི། ལགས། ཨ་ནི་རྒྱབ་ཐག་ཅིག་ཞུ་གེ། ཅམ་ཏོ་ད་ད་ཨིན་ལགས། ད་ར་ང་ལགས་སོ་ལགས་སོ། རྒྱབ་ཐག་ནི་ཅམ་མ་བཏུབ་ད་ལོ། དང་པ་ཉམས་དགའ་བའི་ཉམས་དགའ་བའི་ལོ་ཞུ་དང་འཛམ་གླིང་ནང་ཚུན་ཙམ་ཅིག་དང་ཁ་རྐྱབ་སྡོད་པ་ལགས། ཨ་ནི་ཞུ་གེ། ཅམ་ཏོ་ལགས་ལགས། ལགས་ལགས་བཏུབ་ལགས། ནཱ་གི་བརྒྱུད་འཕྲིན་བཞགཔ་ཅིག་ཏེ་ད་བརྒྱུད་འཕྲིན་ལས་མཇུག་ཏེ་གླུ་གཞས་མཇུག་སྦེ་བཞག་གེ་བཏུབ་ག་ལགས། བཀའ་དྲིན་ཆེ་ལགས། ཤིན་ཏུ་ལགས་ཅིག་གོ་སྐབས་གནང་སྟེ་ལགས། སེམས་དགའ་ཡི། ལེགས་ཤོམ་སྦེ་བཞུགས། ནངས་པ་ལས་མཇལ་གེ་ལགས། ལགས་ད་རུང་བརྒྱུད་འཕྲིན་ཅིག་ལྷོད་ཅི། ཨ་ནི་དང་གཅིག་ཁར་འབྲེལ་བ་འཐབ་ནི། སྐུ་གཟུགས་བཟང་པོ་ལགས། ལགས་ད་ང་བཅས་ནཱ་གོ་མ་འཕྲོད་ལགས། ད་སྐར་མ་3་དེ་ཅིག་མིན་འདུག། དེ་འབད་ནི་འདི་ད་ནཱ་ལས་མར་ཏེ་བརྒྱུད་འཕྲིན་འདི་ཚུ་ལུ་གོ་སྐབས་ཕུལ་མི་ཚུགས་ནི་མས། འཇིགས་མེད་ཁ་ཐུག་ལས་གླུ་གཞས་མཇུག་ཅིག་ད་ལྟོ་ཆུ་ཁ་བསོད་ནམས་ཀྱིས་ཏེ་གསུང་མི་འདི་ལགས། ལགས་ང་ཐུང་ཀུ་ཅིག། ལགས་ཐུང་ཀུ་ཅིག་ལགས། འཇིག་རྟེན་ཁམས་གསུམ་འཁོར་བའི་གྲོང་ཁྱེར་ན། མི་ཡི་ལུས་རྟེན་ཐོབ་རུང་སྙིང་པོ་མེད། སྔ་མ་བསགས་པའི་བསོད་ནམས་མེད་ལས་མོ། མི་ཚེ་མུན་པའི་ནང་ལས་ཐོན་མ་ཚུགས། མི་ཚེ་མུན་པའི་ནང་ལས་ཐོན་མ་ཚུགས། ལགས་བཀའ་དྲིན་ཆེ་ལགས། ཏེ་འཇིགས་མེད་ཀྱི་ཞབས་ཁྲ་འདི་ཐེངས་ཐེངས་ཉན་ཉན་ར་ད་ལས་རིམ་གྱི་ལེའུ་དང་པ་གཉིས་པ་མེན་པར་འབད་ཞིནམ་ལས་ཁྲལ་ཁྲལ་ལགས། ད་ཝའི་འཇིགས་མེད་ཨ་ཙི་ཙི་ཞབས་ཁྲ་ཅིག་འཐེན་པར་འོང་དགོ་པས་ཟེར་མགྱོནམ་སྦེ་ཞུ་དགོ་མནོ་སི་སི་ཡར་སོ་ཡི། བཏུབ་ག་ལགས་འཇིགས་མེད་ལགས། ལགས་ལགས། བཀའ་དྲིན་ཆེ་ལགས། གནམ་མེད་ས་མེད་ཧན་ཏོང་ཏོ་སྦེ་ཐོན་ཡི། ཏེ་འདི་དང་གཅིག་ཁར་ད་ང་བཅས་ནཱ་ལུ་ཏེ་སྐར་མ་3 དེ་ཅིག་འདུག། འཇིགས་མེད་ཁ་ཐུག་ལས་མཇུག་ཅིག་ཐུང་ཀུ་ཅིག་ལགས། ད་རེས་ལས་རིམ་ནང་ལུ་འོངམ་སྦེ་ཁྱོད་ར་ཁ་ཐུག་ལས་ག་དེ་སྦེ་ཚོར་ཡི་གོ་ལགས། ལགས་བཀའ་དྲིན་ཆེ་ལགས། ཏེ་ད་ང་རའི་ཁ་ཐུག་ལས་དང་པ་ནཱ་བདེ་སྐྱིད་ལུ་ཏེ་ཡང་བསྐྱར་ང་བཅས་ནཱ་འབོ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ། ད་གཅིག་ཁར་ཏེ་ད་ལས་ཕར་དང་ད་ལས་ཚུར་འབད་རུང་དེ་བཟུམ་མའི་གི་གོ་སྐབས་འདི་ཚུ་ཏེ་དེ་སྦེ་ར་མུ་མཐུད་དེ་གི་སྦེ་ར་གནང་འོང་མནོ་བའི་གི་རེ་ཆེ། ད་གཅིག་ཁར་ལུ་སྦེ་ད་ང་བཅས་ར་ས་གནས་ཁག་ནང་ལས་མར་སྙན་གསན་ཞུ་མི་ཆ་ཁྱབ་ལུ་ཡང་ཏེ་ད་ཆུང་ཀུ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་རང་རང་སོ་སོ་གི་ཏེ་ད་ལུས་ཀྱི་དབང་པོ་ཡན་ལག་གི་དབང་པོ་འདི་ཚུ་ཏེ་ད་དྭངས་གསལ་འབད་དགོཔ་འདི་གནམ་མེད་ས་མེད་ཁག་ཆེ་བའི་གི་དུས་ཚོད་ནང་ལས་མར་འདུག། ཏེ་དབང་པོ་ལུ་ཐོ་ཕོག་མི་འདི་ཏེ་ཧེ་མ་འབད་བ་ཅིན་ཚེ་ཧེ་མ་གི་ལས་ཟེར་འདི་ར་འདུག་པས། ཏེ་ད་རེས་འབདཝ་ད་ལུ་དུས་རབས་21པའི་ནང་ལུ་ཏེ་ག་ར་ཐུགས་རྐྱེན་ལས་བརྟེན་ཏེ་གི་སྦེ་མི་ཡི་ལུས་རྟེན་ལུ་ཏེ་ཐོ་ཕོག་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་ག་དེ་ཏེ་ད་འཛེམ་སྟེ་གི་སྦེ་ཏེ་མཛད་དེ་གི་སྦེ་བཀའ་དྲིན་བསྐྱང་གནང་ཟེར། ཏེ་མཇུག་ར་ཏེ་ནཱ་བདེ་སྐྱིད་ཀྱིས་ཏེ་ལོག་ཅི་ལོག་ཅི་ང་བཅས་ལུ་དེ་བཟུམ་མའི་གི་གོ་སྐབས་གནང་འོང་ནི་གི་གོ་སྐབས་གནང་མི་འདི་ལུ་ཏེ་སེམས་དྭངས་མའི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ཏེ་ལས་རིམ་འདི་མཇུག་མ་བསྡུ་བའི་གི་ཧེ་མ་ལགས། ད་དམིགས་བསལ་གྱི་ལས་རིམ་བཟུམ་ཅིག་སྦེ་ཏེ་ནངས་པ་རེས་གཟའ་པ་སངས་ལུ་ཏེ་ང་བཅས་ཆུ་ཚོད་5གི་གནས་ཚུལ་གྱི་ཤུལ་ལས་ཏེ་འཕྲལ་གྱི་ལས་རིམ་ནང་འབད་བ་ཅིན་ལགས། ད་ད་རེས་ནངས་པ་གནམ་མེད་ས་མེད་ལགས་ཏེ་ཡོངས་གྲགས་འགྱུར་ཏེ་ཡོད་པའི་གི་ད་གློག་ཐོག་དབང་བཙོང་ཟེར་ད་ཨིང་སྐད་ནང་འབད་བ་ཅིན་སའི་བར་བུ་ལིང་ལགས། ཨ་ནི་གུ་ལུ་ཏེ་ང་བཅས་དྲི་བ་དྲིས་ལན་གྱི་ལས་རིམ་བཟུམ་ཅིག་སྦེ་ཏེ་དོགས་སེལ་བཟུམ་ཅིག་སྦེ་གནད་དོན་འདི་གུ་ལུ་ཏེ་ང་བཅས་ཀྱི་དོན་ཚན་འདི་གུ་ལུ་གསུང་གྲོས་གནང་ནི་གི་དོན་ལས་ཏེ་རྒྱལ་གཞུང་འབྲུག་གི་འགག་སྡེ་གི་ནང་ལས་ཏེ་ཁྲིམས་སྲུང་གཙོ་འཛིན་འོགམ་ལགས་དམག་སྤྱི་པ་སངས་རྡོ་རྗེ་དང་གཅིག་ཁར་ལགས་ཏེ་ང་བཅས་དྲི་བ་དྲིས་ལན་གྱི་སྙན་གསན་གྱི་ལས་རིམ་ཅིག་ཆུ་ཚོད་5གི་ནངས་པ་ལགས་ཆུ་ཚོད་5གི་གནས་ཚུལ་གྱི་ཤུལ་ལས་ཕུལ་འོང་། ཏེ་ལས་རིམ་འདི་ཚུ་ལགས་ཏེ་གནམ་མེད་ས་མེད་གནད་དོན་ཁག་ཆེ་ཏོག་ཏོ་འབདཝ་ལས་སྙན་གསན་ནི་འདི་ཏེ་ག་ར་གིས་ཐུགས་ཁར་ལས་ཡལ་མ་སོང་ཟེར་ཞུ་ནི་དང་གཅིག་ཁར་ད་འདི་དང་གཅིག་ཁར་ཏེ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་ཆུ་ཚོད་4:30 འདུག་ཨིན་ཟེར་ཞུ་ནི། ད་ནཱ་ལས་མར་ཏེ་ཆོས་ཕྱོགས་ཀྱི་ལས་རིམ་འདི་ཕུལ་གེ། ད་ད་རེས་ཀྱི་ཏེ་ཆོས་ཕྱོགས་ཀྱི་ལས་རིམ་ནང་འབད་བ་ཅིན་ཕར་ཕྱིན་དྲུག་ལས་ཏེ་དང་པ་སྦྱིན་པའི་ཕར་ཕྱིན་གྱི་སྐོར་ལས་ལས་རིམ་ཅིག་བཟོ་ཡོད་མི་འདི་ལགས་ཏེ་གསན་གནང་ཟེར་ཞུ་ནི། ཏེ་འདི་དང་གཅིག་ཁར་ང་བཅས་ད་རེས་རྒྱང་བསྒྲགས་སྤྲོ་བ་གི་ལས་རིམ་འདི་ལགས་ཏེ་དེམ་ཅིག་སྦེ་ཚར་ཡི་ཟེར་ཞུ་ནི་ལགས། བདུན་ཕྲག་ཨ་རྟག་ར་རྒྱང་བསྒྲགས་ཞུ་སྲོལ་ཡོད་པའི་ཆོས་ཕྱོགས་ཀྱི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་གསན་གནང་མི་ག་ར་ལུ་ཆོས་ཕྱོགས་ཀྱི་ལས་རིམ་བཟོ་སྟེ་གི་སྦེ་རྒྱང་བསྒྲགས་ཞུ་མི་པདྨ་གསལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་ཀྱི་ཆོས་ཕྱོགས་ཀྱི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་ཕར་ཕྱིན་དྲུག་ལས་དང་པ་སྦྱིན་པའི་ཕ་རོལ་ཏུ་ཕྱིན་པའི་སྐོར་ལས་ལས་རིམ་ཅིག་གསན་ཚུགས་ཟེར་ཞུ་ནི། ཏེ་ང་བཅས་ར་སྦྱིན་པ་ག་བཟུམ་ཅིག་བཏང་སྟེ་འབད་ས་ཅིག་རུང་ཡང་སྦྱིན་པ་འདི་ཆུད་ཟོས་མི་འགྱོ་ནི་དང་སྦྱིན་པ་འདི་དགེ་བ་ལུ་འགྱོ་ནི་གི་དོན་ལུ་སྦྱིན་པའི་ཡུལ་ག་ལུ་བཏང་དགོཔ་ཨིན་ན་དང་སྦྱིན་པའི་ཟས་འབད་བ་ཅིན་ག་ཅི་བཟུམ་ཅིག་བཏང་དགོཔ་ཨིན་ན། དེ་ལས་སྦྱིན་པ་བཏང་ཚུལ་གྱི་སྐོར་ལས་ལེགས་ཤོམ་སྦེ་མཁྱེན་ཚུགས་ནི་གི་དོན་ལུ་གཙུག་ལག་སློབ་དཔོན་ཀརྨ་རང་གྲོལ་གྱིས་གསུངས་མི་འདི་གསན་གནང་། སྦྱིན་པ་ཟེར་མི་འདི་དང་པ་ར་ག་དེམ་ཅིག་ལུ་སྦྱིན་པ་ཟེར་སླབ་སྨོ་ཟེར་བ་ཅིན་ནི་སྦྱིན་པ་ཟེར་མི་འདི་གཏོང་སེམས་གཏོང་བ་དང་བཅས་པ་ཟེར་ཏེ་འདི་གསུངས་མས་པ་ལགས། གཏོང་སེམས་གཏོང་བ་དང་བཅས་པ་ཟེར་མི་སྦྱིན་པ་ཟེར་སྒང་ལས་རང་གིས་བྱིན་དགོ་མ་མནོ་རུང་དེ་སྦེ་ར་ཡང་ཅིན་རོགས་ཀྱིས་ཕྱོགས་འབག་ས་ད་འབག་ཤིག་ཟེར་ཨ་ནེམ་ཅིག་གིས་སྦྱིན་པ་ཟེར་མི་འགྱོ་ཟེར་ཞུ་ནི། སྦྱིན་པ་ཟེར་མི་འདི་ནང་གི་གཏོང་བའི་གི་སེམས་དགོ། ཧེ་མ་ར་ང་སྦྱིན་པ་བཏང་དགོ་པས་ཟེར་མི་འདི་དང་པ་ར་གཏོང་བའི་གི་སེམས། ད་ཨ་ནི་གཏོང་བའི་སེམས་ཡོད་པ་མི་བཏུབ་པས། གཏོང་བའི་སེམས་དང་གཅིག་ཁར་སྦེ་ཕར་སྦྱིན་པ་འདི་གཉིས་སུ་སྦེ་སྦྱིན་པའི་ཡུལ་ག་ར་འབད་རུང་ཏེ་སྦྱིན་པ་འབད་རུང་མཆོད་པ་འབད་རུང་འདྲ་ཏེ་འདི་ལུ་སྦྱིན་དགོ་པས་པ། གཏོང་བའི་སེམས་དང་གཏོང་བའི་དངོས་པོ་འདི་ཕར་སྦྱིན་པའི་ཡུལ་ལུ་སྦྱིན་པའི་སྒང་ལས་ཨ་ནི་ལུ་སྦྱིན་པ་ཟེར་ཏེ་དེ་སྦེ་སླབ་མས་ཟེར་ཞུ་ནི། ཏེ་དེ་སྦེ་འབདཝ་ད་ང་བཅས་ར་དང་པ་སྦྱིན་པ་བཏང་བའི་གི་ཡུལ་ཨིན་པས། ག་ལུ་བཏང་ནི་ཨིན་ན། སྦྱིན་པ་བཏང་བའི་སྒང་ལས་བཏང་བའི་གི་ཚུལ་བཏང་ཐངས་ག་དེ་སྦེ་བཏང་ནི་ཨིན་ན། དེ་ལས་སྦྱིན་པ་འདི་བཏང་བའི་སྐབས་ལུ་དུས་ནམ་བཏང་དགོ་ག། ཏེ་སྦྱིན་པ་བཏང་བ་དེ་བཟུམ་སྦེ་གི་སྦྱིན་པ་བཏང་བ་ལུ་ཏེ་ཕན་ཡོན་ག་ཅི་བཟུམ་ཅིག་ཡོད་ག། དེ་བཟུམ་སྦེ་ད་ང་བཅས་ར་སྦྱིན་པ་བཏང་པ་ཅིན་ཉོན་མོངས་པ་ག་ཅི་བཟུམ་ཅིག་དག་ཚུགས་པ། ད་ང་བཅས་སྦྱིན་པ་འདི་ལུ་མ་འདྲཝ་ག་ཅི་ཡོད་ག། ད་ཨ་ནི་ཚུ་ང་བཅས་ར་གིས་ཏེ་མཁྱེན་དགོཔ་ཡོད་ཟེར་ཞུ་ནི། སྤྱིར་བཏང་གི་ཆོས་ནང་ལུ་སྦྱིན་པ་རྐྱངམ་གཅིག་གི་ཏེ་དོན་བཟུམ་ཅིག་ཏེ་འབད་བ་ཅིན་གནམ་མེད་ས་མེད་ཀྱི་ཏེ་ཕར་རྒྱ་ཆེན་པོ་ཨིན་པས། ཨིན་རུང་ང་བཅས་ར་འཇིག་རྟེན་པ་གིས་དང་པ་ར་བཏང་བའི་ཡུལ་འདི་ག་ལུ་བཏང་དགོ་ཟེར་བ་ཅིན་ཏེ་ང་བཅས་ར་གི་ཡོན་ཏན་དང་ཡོན་ཏན་གྱི་ཞིང་ཨིན་མས་པ། ཡོན་ཏན་གྱི་ཞིང་ཟེར་མི་འདི་ཏེ་ཕ་ལོགམ་འདི་ལུ་ཡོན་ཏན་ཡོད་པ་ཅིན་ཡོན་ཏན་ཟེརཝ་ད་སྤྱིར་བཏང་གི་ང་བཅས་ར་ཤེས་བྱ་རིག་པའི་ཡོན་ཏན་རྐྱངམ་གཅིག་མེན། ཏེ་ང་བཅས་ར་དཔེར་ན་དཀོན་མཆོག་གསུམ་འདི་ཡོན་ཏན་གྱི་ཞིང་ཨིན་མས། དཀོན་མཆོག་གསུམ་འདི་སངས་རྒྱས་ཀྱི་ ཡོན་ཏན་ལུ་མནོ་བསམ་བཏང་ད་པ་ཅིན་སངས་རྒྱས་ཟེར་མི་འདི་ཏེ་ཡོན་ཏན་ཀུན་ལྡན་རྐྱེན་ཀུན་ཟད་སྤངས་རྟོགས་ཀྱི་ཡོན་ཏན་ཡོངས་སུ་རྫོགས་པ་འདི་སངས་རྒྱས་ཨིན་པས། ཏེ་འདི་ལུ་སྦྱིན་པ་བཏང་པ་ཅིན་གནམ་མེད་ས་མེད་ཀྱི་ཏེ་ཕན་ཡོན་རྒྱ་ཆེན་པོ་ཡོད། དེ་བཟུམ་སྦེ་ང་བཅས་ར་ཆོས་དཀོན་མཆོག་ལུ་ཆོས་ཀྱི་དོན་ལུ་ཏེ་སྦྱིན་པ་བཏང་ནི་ཏེ་ང་བཅས་ར་དཔེར་ན་ཏེ་ཆོས་དཀོན་མཆོག་གི་དོན་ལུ་གླེགས་བམ་འབྲི་ནི་དང་ཀློག་ནི་ལ་སོགས་པ་ལེ་ཤ་ཅིག་ཨིན་པས། ཏེ་དེ་བཟུམ་སྦེ་ད་ད་རེས་ནངས་པ་ང་བཅས་ར་གིས་བཏང་བའི་གི་ཡུལ་ངོ་མ་འདི་ད་མི་གི་མནོ་བསམ་ག་ལུ་བཏང་དོ་ཟེར་བ་ཅིན་ངོ་མ་འདི་ཏེ་དགེ་འདུན་དཀོན་མཆོག་འདི་ཨིན་པས། ཨ་ནི་དགེ་འདུན་དཀོན་མཆོག་ལུ་སྦྱིན་པ་བཏང་པ་ཅིན་དགེ་འདུན་དཀོན་མཆོག་འདི་ང་བཅས་ར་སངས་རྒྱས་ཀྱི་ཆོས་འཛིན་སྐྱོང་འབད་ས་དང་ཏེ་ལྷག་པར་དུ་ང་བཅས་ར་དགེ་འདུན་གྱི་སྡེ་གཉིས་འདུག་པ། དགེ་འདུན་གྱི་སྡེ་གཉིས་འདི་ག་ཅི་སྨོ་ཟེར་བ་ཅིན་ཏེ་སྤྱིར་བཏང་གི་ངུར་སྨྲིག་ཏེ་རྒྱལ་མཚན་འཛིན་ཏེ་སྦེ་རབ་བྱུང་གི་སྡེ། རབ་བྱུང་གི་སྡེ་ཟེར་མི་འདི་ད་ང་བཅས་ར་སྡོམ་པ་ཞུ་སྟེ་སོ་སོ་ཐར་པའི་སྡོམ་པའི་གི་ཉམས་སུ་བླངས། དེའི་གུ་ལུ་བྱང་ཆུབ་སེམས་དཔའ་གསང་སྔགས་རིམ་པ་བཞིན་དུ་ཉམས་སུ་བླངས་འགྱོ་མི་ཅིག་འདུག་པ། ཅིག་འདི་ང་བཅས་ར་དགེ་བསྙེན་གྱི་སྡོམ་པ་བཟུམ་ཅིག་བླངས་ཏེ་སྦེ་གོས་དཀར་ལྕང་ལོ་གི་སྡེ་ཟེར་མི་འདི་སྔགས་པའི་གི་སྡེ་ཅིག་འདུག་པ། ད་ཨ་ནི་ལུ་ང་བཅས་ར་གིས་གཙོ་བོ་ད་འཇིག་རྟེན་གྱི་ཁམས་ནང་རབ་བྱུང་གི་སྡེ་བཟུམ་ཅིག་ལུ་རང་གིས་ཏེ་སྦྱིན་པ་བཏང་། དགེ་འདུན་གྱི་སྡེ་ལུ་སྦྱིན་པ་བཏང་པ་ཅིན་དགེ་འདུན་དཀོན་མཆོག་ཟེར་མི་འདི་སངས་རྒྱས་ཀྱི་ཏེ་སྦྱིན་པའི་གནས་སུ་གྱུར་པ་ཏེ་ཕྱག་བྱ་བའི་ཡུལ་སུ་གྱུར་པ་ཕྱག་འཚལ་ནི་གི་ད་སངས་རྒྱས་དཀོན་མཆོག་ཟེར་རུང་ད་དགེ་འདུན་དཀོན་མཆོག་ནང་ལས་སངས་རྒྱས་དཀོན་མཆོག་བྱོན་ནི་མས། ཆོས་དཀོན་མཆོག་ཟེར་མི་རུང་ད་ཆོས་དཀོན་མཆོག་འདི་ག་གིས་འཛིན་སྐྱོང་འབདཝ་སྨོ། ཉམས་ལེན་ག་གིས་འབདཝ་སྨོ་ཟེར་བ་ཅིན་དགེ་འདུན་དཀོན་མཆོག་འདི་ཨིན་པས། ད་ཨ་ནི་འབདཝ་ད་དགེ་སློང་བསྙེན་རྫོགས་བཞི་ཚོགས་པ་ཡན་ཆད་ལུ་ཏེ་དགེ་འདུན་དཀོན་མཆོག་ཟེར་སྤྱིར་བཏང་གི་ད་མ་ཏེ་ཐེག་པ་ཆེ་འབྲིང་ཆུང་གསུམ་ག་ཅི་གི་ལུགས་ལས་འབད་རུང་ད་ཨ་ནེམ་འདི་ཨིན་པས་ཟེར་ཞུ་ནི། ད་ཨ་ནི་ད་ཁོ་སྦྱིན་པ་བཏང་བའི་ཡུལ་འདི་གཅིག་དཀོན་མཆོག་གསུམ། ཨ་ནི་ཡོན་ཏན་གྱི་ཞིང་ཨིན། ད་ཡོན་ཏན་དང་ཕན་འདོགས་ཀྱི་ཞིང་གཉིས་ཆ་ར་ཡོད་མི་འདི་རང་གི་བླམ་ཨིན། ཨ་ནི་བླམ་ལུ་ད་རེ་རེ་བཞིན་དུ་འབད་བ་ཅིན་དུས་ཚོད་ལེ་ཤ་འགོར་ནི་མས། ཕན་འདོགས་པའི་ཞིང་ཡང་ཨིན། ཡོན་ཏན་གྱི་ཞིང་ཡང་ཨིན། བླམ་འདི་རང་གི་དྲིན་ཅན་གྱི་བླ་མ་འདི་ད་ཨ་ནི་ལུ་སྦྱིན་པ་བཏང་དགོ་ཟེར། ཏེ་གཅིག་ང་བཅས་ར་ཕན་འདོགས་པའི་ཞིང་རྐྱངམ་གཅིག་ལུ་འབད་བ་ཅིན་ཏེ་རང་གི་ཕམ་ཕམ་ལུ་སྦྱིན་པ་བཏང་པ་ཅིན་ཏེ་ཕན་ཡོན་ཆེ་ཟེར། ཏེ་དེ་བཟུམ་སྦེ་ང་བཅས་ར་ད་སྡུག་བསྔལ་གྱི་ཞིང་འདི་ག་སྨོ་ཟེར་བ་ཅིན་ཡུན་རིང་གི་ནད་པ་ཟེར་གནམ་མེད་ས་མེད་ཡུན་རིངམོ་སྦེ་ཡར་སོང་བའི་གི་ནདཔ་ཆ་ཁྱབ་ལུ་ང་བཅས་ཆ་ཁྱབ་ཀྱིས་ནད་གཡོག་རྒྱུ་དེ་ལུ་ག་དེ་དྲག་དྲག་སྨན་དང་ཟས་འདི་ཚུ་བྱིན་སྦེ་ཕན་བཏགས་པ་ཅིན་ཕན་ཡོན་ཆེ་དྲགས་འདི་ཨ་ནི་ནདཔ་འདི་ལུ་ཨིན་པས་ཟེར་ཞུ་ནི། ཏེ་ཐག་རིང་གི་མགྲོན་པོ་ཟེར་ཏེ་དང་པོ་འབད་བ་ཅིན་ད་ད་རེས་ནངས་པ་འདི་དེ་བཟུམ་སྦེ་ཏེ་མི་འོང་ནི་མས། ཏེ་མེད་པ་ཡང་མི་འོང་། ཏེ་རེ་རེ་གཉིས་གཉིས་ཡོད་པ་ཡང་སྲིད་འོང་། དང་པོ་འབད་བ་ཅིན་ང་བཅས་ར་རྐང་སྟོང་སྦེ་འགྱོ་དགོ་ནི་འདི་གིས་ག་ར་འོ་བརྒྱལ་ཐང་ཆད་ཁ་སྐོམ་ལྟོཝ་བཀྱེས་སྦེ་ཡོད་དོ། ད་ཨ་ནི་ཚུ་ལུ་ང་བཅས་ར་གིས་སྦྱིན་པ་བཏང་འབད་བ་ཅིན་ཏེ་ཕན་ཡོན་ཆེ་དྲགས་ཨིན་པས་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ཨ་ནི་ཚུ་ལུ་སྦྱིན་པ་བཏང་བ་ཅིན་སྦྱིན་པའི་གི་ཡུལ་འདི་ཨ་ནི་ཨིན། ད་སྦྱིན་པ་བཏང་བའི་གི་རྫས་བཟུམ་ཅིག་འབད་བ་ཅིན་ག་ཅི་བཏང་དགོ་ཟེར་བ་ཅིན་སྦྱིན་པ་བཏང་བའི་གི་རྫས་འདི་གཙོ་བོ་ར་ཕ་ལམ་འདི་ལུ་ཕན་ཐོགས་ཅིག་ཕན་ཐོགས་ཅིག་ལུ་སྦྱིན་པའི་རྫས་འདི། ཏེ་ཕན་མ་ཐོགས་པའི་དཔེར་ན་མ་དག་པའི་སྦྱིན་པ་ལ་ལུ་ཅིག་གིས་མཚོན་ཆ་སྦྱིན་པ། ང་དཔའ་རྟགས་ཅིག་བྱིན་དགོ་པས་ཁོ་ལུ་ཟེར། ཡང་ང་སྤྲོ་རྟགས་ཅིག་བྱིན་དགོ་པས་ཟེར། ང་གིས་ཁོ་ལུ་ཆང་བྱིན་དགོ་པས་ཟེར། ད་ཨ་ནི་སྨྱོ་རྫས་བྱིན་དགོ་པས། ཁོ་སྨྱོ་རྫས་ཟ་སྡོད་པ་ང་སྨྱོ་རྫས་ཅིག་བྱིན་གེ་མནོ་ཟེར། ཨ་ནི་བཟུམ་སྦེ་གི་སྦྱིན་པ་ཅིན་མ་དག་པའི་སྦྱིན་པ་ཨིན་ཟེར་ཞུ་ནི། དེ་གིས་སྦེ་ལ་ལུ་ཅིག་འཕྲལ་ལུ་གནོདཔ། ལ་ལུ་ཅིག་ཕུགས་ལུ་གནོདཔ་འདུག་པ། འཕྲལ་ལུ་གནོདཔ་དང་ཕུགས་ལུ་གནོདཔ་དཔེར་ན་ཆང་བཟུམ་ཅིག་བྱིན་པ་ཅིན་འཕྲལ་ལུ་ཁོ་ཁ་སྐོམ་ནི་འདི་སངས་སྦེ་ཕུགས་ལུ་ཁོ་ལུ་ནད་གཞི་སྐྱེ་བའི་གི་རྒྱུ་འབད་ནི་འདི་གིས་ཆང་གི་སྦྱིན་པ་འདི་བཏང་མི་བཏུབ་ཟེར། དེ་བཟུམ་སྦེ་ང་བཅས་ར་ད་རེས་ནངས་པ་འབད་བ་ཅིན་སྨྱོ་རྫས་ཀྱི་སྦྱིན་པ་ཨ་ནི་བཟུམ་སྦེ་ཨིན་པས། ད་ཨ་ནི་བཟུམ་མའི་གི་མ་དག་པའི་སྦྱིན་པ་ཨིན་པས། ཨ་ནི་བཟུམ་གྱི་སྦྱིན་པ་བཏང་མི་བཏུབ་ཟེར། སྦྱིན་པ་བཏང་བའི་སྐབས་ལུ་སྦྱིན་པའི་གི་རྫས་འདི་འཕྲལ་ལུ་ཡང་ཕན་ཐོགས་ཅིག་ཕུགས་ལུ་ཡང་མ་ནུབ་ཅིག་ལྷག་པར་དུ་འཕྲལ་ལུ་གནོད་ས་ཅིག་རུང་ཕུགས་ལུ་ཕན་ཐོགས་པའི་གི་རྫས་འདི་ཨ་ནི་བཏང་དགོ་ཟེར་ཏེ་གསུངས་མས། ཏེ་སྦྱིན་པ་ཟེར་མི་འདི་ར་མ་ཆགས་པའི་སེམས་ཀྱིས་བདོག་པ་ཡོངས་སུ་གཏོང་བ་ཟེར་འདོད་པ་མེད་པའི་སེམས་ཀྱིས་ཀུན་ནས་བསླངས་ཏེ་དངོས་པོ་ག་ཅི་ར་ཨིན་རུང་ལན་དང་རྣམ་སྨིན་རེ་བ་མེད་པར་ཕར་ལུ་གི་མི་ལུ་བྱིན་མི་འདི་ལུ་གོཝ་ཨིན་མས། ཏེ་རྒྱལ་སྲས་ལག་ལེན་ལས་ཡང་བྱང་ཆུབ་འདོད་པའི་ལུས་ཀྱང་གཏང་དགོས་ན། ཕྱི་རོལ་དངོས་པོ་རྣམས་ནི་སྨོས་ཅི་དགོས། དེ་ཕྱིར་ལན་དང་རྣམ་སྨིན་མི་རེ་བའི། སྦྱིན་པ་གཏོང་བ་རྒྱལ་སྲས་ལག་ལེན་ཡིན་ཟེར་གསུངས་ཏེ་ཡོདཔ་ཨིན། ང་བཅས་ར་ཆ་ཁྱབ་ག་ར་ཨིན་རུང་བདེ་བ་དགོཔ་དང་སྡུག་བསྔལ་མ་དགོ་མི་ཙང་ཙ་ར་ཨིན། ཏེ་བདེ་བ་འདི་ཡང་རྒྱུ་ནོར་ལོངས་སྤྱོད་ཡོདཔ་ལས་བྱུངམ་ཨིནམ་ད་རྒྱུ་ནོར་ལོངས་སྤྱོད་འདི་ཡང་སྦྱིན་པ་བཏང་བའི་འབྲས་བུ་ཨིནམ་སངས་རྒྱས་ཀྱིས་མཁྱེན་ཏེ་སངས་རྒྱས་ཀྱིས་དང་པ་ར་སྦྱིན་པ་གཏང་དགོ་པའི་སྐོར་ལས་གསུངས་གསུངསམ་ཨིན་ཟེར་ རྒྱ་གར་གྱི་སློབ་དཔོན་ཆེན་པོ་ཟླ་བ་གྲགས་པ་གིས་གསུངས་ཡོདཔ་ཨིན། ཏེ་ང་བཅས་ར་ཚུ་གིས་སྦྱིན་པ་བཏང་མ་ནུམ་པ་ཅིན་འཕགས་པ་འདུས་པ་ལས། སེར་སྣ་ཅན་ནི་ཡི་དྭགས་གནས་སུ་སྐྱེ་བར་འགྱུར། ཅི་སྟེ་མིར་སྐྱེས་ན་ཡང་དེ་ཚེ་དབུལ་པོར་འགྱུར་ཟེར་གསུངས་ཡོད་དོ་བཟུམ་སྦེ་དཀོན་མཆོག་ལུ་མཆོད་པ་དང་ངན་སློང་ལུ་སྦྱིན་པ་བཏང་མ་ནུམ་པ་ཅིན་ཡི་དྭགས་ལུ་སྐྱེ་ནི་དང་ཡང་ན་མི་ལུ་སྐྱེས་ཏེ་འབད་ས་ཅི་རུང་བཟའ་འཐུང་མ་ལང་པའི་དཀའ་ངལ་ལ་སོགས་པ་སྤྱང་ཀིའི་ལུས་ལུ་སྐྱེ་ནི་ཨིན་མས། ཏེ་དེ་བཟུམ་སྦེ་ང་བཅས་ར་ཚུ་གིས་སྦྱིན་པ་བཏང་ནུམ་པ་ཅིན་འཕགས་པ་འདུས་པ་ལས། བྱང་ཆུབ་སེམས་དཔའི་སྦྱིན་པས་ཡི་དྭགས་འགྲོ་བ་སྤྱོད། དབུལ་པོ་དང་ནི་དེ་བཞིན་ཉོན་མོངས་ཐམས་ཅད་སྤྱོད། སྤྱོད་ཚེ་ལོངས་སྤྱོད་མཐའ་ཡས་རྒྱས་པར་ཐོབ་པར་འགྱུར་ཟེར་གསུངས་ཏེ་ཡོདཔ་ཨིན། ད་སྦྱིན་པའི་ཕན་ཡོན་དང་སྦྱིན་པ་བཏང་མ་ནུམ་པ་ཅིན་དེ་གི་ཉེས་དམིགས་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་སྤུ་ན་ཁ་ལེགས་བཤད་འབྱུང་གནས་བཤད་གྲྭའི་དབུ་འཛིན་མཁན་པོ་བསོད་ནམས་རྒྱལ་མཚན་གྱིས་གསུངས་མི་ནང་། ད་ང་བཅས་ར་སེམས་ཅན་ཐམས་ཅད་ཀྱི་ཚེ་འདི་དང་ཕྱི་མའི་སྐྱབས་མགོན་དུ་གྱུར་པ་སངས་རྒྱས་བཅོམ་ལྡན་འདས་ཀྱིས་འབད་དེ་འབད་རུང་ཏེ་དམ་པའི་གི་ཆོས་ནང་ལུ་ཚེ་འདི་དང་ཕྱི་མ་གཉིས་ཆ་ར་བདེ་བ་ཐོབ་ནི་གི་ཐབས་ལེ་ཤ་ཅིག་ཡོད་པའི་གི་ནང་ལས་ཏེ་ཐབས་ཁག་ཆེ་ཤོས་ཅིག་དང་དེ་ལས་རྩ་ཆེ་ཤོས་ཅིག་ཏེ་སྦྱིན་པ་འདི་སྦེ་གསུངམ་ཨིན་ཟེར་ཞུ་ནི་ཨིན། ད་སྤྱིར་བཏང་གི་སྦྱིན་པའི་གི་ཕན་ཡོན་འདི་ལུ་དེ་ལས་སངས་རྒྱས་ཀྱིས་གསུངས་པའི་གི་བཀའ་དེ་བཟུམ་སྦེ་རྗེས་འཇུག་མཁས་པ་གིས་གསུངས་པའི་གི་བསྟན་བཅོས་འདི་ཚུ་ནང་ལུ་མཇལ་དུ་བཏང་བ་ཅིན་དེ་ལས་བསམ་གྱིས་མ་ཁྱབ་པ་གྱངས་ཁ་མ་ཆོདཔ་ཅིག་ལེ་ཤ་ར་གསུངས་ཏེ་འདུག། ཨིན་དེ་ར་འབད་རུང་ཏེ་ད་ང་བཅས་ར་ད་ལྟོ་ནཱ་མི་མང་ཆ་མཉམ་གྱིས་ར་གོ་གོ་བདེ་ཏོག་ཏོ་གི་ཁེ་ཕན་ལུ་བལྟ་སྟེ་གི་སྦེ་ཏེ་ཚུར་མདོར་བསྡུས་སུ་ཅིག་སྦེ་ཞུ་བ་ཅིན་སྦྱིན་པ་འདི་གི་ཕན་ཡོན་གཙོ་བོ་ར་ཏེ་རྣམ་པ་གསུམ་ཡོད་ཟེར་ཞུ་ནི། དང་པ་ར་ཏེ་སྦྱིན་པ་འདི་རང་གིས་བཏང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་རང་ལོངས་སྤྱོད་དང་ལྡན་པ། གཉིས་པ་ལུ་རང་གིས་སྦྱིན་པ་འདི་ལུ་བཏང་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་སྐྱེ་བ་ཕྱི་མ་བཀྲེས་སྐོམ་གྱི་སྡུག་བསྔལ་མྱོང་ནི་གི་རྒྱུ་སེར་སྣ་འདི་ཏེ་ཕར་བསལ་བཏང་ཚུགསཔ་ཨིན། གསུམ་པ་ཟེར་སླབ་ད་ལུ་ཏེ་ང་བཅས་ར་གི་བདེ་བ་ནང་ལས་བདེ་བ་མཆོག་ཏུ་གྱུར་པ་རྫོགས་པའི་སངས་རྒྱས་ཀྱི་གོ་འཕང་འདི་ཡང་ཏེ་སྦྱིན་པ་འདི་ལ་བརྟེན་ཏེ་ཐོབ་ཚུགསཔ་ཨིན་ཟེར་ཞུ་ནི། དེ་འབད་ནི་འདི་གིས་ང་བཅས་སྦྱིན་པ་འདི་བཏང་ཚུགསཔ་འདྲཝ་ཅིག་འབད་བ་ཅིན་སྦྱིན་པ་གི་ཕན་ཡོན་གཙོ་བོ་ཨ་ནི་གསུམ་ཨིན་ཟེར་ཞུ་ནི། ད་དང་པ་ར་ང་བཅས་ཀྱིས་སྦྱིན་པ་འདི་བཏང་ཚུགས་པ་ཅིན་ལོངས་སྤྱོད་དང་ལྡན་པ་ཨིན་ཟེར་ཞུ་ཡོདཔ་སྨོ། དེ་ཡང་སྦྱིན་པ་བཏང་པ་ཅིན་ལོངས་སྤྱོད་དང་ལྡན་པ་ཨིན་ཟེར་མི་འདི་ཏེ་ང་བཅས་ར་མི་ག་དགའཝ་ཅིག་གིས་སྦེ་དེ་སྦེ་ར་ཤེས་ཐོག་བཟུམ་སྦེ་བཏང་བཞགཔ་མེན། མ་གཞི་ནཱ་ལུ་རྒྱ་གར་ནང་ལུ་མཁས་གྲུབ་གཉིས་ལྡན་གྱི་བླ་མ་ཏེ་སློབ་དཔོན་ཟླ་བ་གྲགས་པ་ཟེར་མི་ཅིག་ཡོདཔ། ཨ་ནི་སློབ་དཔོན་ཟླ་བ་གྲགས་པ་གིས་གསུངས་མི་གི་གསུང་རྩོམ་དྲི་མ་མེད་པ་ཏེ་དབུ་མ་འཇུག་པ་ནང་ལུ་གསུངས་ཏེ་འདུག་པ། དེ་ཡང་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན། སྐྱེ་བོ་སྡུག་ཀུན་བདེ་བ་མངོན་འདོད་ཅིང་། མི་རྣམས་བདེ་བའང་ལོངས་སྤྱོད་མེད་མིན་ལ། ལོངས་སྤྱོད་ཀྱང་ནི་སྦྱིན་ལས་འབྱུང་མཁྱེན་ནས། ཐུབ་པས་དང་པོ་སྦྱིན་པའི་གཏམ་མཛད་དོ། ཟེར་གསུངམ་ད་ལུ་ད་ཨ་ནི་སློབ་དཔོན་ཟླ་བ་གྲགས་པ་གིས་གསུངམ་མས། ད་ཨ་ནི་ང་བཅས་མི་འདི་ཚུ་ཆ་མཉམ་ར་དགོ་ནི་འདི་དེ་ལས་ཚེ་ད་ལྟོ་སྦེ་བཟུམ་ཅིག་འབད་རུང་བདེ་སྐྱིད་དགོ་པས་སྨོ། ཚེ་ད་ལྟོ་གི་བདེ་སྐྱིད་འདི་དགོ་པ་ཅིན་གཙོ་བོ་ར་ཏེ་རྒྱུ་དཔལ་འབྱོར་འདི་དགོ་པས་གསུངམ་མས། ད་གལ་སྲིད་རྒྱུ་དཔལ་འབྱོར་འདི་དགོཔ་འདྲཝ་ཅིག་འབད་བ་ཅིན་དེ་ལས་སྦྱིན་པ་འདི་ལུ་བརྩོན་དགོ་ཟེར་སློབ་དཔོན་ཟླ་བ་གྲགས་པ་གིས་དེ་གསུངས་ཏེ་ཡོད་ཟེར་ཞུ་ནི། ད་གཉིས་པ་ང་བཅས་ཀྱིས་དེ་ལས་སེར་སྣ་གི་སྡིག་པ་ལས་གྲོལ་ཚུགསཔ་ཟེར་ཞུ་ཡོདཔ་སྨོ། ད་སེར་སྣ་ཟེར་མི་འདི་ཏེ་གཞན་ལུ་བྱིན་མ་ཧོམ་ཏེ་གཞན་ལུ་བཏང་མ་ཧོམ་གཞན་ལུ་སྤྲོད་མ་ཧོམ་མི་འདི་ལུ་ཏེ་སེར་སྣ་ཟེར་སླབ་ཨིན། ད་ཨ་ནི་རང་གི་སེམས་ལུ་ཡོདཔ་འདྲཝ་ཅིག་འབད་བ་ཅིན་དེའི་རྣམ་པར་སྨིན་པ་ལ་བརྟེན་ནས་རང་སྐྱེ་བ་ཕྱི་མ་ཡི་དྭགས་ཀྱི་ཡུལ་དུ་སྐྱེ། ད་ཡི་དྭགས་ཀྱི་ཡུལ་དུ་སྐྱེ་ད་པ་ཅིན་དཀའ་ངལ་ག་ཅི་ཡོད་ཟེར་བ་ཅིན་ཏེ་ཡི་དྭགས་ཀྱི་ཡུལ་དུ་ལུ་ལྷོད་པ་ལས་ལྟོ་བཀྱེས་པའི་གི་སྡུག་བསྔལ་དང་ཁ་སྐོམ་པའི་གི་སྡུག་བསྔལ་འདུག་པ། ད་ཨ་ནི་ང་བཅས་ལྟོ་བཀྱེས་པའི་གི་སྡུག་བསྔལ་དང་ཁ་སྐོམ་པའི་གི་སྡུག་བསྔལ་ཡོད་པའི་ས་གོ་ནང་ལུ་རྒྱུ་ག་ཅི་ལས་བརྟེན་ནས་སྐྱེཝ་སྨོ་ཟེར་བ་ཅིན་གཙོ་བོ་སེར་སྣ་དེ་ལས་སྐྱེཝ་སྨོ་པ། སེར་སྣ་ཟེར་བ་ཅིན་ཨ་ནི་གཞན་ལུ་བྱིན་མ་ཧོམ་འཐུང་མ་ཧོམ་ཡར་དཀོན་མཆོག་ལུ་མཆོད་མ་ཧོམ་མར་ངན་སློང་ལུ་བྱིན་མ་ཧོམ་པར་བཞག་མི་འདི་ལུ་ཨ་ནི་སེར་སྣ་ཟེར་སླབ་ཨིན། ད་ཨ་ནི་ཡི་དྭགས་བཀྲེས་སྐོམ་གྱི་སྡུག་བསྔལ་ལས་ཕར་སེལ་དགོ་པ་ཅིན་གཙོ་བོ་སེར་སྣ་འདི་སྤང་དགོ་པས། ཨ་ནི་སེར་སྣ་ཕར་སེལ་བར་བྱེད་པའི་གི་ཐབས་འདི་ཡང་ཏེ་སྦྱིན་པ་འདི་ར་ཨིན་ཟེར་ཞུ་ནི། དེ་ཡང་ང་ད་ཅི་ཞུ་དོ་བཟུམ་སྦེ་ར་ཏེ་རྒྱ་གར་གྱི་མཁས་གྲུབ་གཉིས་ལྡན་གྱི་སློབ་དཔོན་ཏེ་མགོན་པོ་ཀླུ་སྒྲུབ་ཟེར་མི་ཅིག་ཡོདཔ། ཨ་ནི་མགོན་པོ་ཀླུ་སྒྲུབ་ཀྱིས་ཏེ་བཤེས་པའི་སྤྲིངས་ཡིག་ནང་ལུ་གསུངས་ཏེ་འདུག་པ། ཏེ་སྦྱིན་པ་ཚུལ་བཞིན་བཙལ་དཀའི་ཕ་རོལ་ཏུ། སྦྱིན་ལས་གཞན་པའི་གཉེན་མཆོག་མ་མཆིས་སོ་ཟེར། ཏེ་ང་བཅས་ཀྱིས་སྦྱིན་པ་འདི་ལུ་ཚུལ་བཞིན་དུ་འབད་ཚུགསཔ་འདྲཝ་ཅིག་འབད་བ་ཅིན་སྦྱིན་པ་ལས་གཞན་དུ་གྱུར་པ་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པར་བྱེད་པའི་ཐབས་མཆོག་ཏུ་གྱུར་པ་གཞན་ག་ཡང་མེད་གསུངས་མས། ཐབས་དྲག་ཤོས་འདི་ར་ཨ་ནི་སྦྱིན་པ་འདི་ཨིན་ཟེར། སྦྱིན་པ་འདི་ལུ་བརྩོན་ཚུགས་པ་ཅིན། དེ་འབད་ནི་འདི་གིས་ཁེ་ཕན་གཉིས་པ་འདི་ཏེ་སེར་སྣ་འདི་ཕར་སྤང་ཚུགས་པའི་གི་ནུས་པ་ཡོད་ཡོད་ཟེར་ཞུ་ནི། ད་གསུམ་པ་ཟེརཝ་ད་ག་ཅི་འདུག་ཟེར་བ་ཅིན་ཏེ་ང་བཅས་ཐམས་ཅད་མཁྱེན་པའི་གི་གོ་འཕང་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་དགོཔ་སྨོ། ང་བཅས་བདེ་བ་ནང་ལས་བདེ་བ་དྲག་ཤོས་འདི་ར་རྫོགས་པའི་སངས་རྒྱས་ཀྱི་གོ་འཕང་འདི་ཨིན། ཨ་ནི་རྫོགས་པའི་སངས་རྒྱས་ཀྱི་གོ་འཕང་འདི་ཐོབ་དགོ་དེ་འབད་རུང་རྒྱུ་ཡི་གཙོ་བོ་ག་རག་ལས་དགོ་ཟེར་སླབ་པ་ཅིན་གཙོ་བོ་སྦྱིན་པ་འདི་ལུ་རག་ལས་དགོཔ་ཨིན་ཟེར་ཞུ་དོ། དེ་འབད་ནི་འདི་གིས་སངས་རྒྱས་བཅོམ་ལྡན་འདས་ཀྱིས་ཡང་ཏེ་ང་བཅས་རྫོགས་པའི་སངས་རྒྱས་ནི་གི་ཐབས་ཕ་རོལ་ཏུ་ཕྱིན་པ་དྲུག་གསུངམ་ད་ལུ་ཧེ་མ་ར་སྦྱིན་པ་འདི་གསུངས་ཡོདཔ། ཏེ་ག་ཅི་སྦེ་ཟེར་བ་ཅིན་ཁག་ཆེ་ཤོས་འདི་ར་སྦྱིན་པ་འདི་འབད་ནི་འདི་གིས་ཨིན། དེ་འབད་ནི་འདི་གིས་ད་ད་ཅི་གོང་དུ་ཞུ་དོ་བཟུམ་སྦེ་ཏེ་ང་བཅས་ར་ཆེ་འབྲིང་ཆུང་གསུམ་ག་ར་ཨིན་དེ་ར་འབད་རུང་རང་དང་བསྟུན་བསྟུན་པའི་གི་སྦྱིན་པ་འདི་ལུ་བརྩོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཁེ་ཕན་རྣམ་པ་གསུམ་ཐོབ་ནི་ཡོད་ཟེར་ཞུ་ནི། དང་པ་འདི་ར་ལོངས་སྤྱོད་དང་ལྡན་པའི་གི་ཕན་ཡོན་ཡོད། གཉིས་པ་ཟེརཝ་ད་ང་བཅས་སེར་སྣ་ཕར་སྤང་སྟེ་གི་སྦེ་བཀྲེས་སྐོམ་གྱི་སྡུག་བསྔལ་ལས་ཐར་ཚུགས་པའི་གི་ཁེ་ཕན་ཡོད། གསུམ་པ་ཟེརཝ་ད་ལུ་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ཚུགས་པའི་ཁེ་ཕན་ཡོད་ཟེར་ཞུ་དོ་ལགས། ད་དེ་བཟུམ་སྦེ་ར་ཏེ་ང་བཅས་ར་སྦྱིན་པ་བཏང་མ་ཚུགས་པར་ཏེ་སེར་སྣ་གི་དབང་དུ་ཐལ་ཏེ་གི་སྦེ་སྦྱིན་པ་བཏང་མ་ནུམ་པར་སྡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ལུ་ཡང་ཏེ་སངས་རྒྱས་དང་དེ་ལས་སངས་རྒྱས་ཀྱི་སློབ་མ་བྱང་ཆུབ་སེམས་དཔའ་འདི་ཚུ་གིས་ཏེ་སྐྱོན་ལེ་ཤ་ར་གསུངས་ཏེ་ཡོད་ཟེར་ཞུ་ནི། ཨིན་དེ་ར་འབད་རུང་ཏེ་ད་ལྟོ་ང་བཅས་ར་ཆ་མཉམ་གྱིས་གོ་གོ་བདེ་ཏོག་ཏོ་ཅིག་སྦེ་ཆོས་ཚུ་བསྡུས་ཏེ་ཞུ་བ་ཅིན་སྦྱིན་པ་བཏང་མ་ཧོངས་པར་སེར་སྣ་གི་དབང་དུ་ཐལ་ཏེ་སྡོདཔ་འདྲཝ་ཅིག་འབད་བ་ཅིན་ཏེ་སྐྱོན་རྣམ་པ་གསུམ་ཡོད་ཟེར་ཞུ་ནི། གཙོ་བོ་འདི་ར་ད་དང་པོ་འདི་ར་ག་སྨོ་ཟེར་བ་ཅིན་ཏེ་སྐྱེ་བ་ཕྱི་མ་ང་བཅས་ར་ཡི་དྭགས་ཀྱི་ཡུལ་དུ་སྐྱེ་ནི་གི་སྐྱོན་གཅིག། སྐྱོན་གཉིས་པ་འདི་ང་བཅས་ར་མི་སྦེ་སྐྱེས་ཏེ་ར་འབད་རུང་རྒྱུ་ལོངས་སྤྱོད་མེད་པའི་ས་གོ་ནང་ལུ་སྐྱེ་ནི་འདི་གིས་གཉིས། གསུམ་པ་ཟེརཝ་ད་ལུ་ཏེ་ང་བཅས་ར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ནི་ལུ་ཐག་རིང་སྟེ་གི་སྦེ་འཁོར་བ་ནང་ཡུན་རིངམོ་སྦེ་སྡོད་ནི་གི་སྐྱོན་ཨ་ནི་གསུམ་ཡོད་ཟེར་ཞུ་ནི། ད་དང་པ་འདི་ར་ང་བཅས་ཀྱིས་སྦྱིན་པ་བཏང་མ་ཧོངས་པར་སེར་སྣ་གི་དབང་དུ་ཐལ་སོང་པ་ཅིན་ཏེ་ང་བཅས་ཡི་དྭགས་ཀྱི་ཡུལ་དུ་སྐྱེཝ་ཨིན་ཟེར་ཞུཝ་སྨོ། དེ་ཡང་ག་དེ་སྦེ་སྨོ་ཟེར་བ་ཅིན་ཏེ་ད་ལྟོ་ཚེ་ད་ལྟོ་ལུ་རང་གིས་ཡར་དཀོན་མཆོག་ལུ་མ་མཆོད་མར་ངན་སློང་ལུ་མ་སྦྱིན་དེ་ལས་དགེ་བའི་གི་ཕྱོགས་སུ་བཏང་མ་ཧོངས་པར་སྡོད་པ་ཅིན་ཏེ་ཨ་ནི་འདི་ལུ་སེར་སྣ་ཟེར་སླབ་པས། ཕལ་སྐད་ནང་ཞུ་བ་ཅིན་ཕངས་སེམས་མས་པ། ད་ཨ་ནི་ཕངས་སེམས་སེར་སྣ་འདི་གིས་ལ་བརྟེན་ཞིནམ་ལས་སྐྱེ་བ་ཕྱི་མ་ག་ཏེ་ལུ་སྐྱེཝ་སྨོ་ཟེར་བ་ཅིན་ང་བཅས་ཀྱི་ཆོས་ནང་ལུ་འབདཝ་ད་ལུ་སེམས་ཅན་ཆ་མཉམ་ར་ཚུར་བསྡུ་བ་ཅིན་ཏེ་སྡེ་ཚན་རྣམ་པ་དྲུག་ཡོད་པས། དམྱལ་བ་ཡི་དྭགས་དུད་འགྲོ་ལྷ་མི་ལྷ་མ་ཡིན་ཟེར་ཁོང་དྲུག་ཡོད་པ། ད་ཨ་ནི་ཡི་དྭགས་ནང་ལུ་ག་ཅི་ལུ་བརྟེན་ནས་སྐྱེཝ་སྨོ་ཟེར་སླབ་པ་ཅིན་ང་བཅས་ར་སྦྱིན་པ་བཏང་མ་ཧོངས་པར་སེར་སྣ་གི་དབང་དུ་ཤོར་བ་ལ་བརྟེན་ཞིནམ་ལས་ཏེ་ང་བཅས་ཡི་དྭགས་ཀྱི་ཡུལ་དུ་སྐྱེཝ་ཨིན། ད་ཡི་དྭགས་ཀྱི་ཡུལ་ནང་སྐྱེ་བ་ཅིན་དཀའ་ངལ་ག་ཅི་ཡོད་ཟེར་བ་ཅིན་བཟའ་ནི་འཐུང་ནི་མེད་པའི་དཀའ་ངལ་སྦོམ་ཡོད་པས། ཉིན་མཚན་མེད་པར་ཁ་སྐོམ། དེ་འབདཝ་ད་ཆུ་ཟེར་མི་འདི་སྣང་བ་ར་མ་གོ། ཉིན་མཚན་མེད་པར་ལྟོཝ་བཀྱེས། དེ་འབདཝ་ད་བཟའ་ནི་འཐུང་ནི་ཟེར་མི་འདི་སྣང་བ་ར་མ་གོ་བའི་གི་ཡུལ་འདུག་པ། ཨ་ནི་བཟུམ་ནང་སྐྱེ་བའི་གི་སྐྱོན་ཡོད་ཟེར་ཞུ་ནི། སྐྱོན་དང་པ་འདི། ད་གཉིས་པ་ཟེར་སླབ་ད་ལུ་ང་བཅས་ར་གིས་སྦྱིན་པ་འདི་བཏང་མ་ཧོངས་པར་སེར་སྣ་གི་དབང་དུ་ཐལ་ཏེ་སྡོད་པ་ཅིན་ཏེ་ང་བཅས་ར་རྒྱུ་ལོངས་སྤྱོད་ག་ནི་མེད་པའི་མི་སྦེ་སྐྱེ་ནི་ཉེན་ཁ་ཡོད་ཟེར་ཞུ་ནི། ང་བཅས་ར་དབང་པོ་སྒོ་ལྔ་ཚང་བའི་མི་ལུས་ཅིག་སྦེ་སྐྱེས་ཐོན་ཏེ་ར་འབད་རུང་ཏེ་ད་ལྟོ་ང་བཅས་ར་བཟའ་ནི་འཐུང་ནི་སྐྱོན་ཐབ་ཐབ། གྱོན་ནི་ཅིག་བཟུམ་ཅིག་འབད་རུང་སྐྱོན་ཐབ་ཐབ། ལོངས་སྤྱོད་ག་ཅི་གི་ཁ་ཐུག་ལས་འབད་རུང་སྐྱོན་ཐབ་ཐབ་སྦེ་སྡོད་མི་འདི་སྐྱེ་བ་སྔ་མ་སྦྱིན་པ་མ་བཏང་བའི་གི་རྟགས་ཨིན་མས་པ། ཨ་ནི་ཚེ་ད་ལྟོ་ལུ་ང་བཅས་ར་གིས་སྦྱིན་པ་ལུ་བརྩོན་མ་ཚུགས་པ་ཅིན་སྐྱེ་བ་ཕྱི་མ་ཏེ་ང་བཅས་ཀྱིས་མི་ལུས་རིན་པོ་ཆེ་སྦེ་ཐོབ་སྟེ་ར་འབད་རུང་ཏེ་མི་ལུས་རིན་པོ་ཆེ་འདི་ང་བཅས་ཀྱིས་སྤྱང་ཀ་ཅིག་སྨོ་བཟའ་ནི་འཐུང་ནི་མེད་པའི་གི་ས་གོ་སྐྱོན་ཐབ་ཐབ་ཅིག་ནང་ལུ་སྐྱེ་འོང་ཟེར། སྐྱོན་གཉིས་པ་ཨ་ནི་འདུག་ཟེར་ཞུ་ནི། ད་སྐྱོན་གསུམ་པ་འདི་ང་བཅས་ཀྱིས་སྦྱིན་པ་བཏང་མ་ཧོངས་པར་སེར་སྣ་གི་དབང་དུ་ཐལ་ཏེ་སྡོད་པ་ཅིན་སྐྱོན་གསུམ་པ་འདི་ག་ཅི་འདུག་ཟེར་བ་ཅིན་ཏེ་ང་བཅས་ཀྱིས་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ནི་ལུ་གནམ་མེད་ས་མེད་ཐག་རིངམོ་སྦེ་འགོརཝ་ཨིན་ཟེར་ཞུ་ནི། ད་སེར་སྣ་འདི་ལ་བརྟེན་ནས་སྦེ་དེ་ལས་ང་བཅས་ར་ཡི་དྭགས་ལུ་སྐྱེ། ཡི་དྭགས་ལ་བརྟེན་ཞིནམ་ལས་ཏེ་ད་མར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 ་སྐྱེ་འགྱོ་ནི་མ་གཏོགས་ཅིག་ཡར་རྫོགས་པའི་སངས་རྒྱས་ཀྱི་གོ་འཕང་ལུ་ཐག་ཉེ་སུ་ཉེ་སུ་མི་འགྱོ། དེ་འབད་ནི་འདི་གིས་ང་བཅས་ར་སྦྱིན་པ་བཏང་མ་ཚུགསཔ་འདྲཝ་ཅིག་འབད་བ་ཅིན་སྦྱིན་པ་བཏང་མ་ཚུགས་པའི་གི་སྐྱོན་འདི་ག་ཅི་འདུག་ཟེར་བ་ཅིན་ཨ་ནི་གསུམ་འདུག་ཟེར་ཞུ་ནི། ཡི་དྭགས་ཀྱི་ཡུལ་དུ་སྐྱེ་ནི་གི་སྐྱོན་གཅིག། ག་དེམ་ཅིག་སྦེ་མི་སྦེ་སྐྱེས་ཏེ་ར་འབད་རུང་དེ་ལས་བཟའ་ནི་འཐུང་ནི་གྱོན་ནི་བཅའ་ནི་འདི་ཚུ་སྐྱོན་ཐབ་ཐབ་སྦེ་ཡོད་པའི་གི་ས་གོ་ནང་ལུ་སྐྱེ་ནི་འདི་གིས་གཉིས། གསུམ་པ་ཟེརཝ་ད་ལུ་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ནི་ལུ་ཡུན་རིངམོ་སྦེ་འགོར་ནི་གི་ཏེ་སྐྱོན་ཨ་ནི་གསུམ་ཡོད་ཟེར་ཞུ་ནི་ཨིན། ཏེ་ད་ཅི་ཁ་ཆུང་ཀུ་ཅིག་ཞུ་བ་ཅིན་ཏེ་ང་བཅས་ཀྱིས་སྦྱིན་པ་བཏང་དགོ་ཟེར་སླབ་ད་ལུ་ཨིན་ཅི་མིན་ཅི་ར་ཏེ་རང་གི་ཤ་དང་ལུས་ཁྲག་རང་གི་རྒྱུ་དཔེ་ཤ་ཡོད་ཚད་མེད་ཚད་ཆ་མཉམ་ཏེ་རོགས་ལུ་སྤྲོད་ཟེར་ཡོད་ལོ་རྒྱུས་མེད། ད་གང་ལྟར་རང་ལུ་ལྷག་མི་ཅིག་འོངམ་ད་ལུ་རང་ལུ་རེ་ཆེ་སྟེ་འོངམ་ད་ལུ་ཏེ་རང་གིས་དེ་ལུ་བཏང་མ་ཧོངས་པ་ཅིན་ཏེ་སེར་སྣ་དེ་གིས་བཅིངས་ཏེ་དེ་ལུ་བཏང་མ་ཧོངས་འདྲཝ་ཅིག་འབད་བ་ཅིན་སྐྱོན་ཨ་ནི་གསུམ་ཡོདཔ་ཨིན་ཟེར་ཞུ་ནི་ལགས། ཆོས་སྒྲ་མར་པའི་ཞབས་ལ་འདུད། ཏེ་སྦྱིན་པ་ལུ་ཡང་དང་པ་ཟང་ཟིང་ནོར་གྱི་སྦྱིན་པ། གཉིས་པ་མི་འཇིགས་སྐྱབས་ཀྱི་སྦྱིན་པ། གསུམ་པ་དམ་པའི་ཆོས་ཀྱི་སྦྱིན་པ་ཟེར་དབྱེ་བ་གསུམ་ཡོདཔ་ཨིན། ཏེ་འདི་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་སློབ་དཔོན་བྱམས་པ་རྒྱལ་མཚན་གྱིས་འགྲེལ་བཤད་གནང་མི་འདི་གསན་གནང་། ང་བཅས་ར་གི་སྦྱིན་པ་འདི་ལུ་ཏེ་དབྱེ་བ་ཅིན་སྤྱིར་བཏང་གི་ཐང་ཏེ་མ་འདྲཝ་མ་འདྲཝ་ལེ་ཤ་ཡོདཔ་ཨིན། ཨིན་དེ་འབད་ས་ཅིག་རུང་ཏེ་ང་བཅས་ར་སྦྱིན་པའི་ཕ་རོལ་ཏུ་ཕྱིན་པ་ད་ཕར་ཕྱིན་དྲུག་ཟེར་ཞུ་བའི་སྐབས་ཀྱི་སྦྱིན་པའི་ཕ་རོལ་ཏུ་ཕྱིན་པ་ལུ་དབྱེ་བ་ཅིན་ཏེ་གསུམ་ཡོད་ཟེར་ཞུ་ནི། དེ་ཡང་ཏེ་ད་ཧེ་མ་ར་ཟང་ཟིང་ནོར་གྱི་སྦྱིན་པ། དེ་ལས་མི་འཇིགས་སྐྱབས་ཀྱི་སྦྱིན་པ། དེ་ལས་དམ་པའི་ཆོས་ཀྱི་སྦྱིན་པ་ཟེར་ཏེ་ཨ་ནེ་སྦེ་གསུམ་ཨིན་ནི་ཡོད་ཟེར་ཞུ་ནི་ཨིན་ལགས། ད་ཧེ་མ་ར་ང་བཅས་ར་གི་ཟང་ཟིང་ནོར་གྱི་སྦྱིན་པ་ཟེར་མི་འདི་ག་ཅི་སྨོ་ཟེརཝ་ད་ང་བཅས་ར་འཇིག་རྟེན་གྱི་ཁམས་ནང་ལུ་བཟའ་ནི་མེད་འཐུང་ནི་མེད་གྱོན་ནི་མེད་པའི་གི་མི་ག་དེ་ཅིག་ཡོད་སྨོ་ལགས། ད་མི་བ་མང་མི་གི་དུད་འགྲོ་སེམས་ཅན་གཞན་དང་གཞན་དེ་བཟུམ་སྦེ་སྦེ་ད་མི་མ་ཡིན་པའི་གི་རིགས་སུ་གྱུར་པའི་གི་དེ་བཟུམ་སྦེ་སྦེ་ཡི་དྭགས་ཀྱི་རིགས་སུ་གྱུར་པ་བར་དོའི་སེམས་ཅན་གྱི་རིགས་སུ་གྱུར་པའི་གི་སེམས་ཅན་ལེ་ཤ་ཅིག་ ཏེ་བཟའ་ནི་མེད་འཐུང་ནི་མེད་བཀྲེས་སྐོམ་གྱི་སྡུག་བསྔལ་འདི་གིས་མནར་ཏེ་གི་སྦེ་ཡོདཔ་སྨོ་ལགས། ཨ་ནི་ལུ་ང་བཅས་ར་ཆ་ཁྱབ་ཀྱིས་ཟང་ཟིང་ནོར་གྱི་སྦྱིན་པ་ཟེར་རྒྱུ་ནོར་གྱི་སྦྱིན་པ། ཟས་དགོ་མི་ལུ་ཟས། གོས་དགོ་མི་ལུ་གོས། ད་ག་ཅི་དགོཔ་ཅིག་ལོངས་སྤྱོད་དགོ་མི་ལུ་ལོངས་སྤྱོད་བྱིན་སྦེ་སྦེ་ཁོང་གི་འདོད་པ་ཚིམ་བཅུག། ཁོང་གི་དབུལ་བའི་གི་དཀའ་ངལ་འདི་སེལ་ནི་གི་དོན་དུ་ལུ་ཏེ་སྦྱིན་པ་བཏང་མི་འདི་ལུ་ཟང་ཟིང་ནོར་གྱི་སྦྱིན་པ་ཟེར་ཨ་ནེ་སྦེ་སླབ་ནི་ཟེར་ཞུ་ནི། ད་དེའི་སྟེང་ཞིནམ་ད་ཏེ་མི་འཇིགས་སྐྱབས་ཀྱི་སྦྱིན་པ་ཟེར་མི་འདི་ང་བཅས་ར་གི་འཇིག་རྟེན་གྱི་ཁམས་ནང་ལུ་མི་འབད་དེ་འབད་ས་ཅིག་རུང་སེམས་ཅན་འབད་དེ་འབད་ས་ཅིག་རུང་འཇིགས་པ་ལེ་ཤ་ཅིག་ཡོད་སྨོ་ལགས། མི་ལུ་འབད་དེ་འབད་ས་ཅིག་རུང་ད་ལྟོ་ར་ནཱ་ལས་ཕར་འགྱོ་བའི་ལམ་ཁར་ཇག་པ་ཨིན་མས་ཨརཝ་ཨིན་མས་ཨ་ནི་ཚུ་གིས་ཏེ་ཁོ་བརྡུང་བསད་ཅ་ལ་འཕྱོག་མེད་པ་ག་མནོ་བའི་ཚ་གྱང་། དེ་བཟུམ་མེན་པར་ད་སེམས་ཅན་དུད་འགྲོ་སེམས་ཅན་ཚུ་འདི་རང་དབང་མེད་སྐྱབས་མེད་མགོན་མེད་དཔུང་གཉེན་མེད་འབད་ནི་འདི་གིས་ད་གཅིག་གིས་བསད་ཟ་ནི་གཉིས་ཀྱིས་བསད་བཙོང་ནི་ཟེར་བའི་གི་མནོ་བསམ་མིན་འདུག་མིན་འདུག། ད་ཨ་ནི་སྦེ་འབདཝ་ད་སེམས་ཅན་ཆ་ཁྱབ་འབད་དེ་འབད་ས་ཅིག་རུང་ད་ཕར་བསད་ནི་འབད་མི་ཆ་ཁྱབ་ང་བཅས་ཀྱིས་ཚེ་ཐར་བཏང་ནི་གི་སྦེ་སྲོག་སྐྱབས་འབད། ཁོ་ལུ་འཇིགས་པ་ག་ཅི་ཡོདཔ་ཅིག་རུང་དྲང་ནི་འབད་བརྡུང་ནི་འབད་འབད་མི་ཚུ་ལུ་རྒྱབ་སྐྱོར་འབད་ཞིནམ་ལས་བརྡུང་ནི་ལས་སྐྱོབ་འབད་མི་ཆ་ཁྱབ་ལུ་ཏེ་མི་འཇིགས་སྐྱབས་ཀྱི་སྦྱིན་པ་ཟེར་ཨ་ནེ་སྦེ་སླབ་ཨིན་ཟེར་ཞུ་ནི། མི་འཇིགས་ཟེར་བ་ལས་ཁོ་ལུ་འཇིགས་པ་ཡོད་མི་འདི་མ་འཇིགས་པ་བཟོ། ཁོ་ལུ་སྐྱབས་མེད་མི་འདི་ང་བཅས་ཀྱིས་སྐྱབས་འབད་བྱིན་མི་འདི་ཡང་ཏེ་སྦྱིན་པ་ཨིན་ཟེར་གསུངས་མས་ཟེར་ཞུ་ནི། ད་དེའི་སྟེང་ཞིནམ་ད་ཏེ་དམ་པའི་ཆོས་ཀྱི་སྦྱིན་པ་ཟེར་མི་འདི་ད་སྦྱིན་པའི་ནང་ལས་མཆོག་ཏུ་གྱུར་པ་ཅིག་འདི་ཏེ་ད་དམ་པའི་ཆོས་ཀྱི་སྦྱིན་པ་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་འཇིག་རྟེན་གྱི་ཁམས་ནང་ལུ་མི་ཆ་ཁྱབ་རང་གིས་མ་ཤེས་ཧ་མ་གོ་འཇིག་རྟེན་གྱི་ཁམས་ནང་ལུ་མགུ་འཐོམས་ཏེ་ཁམས་གསུམ་འཁོར་བ་ནང་ལུ་མགུ་འཐོམས་ཏེ་ཡོདཔ་ད་ལུ་དམ་པའི་ཆོས་འདི་གསུང་འོང་པའི་ཁ་ལས་འོ་ཁྱེད་འཇིག་རྟེན་གྱི་ཁམས་ནང་ལུ་སྡུག་བསྔལ་མྱོང་མི་གི་རྒྱུ་འདི་ཨ་ནི་ཨིན་པས། རྒྱུ་འདི་ངོས་ཟིན། རྒྱུ་སྤང་དགོ་པ་ཅིན་ལམ་འདི་ཨ་ནི་སྦེ་འབད་དགོ་ཟེར་ལམ་སྟོན་བྱིན། ཁྱོད་སྡུག་བསྔལ་མེད་པའི་ས་གོ་ནང་འགྱོ་བ་ཅིན་ས་གོ་འདི་ཨ་ནཱ་ཨིན་ཟེར་ས་གོ་སྟོན། ཨ་ནི་ནང་འགྱོ་བའི་འགྱོ་ཐངས་ཀྱི་ལམ་འདི་ག་དེ་སྦེ་སྨོ་ཟེར་ད་ཨ་ནི་སྦེ་ཨིན་ཟེར་བདེན་པ་བཞི་ཆོས་ལ་སོགས་པ་ཆོས་ཀྱི་འཁོར་ལོ་བསྐོར་ཏེ་གི་སྦེ་སྟོན་བྱིན་འོང་མི་ཁ་ལས་ཕ་རོལ་པོ་མི་འདི་གིས་ང་ད་ལྟོ་ཚུན་ཚོད་ཁམས་གསུམ་འཁོར་བ་ནང་ལུ་འཁོར་ཏེ་གི་སྦེ་སྡུག་བསྔལ་མྱོང་སྡོད་མི་འདི་རྒྱུ་ཨ་ནི་ཨིན་པས་ཟེར་ཤེས་ཧ་གོ་འགྱོ་བའི་ཁ་ལས་དེ་ལས་ཁོ་གིས་ལམ་འཚོལ་དེ་ལས་ལམ་སྒྲུབ་འགྱོ་བའི་ཁ་ལས་ཏེ་ཁམས་གསུམ་འཁོར་བའི་སྡུག་བསྔལ་ག་ར་བཀོ་བཞག་སྟེ་འགྱོ་ཚུགས་པས་སྨོ་ལགས། ཨ་ནི་སྦེ་འབད་ནི་འདི་གིས་ལས་ནངས་པ་བླམ་ཆོསཔ་ཆ་ཁྱབ་ཀྱིས་ང་བཅས་ལུ་དམ་པའི་ཆོས་ཀྱི་འཁོར་ལོ་བསྐོར་དམ་པའི་ཆོས་ཀྱི་བཀའ་སློབ་ལམ་སྟོན་གནང་སྟེ་འོང་མི་འདི་ཏེ་དེ་དམ་པའི་ཆོས་ཀྱི་སྦྱིན་པ་ཨིན་ཟེར་ཞུ་ནི། ཏེ་མདོར་བསྡུ་བ་ཅིན་སྦྱིན་པ་འདི་ལུ་དབྱེ་བ་གསུམ་ཡོད། ཏེ་ཟང་ཟིང་ནོར་གྱི་སྦྱིན་པ་དང་མི་འཇིགས་སྐྱབས་ཀྱི་སྦྱིན་པ་དང་དམ་པའི་ཆོས་ཀྱི་སྦྱིན་པ་ཟེར་ཡོད་ཟེར་ཞུ་ནི། ཏེ་འདི་ནང་ལས་སྦྱིན་པ་ནང་ལས་མཆོག་ཏུ་གྱུར་པ་འདི་དམ་པའི་ཆོས་ཀྱི་སྦྱིན་པ་ཨིན་ཟེར་ཞུ་ནི། ད་མི་འཇིགས་སྐྱབས་ཀྱི་སྦྱིན་པ་དང་ཟང་ཟིང་ནོར་གྱི་སྦྱིན་པ་འདི་ཏེ་གནམ་མེད་ས་མེད་ཀྱི་ཕན་ཡོན་ཆེ་དྲགས། སྦྱིན་པ་ཨ་ནི་གསུམ་བཏང་བའི་གི་ཕན་ཡོན་འདི་ཚུ་ཤེས་བལྟ་བ་ཅིན་གནམ་མེད་ས་མེད་ཀྱི་ཧ་ལས་སི་སི་གི་ཕན་ཡོན་སྦོམ་ཡོད་ཟེར་ཞུ་ནི། རྟེན་འབྲེལ་གྱི་སྙིང་པོ། ཏེ་ང་བཅས་ར་སྦྱིན་པ་བཏང་བའི་འབྲས་བུ་ག་དེ་སྦེ་ར་ཡོདཔ་སྨོ་ཟེར་བ་ཅིན་མཐར་ཐུག་བླ་ན་མེད་པའི་བྱང་ཆུབ་ཐོབ་ནི་དང་ཚེ་ཕྱི་མ་བཀྲེས་སྐོམ་གྱི་སྡུག་བསྔལ་ལས་གྲོལ་ནི་དེ་ལས་བདེ་བ་དང་ལྡན་ཚུགས་ནི་ཨིན་མས། ཏེ་སྦྱིན་པའི་གི་དབྱེ་བ་གསུམ་ཡོད་མི་ཚུ་རེ་རེ་བཞིན་དུ་གི་འབྲས་བུ་ཐོབ་ཚུལ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་བཀྲ་ཤིས་སྒང་བསགས་སྟེང་རྒྱུན་འཛིན་གྲྭ་ཚང་གི་དབུ་འཛིན་རིན་ཆེན་རྡོ་རྗེ་གིས་འགྲེལ་བཤད་གནང་མི་འདི་གསན་གནང་། སྦྱིན་པ་འདི་ལུ་ནང་གསེས་སུ་དབྱེ་བ་གསུམ་ཡོད་ཟེར་ཞུ་ནི། ཟང་ཟིང་ནོར་གྱི་སྦྱིན་པ་དང་མི་འཇིགས་སྐྱབས་ཀྱི་སྦྱིན་པ་དམ་པའི་ཆོས་ཀྱི་སྦྱིན་པ་ཟེར། ད་ཟང་ཟིང་ནོར་གྱི་སྦྱིན་པ་ཟེར་མི་འདི་ང་བཅས་ཀྱིས་ཟས་དང་གོས་ནོར་ལོངས་སྤྱོད་འདི་ཚུ་སྦྱིན་པ་བཏངམ་འདྲཝ་ཅིག་འབད་བ་ཅིན་དེའི་འབྲས་བུ་འདི་རང་ལུ་རྒྱུ་ནོར་ལོངས་སྤྱོད་མང་པོ་འདི་འབད་ཞུ་རུང་ངམ་ངམ་ཤུགས་ཀྱིས་སྦེ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པ་འདི་ཚུ་བྱུང་སྟེ་འོང་ཟེར། དེ་མ་ཚད་ཏེ་རང་གིས་སྦྱིན་པ་བཏང་བ་ལས་བརྟེན་ཞིནམ་ལས་གཞན་སེམས་ཅན་འདི་ཚུ་རང་ལུ་དགའ་བ་དང་མོས་པ་སྐྱེ་ཞིནམ་ལས་དེ་ལས་སེམས་ཅན་འདི་ཚུ་དབང་དུ་བསྡུ་ཞིནམ་ལས་འདི་ཚུ་ཡང་ང་བཅས་ཀྱིས་དེ་ལས་ལམ་ཡང་དག་པ་ལུ་འདྲེན་ཚུགས་པའི་ནུས་པ་ཡང་ཐོབ་ཚུགས་ཟེར་མས། དེ་ཡང་མདོ་སྡུད་པ་ནང་ལས་བྱང་ཆུབ་སེམས་དཔའི་སྦྱིན་པས་ཡི་དྭགས་འགྲོ་བ་བཅས། དབུལ་བ་དང་ནི་དེ་བཞིན་ཉོན་མོངས་ཐམས་ཅད་ཀྱི། ཅི་ཕྱིར་ལོངས་སྤྱོད་མཐའ་ཡས་རྒྱས་པ་ཐོབ་པར་འགྱུར། སྦྱིན་པས་སྡུག་བསྔལ་འཇུག་པའི་སེམས་ཀྱིས་ཡོངས་སྨིན་བྱེད་ཟེར་གསུངས་ཏེ། འདི་མ་ཚད་བྱང་ས་ཚུལ་ཁྲིམས་ཀྱི་ལེའུ་ནང་ལས་འཕགས་པ་ཐོགས་མེད་ཀྱིས་ཟས་སྦྱིན་པས་ནི་སྟོབས་ཆེན་འགྱུར་ཟེར། ཟས་བྱིནམ་འདྲཝ་ཅིག་འབད་བ་ཅིན་རང་གི་ལུས་སྟོབས་འདི་ཚུ་སྒྲིང་སྒྲིང་སྦེ་ད་རེས་ནངས་པ་ང་བཅས་གཟུགས་སྟོབས་ཤུགས་ཡོད་མི་འདི་ཚུ་ཚེ་མ་རོགས་ལུ་ཟས་སྦྱིན་པའི་འབྲས་བུ་ཨིན་པས། དེ་མ་ཚད་གོས་སྦྱིན་པས་ནི་ཁ་དོག་ལྡན། རང་གིས་གཞན་སེམས་ཅན་གོས་མེད་པ་ལུ་གོ་ལ་མེད་མི་དང་འདི་ཚུ་ལུ་ང་བཅས་སྦྱིན་པ་བཏངམ་འདྲཝ་ཅིག་འབད་བ་ཅིན་ཁ་དོག་འདི་ཚུ་སྟོབས་དང་ག་ཅི་ལོ་མཛེས་ཏོག་ཏོ་སྦེ་འདི་ཏེ་འོང་ཟེར་མས། དེ་ལས་བཞོན་པ་རྟ་ལ་སོགས་པ་བྱིན་པའི་འདི་ཚུ་གི་འབྲས་བུ་འདི་ཏེ་རང་བདེ་ཏོག་ཏོ་སྦེ་འགྱུར་ཟེར་མས། ལྷག་པར་དུ་ཏེ་ང་བཅས་ཀྱིས་མར་མེ་འདི་ཚུ་དེ་ལས་ཏེ་གཞན་ལུ་བྱིནམ་འདྲཝ་ཅིག་འབད་བ་ཅིན་ད་ ད་ཨ་ནི་མར་མེ་འདི་ཚུ་ཕུལ། དེ་ལས་ཏེ་སྣང་བ་འདི་ཚུ་ཞི་ལུ་བྱིན་འགྱོ་བ་ཅིན་ཚེ་ཕྱི་མ་མིག་གསལ་ཏོག་ཏོ་སྦེ་ལྡན་པར་འགྱུར་ཟེར། ནི་དང་འདྲ་བ་སྦེ་མི་འཇིགས་སྐྱབས་ཀྱི་སྦྱིན་པ་འདི་བཏང་འགྱོ་བ་ཅིན་འབྲས་བུ་ག་བཟུམ་ཅིག་འབྱུངམ་སྨོ་ཟེར་འགྱོ་བ་ཅིན་བདུད་དང་བར་ཆད་ཀྱིས་མི་ཚུགས་པར་འགྱུར་རོ་གསུངས་དོ་བཟུམ་སྦེ་ང་བཅས་ལུ་ཚེ་འདི་ལུ་བདུད་དང་བར་ཆད་ག་ཅི་གིས་ཡང་གླགས་ཁེལ་མ་ཚུགས་པར་དེ་ལས་རང་གི་དབང་ཐང་རླུང་རྟ་འདི་ཚུ་དར་ཞིང་རྒྱས་པས། ཏེ་ག་ཅི་གིས་ཡང་བར་ཆད་རྐྱབ་མི་ཚུགས་ཟེར་མས། དེ་ཡང་དབུ་མ་རིན་ཆེན་ཕྲེང་བ་ནང་ལས་འཇིགས་ལ་མི་འཇིགས་སྦྱིན་པ་ཡིས། བདུད་རྣམས་ཀུན་གྱིས་མི་ཚུགས་ཤིང་། སྟོབས་པོ་ཆེ་ཡི་མཆོག་ཏུ་འགྱུར་ཟེར། ད་མི་སེམས་ཅན་ང་བཅས་ར་འབད་བ་ཅིན་འཇིགས་སྣང་ཅན་དེ་ལས་ཏེ་དེ་ལུ་ང་བཅས་ར་འབད་བ་ཅིན་གྲོགས་ཅིག་འཐབ་སྟེ་མི་དེ་ཚུ་ལུ་རྒྱབ་སྐྱོར་དེ་ལས་ཆ་རོགས་འབད་དེ་གིས་སྦེ་དེ་ཚུ་འཇིགས་པ་དེ་ལས་བསྒྲལ་མི་འཇིགས་སྐྱབས་ཀྱི་སྦྱིན་པ་དེ་གནང་འགྱོ་བ་ཅིན་ཚེ་ཕྱི་མ་རང་ལུ་བདུད་དང་བར་ཆད་ག་ནི་གིས་གླགས་ཁེལ་མི་ཚུགས་ཟེར་མས། དེ་ལས་དམ་པའི་ཆོས་ཀྱི་སྦྱིན་པ་དེ་གནང་འགྱོ་བ་ཅིན་དེ་ཡང་རིན་ཆེན་ཕྲེང་བ་ནང་ལས་ཆོས་ཉན་པ་ལ་སྦྱིན་པ་དང་། སྒྲིབ་པ་མེད་པར་བྱེད་པ་ཡིས། སངས་རྒྱས་རྣམས་དང་འགྲོགས་པ་ཉིད། འདོད་པ་མྱུར་དུ་ཐོབ་པར་འགྱུར་གསུངས་དོ་བཟུམ་སྦེ་དེ་ལས་རང་གི་ཚེ་འདི་ལུ་དམ་པའི་ཆོས་ཀྱི་སྦྱིན་པ་ད་ཚིག་དེ་གཅིག་ཡན་ཆད་ལས་འགོ་བཟུང་སྟེ་ད་ང་བཅས་ཀྱི་རྒྱལ་བའི་བཀའ་དང་མཁས་པའི་བསྟན་བཅོས་འདི་ཚུ་ལུ་ཆོས་འཆད་ཉན་ག་དེམ་ཅིག་འབད་ཚུགས་ཚུགས་ཆོས་ཀྱི་གོ་བརྡ་ག་དེམ་ཅིག་གཞན་ལུ་སྤྲོད་ཚུགས་ཚུགས་དེ་ལས་ནཱ་ལས་ཕར་ཆོས་ཀྱི་སྦྱིན་པ་འདི་སེམས་ཅན་ལུ་ལྷག་བསམ་གྱི་སྒོ་ལས་སྦེ་རང་གི་གཏམ་སྙན་གྲགས་དང་དེ་ལས་རང་གི་རྙེད་པ་བཀུར་སྟི་བྱུང་ནི་དེ་ལུ་མེན་པར་ཞིནམ་ལས་སེམས་ཅན་ལུ་ཆོས་འདི་ཐོས་ཞིནམ་ལས་ཆོས་འདི་གི་བྱིན་རླབས་ལ་བརྟེན་ནས་གནས་སྐབས་དང་མཐར་ཐུག་གི་བདེ་བ་དམ་པ་ཐོབ་ནི་གི་དོན་ལུ་ང་བཅས་ཀྱིས་ལྷག་བསམ་བསྐྱེད་དེ་ཆོས་དམ་པའི་ཆོས་ཀྱི་སྦྱིན་པ་གནང་འགྱོ་བ་ཅིན་ཨ་ནི་ཆོས་ཀྱི་སྦྱིན་པ་གནང་མི་གི་འབྲས་བུ་ལུ་བརྟེན་ཞིནམ་ལས་ཆོས་ཀྱི་སྦྱིན་པ་གནང་བ་པོ་ཁོ་ར་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་དང་མྱུར་དུ་མཇལ་བ་གིས་མ་ཚད་དེ་ལས་རྟག་པར་རྒྱུན་དུ་དགེ་བའི་བཤེས་གཉེན་འདི་ཚུ་གིས་ཟིན་ཏེ་གིས་སྦེ་སངས་རྒྱས་དང་བྱང་ཆུབ་སེམས་དཔའ་གཉིས་སངས་རྒྱས་དང་བྱང་ཆུབ་སེམས་དཔའ་ཚུ་དང་གཅིག་ཁར་ང་བཅས་ར་འབད་བ་ཅིན་རྟག་པར་རྒྱུན་དུ་འབྲལ་བ་མེད་པར་བསྟེན་ནི་གི་གོ་སྐབས་དེ་ལས་ལས་དང་སྐལ་བ་ཐོབ་ཚུགས་ཟེར། ད་ཨ་ནི་འབད་ནི་དེ་གིས་སྦྱིན་པའི་འབྲས་བུ་འདི་སྦྱིན་པའི་གི་རྒྱུ་རྣམ་པ་གསུམ་ཡོད་པ་ལས་བརྟེན་ནས་འབྲས་བུ་འདི་སོ་སོ་རྣམ་པ་གསུམ་ཡོད། ད་ཨ་ནི་འབད་ནི་དེ་གིས་སྦྱིན་པའི་འབྲས་བུ་དང་ཕན་ཡོན་འདི་ཤེས་པའི་སྒོ་ལས་སྦེ་སྦྱིན་པའི་ཕར་ཕྱིན་འདི་ལུ་བརྩོན་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཨིན་པས་ཟེར་ཞུ་ནི། ད་ང་བཅས་ར་སྦྱིན་པ་འདི་དུས་ནམ་བཏང་པ་ཅིན་ཕན་ཡོན་ཆེ་ག་དང་སྦྱིན་པ་བཏང་པའི་སྐབས་ལུ་ལན་དང་རྣམ་སྨིན་རེ་བ་མ་བསྐྱེད་པར་སྦེ་བསམ་པ་རྣམ་པར་དག་པའི་ཐོག་ལས་སྦེ་བཏང་དགོཔ་ཁག་ཆེ་བའི་སྐོར་ལས་གཙུག་ལག་སློབ་དཔོན་ཀརྨ་རང་གྲོལ་གྱིས་གསུངས་མི་འདི་གསན་གནང་། བཏང་ཐངས་འདི་ག་དེ་སྦེ་བཏང་ནི་ཟེར་བ་ཅིན་སྦྱིན་པ་འདི་ལ་ལུ་ཅིག་གིས་ད་ཨ་ནི་ཁྱོད་བྱིན་ད་སྨ་རེ། ང་ཚབ་ཚབ་ཨིན། ང་ཡར་སོ་ཡི། ཁྱོད་ཀྱིས་ནེམ་འབད་ད་ཟེར། དེ་བཟུམ་སྦེ་ང་བཅས་ར་དགེ་འདུན་དཀོན་མཆོག་དགེ་འདུན་ལུ་ཏེ་ཇ་ཅིག་དྲང་ནི་མང་ཇ་ཅིག་དྲང་ནི་མས། དེ་བཟུམ་སྦེ་གསོལཝ་ཅིག་དྲང་ནི་མས། བསྔོ་བ་ཅིག་ཞུ་ནི་མས། དེའི་སྐབས་ལུ་ཡང་ད་ང་འདི་ལུ་མིན་འདུག། བསྔོ་བ་ཁྱོད་ཞུ་ད། ད་ཁྱོད་ཀྱིས་ཨ་ནི་ཇ་ཡང་ཁྱོད་དྲང་ད། ཏི་རུ་ཅིག་ང་ལས་བཏོན་ད་གེ་ཟེར། ཏེ་ཨ་ནི་སྦེ་ཕན་ཡོན་འདི་རང་གི་ད་རྒྱུ་ནོར་བཏང་བའི་གི་ཕན་ཡོན་ཅིག་འདི་འོང་། ཨིན་རུང་ནམ་ར་འབད་རུང་རང་གི་ལག་ནས་སྦྱིན་པ། རབ་བྱུང་པ་ཅིན་རང་གི་ལག་པ་ལས་གསོལཝ་ཚོགས་གསོལ་ཇ་དངོས་པོ་ག་ཅི་ར་འབད་རུང་ཐ་ན་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་དགེ་འདུན་ཚུ་ལུ་ཏེ་ཆང་རྐྱབ་བཟུམ་ཅིག་དྲང་ནི། ཏེ་འབད་ཚུགས་པ་ཅིན་རང་གི་ལག་པ་ལས་ཏེ་དྲང་པ་ཅིན་ད་ཨ་ནི་ཕན་ཡོན་ཆེ་ཟེར། དེའི་ནང་དོན་ཉིད་ལས་ད་རུང་དུས་སུ་སྦྱིན་པ་ཟེར། དུས་སུ་སྦྱིན་པ་ཟེར་མི་འདི་དཔེར་ན་ད་ལྟོ་ང་གནམ་མེད་ས་མེད་ཕོཝ་འགྲངས་སྦེ་སྡོད་ནི། ལྟོ་རྩ་ལས་ཟ་དགོཔ་མ་མནོ་ཡི། ད་ང་སྦྱིན་པ་བཏང་ནི་ཁྱོད་ཨིན་ཅི་མིན་ཅི་འདི་ཟ་དགོ། ད་ང་ཕན་ཡོན་ཐོབ་དགོ་པ་ཏེ་ཁྱོད་ཟ་དགོ་ཟེར་བ་ཅིན་ཨ་ནི་ལུ་ཕན་ཡོན་མེད་ཟེར། དུས་སུ་སྦྱིན་པ་ཟེར་མི་འདི་ཁོ་ནམ་ཁག་ཆེ་ཨིན་ན། ལྟོཝ་བཀྱེས་སྡོད་པ་ཅིན་ལྟོ་ཀྲིག་ཀྲི་སྦེ། ཁ་སྐོམ་སྡོད་པ་ཅིན་ཁ་སྐོམ་པའི་གི་དུས་ཚོད་ལུ། ད་ཨ་ནི་གི་དུས་ཚོད་ལུ་ནཱ་ག་ཅི་དོ་ཅི་ཁོ་ལུ་ག་ཅི་གནང་དོ་ཅི་ཨ་ནི་ཁར་ལུ་ད་རང་གིས་བྱིན་ཚུགས་པ་ཅིན་དུས་སུ་སྦྱིན་པ་ཟེར། ད་ཨ་ནི་ལུ་ཕན་ཡོན་ཆེ་ཟེར་གསུངས་མི། ཨ་ནི་བཟུམ་སྦེ་ང་བཅས་ར་གིས་ཏེ་སྦྱིན་པའི་གི་ཚུལ་འདི་ཨ་ནི་བཟུམ་སྦེ་ད་ལེ་ཤ་ཅིག་འདུག། ཨ་ནི་བཟུམ་སྦེ་བྱིན་དགོ་ཟེར། དེ་ལས་ང་བཅས་ར་བསམ་པ་འདི་གཙོ་བོ་འདི་ཨ་ནི་མེན་པ། སྦྱིན་པ་བཏང་བའི་སྐབས་ལུ་བསམ་པ་འདི། ད་བསམ་པ་འདི་ང་བཅས་ར་སྦྱིན་པ་བཏང་བའི་སྐབས་ལུ་ད་ང་གིས་སྦྱིན་པ་བཏང་མི་འདི་གཏམ་སྙན་གྲགས་ཅིག་ཐོབ་མེན་ན། ང་གིས་དགེ་འདུན་དཀོན་མཆོག་ལུ་ཡང་གྲྭ་ས་ད་ཆོས་སྡེ་ཚུ་ལུ་ང་གིས་ཇ་ཅིག་དྲང་ཞབས་ཏོག་ཅིག་ཞུ་བ་ཅིན་པ་ཁོ་སྦྱིན་བདག་ཨིན་པས་ཟེར་རོགས་ཀྱིས་སླབ། ང་སྐད་གྲགས་ཆེ་ཏོག་ཏོ་སྦེ་ད་རུང་མིང་གཏམ་ཐོབ་མེན་ན་ཟེར་བ་ཅིན་འདི་རང་གིས་བཏང་མི་གི་ཏེ་ཕུལ་བའི་གི་ཕན་ཡོན་ཙམ་ཅིག་ཐོབ། རྒྱ་ཆེན་པོ་མི་ཐོབ་ཟེར་ཞུ་ནི། ད་ཨ་ནི་སྦེ་མེན་པར་ཞིནམ་ད་ང་བཅས་ར་སྦྱིན་པ་བཏང་བའི་སྐབས་ལུ་བསམ་པ་འདི་ད་ལ་ལུ་ཅིག་ནང་ལན་དང་རྣམ་སྨིན་ལུ་མ་རེ། ད་ང་བཅས་ར་ལན་ལུ་རེ་བ་བསྐྱེད་དེ་སྦེ་ང་གིས་ད་རིས་དགེ་སློང་ཚུ་ལུ་ལེགས་ཤོམ་ཅིག་འབད་བ་ཅིན་ནངས་པ་གནངས་ཚེ་ཨ་ནི་གི་བླམ་ཆོསཔ་ཆ་ཁྱབ་ཀྱིས་ངེའི་ཁྱིམ་ནང་ལས་ཕར་ཆུ་ཀུ་རེ་བཏང་ཡང་ཅིན་འབདན་ཁོང་གིས་ང་ལུ་ཕན་ཐབས་ཅིག་འོང་མེན་ན། ང་ན་ཚ་འབདཝ་ད་ཁོང་གིས་ཕན་ཐོགས་འོང་ཟེར་མནོ་བསམ་ཨ་ནི་བཏང་སྟེ་སྦྱིན་པ་བཏང་པ་ཅིན་ལན་ལུ་རེ་བ་ཨིན་མས་པ། ལགས། ཚེ་ད་རིས་ཀྱི་ལན་ལུ་རེ་བ་བསྐྱེད་མས། ཏེ་རྣམ་སྨིན་ལུ་རེ་བ་ཟེར་མི་འདི་འདི་ཨ་ཙི་ཅིག་ཨིན་ནི་འདི་ང་བཅས་ར་ཚེ་ཕྱི་མའི་གི་དོན། ད་རིས་ང་སྦྱིན་པ་མ་བཏང་པ་ཅིན་ད་ང་ཚེ་ཕྱི་མ་ད་རིས་ད་ང་ཕྱུགཔོ་སྦེ་སྐྱེས་དོ་ཡོད། ག་ཅི་འབད་རུང་ང་ཕྱུགཔོ་མེན་ཏེ་ར་འབད་རུང་ཏེ་ང་ཉམ་ཆུང་ཅིག་ལུ་སྐྱེས་དོ། ད་ཚེ་ཕྱི་མ་འབད་ང་ཕྱུགཔོ་ཅིག་ལུ་སྐྱེ་དགོ་པས། ཨ་ནི་སྐྱེ་ནི་གི་དོན་ལུ་སྦྱིན་པ་བཏང་དགོ་པས་ཟེར་མནོ་བ་ཅིན་འདི་རྣམ་སྨིན་ལུ་རེ་བ་ཟེར་ཨ་མས། ཚེ་ཕྱི་མའི་གི་རྣམ་སྨིན་ལུ་རེ་བ་བསྐྱེད་དེ། ཨ་ནི་སྦེ་བཏང་པ་ཅིན་ད་འདི་ཡང་སྦྱིན་པ་དག་པ་འདི་མེན་མས། དེ་འབདཝ་ད་འདི་ཚེ་ཕྱི་མའི་གི་དོན་ལུ་ཆོས་སྒྲུབ་དགོ་ཟེར་མི་འདི་ཡང་ང་བཅས་ཚེ་ཕྱི་མ་ཟེར་མི་འདི་ཐུང་ཀུ་ཅིག་ར་མེན་པ། ད་དོན་དུ་ངོ་མ་འདི་ཆོས་ཀྱི་དམིགས་ཡུལ་འདི་ངོ་མ་འདི་ ད་མཐར་ཐུག་སངས་རྒྱས་ཐོབ་ནི་གི་དོན་ལུ་འབད་བ་ཅིན་དེའི་དམིགས་གཏད་འདི་ང་བཅས་ར་གནམ་མེད་ས་མེད་ཀྱི་བཟང་པོ་ཅིག་ཨིན་མས་པ། དེ་འབདཝ་ད་ཚེ་ཕྱི་མ་ཕར་བཞག་ད་ད་ང་བཅས་ར་ཚེ་ད་རེས་ཀྱི་ཐག་རིང་ས་གི་མནོ་བསམ་བཏང་བ་མ་ཚུགས་མི་གི་ང་བཅས་ར་མི་ལེ་ཤ་ཅིག་ཡོད། ད་ཨ་ནི་སྦེ་འབདཝ་ད་དོན་དུ་བསམ་པ་འདི་ག་དེ་སྦེ་བཏང་དགོཔ་སྨོ། ད་བསམ་པ་རྣམ་དག་ཅིག་གི་ཐོག་ལས་རོགས་ལུ་ཕན་བཏགས་ནི་གི་དོན་ལུ་ད་ང་གིས་སྦྱིན་པ་བཏང་བ་དེ་ལས་བརྟེན་ཏེ་ད་སྦྱིན་པ་ཟེར་མི་འདི་ག་དེམ་ཅིག་སྨོ་ཟེར་བ་ཅིན་ང་སངས་རྒྱས་དགོ་པ་ལུ་སྦྱིན་པའི་ཕ་རོལ་ཏུ་ཕྱིན་པ་རྫོགས་དགོ་པས། སྦྱིན་པ་ཕ་རོལ་ཏུ་ཕྱིན་པ་རྫོགས་ཟེར་བ་ཅིན་ད་སྦྱིན་པ་འདི་ཁོ་ར་མཐར་ཐུག་ས་ལྷོད་དགོ་པས་པ། ག་ར་སྦྱིན་པ་བཏང་། སྦྱིན་པ་བཏང་ཚར་སོངམ་ད་མི་སྤྱང་ཀ་ག་ར་མེདཔ་བཏང་ནི་གི་ལོ་རྒྱུས་མེན། ཏེ་སྦྱིན་པའི་ཕ་རོལ་ཏུ་ཕྱིན་པ་རྫོགས་ཟེར་མི་འདི་ད་ང་བཅས་ར་གི་སྦྱིན་པའི་གི་ཡོན་ཏན་སྦྱིན་པའི་གི་ཁོ་ར་གི་གྲུབ་འབྲས་མཐར་ཐུག་ས་ད་རེས་དབུ་མ་འཇུག་པ་ནང་ལས་གསུངས་ཏེ་ཡོད། ཏེ་རང་ཤ་སྟེར་ལ་གུས་པར་བྱེད་པ་ཡིས། སྣང་དུ་མི་རུང་སྤོབས་པའི་རྒྱུར་ཡང་འགྱུར་ཟེར་གསུངས་དོ་བཟུམ་སྦེ་འབད་བ་ཅིན་སྦྱིན་པ་མཐར་ཐུག་ས་འདི་ག་དེམ་ཅིག་ལུ་ལྷོད་འོང་ཟེར་བ་ཅིན་མཐར་ཐུག་འདི་ཉམས་མྱོང་ཨིན་མས་པ། གོམས་འདྲིས། ང་བཅས་ར་འབད་བ་ཅིན་སྦྱིན་པ་བཏང་བའི་གི་ཚུལ་འདི་ལ་ལུ་ཅིག་ལུ་གནམ་མེད་ས་མེད་ཀྱི་ལགཔ་དམ་དྲགས་བཏང་མ་ཚུགས་པར་ཕངས་ཏེ་སྦེ་འབད་མི་ཆ་ཁྱབ་གོམས་འདྲིས་དགོ་ཟེར། གོམས་འདྲིས་མེད་པ་ཅིན་ང་བཅས་ར་ཆ་ཁྱབ་ག་ཅི་འབད་རུང་ལཱ་ཁག་ཨིན། ཏེ་ང་བཅས་ར་འཇིག་རྟེན་ག་ར་གིས་ཤེས། ཨ་ནི་གི་སྐབས་ལུ་ལགཔ་གཡས་པ་གིས་གཡོན་པ་ལུ་ཡང་བྱིན། གཡོན་པ་གིས་གཡས་པ་ལུ་ཡང་བྱིན། ཨ་ནི་སྦེ་ཡང་ཅིན་སྦེ་རང་ལུ་མ་མཁོ་མི་འདི་ཚུ་ཧེ་མ་བྱིན་དགོ་ཟེར། རང་ལུ་མ་དགོ་མི་ཆ་ཁྱབ་ཧེ་མ་བྱིན། ཡུདཔ་ཅིག་ལས་རང་གི་དགོ་མི་ཆ་ཁྱབ་རོགས་ལུ་བྱིན། ཡུདཔ་ཅིག་ལས་རང་གནམ་མེད་ས་མེད་ཀྱི་གཅེས་ནོར་ཆ་ཁྱབ་རོགས་ལུ་བྱིན། དེ་སྦེ་ཨ་ནི་སྦེ་གོམས་འདྲིས་ཚུད་དགོ་ཟེར། ཡུདཔ་ཅིག་ལས་ཀྱི་སེམས་ཀྱི་གོམས་འདྲིས་དེ་ཚུད་དེ་ཡར་སོང་པ་ཅིན་ད་ང་བཅས་ར་རྒྱལ་རབས་ཆོས་འབྱུང་རྣམ་ཐར་སྔོན་གྱི་རྒྱལ་བ་གོང་མའི་རྣམ་ཐར་ཚུ་ལུ་རོགས་གཟུགས་སྦྱིན་པ་བཏང་མི་ལུ་མགུ་ཏོ་ཏོག་སྦྱིན་པ་བཏང་མི་ཟེར་མི་འདི་ང་བཅས་ད་ལྟོ་ར་མགུ་ཏོ་ཏོག་སྦྱིན་པ་བཏང་དགོཔ་མིན་འདུག། བུ་དང་ཆུང་མ་ཡང་སྦྱིན་པ་བཏང་དགོཔ་མིན་འདུག། ཏེ་སྦྱིན་པ་བཏང་ཚུགས་པའི་གི་དུས་འདུག་པ། ཏེ་ཨ་ནེམ་ཅིག་ཁར་ལུ་མ་པ་ལས་ར་ཏེ་ཁོ་བཏང་ཚུགས་པའི་གི་ནུས་པ་ཐོབ་ཆི་ནུག་པ། ཏེ་ཨ་ནི་སྐབས་ལུ་བཏང་ནི་མས། ད་རེས་ཏེ་ང་བཅས་དེ་བཟུམ་སྦེ་བཏང་དགོཔ་མིན་འདུག་པ། སྙིང་རྗེའི་བསམ་པ་མ་དག་པར། ལུས་འདི་སྦྱིན་པར་མི་བྱའོ་ཟེར་གསུངས་དོ་བཟུམ་སྦེ་རང་གི་སྙིང་རྗེ་གི་བསམ་པ་དེ་དག་དགོ་པ། ཨ་ནི་སྐབས་ལུ་སྦྱིན་པ་བཏང་ནི་ཨིན་པས། ད་ཨ་ནི་སྦེ་འབད་ནི་འདི་གིས་ད་ང་བཅས་ར་གིས་བསམ་པ་བཏང་བའི་སྐབས་སུ་ད་ང་གིས་ང་སེམས་ཅན་གྱི་དོན་ལུ་འཁོར་བ་འདི་སྡུག་བསྔལ་གྱི་རང་བཞིན། འཁོར་བ་སྡུག་བསྔལ་འདི་ནང་ལུ་སེམས་ཅན་ག་ར་རང་གི་ཕམ། ཕམ་སེམས་ཅན་ཐམས་ཅད་འཁོར་བ་འདི་ལས་སྒྲོལ་དགོ་པ་ཅིན་སངས་རྒྱས་ཀྱི་གོ་འཕང་ཐོབ་དགོ་པས། འདི་ཐོབ་པའི་ཕྱིར་དུ་ང་ རྒྱལ་ས་ལྟེ་བ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་5་གི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཡོངས་འབྲེལ་ནང་སྦེ་བང་བཙོང་མི་གི་གནད་དོན་ཚུ་མང་སུ་སྦེ་ཐོན་ས་མཐོང་མི་དང་བསྟུན་ཏེ་མི་ཚུ་ལུ་ཡོངས་འབྲེལ་ནང་བང་བཙོང་མི་གི་གནད་དོན་ཚུ་གི་སྐོར་ལས་ཤེས་ཡོན་དང་གོ་བརྡ་སྤེལ་དགོཔ་ཁག་ཆེཝ་སྦེ་ཐོན་ཡོདཔ་ཨིན་པས། ཐིམ་ཕུག་རྫོང་ཁག་གླིང་བཞི་རྒེད་འོག་ནང་གླིང་བཞི་པའི་གི་གཞས་རྐྱབ་སྲོལ་ཡོད་མི་འདི་ཉམས་འགྱོ་དོ་ཡོདཔ་ལས་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་ཉམས་སྲུང་འབད་ནི་གི་ལཱ་འགོ་འདུག། ད་གནས་ཚུལ་ཁ་གསལ། ཉིན་ལྟར་བཞིན་དུ་མི་སྡེ་བརྡ་བརྒྱུད་སྤྱོད་མི་གི་གྱངས་ཁ་ཡར་སེང་འགྱོཝ་དང་བསྟུན་ཡོངས་འབྲེལ་གྱི་ནང་དོན་ཚུ་སྤྱོད་མི་ཡང་བཀག་མ་ཚུགས་པའི་གི་གནས་སྟངས་ཅིག་གུ་ལྷོདཔ་ཨིན་མས། ཏེ་རྒྱལ་ཁབ་གཞན་མི་ལེ་ཤ་ཅིག་ནང་བཟུམ་སྦེ་ར་འབྲུག་ལུ་ཡང་ཡོངས་འབྲེལ་ལུ་བརྟེན་པའི་གི་སྟབས་མ་བདེཝ་ཚུ་མང་སུ་མང་སུ་ཐོན་དོ་ཡོདཔ་ད་དེ་གི་ནང་ལས་ཡོངས་འབྲེལ་ནང་སྦེ་བང་བཙོང་ནི་འདི་ཉེན་ཁ་ཆེ་སུ་སྦེ་ཐོན་ཡོདཔ་ཨིན་མས། འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་གིས་སའི་བར་བུ་ལིང་ཟེར་ཡོངས་འབྲེལ་ནང་སྦེ་བང་བཙོང་མི་དེ་ཡང་མི་སྡེ་བརྡ་བརྒྱུད་དང་བརྡ་འཕྲིན་དེ་ལས་ཡོངས་འབྲེལ་ནང་སྦེ་རྩེདམོ་ཚུ་རྩེ་བའི་གི་སྐབས་ལུ་བྱུང་དོ་ཡོདཔ་སྦེ་བཤད་ནུག། དེ་ཡང་ཉམས་རྒུད་བྱུང་མི་དེ་ལུ་ལོག་ཅི་ར་འཇིགས་སྐུལ་འབད་ནི་དང་ཙིགཔ་ཟ་བཅུག་ནི་དེ་ལས་ངོ་ཚ་བཅུག་ནི་ཚུ་འབད་དོ་ཡོདཔ་ཨིན་མས། ཏེ་མི་སྡེ་བརྡ་བརྒྱུད་ཕེསི་བུཀ་ནང་ཕོ་ལོ་ཝར་95,000,000ལྷགཔ་ཅིག་ཡོད་མི་རྣམ་རྒྱལ་བཟངམོ་གིས་སླབ་མི་ནང་མོ་ལུ་ཡང་ཡོངས་འབྲེལ་ནང་སྦེ་བང་བཙོང་མི་གི་གནས་སྟངས་བྱུང་ཡི་ཟེར་བཤད་ཅི། ཏེ་རྣམ་རྒྱལ་གྱིས་སླབ་མི་ནང་མོ་གི་ཐད་ལུ་བང་བཙོང་མི་ཡང་དབྱེ་བ་སོ་སོ་སྦེ་འདུག་ཟེར་ཨིནམ་ད་དེ་ཚུ་ཡང་མོ་རའི་བཟའ་ཚང་གུ་ག་ནོ་སླབ་མི་དང་མོ་རའི་ཚེ་སྲོག་ལུ་ཉེན་ཁ་བཀལ་མི་དེ་གིས་མ་ཚད་འདོད་སྤྱོད་དང་ལུས་ཐོག་ལུ་བརྙས་བཅོས་འབད་ནི་ཟེར་འཇིགས་སྐུལ་འབད་མི་ཚུ་ཐོན་ཡི་ཟེར་ཨིན་མས། ཏེ་མོ་རའི་སེམས་ཁམས་འཕྲོད་བསྟེན་གྱི་དོན་ལུ་མོ་གིས་ག་མེད་གུ་མེད་སླབ་མི་དང་མེད་མེད་བཅུག་མི་ཚུ་ལུ་སྣང་དག་ར་བཀལ་ནི་མེད་ཟེར་བཤད་ཅི། ཏེ་རྒྱལ་ཁབ་ནང་སེམས་ཁམས་འཕྲོད་བསྟེན་གྱི་གནད་དོན་ཚུ་དང་འབྲེལ་བ་འཐབ་མི་ལས་སྡེ་གཙོ་བོ་ཅིག་པདྨ་ལྟེ་བ་དང་འཁྲིལཝ་ད་ཁོང་གིས་ཤེས་རིག་གི་གཙུག་སྡེ་ཚུ་གི་དོན་ལས་ལམ་སྟོན་ཚུ་བཟོ་སྟེ་རྫོང་ཁ་ཤེས་རིག་འགོ་དཔོན་དང་དབུ་འཛིན་དེ་ལས་བསླབ་སྟོན་པ་དང་ཕན་བདེའི་སློབ་དཔོན་ཚུ་ལུ་ལམ་སྟོན་ལག་ལེན་གྱི་དོན་ལས་གོམས་འདྲིས་ཡང་བྱིན་ཏེ་ཡོད་ཟེར་ཨིན་མས། ཏེ་ད་རུང་པདྨ་ལྟེ་བའི་གི་གྲོགས་རམ་གྱི་བརྒྱུད་འཕྲིན་ཨང་འདི་ཡང་ཏེ་ སེམས་ཁམས་འཕྲོད་བསྟེན་དང་རྩུབ་སྤྱོད་ཀྱི་སྐོར་ལས་སྙན་ཞུ་འབད་མི་ཚུ་ལུ་དེ་འཕྲོ་ལས་ར་རྒྱབ་སྐྱོར་འབདཝ་ཨིན་མས། ཨིན་རུང་དེ་སྦེ་སྙན་ཞུ་འབད་མི་འདི་ཏེ་གྲོགས་རམ་ལེན་ས་ཚུ་ཡོད་དེ་འབད་རུང་ཡང་ཏེ་མི་ཚུ་གིས་སྙན་ཞུ་འབད་མི་བཏུབ་པས་ཟེར་ཨིན་མས། ཏེ་རྩུབ་སྤྱོད་དང་བང་བཙོང་མི་དེ་ལས་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་ཐོན་མི་ཚུ་གི་གྲོགས་རམ་དང་རྒྱབ་སྐྱོར་གྱི་དོན་ལས་བརྒྱུད་འཕྲིན་ཨང་109དང་100ནང་འབྲེལ་བ་འཐབ་ཚུགས་ནི་ཨིན་མས། ཏེ་ཁྲིམས་ལུགས་ཀྱི་ཐད་ཁར་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་2018ཅན་མ་ནང་ཡང་ཏེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་ཡོངས་འབྲེལ་བརྒྱུད་དེ་གིས་སྦེ་རྒྱལ་ཡོངས་དང་རྒྱལ་སྤྱི་གི་གནས་ཚད་ཁར་ལྟ་རྟོག་འབད་དགོཔ་སྦེ་ཡོདཔ་ཨིན་མས། ཏེ་ཨིན་རུང་ཡང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་སླབ་མི་ནང་ཡོངས་འབྲེལ་གྱི་རིམ་ལུགས་ཚུ་རྒྱལ་ཁབ་ཀྱི་ཕྱི་ཁ་ལུ་ལག་ལེན་འཐབ་དོ་ཡོདཔ་ལས་ཁོང་གིས་འཇམ་ཏོང་ཏོ་སྦེ་བདག་འཛིན་མི་ཚུགས་པས་ཟེར་ཨིན་མས། ཏེ་བརྡ་བརྒྱུད་ཀྱི་བཅའ་ཁྲིམས་2018ཅན་མའི་གི་དོན་ཚན་426ནང་མི་ག་ར་ཨིན་དེ་འབད་རུང་ཡང་ཏེ་ཤེས་ཅི་མཐོང་ཅི་ར་འཕྲུལ་རིག་བརྒྱུད་དེ་རོགས་ལུ་བང་བཙོང་ནི་དང་ཏེ་སྐྱོན་བཏགས་མི་ཚུ་ཁྲིམས་ལས་འགལ་བ་ཨིན་ཟེར་བཀོད་དེ་ཡོདཔ་ལས་ཏེ་ཉམས་རྒུདཔ་འདི་ལུ་ཁྲིམས་ཁང་གི་དགོངས་དོན་དང་འཁྲིལ་ཏེ་གིས་སྦེ་རྒུད་འཐུས་ཚུ་སྤྲོད་དགོཔ་སྦེ་ཡོདཔ་ཨིན་མས། ད་རུང་ཡང་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་སླབ་མི་ནང་ཏེ་ཡོངས་འབྲེལ་བརྒྱུད་དེ་བང་བཙོང་གི་ལཱ་དང་འབྲེལ་བའི་གི་ཁྲིམས་ལུགས་ཚུ་ཧེ་མ་ལས་ར་ཡོད་ཟེར་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་གིས་སླབ་མི་ནང་ལོ་ལྟར་བཞིན་དུ་ཡོངས་འབྲེལ་བརྒྱུད་དེ་གིས་སྦེ་བང་བཙོང་མི་གི་ལཱ་ཚུ་ཡར་སེང་འགྱོ་སྟེ་ར་འདུག་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་དེ་བཟུམ་གྱི་གནས་སྟངས་ཚུ་རྒྱ་ལམ་ལས་བརྒལ་སྙན་ཞུ་མི་འབད་ཟེར་ཨིནམ་ད་འགག་སྡེ་གིས་དུས་ཅི་སྤྱི་ཟླ་10པ་ཚུན་དེ་བཟུམ་གྱི་གནས་སྟངས་དྲུག་ཐོ་བཀོད་འབད་ནུག། དེ་དང་གཅིག་ཁར་འགག་སྡེ་གིས་གཞན་དབང་འཛིན་ཚུ་དང་ཆ་མཉམ་འབྲེལ་འབད་དེ་ཡོངས་འབྲེལ་བརྒྱུད་དེ་བང་བཙོང་མི་གི་ཐད་ཁར་གོ་བརྡ་ཚུ་སྤེལ་དོ་ཡོདཔ་ཨིན་མས། འབྲུག་ལུ་དགོན་གཞས་དང་དབང་གཞས་དེ་ལས་ནུབ་པའི་གི་གཞས་དང་འོག་ཕྱོགས་པའི་གི་གཞས་ཚུ་གི་སྐོར་ལས་མི་མང་ཤོས་ཅིག་གིས་ར་ཧ་གོ་སྟེ་ཡོད་རུང་ཡང་གླིང་བཞི་པའི་གཞས་ཀྱི་སྐོར་ལས་ཤེས་མི་དེ་ཅིག་ར་མེདཔ་ཨིན་མས། ཏེ་སྔར་སྲོལ་གྱི་གཞས་འདི་ཐིམ་ཕུག་རྫོང་ཁག་གི་གླིང་བཞི་རྒེད་འོག་ནང་རྐྱབ་སྲོལ་ཡོདཔ་ཨིན་རུང་ཡང་ད་རེས་ཉམས་འགྱོ་ནི་གུ་ཐུག་སྟེ་ཡོདཔ་ཨིན་མས། ཏེ་མ་གཞི་ཧེ་མ་འབད་བ་ཅིན་གཞས་རིགས་ལྷམ་པ་13ལྷགཔ་ཅིག་ཡོད་རུང་ཡང་ད་རེས་གླིང་བཞི་ལུ་གཞས་གོ་དགོ་པའི་གི་གནས་སྟངས་དང་ས་གོ་ཉུང་སུ་ཅིག་ར་འབདཝ་ལས་བརྟེན་ཏེ་གཞས་ལྷམ་པ་དྲུག་ཙམ་ཅིག་འཕྱོག་ཚུགས་དོ་ཡོདཔ་ཨིན་མས། འདི་གི་སྐོར་ལས་ཕུརབ་རྡོ་རྗེ་གིས་སྙན་ཞུ་འབད་མི་ནང་། གླིང་བཞི་པའི་གཞས་འདི་ཚུ་མི་སྡེ་ནང་དུས་སྟོན་ཚུ་དང་གཞན་ལས་རིམ་ཚུ་གི་སྐབས་སྤྱན་འབུལ་ཞུ་དོ་ཡོདཔ་ད་ཁ་ཙ་ཁ་ཉིནམ་གླིང་བཞི་རྫོང་རབ་གནས་གནང་ས་ལུ་ཡང་སྤྱན་འབུལ་ཞུ་ནུག། ཏེ་གླིང་བཞི་ལུ་སྡོད་མི་ཚུ་དང་འཁྲིལཝ་ད་གཞས་འདི་རྒྱལ་ཁབ་ནང་གི་ལམ་སྲོལ་རྙིང་ཤོས་ཅིག་སྦེ་བརྩིཝ་ཨིནམ་ད་དེ་ཡང་ཞབས་དྲུང་རིན་པོ་ཆེ་འབྲུག་ལུ་བྱོན་པའི་སྒང་ལས་འདུག་ཟེར་ཨིན་མས། ད་རུང་ཁོང་གིས་བཤད་མི་ནང་གཞས་འདི་གི་གྱོན་ཆས་ཚུ་ཡང་དེ་སྒང་ཞབས་དྲུང་རིན་པོ་ཆེའི་སྲུང་སྐྱོབ་ཀྱི་གྱོན་ཆས་ཚུ་ལས་རྟ་དྲངས་ཏེ་བཟོ་ནུག་ཟེར་ཨིན་མས། ཏེ་ད་རེས་གཞས་འདི་ཚུ་རིམ་གྱིས་སྦེ་ཉམས་འགྱོ་དོ་ཡོདཔ་ལས་གླིང་བཞི་གི་མི་སེར་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་གཞས་མི་ཉམས་རྒྱུན་སྐྱོང་སྦེ་བཞག་ནིའི་དོན་ལུ་ཉམས་སྲུང་གི་ལཱ་ཚུ་འབད་དགོཔ་སྦེ་ཞུ་བ་འབདཝ་ཨིན་མས། ཨ་ནི་ལམ་སྲོལ་འདི་ད་ལོ་གཅིག་བ་གཅིག་མངམ་སྦེ་ལག་ལེན་འཐབ་དགོཔ་ད་ཏེ་ང་བཅས་ཨ་ལུ་ཚུ་ན་གཞོན་འདི་ཚུ་གིས་མི་ཤེས་ཟེར་མནོ་བའི་ཚ་གྱང་སྦོམ་སྦེ་ར་འདུག་ལགས། རོགས་དང་ཕམ་འདི་ཚུ་གིས་རྩ་མེད་བཞེས་ཏེ་ཏེ་ང་བཅས་ཀྱིས་མི་ཤེས་པས། ད་རུང་ང་བཅས་འོག་ལས་ཀྱི་ལམ་སྲོལ་བདག་འཛིན་འབད་མི་འདི་ཚུ་གིས་མི་ཤེས་ཟེར་མནོ་བའི་ཚ་གྱང་སྦོམ་སྦེ་ར་ལངམ་མས་ལགས། ཏེ་གཞས་རབས་13ནང་ལས་ཏེ་ད་ང་བཅས་ཀྱིས་ཆུང་ཀུ་སྦེ་སྡོད་འབད་རུང་ཨང་རྒས་འདི་ཚུ་གིས་འཐེན་མི་སྐབས་ལུ་ང་བཅས་ལོ་ན་ཆུང་སོང་། ཏེ་ད་རེས་ནངས་པ་བཟུམ་སྦེ་ཨ་ནི་གོ་སྐབས་ཨ་ནི་བཟུམ་ཅིག་ཧེ་མ་མེད་པའི་སྒང་ལས་ཏེ་ང་བཅས་ཀྱིས་ཡམ་ཡོམ་སྦེ་བཞག་ཞིནམ་ལས་ཏེ་གཞས་རབས་13ག་ར་ཏེ་ཚངམ་སྦེ་ང་བཅས་ཀྱིས་ཏེ་བརྗེད་སོང་ནུག་ཟེར་ཞུ་དོ་ལགས། ཏེ་མེད་ཅིག་ག་ཡང་མེད་པས། ཨ་ཙི་རེ་དང་ཕུ་ཕམ་འདི་ཚུ་གིས་ཨ་ཙི་རེ་ཨ་ནི་འབད་འབདཝ་འདི་ང་བཅས་ཀྱིས་ཨ་ཙི་རེ་སྦྱང་བ་འབད་དོ་ལགས། འབད་ནི་འདི་དེ་འབད་རུང་ཨིན་རུང་ཨ་ཙི་ཅིག་ཏེ་མེད་མེད་པ་ཅིན་མི་ཤེས་པས་ལགས། ཚིག་འདི་ཚུ་ཁོང་ཡང་འབྲི་མི་ཚུགས་པས་ལགས། ཨིན་རུང་གླིང་བཞི་གི་མི་སེར་དག་པ་ཅིག་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་རྒྱལ་འཛིན་ལ་ཁའི་དུས་སྟོན་དང་ཇོ་མོ་ལྷ་རི་གི་དུས་སྟོན་གཉིས་འགོ་བཙུགས་མི་འདི་གིས་ཁོང་གི་ལམ་སྲོལ་ཉམས་གསོ་འབད་ནི་ལུ་ཕན་ཐོགས་ཡི་ཟེར་བཤད་ཅི། ཏེ་ང་བཅས་གཞས་འདི་ཏེ་ད་ངོ་མ་འདི་ར་ཏེ་ཨ་ནི་ང་བཅས་ཐུགས་སྟོབས་དང་རྐྱབ་ཨིན་ལགས། ཏེ་དེ་ལས་ང་བཅས་ནཱ་དགའ་ལྡན་འབད་ས་ཕར་ང་བཅས་ལེ་ཡ་ལུ་ཏེ་རྐྱབ་པར་འགྱོ་ནི་ཡོད་ལགས། ཏེ་དེ་ལས་ང་བཅས་ཕར་སུད་ལུ་སུད་རྒེད་འོག་ནང་ཡང་རྐྱབ་པར་འགྱོ་ནི་ཡོད་ལགས། ཏེ་ད་ན་གཞོན་འདི་ཚུ་གིས་ཏེ་ཧེ་མ་འདི་ཏེ་ད་ཨ་ཙི་ཅིག་ཉམས་སོང་ས་ཅིག་ཡར་སོང་ལགས། ཏེ་ད་ད་རེས་ནངས་པ་ང་བཅས་ར་རྒྱལ་ཁབ་ཡར་རྒྱས་འགྱོ་དང་བསྟུན་ཏེ་གིས་སྦེ་ཏེ་ན་གཞོན་འདི་ཚུ་གིས་སྤྲོ་བ་སྐྱེ་མི་གནམ་མེད་ས་མེད་ཡོད་ལགས། ད་ང་བཅས་ན་གཞོན་འདི་ཚུ་གིས་ག་ཅི་ལས་འབད་རུང་སྤྲོ་བ་སྐྱེ། ཏེ་གླིང་བཞི་རྒཔོ་གིས་སླབ་མི་ནང་ད་རེས་རྒེད་འོག་འདི་ནང་གཞས་རིགས་ལྷམ་13ཡོད་མི་འདི་འགོ་ལས་མཇུག་ཚུན་ཚོད་ཁོང་ལས་ཆོག་མི་ག་ཡང་མེད་ཟེར་ཨིན་མས། ཏེ་ད་ལོ་ཡོདཔ་ཅིག་10་11་དེ་ཅིག་གི་དེ་ཅིག་ཡར་སོང་ལགས། ད་ང་བཅས་ད་ལྟོ་ཨ་ཙི་རེ་ཤེས་མི་འདི་ཏེ་ད་ང་བཅས་ཀྱིས་གནམ་མེད་ས་མེད་ལེགས་ཤོམ་སྦེ་ར་བདག་འཛིན་འཐབ། ཏེ་ད་ཤེས་མི་འདི་ཚུ་གིས་འབད་ས་ཅིག་རུང་ཡང་ད་རྒན་ཤོས་ཨ་ཙི་རེ་གི་འདི་ཚུ་གིས་གཞོནམ་འདི་ཚུ་ལུ་ཡང་བཅའ་མར་གཏོགས་བཅུག་འབད་ཞིནམ་ལས་ཏེ་ད་ང་བཅས་ཀྱིས་ད་དང་ཕུ་དུས་ཕུ་གི་གཞས་ངོ་མ་འདི་ཚུ་འདི་ཏེ་ད་ག་ར་ཉམས་སོང་ཟེར་ཞུ་ནི་ལགས། ད་ཡན་ལག་དུམ་གྲ་ཅིག་ཏེ་ད་ཡོདཔ་ཅིག་ཨ་ཙི་རེ་ཤེས་མི་ཆ་ཁྱབ་འདི་ཏེ་ད་ང་བཅས་ར་ང་རའི་ཁ་ཐུག་ལས་འབད་བ་ཅིན་ཏེ་ད་ཉམས་མ་བཅུག་པར་འབད་ཞིནམ་ལས་ཏེ་མ་དངུལ་རེ་ང་བཅས་ཀྱིས་ བཟོ་འབད་ཞིནམ་ལས་ཏེ་ཨ་ཙི་རེ་ཏེ་སྦྱང་བ་རེ་བྱིན་ནི་གི་ཏེ་ད་ཨ་ནི་བཟུམ་མའི་གི་ལས་རིམ་འདི་ཚུ་ཡང་ད་ནཱ་ལས་ཕར་ང་བཅས་འཆར་གཞི་འདི་ཚུ་ནང་ཡང་བཙུགས་བཞག་ཡི་ཟེར། ཨིན་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་གླིང་བཞི་པའི་གཞས་འདི་ཉམས་གསོ་འབད་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་གླིང་བཞི་གི་གཞས་རིགས་13འདི་ཏེ་ང་བཅས་ཞིབ་འཚོལ་འབད་ནི་སྦེ་ཏེ་ང་བཅས་མ་དངུལ་འདི་ཚུ་ཡང་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་འཆར་གཞི་13གྱི་ནང་ལས་ཏེ་དང་པ་འདི་ང་བཅས་ཀྱི་ཀྲོང་གསར་རྫོང་ཁག་ཨིན། དེ་ལས་གཉིས་པ་ནང་ལུ་མགར་ས་རྫོང་ཁག་གི་ཏེ་ཞིབ་འཚོལ་འབད་ནི་སྦེ་ཏེ་དེ་ལས་ང་བཅས་ཀྱི་རྩིས་ལོ་གསུམ་པ་འདི་ནང་ལུ་འབད་བ་ཅིན་ཏེ་གླིང་བཞི་གི་ཏེ་གཞས་རིགས་འདི་ཚུ་ཏེ་ང་བཅས་ཞིབ་འཚོལ་འབད་ནི་སྦེ་ཏེ་འཆར་གཞི་དེ་སྦེ་ཡོད་ཟེར་ཞུ་ནི་ལགས། ད་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་འདི་ནང་ད་རེས་གླིང་བཞི་གི་གཞས་ལྷམ་གསུམ་རྐྱབ་སྲོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གླིང་བཞི་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱང་བསྒྲགས་ཁང་ནང་ལས་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་གལ་ཆེན་ཚུ་ལོག་སྟེ་གིས་ར་ཚར་ཞུ་གེ། ཡོངས་འབྲེལ་ནང་སྦེ་བང་བཙོང་མི་གི་གནད་དོན་ཚུ་མང་སུ་མང་སུ་སྦེ་ཐོན་ས་མཐོང་མི་དང་བསྟུན་མི་ཚུ་ལུ་ཡོངས་འབྲེལ་ནང་བང་བཙོང་མི་གི་གནད་དོན་ཚུ་གི་སྐོར་ལས་ཤེས་ཡོན་དང་གོ་བརྡ་སྤེལ་དགོཔ་ཁག་ཆེཝ་སྦེ་ཐོན་ཡོདཔ་ཨིན་མས། ཐིམ་ཕུག་རྫོང་ཁག་གླིང་བཞི་རྒེད་འོག་ནང་གླིང་བཞི་པའི་གི་གཞས་རྐྱབ་སྲོལ་ཡོད་མི་འདི་ཉམས་འགྱོ་དོ་ཡོདཔ་ལས་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་ཉམས་སྲུང་འབད་ནི་གི་ལཱ་འགོ་བཙུགས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྡོད་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག་ཟེར་ཞུ་ནི། འདི་དང་གཅིག་ཁར་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ཀྱི་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་ཏེ་འཕུ་ནི་བཟུམ་ཅིག་ཡོདཔ་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སྔོན་བརྡ་འབད་དེ་འདུག་ཟེར་ཞུ་ནི་ཨིན་ལགས། ད་ལྟོ་བཟུམ་ཅིག་འབད་བ་ཅིན་ཏེ་ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་སྙན་གསན་མི་ཚུ་གིས་ཕྱི་རུ་ཆུ་ཚོད་5གི་གནས་ཚུལ་དང་གནམ་བཟང་ངན་འདི་ཡང་ཏེ་དེམ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ཨིན་ལགས། ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་སྙན་གསན་མི་འདི་ཚུ་ཏེ་ཐུགས་སྤྲོ་བ་འབྱུང་ནི་གི་དོན་ལུ་ཐུགས་སྤྲོ་བའི་གླུ་གཞས་འདི་ཚུ་འཕྲོ་མཐུད་དེ་གིས་སྦེ་ཕུལ་གེ་ཟེར་ཞུ་ནི། ད་ཐུགས་སྤྲོ་བའི་གླུ་གཞས་འདི་ཚུ་གི་གྲས་ལས་ད་ལྟོ་གི་ནང་ལུ་འབད་བ་ཅིན་ཏེ་སྐྱབས་རྗེ་གི་གསུང་རྩོམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་གླུ་གཞས་འཐེན་མི་འདི་འབད་བ་ཅིན་རང་ལུགས་ཟློས་གར་དང་སྙན་ཆ་སྡེ་ཚན་ཨིན་པས་ཟེར་ཞུ་ནི། ཏེ་གླུ་གཞས་འདི་འབད་བ་ཅིན་དགའ་ལྡན་ས་ལ་འཕོས་པ་འདྲ་ཟེར་མི་གི་གླུ་གཞས་ཨིན་པས། ཐུགས་སྤྲོ་བའི་སྒོ་ལས་སྙན་གསན་གནང་ཟེར་ཞུ་དོ། དཀོན་མཆོག་གསུམ། ང་ཁྱོད་ལུ་ག་ར་དགའ་བས། ཁྱོད་མེད་པར་བུ་ང་། ཁྱོད་མེད་པར་བུ་ང་། ས་ལས་ར་དགའ་བ་མིན་འདུག། ཁྱོད་གཞན་དང་མཐོངམ་ད་ང་སྡུག་ཡི་སྣང་མེད། ང་ག་ཅི་ལས་ཅི་ཨིན་ན། ཁྱོད་གཞན་དང་མཐོངམ་ད་ང་སྡུག་ཡི་སྣང་མེད། ང་ག་ཅི་ལས་ཅི་ཨིན་ན། ཁྱོད་མེད་པར་བུ་ང་། ཁྱོད་མེད་པར་བུ་ང་། ས་ལས་ར་དགའ་བ་མིན་འདུག། ང་གིས་གཞན་དང་བྱུང་བའི་ཚོར་སྣང་། ཁྱོད་ཀྱིས་ཉན་པའི་སེམས་ཀྱི་ཚོར་རུང་། བུ་མོ་ངེ་གི་ལུས་ངག་ཡིད་གསུམ། དམ་ཚིག་ཁྱོད་ལུ་བརྟེན་ཏེ་སྡོད་འོང་། ངེ་གི་མིག་ཁར་ཁྱོད་མེ་ཏོག་བཟུམ་སྦེ་མཐོང་སྟེ། ངེ་གི་མིག་ཁར་ཁྱོད་མེ་ཏོག་བཟུམ་སྦེ་མཐོང་སྟེ། སེམས་ཅན་ལུ་དྲི་དགོ་མནོ་ཅི། སེམས་ཅན་ལུ་དྲི་དགོ་མནོ་ཅི། རོགས་ཕམ་དང་བུ་གཞི་འཛོམས་སྦེ་ས་མཐོངམ་ད་ངེའི་སེམས་ཁར་ཁྱོད་དྲན་མས་ཨ་མ། རོགས་ཕམ་དང་བུ་གཞི་འཛོམས་སྦེ་ས་མཐོངམ་ད་ངེའི་སེམས་ཁར་ཁྱོད་དྲན་མས་ཨ་མ། ཁྱོད་མེད་པར་བུ་ང་། ཁྱོད་མེད་པར་བུ་ང་། ས་ལས་ར་དགའ་བ་མིན་འདུག། ལགས་སོ་ལགས། འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་རྒྱང་བསྒྲགས་གཉིས་པ་རྫོང་ཁ་གི་ལས་རིམ་ཉན་གསན་མི་ཚུ་ལུ་ནངས་པ་དང་གནངས་ཚེ་གཞིས་བྱེས་ཉིནམ་གསུམ་གྱི་གཟའ་སྐར་བཟང་ངན་འདི་ཚུ་ལྷག་སྟེ་གི་སྦེ་ཕུལ་གེ་ཟེར་ཞུ་ནི། ནངས་པ་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་དགུ་པའི་གི་ཚེས་6་སྤྱི་ལོ་2024་སྤྱི་ཟླ་11པའི་གི་སྤྱི་ཚེས་7ཨིན་པས་ཟེར་ཞུ་ནི། རེས་གཟའ་པ་སངས་སྐར་མ་ཆུ་སྟོད་ཉིམ་འབད་བ་ཅིན་ཏེ་གཟའ་ལུ་ཨིན་པས་ཟེར་ཞུ་ནི། རྟེན་འབྲེལ་སྐྱེམ་ཆེ་འཕྲོད་སྦྱོར་ས་ཆུ་འཕྲད་པ་དང་ཏེ་ཉིནམ་འདི་ཁར་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། དེ་བཞིན་ ཁྱིམ་གསར་པའི་གི་ནང་འཛུལ་ནི་དང་ཏེ་ཁྱིམ་ཐོག་བཀབ་ནི་ཚུ་མི་བཏུབ་པས་ཟེར་ཞུ་ནི་ཨིན་ལགས། ཏེ་དུས་ཚོད་འདི་འབད་བ་ཅིན་དྲོ་པ་གི་ཆུ་ཚོད་8ལས་9ཚུན་བཟང་མས་ཟེར་ཞུ་ནི། འདི་དང་གཅིག་ཁར་ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་ཏེ་གོ་ལའི་ཤར་དང་ཏེ་དབྱངས་འཆར་ལས་ཤར་ལྷོ་དང་ཏེ་ཕྱི་རུ་གི་ཆུ་ཚོད་5དང་སྐར་མ་13ལས་འབད་བ་ཅིན་ཏེ་གོ་ལའི་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི་ཨིན། གནངས་ཚེ་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་9པའི་གི་ཚེས་7སྤྱི་ལོ་2024སྤྱི་ཟླ་11པའི་གི་སྤྱི་ཚེས་8ཨིན་པས་ཟེར་ཞུ་ནི། རེས་གཟའ་སྤེནམ། སྐར་མ་ཆུ་སྨིག་ཉིམ་འབད་བ་ཅིན་ཏེ་བྱ་བྲལ་དང་ཏེ་རྟེན་འབྲེལ་མིང་གཟུགས་འཕྲོད་སྦྱོར་གསར་རྙིང་འཕྲད་པ་ཏེ་ཉིནམ་འདི་ཁར་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་རིག་གནས་རྩིས་ལྷག་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཏེ་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཏེ་ཀླུ་ཡི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། ཏེ་གཞན་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། དུས་ཚོད་འདི་འབད་བ་ཅིན་དྲོ་པ་གི་ཆུ་ཚོད་10ལས་11ཚུན་བཟང་མས་ཟེར་ཞུ་ནི། ད་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་ཏེ་གོ་ལའི་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་དང་ཕྱི་རུ་གི་ཆུ་ཚོད་4དང་སྐར་མ་1ལས་ཏེ་དུས་འཁོར་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། མཇུག་ར་གཞི་རྩའི་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་9པའི་གི་ཚེས་8སྤྱི་ལོ་2024སྤྱི་ཟླ་11པའི་གི་སྤྱི་ཚེས་9ཏེ་རེས་གཟའ་འབད་བ་ཅིན་ཉིམ་ཨིན་ཟེར་ཞུ་ནི། སྐར་མ་གྲོ་བཞིན་ཉིམ་འབད་བ་ཅིན་ཆུ་བྱ་དང་ཏེ་ཉི་མའི་གི་ཆུ་ཚོད་2དང་སྐར་མ་45ལས་འབད་བ་ཅིན་ཤིང་བྱི་ཨིན་པས་ཟེར་ཞུ་ནི། རྟེན་འབྲེལ་རྣམ་ཤེས་འཕྲོད་སྦྱོར་ཟག་མེད་འཕྲད་པ་ཉིམ་དེ་ཁར་གཟའ་སྐར་འཕྲོད་སྦྱོར་ཉིམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཏེ་ལེགས་པའི་གི་བསྟུན་གྲོས་འབད་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་ཏེ་དུག་བཏབ་ནི། དུག་བཏབ་ནི་དེ་ལས་ཏེ་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་ཏེ་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས་ཟེར་ཞུ་ནི། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཏེ་ཉི་མའི་གི་ཆུ་ཚོད་2དང་སྐར་མ་45ལས་ཏེ་དུས་དབྱངས་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཏེ་ད་ལྟོ་བཟུམ་ཅིག་འབད་བ་ཅིན་རྒྱང་བསྒྲགས་ཁང་ནང་ལས་ཏེ་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གིས་ཕྱོགས་སྒྲིག་འབད་དེ་ཡོད་པའི་ཏེ་གཟའ་སྐར་བཟང་ངན་འདི་ཡང་ཏེ་དེམ་ཅིག་སྦེ་ལྷག་སྟེ་ཕུལ་ཚརཝ་ཨིན་ཟེར་ཞུ་ནི། ལགས་ལགས། ས་གནས་ཁ་ལས་ཕར་ཨེཕ་ཨེམ་མེ་ག་ཧརཊསི་90དང་92 98ཀྱི་ཐོག་ལས་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་གིས་ད་ལྟོ་བཟུམ་ཅིག་འབད་བ་ཅིན་ཉིནམ་གསུམ་གྱི་གཟའ་སྐར་བཟང་ངན་འདི་ཡང་ཏེ་དེམ་ཅིག་སྦེ་ཉན་གསན་ཚར་ཡི་ཟེར་ཞུ་ནི་ཨིན་ལགས། ཏེ་དོ་རུང་ཡང་ད་རེས་ཀྱི་ཕྱི་རུ་གི་ཆུ་ཚོད་5དང་སྐར་མ་30གི་ལས་རིམ་གྱི་ཐོག་ནང་ལུ་འབད་བ་ཅིན་ཏེ་ཨམ་སྲུ་དང་ཨ་ལོ་གི་ལས་རིམ་ཏེ་ཚུད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་རེས་ཨམ་སྲུ་དང་ཨ་ལོ་གི་ལས་རིམ་ནང་ལུ་འབད་བ་ཅིན་ཨམ་སྲུ་གཟུགས་སྟོབས་འགྲན་བསྡུར་ནང་ལས་ཏེ་ཨང་དང་པ་ཐོན་མི་ཏེ་སྐལ་བཟང་བདེ་སྐྱིད་དང་གཅིག་ཁར་དྲི་བ་དྲིས་ལན་གྱི་ལས་རིམ་ཅིག་བཟོ་སྟེ་ཡོད་མི་འདི་ཉན་གསན་ཚུགས་ཟེར་ཞུ་ནི་ཨིན་ལགས། ཨིན་རུང་ཏེ་ད་ལྟོ་ལས་རིམ་རྒྱང་བསྒྲགས་ཞུ་རན་པ་ལུ་དུས་ཡུན་དུམ་གྲ་ཅིག་འདུག་ཟེར་ཞུ་ནི། དེ་འབདཝ་ལས་ཏེ་རྒྱལ་ཁབ་ཀྱི་ས་གནས་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་འདི་ཚུ་ཏེ་ཐུགས་སྤྲོ་བ་འབྱུང་ནི་གི་དོན་ལུ་ཐུགས་སྤྲོའི་གླུ་གཞས་འདི་ཚུ་འཕྲོ་མཐུད་དེ་གི་སྦེ་ཕུལ་གེ་ཟེར་ཞུ་ནི། ཐུགས་སྤྲོའི་གླུ་གཞས་འདི་ཚུ་གི་གྲས་ལས་ད་ལྟོ་གི་ནང་ལུ་འབད་བ་ཅིན་བསོད་ནམས་དབང་འདུས་དང་ཏེ་ཀརྨ་དབང་རྒྱལ་སྦེ་འཐེན་ཏེ་ཡོད་མི་གི་གླུ་གཞས་ལྷ་ཡི་བུམོ་ཟེར་མི་འདི་ཐུགས་སྤྲོ་བའི་སྒོ་ལས་ཉན་གསན་ཚུགས་ཟེར་ཞུ་ནི། ལགས་ལགས། ས་གནས་ཁག་ལས་ཕར་རྒྱང་བསྒྲགས་གཉིས་པ་རྫོང་ཁ་གི་ལས་རིམ་ཉན་གསན་མི་ཚུ་གིས་ཏེ་ད་ལྟོ་འབད་བ་ཅིན་བསོད་ནམས་དབང་འདུས་དང་ཀརྨ་དབང་རྒྱལ་སྦེ་འཐེན་ཏེ་ཡོད་མི་གི་གླུ་གཞས་ལྷ་ཡི་བུམོ་ཟེར་མི་འདི་ཏེ་ག་ནི་བ་ཧན་ཏོང་ཏོ་སྦེ་སྙན་གསན་ཚར་ཡི་ཟེར་ཞུ་ནི་ཨིན་ལགས། ད་རྒྱལ་ས་ལྟེ་བ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུ་གི་ཆུ་ཚོད་5་དང་ཏེ་སྐར་མ་30་དེ་ཅིག་བརྡུང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ཏེ་ཕྱི་རུ་གི་ཆུ་ཚོད་5་དང་སྐར་མ་30་གི་ལས་རིམ་གྱི་ལས་རིམ་པ་དང་འཁྲིལ་འབདཝ་ད་ལུ་ཏེ་ཨམ་སྲུ་དང་ཨ་ལུ་གི་ལས་རིམ་རྒྱང་བསྒྲགས་ཞུ་ནི་གི་དུས་ཚོད་ཨིན་ཟེར་ཞུ་ནི་ཨིན་ལགས། ཏེ་ད་རིས་ཨམ་སྲུ་དང་ཨ་ལུ་གི་ལས་རིམ་ནང་ལུ་འབད་བ་ཅིན་ཏེ་ཨམ་སྲུ་གཟུགས་སྟོབས་འགྲན་བསྡུར་ནང་ལས་ཨང་དང་པ་ཐོན་མི་ཏེ་སྐལ་བཟང་བདེ་སྐྱིད་དང་གཅིག་ཁར་དྲི་བ་དྲིས་ལན་གྱི་ལས་རིམ་ཅིག་བཟོ་སྟེ་ཡོད་མི་འདི་སྙན་གསན་ཚུགས་ཟེར་ཞུ་ནི། རྒྱལ་ཁབ་ཀྱི་ས་གནས་ཐིམ་ཐད་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་སྙན་གསན་གནང་མི་ཡོངས་ལུ་ཏེ་ཨམ་སྲུ་དང་ཨ་ལུ་གི་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་རིས་ཀྱི་ལས་རིམ་ནང་ལུ་ཨམ་སྲུ་འདི་ཚུ་གི་ཁ་ཐུག་ལས་གཟུགས་སྟོབས་འགྲན་བསྡུར་ནང་ལས་ཕར་བཅའ་མར་གཏོགས་ཏེ་ཁོང་ར་ཆ་ཁྱབ་ཀྱི་སྤྲོ་བ་དང་དང་འདོད་འདི་ཚུ་ག་དེ་སྦེ་ར་བསྐྱེད་དོ་ཡོདཔ་ཨིན་ན་གི་སྐོར་ལས་ལས་རིམ་འདི་ཕུལ་འོང་ཟེར་ཞུ་ནི་ལགས། ཏེ་ལས་རིམ་འདི་གི་དོན་ལུ་ད་རིས་ང་བཅས་ཀྱི་ལས་རིམ་ནང་ལུ་སྐལ་བཟང་བདེ་སྐྱིད་སྐྱེས་ལོ་31་ཨིན་པས་ལགས། ཏེ་ནཱ་ད་སྐྱེས་ས་སྦོམ་ས་ཡང་ནཱ་ཐིམ་ཕུག་ལས་ར་ཨིན་པས། ད་སྐལ་བཟང་བདེ་སྐྱིད་ཀྱིས་ཏེ་དུས་ཅི་གི་ད་འབྲུག་གཟུགས་སྟོབས་ལུས་སྦྱོང་ཚོགས་པ་གིས་སྦེ་འགོ་འདྲེན་འཐབ་སྟེ་ཡོད་པའི་གི་ཏེ་གཟུགས་སྟོབས་འགྲན་བསྡུར་ཐེངས་13པའི་གི་ནང་ལུ་ཏེ་ཨམ་སྲུ་གི་དབྱེ་ཁག་ནང་ལས་ཏེ་མོ་གིས་ཨང་དང་པ་ཐོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལགས་སོ། ད་དང་པ་ར་ཏེ་ནཱ་གི་ ད་དུས་ཅི་གི་འབྲུག་གཟུགས་སྟོབས་ལུས་སྦྱོང་ཚོགས་པ་གིས་སྦེ་འགོ་འདྲེན་འཐབ་སྟེ་ཡོད་མི་གི་ཏེ་གཟུགས་སྟོབས་འགྲན་བསྡུར་ཐེངས་13པའི་གི་ནང་ལུ་ཏེ་ཨམ་སྲུ་གི་དབྱེ་ཁག་ནང་ལས་ནཱ་གིས་ཨང་དང་པ་ཐོབ་མི་འདི་ལུ་ང་བཅས་ག་ར་གི་ཁ་ཐུག་ལས་ནཱ་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་གེ་ལགས། ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ལོ་རྒྱུས་གཞན་མི་མ་སླབ་པའི་གི་ཧེ་མ་ལགས། འགྲན་བསྡུར་ཟེར་བའི་སྒང་ལས་ཏེ་དེ་ནང་ལུ་རང་དབང་འཁྲབ། ཏེ་དེ་ལས་ག་ཅི་ར་འབད་དེ་འབད་སོང་ཅི་རུང་ཏེ་ད་རང་དང་གཅིག་ཁར་འགྲན་བསྡུར་འབད་མི་རིག་རྩལ་ཡོད་མི་ག་བཟུམ་སྦེ་ཐོན་འོང་པ་ལགས། ཏེ་ནཱ་གིས་ད་དུས་ཅི་2024གི་གཟུགས་སྟོབས་འགྲན་བསྡུར་ཐེངས་13པའི་གི་ནང་ལུ་ནཱ་གིས་ཨང་དང་པ་ཐོན་འབདཝ་ད་ལུ་ཚོར་སྣང་ཅིག་ག་དེ་སྦེ་ར་བྱུང་ཡི་ག་ཨ་ནི་གི་ལོ་རྒྱུས་ཅིག་གསུང་གནང་མས་ལགས། དུས་ཅི་འདི་ང་གིས་ཨ་ནི་ཐོབ་འོང་ཟེར་རེ་བ་ཡང་མ་བཏང་ལགས། ཏེ་ཐོབ་ད་འདི་ང་སེམས་ཡང་དགའ་ཡི་ད་ག་འདི། དུས་ཅི་གི་ནང་དེ་ནི་རུང་སོང་སོ་འདི་ཚུ་ཡང་ག་ར་རུང་དེ་བཟུམ་འདི་ལགས་དེ་འདི། ཏེ་ཨམ་ཅིག་ནང་ལས་ཐོབ་ད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ད་ནཱ་གི་སྨོ་ངོ་ཤེས་འདྲིས་ཤེས་ཆ་རོགས་སྤུན་ཆ་འདི་ཚུ་གི་ཁ་ཐུག་ལས་ནཱ་ལུ་ག་དེ་སྦེ་ར་འདུག་ལགས། ཨ་ནི་ཏེ་ཨང་དང་པ་ཐོབ་ཅི་ཟེར་མི་འདི་གནས་ཚུལ་འདི་གོཝ་ཅིག་ར་ལགས། ག་ར་སེམས་དགའ་ནུག་ལགས། ཏེ་ད་ལྟོ་ཚུན་ཚོད་ང་ལུ་རྒྱབ་སྐྱོར་འབད་མི་འདི་ང་རའི་གི་རྨགཔ་དེ་ལས་ཁོ་གི་བཟའ་ཚང་གིས་སྦེ་ང་ལུ་རྒྱབ་སྐྱོར་འབད་ལགས། ཏེ་ང་ཨ་ནི་ནང་ལས་ཐོབ་ཅི། རྒྱལ་ཁ་ཐོབ་ཅི། ཁོང་འདི་ཚུ་ག་ར་འོང་ནུག་ལགས། མ་འོང་པའི་དེ་ལས་ག་ར་ཁོང་གིས་ཏེ་མཐོངམ་ཅིག་ང་ཡང་སེམས་དགའ་ཡི་ཟེར་ཁོང་ཡང་སེམས་དགའ་ནུག་ལགས། ལགས། ཏེ་ད་ནཱ་གཉེན་རྐྱབ་རྐྱབ་ཅིག་ཨིན་པས་སྨོ་ལགས། ཏེ་གཉེན་རྐྱབ་རྐྱབ་ཅིག་སྦེ་ད་ཨ་ནི་བཟུམ་གྱི་འགྲན་བསྡུར་ནང་ལས་ཕར་བཅའ་མར་གཏོགས་འབདཝ་ད་ལུ་ད་ཡང་ཅིན་རུང་ད་ནཱ་གི་རྨགཔ་གི་ཁ་ཐུག་ལས་ར་ཏེ་ཁྱོད་ཨ་ནི་བཟུམ་ཅིག་འབད་ཟེར་སླབ་སྟེ་གིས་སྦེ་རྒྱབ་སྐྱོར་ཁ་པར་ཧྲིལ་བུ་ར་ད་ཁོ་ར་གི་ཁ་ཐུག་ལས་ར་འོངམ་ཨིན་ན། ཡང་ཅིན་ནཱ་གིས་ཏེ་ཉན་ར་མ་བཏུབ་པར་སྦེ་འདི་ནང་ལུ་གྲལ་ཁར་ཅིག་གཏོགས་ཡི་ག། ཨ་ནི་གི་ལོ་རྒྱུས་ཅིག་གསུང་གནང་མས་ལགས། ང་འབད་ནི་ཟེར་འདི་ཁོ་ལུ་སླབ་ཅི་ལགས། སླབ་ནི་འདི་དེ་འབདཝ་ད་ཁོ་གིས་འདི་ང་བཅས་ཨ་ནི་འབད་བའི་གི་ཊའིམ་ནང་ལུ་ག་དེམ་ཅིག་དཀའཝ་སྤྱད་དགོཔ་ཨིན་ན་ག་ར་ཁོ་གིས་ཤེས་པས། ཨ་ནི་འབད་ནི་འདི་ཁོ་གིས་ཧེ་མ་ཧེ་མ་འདི་སླབ་སྟེ་ལགས་འབད་མི་དགོ་པས་ཟེར། དེ་ལས་ཁོ་གི་ཨ་ཅུ་ཅིག་རུང་ཨ་ཅུ་འདི་གིས་སླབ་སྟེ་རང་འབད་ཨ་ནི་མ་ཐོབ་རུང་ཁྱད་མེད་ཟེར་སླབ་སྟེ་དེ་ལས་ནང་ན་ལས་འབད་འབད་དེ་ལས་ཁོ་གིས་ཡང་ཨིན་པས་འབད་ཟེར་སླབ་སྟེ་དེ་ལས་ང་གིས་ཨ་ནི་འབད་འབདཝ་ཨིན་ལགས། ལགས། དེ་འབད་བ་ཅིན་ནཱ་གིས་ད་ལྟོ་ཨ་ནི་གཟུགས་སྟོབས་འགྲན་བསྡུར་ནང་ལུ་གྲལ་ཁར་གཏོགས་མི་འདི་ད་དུས་ཅི་འགོ་དང་པ་སྦེ་གྲལ་ཁར་གཏོགས་གཏོགསཔ་ཨིན་ན་ཡང་ཅིན་ཧེ་མ་ལས་ར་ནཱ་གིས་ཨ་ནི་བཟུམ་གྱི་ནང་ལུ་གྲལ་ཁར་གཏོགས་ཡི་ག་ལགས། ཨ་ནི་འདི་ང་གིས་འབདཝ་ད་ལུ་ཚར་གསུམ་ཨིན་ལགས། འདི་གི་ཧེ་མ་ཚར་གཉིས་འབད། ཨ་ནཱ་འདི་ང་ཊོབ་5ནང་ར་མ་ཟུན་ལགས། ཨ་ནི་གི་ཧེ་མ་འདི། ཨ་ནི་དུས་ཅི་འབདཝ་ད་འདི་ང་གིས་མ་ཐོབ་རུང་ཁྱད་མེད་ཟེར་མནོ་སྦེ་ང་ར་གིས་འབད་བ་ཅིན་ཨ་ནི་བཅའ་མར་གཏོགས་གཏོགསཔ་ཨིན་ལགས། ལགས་སོ། དེ་དང་གཅིག་ཁར་སྨོ་ལགས། ད་ནཱ་གིས་ད་ཨ་ནི་བཟུམ་གྱི་གཟུགས་སྟོབས་འགྲན་བསྡུར་ཅིག་ནང་ལུ་གྲལ་ཁར་གཏོགས་དགོ་པས་ཟེར་མི་འདི་འགོ་དང་པ་ར་ག་དེ་སྦེ་འགོ་བཙུགས་ཡི། ཏེ་ག་ཅི་སྦེ་ཡང་ནཱ་གིས་ཨ་ནི་གཟུགས་སྟོབས་འགྲན་བསྡུར་ནང་ལུ་འཛུལ་ནི་གི་མནོ་བསམ་ཅིག་བཏང་ཡི་ག་ལགས། ཧེ་མ་ཧེ་མ་འདི་ང་གིས་ཨ་ནི་བཟུམ་སྦེ་འགྲན་འབདཝ་འགྱོཝ་ད་འདི་ང་གིས་ཨ་ནི་བཟུམ་སྦེ་ད་བཅའ་མར་གཏོགས་ནི་སྦེ་འདི་འགྱོ་འགྱོཝ་མེན་ལགས། ཨ་ནི་ང་ར་གི་གཟུགས་ཨ་ཙི་ཅིག་འདི་བཞག་དགོ་པས་ཟེར་མནོ་སྦེ་འགྱོ། དེ་ལས་ཕར་གྱི་རོགས་སྦྱིན་བདག་ཨ་ཞིམ་འདི་གིས་བཅའ་མར་གཏོགས་ཟེར་སླབ་སྦེ་ང་དེ་ལས་ཨ་ནཱ་ལས་འབདཝ་ད་བཅའ་མར་གཏོགས་ཡི་ལགས་ང་གིས། འགོ་དང་པ་ང་གིས་2022ལུ་ང་གིས་ཨ་ནི་བཅའ་མར་གཏོགས་གཏོགསཔ་ཨིན་ལགས། དེ་ལས་ཨ་ནཱ་ལས་འབད་ད་རུང་2023ལུ་ཡང་ང་གིས་བཅའ་མར་གཏོགས་ཡི། ཨ་ནི་ལོ་གཉིས་འདི་ནང་ལུ་ཏེ་ང་གིས་ཐོབ་མ་ཚུགས་ལགས། དུས་ཅི་ཡང་གཞན་ང་གིས་ཨ་ནི་བཅའ་མར་གཏོགས་ནི་ཟེར་འདི་ཏེ་ང་ཨ་ནི་མ་དེ་ལགས། ཏེ་ལཱསཊ་ནང་ལུ་ང་གིས་སྤུན་ཆ་སླབ་རུང་མོ་ད་ལྟོ་དུས་ཅི་གི་ནང་ལུ་མོ་ཨང་གསུམ་པ་ཐོན་ཡི་པ་ལགས། ཨ་མོ་གིས་འབད་འབད་ང་བཅས་གཉིས་ཚར་གཅིག་སྨོ་བཅའ་མར་གཏོགས་གེ་སྨོ་ཟེར་སླབ་སྦེ་དེ་ལས་ང་བཅས་གཉིས་ཊེ་རེ་ནིང་འབད་རུང་གཅིག་ཁར་སྦེ་འབད་ཡི་ལགས་ང་བཅས་གཉིས། ཨ་ནཱ་ལས་འབད་འབད་དེ་ལས་ང་བཅས་གཉིས་རྩ་འགེངས་ཏེ་ར་འབད་ཡི་ལགས། ཨ་ནི་མོ་གིས་འབད་འབད་ཨ་ཙི་ཅིག་ང་ཨ་ནི་འབད་ཚུགས་ནི་མས་ཟེར་མནོ་སྦེ་ཨ་ནི་ཐོབ་ཅི་པ་ལགས། དེ་ལས་ཨ་ནི་སྦེ་འབད་འབདཝ་ཨིན་ལགས། ད་མ་པ་ནཱ་གིས་2022ལས་འགོ་བཙུགས་སྦེ་སྦེ་ད་དུས་ཅི་འབདཝ་ད་ལོ་གསུམ་ཡར་སོ་ནུག། ད་2022དང་ཏེ་ད་རེས་ཀྱི་བར་ན་ལུ་ད་ཨ་ནི་འགྲན་བསྡུར་འབད་བར་འོང་མི་ཨམ་སྲུ་འདི་ཚུ་ལུ་ཁྱད་པར་ཅིག་འདུག་ག་ལགས། གཟུགས་སྟོབས་ཀྱི་ཐད་ལས་འབད་རུང་ག་ཅི་གི་ཐད་ལས་འབད་རུང་རོགས་ལྕོགས་གྲུབ་ཀྱི་ཐད་ལས་འབད་དེ་འབད་སོང་ཅི་རུང་ཁྱད་པར་ཅིག་ག་དེ་སྦེ་ར་ཚོར་ཡི་ལགས་ནཱ་གིས། ཧེ་མ་དང་ཕྱདཔ་ད་ཏེ་དུས་ཅི་འདི་ཧ་ལམ་གྱིས་ར་ཨ་ནི་མཐོང་ཡི་ལགས་ང་གིས། ཧེ་མ་འབད་བ་ཅིན་ང་བཅས་བུམོ་བཅའ་མར་གཏོགས་མི་ཨམ་ཅིག་མ་དེ་ལགས། ཏེ་དུས་ཅི་འབད་བ་ཅིན་ཧེ་མ་དང་ཕྱདཔ་ད་མངམ་ར་འདུག་ལགས། ཏེ་གཟུགས་ནང་ལས་བལྟ་རུང་ཡང་རོགས་ག་ར་ལེགས་ཤོམ་ག་ར་གིས་བཟོ་ནུག་ལགས། ཨ་ནི་དུས་ཅི་གི་ནང་ལུ་ཏེ་ཧེ་མ་དང་ཕྱདཔ་ད་ཏེ་ང་འདི་ལོ་རེ་ཨ་ནི་ཡར་ད་ཡར་ད་ར་འགྱོཝ་མས་ཟེར་མནོཝ་མས་ལགས། ཨ་ནི་ང་བཅས་ཨམ་སྲུ་བཅའ་མར་གཏོགས་ནི་གི་ཏེ། ད་མ་པ་ཨ་ནི་གྱངས་ཁ་འདི་ར་ཡར་ཡར་སོང་པ་ཅིན་ཏེ་དགོཔ་འདི་ར་ཨ་ནི་མས་སྨོ་ལགས། ད་ཨིན་ལགས། དེ་སྒང་འབད་བ་ཅིན་ཏེ་གཟུགས་སྟོབས་འགྲན་བསྡུར་ཟེར་སྒང་ལས་ཕོ་སྐྱེས་ཟེར་མི་གི་རྐྱངམ་ཅིག་མནོ་བསམ་བཏང་སྡོད་ནུག་པ་ལགས། ད་གཟུགས་སྟོབས་འགྲན་བསྡུར་ཟེར་བ་ཅིན་རོགས་ཕོ་སྐྱེས་འདི་ཚུ་གི་དོན་ལུ་ཨིན་ཟེར། དེ་ལས་ཏེ་ཨམ་སྲུ་ཟེར་སྒང་ལས་ཨོའི་ཨམ་སྲུ་གི་གཟུགས་སྟོབས་འགྲན་བསྡུར་ནང་འདི་ཏེ་ག་དེ་སྦེ་ཟེར། ཏེ་ཨིན་དེ་འབད་སོང་ཅི་རུང་རོགས་ད་ནཱ་བུ་ཨིན་མས་སྨོ་ལགས། ཨ་ནི་བཟུམ་གྱི་ལས་རིམ་ནང་ལུ་གྲལ་ཁར་གཏོགས་མི། ཨ་ནི་བཟུམ་གྱི་གནས་ཚད་ཁ་ལས་ཕར་ལྷོད་ནི་གི་ནང་ལུ་མནོ་བསམ་བཏང་བརྩོན་ཤུགས་བསྐྱེད་ཨ་ནི་བཟུམ་གྱི་ཏེ་གདོང་ཁར་ཐོན་དོ་ཡོད་པའི་གི་ལོ་རྒྱུས་ཨིན་པས། ད་སེམས་དགའ་ཡི་ལགས། ད་ཨམ་སྲུ་འདི་ཚུ་ལུ་བཟོ་སྟོབས་འགྲན་བསྡུར་ནང་ལས་ཕར་གྲལ་ཁར་གཏོགས་འབདཝ་ད་ལུ་ད་མར་འགོ་འདྲེན་འཐབ་མི་གི་ཐད་ཁར་ལས་འབད་དེ་འབད་ཟེར་ཞུ་རུང་སྨོ། འབྲུག་བཟོ་སྟོབས་ལུས་སྦྱོང་ཚོགས་པ་གི་ཁ་ཐུག་ལས་འབད་དེ་འབད་ཟེར་ཞུ་རུང་ཏེ་དེ་ལས་ཏེ་དེ་ནང་ལུ་གྲལ་ཁར་གཏོགས་རིགས་གཏོགས་ཚད་ག་ར་གི་ཁ་ཐུག་ལས་ཨམ་སྲུ་འདི་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་ར་འདུག་ལགས། ད་ཕོ་སྐྱེས་འདི་ཚུ་ལུ་རྒྱབ་སྐྱོར་དང་བརྩི་མཐོང་ཡོད་དོ་བཟུམ་སྦེ་ར་ཨམ་སྲུ་འདི་ཚུ་ལུ་ཡང་དེ་སྦེ་ར་འདུག་ག་ལགས། ད་འདི་ཧ་ལམ་ཅིག་ང་བཅས་ཨ་ནི་ཨམ་སྲུ་འདི་ཚུ་ལུ་འདུག་ལགས་རྒྱབ་སྐྱོར་འབད་མི། ཧེ་མ་དང་ཕྱདཔ་ད་འདི་ད་ལྟོ་ཨ་ཙི་མངམ་སྦེ་ར་འདུག་ཟེར་ཨིན་ལགས། ད་སྤྱིར་བཏང་ང་བཅས་ར་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་ར་འདུག་ལགས། ད་མི་འདི་ཚུ་གིས་ད་ན་བུ་ཨ་ནི་བཟུམ་གྱི་གྲལ་ཁར་གཏོགས་པའི་སྒང་ལས་ལྟདམོ་བལྟ་མི་ལེ་ཤ་ཅིག་ར་ཐོན་འོང་སྨོ། ད་ཨ་ནི་ནང་ལུ་ད་གཟུགས་སྟོབས་ཀྱི་ནང་ལུ་སྤྲོ་བ་ཡོད་མི་འདི་ཚུ་གིས་ཏེ་བལྟ་མི་རྐྱབ་མི་ལེ་ཤ་ཐོན་འོང་། སླབ་མི་ལེ་ཤ་ཐོན་འོང་། ད་ཨ་ནི་2022དང་ད་ལྟོ་ཚུན་ཚོད་ཀྱི་བར་ན་ལུ་ད་མི་འདི་ཚུ་གི་མནོ་བསམ་བཏང་ཐངས་ཅིག་ག་དེ་སྦེ་ར་འདུག་ལགས། ཨམ་སྲུ་གཟུགས་སྟོབས་འགྲན་བསྡུར་ནང་ལུ་གྲལ་ཁར་གཏོགས་མི་འདི་ཚུ་ལུ། ད་ལྟོ་ཚུན་ཚོད་འདི་ང་གི་ནང་ལུ་འདི་ཨ་ནི་བཟུམ་སྦེ་སླབ་མི་འདི་མ་ཐོན་ལགས། ཏེ་ཨ་ནི་བཟུམ་སྦེ་ང་བཅས་ལུ་རྒྱབ་སྐྱོར་འབད་མི་འདི་རུང་འདུག་ལགས། མངམ་ར་འདུག་ལགས། ཨ་ནི་བཟུམ་སྦེ་འབད་ནི་ཨིན་སླབ་ད་འདི་རུང་ཡ་ཨིན་ན་ཅིག་འབད་འབད་ཟེར་སླབ་མི་འདི་ལེ་ཤ་ར་འདུག་ལགས། རེ་རེ་གཉིས་གཉིས་ཨིན་པས་ལགས། ཨ་ནི་བཟུམ་སྦེ་སླབ་མི། ད་མ་པ་ང་བཅས་སླབ་ནི་འདི་མི་གི་རང་བཞིན་སྦེ་སྨོ་ལགས། ལེགསཔ་ཅིག་འབད་རུང་སླབ་མི་ཅིག་ཐོན་འོང་། སོབ་ཅིག་འབད་རུང་སླབ་མི་ཅིག་ཐོན་འོང་། གཅིག་མིན་གཅིག་འདི་སླབ་སྟེ་ར་སྡོདཔ་མས་པ་ལགས། དེ་འབདཝ་ད་ལུ་ཏེ་ད་མི་གིས་ག་དེ་སྦེ་སླབ་སྟེ་འབད་ཟེར་ཞུ་རུང་འདྲ། ད་མ་པ་ལས་ར་ད་མི་སྡེ་ལུ་གནོད་པའི་གི་ལཱ་འབད་མཐོང་པ་ཅིན་ཏེ་རང་འབད་མི་འབད་རུང་དེ་དང་བསྟུན་པའི་གི་མནོ་བསམ་བཏང་དགོ་པས། ད་མི་སྡེ་ལུ་གནོད་པ་ཅིག་མེད། ག་ར་ལུ་ཕན་པའི་གི་ལཱ་ཅིག་འབད་བ་ཅིན་ཏེ་རང་གིས་མནོ་བསམ་ག་དེ་སྦེ་བཏང་ཡི་ག་ཨ་ནི་ལུ་རག་ལས་ནི་མས་པ་ལགས། མི་གིས་ག་དེ་སྦེ་སླབ་རུང་སླབ་རང་གི་བསམ་པ་སེམས་བསྐྱེད་ལུ་རག་ལས་ནི་ཨིན་པས། ད་དེ་དང་གཅིག་ཁར་རིགས་བསྒྲེས་ཏེ་གིས་སྦེ་ད་ཅི་འདི་ད་ཁ་ཙ་ཁ་ཉིནམ་ད་ན་བུ་གི་ཨ་ནི་གཟུགས་སྟོབས་འགྲན་བསྡུར་གྱི་ནང་ལུ་ཏེ་ནཱ་གིས་ཨང་དང་པ་ཐོབ་ཅི་ཟེར་སླབ་སྦེ་ཕོ་སྐྱེས་འདི་ཚུ་གིས་པར་ཡང་བཙུགས་ནུག་པ་ལགས། མི་སྡེ་བརྡ་བརྒྱུད་ནང་ལས་ཕར། དེ་ལས་ད་ཨམ་སྲུ་འདི་ཚུ་གི་པར་འདི་ཚུ་བཙུགས་ཏེ་ད་ན་བུ་གི་པར་འདི་ཚུ་རུང་བཙུགས་སྦེ་འདུག་པ་ལགས། ཨ་ནཱ་ནང་ལས་ཕར་ད་ཨ་ནི་སྦེ་ཨང་དང་པ་ཐོབ་མི་འདི་ཨ་ནི་ཨིན། ད་དུས་ཅི་གི་འདི་ཨ་ནཱ་ལས་ཨིན་ཟེར། ཏེ་རོགས་ག་ར་གིས་རྗེས་སུ་ཡི་རང་བཀྲ་ཤིས་བདེ་ལེགས་ཡོད་ཟེར་ཨ་ནི་སྦེ་པར་བཙུགས། ཨ་ནི་སྦེ་འབདཝ་ད་ལུ་ད་དེ་ནང་ལས་ཕར་ལ་ལུ་ཅིག་གིས་ད་མར་ལས་ཕར་བྲིས་བཞགཔ་མས་པ་ལགས། ད་ནཱ་གིས་གཟུགས་སྟོབས་འགྲན་བསྡུར་ནང་ལུ་ཨང་དང་པ་ཐོབ་ཅི་ཟེརཝ་ད་ལུ་ད་ནཱ་གཟུགས་སྟོབས་འགྲན་བསྡུར་ནང་ལུ་རྒྱུག་ད་ག་དེ་སྦེ་རྒྱུག་ཡི་ཨ་ནི་གོ་ལ་ནང་ར་འདུག་པ་ལགས། ཏེ་རུང་ད་གཟུགས་སྟོབས་འགྲན་བསྡུར་ནང་ལུ་དགོ་པའི་གི་གོ་ལ་འདི་ཚུ་གྱོན་སྦེ་སྦེ་ཏེ་པར་འདི་ཚུ་ཨ་ནི་སྦེ་མཐོངམ་ད་ལུ་ཏེ་རེམ་ཉིམ་གྱིས་བྲིས་ནུག་པ་ལགས། ཝའེ་ཁྱིམ་ནང་ཕམ་སྤུན་ཆ་ཟེར་མེདཔ་འདྲས་ཟེར། ཏེ་ངོ་ཚ་ནི་མེདཔ་འདྲས་ཟེར་ཨ་ནི་བཟུམ་གྱི་ལ་ལུ་ཅིག་ཨ་ནི་སྦེ་བྲིས་བྲིསཝ་འདུག། མ་པ་ནཱ་གིས་གཟིགས་གཟིགསཔ་འོང་པ་ལགས། ད་ཨ་ནི་གི་ཐད་ཁར་ལུ་ནཱ་གིས་ག་དེ་སྦེ་ར་མནོ་བསམ་བཏང་དོ་ལགས། ག་དེ་སྦེ་གདོང་ལེན་འབད་དོ་ལགས། རེ་རེ་གཉིས་གཉིས་ཀྱིས་ཨ་ནི་བཟུམ་ཨིན་པས་ལགས། དེ་ཐོན་འོང་མས། དེ་འབདཝ་ད་ངེའི་ཐད་ཁར་ལས་འབད་བ་ཅིན་འདི་ཁྱད་མིན་འདུག་ཟེར་མནོཝ་མས་ལགས། ཁོང་གིས་ག་ཅི་སླབ་རུང་ཡང་གཙོ་བོ་ར་ང་བཅས་ད་རེས་ནངས་པ་ན་གཞོན་འདི་ཚུ་ལུ་སྨོ་ལགས། རང་གིས་ཨ་ནི་བཟུམ་སྦེ་བསྟན་ཚུགས་པ་ཅིན་ད་ཁོང་འདི་ཚུ་གིས་ཡང་ཏེ་མར་ལས་འབད་ནི་གི་སྤྲོ་བ་འོང་། ཏེ་རང་གིས་ར་ད་ལྟོ་ཨ་ནི་བཟུམ་སྦེ་འབད་བསྟན་པ་ཅིན་ཏེ་ཁོང་གིས་ད་སོ་སོ་སྨོ་ལགས། ད་རེས་ནངས་པ་ན་གཞོན་འདི་ཚུ་ཉུང་ཟད་ལུ་ཤུགས་ཐོན་མི་ཡང་འོང་མས་ལགས། ཏེ་ཨ་ནི་གི་ཐད་ཁར་ལས་འབད་བ་ཅིན་ང་བཅས་ཀྱིས་ཨ་ནི་བཟུམ་སྦེ་ང་བཅས་ཀྱིས་འབད་འབད་ཁོང་ལུ་དཔེ་སྟོན་པ་ཅིན་ཏེ་ཁོང་གིས་ད་ལྟོ་ཚུན་ཚོད་ཨ་ནི་བཟུམ་ནང་ལུ་རྒྱབ་སྐྱོར་མེད་པར་སྡོད་ནུག་ལགས། ཏེ་ང་བཅས་ཀྱིས་ར་ཨ་ནི་བཟུམ་སྦེ་བསྟན་འབད་བ་ཅིན་ཁོང་གིས་ཉུང་ཟད་ལུ་ཨ་ནི་བཟུམ་སྦེ་ནང་ལུ་ཤུགས་མི་ཐོན་དོ་འོང་ཟེར་མནོ་སྦེ་རང་གིས་ར་ཏེ་ཨ་ནི་ཏེ་རང་གིས་ར་ད་ཁོང་གིས་ག་དེ་སྦེ་བྲིས་རུང་རང་གིས་ར་སྨོ་ལགས། ཨ་ནི་ལེགས་ཤོམ་ཅིག་མནོ་བསམ་བཏང་སྦེ་ར་ཨ་ནི་བཟུམ་སྦེ་ར་བཏང་དོ་ལགས། ཨ་ནི་ཏེ། ཨིན་ལགས། ད་ཨ་ནི་འདི་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ད་ང་བཅས་ར་ལ་ལུ་ཅིག་ལུ་ག་དེ་སྦེ་འདུག་ཟེར་བ་ཅིན་ཕར་གྱི་མི་འདི་གིས་ལེགས་ཤོམ་ཅིག་སླབ་འབད་བ་ག་ར་སེམས་དགའ་ཡི་པ་སྨོ་ལགས། ཏེ་ད་སོབ་ཅིག་ཨ་ནི་སྦེ་ལོ་རྒྱུས་ཉན་དགོ་མ་མནོ་སི་སི་ཅིག་སླབ་པའི་སྒང་ལས་ཏེ་ལ་ལུ་ཅིག་ལུ་གནམ་མེད་ས་མེད་སེམས་ཤི་བློ་ཕམ་ཏེ་དབུགས་སྐམ་དེ་ལས་ག་ཅི་འབད་ན་མ་ཤེས་པའི་གི་ཨ་ནི་བཟུམ་གྱི་གནས་སྟངས་ནང་ལྷོད་མི་འདུག་པ་ལགས། ད་ཨིན་དེ་འབད་ཟེར་ཞུ་རུང་དོ་རུང་ནཱ་གི་ཁ་ཐུག་ལས་གསུང་དོ་བཟུམ་སྦེ་ར་ཨིན། ཏེ་ད་ལེགས་ཤོམ་སླབ་པ་ཅིན་འདི་ཏེ་ནང་ད་བཀལ་དགོཔ་མིན་ནུག་པ་ལགས། དེ་འབདཝ་ད་སོབ་འདི་སླབ་ད་ལུ་སོབ་སླབ་མི་མི་འདི་ག་ཨིན་མས་ག་ག་ཅི་སྦེ་སླབ་ཨིན་མས་ག་དེ་གི་ད་ཁུངས་ཅིག་ཡོད་དེ་གིས་སྦེ་སླབ་ཨིན་མས་ག་དེ་དབྱེ་བ་དཔྱད་ནི་འདི་རང་རང་སོ་ལུ་ཕོགཔ་མས་སྨོ་ལགས། ཨ་ནི་འགན་ཁུར་འདི། ད་ཨ་ནི་འབདཝ་ད་ལུ་ད་ང་བཅས་ར་ག་ར་ཨིན་དེ་འབད་ཟེར་ཞུ་རུང་ད་ག་ཅི་གི་ཐད་ལས་འབད་དེ་འབད་ཟེར་ཞུ་རུང་ད་ད་རེས་ནངས་པ་ལྟོ་ཅིག་ལས་མ་ཟ་རུང་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ལོ་རྒྱུས་ཐོནམ་མས་ལགས། པར་འདི་ཚུ་མཐོངམ་མས། གློག་བརྙན་འདི་ཚུ་མཐོངམ་མས། ག་ཅི་གི་ཐད་ལས་འབད་དེ་འབད་ཟེར་ཞུ་རུང་ད་ག་ར་མི་སྡེ་བརྡ་བརྒྱུད་འདི་ཁྱབ་ཆེ་སུ་ཆེ་སུ་སྦེ་འགྱོ་བའི་སྒང་ལས་ལྟ་མི་ལེ་ཤ་ཐོནམ་མས། ལྟ་མི་ལེ་ཤ་ཐོནམ་ད་ར་ཏེ་མི་མང་མི་སྒང་ལས་ཁ་ཡང་མང་མས་སྨོ་ལགས། དེ་ནང་ལུ་ཏེ་མནོ་བསམ་ལེགས་ཤོམ་བཏང་མི་ཐོན་འོང་། སོབ་བཏང་མི་ཐོན་འོང་། ག་བཟུམ་སྦེ་ཐོནམ་མས། དེ་འབདཝ་ད་ལུ་ད་རང་ལུ་སླབ་མི་གི་མི་འདི་གིས་ག་ཅི་སྦེ་སླབ་ཨིན་ན། རང་ལུ་མ་རངས་པ་སླབ་མི་ཨ་ནི་ཚུ་ད་རང་གིས་སྦེ་དབྱེ་བ་དཔྱད་ཞིནམ་ལས་སྦེ་ཏེ་ཨ་ཙི་ཙི་ཕྱེ་སེལ་རྐྱབ་དགོཔ་འདུག་ཟེར་མནོཝ་མས་ལགས། ད་དེ་དང་གཅིག་ཁར་ ལུས་སྦྱོང་འདི་ཚུ་འབདཝ་ད་ལུ་ལགས་ད་གཟུགས་སྟོབས་འགྲན་བསྡུར་ཟེར་ག་ལས་ཏེ་ད་འདི་ནང་ལུ་གནམ་མེད་ས་མེད་གཟུགས་འདི་ཚུ་ལུས་སྦྱོང་འབད་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་གནམ་མེད་ས་མེད་རང་གིས་རང་ཨ་ནི་སྦེ་ད་སྒྲིང་སྒྲི་སྦེ་བཟོ་སྟེ་གཟུགས་འདི་ཚུ་སྟོན་དགོ་པས་པ་ཏེ་སྨོ་ལགས། ཨ་ནི་སྦེ་ཡོད་ཨ་ནི་སྦེ་ཨིན་ཟེར་བའི་གི་ཏེ་རོགས་འདི་ད་ལས་རིམ་དང་དབྱེ་བ་དང་འཁྲིལ་འཁྲིལ་སྦེ་དེ་སྦེ་འབད་ནི་འདུག། ད་རེས་ནངས་པ་ཨ་ནི་སྦེ་ང་བཅས་ཀྱིས་ད་ཨ་ཙི་རེ་ཕར་དང་ཚུར་ཨ་ནི་སྦེ་ཚུར་བལྟ་འབདཝ་ད་ལུ་ད་ཨ་ནི་གཟུགས་སྟོབས་འགྲན་བསྡུར་ཏེ་ལུས་སྦྱོང་འབད་མི་འདི་ཚུ་ཕྱི་ཁ་ལས་ཕར་གྱི་གནས་སྟངས་ཅིག་བལྟ་འབདཝ་ད་ལུ་ད་ཨ་ནི་སི་ཊེ་རོའིཌ་ཟེར་སླབ་མས་པ། ཨ་ནི་འདི་ཚུ་ཡང་ལག་ལེན་འཐབ་ཡི་ཟེར། ཏེ་ད་ཨ་ཙི་ད་གཟུགས་འདི་ཚུ་གནམ་མེད་ས་མེད་ཨ་ནི་སྦེ་ཕྱི་ཁར་སྟོན་བཏུབ་པ་ཨ་ནི་སྦེ་ཐོན་ནི་གི་དོན་ལུ་ད་ཁོང་གི་དུས་རྒྱུན་གྱི་གཟུགས་ཁམས་ལུ་མ་ཕན་པའི་གི་ད་ཨ་ནི་འདི་ཚུ་ཡང་ལག་ལེན་འཐབ་དོ་ཡོད་པའི་གི་ལོ་རྒྱུས་འདུག། ད་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ད་ལྟོ་ཚུན་ཚོད་ཨ་ནི་བཟུམ་གྱི་ལུས་སྦྱོང་འདི་ཚུ་ནང་ལས་ཕར་གཟུགས་སྟོབས་འགྲན་བསྡུར་ནང་ལུ་གྲལ་ཁར་གཏོགས་འབད་མི་གི་འདི་ཚུ་ནང་ལུ་ག་དེ་སྦེ་ར་ཡོད་ལགས། བཟའ་འཐུང་གི་ཐད་ཁར་ལས་ཟས་བཅུད་ཀྱི་ཐད་ཁར་ལུ། ང་གིས་ཧ་འདི་གོ་ཡི་ལགས། ཨ་ནི་བཟུམ་སྦེ་དེ་སྦེ་ད་ཨ་ནི་བཟུམ་སྦེ་མཐོང་ཐོབ་ར་མེད་ལགས། ང་བཅས་ནང་ལུ་འབད་བ་ཅིན་ཕྱི་ཁ་ལས་ཕར་འདི་ཡོད་དོ་འོང་ལགས། ཏེ་ད་ང་འབད་བ་ཅིན་ད་བཅའ་མར་གཏོགས་སྦེ་ལོ་གསུམ་དེ་ཅིག་ཙམ་ཅིག་འགྱོ་ཡི་ལགས། ཏེ་ང་གིས་འབད་བ་ཅིན་ཨ་ནི་བཟུམ་སྦེ་ཧ་གོ་གོཝ་ཙམ་ཅིག་ཨིན་ལགས། མཐོང་ར་མ་མྱོང་ལགས། ཏེ་ང་བཅས་ཀྱིས་ད་ལྟོ་འབད་བ་ཅིན་ཨ་ནི་བཟུམ་སྦེ་བཅའ་མར་གཏོགས་ནི་གི་ནང་ལུ་ཏེ་མེན་ར་ང་བཅས་ཀྱིས་ད་ལྟོ་འབད་བ་ཅིན་པྲོ་ཊིན་སླབ་མས་པ། ང་བཅས་ཧའི་པྲོ་ཊིན་འདི་དགོ་མས་པ་ལགས། གཙོ་བོ་ར་ཨ་ནི་འདི་ཨིན་མས། ཏེ་ཨ་ནི་འདི་ར་ཁབ་ལོ་ག་ཅི་ལོ་ཟེར་སྨན་འདི་ཚུ་ཨ་ནི་བཟུམ་སྦེ་ལག་ལེན་འཐབ་དགོ་པས་མིན་འདུག་ལགས། གཙོ་བོ་ར་རང་གིས་ཨ་ནི་ད་ལྟོ་འབད་བ་ཅིན་བཟའ་འཐུང་ནང་ལས་ར་འདུག་ལགས། ཨ་ནི་འདི་ཚུ་ཏེ་ཨ་ནི་འདི་ཚུ་ར་བཟའ་བ་ཅིན་ཨ་ནི་ལས་ཨ་ནི་གིས་ར་བཏུབ་པས་ཟེར། དེ་ལས་གཅིག་འདི་ཨ་ནི་མས་ལགས། བཟའ་འཐུང་གཅིག་འདི་རང་གིས་ཨ་ནི་ལུས་སྦྱོང་འབད་ཐངས་ར་ཨིན་མས་ལགས། ཨ་ནི་ད་ལྟོ་ཚུན་ཚོད་ནང་ལུ་ད་ལུས་སྦྱོང་འབད་མི་རོགས་ཕོ་རྒྱས་ཡོད་ཨམ་སྲུ་ཡོད། ཨ་ནི་འབདཝ་ད་ལུ་ད་ལུས་སྦྱོང་འབད་མི་དེ་ལས་གཟུགས་སྟོབས་འགྲན་བསྡུར་ནང་ལས་ཕར་གྲལ་ཁར་གཏོགས་མི་འདི་ཚུ་ལུ་ད་སློབ་སྟོན་པ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་དེ་ལས་ཏེ་ང་བཅས་ར་ཟས་བཅུད་མཁས་མཆོག་དང་གཅིག་ཁར་འབྲེལ་བ་འཐབ་ད་ག་ཅི་ཟེར་མི་ཅིག་བཟའ་བ་ཅིན་ཕན་ཐོགས་ཨིན་ན། ཨ་ནི་ཚུ་གི་ཟས་བཅུད་ཀྱི་ཐད་ཁར་ལས་བསླབ་སྟོན་རེ་ལེན་ནི་ཡོད་ག་ལགས། ཨ་ནི་བཟུམ་འདི་ཡོད་ལགས། ང་བཅས་ནང་ཡོད་ལགས། ཨ་ནི་བཟུམ་གཙོ་བོ་ར་ང་བཅས་ད་རེས་ནངས་པ་བཟའ་དོ་བཟུམ་སྦེ་འདི་མི་བཏུབ་པས་ལགས། ཨ་ནི་བཟུམ་འབདཝ་ད་ལུ་བཟའ་འཐུང་འདི་སོ་སོ་སྦེ་ར་ཨ་ནི་འབད་དགོ་པས་ལགས། ཨ་ནི་བཟུམ་སྦེ་འབད་ནི་ཨིན་བཅའ་མར་གཏོགས་ནི་ཨིན་སླབ་ད་ལུ་ར་ཏེ་གཙོ་བོ་ར་རང་སྒོང་རྡོག་དང་བྱ་ཤ་སྨོ་ལགས། ཨ་ནི་གཉིས་ཨིན་པས་ལགས། ཨ་ནི་གཉིས་དེ་ལས་ཤིང་འབྲས་འདི་ཚུ་ཨ་ནི་ཅིག་མས་ལགས། ལགས་སོ། ད་མ་པ་སེམས་དགའ་ཡི་ལགས། ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ལུས་སྦྱོང་འབད་མི་གཟུགས་སྟོབས་འགྲན་བསྡུར་ནང་ལས་ཕར་གྲལ་ཁར་གཏོགས་མི་འདི་ཚུ་སྨན་དང་ཁབ་དང་འདི་ཚུ་ག་ནི་ལག་ལེན་འཐབ་མ་དགོ། ཏེ་ང་བཅས་ར་གཟུགས་ཁར་ལུ་ཕན་པའི་གི་ཨ་ནི་འདི་ཚུ་ལག་ལེན་འཐབ་སྦེ་འབདཝ་ད་ལུ་ད་ལྟོ་སྐབས་ཐེངས་ཅིག་གི་དོན་ལུ་མེན་པར་འབད་ཞིནམ་ལས་ཕར་ནཱ་ལས་ཕར་ད་ལུས་སྦྱོང་དང་གཟུགས་སྟོབས་འགྲན་བསྡུར་ནང་མ་འཛུལ་ཏེ་འབད་ས་ཅིག་རུང་དེ་གིས་རང་ལུ་གནོད་པ་མེདཔ་ཅིག་སྦེ་ཏེ་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་ཐབས་ལམ་འདི་ཚུ་སྒྲིག་དོ་ཡོདཔ་ཨིན་པས། ཏེ་ནཱ་ལས་ཕར་ཡང་ད་མ་པ་དུས་འགྱུར་འགྱུར་བའི་སྒང་ལས་འདི་སླབ་ཡང་མི་ཤེས། ཨིན་དེ་འབད་ས་ཅིག་རུང་ཏེ་དུས་འདི་ག་དེ་སྦེ་འགྱུར་རུང་འགྱུར་ང་བཅས་ཀྱི་གཟུགས་སྟོབས་འགྲན་བསྡུར་ནང་ལུ་གྲལ་ཁར་གཏོགས་མི་དང་ལུས་སྦྱོང་འབད་མི་འདི་ཚུ་གི་ད་ཟས་བཅུད་ཀྱི་ནང་ལུ་ཏེ་འགྱུར་བ་མ་འགྱུར་བར་ཏེ་ཨ་ནི་བཟུམ་སྦེ་ར་སྡོད་ཚུགསཔ་ཅིག་གི་རེ་བ་ཡོད་ཟེར་ཞུ་ནི་ལགས། གཅིག་འདི་ད་ཨ་ནི་མེན་པ་ལགས། ད་ནཱ་གཟུགས་སྟོབས་འགྲན་བསྡུར་ནང་ལུ་གྲལ་ཁར་གཏོགས་མི་ཅིག་སྦེ་ལུས་སྦྱོང་འབད་མི་ཅིག་སྦེ་འབདཝ་ད་ལུ་ཨ་ནི་ལོ་ཚད་ཀྱི་ཐད་ཁར་ང་བཅས་ཀྱིས་ག་དེ་ཅིག་གི་བར་ན་ལུ་འབད་བཏུབ་ག་ལགས་ཨ་ནི། ད་ལོ་ཚད་ཟེར་མིན་འདུག་ལགས། རང་ག་དེམ་ཅིག་ཨ་ནི་འབད་ཚུགསཔ་ཅིག་ད་ལོ་ཨམ་ཅིག་ལས་ཨམ་ཅིག་འབད་བཏུབ་ཟེར་ཏེ་ཨ་ནི་བཟུམ་སྦེ་མ་མཐོང་ལགས་ང་གིས་འབད། རང་གི་དང་འདོད་དང་འཁྲིལ་སྦེ་ཨ་ནི་ག་ཅི་འབད་ནི་ཨིན་ན་ཨ་ནི་འདི་ཚུ་ཡོད་དོ་མས་སྨོ་ལགས། ལགས་སོ། ད་ང་བཅས་ཕར་དང་ཚུར་ཨ་ནི་སྦེ་ལོ་རྒྱུས་རེ་སླབ་ད་ཕར་དང་ཚུར་ལས་ཨ་ཙི་རེ་ཞིབ་འཚོལ་རེ་འབད་ད་འབདཝ་ད་ལུ་ད་གཟུགས་སྟོབས་འགྲན་བསྡུར་ཟེར་རུང་འདྲ་ལུས་སྦྱོང་ཟེར་རུང་འདྲ་ཨ་ནི་འདི་ཚུ་ལེགས་ཤོམ་སྦེ་འབད་ཚུགས་པ་ཅིན་ཨ་ནི་གིས་སྦེ་ང་བཅས་ཀྱི་སེམས་ཁམས་འཕྲོད་བསྟེན་ལུ་གནམ་མེད་ས་མེད་ཕན་ཐོགས་ཡོད་ཟེར། ད་གཟུགས་ཁམས་ལུ་འདི་ད་ང་བཅས་ཀྱི་མིག་གིས་མཐོང་ས་མེད་སྨོ་ལགས། ད་ག་ཅི་ར་འབད་དེ་འབད་ས་ཅིག་རུང་སྒྲིང་སྒྲིང་ངང་སྦེ་སྡོད་ཚུགས་པས། ཨ་ནི་གིས་སེམས་ཁམས་ལུ་ཡང་གནམ་མེད་ས་མེད་ཕན་ཐོགས་ཅིག་ཡོད་པའི་གི་ལོ་རྒྱུས་ཅིག་ཨིན་པས། ད་ནཱ་གི་ཉམས་མྱོང་གི་ཐད་ཁར་ལས་ལགས་ག་དེ་སྦེ་ར་འདུག་ལགས། ཨ་ནི་གིས་སེམས་ཁམས་ལུ་ཕན་ཐོགས་ཅིག་འདུག་ག་ལགས། འདུག་ལགས། ཨ་ནི་འདི་དཔེ་འབད་བ་ཅིན་སྨོ་ལགས། རང་ད་ལྟོ་མགུ་ཏོ་ཅིག་ན་སྦེ་ཡོད་རུང་ཡང་ཁྱིམ་ནང་ཉལ་མ་སྡོད་པར་སྦེ་རང་དེ་ལས་ང་ད་རིས་འབདན་འགྱོ་ནི་མས། ང་མགུ་ཏོ་ན་རུང་ཁྱད་མེད་ཟེར། ཏེ་ཁྱིམ་ནང་འགྱོ་ཨ་ཙི་ཙི་འབདཝ་ཅིག་རང་ཨ་ནི་མགུ་ཏོ་ན་མི་ཡང་ཨ་ནི་དགའ་སུ་མེད་པར་ཨ་ནི་བཟུམ་སྦེ་འགྱོ་ནི་འདུག་ལགས། ང་ཡང་ཨ་ནི་ཅིག་ང་གིས་ཚོར་ཡི་ལགས། གཅིག་འདི་ཨ་ནི་མས་ལགས། ང་བཅས་ད་ཕར་ལྷོདཔ་ཅིག་རང་གིས་འགོ་བཙུགས་པ་ལགས། ཨ་ནི་སྦྱིན་པའི་འདི་འགོ་བཙུགས་ཅི། ཨ་ནི་བཟུམ་སྦེ་ད་སི་ཊེསི་ཨ་ནི་བཟུམ་སྦེ་མི་འདི་ཚུ་ཅིག་རེ་མེདཔ་བྱུང་མས་ལགས་རང་། ཏེ་ཧིང་སངས་ས་སེམས་ར་ཧིང་སངས་ས་སྦེ་འབད་ནི་ཅིག་འདུག་པ་ལགས། དེ་ལས་ཏེ་ཅིག་ལ་ལུ་གིས་འབད་བ་ཅིན་ཨ་ནི་མི་གི་གདོང་ཁར་ཐོནམ་ད་ཨ་ཙི་ཅིག་སེམས་ཤུགས་ཐོབ་པས་སྤོབས་ཐོབ་པས་ཟེར་ཨ་ནི་བཟུམ་གྱི་ལོ་རྒྱུས་ཅིག་སླབ་ནི་འདུག། ཨ་ནི་སྐོར་ལས་ཅིག་ལགས། ཨིན་མས་ལགས། ཨ་ནི་ཨིན་མས་ལགས། ཧེ་མ་ང་འགོ་དང་པ་ཨ་ནི་འབདཝ་ད་ཏེ་ང་གནམ་མེད་ས་མེད་ཨ་ནི་སྤོབས་པ་མ་བདེ་བས་ལགས། ད་དུས་ཅི་འབད་འབདཝ་ད་ཚར་གསུམ་འབད་བ་ལགས། ཨ་ནི་འབདཝ་ད་ང་གིས་གནམ་མེད་ས་མེད་ཨ་ནི་མ་འདྲཝ་ཅིག་ར་ཚོར་ཡི་ལགས། ཨ་ནི་ཧེ་མ་དང་ཕྱདཔ་ད་དུས་ཅི་འདི་ཨ་ཙི་སྤོབས་ཏོག་ཏོ་བཟུམ་སྦེ་ར་ཨ་ནི་སྦེ་ཚོར་ཡི་ལགས། ལགས་སོ། ཡང་ཟ་བ་ཟ་མེད་པར་འབད་ཚུགས་དོ་ཡོད་མས་སྨོ་ལགས། ཨིན་མས་ལགས། ལགས་སོ། དེ་ལས་ད་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ནཱ་ལུས་སྦྱོང་གི་ཐད་ཁར་ལས་འབད་དེ་འབད་རུང་ད་དེ་ནང་ལུ་སློབ་སྟོན་པ་འདི་ཚུ་ད་ཨ་ནི་སྦེ་ལྟཝ་ད་མངམ་ར་བུ་ཚུ་ར་ཡོད་དོ་བཟུམ་སྦེ་ཚོར་ཡི་པ་ལགས། ད་ཇིམ་འདི་ཚུ་ནང་ལས་ཕར་སྨོ། ད་ཨ་ནི་བཟུམ་འབདཝ་ད་ལུ་ད་རང་ཨམ་སྲུ་བུ་ཚུ་ཅིག་སྦེ་ཏེ་ཕར་ལས་སྟོན་མི་འདི་ཕོ་སྐྱེས་ཅིག་འབདཝ་ད་ལུ་ཨ་ནི་ནང་ལུ་ཡང་སྟབས་མ་བདེཝ་རེ་མི་ཐོན་མས་ག་ལགས། ག་དེ་སྦེ་ར་འདུག་ལགས། སྟབས་མ་བདེཝ་འདི་ད་ད་ཚུན་ཚོད་ང་གིས་ནཱ་འདི་མ་ཐོན་ལགས། ཏེ་རེ་རེ་གཉིས་གཉིས་ནང་ལས་ང་གིས་ཨ་ཙི་རེ་ཧ་གོ་ཡི་ལགས། ཨ་ནི་བཟུམ་སྦེ་ཁོང་སྟབས་མ་བདེཝ་ཅིག་འབད་བ་ཅིན་འདི་ཁོང་ཀམ་ཕོར་ཊེ་བཱལ་ཕིལ་མ་འབད་དོ་ཨིན་མས་པ་ལགས། ཅིག་འབད་བ་ཅིན་ཁོང་གིས་ད་སྨོ་ང་བཅས་ལུ་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཤེས་དགོ་པས་པ་ལགས། རང་གི་གཟུགས་ཨ་ནི་འབདཝ་ད་ལུ་ཨ་ཙི་ཅིག་ཨ་ནི་འབདཝ་ད་ང་གིས་ཤེས་མི་ནང་ལས་ཧ་གོ་ཡི་ལགས། ཨ་ནི་བཟུམ་སྦེ་ཨ་ཙི་རེ་ཨ་ནི་བཟུམ་སྦེ། དེ་སྦེ་ང་གི་ཐད་ཁར་འདི་ཨ་ནི་བཟུམ་སྦེ་མ་བྱུང་ལགས། ད་ལྟོ་ཚུན་ཚོད་འདི། ད་ལྟོ་ཚུན་ཚོད་འདི་མ་བྱུང་པས་སྨོ་ལགས། སྟབས་མ་བདེཝ་འདི། ག་དེམ་ཅིག་སྦེ་ད་ནཱ་ལས་ཕར་ཏེ་ནཱ་རོགས་ལུས་སྦྱོང་འབད་དེ་ར་སྡོད་མི་ཅིག་མས། ཨ་ནི་བཟུམ་གྱི་འགྲན་བསྡུར་ནང་གྲལ་ཁར་གཏོགས་སྡོད་མི་ཅིག་ར་འབདཝ་ད་ལུ་སློབ་སྟོན་པ་འདི་གིས་ནཱ་ལུ་སྟོན་འབདཝ་ད་ལུ་གཟུགས་ཁར་ལགཔ་འདོགས་ཐངས་ལས་འབད་དེ་འབད་རུང་ཨ་ཙི་ཅིག་ང་བཅས་ཀྱིས་ད་མ་བདེ་ཁག་ཁ་ཅིག་སྨོ་ལགས། ཨ་ནི་བཟུམ་རེ་འབད་མཐོང་པ་ཅིན་ནཱ་གིས་འདི་ལུ་ག་དེ་སྦེ་གདོང་ལེན་འབད་འོང་ལགས། ལགས། ད་ལྟོ་ཚུན་ཚོད་འདི་ང་གིས་ནཱ་ལུ་ཨ་ནི་བཟུམ་འབད་མི་ཐོན་ཡང་མ་ཐོན། ད་ལས་ཕར་ཐོན་ཏེ་འབད་རུང་ཡང་རོགས་ལམ་ལུགས་ཅིག་ཡོད་དོ། ད་ལམ་ལུགས་དང་འཁྲིལ་སྦེ་ར་ཨ་ནི་འབད་དགོ་འོང་ཟེར་མནོཝ་མས། མ་པ་ག་ཅི་ར་འབད་རུང་ལམ་ལུགས་དང་ར་འཁྲིལ་འབད་ད་པ་ཅིན་གཅིག་གིས་གཅིག་ལུ་སླབ་དགོཔ་ཟེར་དགོ་པས་མི་ཐོན་སྨོ། ག་ཅི་ར་འབད་རུང་རོགས་དེ་དང་འཁྲིལ་ཏེ་གིས་སྦེ་ཏེ་ལེགས་ཤོམ་སྦེ་སྲང་ཐབས་ཅིག་ཡོད་དོ། ད་མ་པ་རོགས་ད་ལྟོ་ཚུན་ཚོད་གནམ་མེད་ས་མེད་དེ་བཟུམ་གྱི་སྟབས་མ་བདེཝ་བྱུང་བྱུང་མི་གི་ལོ་རྒྱུས་ཡང་མིན་འདུག། ཏེ་རེ་རེ་གཉིས་གཉིས་ད་ཨ་ནི་སྦེ་སློབ་སྟོན་པ་འདི་གིས་ཚུར་ལུ་འབད་ཡི་ཟེར་བའི་གི་ལོ་རྒྱུས་མེན་པར་ཞིནམ་ད་ལུ་ཏེ་ར་ཨ་ཙི་ཅིག་རང་ར་ཨ་ནི་སྦེ་མ་བདེ་ཁག་ཁ་བློ་མ་བདེ་ཁག་ཁ་ཅིག་འོང་དོ་ཡོད་པའི་གི་ལོ་རྒྱུས་ཨིན་པས། ཨིན་དེ་འབད་རུང་ར་ད་ད་ལྟོ་ཚུན་ཚོད་སྟབས་མ་བདེཝ་མ་ཐོན་པས་ལགས། ཏེ་ནཱ་ལས་ཕར་འབད་དེ་འབད་རུང་ར་ད་ཨ་ནི་ད་ལུས་སྦྱོང་ནང་ཅིག་འགྱོ་སྟེ་འབད་རུང་ར་ད་སློབ་སྟོན་པ་འདི་གིས་འབད་དེ་འབད་རུང་ར་ཨོ་ཡ་རོགས་ཨ་ནི་མི་འདི་ཕོ་སྐྱེས་ཨིན་རུང་འདྲ་ཨམ་སྲུ་ཨིན་རུང་འདྲ་ལུས་སྦྱོང་འབད་མི་ཅིག་ཨིན་ཟེར། དེ་ལས་ཕར་ལྷབ་མི་འདི་གིས་འབད་དེ་འབད་རུང་ར་སྟོན་མི་འདི་ག་ཨིན་ཏེ་འབད་རུང་ར་ཨོ་ཡ་ད་ངེ་གི་ལུས་སྦྱོང་སྟོན་མི་གི་སློབ་དཔོན་ཅིག་ཨིན་ཟེར་བའི་གི་མནོ་བསམ་སྤྱིར་བཏང་སྦེ་བཏང་སྟེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བཟུམ་གྱི་སྟབས་མ་བདེཝ་འདི་ཐོན་མི་ཐོན་འོང་ཟེར་མནོཝ་མས། ཏེ་ནཱ་ལས་ཕར་ཐོན་མ་བཅུག་ཟེར་བའི་གི་ཏེ་སྨོན་ལམ་ཅིག་ཡོད་ལགས། ད་ང་བཅས་ར་ད་ཨམ་སྲུ་འདི་ཚུ་ད་ད་རེས་ནངས་པ་འབད་བའི་སྒང་ལས་ཏེ་ག་ར་ཨ་ཙི་ཅིག་ཉམས་རྒྱབ་ཅིག་པ་ང་ཨ་ནི་སྦེ་ཉམས་རྒྱབ་མས་ང་ཉམས་ཕབ་དགོ་པས་ཟེར་མི་ཙང་ཙ་འབད་དོ་པ་ལགས། ད་ཨ་ནི་འབདཝ་ད་ལུ་ད་ལ་ལུ་ཅིག་གིས་ག་དེ་སྦེ་འདུག་ཟེར་བ་ཅིན་ཨ་ཙི་ཅིག་ཉམས་ཕབ་དགོ་པས་ཟེར་བའི་སྒང་ལས་གནམ་མེད་ས་མེད་ཐལ་མོ་ཅིག་ནང་ལུ་བཞེས་སྒོ་མ་པ་ལས་ར་མ་ཟ་བར་སྡོད་མི་ཅིག། ཏེ་ད་སྨན་འབད་དེ་འབད་རུང་ར་ཏེ་ད་ཉམས་ཕབ་ནི་གི་ཡོད་པ་སྨན་འདི་ར་ཟ་སྦེ་འབད་མི་ཅིག་འདུག་པ་ལགས། ཏེ་ལ་ལུ་ཅིག་གིས་འདི་རུང་ཨ་ནི་ད་ནཱ་བུ་བཟུམ་སྦེ་སྨོ་ལགས་རོགས་ཇིམ་ནང་ལས་ཕར་འགྱོ་ལུས་སྦྱོང་རེ་འབད་ཨ་ནི་བཟུམ་སྦེ་ཕབ་མི་ཅིག་འདུག་པ་ལགས། ད་ཨ་ནི་བཟུམ་གྱི་ཐད་ཁར་ལུ་ནཱ་གི་ཁ་ཐུག་ལས་ད་བསམ་འཆར་ཅིག་ལགས། ཉམས་ཕབ་ནི་སླབ་ཅི་ལ་ལུ་ཅིག་གིས་ཏེ་ཨིན་པས་ལགས། ཨ་ནི་སྦེ་ཐལ་མོ་ཅིག་ནང་སྨོ་ཨ་ནི་བཞེས་སྒོ་འདི་ཚུ་ག་ར་བཀོ་བཞག་སྦེ་འབད་ནི་ཅིག་འདུག་པ་ལགས། ཏེ་གཙོ་བོ་ར་ང་བཅས་ཀྱི་ང་གི་ཁ་ཐུག་ལས་འབད་བ་ཅིན་ཌའིཊ་སླབ་ཅི་མི་འདི་ཚུ་གིས་ག་བཟུམ་སྦེ་མནོཝ་མས་སླབ་པ་ཅིན་ལྟོ་ཐལ་མོ་ཅིག་ནང་བཀོ་བཞག་ནི་ཅིག་འདུག། ཨ་ནི་འདི་མེན་ཟེར་ཞུ་ནི་ལགས། བཟའ་ནི་འདི་བཟའ་དགོ་ལགས། དེ་འབདཝ་ད་ཕྱི་ཁ་གི་འདི་སྨོ་གནམ་མེད་ས་མེད་མ་བཟའ་བར་སྦེ་རང་གི་ཁྱིམ་ནང་གི་ལགས། རང་གིས་ར་བཟོ་སྦེ་བཟའ་བ་ཅིན་ཏེ་ཨ་ནི་ཉམས་འདི་ཚུ་ཕབ་ཚུགས་ཟེར་སླབ་ནི་སྦེ་ཨིན་ལགས། ཨ་ནི་འདི་ཏེ་ཅིག་འདི་མ་བཟའ་བར་སྦེ་སྡོད་ནི་མེན་པར་རང་གི་དུས་ཚོད་ནང་ཏིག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 ་བཟའ་དགོ་ལགས། ཏེ་ལ་ལུ་ཅིག་གིས་ཏེ་ཚད་ལས་བརྒལ་སྦེ་བཟའ་ནི་ཅིག་འདུག་པ་ལགས། ཨ་ནི་མེན་པར་དུས་ཚོད་ནང་བཟའ། དེ་ལས་ཏིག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 ་སྦེ་ར་འོང་ལགས། ཨ་ནི་སྦེ་བཟའ་བ་ཅིན་ཏེ་ཨ་ནི་གིས་ར་བཏུབ་ཟེར་མནོཝ་མས་ལགས། ང་ད་ཨ་ནི་ཐལ་མོ་ཅིག་ནང་འདི་ཕབ་མི་དགོ་པས། ཨིན་ལགས། ད་ད་ལྟོ་ཚུན་ཚོད་ནཱ་གིས་མ་པ་ཨ་ནི་བཟུམ་གྱི་ས་གོ་ནང་ལས་འོངམ་ཅིག་འབདཝ་ད་ལུ་ཏེ་ལ་ལུ་ཅིག་ཨ་ནི་སྦེ་ཐལ་མོ་ཅིག་གུ་ལྟོ་མ་པ་ལས་ར་མ་བཟའ་བར་ལྟོ་ར་བཅད་སྦེ་སྦེ་སྡོད་མི་འདི་ཚུ་ལུ་གནོད་པ་འདི་ཚུ་ག་དེ་སྦེ་ར་བྱུང་ས་མཐོང་ཡི་ག་ཡང་ཅིན་གོ་གོཝ་འདྲ་རེ་འོང་སྨོ། ཨ་ནི་གི་ལོ་རྒྱུས་ཅིག་ལགས། ཨ་ནི་བཟུམ་འབད་མི་ང་གིས་གོ་ཡི་ལགས། ཧ་ལམ་ཅིག་གིས་ར་འབད་ས་ཡང་མཐོང་ཡི། དེ་ལས་གོ་ཡང་གོ་ཡི། ཨ་ནི་བཟུམ་སྦེ་འབད་བ་ཅིན་ཏེ་རང་གི་སྨོ་ད་རེས་ནངས་པ་འདི་གེསི་ཊྲའི་ཊིག་དང་ཨ་ནི་བཟུམ་སྦེ་ཐོབ་མི་འདུག་སྨོ་ལགས། ཨ་ནི་བཟུམ་སྦེ་ཐོབ་ལགས། རང་གིས་ཨ་ནི་བཟུམ་སྦེ་ཐལ་མོ་ཅིག་ནང་བཀོ་བཞག་ཨ་ནི་བཟུམ་འབད་བ་ཅིན་ཏེ་རང་གིས་ཨ་ནི་བཟུམ་སྦེ་ཐལ་མོ་ཅིག་ནང་བཀོ་མ་བཞག་པར་རང་རང་དུས་ཚོད་ནང་ཏིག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 ་བཟའ། ཨ་ནི་འབད་བ་ཅིན་དེ་ལས་ད་རེས་ནངས་པ་ཇངཀ་ཕུཌ་སླབ་མི་སྨོ། ཨ་ནི་འདི་ཚུ་ཏེ་སྐམ་ཅིག་སྤང་ཚུགསཔ་ཅིག་སྤང་། དེ་ལས་ཨ་ནི་འབད་བ་ཅིན་ཏེ་མ་པ་ལས་ཕངས་ཟེར་ཞུ་ནི་སྦེ་ལགས། ཏེ་ལགས། ད་ཨ་ནི་འདི་ང་བཅས་ར་ད་ཉམས་ཕབ་དགོ་མནོ་མི་བདེ་ཏོག་ཏོ་སྦེ་སྡོད་དགོ་མནོ་མི་འདི་ཚུ་གི་དོན་ལུ་ཏེ་ད་དྲན་གསོ་བཟུམ་ཅིག་སྦེ་ཨིན་ལགས། ཏེ་མ་པ་ཨིན་ནི་འདི་རོགས་ག་ར་གིས་མཁྱེན་ཨིན་ཏེ་འབད་རུང་ར་ཏེ་ཁག་ཆེ་བའི་གཏམ་ཡང་ཆ་ཟེར་དོ་བཟུམ་སྦེ་ཨིན་པས་ལགས། ད་ཉམས་ཅིག་ཕབ་དགོ་པས་ལོ་ཟེར་ག་ལས་ཏེ་གཟུགས་ཁམས་འཕྲོད་བསྟེན་ལུ་མ་གནོད་པའི་གི་ཐབས་ལམ་འདི་མ་སྒྲིག་པར་འབད་ཞིནམ་ལས་སྦེ་ཏེ་ཐལ་མོ་ཅིག་གུ་ལུ་ཉམས་འདི་ཤོར་བཏུབ་པའི་གི་ཐབས་ལམ་སྒྲིག་འབདཝ་ད་ལུ་མཇུག་ལས་མཇུག་སུ་ལུ་རང་གི་གཟུགས་ཁམས་ལུ་སྨན་བཅོས་འབད་རུང་སངས་མ་བཏུབ་པའི་གི་གནོད་པ་ཅིག་ཨ་ནི་གིས་སྦེ་བཀལཝ་མས། ཏེ་ད་ལྟོ་ང་གིས་སྐལ་བཟང་འདི་གི་ཁ་ཐུག་ལས་བསམ་འཆར་ལེན་དགོ་མི་འདི་ར་ཨ་ནི་ཨིན་ལགས། ད་ རང་གིས་ག་དེ་ཅིག་འབད་ཚུགས་ཚུགསཔ་འདི་གིས་གཟུགས་ཁམས་འཕྲོད་བསྟེན་ལུ་མ་གནོད་པའི་གི་ཐབས་ལམ་ཅིག་སྒྲིག་དཔ་འདྲཝ་ཅིག་འབད་བ་ཅིན་ད་ལྟོ་ཡང་འདི་གིས་ཕན་ཤུལ་མ་ཡང་འདི་གིས་ཕན། ད་ན་ཚ་འདི་ཚུ་ཡང་རང་ལུ་འཁོར་དགོཔ་མིན་འདུག་ཟེར་མནོཝ་མས་ལགས། ད་ལ་ལུ་ཅིག་འདི་རུང་ད་ཨ་ནི་ལུས་སྦྱོང་དང་ཨ་ནི་ཚུ་ལས་བརྟེན་ཏེ་གིས་སྦེ་ན་ཚ་ཡོད་རུང་ཡང་འདི་གིས་སངས་བཏུབ་པའི་གི་ཐབས་ལམ་ཡང་དེ་སྦེ་སྒྲིག་མི་འདུག། ད་ཨ་ནི་ཚུ་ག་ར་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དེ་དང་གཅིག་ཁར་ང་བཅས་ཨམ་སྲུ་འདི་ཚུ་གིས་ག་ཅི་ར་འབད་དེ་འབད་ཞུ་རུང་མི་གིས་རང་ལུ་ངལ་རངས་ཆ་བཞག་ཡིད་ཆེས་དགོཔ་འདྲཝ་ཅིག་འབད་བ་ཅིན་ད་ཨམ་སྲུ་འདི་ཚུ་གིས་མནོ་བསམ་བཏང་ཐངས་འབད་བཞག་བཅའ་བཞག་ལས་འབད་དེ་འབད་ཞུ་རུང་འབད་ཐངས་བཅའ་ཐངས་ག་ཅི་གི་ཐད་ལས་འབད་དེ་འབད་ཞུ་རུང་ག་དེ་སྦེ་འབད་དགོཔ་བཟུམ་སྦེ་ཚོར་ཡི་ལགས། ད་འདི་འདི་ང་བཅས་ཨམ་སྲུ་འདི་ཚུ་གིས་སྨོ་ལགས། གཙོ་བོ་ར་ཨ་ནི་སྦེ་རོགས་ཀྱིས་སླབ་མི་ཟེར་ཨ་ནི་ལུ་མ་ཉན་པར་སྦེ་རང་སྤྲོ་བ་ཡོད་པ་ཅིན་སྨོ་ལགས། གདོང་ཁར་ཐོན་སྦེ་འབད་དགོ་ལགས། རང་ཨམ་སྲུ་བུ་ཚུ་ཅིག་འབད་ཞིནམ་ལས་རང་ད་སྨོ་རོགས་ཀྱི་གདོང་ཁ་ལུ་རང་གིས་ད་འབད་ཚུགསཔ་ད་ཚ་ཁ་ཚུདཔ་སྦེ་ར་འབད་ནི་ཟེར་མནོ་སྦེ་རང་གིས་སེམས་ཤུགས་བསྐྱེད་སྦེ་འབད་བ་ཅིན་མ་པ་ལས་འབད་ཚུགསཔ་ཟེར་མནོཝ་མས་ལགས། དེ་དང་གཅིག་ཁར་སྨོ་ལགས་རང་ད་དེ་རང་གིས་འབད་ནི་ཨིན་རྩ་འགེངས་སྦེ་འབད་བ་ཅིན་འབད་མ་ཚུགསཔ་འདི་མིན་འདུག་ལགས། ཏེ་རང་གིས་ར་ད་འབད་ནི་ཨིན་ཐག་བཅད་སྦེ་འབད་བ་ཅིན་ཏེ་ཕར་ལྷོད་མ་མི་གིས་རང་རང་ལུ་ངལ་རངས་དང་ཨ་ནི་དགྱེས་བཞེས་འབད་མི་འདི་མ་པ་ལས་ར་ཐོནམ་མས་ལགས། ང་བཅས་ཨམ་སྲུ་ག་ཨིན་རུང་ཡང་རྩ་འགེངས་སྦེ་ཏེ་གཞན་ལུ་ཕན་པའི་གི་ལཱ་ག་ཅི་ར་འབད་དེ་འབད་རུང་མནོ་བསམ་རྡོག་རིལ་རིལ་བཏང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་སྐལ་བཟང་བདེ་སྐྱིད། ད་ཨ་ནི་འདི་ཐད་རི་བ་རི་ཨིན་ལགས། ད་ག་ཅི་འབད་དེ་འབད་ཞུ་རུང་ལཱ་འདི་འབད་ནི་ཅིག་དང་དེ་ནང་ལུ་རང་རང་མཚམས་ཅིག་སྦེ་བཀོ་བཞག་ནི་ཅིག་འབད་འབད་བ་ཅིན་ཏེ་མི་གིས་ཡུདཔ་ཅིག་ཁ་ལས་ཚ་ཁ་མི་ཚུད་པས་ཟེར་བའི་གི་ལོ་རྒྱུས་འདི་ར་ཨ་ནཱ་ལས་ཐོནམ་མས་པ་ལགས། ཏེ་ད་འབད་དོ་བཟུམ་ཅིག་འབདཝ་ཨིན་ན་ཟེར་བ་ཅིན་ཏེ་མཐའ་ཡང་མ་འཁྱོལཝ་ཅིག་འབད་འབད་ཏེ་ཧ་ལམ་བར་ན་གོ་མཚམས་ཅིག་སྦེ་ཨ་ནི་སྦེ་བཞག་འབདཝ་ད་ལུ་ཕན་ཡང་མི་ཐོགས་པས་ལཱ་ཡང་འགྱོ་མི་བཏུབ་པས་པ་ལགས། ཏེ་ག་ཅི་འབད་དེ་འབད་ཞུ་རུང་རང་གིས་མནོ་བསམ་རྡོག་རིལ་རིལ་སྦེ་བཏང་ང་ཨིན་པས་ང་གིས་འབད་ནི་འབད་ཚུགསཔ་འབད་ཚུགསཔ་སྦེ་ར་འབད་ནི་ཟེར་བའི་གི་མནོ་བསམ་ཅིག་བཏང་སྦེ་སྦེ་སེམས་ཤུགས་ཅིག་བསྐྱེད་དཔ་འདྲཝ་ཅིག་འབད་བ་ཅིན་གོ་སྐབས་གནང་མི་གི་ཁ་ཐུག་ལས་འབད་དེ་འབད་ཞུ་རུང་ཝའི་ཨ་ནི་ཨམ་སྲུ་བུ་ཚུ་ཅིག་འབད་རུང་འབད་ཚུགསཔ་མས་ཟེར་བའི་གི་མནོ་བསམ་ཅིག་བཏང་སྦེ་གོ་སྐབས་གནང་མི་ཐོན་འོང་ལགས། དེ་ལས་ཏེ་རོགས་མི་སྡེ་གི་ཁ་ཐུག་ལས་འབད་དེ་འབད་ཞུ་རུང་པ་རོགས་འབད་ཚུགས་པས་མས་ཟེར་བའི་གི་ད་མནོ་བསམ་ཅིག་བཏང་ཅི་པའི་སྒང་ལས་ཏེ་རང་གིས་ག་ཅི་ར་འབད་དེ་འབད་ཞུ་རུང་ཆ་བཞག་མི་ཐོན་འོང་ངལ་རངས་མི་ཐོན་འོང་། ཏེ་ཨ་ནི་འདི་ཐད་རི་བ་རི་བདེན་ཟེར་ཞུ་ནི་ལགས། ང་བཅས་ར་ག་ར་གིས་ཏེ་ཨ་ནི་བཟུམ་སྦེ་མནོ་བསམ་བཏང་ཨ་ནི་བཟུམ་སྦེ་རྡོབ་སྒྲིལ་ཏེ་གིས་སྦེ་གདོང་ཁར་ཐོན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་མཇུག་ར་ད་ལྟོ་ཚུན་ཚོད་ནཱ་གིས་ལོ་གསུམ་ཨ་ནི་བཟུམ་གྱི་གཟུགས་སྟོབས་འགྲན་བསྡུར་ནང་ལས་ཕར་གྲལ་ཁར་གཏོགས་ལུས་སྦྱོང་འདི་ཚུ་འབད་འབད་སྡོད་ནུག་པ་ལགས། ད་ནཱ་ལས་ཕར་ཡང་ནཱ་གིས་ཨ་ནི་ས་གོ་འདི་ནང་ལུ་རྩ་འགེངས་ཏེ་ར་ཨ་ནི་སྦེ་ར་འབད་སྡོད་ནི་གི་མནོ་བསམ་ཅིག་ཡོད་ག། ཡང་ཅིན་ཧ་ལམ་ཅིག་སྦེ་བཞག་ནི་གི་མནོ་བསམ་ཅིག་ཨིན་ན། ཨ་ནི་གི་ག་དེ་སྦེ་ཨིན་ན་ལོ་རྒྱུས་ཅིག་ལགས། འདི་འདི་ང་གིས་བཀོ་སྟེ་མི་བཞག་ལགས། ང་འདི་ད་འདི་ཨ་ནཱ་ལས་ང་གིས་འབད་ནི་གི་ཨ་ནི་རེ་བ་ཡོད་ལགས། ཨ་ནི་བཟུམ་སྦེ་ར་ད་ལྟོ་ཚུན་ཚོད་ག་དེ་སྦེ་འདི་ཨ་ནི་སྦེ་ར། ཏེ་ང་ར་ཨ་ལུ་ཅིག་ཡོད། ཨ་ལུ་ཅིག་ཡོད་དེ་འབད་རུང་ཏེ་ང་གིས་ད་འདི་འབད་མི་ཚུགས་པས་ཟེར་ཨ་ནི་སྦེ་མི་བཞག་ལགས། ད་ང་ད་ཚུན་ཚོད་ག་དེ་སྦེ་འབད་དེ་ཨ་ནི་སྦེ་ར་ད་ལུས་སྦྱོང་འདི་འབད་དེ་བཅའ་མར་གཏོགས་ནི་གི་གོ་སྐབས་ཡོད་རུང་ཡང་ཨ་ནི་བཅའ་མར་གཏོགས་ནི་ཟེར་ར་མནོ་དོ་ལགས། ལགས། ད་རོགས་སྐལ་བཟང་བདེ་སྐྱིད་ཏེ་ད་བུ་གཞི་ཕམ་འབད་དེ་འབད་ཞུ་རུང་ཏེ་མོ་གིས་ཇི་ནང་ལུ་དུས་ཚོད་བཏོན། ཏེ་མོ་རའི་ཁ་ཐུག་ལས་གནམ་མེད་ས་མེད་རོགས་སྤྲོ་བ་བསྐྱེད་དེ་གིས་སྦེ་ཏེ་འབད་བའི་གི་ལཱ་ཅིག་ཨིན་པས། ཏེ་ནཱ་ལས་ཕར་ར་འབད་དེ་འབད་ཞུ་རུང་ད་སྐལ་བཟང་བདེ་སྐྱིད་དུས་ཅི་2024གི་ཏེ་ཨམ་སྲུ་གི་དབྱར་ཁ་ནང་ལུ་གཟུགས་སྟོབས་འགྲན་བསྡུར་ཐེངས་13པའི་གི་ཨང་དང་པ་སྦེ་ཐོན་ཡར་སོ་ནུག། ནཱ་ལས་ཕར་ཡང་ཏེ་ལོ་རིམ་བྱོན་ར་སྐལ་བཟང་བདེ་སྐྱིད་ཨང་དང་པ་ཨིན་མས་ཟེར་བའི་གི་ལོ་རྒྱུས་ཅིག་གོ་འོང་ཟེར་མནོ་བའི་གི་རེ་བ་ཡོད་ལགས། ད་དེ་དང་གཅིག་ཁར་ཏེ་ང་བཅས་ས་གནས་འཐུས་མི་ཐད་ཀར་ལས་ཕར་རྒྱང་བསྒྲགས་ཀྱི་ལས་རིམ་སྙན་གསན་གནང་མི་ཡོངས་ལུ་ད་རིས་ཀྱི་ལས་རིམ་འདི་ལས་བརྟེན་ཏེ་གིས་སྦེ་ད་ཨམ་སྲུ་འདི་ཚུ་གཟུགས་སྟོབས་འགྲན་བསྡུར་ནང་ལས་ཕར་ལུས་སྦྱོང་རེ་འབད་དགོ་མནོ་མི་གི་ཏེ་དང་འདོད་ཡོད་མི་འདི་ཚུ་ལས་ད་གནམ་མེད་ས་མེད་ད་ད་རིས་ཀྱི་ལས་རིམ་འདི་གསན་ཚརཝ་ཅིག་ར་ད་ག་ར་ལུ་གནམ་དང་ས་གི་ཁྱད་པར་བཟོ་ཚུགས་ཟེར་ཏེ་ང་གིས་ཞུ་ནི་མེད། ཨིན་དེ་འབད་ཞུ་རུང་དུམ་གྲ་རེ་དེ་གི་ཁྱད་པར་བཟོ་ཚུགསཔ་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་གེ། གསན་གནང་མི་ག་ར་ལུ་བཀའ་དྲིན་ཆེ་ལགས། ལགས་སོ་ལགས། རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་ལས་རིམ་སྙན་གསན་མི་ཚུ་གིས་ཏེ་ཨམ་སྲུ་དང་ཨ་ལུ་གི་ལས་རིམ་འདི་ཡང་དེམ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ཨམ་སྲུ་དང་ཨ་ལུ་གི་ལས་རིམ་ནང་ལས་ཏེ་ང་བཅས་ར་གིས་ཧ་གོ་དགོཔ་ཅིག་ག་ཅི་འདུག་ཟེར་བ་ཅིན་ལགས། ད་ང་བཅས་ར་ལཱ་དང་ཏེ་འཆར་གཞི་འདི་ཚུ་ག་ཅི་ར་བརྩམས་ཏེ་འབད་ཞུ་རུང་རོགས་མི་གཞན་གྱིས་ག་ཅི་ར་སླབ་སྟེ་འབད་ཞུ་རུང་ཏེ་རང་གིས་འགོ་བཙུགས་པའི་གི་ལཱ་འདི་ཏེ་མཇུག་མ་བསྡུ་ཚུན་ཚོད་མཐར་མ་འཁྱོལ་ཚུན་ཚོད་མཐར་མ་འཁྱོལ་ཚུན་ཚོད་ཀྱི་རིང་ཁ་ལུ་ཏེ་རྩ་སྒྲིག་སྟེ་གིས་སྦེ་བརྩོན་ཤུགས་བསྐྱེད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཏེ་སྐལ་བཟང་བདེ་སྐྱིད་བཟུམ་སྦེ་རང་གི་མིང་གཏམ་འདི་བཟུམ་སྦེ་ར་ཏེ་རང་གི་གཟུགས་ཁམས་འཕྲོད་བསྟེན་འདི་ཚུ་ཡང་ལེགས་ཤོམ་སྦེ་བཞག་ཚུགས་པའི་གི་ཁེ་ཕན་ཡོད་པའི་གི་སྐོར་ལས་ཨིན་པས་ཟེར་ཞུ་ནི་ཨིན་ལགས། འདི་བཟུམ་སྦེ་ར་ཏེ་ང་བཅས་ར་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་ཏེ་ཨམ་སྲུ་འདི་བཟུམ་སྦེ་ར་ཏེ་ད་རེས་ཀྱི་ ཏེ་ད་རེས་ཀྱི་འབད་བ་ཅིན་ད་གཟུགས་སྟོབས་འགྲན་བསྡུར་ཐེངས་13པ་ཨིན་པས་ཟེར་ཞུ་ནི་ཨིན་ལགས། དེ་བཟུམ་གྱི་ནང་ལུ་ཏེ་སྤྲོ་བ་དང་དང་འདོད་ཡོད་འབད་བ་ཅིན་ཏེ་དེ་བཟུམ་གྱི་ལས་རིམ་ཚུ་ཉན་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་སེམས་ཤུགས་ཡང་ཏེ་དུམ་གྲ་རེ་ཐོབ་དོ་འོང་། ཨ་ནི་འབདཝ་ད་ལུ་ཏེ་དེ་ལས་བརྟེན་ཏེ་གིས་སྦེ་ཁེ་ཕན་དུམ་གྲ་རེ་འབྱུང་འབྱུངམ་མནོ་བའི་གི་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ལས་ཕར་ལས་རིམ་ཉན་ཟེར་མི་འདི་ཚུ་ཏེ་ཐུགས་སྤྲོ་བ་འབྱུང་ནི་གི་དོན་ལུ་ཏེ་ཐུགས་སྤྲོ་གི་གླུ་གཞས་འདི་ཚུ་འཕྲོ་མཐུད་དེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ཐུགས་སྤྲོ་གི་གླུ་གཞས་འདི་ཚུ་གི་གྲས་ལས་ད་ལྟོ་གི་ནང་ལུ་འབད་བ་ཅིན་འཕྲིན་ལས་དབང་མོ་དང་ཉི་མ་རྒྱལ་མཚན་གྱིས་སྦེ་བཏོན་ཏེ་ཡོད་མི་གི་གླུ་གཞས་ཏེ་མི་ཁ་ཟེར་བའི་ཡིད་འོང་མ་ཟེར་མི་འདི་ཐུགས་སྤྲོ་གི་སྒོ་ལས་སྙན་གསན་ཚུགས་ཟེར་ཞུ་ནི་ཨིན། འབྲུག་གི་རྒྱང་བསྒྲགས་ཁང་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་དངུལ་ལས་དབང་འཛིན་གྱིས་ད་རིམ་གྱི་གནས་སྡུད་སྙན་ཞུ་ནང་འབྲུག་ཤེས་ཡོན་གྱི་སྐྱིན་འགྲུལ་ལེན་མི་གི་གྱངས་ཁ་འདི་མར་ཕབ་འགྱོ་དེས་ཟེར་བཀོད་ནུག། ཡོངས་འབྲེལ་ནང་སྦེ་བང་བཙོང་མི་གི་གནད་དོན་ཚུ་མང་སུ་མང་སུ་སྦེ་ཐོན་ས་མཐོང་མི་དང་བསྟུན་མི་ཚུ་ལུ་ཡོངས་འབྲེལ་ནང་བང་བཙོང་མི་གི་གནད་དོན་ཚུ་གི་སྐོར་ལས་ཤེས་ཡོན་དང་གོ་བརྡ་སྤེལ་དགོཔ་ཁག་ཆེཝ་སྦེ་ཐོན་ཡོདཔ་ཨིན་མས། ཐིམ་ཕུག་རྫོང་ཁག་གླིང་བཞི་རྒེད་འོག་ནང་གླིང་བཞི་པའི་གི་གཞས་རྐྱབ་ས་ཡོད་མི་འདི་ཉམས་འགྱོ་དོ་ཡོདཔ་ལས་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་ཉམས་སྲུང་འབད་ནི་གི་ལཱ་འགོ་འདུག། ད་གནས་ཚུལ་ཁ་གསལ། རྒྱལ་གཞུང་དངུལ་ལས་དབང་འཛིན་གྱིས་ད་རིམ་གྱི་གནད་དོན་སྙན་ཞུ་ནང་འབྲུག་ཤེས་ཡོན་གྱི་སྐྱིན་འགྲུལ་ལེན་མི་གི་གྱངས་ཁ་འདི་མར་ཕབ་འགྱོ་དེས་ཟེར་བཀོད་ནུག། ཏེ་དབང་འཛིན་དང་འཁྲིལཝ་ད་ཤེས་ཡོན་གྱི་སྐྱིན་འགྲུལ་ལེན་ནི་གི་ཡི་གུ་བཙུགས་མི་འདི་ཧེ་མའི་གི་ལོ་ཚུ་དང་ཕྱདཔ་ད་བརྒྱ་ཆ་40ལྷགཔ་ཅིག་གིས་མར་ཕབ་སོང་ནུག་ཟེར་བཀོད་ནུག། ད་རུང་ཤེས་ཡོན་གྱི་སྐྱིན་འགྲུལ་བྱིན་བྱིནམ་འདི་ཡང་དངུལ་ཀྲམ་ཐེར་འབུམ་17ལས་ཐེར་འབུམ་10ལུ་བུད་ཡོདཔ་སྦེ་ཨིན་མས། ཏེ་དངུལ་ཁང་ཚུ་གིས་བཤད་མི་ནང་ཧེ་མ་ཚར་གཅིག་ཉིནམ་རེ་ནང་ཤེས་ཡོན་གྱི་སྐྱིན་འགྲུལ་གྱི་ཞུ་ཡིག་50དེ་རེ་ལཱ་འབད་དེ་ཟླཝ་གསུམ་གྱི་ནང་འཁོད་དངུལ་ཀྲམ་ཐེར་འབུམ་ཕྱེད་དང་ལྔ་དེ་ཅིག་སྐྱིན་འགྲུལ་སྦེ་བྱིན་ས་ལས་ད་རེས་སྤྱི་སྙོམས་ལུ་ཉིནམ་རེ་ནང་ཤེས་ཡོན་གྱི་སྐྱིན་འགྲུལ་གྱི་ཞུ་ཡིག་རེ་རེ་ལས་བརྒལ་ལཱ་འབད་མི་དགོ་པས་ཟེར་ཨིན་མས། ཏེ་དངུལ་ཁང་ཚུ་གིས་འབད་བ་ཅིན་དེ་ཡང་གཙོ་བོ་ར་ཤེས་ཡོན་གྱི་སྐྱིན་འགྲུལ་ཞུ་མི་གི་གྱངས་ཁ་མར་ཕབ་འགྱོ་ནི་དེ་གིས་ཨིན་མས་ཟེར་བཤད་ཅི། ཏེ་ཤེས་ཡོན་གྱི་སྐྱིན་འགྲུལ་དེ་ཡང་མི་ཚུ་སློབ་ཕྲུག་གི་སྤྱོད་ཐམ་ལེན་ནི་གི་དོན་ལུ་ཏེ་མ་དངུལ་གྱི་ཁྱད་ཚད་དོན་ལུ་ལེན་དོ་ཡོདཔ་ད་ཏེ་དེ་ཡང་ཕྱི་རྒྱལ་ལུ་ཤེས་ཡོན་གྱི་འཐུས་བཏབ་ནི་དང་འཚོ་བའི་གི་ཟད་འགྲོ་ཚུ་ལངམ་སྦེ་ཡོད་ཟེར་སྟོན་ནི་གི་དོན་ལུ་ཨིན་མས། དེ་དང་གཅིག་ཁར་IELTS ཟེར་རྒྱལ་སྤྱིའི་ཨིང་སྐད་ཤེས་ཚད་ཀྱི་ཆོས་རྒྱུགས་ཀྱི་དོན་ལུ་ཐོ་བཀོད་འབད་མི་གི་གྱངས་ཁ་ཡང་མར་ཕབ་སོང་ཡོདཔ་ཨིན་མས། ཏེ་ཐིམ་ཕུག་ལུ་ཡོད་པའི་རྒྱལ་སྤྱིའི་ཨིང་སྐད་ཤེས་ཚད་ཀྱི་ཆོས་རྒྱུགས་ལྟེ་བ་ཚུ་དང་འཁྲིལཝ་ད་ཧེ་མ་ཟླཝ་རེ་ནང་ཆོས་རྒྱུགས་ཚར་གཉིས་གཉིས་རྐྱབ་ས་ལས་ད་རེས་ཚར་གཅིག་ལས་བརྒལ་རྐྱབ་ནི་མེད་ཟེར་ཨིན་མས། དེ་བཟུམ་སྦེ་ཤེས་ཡོན་གྱི་གྲོས་སྟོན་ལས་སྡེ་ཚུ་ནང་ཡང་ཏེ་ཐོ་བཀོད་འབད་མི་མར་ཕབ་འགྱོ་ཡོདཔ་སྦེ་བཤད་ཅི། ཏེ་ཧེ་མ་ཉིན་ལྟར་བཞིན་དུ་ཐོ་བཀོད་འབད་མི་15དེ་རེ་འོང་དོ་ཡོད་རུང་ཡང་ད་རེས་གྱངས་ཁ་འདི་བདུན་ཕྲག་གཅིག་ནང་རེ་རེ་རྐྱངམ་ཅིག་ལྷོདཔ་མས་ཟེར་ཨིན་མས། ཏེ་ཨིན་རུང་ཡང་རྒྱལ་ཁབ་ནང་ལས་སྡེ་སོ་སོ་ཚུ་གི་དོན་ལུ་སྐྱིན་འགྲུལ་ལེན་མི་འདི་ཡར་སེང་འགྱོ་སྟེ་ར་འདུག། ཏེ་ད་ལྟོ་ཚུན་ཚོད་ཁྱིམ་བཟོ་གི་དོན་ལུ་སྐྱིན་འགྲུལ་ཡོངས་བསྡོམས་འདི་དངུལ་ཀྲམ་ས་ཡ་སྟོང་ཕྲག་79ཡར་སེང་སོང་ཡོདཔ་ད་དེ་བཟུམ་སྦེ་ར་ལྟ་བཤལ་ལས་སྡེ་ལུ་སྐྱིན་འགྲུལ་འདི་དངུལ་ཀྲམ་ས་ཡ་སྟོང་ཕྲག་30ལུ་ལྷོད་ནུག། ཏེ་ང་བཅས་རྒྱང་བསྒྲགས་ཀྱིས་འབྲེལ་བ་འཐབ་ཡོད་མི་གཙུག་སྡེ་དང་ལས་སྡེ་མང་ཤོས་ཅིག་གིས་ར་ཤེས་ཡོན་གྱི་སྐྱིན་འགྲུལ་མར་ཕབ་འགྱོ་མི་འདི་ཨོསི་ཊྲེ་ལི་ཡ་གི་ཁྱིམ་མི་ནང་བཅུད་ཀྱི་ལམ་ལུགས་ནང་ཨིང་སྐད་ཀྱི་སྐུགས་ཚད་མཐོ་སུ་དགོཔ་སྦེ་བཟོ་མི་དང་ཏེ་འཐུས་ཉུང་སུ་སྦེ་ཡོད་མི་མཐོ་རིམ་སློབ་གྲྭ་ཚུ་སྒོ་བསྡམ་བཅུག་མི་འདི་གིས་ཨིན་མས་ཟེར་བཤད་ཅི། ཏེ་ང་བཅས་རྒྱང་བསྒྲགས་ཀྱིས་ཕྱི་རྒྱལ་ལུ་དཔེ་ཆ་ལྟ་བར་འགྱོ་ནི་སྦེ་ཏེ་གདམ་ཁ་རྐྱབ་མི་ག་དེམ་ཅིག་ཡོདཔ་ཨིན་ན་ཧ་གོ་ནི་གི་དོན་ལུ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལས་ཐོ་ཅིག་གནང་ཟེར་གློག་འཕྲིན་ནང་སྦེ་ཞུ་བ་ཕུལ་ཡོདཔ་ཨིན་རུང་ཡང་ཏེ་ད་ལྟོ་ལན་གསལ་ཅིག་ཐོབ་མ་ཚུགསཔ་ཨིན། ཉིན་ལྟར་བཞིན་དུ་མི་སྡེ་བརྡ་བརྒྱུད་སྤྱོད་མི་གི་གྱངས་ཁ་ཡར་སེང་འགྱོཝ་དང་བསྟུན་ཡོངས་འབྲེལ་གྱི་ནང་དོན་ཚུ་སྤྱོད་ནི་འདི་ཡང་བཀག་མ་ཚུགས་པའི་གི་གནད་དོན་ཅིག་གུ་ལྷོད་ཡོདཔ་ཨིན། ཏེ་རྒྱལ་ཁབ་གཞན་མི་ལེ་ཤ་ནང་བཟུམ་སྦེ་ར་འབྲུག་ལུ་ཡང་ཡོངས་འབྲེལ་ལུ་བརྟེན་པའི་གི་སྟབས་མ་བདེཝ་ཚུ་མང་སུ་མང་སུ་སྦེ་ཐོན་དོ་ཡོདཔ་ད་དེ་གི་ནང་ལས་ཡོངས་འབྲེལ་ནང་སྦེ་བང་བཙོང་ནི་འདི་ཉེན་ཁ་ཆེ་སུ་སྦེ་ཐོན་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་གིས་སའི་བར་བུ་ལིང་ཟེར་ཡོངས་འབྲེལ་ནང་སྦེ་བང་བཙོང་མི་འདི་ཡང་མི་སྡེ་བརྡ་བརྒྱུད་དང་བརྡ་འཕྲིན་དེ་ལས་ཡོངས་འབྲེལ་ནང་སྦེ་རྩེདམོ་ཚུ་རྩེ་བའི་གི་སྐབས་བྱུང་དོ་ཡོདཔ་སྦེ་བཤད་ནུག། དེ་ཡང་ཉམས་རྒུད་འགྱོ་མི་འདི་ལུ་ལོག་ཅི་ར་འཇིགས་སྐུལ་འབད་ནི་དང་ཙིགཔ་ཟ་བཅུག་ནི་དེ་ལས་ངོ་ཚ་བཅུག་ནི་ཚུ་འབད་དོ་ཡོདཔ་སྦེ་ཨིན་མས། ཏེ་མི་སྡེ་བརྡ་བརྒྱུད་ཕེསི་བུཀ་ནང་ཕོ་ལོ་ཝར་སྟོང་ཕྲག་95ལྷགཔ་ཅིག་ཡོད་མི་རྣམ་རྒྱལ་བཟངམོ་གིས་སླབ་མི་ནང་མོ་ལུ་ཡང་ཡོངས་འབྲེལ་ནང་སྦེ་བང་བཙོང་མི་གི་གནས་སྟངས་བྱུང་ཡི་ཟེར་བཤད་ཅི། རྣམ་རྒྱལ་གྱིས་སླབ་མི་ནང་མོ་གི་ཐད་ལུ་བང་བཙོང་མི་ཡང་དབྱེ་བ་སོ་སོ་སྦེ་འདུག་ཟེར་ཨིནམ་ད་དེ་ཚུ་ཡང་མོ་རའི་བཟའ་ཚང་གུ་ག་ནོ་སླབ་མི་དང་མོ་རའི་ཚེ་སྲོག་ལུ་ཉེན་ཁ་བཀལ་མི་དེ་གིས་མ་ཚད་འདོད་སྤྱོད་དང་ལུས་ཐོག་ལུ་བརྙས་བཅོས་འབད་ནི་ཟེར་འཇིགས་སྐུལ་འབད་མི་ཚུ་ཐོན་ཡི་ཟེར་ཨིན་མས། ཏེ་མོ་རའི་སེམས་ཁམས་འཕྲོད་བསྟེན་གྱི་དོན་ལུ་མོ་གིས་ག་མེད་གུ་མེད་སླབ་མི་དང་མེད་མེད་བཅོ་མི་ཚུ་ལུ་སྣང་དག་ར་བཀལ་ནི་མེད་ཟེར་བཤད་ཅི། ཏེ་རྒྱལ་ཁབ་ནང་སེམས་ཁམས་འཕྲོད་བསྟེན་གྱི་གནད་དོན་ཚུ་དང་འབྲེལ་བ་འཐབ་མི་ལས་སྡེ་གཙོ་བོ་ཅིག་པདྨ་ལྟེ་བ་དང་འཁྲིལཝ་ད་ཁོང་གིས་ཤེས་རིག་གི་གཙུག་སྡེ་ཚུ་གི་དོན་ལུ་ཏེ་ལམ་སྟོན་ཚུ་བཟོ་སྟེ་རྫོང་ཁ་ཤེས་རིག་འགོ་དཔོན་དང་དབུ་འཛིན་དེ་ལས་ལམ་སྟོན་པ་དང་དེ་ལས་བསླབ་སྟོན་པ་དང་ཕན་བདེའི་སློབ་སྟོན་སློབ་དཔོན་ཚུ་ལུ་ཏེ་ལམ་སྟོན་ལག་ལེན་གྱི་དོན་ལས་ཏེ་གོམས་འདྲིས་ཡང་བྱིན་ཏེ་ཡོད་ཟེར་ཨིན་མས། ད་རུང་པདྨ་ལྟེ་བའི་གྲོགས་རམ་གྱི་བརྒྱུད་འཕྲིན་ཨང་འདི་གིས་ཡང་ཏེ་སེམས་ཁམས་འཕྲོད་བསྟེན་དང་རྩུབ་སྤྱོད་ཀྱི་སྐོར་ལས་སྙན་ཞུ་འབད་མི་ཚུ་ལུ་དེ་འཕྲོ་ལས་ར་རྒྱབ་སྐྱོར་འབདཝ་ཨིན་མས། ཨིན་རུང་ཡང་དེ་སྦེ་སྙན་ཞུ་འབད་དེ་གིས་གྲོགས་རམ་ལེན་ས་ཚུ་ཡོད་དེ་འབད་རུང་ཡང་ཏེ་མི་ཚུ་གིས་སྙན་ཞུ་འབད་མི་བཏུབ་པས་ཟེར་ཨིན་མས། ཏེ་རྩུབ་སྤྱོད་དང་བང་བཙོང་མི་དེ་ལས་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་ཐོན་མི་ཚུ་གི་གྲོགས་རམ་དང་རྒྱབ་སྐྱོར་གྱི་དོན་ལས་བརྒྱུད་འཕྲིན་ཨང་ 10-9810-10-10ནང་འབྲེལ་བ་འཐབ་ཚུགས་ནི་ཨིན་མས། ཏེ་ཁྲིམས་ལུགས་ཀྱི་ཐད་ཁར་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་2018ཅན་མ་ནང་ཏེ་ཅན་མ་ནང་ཡང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་བརྒྱུད་དེ་གིས་སྦེ་ཏེ་རྒྱལ་ཡོངས་དང་རྒྱལ་སྤྱི་གི་གནས་ཚད་ཁར་ལྟ་རྟོག་འབད་དགོཔ་སྦེ་ཡོདཔ་ཨིན་མས། ཨིན་རུང་ཡང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་སླབ་མི་ནང་ཡོངས་འབྲེལ་གྱི་རིམ་ལུགས་ཚུ་ཏེ་རྒྱལ་ཁབ་ཀྱི་ཕྱི་ཁ་ལུ་ལག་ལེན་འཐབ་དོ་ཡོདཔ་ལས་ཁོང་གིས་འཇམ་ཏོང་ཏོ་སྦེ་བདའ་མི་ཟུན་པས་ཟེར་ཨིན་མས། ཏེ་བརྡ་བརྒྱུད་ཀྱི་བཅའ་ཁྲིམས་2018ཅན་མའི་གི་དོན་ཚན་406ནང་ཏེ་མི་ག་ར་ཨིན་ཏེ་འབད་རུང་ཤེས་ཡོན་ཤེས་ཅི་མཐོང་ཅི་ར་ཏེ་འཕྲུལ་རིག་བརྒྱུད་དེ་གིས་སྦེ་རོགས་ལུ་བང་བཙོང་དང་སྐྱོན་བཏགས་མི་ཚུ་ཏེ་ཁྲིམས་ལས་འགལ་བ་ཨིན་ཟེར་བཀོད་དེ་ཡོདཔ་ལས་ཉམས་རྒུདཔ་འདི་ལུ་ཏེ་ཁྲིམས་ཁང་གི་དགོངས་དོན་དང་འཁྲིལ་རྒུད་འཐུས་ཚུ་སྤྲོད་དགོཔ་སྦེ་ཡོདཔ་ཨིན་མས། ཏེ་ད་རུང་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་སླབ་མི་ནང་ཡོངས་འབྲེལ་བརྒྱུད་དེ་བང་བཙོང་གི་ལཱ་ཚུ་དང་འབྲེལ་བའི་གི་ཏེ་ཁྲིམས་ལུགས་ཚུ་ཡང་ཧེ་མ་ལས་ར་ཡོད་ཟེར་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་གིས་སླབ་མི་ནང་ལོ་ལྟར་བཞིན་དུ་ཡོངས་འབྲེལ་བརྒྱུད་དེ་བང་བཙོང་མི་གི་ལཱ་ཚུ་ཏེ་ཡར་སེང་འགྱོ་སྟེ་ར་འདུག་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་དེ་བཟུམ་གྱི་གནས་སྟངས་ཚུ་བརྒྱ་ལམ་ལས་བརྒལ་སྙན་ཞུ་མི་འབད་བས་ཟེར་ཨིནམ་ད་འགག་སྡེ་གིས་དུས་ཅི་གི་སྤྱི་ཟླ་10པ་ཚུན་ཏེ་དེ་བཟུམ་གྱི་གནས་སྟངས་དྲུག་ཐོ་བཀོད་འབད་ནུག། འདི་དང་གཅིག་ཁར་འགག་སྡེ་གིས་གཞན་དབང་འཛིན་ཚུ་དང་ཆ་མཉམ་འབྲེལ་འབད་དེ་ཡོངས་འབྲེལ་བརྒྱུད་དེ་བང་བཙོང་མི་གི་ཐད་ཁར་གོ་བརྡ་ཚུ་སྤེལ་དོ་ཡོདཔ་ཨིན་མས། དགེ་ལེགས་ཕུག་ཁྲོམ་སྡེ་གི་བསམ་གྲུབ་གླིང་འདེམས་ཁོངས་ཀྱི་འདེམས་ཁོངས་ནང་ལུ་ཏེ་བླམ་ཆེན་ཅིག་གིས་སྐྱེས་ལོ་72ལང་མི་ཕོ་རྒས་ཅིག་གུ་གནོདཔ་བཀལ་ཏེ་ཡོདཔ་ཨིན་མས། རྐྱེན་ངན་དེ་ཡང་ད་རིས་དྲོ་པ་ཆུ་ཚོད་9:30དེ་ཅིག་ཁར་ཕོ་རྒས་དེ་ཁོ་རའི་ནོར་ཚུ་བདའ་སྟེ་ནགས་ཚལ་ནང་སྐྱེལ་བར་འགྱོ་བའི་སྒང་བྱུང་ཡོདཔ་ཨིན་མས། ཏེ་ཕོ་རྒས་དེ་གཡས་ཁ་ཐུག་གི་རྩིབ་སྒྲོ་ལེ་ཤ་བཅག་སྟེ་ཡོདཔ་ལས་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་བསྐྱལ་ཡོདཔ་ཨིན་མས། དྲུང་འཚོ་ཚུ་གིས་སླབ་མི་ནང་ནདཔ་དེ་འཚུབ་དྲགས་སྦེ་མེད་ཟེར་ཨིན་རུང་ཡང་ཏེ་དུས་ཡུན་ཆུ་ཚོད་24གི་རིང་ལྟ་རྟོག་འབད་དེ་བཞག་འོང་ཟེར་བཤད་ཅི། འབྲུག་ལུ་གྱོན་ཤེས་དང་ཝང་ཤེས་དེ་ལས་ནོར་བུའི་གི་ཤེས་དང་འོག་ཅུ་པའི་གི་ཤེས་ཚུ་གི་སྐོར་ལས་མི་མང་ཤོས་ཅིག་གིས་ར་ཧ་གོ་སྟེ་ཡོད་རུང་ཡང་ཏེ་གླིང་ཤེད་པའི་ཤེས་ཀྱི་སྐོར་ལས་ཤེས་མི་དེ་ཅིག་ར་མེདཔ་ཨིན་མས། ཏེ་སྔར་སྲོལ་གྱི་ཤེས་དེ་ཐིམ་ཕུག་རྫོང་ཁག་གི་གླིང་བཞི་རྒེད་འོག་ནང་རྐྱབ་སྲོལ་ཡོདཔ་ཨིན་རུང་ཡང་ཏེ་ད་རེས་ཉམས་ནི་གུ་ཐུག་སྟེ་ཡོདཔ་ཨིན་མས། ཏེ་མ་གཞི་ཧེ་མ་འབད་བ་ཅིན་ཤེས་རིག་ལྷམ་པ་13རྐྱབ་སྲོལ་ཡོད་རུང་ཡང་ད་རེས་གླིང་ཤེད་ལུ་ཤེས་དགོ་དགོ་པའི་གི་ཏེ་གནས་སྟངས་དང་ས་གོ་ཉུང་སུ་ཅིག་ར་འབདཝ་ལས་བརྟེན་ཤེས་ལྷམ་པ་དྲུག་ཙམ་ཅིག་ཆོག་ཚུགས་དོ་ཡོདཔ་ཨིན་མས། འདི་གི་སྐོར་ལས་ཕུརབ་རྡོ་རྗེ་གིས་སྙན་ཞུ་འབད་མི་ནང་། གླིང་བཞི་པའི་གཞས་འདི་ཚུ་མི་སྡེ་ནང་དུས་སྟོན་ཚུ་དང་གཞན་ལས་རིམ་ཚུ་གི་སྐབས་སྤྱན་འབུལ་ཞུ་དོ་ཡོདཔ་ད་ཁ་ཙ་ཁ་ཉིནམ་གླིང་བཞི་རྫོང་རབ་གནས་གནང་ས་ལུ་ཡང་སྤྱན་འབུལ་ཞུ་ནུག། ཏེ་གླིང་བཞི་ལུ་སྡོད་མི་ཚུ་དང་འཁྲིལཝ་ད་གཞས་འདི་རྒྱལ་ཁབ་ནང་གི་ལམ་སྲོལ་རྙིང་ཤོས་ཅིག་སྦེ་བརྩིཝ་ཨིནམ་ད་དེ་ཡང་ཞབས་དྲུང་རིན་པོ་ཆེ་འབྲུག་ལུ་བྱོན་པའི་སྒང་ལས་འདུག་ཟེར་ཨིན་མས། ད་རུང་ཁོང་གིས་བཤད་མི་ནང་གཞས་འདི་གི་གྱོན་ཆས་ཚུ་ཡང་དེ་སྒང་ཞབས་དྲུང་རིན་པོ་ཆེའི་གསུང་རྒྱབ་ཀྱི་གྱོན་ཆས་ཚུ་ལས་རྟ་དྲངས་ཏེ་བཟོ་ནུག་ཟེར་ཨིན་མས། ཏེ་ད་རེས་གཞས་འདི་ཚུ་རིམ་གྱིས་སྦེ་ཉམས་འགྱོ་དོ་ཡོདཔ་ལས་གླིང་བཞི་གི་མི་སེར་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་གཞས་མི་ཉམས་རྒྱུན་སྐྱོང་སྦེ་བཞག་ནིའི་དོན་ལུ་ཉམས་སྲུང་གི་ལཱ་ཚུ་འབད་དགོ་པའི་ཞུ་བ་འབདཝ་ཨིན་མས། ཨ་ནི་ལམ་སྲོལ་འདི་ད་ལོ་གཅིག་བ་གཅིག་མངམ་སྦེ་ལག་ལེན་འཐབ་དགོཔ་ད་ཏེ་ང་བཅས་ཨ་ལུ་ཆུང་ན་གཞོན་འདི་ཚུ་གིས་མི་ཤེས་ཟེར་མནོ་བའི་ཚ་གྱང་སྦོམ་སྦེ་ར་འདུག་ལགས། རོགས་དང་ཕམ་འདི་ཚུ་གིས་རྩ་མེད་བཞེས་ཏེ་ཏེ་ང་བཅས་ཀྱིས་མི་ཤེས་པས། ད་རུང་ང་བཅས་འོག་ལས་ཀྱི་ལམ་སྲོལ་བདག་འཛིན་འབད་མི་འདི་ཚུ་གིས་མི་ཤེས་ཟེར་མནོ་བའི་ཚ་གྱང་སྦོམ་སྦེ་ར་ལངམ་མས་ལགས། ཏེ་གཞས་ར་13ནང་ལས་ཏེ་ད་ང་བཅས་ཀྱིས་ཆུང་ཀུ་སྦེ་སྡོད་པའི་རོགས་ཨང་རྒས་འདི་ཚུ་གིས་འཐེན་མི་སྐབས་ལུ་ང་བཅས་ལོ་ན་ཆུང་སོང་། ཏེ་ད་རེས་ནངས་པ་བཟུམ་སྦེ་ཨ་ནི་གོ་སྐབས་ཨ་ནི་བཟུམ་ཅིག་ཧེ་མ་མེད་པའི་སྒང་ལས་ཏེ་ང་བཅས་ཀྱིས་ཡམ་ཡོམ་སྦེ་བཞག་ཞིནམ་ལས་ཏེ་གཞས་ར་13ག་ར་ཏེ་ཚངམ་སྦེ་ང་བཅས་ཀྱིས་ཏེ་བརྗེད་སོང་ནུག་ཟེར་ཞུ་དོ་ལགས། ཏེ་མེད་ཅིག་ག་ཡང་མེད་པས། ཨ་ཙི་རེ་དང་ཕུ་ཕམ་འདི་ཚུ་གིས་ཨ་ཙི་རེ་ཨ་ནི་འབདཝ་ད་ང་བཅས་ཀྱིས་ཨ་ཙི་རེ་སྦྱང་བ་འབད་ས་ལགས། འབད་ནི་འདི་དེ་འབད་རུང་ཨིན་རུང་ཨ་ཙི་ཅིག་ཏེ་མེད་མེད་པ་ཅིག་མི་ཤེས་པས་ལགས། ཚིག་འདི་ཚུ་ཁོང་ཡང་འབྲི་མི་ཚུགས་པས་ལགས། ཨིན་རུང་གླིང་བཞི་གི་མི་སེར་དག་པ་ཅིག་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་རྒྱལ་འཛིན་ལ་ཁའི་དུས་སྟོན་དང་ཇོ་མོ་ལྷ་རིའི་གི་དུས་སྟོན་གཉིས་འགོ་བཙུགས་མི་འདི་གིས་ཁོང་གི་ལམ་སྲོལ་ཉམས་གསོ་འབད་ནི་ལུ་ཕན་ཐོགས་ཡི་ཟེར་བཤད་ཅི། ཏེ་ང་བཅས་གཞས་འདི་ཏེ་ད་ངོ་མ་འདི་ར་ཏེ་ཨ་ནི་ང་བཅས་མཐུ་སྟོབས་དང་རྐྱབ་ཨིན་ལགས། ཏེ་དེ་ལས་ང་བཅས་ནཱ་དགའ་ལྡན་འབད་ས་ཕར་ང་བཅས་ལེ་ཡ་ལུ་ཏེ་རྐྱབ་པར་འགྱོ་ནི་ཡོད་ལགས། ཏེ་དེ་ལས་ང་བཅས་ཕར་སུའི་ལུགས་སྲོལ་རྒེད་འོག་ནང་ཡང་རྐྱབ་པར་འགྱོ་ནི་ཡོད་ལགས། ཏེ་ད་ན་གཞོན་འདི་ཚུ་གིས་ཏེ་ཧེ་མ་འདི་ཏེ་ད་ཨ་ཙི་ཅིག་ཉམས་སོང་ས་ཅིག་ཡར་སོ་ཡི་ལགས། ཏེ་ད་ད་རེས་ནངས་པ་ང་བཅས་ར་རྒྱལ་ཁབ་ཡར་རྒྱས་འགྱོ་དང་བསྟུན་ཏེ་གིས་སྦེ་ཏེ་ན་གཞོན་འདི་ཚུ་གིས་སྤྲོ་བ་སྐྱེ་མི་གནམ་མེད་ས་མེད་ཡོད་ལགས། ད་ང་བཅས་ར་ན་གཞོན་འདི་ཚུ་གིས་ག་ཅི་ལས་འབད་རུང་སྤྲོ་བ་སྐྱེ། ཏེ་གླིང་བཞི་རྒཔོ་གིས་སླབ་མི་ནང་ད་རེས་རྒེད་འོག་འདི་ནང་གཞས་རིགས་ལྷམ་13ཡོད་མི་འདི་འགོ་ལས་མཇུག་ཚུན་ཚོད་ཁོང་ལས་ཆོག་མི་ག་ཡང་མེད་ཟེར་ཨིན་མས། ཏེ་ད་ལོ་ཡོདཔ་ཅིག་10་11དེ་ཅིག་གི་ དེ་ཅིག་ཡར་སོ་ཡི་ལགས། ད་ང་བཅས་ད་ལྟོ་ཨ་ཙི་རེ་ཤེས་མི་འདི་ཏེ་ད་ང་བཅས་ཀྱིས་གནམ་མེད་ས་མེད་ལེགས་ཤོམ་སྦེ་ར་བདག་འཛིན་འཐབ། ཏེ་ད་ཤེས་མི་འདི་ཚུ་གིས་འབད་ས་ཅིག་རུང་ཡང་ད་རྒན་ཤོས་ཨ་ཙི་རེ་གིས་འདི་ཚུ་གིས་གཞོནམ་འདི་ཚུ་ལུ་ཡང་བཅའ་མར་གཏོགས་བཅུག་འབད་ཞིནམ་ལས་ཏེ་ད་ང་བཅས་ཀྱི་ད་དང་ཕུ་དུས་ཕུ་གི་གཞས་ངོ་མ་འདི་ཚུ་འདི་ཏེ་ད་ག་ར་ཉམས་སོ་ཡི་ཟེར་ཞུ་ནི་ལགས། ད་ཡན་ལག་དུམ་གྲ་ཅིག་ཏེ་ད་ཡོདཔ་ཅིག་ཨ་ཙི་རེ་ཤེས་མི་ཆ་ཁྱབ་འདི་ཏེ་ད་ང་བཅས་ར་ང་རའི་ཁ་ཐུག་ལས་འབད་བ་ཅིན་ཏེ་ད་ཉམས་མ་བཅུག་པར་འབད་ཞིནམ་ལས་ཏེ་མ་དངུལ་རེ་ང་བཅས་ཀྱིས་བཟོ་འབད་ཞིནམ་ལས་ཏེ་ཨ་ཙི་རེ་ཏེ་སྦྱང་བ་རེ་བྱིན་ནི་གི་ཏེ་ད་ཨ་ནི་བཟུམ་མའི་གི་ལས་རིམ་འདི་ཚུ་ཡང་ད་ནཱ་ལས་ཕར་ང་བཅས་འཆར་གཞི་འདི་ཚུ་ནང་ཡང་བཙུགས་བཞག་ཡི་ཟེར། ཨིན་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་གླིང་བཞི་པའི་གཞས་འདི་ཉམས་གསོ་འབད་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་གླིང་བཞི་གི་གཞས་རིགས་13འདི་ཏེ་ང་བཅས་ཞིབ་འཚོལ་འབད་ནི་སྦེ་ཏེ་ང་བཅས་མ་དངུལ་འདི་ཚུ་ཡང་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་འཆར་གཞི་13གྱི་ནང་ལས་ཏེ་དང་པ་འདི་ང་བཅས་ཀྱི་ཀྲོང་གསར་རྫོང་ཁག་ཨིན། དེ་ལས་གཉིས་པ་ནང་ལུ་མགར་ས་རྫོང་ཁག་གི་ཏེ་ཞིབ་འཚོལ་འབད་ནི་སྦེ་ཏེ་དེ་ལས་ང་བཅས་ཀྱི་རྩིས་ལོ་གསུམ་པ་འདི་ནང་ལུ་འབད་བ་ཅིན་ཏེ་གླིང་བཞི་གི་ཏེ་གཞས་རིགས་འདི་ཚུ་ཏེ་ང་བཅས་ཞིབ་འཚོལ་འབད་ནི་སྦེ་ཏེ་འཆར་གཞི་དེ་སྦེ་ཡོད་ཟེར་ཞུ་ནི་ལགས། ད་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་འདི་ནང་ད་རེས་གླིང་བཞི་གི་གཞས་ལྷམ་གསུམ་རྐྱབ་སྲོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གླིང་བཞི་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱང་བསྒྲགས་ཁང་ནང་ལས་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་གིས་ར་ཚར་ཞུ་གེ། རྒྱལ་གཞུང་དངུལ་ལས་དབང་འཛིན་གྱིས་ད་རེམ་གྱི་གནས་སྡུད་སྙན་ཞུ་ནང་འབྲུགཔ་ཤེས་ཡོན་གྱི་སྐྱིན་འགྲུལ་ལེན་མི་གི་གྱངས་ཁ་འདི་མར་ཕབ་འགྱོ་དེས་ཟེར་བཀོད་ནུག། ཡོངས་འབྲེལ་ནང་སྦེ་བང་བཙོང་མི་གི་གནད་དོན་ཚུ་མང་སུ་མང་སུ་ཐོན་ས་མཐོང་མི་དང་བསྟུན་ཏེ་མི་ཚུ་ལུ་ཡོངས་འབྲེལ་ནང་བང་བཙོང་མི་གི་གནད་དོན་ཚུ་གི་སྐོར་ལས་ཤེས་ཡོན་དང་གོ་བརྡ་སྤེལ་དགོཔ་ཁག་ཆེཝ་སྦེ་ཐོན་ཡོདཔ་ཨིན་མས། ཐིམ་ཕུག་རྫོང་ཁག་གླིང་བཞི་རྒེད་འོག་ནང་ཏེ་གླིང་བཞི་པའི་གི་གཞས་རྐྱབ་སྲོལ་ཡོད་མི་འདི་ཉམས་འགྱོ་དོ་ཡོདཔ་ལས་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་ཉམས་སྲུང་འབད་ནི་གི་ལཱ་འགོ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་ས་སྨུག་སྤུབས་སྟེ་སྡོད་ནི་བཟུམ་ཅིག་འདུག་ཟེར་སྔོན་བརྡ་འབད་དེ་འདུག་ཟེར་ཞུ་ནི། འདི་དང་གཅིག་ཁར་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ཀྱི་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སྔོན་བརྡ་འབད་དེ་འདུག། ད་ལྟོ་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་གིས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་འདི་ཡང་ཏེ་དེམ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ཏེ་འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་གིས་ཏེ་ཐུགས་སྤྲོ་བའི་གི་གླུ་གཞས་འདི་ཚུ་གོ་རིམ་སྒྲིག་སྟེ་གིས་སྦེ་སྙན་གསན་ཚུགས་ཟེར་ཞུ་ནི་ཨིན་ལགས། ཏེ་འདི་དང་གཅིག་ཁར་ཏེ་ད་ཅི་དྲོ་པ་ཆུ་ཚོད་6ལས་འགོ་བཙུགས་ཏེ་གིས་སྦེ་ཏེ་དྲོ་པ་གི་ཆུ་ཚོད་10ཚུན་དང་ཏེ་ཉིནམ་གི་ཆུ་ཚོད་2ལས་ད་རིས་ཀྱི་ཕྱི་རུ་ཆུ་ཚོད་6ཚུན་གྱི་རིང་ལུ་ཏེ་ལས་རིམ་འདི་ཚུ་གོ་རིམ་སྒྲིག་སྟེ་ཕུལ་མི་ཕུན་ཚོགས་སྟོབས་རྒྱས་ང་ར་ཨིན། ཏེ་འབྲེལ་ཡོད་ཀྱི་བཀོད་ཁྱབ་འདི་ཡང་ཏེ་དེམ་ཅིག་སྦེ་ཚངམ་ཨིན་ཟེར་ཞུ་ནི་ཨིན་ལགས། ཏེ་ནཱ་ལས་མར་ལས་རིམ་འདི་ཚུ་འཕྲོ་མཐུད་དེ་གིས་སྦེ་ཏེ་ང་བཅས་རྒྱང་བསྒྲགས་ཀྱི་མཉམ་རོགས་རིག་འཛིན་དབང་མོ་གིས་གོ་རིམ་སྒྲིག་སྟེ་གིས་རྒྱང་བསྒྲགས་ཞུ་འོང་ཟེར་ཞུ་ནི། ཐུགས་སྤྲོ་བའི་སྒོ་ལས་སྙན་གསན་ཏེ་བཞུགས་གནང་ཟེར་ཞུ་ནི་དང་ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་གིས་ཏེ་ཐུགས་སྤྲོ་བའི་གླུ་གཞས་འདི་ཚུ་སྙན་གསན་ཚུགས་ཟེར་ཞུ་ནི། ཏེ་ཐུགས་སྤྲོ་བའི་གླུ་གཞས་འདི་ཚུ་གི་གྲས་ལས་ད་ལྟོ་གི་ནང་ལུ་འབད་བ་ཅིན་ཀརྨ་ཕུན་ཚོགས་དང་བསྟན་འཛིན་དབང་མོ་གིས་སྦེ་འཐེན་ཏེ་ཡོད་མི་གི་གླུ་གཞས་ཁྱོད་ལུ་ཆགས་པའི་ངེའི་སེམས་འདི་གངས་ཀྱི་ཁཝ་འབདན་ཟེར་མི་གི་གླུ་གཞས་འདི་ཐུགས་སྤྲོ་བའི་སྒོ་ལས་སྙན་གསན་ཚུགས་ཟེར་ཞུ་ནི། འཛམ་གླིང་ཆུ་ཡི་འོག་ལུ་ཐིམ་སོ་ འོང་། མི་སེམས་དགའ་བའི་སྨན་ཆུ་བུམོ། ཆོས་ལུགས་བརྩེ་བའི་བརྩེ་བ་འདི་དགེ་བའི་བསམ་པ་འབད། བུང་བ་སངས་རྒྱས་གོ་འཕང་ཡང་ཐོབ་ཅི་འོང་། དང་དཀའ་བའི་ད་ཤ་ཞིམ། ཞལ་འཛུམ་པའི་མཉམ་རོགས། སེམས་གཙང་བའི་བུམ་རོགས། ངའི་སེམས་ཀྱི་དགའ་རོགས། ཚེ་གཅིག་གི་གཉེན་གྲོགས། བུམ་ཁྱོད་ར་ཨིན། ད་ཤ་ཞིམ། དགའ་འཛུམ་ཅིག་བསྟན་ན། ཡིད་འོང་མ། ངའི་ཕ་མ་བསྟེན་ན། ཆོས་ལུགས་དགའ་བའི་ངའི་སེམས་འདི་འགྱོ་བའི་ཆུ་མོ་འབད། འཇིག་རྟེན་ཆུ་ཡི་འོག་ལུ་ཐིམ་སོ་འོང་། སེམས་དགའ་བའི་ད་ཤ་ཞིམ། ད་ད་ལྟོ་ཀརྨ་ཕུན་ཚོགས་དང་ཆ་རོགས་ཀྱིས་འཐེན་ཏེ་ཡོད་པའི་གླུ་གཞས་ཆོས་ལུ་ཆགས་པའི་ངའི་སེམས་ཟེར་མི་འདི་དེ་ཅིག་སྦེ་སྙན་གསན་ཚརཝ་དང་གཅིག་ཁར་ཆུ་ཚོད་6་དང་སྐར་མ་18་ཏིག་ཏིག་ཏོང་སྟེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་དུས་ཚོད་ཨ་ནེམ་ཅིག་ཁ་ལས་འགོ་བཙུགས་ཏེ་ད་མ་ཆུ་ཚོད་9་ཚུན་ཚོད་ཀྱི་ལས་རིམ་གོ་རིམ་སྒྲིག་སྟེ་ཕུལ་མི་རིག་འཛིན་དབང་རྒྱལ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ལས་རིམ་སྙན་གསན་གནང་མི་ཡོངས་སྤྲོ་བ་བྱུང་དོ་འོང་ཟེར་མནོ་བའི་གི་རེ་བ་དང་གཅིག་ཁར་ཏེ་ཆུ་ཚོད་6་དང་སྐར་མ་20་གི་ལུ་འབད་བ་ཅིན་ཏེ་ཉིནམ་གསུམ་གྱི་གཟའ་སྐར་བཟང་ངན། དེ་ལས་ཆུ་ཚོད་6་དང་སྐར་མ་30་ལུ་ཁྲིམས་ཀྱི་གོ་བརྡ་ཡི་ལས་རིམ་འདི་སྙན་གསན་ཚུགས་ཟེར་ཞུ་ནི། ཏེ་དུས་ཡུན་དུམ་གྲ་ཅིག་གི་རྒྱབ་ལས་ཉིནམ་གསུམ་གྱི་གཟའ་སྐར་བཟང་ངན་འདི་ཕུལ་གེ། ཨ་ཆུ་ཝའི། པའུ་ཝའི། ན་ཧིང་གནམ་དགུན་ཏེ་ཚུན་ཚོད་གྱང་རྐྱབ་མི་ཅིག་ར་མིན་ནུག་པ་ཡ། དུས་ཅི་འབདན་ཟུག་རུ་ཏོ་ཁ་ར་རྐྱབ་མས་ས། ཧི་ཊར་ཅིག་གཏད་ད་ཝའི། ཡ་ཨིན་ན་ང་གཏན་ཆེ་ན་ཧིང་འདི་བརྗེད་སོཔ་འོང་ནི་མས། ཨིན་རུང་འབད་ར་མ་ཚུན་ཧི་ཊར་སོ་ནི་མས་ཏེ་ཡ། ཨོ་ད་ལྟོ་འབདན་ཁྱོད་དྲག་ཅིག་ཁོ་རེ། ཡ་བཀའ་དྲིན་ཆེ་བདེ་ཆེན། ད་ལྟོ་འབདན་དྲོད་བཏགས་ཅི་མས། ཏེ་ཝའི་ཅིག་བལྟཝ་ད་ལྟ་མ་ང་བཅས་ཧེ་མ་ལུང་བསྟན་ཟམ་པ་འགྲུལ་འཁོར་བཞག་ས་ཚར་གཅིག་འགྱོ་དགོ་མེན་ན། གཡུས་ཁ་ལས་ཁྱོད་ཨའི་གིས་ཅ་ལ་བསྐྱལ་བཏང་ཡི་ཟེར་སླབ་སྟེ་ཨ་ནི་ལེན་པར་འགྱོ་གེ་མེན་ན། ཡ་ཨིན་མས་ཏེ། དེ་འབདཝ་ད་ཧེ་མ་ར་ཧི་ཊར་གྱི་མེ་འདི་བསད་ད་ཏེ། ཨ་ག་ཅི་སྦེ་མེ་བསད་ནི་ཏེ། ད་རིས་མེ་མ་བསད་པར་བཞག་པ་ཅིན་ནངས་པ་ང་བཅས་ར་ཡིག་ཚང་ནང་འོང་པའི་སྐབས་ཚ་ཏོག་ཏོ་སྦེ་སྡོད་འོང་མེན་ན། ཨའོ་ཁོ་རེ། ཁྱོད་སྦེ་མནོ་བསམ་བཏང་ད་འདི་ཅོག་ར་ཅོག་ཨིན་མས། ནངས་པའི་དོན་ལུ་ད་རིས་ལས་མེ་བཏེག་བཞག་ནི་མེན་པར་ནངས་པ་འདི་ནངས་པ་ར་བཏེག་སྟེ་སོ་ནི་ཏེ། མི་ག་ར་གིས་ཁྱོད་བཟུམ་སྦེ་མནོ་བསམ་བཏང་སྟེ་ཧི་ཊར་ཚུ་ཉིན་ནུབ་མེད་པར་བཏེག་བཞག་པ་ཅིན་དང་པ་གློག་མེ་འཕྲོ་བརླག་འགྱོ། དེ་ལས་གཉིས་པ་མཐུན་རྐྱེན་མེདཔ་འགྱོ་ནི་ཉེན་ཁ་ཡོད་དེ། དེ་མ་ཚད་ལྟ་མ་མེ་ཤོར་བ་ཅིན་ཁྱིམ་འཚིག་ནི་ཉེན་ཁ་ཡོད་མས། དེ་བ་འདི་མེ་བསད་བཞག་པ་ཅིན་ཧི་ཊར་ཡང་ཡུན་རིངམོ་སྦེ་ལག་ལེན་འཐབ་བཏུབ་པའི་ཁར་མེ་འཕྲལ་ཡང་ལེ་ཤ་མི་ཐོན་པས་ཏེ། ཡ་ཨིན་པས་ཏེ་སྨོ་ཤིག། ཁྱོད་སླབ་མི་དེ་བཅུད་ཅིག་འདུག། མ་པ་ཧི་ཊར་གྱི་མེ་བསད་པ་ལུ་ལས་མི་ཚུ་འདི་ལྟོ་དང་ཆང་བྱིན་མི་དགོ་སྟེ་ཡ་ཏེ་ཁྱོད། པ་དྲག་དྲག་ཝའི། ཏེ་དེ་འབདཝ་ད་སླབ་ད་རྐྱངམ་ཅིག་འབད་ནི་མེན་པར་ད་ལས་ཕར་སེམས་ཁར་བཞག་སྟེ་འབདཝ་དྲག་འོང་སྟེ་མས། ཡ་ཡ་བཏུབ་བཏུབ། ད་ད་ལྟོ་ཆུ་ཚོད་6་དང་སྐར་མ་20་ཏིག་ཏིག་ཐོནམ་དང་གཅིག་ཁར་ས་གནས་ཁག་ལས་ཕར་ལས་རིམ་སྙན་གསན་གནང་མི་ཡོངས་ལུ་ཉིནམ་གསུམ་གྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9་པའི་ཚེས་6་སྤྱི་ཟླ་11་པའི་སྤྱི་ཚེས་7་གཟའ་པ་སངས་སྐར་མ་ཆུ་སྟོད་ཉིམ་ས་ལུག་རྟེན་འབྲེལ་སྐྱེམས་ཆེན་འཕྲོད་སྦྱོར་ས་བཅུད་འཕྲད་པ་ཨིན་པས། ཏེ་ནངས་པ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། དྲོ་པ་ཆུ་ཚོད་8་ལས་9་ཚུན་ཚོད་དུས་ཚོད་བཟང་པས། ཏེ་སྒེར་གྱི་རྒྱུ་ལམ་འདི་ཤར་དང་ཕྱི་རུ་ཆུ་ཚོད་5་དང་སྐར་མ་13་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག། ཕྱི་རུ་ཆུ་ཚོད་5:13ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། བུམ་པ་གང་བའི་ཕྱོགས་འདི་ཤར་དང་ཞལ་ཕུད་ཀྱི་ཕྱོགས་ལྷོ་ཁ་ཐུག་ཕོགཔ་ཨིན་མས་ཟེར་ཞུ་གེ། གནངས་ཚེ་རང་ཟླ་9པའི་ཚེས་7སྤྱི་ཟླ་11པའི་སྤྱི་ཚེས་8གཟའ་སྤེནམ་སྐར་མ་ཆུ་སྨད་ཉིམ་ལྕགས་སྤྲེལ་རྟེན་འབྲེལ་མིང་གཟུགས་འཕྲོད་སྦྱོར་རྩ་གཉིས་བྲལ་བ་ཨིན་པས། ཉིནམ་འདི་ཁར་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཀླུ་ཐེབས་འབདཝ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་ཚུ་འབདན་མི་བཏུབ་པས། དྲོ་པ་ཆུ་ཚོད་10ལས་11ཚུན་ཚོད་དུས་ཚོད་བཟང་པས། ཏེ་རྒྱལ་གྱི་རྒྱུ་ལམ་འདི་བྱང་དང་ཕྱི་རུ་ཆུ་ཚོད་4:01ལས་འབད་བ་ཅིན་ནུབ་ཁ་ཐུག་ཨིན་པས། དེ་ལས་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག། ཏེ་ཕྱི་རུ་ཆུ་ཚོད་4:01ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་པས། བུམ་པ་གང་བའི་ཕྱོགས་ཤར་དང་ཞལ་ཕུད་ཀྱི་ཕྱོགས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གཞེས་ཚེས་རང་ཟླ་9པའི་ཚེས་8སྤྱི་ཟླ་11པའི་སྤྱི་ཚེས་9གཟའ་ཉིམ་སྐར་མ་གྲོ་བཞིན་ཉིམ་ཆུ་བྱ། ཏེ་ཉིན་མ་ཆུ་ཚོད་2:25ལས་འབད་བ་ཅིན་ཉིམ་ཤིང་ཁྱི་ཕོགཔ་ཨིན་པས། རྟེན་འབྲེལ་རྣམ་ཤེས་འཕྲོད་སྦྱོར་བསམ་མི་ཁྱབ་པ། ཏེ་ཉིནམ་འདི་ཁར་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཏེ་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་བརྡབ་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་དྲོ་པ་ཆུ་ཚོད་9ལས་10ཚུན་ཚོད་དུས་ཚོད་བཟང་པས། རྒྱལ་གྱི་རྒྱུ་ལམ་འདི་ནུབ་དང་ཏེ་ཉིན་མ་ཆུ་ཚོད་2:25ལས་ལྷོ་ཁ་ཐུག་ཨིན་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉིན་མ་ཆུ་ཚོད་2:25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་པས། བུམ་པ་གང་བའི་ཕྱོགས་འདི་ཤར་དང་ཞལ་ཕུད་ཀྱི་ཕྱོགས་ལྷོ་ཁ་ཐུག་ཕོགཔ་ཨིན་མས་ཟེར་ཞུ་གེ། ད་ད་ལྟོ་ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་གནང་མི་ཡོངས་ལུ་དཔའ་རིས་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གིས་ཕྱོགས་སྒྲིག་འབད་དེ་ཡོད་པའི་ཉིནམ་གསུམ་གྱི་གཟའ་སྐར་བཟང་ངན་འདི་དེ་ཅིག་སྦེ་སྙན་གསན་ཚར་ཡི། ད་དེ་དང་གཅིག་ཁར་ཏེ་ལས་རིམ་ཉན་གསན་གནང་མི་ཡོངས་ཐུགས་སྤྲོ་བཅུག་ནི་གི་དོན་ལུ་ཐུགས་སྤྲོ་གླུ་གཞས་ཚུ་གི་གྲས་ལས་བསྟན་འཛིན་ལྷ་སྒྲོན་དང་འཆི་མེད་རྡོ་རྗེ་གིས་འཐེན་ཏེ་ཡོད་མི་གླུ་གཞས་ལ་ཨོ་ན་རེ་ཟེར་མི་འདི་ཕུལ་དོ། ཉན་གསན་གནང་། ད་ད་ལྟོ་ཏེ་གླུ་གཞས་འདི་ག་ནི་བ་སྤྲོ་བ་ཆེ་ཏོག་ཏོ་ཧིང་ཏོག་ཏོ་སྦེ་དེ་ཅིག་སྦེ་ཉན་གསན་ཚརཝ་ད་ཅིག་ཁར་ཆུ་ཚོད་6་དང་སྐར་མ་30་ཏེ་ཏེ་འོང་དོ། ཏེ་ད་རེས་ཀྱི་ཁྲིམས་ཀྱི་ལས་རིམ་ནང་ལུ་ཏེ་འབྲུག་གི་ཞི་རྩོད་དང་ཉེས་རྩོད་བྱ་བའི་གནད་གཅོད་ཀྱི་ཁྲིམས་དེབ་2001ཅན་མའི་གི་བམ་ཚན་གཉིས་པ་ཏེ་ཞི་རྩོད་བྱ་བའི་གནད་གཅོད་ཀྱི་ལེའུ་18པ་ཞི་རྩོད་ཕུལ་ཐངས་ཀྱི་ཏེ་དོན་ཚན་119པ་བློ་གཏད་དང་དེ་ལས་འགན་བཅོལ་ལུ་བར་རྐྱེན་དེ་ལས་དོན་ཚན་120པ་ཁྲིམས་ཀྱི་ས་གོ་གི་སྐོར་ལས་ལས་རིམ་འདི་ཕུལ་དོ། ཉན་གསན་གནང་། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་ལྡན་འབྲུག་པའི་ཁྲིམས་ཀྱི་གོ་བརྡའི་ལས་རིམ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གསན་གནང་མི་ཡོངས་ལུ་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ཧེ་མའི་ཁྲིམས་ཀྱི་གོ་བརྡའི་ལས་རིམ་ནང་ལུ་འབྲུག་གི་ཞི་རྩོད་དང་ཉེས་རྩོད་བྱ་བའི་གནད་གཅོད་ཀྱི་ཁྲིམས་དེབ་2001ཅན་མའི་བམ་ཚན་གཉིས་པ་ཞི་རྩོད་བྱ་བའི་གནད་གཅོད་ཀྱི་ལེའུ་18པ་རྩོད་གཞི་ཕུལ་ཐངས་ཀྱི་ནང་ལས་དོན་ཚན་116པ་རྩོད་གཞི་ཕུལ་ཐངས་དང་དོན་ཚན་117པ་ལོ་ན་མ་སྨིན་པའམ་སྨྱོ་འབོག་གི་མི་ངོ་དེ་ལས་དོན་ཚན་118པ་ཁྲིམས་མཐུན་ངོ་ཚབ་བམ་ཤུལ་འཛིན་པ་ཚུ་གི་སྐོར་ལས་ཕུལ་ཡི་ཞུ་ནི། ད་ད་རེས་ཀྱི་ལས་རིམ་ནང་ལུ་འབྲུག་གི་གཞི་རྩ་དང་ཉེ་ཚན་བྱ་བའི་གནད་གཅོད་ཀྱི་ཁྲིམས་དེབ་2001ཅན་མའི་བམ་ཚན་གཉིས་པ་གཞི་རྩ་བྱ་བའི་གནད་གཅོད་ཀྱི་ལེའུ་18པ་གཞི་རྩ་ཕུལ་ཐངས་ཀྱི་ནང་ལས་དོན་ཚན་119པ་བློ་གཏད་དང་རྒྱུན་གཅོད་ལུ་བར་རྐྱེན་དང་དོན་ཚན་120པ་ཁྲིམས་ཀྱི་ས་གོ་གི་སྐོར་ལས་ཕུལ་འོང་ཟེར་ཞུ་ནི། འབྲུག་གི་གཞི་རྩ་དང་ཉེ་ཚན་བྱ་བའི་གནད་གཅོད་ཀྱི་ཁྲིམས་དེབ་2001ཅན་མའི་བམ་ཚན་གཉིས་པ་གཞི་རྩ་བྱ་བའི་གནད་གཅོད་ཀྱི་ལེའུ་18པ་གཞི་རྩ་ཕུལ་ཐངས་ཀྱི་ནང་ལས་དོན་ཚན་119པ་བློ་གཏད་དང་རྒྱུན་གཅོད་ལུ་བར་རྐྱེན་འདི་ཨིན་མས། དེ་ཡང་མི་སེར་གྱི་དགོས་འདུན་ལུ་བཙུགས་ཡོད་པའི་གསོལ་མཆོད་དམ་བྱས་པ་ལས་གྲུབ་པའི་བློ་གཏད་དེ་ལུ་ཉེས་བྱས་ཀྱི་བར་རྐྱེན་ཞུགས་པའམ་དེ་ལྟ་བུའི་བློ་གཏད་གང་ཞིག་གི་བདག་སྐྱོང་དོན་ལུ་ཁྲིམས་ཀྱི་བཀོད་ཁྱབ་རེ་མཁོ་གལ་ཆེ་ཚེ་བློ་གཏད་དེ་ནང་ཁ་གསལ་ཡོད་པའི་ཁྲིམས་མཐུན་ཁེ་ཕན་ཅན་གྱི་མི་ངོ་གཅིག་གམ་དེ་ལས་མང་བའི་མི་གིས་རྩོད་གཞི་ཕུལ་ཆོག་པའམ་ཁྲིམས་ཀྱི་བཀའ་ཁྱབ་རྗེས་སུ་བཟུང་ཆོག། ཀ། བློ་གཏད་པ་སུ་ཞིག་གནས་དབྱུང་ངམ། ཁ། བློ་གཏད་ཅན་གསར་བསྐོས། ག། གནས་དབྱུང་གྲུབ་པའི་བློ་གཏད་པའམ་བློ་གཏད་འགན་ཟུར་པ་ཁོ་ཡང་ན་མོ་ཡི་བདག་དབང་ལུ་ཡོད་པའི་བློ་གཏད་ཀྱི་རྒྱུ་དངོས་གང་ཡོད་ཐོབ་ལམ་ཅན་ལུ་རྩིས་སྤྲོད་ཀྱི་བཀའ་ཁྱབ། ང། རྩིས་ཁྲ་དང་དབྱེ་བཤེར་གྱི་བཀོད་ཁྱབ། ཅ། བློ་གཏད་ཀྱི་རྒྱུ་དངོས་ཟུར་ཆ་ཙམ་མམ་དེ་ནང་ཁེ་ཕན་གང་ཡོད་བློ་གཏད་ཀྱི་ལུགས་སུ་བཀར་བའི་དམིགས་དོན་གང་ཞིག་ལུ་བགོ་སྐལ་གྱི་གསལ་བསྒྲགས། ཆ། བློ་གཏད་ཀྱི་རྒྱུ་དངོས་དེ་ཧྲིལ་བུའམ་ཆ་ཤས་ཅིག་སྔ་གཡར་རམ་བཙོང་ནི་གཏའ་མ་བཙུགས་ནི་བརྗེ་སོར་གྱི་གནང་བ་གང་ཞིག། ཇ། འཆར་གཞི་བདེ་སྒྲིག། ཉ། རྩོད་གཞིའི་གནས་ལུགས་ལུ་དགོས་མཁོའི་རྒུད་སྐྱོབ་དེ་ལྟ་བུའམ་གཞན་ཡང་གནང་ནི་ཟེར་བཀོད་དེ་འདུག། ཏེ་བློ་གཏད་དང་རྒྱུན་གཅོད་ཟེར་མི་དེ་ག་ཅི་ཨིན་ན་གི་སྐོར་ལས་མངོན་མཐོ་ཁྲིམས་ཀྱི་འདུན་སའི་རྩོད་འཛིན་ཡོངས་ཁྱབ་ཀྱིས་གསུངས་མི་ནང་། ད་བློ་གཏད་ཟེར་མི་ཅིག་མི་གཅིག་ལུ་ཨིང་སྐད་ནང་ཨིན་པ་ཅིན་ཊརསཊ་སླབ་མས་པ་ན། མི་གཅིག་ལུ་བློ་གཏད་སྦེ་སྦེ་ཁོ་གིས་འབད་མི་དེ་གིས་བཏུབ། ཁོ་གིས་འབད་ཚུགས། ཁོ་གིས་ལེགས་ཤོམ་འབད་འོང་ཟེར་བའི་གི་མི་གཅིག་ལུ་བློ་གཏད་དེ་ལགས། དེ་ལས་དེ་ལུ་འགན་ཁག་ཅིག་བཀལ། འགན་ཁུར་ཅིག་བཅོལ་སྦེ་སྦེ་ཨ་ནི་བཟུམ་གྱི་མི་གཅིག་གིས་བློ་གཏད་མི་དེ་ད་བྱ་བུ་སྟོངམ་སྦེ་ཐོན་སོང་། དེ་ལས་འགན་ཁུར་བཀལ་མི་དེ་འགན་ཁུར་ཅིག་འབག་མ་བཏུབ། ཨ་ནི་བཟུམ་སྦེ་ཡར་སོང་པ་ཅིན་བློ་གཏད་དང་རྒྱུན་གཅོད་ལུ་ཏེ་བར་རྐྱེན་ཟེར་སླབ་ནི་མས་ལགས། ཏེ་ཁྲིམས་དེབ་འདི་གི་དོན་ཚན་119པའི་ནང་གསེས་ཀ་པ་བློ་གཏད་སུ་ཞིག་གནས་དབྱུང་ངམ། ཁ། བློ་གཏད་ཅན་གསར་བསྐོས་ཟེར་མི་དེ་ག་ཅི་བཟུམ་ཅིག་ལུ་གོཝ་ཨིན་ན་གི་སྐོར་ལས་ད་རུང་ར་མངོན་མཐོ་ཁྲིམས་ཀྱི་འདུན་སའི་རྩོད་འཛིན་ཡོངས་ཁྱབ་ཀྱིས་གསུངས་མི་ནང་། ད་ཅི་ཡར་གོང་ལུ་ཞུ་དོ་བཟུམ་སྦེ་ར་ད་གཅིག་ལུ་བློ་གཏད་གཅིག་ལུ་འགན་ཁུར་ཅིག་བཀལ་སྦེ་སྦེ་ག་དེམ་ཅིག་སྦེ་འདི་གི་བར་རྐྱེན་བྱུང་སོང་པ་ཅིན་ད་བློ་གཏད་པའི་གི་མི་ཅིག་འདི་གནས་དབྱུང་ཟེར་ཕྱིར་བཏོན་འབད་དགོ་ནི་མས་ལགས་ཅིག་འདི་ལགས། དེ་ལས་འདི་ཨ་ནི་བཟུམ་སྦེ་ད་ཅི་ཧེ་མ་བློ་གཏད་མི་མི་འདི་ཡང་འགན་ཁུར་བཀལ་མི་མི་འདི་ཕྱིར་དབྱུང་བཏང་ད་པ་ཅིན་བཏོན་བཏང་ད་པ་ཅིན་ད་ཕལ་སྐད་ནང་ཞུ་བ་ཅིན་བཏོན་བཏང་ནི་འདི་མས་ལགས། ད་མི་གཅིག་ལུ་བློ་གཏད་ཡི་མི་གཅིག་ལུ་འགན་ཁུར་བཀལ་ཡི་འདི་གིས་བློ་གཏད་མི་དང་འགན་ཁུར་བཀལ་མི་འདི་སྒྲུབ་མ་ཚུགས་པའི་གི་གནས་སྟངས་ཅིག་བར་རྐྱེན་ཅིག་བྱུང་ཆི་བ་ཅིན་དང་པ་ར་ཨ་ནི་བློ་གཏད་མི་མི་འདི་བཏོན་བཏང་དགོ་ནི་མས། བཏོན་བཏང་བའི་གི་རྗེས་སུ་ག་ཅི་འབད་དགོ་ནི་མས་ཟེར་བ་ཅིན་ད་བློ་གཏད་དང་དེ་ལས་འདི་རྒྱུན་གཅོད་མི་གསརཔ་ཅིག་ལུ་བཀལ་དགོ་ནི་མས་ལགས། དེ་བཟུམ་སྦེ་ཁྲིམས་དེབ་འདི་གི་དོན་ཚན་119པའི་ནང་གསེས་ག་པ་གནས་དབྱུང་གྲུབ་པའི་བློ་གཏད་པའམ་བློ་གཏད་འགན་ཟུར་པ་ཁོ་ཡང་ན་མོ་ཡི་བདག་དབང་ལུ་ཡོད་པའི་བློ་གཏད་ཀྱི་རྒྱུ་དངོས་གང་ཡོད་ཐོབ་ལམ་ཅན་ལུ་རྩིས་སྤྲོད་ཀྱི་བཀའ་ཁྱབ་ཟེར་བཀོད་དེ་འདུག། དེ་ལས་ཁྲིམས་དེབ་འདི་གི་དོན་ཚན་119པའི་ནང་གསེས་ང་པའི་ནང་ལུ་རྩིས་ཁྲ་དང་དབྱེ་བཤེར་གྱི་བཀོད་ཁྱབ་ཟེར་བཀོད་དེ་ཡོད་མི་དེ་བློ་གཏད་མི་མི་འདི་དང་འགན་ཁུར་བཀལ་མི་མི་འདི་ལུ་རྩིས་ཡོད་རུང་ར་དབྱེ་བ་དཔྱད་དགོཔ་ཡོད་རུང་ར་ག་ར་མི་འདི་གིས་འབད་ཆོག་ཟེར་བའི་བཀའ་རྒྱ་གནང་མི་ཅིག་ལུ་གོཝ་ཨིན་མས། ཏེ་བློ་གཏད་དང་རྒྱུན་གཅོད་འདི་ག་ཅི་སྦེ་བཀལཝ་ཨིན་ན་གི་སྐོར་ལས་མངོན་མཐོ་ཁྲིམས་ཀྱི་འདུན་སའི་རྩོད་འཛིན་ཡོངས་ཁྱབ་ཀྱིས་གསུངས་མི་ནང་། ད་བློ་གཏད་འདི་དང་རྒྱུན་གཅོད་འདི་ག་ཅི་སྦེ་བཀལཝ་སྨོ་ཟེར་བ་ཅིན་ད་རྩོད་གཞི་གཙོ་བོ་འདི་ང་བཟུམ་ཅིག་སྦེ་མི་འདི་ང་བཟུམ་ཅིག་སྦེ་འབད་འབད་ང་གིས་མི་གཅིག་ལུ་བློ་གཏད་ང་གིས་མི་གཅིག་ལུ་འགན་ཁུར་ཅིག་བཀལ་འབད་འབད་ཨ་ནི་བཟུམ་གྱི་བློ་གཏད་དང་འགན་ཁུར་ཅིག་བཀལ་མི་མི་འདི་ལུ་ག་ཅི་ར་འབད་དགོ་ཟེར་བ་ཅིན་ང་བཅས་ཀྱིས་ཐོབ་ལམ་ཅན་གྱི་རྒྱུ་དངོས་ཚུ་ག་ཅི་ཡོད་རུང་ར་ཁོ་གི་བདག་དབང་ནང་ལུ་སྤྲོད་དགོ་ནི་མས་པ་ལགས། བློ་གཏད་མི་མི་འདི་དང་འགན་ཁུར་བཀལ་མི་མི་འདི་ལུ་ད་འབདན་རྩིས་ཡོད་རུང་ར་དེ་བཟུམ་སྦེ་དབྱེ་བ་དཔྱད་དགོཔ་ཡོད་རུང་ར་ག་ར་ཁོ་གིས་འབད་ཆོག་ཟེར་མི་འདི་གི་བཀའ་རྒྱ་གནང་དགོ་ནི་མས་ལགས། དེ་བཟུམ་སྦེ་ཁྲིམས་དེབ་དེ་གི་དོན་ཚན་119པའི་ནང་གསལ་རྐྱབ་པ་དེ་བློ་གཏད་ཀྱི་རྒྱུ་དངོས་ཟུར་བཞག་ཙམ་མམ་དེ་ནང་ཁེ་ཕན་གང་ཡོད་བློ་གཏད་ཀྱིས་ལོགས་སུ་བཀར་བའི་དམིགས་དོན་གང་ཞིག་ལུ་བགོ་སྐལ་གྱི་གསལ་བསྒྲགས་ཟེར་བཀོད་དེ་ཡོད་མི་དེ་ག་ཅི་བཟུམ་ཅིག་ལུ་གོཝ་ཨིན་ན་གི་སྐོར་ལས་མངོན་མཐོ་ཁྲིམས་ཀྱི་འདུན་སའི་རྩོད་འཛིན་ཡོངས་ཁྱབ་དྲང་དཔོན་ཕུརབ་རྡོ་རྗེ་གིས་གསུངས་མི་ནང་། བློ་གཏད་དང་འགན་བཅོལ་འདི་ག་ལུ་འབད་སྨོ་ཟེར་བ་ཅིན་རྒྱུ་དངོས་ཅིག་འབད་རུང་ར་འདྲ་རྩོད་གཞི་ཅིག་འབད་རུང་ར་ག་ཅི་ཨིན་རུང་ར་ཨ་ནི་མི་འདི་ལུ་ད་ཅི་ཞུ་དོ་བཟུམ་སྦེ་ར་ཨིང་ལིཤ་ནང་ལས་འབད་བ་ཅིན་ཊརསཊ་ཟེར་སླབ་མས་ལགས། ཨ་ནི་འདི་མི་འདི་ལུ་འགན་བཅོལ་གྱི་མི་ཅིག་སྦེ་བཀོད་སྦེ་ཨ་ནི་བཟུམ་གྱི་ཨིན་པ་ཅིན་ནི་ཏེ་ཧ་ལམ་ཅིག་ལས་ད་རྒྱུ་དངོས་ཚུ་ག་ཅི་གི་དོན་ལས་བཏང་ནི་ན་ག་དེ་ཁོ་ལུ་བློ་གཏད་ཅི་ག་ག་ཅི་འབད་ག་ག་ར་ཧ་ལམ་ཅིག་བགོ་བཤའ་རྐྱབ་སྟེ་ར་ཨ་ནི་བཟུམ་གྱི་གསལ་བསྒྲགས་ཚུ་འབད་དགོ་ནི་མས་ལགས། ད་རང་གི་བློ་གཏད་དང་འགན་བཅོལ་འདི་ག་ལུ་འབད་འོང་ཟེར་བ་ཅིན་མི་གཅིག་ལུ་རྒྱུ་དངོས་ཀྱི་ཨིན་རུང་ར་བློ་གཏད་ཀྱིས་ཁོ་ལུ་ཅིག་སྤྲོད། དེ་ལས་གན་ག་ཨིན་རུང་ར་ཁོ་ལུ་ཅིག་བཅོལ་སྦེ་རྩོད་གཞི་བཙུགས་དགོ་མི་མི་རྐྱངམ་ཅིག་ལུ་མེན་ཟེར་ར་ཞུ་ནི་ལགས། ཨ་ནི་བཟུམ་གྱི་གནས་སྟངས་འདི་སྤྱིར་བཏང་འབད་དེ་ད་ལམ་ལུགས་ཅིག་འདུག་པ་ལགས། ཨ་ནི་བཟུམ་ཅིག་ལགས། མི་ལུ་བློ་གཏད་དེ་ཁོ་ལུ་རྒྱུ་དངོས་ཨིན་ཅི་ར་སྤྲོད། དེ་ལས་ཡང་འགན་ཁུར་ཅིག་ཨིན་རུང་ར་ཨ་ནི་བཟུམ་ཅིག་ཁྱོད་ཀྱིས་འབད་ཆོག། ཨ་ནི་བཟུམ་གྱི་འགན་ཁུར་ཅིག་སྤྲོད་འབདཝ་ད་ལུ་རྩོད་གཞི་གི་དོན་ལས་རྐྱངམ་ཅིག་ར་མེན། སྤྱིར་བཏང་གི་དོན་ལས་ཨིན་རུང་ར་བློ་གཏད་དང་འགན་བཅོལ་འདི་འབད་ནི་ཡོད་ཟེར་ཞུ་ནི་ཨིན་ལགས། དེ་ནང་ལུ་ཁ་གསལ་དུམ་གྲ་ཅིག་ཞུ་བ་ཅིན་ཨ་ནི་བཟུམ་གྱི་བློ་གཏད་ཀྱི་མི་ཅིག་བཀོད་རང་གིས་ལགས། ཡང་འགན་བཅོལ་ཅིག་སྤྲོད་སྦེ་ཨ་ནི་མི་གིས་འདི་རུ་སྔ་གཡར་བཏང་ནི་ན་གཞན་ལུ་སྐྱི་བ་སྤྲོད་ནི་ན་གཞན་ལུ་བཙོང་ནི་ན་ཨ་ནི་ཚུ་ག་ར་འབད་ཆོག་པའི་གི་ད་ཧ་ལམ་ཅིག་ང་བཅས་ར་གིས་གནང་བ་སྤྲོད་ཆོག་པས་པ་ལགས། ཡར་ལུ་ད་ཨ་ནི་བཟུམ་སྦེ་འབད་ཆོག་ཟེར་བའི་གི་གསལ་བསྒྲགས་འབད་ཆོག་ཟེར་མི་འདི་ཨ་ནི་མི་འདི་གི་བློ་གཏད་འདི་མི་འདི་ཨ་ནི་ཨིན་ཟེར། དེ་ལས་འགན་བཅོལ་འབད་མི་མི་འདི་ཨ་ནི་ཨིན་ཟེར་བ་ཅིན་ད་ཧ་ལམ་ཅིག་རོགས་ཀྱིས་ཤེས་དགོ་ནི་མས་པ་ལགས། ཨ་ནི་བཟུམ་ཤེས་སྦེ་ཨ་ནི་རྒྱུ་ཅིག་ཁོ་ལུ་བློ་གཏད་ཀྱི་ཐོག་ལུ་སྤྲོད་དེ་ཡོད་པ་ཅིན་འགན་བཅོལ་གྱི་ཐོག་ལས་སྤྲོད་དེ་ཡོད་པ་ཅིན་ད་ཁོ་ལུ་འདི་དམྱལ་བ་སྤྲོད་ནི་ཨིན་རུང་ར་ཁོ་ལུ་དབང་ཚད་ཡོད་ལགས། ཨ་ནི་བློ་གཏད་ཀྱི་མི་འདི་དང་དེ་ལས་ནི་འགན་བཅོལ་འབག་མི་མི་འདི་གིས་ལགས། བཙོང་ནི་ཨིན་རུང་ར་ག་ཅི་འབད་རུང་ར་འབད་ཆོག་པའི་གི་ཨ་ནི་བཟུམ་གྱི་དབང་ཚད་འདི་སྤྲོད་དགོ་པས་པ་ལགས་ཁོང་ལུ་ལགས། དེ་བཟུམ་སྦེ་འབྲུག་གི་གཞི་རྩའི་དང་ཉེ་ཚན་བྱ་བའི་གནད་སྤྱོད་ཀྱི་ཁྲིམས་དེབ་2001ཅན་མའི་བམ་ཚན་གཉིས་པ་གཞི་རྩའི་བྱ་བའི་གནད་སྤྱོད་ཀྱི་ལེའུ་18པ་རྩོད་གཞི་ཕུལ་ཐངས་ཀྱི་ནང་ལས་དོན་ཚན་119པའི་ནང་གསེས་ཁྱབ་པ་འདི་བློ་གཏད་ཀྱི་རྒྱུ་དངོས་འདི་ཧྲིལ་བུའམ་ཆ་ཤས་ཅིག་སྔ་གཡར་རམ་བཙོང་ནི་གཏའ་མ་བཙུགས་ནི་བརྗེ་སོར་གྱི་གནང་བ་གང་ཞིག་ཟེར་འཁོད་དེ་ཡོདཔ་ཨིན། དེ་བློ་གཏད་ཀྱི་མི་ཅིག་བཀོད་ཡང་འགན་བཅོལ་ཅིག་སྤྲོད་པའི་ཤུལ་ལུ་མི་ངོམ་འདི་ལུ་རྒྱུ་དངོས་འདི་ཧྲིལ་བུའམ་ཆ་ཤས་ཅིག་སྔ་གཡར་བཏང་ནི་དང་སྐྱི་བ་བྱིན་ནི་ཡང་བཙོང་ནི་ཚུ་འབད་ཆོག་པའི་གནང་བ་སྤྲོད་ཆོགཔ་ཨིན་མས། དེ་བློ་གཏད་ཀྱི་མི་ཅིག་བཀོད་པ་ཡང་ན་འགན་བཅོལ་ཅིག་སྤྲོད་པའི་ཤུལ་ལུ་མི་ངོམ་འདི་ལུ་དབང་ཚད་དེ་རྒྱུ་དངོས་ཧྲིལ་བུའམ་ཆ་ཤས་ཅིག་སྔ་གཡར་སྤྲོད་ནི་དང་བཙོང་ནི་དེ་ལས་གཏའ་མ་བཙུགས་ནི་དང་བརྗེ་སོར་གྱི་དབང་ཚད་ཚུ་ཡོདཔ་ཨིན་མས། དེ་བཟའ་ཚང་ནང་ལུ་སྤྱི་རུབ་ཀྱི་རྒྱུ་དངོས་ཚུ་ཡང་སྐྱི་བ་བྱིན་ནི་དང་སྔ་གཡར་བཙུགས་ནི་དེ་ལས་བཙོང་བྱ་འཐབ་ནི་གི་ཉེན་ཁ་ཡང་ཡོདཔ་ལས་དེ་ཚུ་འབད་ཆོགཔ་དང་མ་ཆོགཔ་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་གསུངས་མི་ནང་། ད་འདི་ནང་ལུ་རྒྱུ་དངོས་ཀྱི་བདག་དབང་འདི་ལུ་རག་ལས་ཟེར་ཞུ་ནི། ད་ལྟོ་དཔྱེ་འབད་བ་ཅིན་ས་བཟུམ་ཅིག་འབད་བ་ཅིན་རང་རྐྱང་གི་ཁྲམ་ཨིན་པ་ཅིན་ཨ་ནི་བློ་གཏད་འདི་ལུ་དེ་ལས་འདི་འགན་བཅོལ་འདི་འབད་འབད་འབད་དེ་གི་ཤུལ་ལས་རོགས་བཙོང་རུང་རོགས་ལུ་དམྱལ་བ་སྤྲོད་རུང་ག་ཅི་འབད་རུང་ར་ད་འདི་ནང་ལུ་འདི་སྟབས་མ་བདེཝ་ག་ནི་ཡང་མེད་ཟེར་ར་ཞུ་ནི། དེ་འབདཝ་ད་ལུ་ཨ་ཕི་རང་རྐྱང་གི་ཁྲམ་གྱི་བདག་པོ་འདི་གིས་ཁོ་ལུ་དབང་ཚད་འདི་སྤྲོད་དགོཔ་ཨིན་ལགས། འདི་མ་ཡིན་པའི་གི་ད་སྤྱི་རུབ་ཀྱི་རྒྱུ་དངོས་ཨིན་པ་ཅིན་འདི་ག་ར་གིས་དབང་ཚད་འདི་སྤྲོད་དགོ་ཟེར་ར་ཞུ་ནི་ལགས། འདི་ག་ར་གིས་ཁོ་ལུ་ད་མི་འདི་ལུ་བློ་གཏད་ཊརསི་ཊི་སྦེ་བཀལ། དེ་ལས་ཡང་འགན་བཅོལ་ཅིག་ད་འགན་དབང་ཅིག་སྤྲོད་འབདཝ་ད་ལུ་ག་ར་གིས་ཁོ་ལུ་མོས་མཐུན་གྱི་ཐོག་ལས་ར་བཟའ་ཚང་ནང་ལུ་ཁེ་གུ་གཅིག་པའི་གི་མི་ཨིན་པ་ཅིན་སྤྱི་རུབ་ཀྱི་རྒྱུ་དངོས་ཨིན་པ་ཅིན་སྤྱི་རུབ་ཀྱི་རྒྱུ་དངོས་འདི་ལུ་བདག་དབང་ཡོད་མི་གི་མི་ག་ར་གིས་ཧ་ལམ་ཅིག་འདི་ནང་ལུ་ཉོགས་བཤད་མེད་པའི་གི་ཡི་གུ་ར་སྤྲོད་དེ། དེ་ལས་ཁོ་གིས་འབད་མི་བཏུབ་ཟེར་བའི་གི་ཁས་ལེན་ར་འབད་དེ་ར་དེ་སྦེ་ར་འབད་དགོ་ཟེར་ཞུ་ནི་ལགས། འདི་མེན་པ་ཅིན་མི་གཅིག་གིས་བློ་གཏད་ཕར་སྤྲོད། དེ་ལས་འདི་འགན་བཅོལ་འདི་འབད་འབད་འབད་ད་མ་ཨ་ནི་མི་འདི་ལུ་དབང་ཚད་ག་ར་སྤྲོད་འབད་འབད་གཞན་གྱིས་མ་ཤེསཔ་ཨིན་པ་ཅིན་འདི་རྩ་ལས་ར་མི་བཏུབ་ཟེར་ཞུ་ནི་ཨིན་ལགས། ཏེ་འབྲུག་གི་གཞི་རྩའི་དང་ཉེ་ཚན་བྱ་བའི་གནད་སྤྱོད་ཀྱི་ཁྲིམས་དེབ་2001ཅན་མའི་བམ་ཚན་གཉིས་པ་གཞི་རྩའི་བྱ་བའི་གནད་སྤྱོད་ཀྱི་ལེའུ་18པ་རྩོད་གཞི་ཕུལ་ཐངས་ཀྱི་ནང་ལས་དོན་ཚན་120པ་འདི་ཁྲིམས་ཀྱི་ས་གོ་འདི་ཨིན་མས། ཏེ་རྒུད་སྐྱོབ་གང་ཞིག་གི་དོན་ལུ་གཞི་རྩ་དང་འབྲེལ་བའི་བཤེར་ཡིག་དེ་དབང་ཁྱབ་ཡོད་པའི་ཁྲིམས་ཀྱི་འདུན་ས་ལུ་ཕུལ་དགོ། དོན་ཚན་121། རྩོད་གཞི་གི་ས་གནས་ལུ་ངོས་འཛིན་དགོཔ། ཀ། བསྟར་སྤྱོད་ཀྱི་རྒྱུ་རྐྱེན་གང་དུ་སློང་བའམ། ཁ། རྩོད་རྩ་ཡང་ན་རྩོད་ཟླ་ངོ་མ་ཞིག་གང་དུ་སྡོད་ས། ག། རྒྱུ་དངོས་གང་དུ་ཡོད་ས། ང་། མངགས་ཐོ་གམ་གན་རྒྱ་བཞེས་ལུ་ལག་བྲིས་གང་དུ་བཀོད་པ། ཅ་གཞུང་གི་ལས་ཚབ་ཡང་ལས་ཚབ་ཁང་རང་ངམ་གཞན་གྱི་རྩོད་གཞིའི་སྐབས་གཞུང་གི་དབང་འཛིན་གང་དུ་ཡོད་ས་ཟེར་བཀོད་དེ་འདུག། ཏེ་མ་གཞི་གི་འབྲུག་གི་ཞུ་རྩོད་དང་ཉེས་རྩོད་བྱ་བའི་གནད་སྤྱོད་ཀྱི་ཁྲིམས་དེབ་2001ཅན་མའི་བམ་ཚན་དང་པ་སྤྱིར་བཏང་གནད་སྤྱོད་ཀྱི་ལེའུ་གསུམ་པའི་གི་ནང་ལུ་དབང་ཚབ་ཀྱི་སྐབས་ཁྲིམས་ཀྱི་ས་གོ་ཚུ་གི་སྐོར་ལས་ཁ་གསལ་སྦེ་བཤད་དེ་ཡོདཔ་ཨིན། ཨིན་རུང་ད་རེས་ཀྱི་དོན་ཚན་འདི་དམིགས་བསལ་གྱི་ཁྲིམས་ཀྱི་ས་གོ་གི་སྐོར་ལས་འབདཝ་ལས་དེ་གི་སྐོར་ལས་ད་རུང་མངོན་མཐོ་ཁྲིམས་ཀྱི་འདུན་སའི་རྩོད་འཛིན་ཡོངས་ཁྱབ་ཀྱིས་གསུངས་མི་ནང་། དབང་ཆ་མེད་པའི་གི་ཁྲིམས་ཀྱི་འདུན་ས་ཟེར། ད་དབང་ཆ་མེད་པའི་གི་ཁྲིམས་ཀྱི་འདུན་ས་འདི་ཁྲིམས་ཀྱི་ས་གོ་ཟེར་རུང་ར་ཧ་ལམ་ཅིག་ཅོག་ར་འཐད་ས་ར་ཞུ་ནི། ཁྲིམས་ཀྱི་ས་གོ་ཟེར་མི་འདི་རྩོད་གཞི་ཅིག་ག་ཏེ་ལུ་ཕུལ་ཆོག་ག་ཨ་ནི་ས་གོ་འདི་ངོས་འཛིན་འབད་མི་འདི་ལུ་འདི་ཁྲིམས་ཀྱི་ས་གོ་ཟེར་སླབ་མས་ལགས། ཏེ་འབྲུག་གི་ཞུ་རྩོད་དང་ཉེས་རྩོད་བྱ་བའི་གནད་སྤྱོད་ཀྱི་ཁྲིམས་དེབ་2001ཅན་མའི་དོན་ཚན་120པ་ཁྲིམས་ཀྱི་ས་གོ་གི་ནང་གསེས་དོན་ཚན་121གི་ནང་ལུ་རྩོད་གཞི་གི་ས་གནས་ལུ་ངོས་འཛིན་དགོཔ། ཀ་བསྟར་སྤྱོད་ཀྱི་རྒྱུ་རྐྱེན་གང་དུ་སློང་བའམ། ཁ་རྩོད་རྩ་ཡང་ན་རྩོད་ཟླ་ངོ་མ་གང་ཞིག་ཏུ་སྡོད་ས། ག་རྒྱུ་དངོས་གང་དུ་ཡོད་ས། ང་མངགས་ཐོ་གམ་གན་རྒྱ་བཞེས་ལུ་ལག་བྲིས་གང་དུ་བཀོད་པ། ཅ་གཞུང་གི་ལས་ཚབ་ཡང་ན་ལས་ཚབ་ཁང་རང་ངམ་གཞན་གྱི་རྩོད་གཞིའི་སྐབས་གཞུང་གི་དབང་འཛིན་གང་དུ་ཡོད་ས་ཟེར་བཀོད་དེ་འདུག། ཏེ་རྩོད་གཞི་དེ་ག་ཏེ་ར་བཙུགས་ཆོགཔ་སྨོ་ཟེར་བ་ཅིན་སྤྱི་འོག་ཐོན་ས་གི་ས་གོ་དང་རྩོད་གཞི་གི་གཙོ་བོ་རྩོད་རྩ་དང་རྩོད་ཟླ་སྡོད་སའི་ས་གནས། དེ་ལས་རྒྱུ་དངོས་ཡོད་སའི་ས་གོ་དང་གན་རྒྱ་བཟོ་སའི་ས་གོ། ཏེ་དེ་ལས་གཞུང་གི་ཡིག་ཚང་ལྟེ་བ་ཡོད་ས་གི་དབང་ཆ་ཡོད་པའི་ཁྲིམས་ཀྱི་འདུན་ས་ཚུ་ནང་ལུ་ཕུལ་ཆོགཔ་ཨིན་མས། ཁྲིམས་ཀྱི་ས་གོ་འདི་ག་ཏེ་ར་ཡོདཔ་སྨོ་ཟེར་བ་ཅིན་རྩོད་གཞི་འདི་ག་ཏེ་ལུ་ཕུལ་ཆོགཔ་སྨོ་ཟེར་བ་ཅིན་གཅིག་འདི་རྒྱུ་རྐྱེན་གང་དུ་སློང་བ་ཟེར། རྒྱུ་རྐྱེན་གང་དུ་སློང་བ་ཟེར་ད་ཕལ་སྐད་ནང་ལུ་ཞུ་བ་ཅིན་འདི་བྱིའུ་ཅིག་ག་ཏེ་ཐོན་ཡི་ག་ཨ་ནི་གི་ས་གོ་ནང་ལུ་རྩོད་གཞི་ཕུལ་ཆོགཔ་སྦེ་ལགས། དེ་ལས་གཅིག་འདི་རྩོད་གཞི་གཙོ་བོ་རྩོད་རྩ་འབད་རུང་རྩོད་ཟླ་འབད་རུང་ག་ཏེ་ལུ་སྡོད་དོ་ག་ཨ་ནི་གི་ས་གནས་ནང་ཨ་ནི་གི་རྫོང་ཁག་ནང་ལུ་ཨ་ནི་ཁྲིམས་ཀྱི་འདུན་ས་ཆབ་འབངས་ཡོད་པའི་གི་ཁྲིམས་ཀྱི་འདུན་ས་ནང་ལུ། གཅིག་འདི་གན་རྒྱ་ཚུ་ག་ཏེ་བཟོ་ཡི་ག་ལག་བྲིས་ཚུ་ག་ཏེ་བཀོད་ཡི་ག། གཅིག་འདི་ད་གཞུང་དང་ལས་ཚབ་ཨ་ནི་བཟུམ་ཨིན་པ་ཅིན་འདི་འབདན་ཡིག་ཚང་ལྟེ་བ་འདི་ག་ཏེ་ཡོད་ག། ཨ་ནི་གི་དབང་ཆ་ཡོད་པའི་གི་ཁྲིམས་ཀྱི་འདུན་ས་ནང་ལུ། ད་ཧ་ལམ་ཅིག་ང་བཅས་ཀྱི་རྩོད་གཞི་གི་ཁྲིམས་ཀྱི་འདུན་ས་གི་ས་གོ་འདི་ག་ཏེ་ཨིན་པས་ཟེར་བ་ཅིན་གཅིག་འདི་བྱིའུ་ག་ཏེ་ཐོན་ཡི་ག། དེ་འབྲེལ་བ་ག་ཏེ་ལོང་ཡི་ག་ཟེར་མས་ལགས། བྱིའུ་ག་ཏེ་ཐོན་ཡི་ག། གཅིག་འདི་རྩོད་གཞི་གཙོ་བོ་གཉིས་ཀྱི་ནང་ལས་ག་ཏེ་སྡོད་ས་ལུ། དེ་འབདཝ་ད་ལུ་འདི་ནང་ལས་ཧ་ལམ་ཅིག་ད་མི་ཚུ་གིས་གོ་བ་ད་ལོག་རེ་ལེན་དགོ་ཟེར་མནོཝ་མས་ལགས། ག་ཅི་ཟེར་བ་ཅིན་རྩོད་རྩ་རྩོད་ཟླ་ངོ་མ་ཞིག་གང་དུ་སྡོད་ས་ཟེར་ཚུད་སོང་ནུག་པ་ལགས། དེ་འབདཝ་ད་ལུ་རྩོད་གཞི་ཕུལ་མི་འདི་ག་སྨོ་ཟེར་བ་ཅིན་མང་ཤོས་ཅིག་ར་ད་རྩོད་གཞི་འདི་ག་ར་རྩོད་རྩ་འདི་གིས་ཕུལ་དོ་པ་ལགས། ཨ་ནི་ནང་ལུ་འདི་མང་ཤོས་ཅིག་ར་རྩོད་རྩ་འདི་ག་ཏེ་སྡོདཔ་ཨིན་ན་ཨ་ནི་གི་ཁྲིམས་ཀྱི་འདུན་ས་གི་ས་གོ་ནང་ལུ་ཕུལ་འོང་ཟེར་ཞུ་ནི་ལགས། འདི་ནང་ལུ་རྩོད་ཟླ་ཟེར་ཚུད་དེ་ཡོད་རུང་ར་ཧ་ལམ་ཅིག་ལས་ལྟ་མ་འདི་ནང་ལུ་སྟབས་མ་བདེཝ་ཆུང་ཀུ་ཅིག་ག་ཅི་ཐོན་འོང་ཟེར་མནོ་བ་ཅིན་ད་ཨ་ནི་ང་བཅས་ཀྱི་ས་ཁན་དབང་ཆ་འདི་ལས་ང་བཅས་ར་གིས་རྒྱལ་འགོག་འབད་ནི་ཡོད་པ་ལགས། ཨ་ནི་འདི་ག་དེ་སྦེ་སྨོ་ཟེར་བ་ཅིན་ད་རྩོད་རྩ་འདི་གིས་ཁྲིམས་ཀྱི་འདུན་ས་ལུ་རྩོད་གཞི་ཅིག་ཕུལ་སྦེ་སྦེ་དེ་ལས་རྩོད་ཟླ་འདི་འབོ་འོང་སྨོ་ལགས། ཨ་ནི་འབོཝ་ད་ལུ་དེ་ལས་རྩོད་ཟླ་འདི་གིས་ས་ཁན་དབང་ཆ་ལུ་ད་རྒྱལ་འགོག་འབད་ནི་ཡོད་ལགས། ཨ་ནི་འབདཝ་ད་ལུ་ད་ལྟོ་ཨ་ནཱ་ལུ་འདི་རྩོད་རྩ་འབད་རུང་བཏུབ་པས་རྩོད་ཟླ་འབད་རུང་བཏུབ་པས་ག་ཏེ་སྡོདཔ་ཨིན་ན་ཨ་ནཱ་ལུ་ཨ་ཙི་ཅིག་ཁ་གསལ་སྦེ་ཞུ་དགོ་མི་འདི་ར་ད་རྩོད་ཟླ་འདི་གིས་ང་སྡོད་ས་འདི་འདི་གཞན་རྫོང་ཁག་ནང་ཨིན། རྩོད་གཞི་འདི་ཕར་ལུ་ཕྱེ་དགོ་ཟེར་འདི་བཟུམ་གྱི་ད་རྒྱལ་འགོག་ཅིག་འདི་འབད་འོང་ལགས་ཁོང་གིས། དེ་འབདཝ་ད་ལུ་ཁྲིམས་ཀྱི་འདུན་ས་ལས་མང་ཤོས་ཅིག་ར་རྩོད་གཞི་ཕུལ་མི་འདི་གི་ཧོངས་ལས་སྦེ་བལྟ་དགོ་ནི་མས་པ་ལགས། ད་ལ་ལུ་གིས་རྐྱངམ་ཅིག་རུང་ཁོང་ར་ལུ་སྟབས་བདེ་དུ་ཡོད་པ་ཅིན་རྩོད་རྩ་འདི་གིས་རུང་རྩོད་ཟླ་ག་ཏེ་སྡོདཔ་ཨིན་ན་ཨ་ནི་ཁྲིམས་ཀྱི་འདུན་ས་ལུ་ཕུལ་འོང་ལགས། འདི་མེན་པ་ཅིན་འདི་རུང་རྩོད་གཞི་རྩོད་རྩ་འདི་ག་ཏེ་སྡོདཔ་ཨིན་ན་ཨ་ནཱ་ལུ་ར་ཕུལ་འོང་ལགས། ད་ཨ་ནཱ་ལུ་ཨ་ཙི་ཅིག་གོ་བ་ད་ལོག་རེ་ལེན་འོང་ཟེར་མནོ་སྦེ་སྦེ་ད་མང་ཤོས་ཅིག་ར་རྩོད་རྩ་དང་རྩོད་ཟླ་གང་དུ་སྡོད་ས་ཟེར་ཡོད་དེ་འབད་རུང་ར་རྩོད་གཞི་རྩོད་རྩ་འདི་ག་ཏེ་སྡོདཔ་ཨིན་ན་ཨ་ནི་གི་ཁྲིམས་ཀྱི་འདུན་ས་ལུ་ར་ཕུལ་འོང་ག་ཟེར་བ་ཅིན་རྩོད་གཞི་ཕུལ་མི་འདི་རྩོད་རྩ་འབད་དོ་ག་ལགས། ཏེ་དོན་ཚན་འདི་གི་ནང་གསེས་ཀ་པ་བསྟར་སྤྱོད་ཀྱི་རྒྱུ་རྐྱེན་གང་དུ་སློང་བ་དང་ཁ་རྩོད་རྩ་ཡང་ན་རྩོད་ཟླ་ངོ་མ་གང་དུ་སྡོད་ས། ག་རྒྱུ་དངོས་གང་དུ་ཡོད་ས་དང་ང་མངགས་ཐོ་གམ་གན་རྒྱ་བཞེས་ལུ་ལག་བྲིས་གང་དུ་བཀོད་ས་ཟེར་བཀོད་དེ་ཡོད་མི་དང་འཁྲིལ་ཏེ་རྩོད་གཞི་བཙུགས་ས་གི་ས་གོ་འདི་ཨིན་ཅི་མིན་ཅི་བྱིའུ་ཐོན་ས་གི་ས་གོ་དང་རྩོད་གཞི་གཙོ་བོ་སྡོད་ས་གི་ས་གོ་དེ་ལས་གན་རྒྱ་བཟོ་ས་གི་ས་གོ་ནང་ར་ཕུལ་དགོཔ་ཡོདཔ་ཨིན་ན་གི་སྐོར་ལས་གསུངས་མི་ནང་། དང་པ་འདི་ནང་ར་ རྒྱུ་རྐྱེན་གང་དུ་སློང་བ་ཟེར་མི་འདི་ར་ངོ་མ་འདི་ར་རྒྱུ་ཅིག་ག་ཏེ་ཐོན་ཡི་ག། ལགས། རྩོད་གཞི་ངོ་མ་ཨིན་པ་ཅིན་ཨ་ནཱ་ར་ཕུལ་དགོ། ཨ་ནི་གི་ཁྲིམས་ཀྱི་འདུན་ས་ལུ་ར་ཕུལ་དགོ་ཟེར་མས་ལགས། ཨིན་རུང་ར་ད་གོ་སྐབས་ལེ་ཤ་འདུག་པ་ལགས། ལགས། ངོ་མ་ཨིན་པ་ཅིན་ཨ་ནི་ནང་ལུ་ར་ཕུལ་དགོ། འདི་ནང་ལུ་སྟབས་མ་བདེཝ་ཡོད་པ་ཅིན་དེ་ལས་ནི་གཙོ་བོ་འདི་ག་ཏེ་སྡོདཔ་ཨིན་ན། རྩོད་རྩ་འདི་ག་ཏེ་སྡོདཔ་ཨིན་ན། རྩོད་ཟླ་འདི་ག་ཏེ་སྡོདཔ་ཨིན་ན། དེ་ལས་གཅིག་འདི་ངག་ཐོག་གམ་གན་རྒྱ་ཞིག་ལུ་ལག་བྲིས་ག་ཏེ་བཀོད་བཀོདཔ་ཨིན་ན། ཨ་ནི་གི་ཁྲིམས་ཀྱི་འདུན་ས་ཟེར་མི་འདི་ལུ་ག་དེམ་ཅིག་དགོ་ན། ད་མི་གཅིག་ཕར་བཀྲ་ཤིས་སྒང་ལས་འབད་གཅིག་བུམ་ཐང་ལས་འབད་གཙོ་བོ་གཉིས་ལགས། རྩོད་རྩ་འདི་བཀྲ་ཤིས་སྒང་ལས་འབད་རྩོད་ཟླ་འདི་བུམ་ཐང་ལས་འབད། དེ་འབདཝ་ད་ལུ་ཁོང་ར་གཉིས་ལཱ་ཅིག་ཐོན་འབད་ད་མར་བསམ་རྩེ་རྫོང་ཁག་གསུམ་ཅིག་ནང་ལུ་གན་རྒྱ་ཅིག་བཀོད་ནུག་ལགས། ད་དབང་ཆ་འབད་བའི་གི་ཁྲིམས་ཀྱི་འདུན་ས་འདི་ཨ་ནི་དོན་ཚན་དང་འཁྲིལ་བ་ཅིན་ག་ཏེ་སྨོ་ཟེར་བ་ཅིན་བསམ་རྩེ་རྫོང་ཁག་ཁྲིམས་ཀྱི་འདུན་ས་ནང་ལུ་ཨིན་མས་ལགས། ཐུགས་བདེན་མས་ལགས། ད་ཁོ་ར་གཉིས་སྡོད་ས་གི་ས་གོ་ནང་མེན་པར་གན་རྒྱ་ཅིག་ག་ཏེ་བཀོད་ཡི་ག་ཨ་ནཱ་ལུ་ཨིན་མས་ལགས། ཨ་ནི་གན་རྒྱ་བཟོ་དགོ་མི་གི་གནད་དོན་འདི་ཆུ་ཁ་རྫོང་ཁག་ནང་ལུ་ཐོན་ཏེ་ཨིན་པ་ཅིན་ད་ཨ་ནི་རྩོད་རྩ་འདི་ལུ་བཤེར་ཡིག་ཕུལ་ནི་གི་གོ་སྐབས་ཅིག་འདི་ཆུ་ཁ་རྫོང་ཁག་ནང་ལས་ཕུལ་ཆོག་ཟེར་ཞུ་ནི་ལགས། ཏེ་ཁོ་ར་འདི་སྡོད་ས་འདི་ད་ཅི་གི་དཔྱད་ནང་ལུ་བཀྲ་ཤིས་སྒང་ཨིན་པ་ཅིན་བཀྲ་ཤིས་སྒང་ཁྲིམས་ཀྱི་འདུན་ས་ལས་ཕུལ་ཆོག་ཟེར་ཞུ་ནི་ལགས། དེ་ལས་ད་གཙོ་བོ་གཞན་མི་འདི་བུམ་ཐང་འབདཝ་ལས་བརྟེན་ཏེ་རྩོད་ཟླ་འདི་བུམ་ཐང་འབདཝ་ལས་བརྟེན་ཁོ་ར་གིས་ར་བུམ་ཐང་ལུ་ཕུལ་ནི་ཟེར་རུང་ར་ཕུལ་ཆོག་ཟེར་ཞུ་ནི་ལགས། དེ་མ་ཡིན་པ་ད་གན་རྒྱ་བཟོ་ས་ལུ་ཁོ་ར་ལུ་ཨ་ཙི་ཅིག་སྟབས་བདེཝ་ཡོད་པ་ཅིན་ཨ་ཕི་ནང་ར་ཕུལ་ནི་ཟེར་བ་ཅིན་ཨ་ཕི་བསམ་རྩེ་རྫོང་ཁག་ཁྲིམས་ཀྱི་འདུན་ས་ལུ་ཕུལ་རུང་ར་ཕུལ་ཆོག་ཟེར། ཨ་ནི་འདི་ཧ་ལམ་ཅིག་ད་ཁྲིམས་ཀྱི་འདུན་ས་ལས་ཁྲིམས་ཀྱི་ས་གོ་ཅིག་ངོས་འཛིན་འབདཝ་མས་ལགས། ག་ཏེ་ཅིག་ལུ་ཕུལ་བ་ཅིན། དེ་འབདཝ་ད་ལུ་ད་ཅི་ང་གོང་ལས་ར་ཞུ་དོ་བཟུམ་སྦེ་མང་ཤོས་ར་ཞུ་ཚིག་ཕུལ་མི་འདི་རྩོད་རྩ་འབདཝ་ལས་རྩོད་རྩ་ཁོ་ར་གིས་ཨ་ཙི་ཅིག་སྟབས་བདེ་དུ་ལུ་བལྟ་སྟེ་ར་ཕུལ་འོང་ཟེར་ར་ཞུ་ནི་ལགས། ད་ལྟོ་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་གིས་ད་རེས་ཀྱི་ཁྲིམས་ཀྱི་གོ་བརྡའི་ལས་རིམ་ནང་ལུ་འབྲུག་གི་གཞི་རྩའི་དང་ཉེས་རྩའི་བྱ་བའི་གནད་གཅོད་ཀྱི་ཁྲིམས་དེབ་2001ཅན་མའི་བམ་ཚན་གཉིས་པ་གཞི་རྩའི་བྱ་བའི་གནད་གཅོད་ཀྱི་ལེའུ་18པ་གཞི་རྩའི་ཕུལ་ཐངས་ཀྱི་ནང་ལས་དོན་ཚན་119པ་བློ་གཏད་དང་འགན་བཅོལ་ལུ་བར་ཁྱད་དང་དོན་ཚན་120པ་ཁྲིམས་ཀྱི་ས་གོ་གི་སྐོར་ལས་དེ་ཅིག་སྦེ་གསན་ཚུགསཔ་ཨིན། དེ་གི་འཕྲོ་མཐུད་དེ་ཤུལ་མའི་ལས་རིམ་ནང་ལུ་གསན་ཚུགས་ཟེར་ཞུ་ནི། བཀའ་དྲིན་ཆེ། ད་ད་ལྟོ་ཁྲིམས་ཀྱི་གོ་བརྡའི་ལས་རིམ་འདི་དེ་ཅིག་སྦེ་སྙན་གསན་ཚརཝ་དང་གཅིག་ཁར་ཏེ་ས་གནས་ཐེམ་ཐད་ཀར་ལས་ཕར་རྒྱང་བསྒྲགས་ཀྱི་ལས་རིམ་སྙན་གསན་གནང་མི་ཡོངས་ཀྱིས་ཏེ་ད་ལྟོ་ལས་རིམ་འདི་ཚུ་དང་དེ་ལས་ཏེ་གླུ་གཞས་འདི་ཚུ་ཐུགས་སྤྲོ་བའི་སྒོ་ལས་སྙན་གསན་དོ་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་ག་ར་ད་ད་ལྟོ་ལས་རིམ་འདི་ཚུ་སྙན་གསན་ཏེ་ནན་ཏེ་ང་བཅས་ར་གནས་ཚུལ་དང་ཁྱབ་བསྒྲགས་འདི་ཚུ་འདུག། ཏེ་དེ་ཚུ་ག་ར་གིས་སྙན་གསན་ཚུགས་པའི་གི་རེ་བ་དང་གཅིག་ཁར་ཏེ་ཆུ་ཚོད་7ལུ་འབད་བ་ཅིན་ཏེ་གནས་ཚུལ་དང་དེ་ལས་མི་མ་སེར་ར་དེ་ལས་ཏེ་གནམ་བཟང་ངན་འདི་ཚུ་གསན་ཚུགས་ཟེར་ཞུ་ནི། ཨིན་རུང་ད་ལྟོ་དེ་རན་པ་ལུ་དུས་ཡུན་དུམ་གྲ་ཅིག་ཡོདཔ་ལས་ལས་རིམ་སྙན་གསན་གནང་མི་ཡོངས་ཐུགས་སྤྲོ་བ་བྱུང་ནི་གི་དོན་ལུ་ཐུགས་སྤྲོ་གླུ་གཞས་འདི་ཚུ་ཕུལ་གེ། ཏེ་གླུ་གཞས་ཚུ་གི་གྲས་ལས་ལྷམ་རྡོ་རྗེ་དང་བསྟན་འཛིན་དབང་མོ་གིས་འཐེན་ཏེ་ཡོད་མི་ལྷ་གཅིག་ཨོ་རྒྱན་པདྨ་པདྨའི་ཐང་ཟེར་མི་འདི་ཕུལ་དོ། ཐུགས་སྤྲོ་བའི་སྒོ་ལས་སྙན་གསན་གནང་། ཐུགས་རྗེ་མེད། དཀའ་ངལ་མེད་པ་མི་དབང་བཀའ་དྲིན་ཨིན། འབྲུག་ལུ་དགའ་བ་དཀོན་མཆོག་ཐུགས་རྗེ་མེད། དཀའ་ངལ་མེད་པ་མི་དབང་བཀའ་དྲིན་ཨིན། ས་ཆུ་ག་ཏེ་འགྱོ་རུང་སྣུམ་འཁོར་ནང་། འབྲུག་གི་རྒྱལ་ཁབ་ཡར་རྒྱས་ཡར་སོ་ནུག། འབྲུག་གི་རྒྱལ་ཁབ་ཡར་རྒྱས་ཡར་སོ་ནུག། སོ་སོའི་གྲོང་ཁ་སོ་སོའི་ལས་མི་ལས། ཤ་མར་དར་སི་ཆུམ་དང་ཤིང་འབྲས་ཚུ། སོ་སོའི་གྲོང་ཁ་སོ་སོའི་ལས་མི་ལས། ཤ་མར་དར་སི་ཆུམ་དང་ཤིང་འབྲས་ཚུ། ནམ་དང་ནམ་ར་དགོ་རུང་ཐོབ་ཆོག་ཆོག། འབྲུག་གི་སོ་ནམ་ཡར་རྒྱས་ཡར་སོ་ནུག། འབྲུག་གི་སོ་ནམ་ཡར་རྒྱས་ཡར་སོ་ནུག། ཕོ་སྐྱེས་ཚུ་གིས་མ་ཏྲ་སེ་ཏྲ་དང་། ཨམ་སྲུ་ཚུ་གིས་ཀུ་ཤུ་ཐ་ར་སྦེ། ཕོ་སྐྱེས་ཚུ་གིས་མ་ཏྲ་སེ་ཏྲ་དང་། ཨམ་སྲུ་ཚུ་གིས་ཀུ་ཤུ་ཐ་ར་སྦེ། མི་ཁ་གང་བ་ལས་སྦེ་གྱོན་ནི་འདུག། འབྲུག་གི་གྱོན་ཆས་ཡར་རྒྱས་ཡར་སོ་ནུག། འབྲུག་གི་གྱོན་ཆས་ཡར་རྒྱས་ཡར་སོ་ནུག། སེམ་སུང་བི་ཝོ་ཨོབ་པོ་ཨའི་ཕོན་དང་། གུ་གཱལ་ཡུ་ཊུབ་ཕེསི་བུཀ་ཨིན་སི་ཊ་གརམ། སེམ་སུང་བི་ཝོ་ཨོབ་པོ་ཨའི་ཕོན་དང་། གུ་གཱལ་ཡུ་ཊུབ་ཕེསི་བུཀ་ཨིན་སི་ཊ་གརམ། རིག་རྩལ་གོ་སྐབས་མ་འདྲཝ་ལྷབ་ནི་འདུག། འབྲུག་ལུ་བརྡ་དོན་ཡར་རྒྱས་ཡར་སོ་ནུག། འབྲུག་ལུ་བརྡ་དོན་ཡར་རྒྱས་ཡར་སོ་ནུག། དགེ་འདུན་གྲྭ་ཚང་བཤད་གྲྭ་གྲུབ་སྟེ་ཡོད། དབང་ལུང་ཁྲིད་གསུམ་གནང་མི་བླ་སྤྲུལ་བཞུགས། དགེ་འདུན་གྲྭ་ཚང་བཤད་གྲྭ་གྲུབ་སྟེ་ཡོད། དབང་ལུང་ཁྲིད་གསུམ་གནང་མི་བླ་སྤྲུལ་བཞུགས། སྒྲུབ་པ་ཉམས་ལེན་མཛད་མི་འབངས་མི་མང་། འབྲུག་གི་ཆོས་ལུགས་ཡར་རྒྱས་ཡར་སོ་ནུག། འབྲུག་གི་ཆོས་ལུགས་ཡར་རྒྱས་ཡར་སོ་ནུག། ཀ་ཁ་ག་ང་ABCD ལས། མཁས་དབང་དགེ་བཤེས་འཇམ་མི་ལེ་ཤ་བྱོན། ཀ་ཁ་ག་ང་ABCD ལས། མཁས་དབང་དགེ་བཤེས་འཇམ་མི་ལེ་ཤ་བྱོན། སྐུ་ཡོན་མཁས་པའི་མི་རིགས་གྱངས་ཁ་མེད། འབྲུག་ལུ་ཤེས་རིག་ཡར་རྒྱས་ཡར་སོ་ནུག། འབྲུག་ལུ་ཤེས་རིག་ཡར་རྒྱས་ཡར་སོ་ནུག། འབྲུག་ལུ་དགའ་བ་དཀོན་མཆོག་ཐུགས་རྗེ་མེད། དཀའ་ངལ་མེད་པ་མི་དབང་བཀའ་དྲིན་ཨིན། འབྲུག་ལུ་དགའ་བ་དཀོན་མཆོག་ཐུགས་རྗེ་མེད། དཀའ་ངལ་མེད་པ་མི་དབང་བཀའ་དྲིན་ཨིན། ས་ཆུ་ག་ཏེ་འགྱོ་རུང་སྣུམ་འཁོར་ནང་། འབྲུག་གི་རྒྱལ་ཁབ་ཡར་རྒྱས་ཡར་སོ་ནུག། འབྲུག་གི་རྒྱལ་ཁབ་ཡར་རྒྱས་ཡར་སོ་ནུག། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཕྱི་རུ་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་དངུལ་ལས་དབང་འཛིན་གྱིས་ཟླ་རིམ་གྱི་གནད་སྡུད་སྙན་ཞུ་ནང་ལུ་འབྲུག་ཤེས་ཡོན་གྱི་སྐྱིན་འགྲུལ་ལེན་མི་དེ་གྱངས་ཁ་མར་ཕབ་འགྱོ་དེས་ཟེར་བཀོད་ནུག། ཡོངས་འབྲེལ་ནང་སྦེ་བང་བཙོང་མི་གི་གནད་དོན་ཚུ་མང་སུ་ཐོན་དོ་ཡོད་མི་དང་བསྟུན་ཏེ་མི་ཚུ་ལུ་ཡོངས་འབྲེལ་ནང་ལུ་བང་བཙོང་མི་གི་གནད་དོན་ཚུ་གི་སྐོར་ལས་ཤེས་ཡོན་དང་གོ་བརྡ་སྤེལ་དགོཔ་ཁག་ཆེཝ་སྦེ་ཐོན་ཡོདཔ་ཨིན་མས། ཡུ་ཨེསི་གི་སྲིད་འཛིན་གྱི་བཙག་འཐུ་ནང་ཌོ་ནལ་ཊམཔ་གིས་ཀ་མ་ལ་ཧེ་རིསི་ལས་རྒྱལ་ཁ་ཐོབ་ཡོདཔ་སྦེ་གསལ་བསྒྲགས་འབད་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་གཞུང་དངུལ་ལས་དབང་འཛིན་གྱིས་ཟླ་རིམ་གྱི་གནས་སྡུད་སྙན་ཞུ་ནང་ཏེ་འབྲུགཔ་ཤེས་ཡོན་གྱི་སྐྱིན་འགྲུལ་ལེན་མི་གི་གྱངས་ཁ་འདི་མར་ཕབ་འགྱོ་དེས་ཟེར་བཀོད་ནུག། ཏེ་དབང་འཛིན་དང་འཁྲིལཝ་ད་ཤེས་ཡོན་གྱི་སྐྱིན་འགྲུལ་ལེན་ནི་གི་ཡི་གུ་བཙུགས་མི་འདི་ཧེ་མའི་ལོ་ཚུ་དང་ཕྱདཔ་ད་བརྒྱ་ཆ་40ལྷགཔ་ཅིག་གིས་མར་ཕབ་སོང་ནུག་ཟེར་བཀོད་ནུག། ད་རུང་ཤེས་ཡོན་གྱི་སྐྱིན་འགྲུལ་བྱིན་བྱིནམ་འདི་ཡང་ཏེ་དངུལ་ཀྲམ་ཐེར་འབུམ་17ལས་ཐེར་འབུམ་10ལུ་བུད་ཡོདཔ་ཨིན་མས། ཏེ་དངུལ་ཁང་ཚུ་གིས་བཤད་མི་ནང་ཧེ་མ་ཚར་གཅིག་ཉིནམ་རེ་ནང་ལུ་ཤེས་ཡོན་གྱི་སྐྱིན་འགྲུལ་གྱི་ཞུ་ཡིག་50དེ་རེ་ལཱ་འབད་དེ་ཏེ་ཟླཝ་གསུམ་གྱི་ནང་འཁོད་དངུལ་ཀྲམ་ཐེར་འབུམ་ཕྱེད་དང་ལྔ་དེ་ཅིག་སྐྱིན་འགྲུལ་བྱིན་ས་ལས་ད་རེས་སྤྱིར་སྙོམས་ལུ་ཉིནམ་རེ་ནང་ལུ་ཤེས་ཡོན་གྱི་སྐྱིན་འགྲུལ་གྱི་ཞུ་ཡིག་རེ་རེ་ལས་བརྒལ་ལཱ་འབད་མི་དགོ་པས་ཟེར་ཨིན་མས། ཏེ་དངུལ་ཁང་ཚུ་གིས་འབད་བ་ཅིན་དེ་ཡང་གཙོ་བོ་ར་ཤེས་ཡོན་གྱི་སྐྱིན་འགྲུལ་ཞུ་མི་གི་གྱངས་ཁ་མར་ཕབ་འགྱོ་ནི་དེ་གིས་ཨིན་མས་ཟེར་བཤད་ཅི། ཏེ་ཤེས་ཡོན་གྱི་སྐྱིན་འགྲུལ་དེ་ཡང་མི་ཚུ་སློབ་ཕྲུག་གི་བཅོལ་ཐམ་ལེན་ནི་གི་དོན་ལུ་མ་དངུལ་གྱི་ཁྱད་ཚད་ཀྱི་དོན་ལུ་ལེན་དོ་ཡོདཔ་ད་ཏེ་དེ་ཡང་ཕྱི་རྒྱལ་ལུ་ཤེས་ཡོན་གྱི་འཐུས་བཏབ་ནི་དང་ཏེ་འཚོ་བའི་ཟད་འགྲོ་ཚུ་ལངམ་སྦེ་ཡོད་ཟེར་སྟོན་ནི་གི་དོན་ལུ་སྐྱིན་འགྲུལ་གྱི་དོན་ལུ་ལེན་དོ་ཡོདཔ་ད་ཏེ་དེ་ཡང་ཕྱི་རྒྱལ་ལུ་ཤེས་ཡོན་གྱི་འཐུས་བཏབ་ནི་དང་ཏེ་འཚོ་བའི་ཟད་འགྲོ་ཚུ་ལངམ་སྦེ་ཡོད་ཟེར་སྟོན་ནི་གི་དོན་ལུ་ཨིན་མས། དེ་དང་གཅིག་ཁར་ཨའི་ཨེལ་ཊི་ཨེསི་ཟེར་མི་གི་རྒྱལ་སྤྱིའི་ཨིང་སྐད་ཀྱི་ཤེས་ཚད་འདི་ཆོས་རྒྱུགས་ཀྱི་དོན་ལུ་ཐོ་བཀོད་འབད་མི་གི་གྱངས་ཁ་འདི་ཡང་མར་ཕབ་སོང་ཡོདཔ་ཨིན་མས། ཏེ་ཐིམ་ཕུག་ལུ་ཡོད་པའི་རྒྱལ་སྤྱིའི་ཨིང་སྐད་ཤེས་ཚད་ཀྱི་ཆོས་རྒྱུགས་ལྟེ་བ་ཚུ་དང་འཁྲིལཝ་ད་ཏེ་ཧེ་མ་ཟླཝ་རེ་ནང་ལུ་ཆོས་རྒྱུགས་ཚར་གཉིས་གཉིས་ལས་རྐྱབ་ས་ལས་ཏེ་ད་རེས་ཚར་གཅིག་ལས་བརྒལ་རྐྱབ་ནི་མེད་ཟེར་ཨིན་མས། དེ་བཟུམ་སྦེ་ཤེས་ཡོན་གྱི་གྲོས་མཐུན་ལས་སྡེ་ཚུ་ནང་ལུ་ཡང་ཐོ་བཀོད་འབད་མི་གི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་སྦེ་བཤད་ཅི། ཏེ་ཧེ་མ་ཉིན་ལྟར་བཞིན་དུ་ཐོ་བཀོད་འབད་མི་15དེ་རེ་འོང་དོ་ཡོདཔ་ཨིན་རུང་ད་རེས་གྱངས་ཁ་འདི་བདུན་ཕྲག་གཅིག་ནང་ལུ་རེ་རེ་ལས་རྐྱངམ་ཅིག་ལྷོདཔ་མས་ཟེར་ཨིན་མས། ཏེ་ཨིན་རུང་རྒྱལ་ཁབ་ནང་ལུ་ལས་སྡེ་སོ་སོ་ཚུ་གི་དོན་ལུ་སྐྱིན་འགྲུལ་ལེན་མི་འདི་ཡར་སེང་འགྱོ་སྟེ་ར་འདུག། ཏེ་ད་ལྟོ་ཚུན་ཚོད་ཁྱིམ་བཟོ་གི་དོན་ལུ་སྐྱིན་འགྲུལ་ཡོངས་བསྡོམས་འདི་དངུལ་ཀྲམ་ས་ཡ་སྟོང་ཕྲག་70གུ་ལུ་ཡར་སེང་སོང་ཡོདཔ་ད་ཏེ་དེ་བཟུམ་སྦེ་ར་ལྟ་བཤལ་ལས་སྡེ་ལུ་སྐྱིན་འགྲུལ་འདི་དངུལ་ཀྲམ་ས་ཡ་སྟོང་ཕྲག་30ལུ་ལྷོད་ནུག། ཏེ་ང་བཅས་རྒྱང་བསྒྲགས་ཀྱིས་འབྲེལ་བ་འཐབ་ཡོད་མི་གི་གཙུག་སྡེ་དང་ལས་སྡེ་མང་ཤོས་ཅིག་གིས་ར་ཤེས་ཡོན་གྱི་སྐྱིན་འགྲུལ་མར་ཕབ་འགྱོ་མི་འདི་ཏེ་ཨོསི་ཊྲེ་ལི་ཡ་གི་ཕྱི་མི་ནང་བཅོས་ཀྱི་ལམ་ལུགས་ནང་ལུ་ཨིང་སྐད་ཀྱི་སྐུགས་ཚད་མཐོ་སུ་དང་དེ་ལས་འཐུས་ཉུང་སུ་སྦེ་ཡོད་མི་གི་མཐོ་རིམ་སློབ་གྲྭ་ཚུ་སྒོ་བསྡམ་བཅུག་མི་འདི་གིས་ཨིནམ་འོང་ཟེར་བཤད་ཅི། ཏེ་ང་བཅས་རྒྱང་བསྒྲགས་ཀྱིས་ཕྱི་རྒྱལ་ལུ་དཔེ་ཆ་ལྟ་བར་འགྱོ་ནི་སྦེ་གདམ་ཁ་རྐྱབ་མི་ག་དེ་ཅིག་ཡོདཔ་ཨིན་ན་ཧ་གོ་ནི་གི་དོན་ལུ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལས་ཐོ་ཅིག་གནང་ཟེར་གློག་འཕྲིན་ནང་སྦེ་ཏེ་ཞུ་བ་ཕུལ་ཡོདཔ་ཨིན་རུང་ད་ལྟོ་ལན་གསལ་ཅིག་ཐོབ་མ་ཚུགསཔ་ཨིན། ཉིན་ལྟར་བཞིན་དུ་མི་སྡེ་བརྡ་བརྒྱུད་སྤྱོད་མི་གི་གྱངས་ཁ་འདི་ཡར་སེང་འགྱོ་མི་དང་བསྟུན་ཏེ་ཡོངས་འབྲེལ་གྱི་ནང་དོན་ཚུ་སྤྱོད་ནི་འདི་ཡང་བཀག་མ་ཚུགས་པའི་གི་གནས་སྟངས་ཅིག་ལུ་ལྷོད་ཡོདཔ་ཨིན། ཏེ་རྒྱལ་ཁབ་གཞན་མི་ལེ་ཤ་ཅིག་ནང་བཟུམ་སྦེ་ར་འབྲུག་ལུ་ཡང་ཡོངས་འབྲེལ་ལུ་བརྟེན་པའི་སྟབས་མ་བདེཝ་ཚུ་མང་སུ་ཐོན་དོ་ཡོདཔ་ད་ཏེ་དེ་གི་ནང་ལས་ཡང་ཡོངས་འབྲེལ་ནང་སྦེ་བང་བཙོང་ནི་འདི་ཉེན་ཁ་ཆེ་སུ་སྦེ་ར་ཐོན་ཡོདཔ་ཨིན་མས། འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་གིས་སའི་བར་བུ་ལིང་ཟེར་ཡོངས་འབྲེལ་ནང་སྦེ་བང་བཙོང་མི་འདི་ཡང་མི་སྡེ་བརྡ་བརྒྱུད་དང་བརྡ་འཕྲིན་དེ་ལས་ཡོངས་འབྲེལ་ནང་སྦེ་རྩེདམོ་ཚུ་རྩེ་བའི་སྐབས་ལུ་བྱུང་དོ་ཡོདཔ་སྦེ་བཤད་ནུག། ཏེ་དེ་ཡང་ཉམས་རྒུད་བྱུང་མི་འདི་ལུ་ལོག་ཅི་ར་བརྒྱུད་སྐུལ་འབད་ནི་དང་ཙིགཔ་ཟ་བཅུག་ནི་དེ་ལས་ངོ་ཚ་བཅུག་ནི་ཚུ་འབད་དོ་ཡོདཔ་ཨིན་མས། ཏེ་མི་སྡེ་བརྡ་བརྒྱུད་ཕེསི་བུཀ་ནང་ལུ་ཕོ་ལོ་ཝར་སྟོང་ཕྲག་95ལྷགཔ་ཅིག་ཡོད་མི་རྣམ་རྒྱལ་བཟངམོ་གིས་སླབ་མི་ནང་ཏེ་མོ་ལུ་ཡང་ཡོངས་འབྲེལ་ནང་སྦེ་བང་བཙོང་མི་གི་གནས་སྟངས་བྱུང་ཡི་ཟེར་བཤད་ཅི། ཏེ་རྣམ་རྒྱལ་གྱིས་སླབ་མི་ནང་མོ་གི་ཐད་ལུ་བང་བཙོང་མི་འདི་ཡང་ཏེ་དབྱེ་བ་སོ་སོ་སྦེ་འདུག་ཟེར་ཨིནམ་ད་དེ་ཚུ་ཡང་མོ་རའི་བཟའ་ཚང་ཚུ་གུ་ལུ་ག་མནོ་སླབ་མི་དང་མོ་རའི་ཚེ་སྲོག་ལུ་ཉེན་ཁ་བཀལ་མི་དེ་མ་ཚད་འདོད་སྤྱོད་དང་ལུས་ཐོག་ལུ་བརྙས་བཅོས་འབད་ནི་ཟེར་བའི་གི་བརྒྱུད་སྐུལ་འབད་མི་ཚུ་ཐོན་ཡི་ཟེར་ཨིན་མས། ཏེ་མོ་རའི་སེམས་ཁམས་འཕྲོད་བསྟེན་གྱི་དོན་ལུ་མོ་གིས་ག་མེད་གུ་མེད་སླབ་མི་དང་མེད་མི་བཅུག་མི་ཚུ་ལུ་སྣང་དག་ར་བསྐྱེད་ནི་མེད་ཟེར་བཤད་ཅི། རྒྱལ་ཁབ་ནང་སེམས་ཁམས་འཕྲོད་བསྟེན་གྱི་གནད་དོན་ཚུ་དང་འབྲེལ་བ་འཐབ་མི་ལས་སྡེ་གཙོ་བོ་ཅིག་ཨིན་མི་པདྨ་ལྟེ་བ་དང་འཁྲིལཝ་ད་ཁོང་གིས་ཤེས་རིག་གི་གཙུག་སྡེ་ཚུ་གི་དོན་ལུ་ལམ་སྟོན་ཚུ་བཟོ་སྟེ་རྫོང་ཁ་ཤེས་རིག་འགོ་དཔོན་དང་དབུ་འཛིན་དེ་ལས་བསླབ་སྟོན་པ་དང་ཕན་བདེའི་སློབ་དཔོན་ཚུ་ལུ་ལམ་སྟོན་ལག་ལེན་གྱི་དོན་ལས་གོམས་འདྲིས་ཡང་བྱིན་ཏེ་ཡོད་ཟེར་ཨིན་མས། ཏེ་ད་རུང་པདྨ་ལྟེ་བའི་གི་གྲོགས་རམ་གྱི་བརྒྱུད་འཕྲིན་ཨང་དེ་ཡང་སེམས་ཁམས་འཕྲོད་བསྟེན་དང་རྩུབ་སྤྱོད་ཀྱི་སྐོར་ལས་སྙན་ཞུ་འབད་མི་ཚུ་ལུ་དེ་འཕྲོ་ལས་ར་རྒྱབ་སྐྱོར་འབདཝ་ཨིན་མས། ཏེ་ཨིན་རུང་དེ་སྦེ་སྙན་ཞུ་འབད་དེ་གྲོགས་རམ་ལེན་ས་ཡོད་དེ་འབད་རུང་ཏེ་མི་ཚུ་གིས་སྙན་ཞུ་འབད་མི་བཏུབ་པས་ཟེར་ཨིན་མས། ཏེ་རྩུབ་སྤྱོད་དང་བང་བཙོང་མི་དེ་ལས་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་ཐོན་མི་ཚུ་གི་གྲོགས་རམ་དང་རྒྱབ་སྐྱོར་གྱི་དོན་ལུ་བརྒྱུད་འཕྲིན་ཨང་10098དང་10100ནང་ལུ་འབྲེལ་བ་འཐབ་ཚུགས་ནི་ཨིན་མས། ཏེ་ཁྲིམས་ལུགས་ཀྱི་ཐད་ཁར་འབྲུག་གི་བརྡ་དོན་བརྒྱུད་འབྲེལ་དང་ཏེ་བརྡ་བརྒྱུད་བཅའ་ཁྲིམས་2018ཅན་མ་ནང་ཡང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་བརྒྱུད་དེ་རྒྱལ་ཡོངས་དང་རྒྱལ་སྤྱི་གི་གནས་ཚད་ཁར་ལུ་ལྟ་རྟོག་འབད་དགོཔ་སྦེ་ཡོདཔ་ཨིན་མས། ཏེ་ཨིན་རུང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་སླབ་མི་ནང་ཡོངས་འབྲེལ་གྱི་རིམ་ལུགས་ཚུ་རྒྱལ་ཁབ་ཕྱི་ཁ་ལུ་ལག་ལེན་འཐབ་དོ་ཡོདཔ་ལས་ཏེ་ཁོང་གིས་འཇམ་ཏོང་ཏོ་སྦེ་བདའ་མི་ཚུགས་མས་ཟེར་ཨིན་མས། ཏེ་བརྡ་བརྒྱུད་ཀྱི་བཅའ་ཁྲིམས་2018ཅན་མའི་གི་དོན་ཚན་426པའི་ནང་ལུ་ མི་ག་ར་ཨིན་ཏེ་འབད་རུང་ཏེ་ཤེས་ཅི་མཐོང་ཅི་ར་འཕྲུལ་རིག་བརྒྱུད་དེ་རོགས་ལུ་བང་བཙོང་སྐྱོན་བཏང་མི་ཚུ་ཁྲིམས་ལས་འགལ་བ་ཨིན་ཟེར་བཀོད་དེ་ཡོདཔ་ལས་ཏེ་ཉམས་རྒུདཔ་དེ་ལུ་ཁྲིམས་ཁང་གི་དགོངས་དོན་དང་འཁྲིལ་ཏེ་གིས་སྦེ་གུ་ཐུག་ཚུ་སྤྲོད་དགོཔ་སྦེ་ཡོདཔ་ཨིན་མས། ད་རུང་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་སླབ་མི་ནང་གཞུང་འབྲེལ་བརྒྱུད་དེ་བང་བཙོང་ནི་གི་ལཱ་ཚུ་དང་འབྲེལ་བའི་ཁྲིམས་ལུགས་ཚུ་ཧེ་མ་ལས་ར་ཡོད་ཟེར་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་གིས་སླབ་མི་ནང་ལོ་ལྟར་བཞིན་དུ་ཡོངས་འབྲེལ་བརྒྱུད་དེ་བང་བཙོང་མི་གི་ལཱ་ཚུ་ཡར་སེང་འགྱོ་སྟེ་ར་འདུག་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་དེ་བཟུམ་གྱི་གནས་སྟངས་ཚུ་རྒྱ་ལམ་ལས་བརྒལ་སྙན་ཞུ་མི་འབད་བས་ཟེར་ཨིནམ་ད་ཏེ་འགག་སྡེ་གིས་དུས་ཅི་སྤྱི་ཟླ་10པ་ཚུན་ཚོད་དེ་བཟུམ་གྱི་གནས་སྟངས་དྲུག་ཐོ་བཀོད་འབད་ནུག། དེ་དང་གཅིག་ཁར་འགག་སྡེ་གིས་གཞན་དབང་འཛིན་ཚུ་དང་གཅིག་ཁར་མཉམ་འབྲེལ་འབད་དེ་ཡོངས་འབྲེལ་བརྒྱུད་དེ་བང་བཙོང་མི་གི་ཐད་ཁར་གོ་བ་བརྡ་སྤྲོད་ཚུ་སྤེལ་དོ་ཡོདཔ་ཨིན་མས། དགེ་ལེགས་ཕུག་ཁྲོམ་སྡེ་གི་བསམ་གྲུབ་གླིང་འདེམས་ཁོངས་ནང་ལུ་ཏེ་གླངམོ་ཆེ་ཅིག་གིས་སྐྱེས་ལོ་72ལང་མི་ཕོ་སྐྱེས་ཅིག་གུ་ལུ་གནོདཔ་བཀལ་ཏེ་ཡོདཔ་ཨིན་མས། ཏེ་རྐྱེན་ངན་འདི་ཡང་ད་གཟའ་དྲུག་པ་ཆུ་ཚོད་ཕྱེད་དང་དགུ་དེ་ཅིག་ཁར་ཕོ་སྐྱེས་འདི་ཁོ་རའི་ནོར་ཚུ་བདའ་སྟེ་ནགས་ཚལ་ནང་སྐྱེལ་བར་འགྱོ་བའི་སྒང་བྱུང་ཡོདཔ་ཨིན་མས། ཏེ་ཕོ་སྐྱེས་འདི་གཡས་ཁ་ཐུག་གི་རྩིས་འགྲོ་ལེ་ཤ་བཅའ་སྟེ་ཡོདཔ་ལས་ཏེ་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་བསྐྱལ་ཡོདཔ་ཨིན་མས། ཏེ་དྲུང་འཚོ་ཚུ་གིས་སླབ་མི་ནང་ནདཔ་འདི་འཚུབ་དྲགས་མེད་རུང་ཏེ་དུས་ཡུན་ཆུ་ཚོད་24གི་རིང་ལྟ་རྟོག་འབད་བཞག་འོང་ཟེར་བཤད་ཅི། སྒོ་ནོར་གསོ་སྐྱོང་དང་རྩྭ་འབྲོག་གི་ས་ཆ་རྒྱ་སྐྱེད་འབད་མི་དེ་གིས་ནགས་ཚལ་གྱི་ས་གོ་ཚུ་མེདཔ་བཏངམ་མ་ཚད་ཏེ་བཙོག་རླུང་ཡང་ཐོནམ་ལས་གནམ་གཤིས་འགྱུར་བ་ལུ་ཧེང་སྐལ་ར་གནོད་དོ་ཡོདཔ་ཨིན་མས། ཏེ་སྒོ་ནོར་གསོ་ནི་གི་ལཱ་ཚུ་གནམ་གཤིས་དང་མཐུནམ་སྦེ་བཟོ་ནི་གི་དོན་ལུ་སོ་ནམ་དང་སྒོ་ནོར་ལས་ཁུངས་ཀྱིས་Scaling Up Livestock Climate Action ཟེར་བའི་གི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ལས་རིམ་འདི་ལུ་རྒྱབ་སྐྱོར་འབད་ནིའི་དོན་ལུ་ཉིནམ་གསུམ་གྱི་རིང་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་གྲོས་འཛོམས་ཅིག་སྤ་རོ་ལུ་སྦེ་ད་རིས་ལས་འགོ་བཙུགས་ནུག། ཏེ་སྒོ་ནོར་གྱི་ལཱ་ལས་བརྟེན་ཏེ་གིས་སྦེ་གནམ་གཤིས་འགྱུར་བ་ལུ་གནོད་པ་མ་ཕོགཔ་འབད་ནིའི་ལས་རིམ་འདི་ཡང་བཟའ་འཐུང་དང་སོ་ནམ་ཚོགས་པ་གིས་རྒྱབ་སྐྱོར་འབད་དོ་ཡོདཔ་ད་ཏེ་ལས་རིམ་འདི་གིས་བཟའ་འཐུང་ཉེན་སྲུང་འབད་ནི་དང་སོ་ནམ་གྱི་ལཱ་འབད་མི་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ནི་དེ་ལས་པེ་རིས་གན་རྒྱ་ནང་ལུ་རྒྱལ་ཡོངས་ཀྱི་དམིགས་ཡུལ་བསྐྱེད་མི་ཚུ་འགྲུབ་ནི་གི་རྩིས་རྐྱབ་ཨིན་མས། ཏེ་གྲོས་འཛོམས་འདི་ནང་གཞུང་དང་མི་སྡེ་ལས་ཚོགས་དེ་ལས་སོ་ནམ་པ་ཚུ་དང་ཏེ་སྒེར་སྡེ་དེ་ལས་ངོ་ཚབ་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ད་རུང་གྲོས་འཛོམས་འདི་ནང་གནམ་གཤིས་དང་མཐུན་པའི་གི་ལས་རིམ་ཚུ་ལུ་མ་དངུལ་གྱི་རྒྱབ་སྐྱོར་འཚོལ་ནི་གི་སྐོར་ལས་ཡང་ཏེ་ཁ་སླབ་ནུག། ཏེ་ལས་རིམ་གྱི་སྐབས་མཁས་མཆོག་ཚུ་གིས་སླབ་མི་ནང་མེ་རླུང་བ་ཡོ་གེསི་ལག་ལེན་འཐབ་མི་དང་སེམས་ཅན་ཚུ་གི་འཕྲོད་བསྟེན་དང་ཆར་གྱི་སྤུས་ཚད་ཚུ་ཡར་དྲག་བཏང་མི་དེ་གིས་བཙོག་རླུང་མར་ཕབ་འབད་ནི་ལུ་ཕན་ཐོགས་ཚུགས་ཟེར་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་གྲོས་འཛོམས་དེ་སྦེ་འགོ་འདྲེན་འཐབ་མི་དེ་ཡང་འབྲུག་གི་ཁ་ཐུག་ལས་མཐའ་འཁོར་གནས་སྟངས་དང་སྒོ་ནོར་ལུ་བརྟེན་འཚོ་བ་སྐྱོང་མི་ཚུ་ལུ་ཕན་ཐོགས་ཚུགས་པའི་གི་ཡུན་བརྟན་གྱི་ཐབས་ལམ་ལུ་བརྩོན་ཤུགས་བསྐྱེད་པའི་གི་བརྡ་མཚོན་ཨིན་ཟེར་བཤད་ཅི། འབྲུག་ལུ་དགུན་གཞས་དང་བང་གཞས་དེ་ལས་ནུབ་པའི་གཞས་དང་འོག་ཕྱོགས་པའི་གི་གཞས་ཚུ་གི་སྐོར་ལས་མི་མང་ཤོས་ཅིག་གིས་ར་ཧ་གོ་སྟེ་ཡོདཔ་ཨིན་རུང་གླིང་བཞི་པའི་གི་གཞས་ཀྱི་སྐོར་ལས་ཤེས་མི་ཆེམ་ཅིག་ར་མེདཔ་ཨིན་མས། ཏེ་སྔ་སོ་གི་གཞས་དེ་ཐིམ་ཕུག་རྫོང་ཁག་གི་གླིང་བཞི་རྒེད་འོག་ནང་ལུ་རྐྱབ་སྲོལ་ཡོདཔ་ཨིན་རུང་ད་རེས་ཉམས་འགྱོ་ནི་འགོ་ཐུག་སྟེ་ཡོདཔ་ཨིན་མས། ཏེ་མ་གཞི་ཧེ་མ་འབད་བ་ཅིན་གཞས་རིགས་ལེའུ་13རྐྱབ་སྲོལ་ཡོད་དེ་འབད་རུང་ཏེ་ད་རེས་གླིང་བཞི་ལུ་གཞས་དགོ་དགོ་པའི་གི་གནས་སྟངས་དང་ས་གོ་ཉུང་སུ་ཅིག་ར་འབདཝ་ལས་བརྟེན་ཏེ་གཞས་ལེའུ་དྲུག་རྐྱངམ་ཅིག་ཆོས་ཚོགས་དོ་ཡོདཔ་ཨིན་མས། དེ་གི་སྐོར་ལས་ཕུརབ་རྡོ་རྗེ་གིས་སྙན་ཞུ་འབད་མི་ནང་། གླིང་བཞི་པའི་གཞས་འདི་ཚུ་མི་སྡེ་ནང་དུས་སྟོན་ཚུ་དང་གཞན་ལས་རིམ་ཚུ་གི་སྐབས་སྤྱན་འབུལ་ཞུ་དོ་ཡོདཔ་ད་ཁ་ཙ་ཁ་ཉིནམ་གླིང་བཞི་རྫོང་རབ་གནས་གནང་ས་ལུ་ཡང་སྤྱན་འབུལ་ཞུ་ནུག། ཏེ་གླིང་བཞི་ལུ་སྡོད་མི་ཚུ་དང་འཁྲིལཝ་ད་གཞས་འདི་རྒྱལ་ཁབ་ནང་གི་ལམ་སྲོལ་རྙིང་ཤོས་ཅིག་སྦེ་བརྩིཝ་ཨིནམ་ད་དེ་ཡང་ཞབས་དྲུང་རིན་པོ་ཆེ་འབྲུག་ལུ་བྱོན་པའི་སྒང་ལས་འདུག་ཟེར་ཨིན་མས། ད་རུང་ཁོང་གིས་བཤད་མི་ནང་གཞས་འདི་གི་གྱོན་ཆས་ཚུ་ཡང་དེ་སྒང་ཞབས་དྲུང་རིན་པོ་ཆེའི་གསུང་རྒྱབ་ཀྱི་གྱོན་ཆས་ཚུ་ལས་རྟ་དྲངས་ཏེ་བཟོ་ནུག་ཟེར་ཨིན་མས། ཏེ་ད་རེས་གཞས་འདི་ཚུ་རིམ་གྱིས་སྦེ་ཉམས་འགྱོ་དོ་ཡོདཔ་ལས་གླིང་བཞི་གི་མི་སེར་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་གཞས་མི་ཉམས་རྒྱུན་སྐྱོང་སྦེ་བཞག་ནིའི་དོན་ལུ་ཉམས་སྲུང་གི་ལཱ་ཚུ་འབད་དགོཔ་སྦེ་ཞུ་བ་འབདཝ་ཨིན་མས། ཨ་ནི་ལམ་སྲོལ་འདི་ད་ལོ་གཅིག་བ་གཅིག་མངམ་སྦེ་ལག་ལེན་འཐབ་དགོཔ་ད་ཏེ་ང་བཅས་ཨ་ལུ་ཚུ་ན་གཞོན་འདི་ཚུ་གིས་མི་ཤེས་ཟེར་མནོ་བའི་ཚ་གྱང་སྦོམ་སྦེ་ར་འདུག་ལགས། རོགས་དང་ཕམ་འདི་ཚུ་གིས་རྩ་མེད་བཞེས་ཏེ་ཏེ་ང་བཅས་ཀྱིས་མི་ཤེས་པས། ད་རུང་ང་བཅས་འོག་ལས་ཀྱི་ལམ་སྲོལ་བདག་འཛིན་འབད་མི་འདི་ཚུ་གིས་མི་ཤེས་ཟེར་མནོ་བའི་ཚ་གྱང་སྦོམ་སྦེ་ར་ལངམ་མས་ལགས། ཏེ་གཞས་ར་13ནང་ལས་ཏེ་ད་ང་བཅས་ཀྱིས་ཆུང་ཀུ་སྦེ་སྡོད་འབད་རུང་ཨང་རྒས་འདི་ཚུ་གིས་འཐེན་མི་སྐབས་ལུ་ང་བཅས་ལོ་ན་ཆུང་སོང་། ཏེ་ད་རེས་ནངས་པ་བཟུམ་སྦེ་ཨ་ནི་གོ་སྐབས་ཨ་ནི་བཟུམ་ཅིག་ཧེ་མ་མེད་པའི་སྒང་ལས་ཏེ་ང་བཅས་ཀྱིས་ཡམ་ཡོམ་སྦེ་བཞག་ཞིནམ་ལས་ཏེ་གཞས་ར་13ག་ར་ཏེ་ཚངམ་སྦེ་ང་བཅས་ཀྱིས་ཏེ་བརྗེད་སོང་ནུག་ཟེར་ཞུ་དོ་ལགས། ཏེ་མི་ཅིག་ག་ཡང་མེད་པས། ཨ་ཙི་རེ་དང་ཕུ་ཕམ་འདི་ཚུ་གིས་ཨ་ཙི་རེ་ཨ་ནི་འབདཝ་ད་ང་བཅས་ཀྱིས་ཨ་ཙི་རེ་སྦྱང་བ་འབད་དོ་ལགས། འབད་ནི་འདི་དེ་འབད་རུང་ཨིན་རུང་ཨ་ཙི་ཅིག་ཏེ་མི་མེད་པ་ཅིག་མི་ཤེས་པས་ལགས། ཚིག་འདི་ཚུ་ཁོང་ཡང་འབྲི་མི་ཚུགས་པས་ལགས། ཨིན་རུང་གླིང་བཞི་གི་མི་སེར་དག་པ་ཅིག་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་རྒྱལ་འཛིན་ལ་ཁའི་དུས་སྟོན་དང་ཇོ་མོ་ལྷ་རི་གི་དུས་སྟོན་གཉིས་འགོ་བཙུགས་མི་འདི་གིས་ཁོང་གི་ལམ་སྲོལ་ཉམས་གསོ་འབད་ནི་ལུ་ཕན་ཐོགས་ཡི་ཟེར་བཤད་ཅི། ཏེ་ང་བཅས་གཞས་འདི་ཏེ་ད་ངོ་མ་འདི་ར་ཏེ་ཨ་ནི་ང་བཅས་ཐུགས་སྟོབས་དང་རྐྱབ་ཨིན་ལགས། ཏེ་དེ་ལས་ང་བཅས་ནཱ་དགའ་ལྡན་འབད་ས་ཕར་ང་བཅས་ལེ་ཡ་ལུ་ཏེ་རྐྱབ་པར་འགྱོ་ནི་ཡོད་ལགས། ཏེ་དེ་ལས་ང་བཅས་ཕར་སོས་ལུ་སོས་རྒེད་འོག་ནང་ཡང་རྐྱབ་པར་འགྱོ་ནི་ཡོད་ལགས། ཏེ་ད་ན་གཞོན་འདི་ཚུ་གིས་ཏེ་ཧེ་མ་འདི་ཏེ་ད་ཨ་ཙི་ཅིག་ཉམས་སོང་ས་ཅིག་ཡར་སོང་ལགས། ཏེ་ད་ད་རེས་ནངས་པ་ང་བཅས་ར་རྒྱལ་ཁབ་ཡར་རྒྱས་འགྱོ་དོ་བསྟུན་ཏེ་གིས་སྦེ་ཏེ་ན་གཞོན་འདི་ཚུ་གིས་སྤྲོ་བ་བསྐྱེད་མི་གནམ་མེད་ས་མེད་ཡོད་ལགས། ད་ང་བཅས་ར་ན་གཞོན་འདི་ཚུ་གིས་ག་ཅི་ལས་འབད་རུང་སྤྲོ་བ་བསྐྱེད། ཏེ་གླིང་བཞི་རྒཔོ་གིས་སླབ་མི་ནང་ད་རེས་རྒེད་འོག་འདི་ནང་གཞས་རིགས་ལྷམ་13ཡོད་མི་འདི་འགོ་ལས་མཇུག་ཚུན་ཚོད་ཁོང་ལས་ཆོག་མི་ག་ཡང་མེད་ཟེར་ཨིན་མས། ཏེ་ད་ལོ་ཡོདཔ་ཅིག་10་11་དེ་ཅིག་གི་དེ་ཅིག་ཡར་སོ་ཡི་ལགས། ད་ང་བཅས་ད་ལྟོ་ཨ་ཙི་རེ་ཤེས་མི་འདི་ཏེ་ད་ང་བཅས་ཀྱིས་གནམ་མེད་ས་མེད་ལེགས་ཤོམ་སྦེ་ར་བདག་འཛིན་འཐབ། ཏེ་ད་ཤེས་མི་འདི་ཚུ་གིས་འབད་ས་ཅིག་རུང་ཡང་ད་རྒན་ཤོས་ཨ་ཙི་རེ་གིས་འདི་ཚུ་གིས་གཞོནམ་འདི་ཚུ་ལུ་ཡང་བཅའ་མར་གཏོགས་བཅུག་འབད་ཞིནམ་ལས་ཏེ་ད་ང་བཅས་ཀྱིས་ད་དང་ཕུ་དུས་ཕུ་གི་གཞས་ངོ་མ་འདི་ཚུ་འདི་ཏེ་ད་ག་ར་ཉམས་སོ་ཡི་ཟེར་ཞུ་ནི་ལགས། ད་ཡན་ལག་དུམ་གྲ་ཅིག་ཏེ་ད་ཡོདཔ་ཅིག་ཨ་ཙི་རེ་ཤེས་མི་ཆ་ཁྱབ་འདི་ཏེ་ད་ང་བཅས་ར་ང་རའི་ཁ་ཐུག་ལས་འབད་བ་ཅིན་ཏེ་ད་ཉམས་མ་བཅུག་པར་འབད་ཞིནམ་ལས་ཏེ་མ་དངུལ་རེ་ང་བཅས་ཀྱིས་བཟོ་འབད་ཞིནམ་ལས་ཏེ་ཨ་ཙི་རེ་ཏེ་སྦྱང་བ་རེ་བྱིན་ནི་གི་ཏེ་ད་ཨ་ནི་བཟུམ་མའི་གི་ལས་རིམ་འདི་ཚུ་ཡང་ད་ནཱ་ལས་ཕར་ང་བཅས་འཆར་གཞི་འདི་ཚུ་ནང་ཡང་བཙུགས་བཞག་ཡི་ཟེར། ཨིན་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་གླིང་བཞི་པའི་གཞས་འདི་ཉམས་གསོ་འབད་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་གླིང་བཞི་གི་གཞས་རིགས་13འདི་ཏེ་ང་བཅས་ཞིབ་འཚོལ་འབད་ནི་སྦེ་ཏེ་ང་བཅས་མ་དངུལ་འདི་ཚུ་ཡང་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཞལ་བཞེས་13གྱི་ནང་ལས་ཏེ་དང་པ་འདི་ང་བཅས་ཀྱི་ཀྲོང་གསར་རྫོང་ཁག་ཨིན། དེ་ལས་གཉིས་པ་ནང་ལུ་མགར་ས་རྫོང་ཁག་གི་ཏེ་ཞིབ་འཚོལ་འབད་ནི་སྦེ་ཏེ་དེ་ལས་ང་བཅས་ཀྱི་རྩིས་ལོ་གསུམ་པ་འདི་ནང་ལུ་འབད་བ་ཅིན་ཏེ་གླིང་བཞི་གི་ཏེ་གཞས་རིགས་འདི་ཚུ་ཏེ་ང་བཅས་ཞིབ་འཚོལ་འབད་ནི་སྦེ་ཏེ་འཆར་གཞི་དེ་སྦེ་ཡོད་ཟེར་ཞུ་ནི་ལགས། ད་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་འདི་ནང་ད་རེས་གླིང་བཞི་གི་གཞས་ལྷམ་གསུམ་རྐྱབ་སྲོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གླིང་བཞི་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རྒྱལ་སྤྱི་གི་གནས་ཚུལ་ཅིག་ཞུ་བ་ཅིན་ཏེ་ཡུ་ཨེསི་གི་བཙག་འཐུ་ནང་ལུ་ཌོ་ནལ་ཊམ་གྱིས་ཀ་མ་ལ་ཧེ་རིསི་ལས་རྒྱལ་ཁ་ཐོབ་ཡོདཔ་སྦེ་གསལ་བསྒྲགས་འབད་ཡོདཔ་ཨིན་མས། ཏེ་སྐྱེས་ལོ་78ལང་མི་ཧེ་མའི་ཡུ་ཨེསི་གི་སྲིད་འཛིན་ཌོ་ནལ་ཊམ་གྱིས་འདེམས་ཁྲི་270ལྷགཔ་ཅིག་ཐོབ་པའི་ཤུལ་ལུ་རྒྱབ་སྐྱོར་འབད་མི་ཚུ་ལུ་གསལ་བཤད་འབད་ཡོདཔ་ཨིན་མས། ཏེ་ཌོ་ནལ་ཊམ་གྱིས་རྒྱབ་སྐྱོར་འབད་མི་ཚུ་ལུ་གསལ་བཤད་འབད་བའི་སྐབས་ཡུ་ཨེསི་གི་དོན་ལུ་དུས་སྐབས་གསརཔ་ཅིག་འགོ་བཙུགས་འོང་ཟེར་ཨིནམ་ད་ཏེ་ཝིས་ཀོན་སིན་གྱི་འདེམས་ཁྲི་བརྒལ་བའི་སྒང་ལས་ཏེ་སྲིད་འཛིན་ཐོབ་ནི་གི་དོན་ལུ་འདེམས་ཁྲི་270ཐོབ་དགོ་པའི་ཡོད་མི་འདི་གྲུབ་ཡོདཔ་ཨིན་མས། ཏེ་རོའི་ཊརསི་དང་འཁྲིལ་བ་ཅིན་ཁོང་གིས་བསམ་འཆར་བཀོད་ནི་གི་ལས་རིམ་ཅིག་འགོ་འདྲེན་འཐབ་པའི་སྐབས་ལུ་ཚོགས་རྒྱན་བཙུགས་མི་ཚུ་གིས་ལཱ་གཡོག་དང་དཔལ་འབྱོར་གནས་སྟངས་ཚུ་དཀའ་ངལ་ཆེ་ཤོས་ཨིནམ་སྦེ་བཤད་ཅི་ཟེར་ཨིན་མས། ཏེ་ཨ་མེ་རི་ཀ་གི་མི་ཚུ་བཟའ་འཐུང་དང་ཅ་ཆས་ཀྱི་གོང་མཐོ་སུ་སྦེ་ཡོད་མི་དང་ཏེ་ལཱ་གཡོག་ཉུང་སུ་ཅིག་ལས་བརྒལ་མེད་མི་ལུ་དབུགས་སྐམ་སྟེ་ཡོདཔ་ཨིན་མས། ཏེ་དེ་གི་ཁ་ཉེན་མང་ཤོས་ཅིག་སྲིད་འཛིན་ཇོ་བའི་ཌེན་གྱི་བདག་སྐྱོང་ལུ་བཀལ་དོ་ཡོདཔ་ད་ཏེ་ཚོགས་རྒྱན་བཙུགས་མི་མང་ཤོས་ཅིག་གིས་དཀའ་ངལ་ཚུ་སེལ་ནི་གི་ཐད་ཁར་ཀ་མ་ལ་ཧེ་རིསི་བ་ཏེ་ཌོ་ནལ་ཊམ་ལུ་བློ་གཏད་ཅི་ཟེར་ཨིན་མས། ཏེ་ཌོ་ནལ་ཊམ་འདི་སྲིད་འཛིན་གྱི་འདེམས་ངོ་བཙག་འཐུ་གྲུབ་མི་རྒས་ཤོས་ཅིག་ཨིན་མས། ཏེ་སྲིད་འཛིན་གྱི་འདེམས་ངོ་ཀ་མ་ལ་ཧེ་རིསི་གིས་མོ་རའི་རྒྱབ་སྐྱོར་འབད་མི་ཚུ་ལུ་གསལ་བཤད་འདི་ནངས་པ་བཏང་ནི་བཟུམ་ཅིག་ཡོདཔ་ཨིན་མས། ཏེ་ག་དེ་ཅིག་སྦེ་ཀ་མ་ལ་ཧེ་རིསི་བཙག་འཐུ་གྲུབ་གྲུབ་འབད་བ་ཅིན་ཏེ་སྲིད་འཛིན་ཨམ་སྲུ་འགོ་དང་པ་འོང་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། རྒྱལ་གཞུང་དངུལ་ལས་དབང་འཛིན་གྱིས་ཟླ་རིམ་གྱི་གནད་སྡུད་སྙན་ཞུ་ནང་ལུ་འབྲུག་ཤེས་ཡོན་གྱི་སྐྱིན་འགྲུལ་ལེན་མི་གི་གྱངས་ཁ་འདི་མར་ཕབ་འགྱོ་དེས་ཟེར་བཀོད་ནུག། ཡོངས་འབྲེལ་ནང་སྦེ་བང་བཙོང་མི་གི་གནད་དོན་ཚུ་མང་སུ་ཐོན་དོ་ཡོད་མི་དང་བསྟུན་ཏེ་མི་ཚུ་ལུ་ཡོངས་འབྲེལ་ནང་ལུ་བང་བཙོང་མི་གི་གནད་དོན་ཚུ་གི་སྐོར་ལས་ཤེས་ཡོན་དང་གོ་བརྡ་སྤེལ་དགོཔ་ཁག་ཆེཝ་སྦེ་ཐོན་ཡོདཔ་ཨིན་མས། ཡུ་ཨེསི་གི་སྲིད་འཛིན་གྱི་བཙག་འཐུ་ནང་ལུ་ཌོ་ནལ་ཊམ་གྱིས་ཀ་མ་ལ་ཧེ་རིསི་ལས་རྒྱལ་ཁ་ཐོབ་ཡོདཔ་སྦེ་གསལ་བསྒྲགས་འབད་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་སྡོད་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དུས་ཡུན་དུམ་གྲ་ཅིག་གི་རྒྱབ་ལས་མི་མང་གསལ་བསྒྲགས་ཅིག་ཡོད་མི་འདི་གསན་ཚུགས། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་གསང་སྔགས་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10འདི་རང་ཟླ་9པའི་ཚེས་8ལས་10སྤྱི་ཟླ་11པའི་སྤྱི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་མཚམས་པ་རིན་པོ་ཆེ་བླམ་དངོས་གྲུབ་རྡོ་རྗེ་དེ་ལས་ཨོ་རོང་བླམ་རིག་འཛིན་རྣམས་དབུ་བཞུགས་ཐོག་པད་གླིང་གཏེར་ཆོས་བླ་མ་ནོར་འཇམ་གནང་ནི་དང་ཏེ་རང་ལུགས་ཀྱི་སྐུ་འཆམ་དང་ཞབས་ཁྲ་གི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ག་ར་ཚེས་10མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་འདི་དང་མི་མང་གསལ་བསྒྲགས་དེ་ལས་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་དང་གཅིག་ཁར་ཉིནམ་གསུམ་གྱི་གཟའ་སྐར་བཟང་ངན་འདི་མ་ཞུ་ཧེ་མ་ཚེ་རིང་རྣམ་རྒྱལ་གྱིས་འཐེན་ཏེ་ཡོད་མི་གླུ་གཞས་ཁྱོད་ལེགས་པའི་ཤིང་ཆེན་ཅིག་ལུ་ཟེར་མི་འདི་ཕུལ་དོ། ཉན་གསན་གནང་། ད་ད་ལྟོ་གི་སྙན་ཆ་འདི་དང་གཅིག་ཁར་ད་རུང་ར་ཉིནམ་གསུམ་གྱི་གཟའ་སྐར་བཟང་ངན་འདི་ཚར་གཅིག་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་6་སྤྱི་ཟླ་11པའི་སྤྱི་ཚེས་7་གཟའ་པ་སངས་སྐར་མ་ཆུ་སྟོད་ཉིམ་ས་ལུག། རྟེན་འབྲེལ་སྐྱེམས་ཆེ་འཕྲོད་སྦྱོར་ས་ཆུ་འཕྲད་པ་ཨིན་པས། ཏེ་ནངས་པ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། དྲོ་པ་ཆུ་ཚོད་8ལས་9ཚུན་ཚོད་དུས་ཚོད་བཟང་པས། སྒེར་གྱི་རྒྱུ་ལམ་ཤར་དང་ཕྱི་རུ་ཆུ་ཚོད་5དང་སྐར་མ་13ལས་བྱང་ཁ་ཐུག་ཕོགཔ་ཨིན་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག། ཏེ་ཕྱི་རུ་ཆུ་ཚོད་5དང་སྐར་མ་13ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། བུམ་པ་གང་བའི་ཕྱོགས་ཤར་དང་ཡར་འཕེལ་གྱི་ཕྱོགས་ལྷོ་ཁ་ཐུག་ཕོགཔ་ཨིན་མས་ཟེར་ཞུ་གེ། གནངས་ཚེ་རང་ཟླ་9པའི་ཚེས་7སྤྱི་ཟླ་11པའི་སྤྱི་ཚེས་8གཟའ་སྤེནམ་སྐར་མ་ཆུ་སྨད་ཉིམ་ལྕགས་སྤྲེལ་རྟེན་འབྲེལ་མིང་བཟོ་འཕྲོད་སྦྱོར་ས་གཉིས་འཕྲད་པ་ཨིན་པས། ཏེ་གནངས་ཚེ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། དེ་གཞན་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། དྲོ་པ་ཆུ་ཚོད་10ལས་11ཚུན་ཚོད་དུས་ཚོད་བཟང་པས། གྱད་ཀྱི་རྒྱུ་ལམ་བྱང་དང་ཕྱི་རུ་ཆུ་ཚོད་4དང་སྐར་མ་1ལས་ནུབ་ཁ་ཐུག་ཨིན་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ཏེ་ཕྱི་རུ་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། བུམ་པ་གང་བའི་ཕྱོགས་ཤར་དང་ཡར་འཕེལ་གྱི་ཕྱོགས་ལྷོ་ཁ་ཐུག་ཕོགཔ་ཨིན་མས་ཟེར་ཞུ་གེ། དེ་ལས་གཞེས་ཚེས་རང་ཟླ་9པའི་ཚེས་8སྤྱི་ཟླ་11པའི་སྤྱི་ཚེས་9གཟའ་ཉིམ་སྐར་མ་གྲོ་བཞིན་ཉིམ་ཆུ་བྱ། ཏེ་ཉིན་མ་ཆུ་ཚོད་2དང་སྐར་མ་25ལས་འབད་བ་ཅིན་ཏེ་ཉིམ་འདི་ཤིང་ཁྱི་ཕོགཔ་ཨིན་པས། རྟེན་འབྲེལ་རྣམ་ཤེས་འཕྲོད་སྦྱོར་བསམ་མི་ཁྱབ་པ། ཉིནམ་འདི་ཁར་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལཱ་འབད་བསྟུན་གྲོས་འབད་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་བརྡབ་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། དྲོ་པ་ཆུ་ཚོད་9ལས་10ཚུན་ཚོད་དུས་ཚོད་བཟང་པས། གྱད་ཀྱི་རྒྱུ་ལམ་ནུབ་དང་ཉིན་མ་ཆུ་ཚོད་2དང་སྐར་མ་25ལས་ལྷོ་ཁ་ཐུག་ཨིན་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཏེ་ཉིན་མ་ཆུ་ཚོད་2དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། བུམ་པ་གང་བའི་ཕྱོགས་ཤར་དང་ཡར་འཕེལ་གྱི་ཕྱོགས་ལྷོ་ཁ་ཐུག་ཕོགཔ་ཨིན་མས་ཟེར་ཞུ་གེ། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་དཔའ་རིས་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གིས་ཕྱོགས་སྒྲིག་འབད་དེ་ཡོད་པའི་ཉིནམ་གསུམ་གྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ད་ད་རུང་ར་ཐུགས་སྤྲོ་ལུ་བཞེས་ཚུལ་གྱི་གྲས་ལས་ཀི་ལི་སི་རི་དང་ལྷ་མོ་གི་ཐིང་ལུ་ཡོད་མི་ངེའི་སངས་རྒྱས་འདྲ་བའི་བླ་མ་ཟེར་མི་འདི་ཕུལ་དོ། སྙན་གསན་གནང་། ད་ད་ལྟོ་གླུ་གཞས་ཚུ་གི་གྲས་ལས་ངེའི་སངས་རྒྱས་འདྲ་བའི་བླ་མ་ཟེར་མི་འདི་ཏེ་ག་ནི་བ་ཧེམ་ཏོག་ཏོ་སྦེ་དེ་ཅིག་སྦེ་སྙན་གསན་ཚར་དོ་ཅིག་ག། ཆུ་ཚོད་7་དང་སྐར་མ་30་ཏི་ཏི་དོན་དུ་ཏེ་ད་རེས་ཀྱི་གསོ་བ་དང་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ལུ་མགར་ས་རྫོང་ཁག་ལ་ཡ་རྒེད་འོག་གི་ཧེ་ལ་སྨན་ཁང་གི་ཏེ་གསོ་བའི་ལས་བྱེདཔ་ཚུ་གིས་གསོ་བའི་ཞབས་ཏོག་ཕུལ་བའི་གི་སྐབས་ལུ་སྟབས་བདེཝ་མ་བདེཝ་དེ་ལས་ནད་གཞི་གི་ཏེ་ཁྱབ་ཆེཝ་ག་ཅི་ར་ཡོད་འོང་དོ་ཡོདཔ་ཨིན་ན། དེ་ལས་ཏེ་གཞན་གནད་དོན་ཚུ་གི་སྐོར་ལས་རིན་ཆེན་ནོར་བུ་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་བཟོ་ཡོད་མི་འདི་ཕུལ་དོ། སྙན་གསན་གནང་། སྐུ་གཟུགས་བཟང་པོ་ལགས། ལས་རིམ་སྙན་གསན་ཏེ་གི་སྦེ་ཏེ་བཞུགས་མི་ག་ར་ལུ་ཏེ་ལས་རིམ་བཟོ་སྟེ་གི་སྦེ་ཏེ་རྒྱང་བསྒྲགས་ཞུ་མི་པདྨ་མགོན་པོའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་རེས་ཀྱི་ཏེ་གསོ་བ་གི་ལས་རིམ་ནང་ལུ་འབད་བ་ཅིན་མགར་ས་ལུ་ཡོད་པའི་གི་ལ་ཡ་གཞི་རྟེན་སྨན་ཁང་ནང་ལུ་ཏེ་ཞབས་ཏོག་འདི་ཚུ་ག་དེ་སྦེ་ར་ཐོབ་ཨིན་ན་གི་སྐོར་ལས་ཏེ་ལས་རིམ་ཅིག་བཟོ་སྟེ་གི་སྦེ་རྒྱང་བསྒྲགས་ཞུ་འོང་ཟེར་ཞུ་ནི་ལགས། ཏེ་ལ་ཡ་རྒེད་འོག་གི་སྐོར་ལས་ཏེ་མདོར་བསྡུས་ཅིག་ཞུ་བཟུམ་ཅིག་འབད་བ་ཅིན་ཏེ་ལ་ཡ་རྒེད་འོག་འདི་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་བླ་མ་ཞབས་དྲུང་བྱོན་པའི་གི་ཏེ་བྱོན་ལམ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ཆོས་ཀྱི་ཁ་ཐུག་ལས་ཏེ་ག་ནི་བ་ཏེ་རྩ་ཆེ་ཏོག་ཏོ་དང་ས་ཆ་གི་ཆགས་སྟངས་འདི་བལྟ་སྟེ་ར་འབད་རུང་གནམ་མེད་ས་མེད་དགའ་ཏོག་ཏོ་སྦེ་འདུག་ཟེར་ཞུ་ནི་ལགས། ཏེ་དེ་མཐོ་ཚད་མི་ཊར་འབད་བ་ཅིན་3800་དེ་ཅིག་དང་ཏེ་དེ་མ་སང་སྒང་གི་རྩ་བ་ལུ་ཡོདཔ་ཨིན་ཟེར་ཞུ་ནི་ལགས། ཏེ་ལ་ཡ་རྒེད་འོག་འདི་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒེད་འོག་སྦོམ་ཤོས་གཉིས་པམ་ཅིག་ཨིན་ཟེར་ཞུ་ནི་ལགས། ཏེ་ད་རེས་ཀྱི་ལས་རིམ་ནང་ལུ་འབད་བ་ཅིན་ད་ཞག་ཁམས་ཅིག་ཁར་ང་བཅས་རའི་རྒྱལ་ཁབ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་དབུ་བཞུགས་ཀྱི་ཐོག་ལས་སྦེ་ཏེ་ལ་ཡ་རྒྱལ་འཛིན་ལ་ཁའི་དགའ་སྟོན་བརྩི་སྲུང་ཞུཝ་དང་འབྲེལ་ཏེ་གི་སྦེ་ཏེ་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ལས་རིམ་བཟོ་མི་འདི་ཚུ་ཡང་ཏེ་མགར་ས་ལུ་ཏེ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་དེ་གི་སྐབས་ལུ་ལ་ཡ་ལུ་ཡོད་པའི་གི་ ཏེ་གཞི་རྟེན་སྨན་ཁང་འདི་གིས་སྦེ་ཏེ་ག་དེ་སྦེ་ཏེ་མི་སེར་ཚུ་ལུ་ག་དེ་སྦེ་ར་ཕན་ཐོགས་དོ་ཡོདཔ་ཨིན་ན་གི་སྐོར་ལས་འབྲུག་རྒྱང་བསྒྲགས་ལས་འཛིན་གྱི་ལས་རིམ་བཟོ་མི་ཟླ་བ་ཚེ་རིང་གིས་སྦེ་ཏེ་ལས་རིམ་ཅིག་བཟོ་སྟེ་ཡོད་མི་འདི་སྙན་གསན་ཚུགས། ཏེ་ཐུགས་དགྱེས་པའི་སྒོ་ལས་སྦེ་སྙན་གསན་གནང་ཟེར་ཞུ་གེ། ལས་རིམ་གསན་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རེས་ཀྱི་རྒྱང་བསྒྲགས་དྲུང་འཚོ་གི་ལས་རིམ་འདི་བཟུམ་ཅིག་འབད་བ་ཅིན་ང་བཅས་ར་ནཱ་མགར་ས་རྫོང་ཁག་ཏེ་ད་ལ་ཡི་གཡུས་ཚན་ནང་ལུ་ཆགས་ཏེ་ཡོད་པའི་གི་གསོ་བའི་ཞབས་ཏོག་གི་སྐོར་ལས་མི་སེར་ཚུ་གིས་ཏེ་ད་ཁོང་ར་གཡུས་ཚན་ནང་ལུ་ཆགས་ཏེ་ཡོད་པའི་སྨན་ཁང་ནང་ལས་ད་གསོ་བའི་ཞབས་ཏོག་ག་ཅི་ར་ལེན་དོ་ཡོདཔ་ཨིན་ན་གི་སྐོར་ལས་ད་དྲི་བ་དྲིས་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་དོ་ཟེར་ཞུ་ནི། ད་རེས་ངེ་གི་ལས་རིམ་ནང་བཅའ་མར་གཏོགས་མི་ཅིག་འབད་བ་ཅིན་ཏེ་ད་ལ་ཡི་གཡུས་ཚན་ནང་ལས་ཏེ་ད་ན་གཞོན་ཆོས་ཡོན་ཏན་ད་ཡོད་མི་གི་ན་གཞོན་ཅིག་ཨིན་པས་ཟེར་ཞུ་ནི་ལགས། ཁོ་དང་གཅིག་ཁར་ལུ་ཏེ་ད་དྲི་བ་དྲིས་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་དོ། དང་པ་ར་ནཱ་གིས་ཏེ་ད་ང་བཅས་ཞུ་བ་ཕུལ་བཞིན་དུ་ད་ཞལ་གྱིས་བཞེས་གནང་མི་འདི་ལུ་བཀའ་དྲིན་དགའ་ཚོར་ཡོད། དང་པ་ར་ནཱ་གིས་ངོ་སྤྲོད་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ར་རྒྱང་བསྒྲགས་ཀྱི་ཧོངས་ལས་སྦེ་ཏེ་ད་ས་གནས་མཐའ་ཟུར་ལ་ཡ་བཟུམ་ཅིག་ནང་ལུ་ཏེ་དེ་བཟུམ་སྦེ་ད་དམིགས་བསལ་གྱི་ལས་རིམ་ཅིག་བཟོ་གནང་སྦེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་མ་གཞི་ང་བཅས་ར་ད་གཞུང་ཞབས་ཀྱི་བཀའ་དྲིན་ལས་སྦེ་ཏེ་ང་བཅས་ར་ས་གནས་མཐའ་ཟུར་ཆ་ཁྱབ་ནང་ལས་ཕར་ཏེ་ད་སྨན་ཁང་སྦོམ་ཆུང་ནེམ་ཅིག་རྐྱབ་སྟེ་འདི་ནང་ལུ་ད་གསོ་བའི་གི་མཐུན་རྐྱེན་ཆ་ཁྱབ་མ་ཏོག་ཏོ་སྦེ་གནང་མི་འདི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་དེ་དང་གཅིག་ཁར་ང་རའི་གི་ངོ་སྤྲོད་དུམ་གྲ་ཅིག་ཞུ་བ་ཅིན་ལགས། ཏེ་ང་ར་གི་མིང་འདི་རིན་ཆེན་ནོར་བུ་ཟེར་སླབ་ཨིན་ལགས། ཏེ་ད་ལྟོ་ང་ར་སྐབས་སུ་བབ་པ་སེམས་དོན་རིག་པའི་སྤེལ་ཁང་ནང་ཏེ་ཆོས་དང་མི་གི་ན་གཞོན་ཅིག་ཨིན་ལགས། ཏེ་དེ་དང་གཅིག་ཁར་ད་རེས་རྒྱལ་གཞུང་ལཱ་ཁག་པའི་དགའ་སྟོན་དང་འབྲེལ་ཏེ་གིས་སྦེ་ཏེ་ངལ་གསོ་བཟུམ་ཅིག་སྦེ་ནཱ་གཡུས་ཁ་ལུ་ལྷོད་དེ་ཡོད་ཟེར་ཞུ་དོ་ལགས། ལགས། ད་ཁོ་ར་གི་ངོ་སྤྲོད་འདི་ཚུ་ལེགས་ཤོམ་སྦེ་ར་ཕུལ་ཡི་ན། ཏེ་ད་ནཱ་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ད་ང་ར་གིས་ཨ་ནི་སྦེ་གོ་སྦེ་འབདཝ་ད་ལུ་ད་ནཱ་ལ་ཡའི་གཡུས་ཚན་ནང་ལུ་བཟུམ་ཅིག་འབད་བ་ཅིན་གསོ་བའི་ཞབས་ཏོག་སྤྲོད་མི་གི་ལས་བྱེདཔ་གཉིས་ལས་བརྒལ་མེད་པའི་གི་ལོ་རྒྱུས་འདི་ཚུ་གོ་ཡི་ཟེར་ལགས། ད་མི་སེར་ཚུ་གི་ཧོངས་ལས་ད་ང་ར་གི་བསམ་འཆར་འདི་ཚུ་བསྡུ་ལེན་འབད་སྦེ་བལྟཝ་ད་ལུ་ད་ལས་བྱེདཔ་འདི་ཚུ་ལེ་ཤ་ཡོདཔ་འདྲཝ་ཅིག་འབད་བ་ཅིན་གསོ་བའི་ཞབས་ཏོག་འདི་སྤུས་ཚད་འཇོན་ཐང་ཅན་སྦེ་ཕུལ་ཚུགས་ནི་གི་འོས་འབབ་འདུག་ཟེར་བའི་གི་བསམ་འཆར་འདི་ཚུ་བཀོད་ནི་འདུག། ད་ཁྱོད་ར་གི་ཁ་ཐུག་ལས་འབད་བ་ཅིན་ནཱ་ཚུ་གི་ཐོག་ལུ་ག་དེ་སྦེ་ར་ ཡོད། ལགས་བཀའ་དྲིན་ཆེ་ལགས། ད་འདི་རུང་མི་སེར་མང་ཤོས་ཀྱིས་ར་བསམ་འཆར་བཀོད་དོ་བཟུམ་སྦེ་ལགས། ད་གསོ་བའི་གི་ལས་བྱེདཔ་འདི་ཨ་ཙི་མང་ཆེ་བ་སྦེ་ཡོད་པ་ཅིན་འདི་ཏེ་ང་བཅས་མི་སེར་ཞབས་ལུ་གནམ་མེད་ས་མེད་ཕན་རླབས་ཆེ་ནི་མས་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་གསོ་བའི་གི་ཏེ་ཅ་ཆས་ཆ་ཁྱབ་ག་དེ་སྦེ་ར་ཡོད། ད་སྨན་ཆ་ཁྱབ་ག་དེ་སྦེ་ར་ཡོད་དེ་ར་འབད་ཟེར་ཅི་རུང་ཏེ་འདི་ནང་ལུ་ད་གསོ་བའི་གི་ཏེ་ལས་རོགསཔ་མཁས་མཆོག་ཆ་ཁྱབ་མེད་འབད་བ་ཅིན་ཏེ་ཞབས་ཏོག་ཆ་ཁྱབ་སྦེ་ཏེ་གནམ་མེད་ས་མེད་ཅིག་སྤྱོད་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་ལ་གོང་གསུམ་གྱི་མི་སེར་མས་ལགས། ཏེ་ནཱ་ལས་ད་ཐིམ་ཕུག་ལས་ཕར་ཏེ་ད་ཅི་རེ་འགྱོ་དགོ་པ་ཅིན་ཏེ་ལ་དང་ལུང་བརྒལ་འགྱོ་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་གསོ་བའི་གི་ཏེ་མཁས་མཆོག་ཌོག་ཊར་ཟེར་མི་སྨོ་ལགས། ད་སྨན་པ་ཆ་ཁྱབ་ནཱ་ལས་ཕར་ཡོད་འབད་བ་ཅིན་ཏེ་མི་སེར་ཆ་ཁྱབ་ད་ནཝ་ཚཝ་རེ་ཕོག་སྟེ་སྟབས་མ་བདེཝ་རེ་བྱུང་མི་སྐབས་སུ་ཏེ་ད་ཏེ་ཞབས་ཏོག་འདི་ནཱ་ལས་སྦེ་ར་སྤྱོད་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ང་ར་གིས་འབད་བ་ཅིན། ལགས། ད་ནཱ་གི་ཁ་ཐུག་ལས་འབད་བ་ཅིན་འདི་ནང་ལུ་ཕྱག་ལཱ་གནང་མི་གི་ལས་བྱེདཔ་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ད་ཞབས་ཏོག་སྤྲོད་ནི་ནང་ལུ་འཐུས་མི་ཤོར་ཟེར་བའི་གི་ལོ་རྒྱུས་ཨིན་པས། བཀའ་དྲིན་ཆེ་ཟེར་ཞུ་ནི། ད་ཅི་འདི་ཨ་ནི་ཞུ་དགོ་ནི་མས་ལགས། ད་ནཱ་ལུ་ཁག་ཆེ་ཤོས་འདི་ར་ད་མི་སེར་ཚུ་ལུ་ཁག་ཆེ་ཏོག་ངེས་པར་མཁོ་བའི་གི་གསོ་བའི་ཞབས་ཏོག་ཅིག་ནཱ་མ་ཚངམ་ཚངམ་སྦེ་ག་ཅི་བཙུགས་དགོཔ་འདུག་ཟེར་ལགས། ལགས་སོ་ལགས། ད་ལྟོ་རུང་ད་གསོ་བའི་གི་ཞབས་ཏོག་ཆ་ཁྱབ་མ་པ་ཕུལ་དང་ཕུལ་བཞིན་པ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་ད་ཁག་ཆེཝ་འདི་ར་ཏེ་ང་བཅས་ར་ཨལ་ཊ་སའུནཌ་ཟེར་མི་སྨོ་ལགས། ཨ་ནི་ཅིག་དེ་ལས་ཨེན་ཌོ་སི་ཀོ་པི་ཟེར་མི་སྨོ་ལགས། ཨ་ནི་ཅིག་དེ་ལས་ང་བཅས་ཀྱི་ད་སོ་གི་ཨ་ནི་བཟུམ་སྦེ་ད་ཌེན་ཊིསཊ་ཅིག་སྨོ་ལགས། ཏེ་དེ་བཟུམ་སྦེ་ར་ད་གཤག་བཅོས་ཡང་གནམ་མེད་ས་མེད་སྦོམ་སྦེ་ར་བཙུགས་མ་ཚུགས་ཏེ་འབད་རུང་ད་གཤག་བཅོས་ཆུང་ཀུ་ཆུང་ཀུ་རེ་ལགས། ཏེ་དེ་བཟུམ་སྦེ་ར་ད་ཨམ་སྲུ་ཨ་ལུ་སྐྱེ་བའི་སྐབས་སུ་ཏེ་ཨ་ལུ་དེ་ནཱ་སྨན་ཁང་ནང་སྦེ་ར་སྐྱེ་ཚུགསཔ་ཅིག་ལགས། ཏེ་དེ་དང་གཅིག་ཁར་ད་ཕམ་རྒས་ཤོས་ཆ་ཁྱབ་འདུག་སྨོ་ལགས། ད་མངམ་ར་ད་དབང་པོ་ལུ་ཐོ་ཕོག་སྡོདཔ་མས་ལགས། ཏེ་ཨ་ནི་བཟུམ་སྦེ་ད་གནམ་མེད་ས་མེད་ཅ་རྒྱས་སྦེ་འབད་མ་ཚུགས་ཏེ་ར་འབད་ཟེར་ཅི་རུང་ད་ཞབས་ཏོག་ཧ་ལམ་ཅིག་ལགས་ད་ང་བཅས་ཀྱི་ཌིསི་ཊིཀ་ཧོསི་པི་ཊལ་ཟེར་མི་སྨོ་ལགས། ལུང་ཕྱོགས་ནང་ཡོད་པའི་གི་ད་སྨན་ཁང་གི་ཞབས་ཏོག་བཟུམ་ཅིག་ཏེ་ང་བཅས་ནཱ་གནང་ཐབས་ཅིག་ཡོད་པ་ཅིན་ཏེ་མི་སེར་ལུ་གནམ་མེད་ས་མེད་ཕན་ཐབས་ཆེ་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་ཚུ་སྐོར་ལས་མ་ཏོག་ཏོ་སྦེ་གསུངས་ཏེ། ད་ཅི་འདི་ཨ་ནི་ཞུ་དགོ་མས། ཁྱོད་ར་གིས་ད་ལྟོ་ལན་ཞུ་དོ་བཟུམ་སྦེ་ར་ཏེ་ནཱ་ལུ་ད་ཨམ་སྲུ་ཨ་ལུ་སྐྱེ་མི་གི་གྱངས་ཁ་འདི་ལོ་གཅིག་བ་ལོ་གཅིག་མངམ་སྦེ་ཐོནམ་མས་སྨོ་ལགས། གཡུས་ཚན་འདི་ནང་ལུ་ད་མི་རློབས་ཀྱི་ཐད་ལས་འབད་དེ་ར་འབད་རུང་སྔར་ལས་ཕྱེ་བ་ཅིན་ད་ལྟོ་བཟུམ་ཅིག་འབད་བ་ཅིན་གནམ་མེད་ས་མེད་གནས་ཚད་འདི་ཡར་ད་འགྱོ་བའི་གི་ནམ་དུས་ཨིན་པས། ཨ་ནི་སྦེ་འབདཝ་ད་ལུ་ཨ་ལུ་སྐྱེ་ས་གི་ཞབས་ཏོག་འདི་ད་ལྟོ་ནཱ་སྦེ་ཕུལ་ནི་མེདཔ་ན་ཡང་ཅིན་ཕྲང་ཕྲང་ས་ར་མར་མགར་ས་ད་སྨན་ཁང་ནང་ལུ་འབག་འགྱོ་ཡི་ན་ག་དེ་སྨོ་ལགས་གནས་སྟངས་འདི། ལགས་སོ་ལགས། ད་འདི་མ་པ་ཁྱབ་ཆེཝ་སྦེ་འདི་ག་ནི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་སྔོན་དང་ཕུ་སྨན་ཁང་མེད་པའི་སྐབས་སུ་ཡང་ད་ཨ་ལུ་འདི་རོགས་ཁྱིམ་ནང་སྦེ་སྐྱེ་ཚུགས་པས་ལགས་ཚུགས་ནི་འདི། ཨིན་དེ་ར་འབད་རུང་ད་སྨན་ཁང་ནང་སྦེ་སྐྱེ་མི་འདི་འདུག་ལགས་འདུག་ནི་འདི། ད་གནམ་མེད་ས་མེད་ད་འཚུབ་དྲགས་སྦེ་ར་ཡར་སོང་པ་ཅིན་འདི་ཏེ་ཨ་ལུ་ཆ་ཁྱབ་ད་མངམ་ར་ཐིམ་ཕུག་སྦེ་ར་སྐྱེ་བར་འགྱོཝ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ག་ཅི་ཟེར་བ་ཅིན་ད་སྨན་ཁང་ད་ལྟོ་གནམ་མེད་ས་མེད་ཅིག་སྦོམ་སྦེ་མེད་པ་ལས་བརྟེན་ཏེ་གིས་སྦེ་ད་ཨ་ལུ་དང་ཨའི་གཉིས་ཆ་ལུ་ར་ཉེན་སྲུང་འདི་ཁག་ཆེ་བས་ལགས། ཏེ་ཉེན་སྲུང་གི་དོན་ལུ་ད་ མངམ་གིས་ར་ཐིམ་ཕུག་ར་འགྱོཝ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་གསོ་བའི་གི་ཁྱད་ཆོས་ཅིག་ཡང་ཡོད། ཏེ་ཉེན་སྲུང་དང་ལྡན་པའི་ཏེ་ཅ་ཆས་ཀྱི་ཐད་ལས་འབད་རུང་ཡང་ད་གནམ་མེད་ས་མེད་ཡོད། འབད་བ་ཅིན་ཏེ་ད་ཨ་ལུ་འདི་ནཱ་ར་སྐྱེ་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་འདི་ད་གསོ་བའི་གི་ཁྱད་ཆོས་ཅིག་མེད་པ་ལས་བརྟེན་ཏེ་གིས་སྦེ་ད་མི་སེར་གྱིས་བློ་གཏད་ཚུགས་ནི་ལུ་དུམ་གྲ་ཅིག་ཏེ་དཔའ་ཞན་དེས་ཟེར་མནོཝ་མས་ལགས། ང་ར་གིས་འབད་བ་ཅིན་ཏེ་སྐྱེ་མི་འདི་འདི་འདུག་ལགས། ཏེ་ད་སྐྱེ་མི་འདི་རོགས་རེབ་ཉིནམ་ཅིག་འདི་སྨན་ཁང་ནང་སྦེ་སྐྱེཝ་མས། ཏེ་ལ་ལུ་ཅིག་གིས་ད་ཁྱིམ་ནང་སྦེ་སྐྱེཝ་མས་ལགས། ཧ་ལས་སི་སི་སྦེ་ལགས། ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་བློ་བཅུད་བསྡུ་སྟེ་གིས་སྦེ་ཞུ་བ་ཅིན་ལགས། ཏེ་ད་གསོ་བའི་གི་ཁྱད་ཆོས་ཅིག་ཡོད། ཏེ་ཨ་ལུ་སྐྱེ་ཚུགས་པའི་གི་ད་ཞབས་ཏོག་ཅིག་ཕུལ་ཚུགས་པ་ཅིན་ཏེ་དེ་གིས་སྦེ་ད་མི་སེར་ལུ་ཕན་རླབས་ཅིག་འབྱུང་ནི་མས། ལགས། ད་འདི་ཚུ་སྐོར་ལས་ལེགས་ཤོམ་སྦེ་གསུངས་གནང་སྟེ་ད་ཅི་ཨ་ནི་ཞུ་དགོ་ནི་མས་ལགས། ད་ང་བཅས་ར་ནཱ་ལུ་ལས་བྱེདཔ་འདི་ཚུ་ཏེ་ད་མངམ་སྦེ་བཙུགས་དགོཔ་འདྲཝ་ཅིག་འབད་བ་ཅིན་ད་བཙུགས་ནི་གི་འགན་ཁུར་ཅིག་འདི་ང་བཅས་ར་རྒེད་འོག་བདག་སྐྱོང་ལུ་ཕོགཔ་མས་སྨོ་ལགས། རྒེད་འོག་བདག་སྐྱོང་གི་ཁ་ཐུག་ལས་ཞུ་བ་འདི་ཚུ་ད་ཨུ་ཚུགས་བསྐྱེད་དེ་སྦེ་ཕུལ་དཔ་འདྲཝ་ཅིག་འབད་བ་ཅིན་ད་གཞུང་ཁ་ཐུག་ལས་འབད་རུང་ཏེ་ད་འདི་ནང་ལུ་གནང་ཐབས་གཟིགས་ཐབས་ཅིག་འོང་འོང་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཁྱོད་ར་མི་སེར་གྱི་ད་ངོ་སོ་བཟུམ་ཅིག་སྦེ་ད་ལྟོ་ཁྱོད་ཀྱིས་བཤད་དེ་ཨ་ནི་སྦེ་འབདཝ་ད་ལུ་རྒེད་འོག་གི་ཁ་ཐུག་ལས་ད་ཨ་ནི་བཟུམ་ལས་བྱེདཔ་ནཱ་བསྐྱལ་ནི་གི་ནཱ་འོང་བཅུག་ནི་གི་དོན་ལུ་ཁོང་གི་ཁ་ཐུག་ལས་ཐབས་ལམ་དང་ད་ཐབས་བྱུས་འདི་ཚུ་ག་དེ་སྦེ་ར་བསམ་དེས་ཟེར་ཁྱོད་རའི་ཁ་ཐུག་ལས་བསམ་འཆར་བཟུམ་ཅིག། ལགས་ལགས། ད་རོགས་རྒེད་འོག་གི་ཧོངས་ཐོག་ལས་ད་ས་གནས་གཞུང་གི་འགོ་ཁྲིདཔ་རྒཔོ་དམངས་མི་ཚོགས་པ་མས་སྨོ་ལགས། ད་ཁོང་ཆ་ཁྱབ་ཀྱི་ཧོངས་ཐོག་ལས་རྒྱབ་སྐྱོར་འདི་འབད་དེས་ཟེར་ཞུ་ནི་ལགས། ད་གསོ་བའི་གི་ཏེ་ལས་རོགསཔ་ཆ་ཁྱབ་ནཱ་སྡོད་དགོ་པ་ཅིན་གཙོ་བོ་གཙོ་བོ་འདི་ར་ད་ཁག་ཆེཝ་འདི་ཁོང་ལུ་སྡོད་ས་གི་མཐུན་རྐྱེན་འདི་མས་ལགས། ད་སྡོད་ས་གི་ཁྱིམ་ཆ་ཁྱབ་སྦེ་ད་མ་བཏུབ་བཏུབ་སྦེ་རྐྱབ་ད་ནུག་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་ད་ས་གོ་གི་ཏེ་ཐད་ཁར་འབད་རུང་ད་ས་གོ་འདི་རྒྱ་ཆེ་དྲགས་སྦེ་ལགས། ཏེ་ཁོང་ར་ལུ་ད་ཉིན་ལྟར་མཁོ་ཆེ་བའི་གི་ད་ལཱ་འབད་ས་གི་ས་གོ་ཡང་ལེགས་ཤོམ་བཟོ་ད་ནུག་ལགས། ཏེ་སྡོད་ས་གི་ས་གོ་ཡང་དགའ་ཏོག་ཏོ་འདུག་ལགས། ད་ཧེ་མ་དང་ཕྱདཔ་ད་འདི་ལགས། ད་གནས་སྟངས་ག་ཅི་ར་འབད་རུང་ད་རྒེད་འོག་གི་ཧོངས་ཐོག་ལས་སྦེ་ད་ཁོང་ར་ཧ་ལམ་ཅིག་འདི་ཧེ་མ་དང་ཕྱདཔ་ད་གནམ་མེད་ས་མེད་ཡར་དྲག་ཡར་སོང་ནི་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་འོང་དགོ་ད་འདི་ནང་ལུ་ད་གསོ་བའི་གི་ཁྱད་ཆོས་འདི་ད་བཏང་ཐབས་འདི་ག་དེ་སྦེ་ཡོད་ག་འདི་མ་ཤེས་ཟེར་ཞུ་ནི་སྦེ་ཨིན་ལགས། ད་ང་ར་གིས་ཨ་ནེ་སྦེ་མཇལ་འབདཝ་ད་འདི་ད་ག་ར་འོང་སྟེ་ར་འབད་རུང་ལགས། ད་སྡོད་ས་བཅའ་ས་བཟའ་ས་འཐུང་ས་ཏེ་གནས་སྟངས་ཆ་ཁྱབ་འདི་ག་ར་ད་སྟབས་བདེ་ཏོག་ཏོ་ར་འདུག་ཟེར་མནོཝ་མས་ལགས། ལགས། འདི་ཚུ་སྐོར་ལས་མ་བཏུབ་བཏུབ་སྦེ་གསུངས་ཏེ་ད་ལྟོ་མ་གི་ད་ནཱ་ལ་ཡ་གི་སྨན་ཁང་གི་ཕྱག་རྣམས་བལྟ་སྦེ་འབདཝ་ད་ལུ་འདི་ནང་ལུ་རོགས་ཞབས་ཏོག་འདི་ཚུ་ད་སྤྲོད་དང་སྤྲོད་བཞིན་པ་སྦེ་ཡོད་པའི་གི་ལོ་རྒྱུས་ཨིན་པས། ཏེ་མར་ལུ་ད་ག་དེམ་ཅིག་སྦེ་ལས་བྱེདཔ་མངམ་སྦེ་འོང་རུང་འདི་ནང་སྡོད་ས་གི་ས་གོ་འབད་རུང་ཏེ་རྒྱ་ཆེཝ་སྦེ་ར་འདུག་ཟེར་ལགས། འདི་ཚུ་སྐོར་ལས་ཁྱོད་མ་བཏུབ་བཏུབ་སྦེ་བཤད་དེས་ཟེར། ད་ཅི་ནཱ་ལུ་ཨ་ནི་ཞུ་དགོ་ནི་མས་ལགས། ད་ལ་ཡ་གཡུས་ཚན་ནང་ལུ་ད་མི་སེར་ཚུ་གིས་ད་ནད་གཞི་ཚབས་ཆེན་ཅིག་ནཱ་གི་གཡུས་ཚན་ནང་ལུ་འབད་བ་ཅིན་མི་སེར་ཚུ་གིས་ཞབས་ཏོག་སྤྱོད་པར་ནད་གཞི་ག་ཅི་ལས་བརྟེན་ཏེ་གིས་སྦེ་འགྱོ་དོ་ཡོདཔ་ཨིན་ན་ཅིག་སྐོར་ལས་ཁྱོད་ར་གི་ཁ་ཐུག་ལས་བསམ་འཆར་ཅིག་ཡོད་པ་ཅིན་ཟེར་ལགས། ལགས་ལགས། ད་ནད་གཞི་ད་མང་ཆེ་བ་འདི་ད་གནམ་མེད་ས་མེད་ནད་གཞི་སྦོམ་སྦེ་ཐོབ་སྟེ་གིས་སྦེ་འདི་ནང་ཞབས་ཏོག་སྤྱོད་པར་འོང་མི་མ་མཇལ་ཟེར་ཞུ་ནི་སྦེ་ཨིན་ལགས། ད་ཚ་གྲིམ་འདི་མས་ལགས། གཙོ་བོ་འདི་ར་ད་འཇིག་རྟེན་མི་ནགཔ་ཅིག་འབད་ཞིནམ་ལས་ད་ས་དང་རྡོ་གི་བར་ན་ལཱ་འབད་འབདཝ་ས་སྡོད་དགོ་པས་སྨོ་ལགས། ཏེ་ཨ་ནི་བཟུམ་མའི་ད་ཚ་གྲིམ་རེ་ཐོབ་འབད་བའི་སྐབས་སུ་ཏེ་རོགས་གསོ་བའི་གི་ཞབས་ཏོག་འདི་སྤྱོད་དེས་ཟེར་ཞུ་ནི་སྦེ་ཨིན་ལགས། འདི་དང་གཅིག་ཁར་ད་རིམ་བཞིན་དུ་འགྱོ་མི་འདི་ད་ང་བཅས་ཀྱི་ཨ་ལུ་གི་ཁབ་ཅིག་རྐྱབ་ནི་ཡོདཔ་སྨོ་ལགས། ད་རིམ་བཞིན་དུ་ཏེ་ཨ་ནི་འདི་རོགས་ད་ལྟོ་གསོ་བའི་གི་ཞབས་ཏོག་ཨ་རྟག་ར་སྤྱོད་ས་ཅིག་འདི་ཨ་ནི་མཇལ་འོང་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ཨ་ནི་ཞུ་གེ་ལགས། ད་ང་བཅས་ར་ཞབས་ཏོག་སྤྱོད་པར་འགྱོཝ་ད་ལུ་ཁག་ཆེ་མི་ཅིག་འདི་ཏེ་ད་སྨན་འདི་ཚུ་ཨིན་མས་སྨོ་ལགས། ག་དེམ་ཅིག་སྦེ་ནདཔ་ཅིག་ཐོན་ནི་གི་སྦེ་ནདཔ་ད་ཨུ་ཚུགས་བསྐྱེད་དེ་སྦེ་ཐོན་ནི་འདྲཝ་ཅིག་འབད་བ་ཅིན་ད་མར་ལུ་ད་ག་ཅི་སྨོ་ཟེར་བ་ཅིན་ནཱ་གི་སྨན་ཁང་འདི་ད་མར་གཞུང་ལྟེ་བ་ལས་འབདཝ་ད་ཡུདཔ་ཅིག་ཐག་རིང་ས་སྦེ་འབདཝ་ད་ལུ་སྨན་གྱི་ཞབས་ཏོག་འདི་ཚུ་ད་ཐད་ཀར་དུ་སྦེ་ད་སྤྲོད་མ་ཚུགས་ནི་གི་ཉེན་ཁ་ཡང་མཇལཝ་མས། ག་ཅི་སྨོ་ཟེར་བ་ཅིན་ད་ཧེ་མ་ལས་འབག་འོང་མི་གི་སྨན་གྱི་ཞབས་ཏོག་འདི་ཕུལ་དཔ་འདྲཝ་ཅིག་འབད་བ་ཅིན་ཤུལ་མ་འདི་ད་དོ་རུང་ལོག་སྟེ་ལེན་མ་ཚུགསཔ་འདྲཝ་ཅིག་འབད་བ་ཅིན་མི་སེར་ཚུ་ལུ་ཐབས་ཆག་ནི་ཉེན་ཁ་འདུག། ད་ཨ་ནི་བཟུམ་སྦེ་འབདཝ་ད་ལུ་ཨ་ནི་བཟུམ་སྨན་སྤྲོད་ནི་གི་ཞབས་ཏོག་ལགས། ཨ་ནི་བཟུམ་གྱི་དཀའ་ངལ་རེ་ད་སྨན་ཁང་གི་ཁ་ཐུག་ལས་མི་ཐོན་མས་ག་ཟེར་ལགས། ལགས་ལགས། ད་ད་ལྟོ་ཚུན་ཚོད་འདི་གནམ་མེད་ས་མེད་དཀའ་ངལ་སྦོམ་སྦེ་ཐོན་ས་ཡང་མ་མཐོང་ཟེར་ཞུ་ནི་སྦེ་ཨིན་ལགས། ད་སྨན་ཐོབ་ཐོབ་ཅིག་རོགས་ཁོང་གིས་ནཱ་ལས་ད་ཡར་མར་སྦེ་ར་ཏེ་ཆ་རོགས་འབད་དེ་ར་ཕུལ་དེས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་ལས་མ་ཐོབ་པའི་སྨན་འབད་རུང་ཏེ་ཁོང་གིས་རོགས་ད་ནཱ་ལས་སྦེ་མར་མགར་ས་ལགས། ཏེ་མགར་ས་ལས་ཐོབ་མ་ཚུགས་པ་ཅིན་ཏེ་ད་ང་བཅས་ར་སྤུ་ན་ཁ་བ་འཇོ་དེ་ལས་བརྒྱུད་དེ་གིས་སྦེ་ཐིམ་ཕུག་འདུག་སྨོ་ལགས། ཏེ་འདི་ནང་ལས་ཕར་ལས་ད་ཕར་དང་ཚུར་ལས་སྨན་འཚོལ་ཏེ་གིས་སྦེ་ར་ཏེ་མི་སེར་ཆ་ཁྱབ་ལུ་ཕུལ་ས་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གལ་སྲིད་ཀྱིས་ད་ནཱ་ལས་ལྕོགས་ར་མ་ཚུགས་པ་ཅིན་ཏེ་ཐབས་ར་མིན་འདུག་སྨོ་ལགས། ནཱ་ལས་ཁོང་ར་གིས་ད་ཡིག་ཆ་ཆ་ཁྱབ་བཟོ་ཆ་རོགས་ཆ་མ་བཏུབ་བཏུབ་སྦེ་འབད་དེ་གིས་སྦེ་ཏེ་ད་ཐིམ་ཕུག་ཡང་ན་ཏེ་མར་བ་འཇོ་སྤུ་ན་ཁ་ཨ་ནཱ་ནང་ལས་ཕར་ཏེ་སྨན་བཅོས་རྐྱབ་པར་བཏང་དེས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ཨ་ནི་ཅིག་ཞུ་དགོ་ནི་མས་ལགས། ད་ནཱ་ལུ་ད་སྔོན་མ་བཟུམ་ཅིག་འབད་བ་ཅིན་ད་སྨན་ཁང་མེད་སྨོ་ཤིག་ལགས། གསོ་བའི་ཞབས་ཏོག་འདི་ཚུ་ད་མེད་པ་ད་ག་ཅི་སྨོ་ཟེར་བ་ཅིན་ས་གནས་མཐའ་ཟུར་ནང་སྦེ་གསོ་བའི་ཞབས་ཏོག་འདི་ཚུ་སྤྲོད་རུང་ད་མར་མགར་ས་བརྒྱུད་དེ་གིས་སྦེ་འོང་དགོ་པའི་གི་གནས་སྟངས་ཅིག། ད་རེས་ནངས་པ་བཟུམ་ཅིག་འབད་བ་ཅིན་ད་སྨན་ཁང་གི་ཞབས་ཏོག་འདི་ཚུ་ཁྱོད་ར་གི་གཡུས་ཚན་ནང་ལུ་ལྷོད་སྦེ་འབདཝ་ད་ལུ་ད་འདི་གཉིས་ཀྱི་བར་ན་ལུ་ཁེ་ཕན་ག་དེ་སྦེ་ར་འདུག་གོ་ཟེར་ལགས། ལགས་ལགས། ད་ཁེ་ཕན་འདི་ཏེ་བསམ་གྱིས་མི་ཁྱབ་པས་ཟེར་ཞུ་ནི་སྦེ་ཨིན་ལགས། ད་ནཝ་ཚཝ་རེ་ཕོག་པའི་སྐབས་སུ་ད་འབདན་ཏེ་ནཱ་ལས་མར་ འབག་འགྱོ་དགོ་པས་སྨོ་ལགས། ཧེ་མ་ག་རི་ལམ་ཡང་མེད་པས། ཏེ་ད་མར་ག་རི་ལམ་ཁར་ལྷོད་ཡང་ན་སྨན་ཁང་ནང་ལྷོད་ཏེ་བར་ན་ལས་ཤི་མི་འགྱོ་ག་མནོ་བའི་ཚ་གྱང་ལང་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་སྨན་ཁང་ཅིག་ནཱ་ཡོད་ཞིནམ་ལས་ཏེ་ནཱ་ལས་མར་ད་རུང་ད་སྨན་གཡོགཔ་ཆ་ཁྱབ་ཀྱིས་ཆ་རོགས་འབད་དེ་གིས་སྦེ་མར་ཚུན་ཚོད་བསྐྱལ་ལགས། ལགས། ཏེ་འདི་དང་གཅིག་ཁར་ད་མགར་ས་ལས་འབད་རུང་ལམ་ཁ་ཚུན་ཚོད་ད་ང་བཅས་ར་སྨན་ཁང་གི་ག་རི་ཨེམ་བུ་ལེནསི་ཟེར་མི་སྨོ་ལགས། ཨ་ནི་ཆ་ཁྱབ་ཀྱིས་ལེན། ཏེ་ད་གནམ་མེད་ས་མེད་ཁྱད་པར་འདི་ཏེ་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་སྨན་ཁང་ཅིག་ཡོད་པའི་སྐབས་སུ་འདི་ད་ནཝ་ཚཝ་ཅིག་ཕོགཔ་ད་ར་འབད་རུང་ཏེ་ད་ང་བཅས་ར་མར་འགྱོ་ཞབས་ཏོག་འདི་བཅོ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་ཞབས་ཏོག་གནམ་མེད་ས་མེད་སྦོམ་སྦེ་ར་མེད་རུང་ད་ང་བཅས་ར་བེ་སིཀ་ཧེལཐ་ཟེར་མི་སྨོ་ལགས། ཨ་ནི་ཆ་ཁྱབ་ད་ནཱ་ལས་ཐོབ་འབད་བའི་སྐབས་སུ་འདི་ད་མི་སེར་ཆ་ཁྱབ་ལུ་འདི་སྟབས་བདེ་ར་བདེ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ཏེ་ད་ད་རེས་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ལུ་ད་ནཱ་ཁོ་ར་ཆོས་ཡོན་ཏན་བལྟ་མི་གི་མི་ངོམ་ཅིག་ཨིན་པས། ཁོ་ར་གི་ཁ་ཐུག་ལས་ཏེ་ལ་ཡ་གི་མི་སེར་ཡོངས་ཀྱི་ངོ་ཚབ་བཟུམ་ཅིག་སྦེ་ཏེ་ནཱ་སྨན་ཁང་ནང་ལུ་ལས་བྱེདཔ་དགོ་པའི་གི་སྐོར་ལས་ཏེ་དེ་ལས་ནཝ་ཚཝ་རེ་བྱུངམ་ད་ལུ་ཏེ་དེ་ནང་ལུ་གསོ་བའི་ཞབས་ཏོག་འདི་ཚུ་ག་དེ་སྦེ་ར་སྤྲོད་དགོཔ་ཨིན་ན། མི་སེར་ཚུ་གིས་གསོ་བའི་ཞབས་ཏོག་འབད་དེ་ར་འབད་རུང་ག་དེ་སྦེ་ལེན་དགོཔ་ཨིན་ན། འདི་ཚུ་གི་སྐོར་ལས་ཏེ་ད་མ་བཏུབ་བཏུབ་སྦེ་བཤད་དེ་ཟེར་ཞུ་ནི་ལགས། ཉན་གསན་མི་ག་ར་ལུ་བཀའ་དྲིན་ཆེ། ངེ་གི་ལས་རིམ་ནང་ལུ་ཏེ་བཅའ་མར་གཏོགས་མི་ཏེ་ད་ཁྱོད་ར་ལུ་ཡང་གནམ་མེད་ས་མེད་བཀའ་དྲིན་དགའ་ཚོར་བཀའ་དྲིན་ཆེ་ལགས། ད་ལྟོ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གསོ་བ་གི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་དང་གཅིག་ཁར་ཏེ་ད་ད་རེས་ཀྱི་གསོ་བ་གི་ལས་རིམ་ནང་ལུ་འབད་བ་ཅིན་ཏེ་ང་བཅས་ར་ཏེ་ནཱ་ལས་ལས་རིམ་བཟོ་མི་འདི་ཚུ་ཏེ་ཡར་ལུ་ལྷོད་སྦེ་འབདཝ་ད་ལུ་ཏེ་ཅ་ཆས་ཀྱི་སྟབས་མ་བདེཝ་དུམ་གྲ་རེ་ཏེ་བྱུང་མི་དང་གཅིག་ཁར་ཏེ་ས་གོ་གི་སྟབས་མ་བདེཝ་དུམ་གྲ་རེ་བྱུང་སྦེ་འབདཝ་ད་ལུ་ཏེ་སྐད་འདི་ཚུ་ཡང་ལེགས་ཤོམ་སྦེ་ཏེ་གསན་མ་ཚུགསཔ་འོང་། ཏེ་ཨ་ནི་འབདཝ་ད་ལུ་ཐུགས་ཀྱི་བཟོད་གསོལ་བཞེས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་དོ་རུང་ཡང་ཤུལ་མའི་གི་བདུན་ཕྲག་གི་གསོ་བ་གི་ལས་རིམ་བཟོཝ་དང་གཅིག་ཁར་སྦེ་པདྨ་མགོན་པོའི་ཁ་ཐུག་ལས་གཟུགས་བཟང་སྦེ་མཇལ་འོང་། བཀའ་དྲིན་ཆེ་ལགས། ལགས་སོ། ད་ལྟོ་གསོ་བ་དང་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ཏེ་མགར་ས་རྫོང་ཁག་ལ་ཡ་རྒེད་འོག་གི་ཡན་ལག་སྨན་ཁང་གི་ནང་ལུ་ད་གསོ་བའི་ལས་བྱེདཔ་འདི་ཚུ་གི་ཁ་ཐུག་ལས་ཞབས་ཏོག་ཕུལ་བའི་སྐབས་ལུ་ཏེ་ད་མི་སེར་ཆ་ཁྱབ་ལུ་སྟབས་བདེ་ཏོག། དེ་ལས་ནཱ་ལས་ཕར་གྱི་ཏེ་ད་དགོཔ་ཅིག་དེ་ལས་དེ་བཟུམ་གྱི་ཏེ་གཞན་མི་མཐུན་རྐྱེན་འདི་ཚུ་ག་དེ་སྦེ་ར་དགོཔ་འདུག་ག། དེ་ལས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ནད་གཞི་གི་ཐད་དེ་སྦེ་འབད་དེ་འབད་ས་ཅིག་རུང་ཏེ་ཁྱབ་ཆེ་སུ་ག་ཅི་ར་ན་དོ་ཡོདཔ་ཨིན་ན། ཞབས་ཏོག་འདི་ཚུ་ག་དེ་སྦེ་ར་ལེན་དོ་ཡོདཔ་ཨིན་ན་གི་སྐོར་ལས་ཏེ་མི་སེར་འདི་ཚུ་གི་ངོ་ཚབ་སྦེ་ཨིན་པས། རིན་ཆེན་ནོར་བུ་དང་གཅིག་ཁར་དྲི་ལན་གྱི་ལས་རིམ་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ལགས། ད་ད་ལྟོ་ལས་རིམ་དེ་བཟོ་མི་ཁོ་ར་གིས་ཞུ་དོ་བཟུམ་སྦེ་ཨིན། ཏེ་ལས་རིམ་འདི་ནང་ལུ་ད་ཁ་ཙ་ཁ་ཉིནམ་ཏེ་ཡར་རྒྱལ་འཛིན་ལཱ་ཁག་གི་དུས་སྟོན་གྱི་སྐབས་ལུ་ཏེ་ལས་རིམ་འདི་ཚུ་ཡར་ལས་ཕར་སྒྲ་བཟུང་འབདཝ་ད་ལུ་ཏེ་ཡར་སྒྲ་བཟུང་འབད་སའི་གི་ས་གོ་འདི་ཚུ་ཡང་མེད། ཏེ་ག་ར་ཕྱི་ཁ་ལས་ཕར་འབད་དེ་ཕྱི་ཁར་རླུང་མ་ཕུ་ཕུ་ས་འབདཝ་ད་ལུ་ཏེ་ལས་རིམ་ནང་ལུ་རྒྱབ་ཁ་ལས་གནམ་མེད་ས་མེད་རླུང་མ་ཕུ་ཕུ་བཟུམ་དེ་ལས་སྐད་ཡར་རུ་ཐོན་འབདཝ་ད་ལུ་ལས་རིམ་གསན་མི་ཚུ་ཡང་ག་དེ་སྦེ་ཨིན་ན་ཟེར་ཐུགས་བསམ་བཞེས་བཞེསཔ་འོང་ལགས། ཏེ་དེ་ཚུ་ག་ར་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ད་རླུང་མ་རེ་ཕུ་ཨ་ནི་སྦེ་འབད་དེ་སྒྲ་བཟུང་འབད་སའི་གི་ས་གོ་འདི་ཕྱི་ཁ་ལས་ཕར་འབད་ཨ་ནི་བཟུམ་འབདཝ་ད་ལུ་ཏེ་དུམ་གྲ་རེ་ཏེ་དེ་ནང་སྟབས་མ་བདེཝ་ཐོན་ནུག། ག་ར་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ད་ཆུ་ཚོད་8ཀྱི་གནས་ཚུལ་དང་མི་མང་གསལ་བསྒྲགས་འདི་ཚུ་མ་རིངམ་སྦེ་གི་མ་དོ་རུང་ར་ལས་རིམ་སྙན་གསན་གནང་མི་ཡོངས་ཐུགས་སྤྲོ་བ་བཅུག་ནི་གི་དོན་ལུ་ད་ལྟོ་གི་གླུ་གཞས་འདི་རྣམ་རྒྱལ་ཐང་གི་ཐད་དུ་ཡོད་མི་ལུས་བདེ་བ་ཅན་གྱི་མལ་ཆ་ནང་ཟེར་མི་འདི་ཕུལ་དོ། སྙན་གསན་གནང་། ལྟོ་ཕུར་པ་རིག་གསལ་དང་ཀུན་བཟང་ལྷ་མོ་གིས་འཐེན་ཏེ་ཡོད་མི་གླུ་གཞས་ཉམས་རེ་དགའ་བུམ་ཐང་ལྷ་ཡི་བེ་ནི་ཨིན་ཟེར་མི་འདི་ཏེ་སྤྲོ་བ་ཆེ་ཏོག་ཏོ་སྦེ་སྙན་གསན་ཚར་ཡི། ད་ད་རུང་ར་གླུ་གཞས་ཚུ་གི་གྲས་ལས་རྟ་མགྲིན་རྒྱལམོ་དང་འཆི་མེད་རྡོ་རྗེ་གིས་འཐེན་ཏེ་ཡོད་མི་ཨ་མའི་བུ་མོ་སྣང་ས་ཨིན་དགོ་ལོ་ཟེར་མི་འདི་ཕུལ་དོ། སྙན་གསན་གནང་། བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་དངུལ་ལས་དབང་འཛིན་གྱིས་ཟླ་རིམ་གྱི་གནས་སྡུད་སྙན་ཞུ་ནང་འབྲུག་ཤེས་ཡོན་གྱི་སྐྱིན་འགྲུལ་ལེན་མི་གི་གྱངས་ཁ་འདི་མར་ཕབ་འགྱོ་དེས་ཟེར་བཀོད་ནུག། ཡོངས་འབྲེལ་ནང་སྦེ་བང་བཙོང་མི་གི་གནད་དོན་ཚུ་མང་སུ་ཐོན་དོ་ཡོདཔ་ལས་ཏེ་མི་ཚུ་ལུ་ཡོངས་འབྲེལ་ནང་བང་བཙོང་མི་གི་གནད་དོན་ཚུ་གི་སྐོར་ལས་ཤེས་ཡོན་དང་གོ་བརྡ་སྤེལ་དགོཔ་ཁག་ཆེཝ་སྦེ་ཐོན་ཡོདཔ་ཨིན་མས། ཡུ་ཨེསི་གི་སྲིད་འཛིན་གྱི་བཙག་འཐུ་ནང་ཌོ་ནལ་ཊམཔ་གིས་ཀ་མ་ལ་ཧེ་རིསི་ལས་རྒྱལ་ཁ་ཐོབ་ཡོདཔ་སྦེ་གསལ་བསྒྲགས་འབད་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་གཞུང་དངུལ་ལས་དབང་འཛིན་གྱིས་ཟླ་རིམ་གྱི་གནས་སྡུད་སྙན་ཞུ་ནང་འབྲུག་ཤེས་ཡོན་གྱི་སྐྱིན་འགྲུལ་ལེན་མི་གི་གྱངས་ཁ་འདི་མར་ཕབ་འགྱོ་དེས་ཟེར་བཀོད་ནུག། ཏེ་དབང་འཛིན་དང་འཁྲིལཝ་ད་ཤེས་ཡོན་གྱི་སྐྱིན་འགྲུལ་ལེན་ནི་གི་ཡི་གུ་བཙུགས་མི་འདི་ཧེ་མའི་ལོ་ཚུ་དང་ཕྱདཔ་ད་བརྒྱ་ཆ་40ལྷགཔ་ཅིག་གིས་མར་ཕབ་སོང་ནུག་ཟེར་བཀོད་ནུག། ད་རུང་ཤེས་ཡོན་གྱི་སྐྱིན་འགྲུལ་བྱིན་བྱིནམ་འདི་ཡང་ཏེ་དངུལ་ཀྲམ་ཐེར་འབུམ་17ལས་ཐེར་འབུམ་10ལུ་བུད་ཡོདཔ་ཨིན་མས། ཏེ་དངུལ་ཁང་ཚུ་གིས་བཤད་མི་ནང་ཧེ་མ་ཚར་གཅིག་ཉིནམ་རེ་ནང་ལུ་ཤེས་ཡོན་གྱི་སྐྱིན་འགྲུལ་གྱི་ཞུ་ཡིག་50དེ་རེ་ལཱ་འབད་དེ་ཟླཝ་གསུམ་གྱི་ནང་འཁོད་དངུལ་ཀྲམ་ཐེར་འབུམ་ཕྱེད་དང་ལྔ་དེ་ཅིག་སྐྱིན་འགྲུལ་ཅིག་སྦེ་བྱིན་ས་ལས་ད་རེས་སྤྱིར་སྙོམས་ལུ་ཉིནམ་རེ་ནང་ལུ་ཤེས་ཡོན་གྱི་སྐྱིན་འགྲུལ་ཞུ་ཡིག་རེ་རེ་ལས་བརྒལ་ལཱ་འབད་མི་དགོ་པས་ཟེར་ཨིན་མས། ཏེ་དངུལ་ཁང་ཚུ་གིས་འབད་བ་ཅིན་དེ་ཡང་གཙོ་བོ་ར་ཤེས་ཡོན་གྱི་སྐྱིན་འགྲུལ་ཞུ་མི་གི་གྱངས་ཁ་མར་ཕབ་འགྱོ་ནི་འདི་གིས་ཨིན་སྨོ་ཟེར་བཤད་ཅི། ཏེ་ཤེས་ཡོན་གྱི་སྐྱིན་འགྲུལ་འདི་ཡང་མི་ཚུ་སློབ་ཕྲུག་གི་སྤྱོད་ཐམ་ལེན་ནི་གི་དོན་ལུ་མ་དངུལ་ཁྱད་བསད་ཀྱི་དོན་ལུ་ལེན་དོ་ཡོདཔ་ད་དེ་ཡང་ཕྱི་རྒྱལ་ལུ་ཤེས་ཡོན་གྱི་འཐུས་བཏབ་ནི་དང་འཚོ་བའི་ཟད་འགྲོ་ཚུ་ལངམ་སྦེ་ཡོད་ཟེར་སྟོན་ནི་གི་དོན་ལུ་ཨིན་མས། དེ་དང་གཅིག་ཁར་ཨའི་ཨེལ་ཊི་ཨེསི་ཟེར་མི་གི་རྒྱལ་སྤྱིའི་ཨིང་སྐད་ཀྱི་ཤེས་ཚད་ཀྱི་ཆོས་རྒྱུགས་ཀྱི་དོན་ལུ་ཐོ་བཀོད་འབད་མི་གི་གྱངས་ཁ་འདི་ཡང་མར་ཕབ་སོང་ཡོདཔ་ཨིན་མས། ཏེ་ཐིམ་ཕུག་ལུ་ཡོད་པའི་རྒྱལ་སྤྱིའི་ཨིང་སྐད་ཀྱི་ཤེས་ཚད་ཀྱི་ཆོས་རྒྱུགས་ལྟེ་བ་ཚུ་དང་འཁྲིལཝ་ད་ཧེ་མ་ཟླཝ་རེ་ནང་ལུ་ཆོས་རྒྱུགས་ཚར་གཉིས་གཉིས་རེ་རྐྱབ་ས་ལས་ཏེ་ད་རེས་ཚར་གཅིག་ལས་བརྒལ་རྐྱབ་ནི་མེད་ཟེར་ཨིན་མས། དེ་བཟུམ་སྦེ་ཤེས་ཡོན་གྱི་གྲོས་སྟོན་ལས་སྡེ་ཚུ་ནང་ལུ་ཡང་ཐོ་བཀོད་འབད་མི་འདི་མར་ཕབ་འགྱོ་ཡོདཔ་སྦེ་བཤད་ཅི། ཏེ་ཧེ་མ་ཉིན་ལྟར་བཞིན་དུ་ཐོ་བཀོད་འབད་མི་15དེ་རེ་འོང་དོ་ཡོདཔ་ཨིན་རུང་ད་རེས་གྱངས་ཁ་འདི་བདུན་ཕྲག་གཅིག་ནང་ལུ་ཏེ་རེ་རེ་རྐྱངམ་ཅིག་ལྷོདཔ་མས་ཟེར་ཨིན་མས། ཨིན་རུང་རྒྱལ་ཁབ་ནང་ལས་སྡེ་སོ་སོ་ཚུ་གི་དོན་ལུ་སྐྱིན་འགྲུལ་ལེན་མི་འདི་ཡར་སེང་འགྱོ་སྟེ་ར་འདུག། ཏེ་ད་ལྟོ་ཚུན་ཚོད་ཁྱིམ་བཟོ་གི་དོན་ལུ་སྐྱིན་འགྲུལ་ཡོངས་བསྡོམས་དངུལ་ཀྲམ་ས་ཡ་79000ལུ་ཡར་སེང་སོང་ཡོདཔ་ད་དེ་བཟུམ་སྦེ་ར་ལྟ་བཤལ་ལས་སྡེ་ལུ་སྐྱིན་འགྲུལ་འདི་དངུལ་ཀྲམ་ས་ཡ་30000ལུ་ལྷོད་ནུག། ཏེ་ང་བཅས་རྒྱང་བསྒྲགས་ཀྱིས་འབྲེལ་བ་འཐབ་ཡོད་མི་གཙུག་སྡེ་དང་ལས་སྡེ་མང་ཤོས་ཅིག་གིས་ར་ཤེས་ཡོན་གྱི་སྐྱིན་འགྲུལ་མར་ཕབ་འགྱོ་མི་འདི་ཏེ་ཨོསི་ཊྲེ་ལི་ཡ་གི་ཁྱིམ་མི་ནང་བཅུད་ཀྱི་ལམ་ལུགས་ནང་ལུ་ཨིང་སྐད་ཀྱི་གུས་བརྩི་མཐོ་སུ་དགོཔ་སྦེ་བཟོ་མི་འདི་དང་ཏེ་འཐུས་ཉུང་སུ་སྦེ་ཡོད་མི་གི་མཐོ་རིམ་སློབ་གྲྭ་ཚུ་སྒོ་བསྡམ་བཅུག་མི་འདི་གིས་ཨིན་སྨོ་ཟེར་བཤད་ཅི། ཏེ་ང་བཅས་རྒྱང་བསྒྲགས་ཀྱིས་ཕྱི་རྒྱལ་ལུ་དཔེ་ཆ་ལྟ་བར་འགྱོ་ནི་སྦེ་གདམ་ཁ་རྐྱབ་མི་ག་དེ་ཅིག་ཡོདཔ་ཨིན་ན་ཧ་གོ་ནི་གི་དོན་ལུ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལས་ཐོ་ཅིག་གནང་ཟེར་གློག་འཕྲིན་ནང་སྦེ་ཏེ་ཞུ་བ་ཕུལ་ཡོདཔ་ཨིན་རུང་ད་ལྟོ་ལན་གསལ་ཅིག་ཐོབ་མ་ཚུགསཔ་ཨིན། སྒོ་ནོར་གསོ་སྐྱོང་དང་རྩྭ་འབྲོག་གི་ས་ཆ་རྒྱ་སྐྱེད་འབད་མི་འདི་གིས་ནགས་ཚལ་གྱི་ས་གོ་ཚུ་མེདཔ་བཏངམ་གིས་མ་ཚད་ཏེ་བཙོག་རླུང་ཡང་ཐོནམ་ལས་གནམ་གཤིས་འགྱུར་བ་ལུ་ཧེང་སྐལ་ར་གནོད་དོ་ཡོདཔ་ཨིན་མས། ཏེ་སྒོ་ནོར་གསོ་ནི་གི་ལཱ་ཚུ་གནམ་གཤིས་དང་མཐུནམ་སྦེ་བཟོ་ནི་གི་དོན་ལུ་སོ་ནམ་དང་སྒོ་ནོར་ལས་ཁུངས་ཀྱིས་Scaling Up Livestock Climate Action ཟེར་བའི་གི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་ལས་རིམ་འདི་ལུ་རྒྱབ་སྐྱོར་འབད་ནིའི་དོན་ལུ་ཉིནམ་གསུམ་གྱི་རིང་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་གྲོས་འཛོམས་ཅིག་སྤ་རོ་ལུ་སྦེ་ད་རིས་ལས་འགོ་བཙུགས་ནུག། ཏེ་སྒོ་ནོར་གྱི་ལཱ་ལས་བརྟེན་ཏེ་གནམ་གཤིས་འགྱུར་བ་ལུ་གནོད་པ་མར་ཕབ་འབད་ནིའི་ལས་རིམ་འདི་ཡང་བཟའ་འཐུང་དང་སོ་ནམ་ཚོགས་པ་གིས་རྒྱབ་སྐྱོར་འབད་དོ་ཡོདཔ་ད་ཏེ་ལས་རིམ་འདི་གིས་བཟའ་འཐུང་ཉེན་སྲུང་འབད་ནི་དང་སོ་ནམ་གྱི་ལཱ་འབད་མི་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ནི་དེ་ལས་པེ་རིས་གན་རྒྱ་དང་གན་རྒྱ་ནང་ལུ་ཏེ་རྒྱལ་ཡོངས་ཀྱི་དམིགས་ཡུལ་བསྐྱེད་མི་ཚུ་སྒྲུབ་ནི་གི་རྩིས་རྐྱབ་ཨིན་མས། ཏེ་གྲོས་འཛོམས་འདི་ནང་གཞུང་དང་མི་སྡེ་ལས་ཚོགས་དེ་ལས་སོ་ནམ་པ་ཚུ་དང་སྒེར་སྡེ་ལས་ངོ་ཚབ་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ད་རུང་གྲོས་འཛོམས་འདི་ནང་གནམ་གཤིས་དང་མཐུན་པའི་ལས་རིམ་ཚུ་ལུ་མ་དངུལ་གྱི་རྒྱབ་སྐྱོར་འཚོལ་ནི་གི་སྐོར་ལས་ཡང་ཁ་སླབ་ནུག། ཏེ་ལས་རིམ་གྱི་སྐབས་ལུ་མཁས་མཆོག་ཚུ་གིས་མེ་རླུང་བ་ཡོ་གེསི་ལག་ལེན་འཐབ་མི་དང་སེམས་ཅན་ཚུ་གི་འཕྲོད་བསྟེན་དང་ཆར་གྱི་སྤུས་ཚད་ཚུ་ཡར་དྲག་བཏང་མི་འདི་གིས་བཙོག་རླུང་མར་ཕབ་འབད་ནི་ལུ་ཕན་ཐོགས་ཚུགས་ཟེར་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་གྲོས་འཛོམས་དེ་སྦེ་འགོ་འདྲེན་འཐབ་མི་འདི་ཡང་འབྲུག་གི་ཁ་ཐུག་ལས་མཐའ་འཁོར་གནས་སྟངས་དང་སྒོ་ནོར་ལུ་བརྟེན་ཏེ་འཚོ་བ་སྐྱོང་མི་ཚུ་ལུ་ཕན་ཐོགས་ཚུགས་པའི་ཡུན་བརྟན་གྱི་ཐབས་ལམ་ལུ་བརྩོན་ཤུགས་བསྐྱེད་པའི་གི་བརྡ་མཚོན་ཅིག་ཨིན་ཟེར་བཤད་ཅི། ཉིན་ལྟར་བཞིན་དུ་མི་སྡེ་བརྡ་བརྒྱུད་སྤྱོད་མི་གི་གྱངས་ཁ་ཡར་སེང་འགྱོ་དོ་ཡོདཔ་ལས་ཏེ་ཡོངས་འབྲེལ་གྱི་ནང་དོན་ཚུ་སྤྱོད་ནི་འདི་ཡང་ཏེ་བཀག་མ་ཚུགས་པའི་གི་གནས་སྟངས་ཅིག་གུ་ལྷོད་ཡོདཔ་ཨིན། ཏེ་རྒྱལ་ཁབ་གཞན་མི་ལེ་ཤ་བཟུམ་སྦེ་ར་འབྲུག་ལུ་ཡང་ཡོངས་འབྲེལ་ལུ་བརྟེན་པའི་གི་སྟབས་མ་བདེཝ་ཚུ་མང་སུ་ཐོན་དོ་ཡོདཔ་ད་ཏེ་དེ་གི་ནང་ལས་ཡང་ཡོངས་འབྲེལ་ནང་སྦེ་བང་བཙོང་ནི་འདི་ཉེན་ཁ་ཆེ་སུ་སྦེ་ཐོན་དོ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་གིས་སའི་བར་བུ་ལིང་ཟེར་ཡོངས་འབྲེལ་ནང་སྦེ་བང་བཙོང་མི་དེ་གིས་མི་སྡེ་བརྡ་བརྒྱུད་དང་བརྡ་འཕྲིན་དེ་ལས་ཡོངས་འབྲེལ་ནང་སྦེ་རྩེདམོ་ཚུ་རྩེ་བའི་སྐབས་ལུ་བྱུང་དོ་ཡོདཔ་སྦེ་བཤད་ནུག། ཏེ་དེ་ཡང་ཉམས་རྒུད་བྱུང་མི་དེ་ལུ་ལོག་ཅི་ར་འཇིགས་སྐུལ་འབད་ནི་དང་ཙིགཔ་ཟ་བཅུག་ནི་དེ་ལས་ངོ་ཚ་བཅུག་ནི་ཚུ་འབད་དོ་ཡོདཔ་ཨིན་མས། ཏེ་མི་སྡེ་བརྡ་བརྒྱུད་ཕེསི་བུཀ་ནང་ལུ་ཕོ་ལོ་ཝར་995,000ལྷགཔ་ཅིག་ཡོད་མི་རྣམ་རྒྱལ་བཟངམོ་གིས་སླབ་མི་ནང་མོ་ལུ་ཡང་ཏེ་ཡོངས་འབྲེལ་ནང་སྦེ་བང་བཙོང་མི་གི་གནས་སྟངས་བྱུང་ཡི་ཟེར་བཤད་ཅི། ཏེ་རྣམ་རྒྱལ་གྱིས་སླབ་མི་ནང་མོ་གི་ཐད་དུ་བང་བཙོང་མི་དེ་ཡང་ཏེ་དབྱེ་བ་སོ་སོ་སྦེ་འདུག་ཟེར་ཨིནམ་ད་དེ་ཚུ་ཡང་མོ་རའི་བཟའ་ཚང་ཚུ་གུ་ལུ་ག་མནོ་སླབ་མི་དང་མོ་རའི་ཚེ་སྲོག་ལུ་ཉེན་ཁ་བཀལ་མི་དེ་མ་ཚད་འདོད་སྤྱོད་དང་ ལུས་ཐོག་ལུ་བརྙས་བཅོས་འབད་ནི་ཟེར་བའི་གི་འཇིགས་སྐུལ་འབད་མི་ཚུ་ཐོན་ཡི་ཟེར་ཨིན་མས། ཏེ་མོ་རའི་སེམས་ཁམས་འཕྲོད་བསྟེན་གྱི་དོན་ལུ་མོ་གིས་ག་མེད་གུ་མེད་སླབ་མི་དང་མེད་མི་བཅུག་མི་ཚུ་ལུ་སྣང་དག་བསྐྱེད་ནི་མེད་ཟེར་བཤད་ཅི། ཏེ་རྒྱལ་ཁབ་ནང་སེམས་ཁམས་འཕྲོད་བསྟེན་གྱི་གནད་དོན་ཚུ་དང་འབྲེལ་བ་འཐབ་མི་ལས་སྡེ་གཙོ་བོ་ཅིག་ཨིན་མི་པདྨ་ལྟེ་བ་དང་འཁྲིལཝ་ད་ཁོང་གིས་ཤེས་རིག་གི་གཙུག་སྡེ་གི་དོན་ལུ་ལམ་སྟོན་ཚུ་བཟོ་སྟེ་རྫོང་ཁ་ཤེས་རིག་འགོ་དཔོན་དང་དབུ་འཛིན་དེ་ལས་བསླབ་སྟོན་པ་དང་ཕན་བདེའི་སློབ་དཔོན་ཚུ་ལུ་ལམ་སྟོན་ལག་ལེན་གྱི་དོན་ལས་གོམས་འདྲིས་ཡང་བྱིན་ཏེ་ཡོད་ཟེར་ཨིན་མས། ད་རུང་པདྨ་ལྟེ་བའི་གྲོགས་རམ་གྱི་བརྒྱུད་འཕྲིན་ཨང་དེ་གིས་ཡང་ཏེ་སེམས་ཁམས་འཕྲོད་བསྟེན་དང་རྩུབ་སྤྱོད་ཀྱི་སྐོར་ལས་སྙན་ཞུ་འབད་མི་ཚུ་ལུ་དེ་འཕྲོ་ལས་ར་རྒྱབ་སྐྱོར་འབདཝ་ཨིན་མས། ཨིན་རུང་དེ་སྦེ་སྙན་ཞུ་འབད་དེ་གྲོགས་རམ་ལེན་ས་ཡོད་རུང་ཏེ་མི་ཚུ་གིས་སྙན་ཞུ་འབད་མི་བཏུབ་པས་ཟེར་ཨིན་མས། ཏེ་རྩུབ་སྤྱོད་དང་བང་བཙོང་མི་དེ་ལས་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་ཐོན་མི་ཚུ་གིས་གྲོགས་རམ་དང་རྒྱབ་སྐྱོར་ཚུ་གི་དོན་ལས་བརྒྱུད་འཕྲིན་ཨང་10981ནང་འབྲེལ་བ་འཐབ་ཚུགས་ནི་ཨིན་མས། ཏེ་ཁྲིམས་ལུགས་ཀྱི་ཐད་ཁར་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་2018ཅན་མ་ནང་ཡང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་བརྒྱུད་དེ་རྒྱལ་ཡོངས་དང་རྒྱལ་སྤྱི་གི་གནས་ཚད་ཁར་ལུ་ལྟ་རྟོག་འབད་དགོཔ་སྦེ་ཡོདཔ་ཨིན་མས། ཨིན་རུང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་སླབ་མི་ནང་ཡོངས་འབྲེལ་གྱི་རིམ་ལུགས་ཚུ་རྒྱལ་ཁབ་ཕྱི་ཁ་ལས་ལག་ལེན་འཐབ་དོ་ཡོདཔ་ལས་ཏེ་ཁོང་གིས་འཇམ་ཏོང་ཏོ་སྦེ་བདའ་མི་ཟུན་པས་ཟེར་ཨིན་མས། བརྡ་བརྒྱུད་ཀྱི་བཅའ་ཁྲིམས་2018ཅན་མའི་གི་དོན་ཚན་426པའི་ནང་ལུ་མི་ག་ར་ཨིན་ཏེ་འབད་རུང་ཤེས་ཅི་མཐོང་ཅི་ར་འཕྲུལ་རིག་བརྒྱུད་དེ་ཏེ་རོགས་ལུ་བང་བཙོང་དང་སྐྱོན་བཏང་མི་ཚུ་ཁྲིམས་ལས་འགལ་བ་ཨིན་ཟེར་བཀོད་དེ་ཡོདཔ་ལས་ཉམས་རྒུདཔ་འདི་ལུ་ཁྲིམས་ཁང་གི་དགོངས་དོན་དང་འཁྲིལ་ཏེ་ཏེ་གུས་བཏུད་ཚུ་སྤྲོད་དགོཔ་སྦེ་ཡོདཔ་ཨིན་མས། ད་རུང་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་སླབ་མི་ནང་ཡོངས་འབྲེལ་བརྒྱུད་དེ་བང་བཙོང་ནི་གི་ལཱ་ཚུ་དང་འབྲེལ་བའི་ཁྲིམས་ལུགས་ཚུ་ཧེ་མ་ལས་ར་ཡོད་ཟེར་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་གིས་སླབ་མི་ནང་ལོ་ལྟར་བཞིན་དུ་ཡོངས་འབྲེལ་བརྒྱུད་དེ་བང་བཙོང་མི་གི་ལཱ་ཚུ་ཡར་སེང་འགྱོ་སྟེ་ར་འདུག་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་ལུ་དེ་བཟུམ་གྱི་གནས་སྟངས་ཚུ་རྒྱ་ལམ་ལས་བརྒལ་སྙན་ཞུ་མི་འབད་བས་ཟེར་ཨིནམ་ད་ཏེ་འགག་སྡེ་གིས་དུས་ཅི་སྤྱི་ཟླ་10པ་ཚུན་ཚོད་དེ་བཟུམ་གྱི་གནས་སྟངས་དྲུག་ཐོ་བཀོད་འབད་ནུག། དེ་དང་གཅིག་ཁར་འགག་སྡེ་གིས་གཞན་དབང་འཛིན་ཚུ་དང་ཆ་མཉམ་འབྲེལ་འབད་དེ་ཡོངས་འབྲེལ་བརྒྱུད་དེ་བང་བཙོང་མི་གི་ཐད་ཁར་ལུ་གོ་བརྡ་ཚུ་སྤེལ་དོ་ཡོདཔ་ཨིན་མས། དགེ་ལེགས་ཕུག་ཁྲོམ་སྡེ་གི་བསམ་གྲུབ་གླིང་འདེམས་ཁོངས་ནང་ལུ་ཏེ་གླངམོ་ཆེ་ཅིག་གིས་སྐྱེས་ལོ་72ལང་མི་ཕོ་རྒས་ཅིག་ལུ་གནོདཔ་བཀལ་ཏེ་ཡོདཔ་ཨིན་མས། ཏེ་རྐྱེན་ངན་འདི་ཡང་ད་ས་དྲོ་པ་ཆུ་ཚོད་ཕྱེད་དང་དགུ་དེ་ཅིག་ཁར་ཕོ་རྒས་འདི་ཁོ་རའི་ནོར་ཚུ་བདའ་སྟེ་ནགས་ཚལ་ནང་སྐྱེལ་བར་འགྱོ་བའི་སྒང་བྱུང་ཡོདཔ་ཨིན་མས། ཏེ་ཕོ་རྒས་འདི་གིས་གཡས་ཁ་ཐུག་གི་རྩིས་འགྲོ་ལེ་ཤ་བཅའ་སྟེ་ཡོདཔ་ལས་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་བསྐྱལ་ཡོདཔ་ཨིན་མས། ཏེ་དྲུང་འཚོ་ཚུ་གིས་སླབ་མི་ནང་ལུ་ནདཔ་འདི་འཚུབ་དྲགས་སྦེ་མེད་ཟེར་ཨིན་རུང་དུས་ཡུན་ཆུ་ཚོད་24གི་རིང་ལྟ་རྟོག་འབད་བཞག་འོང་ཟེར་བཤད་ཅི། འབྲུག་ལུ་དགོན་གཞས་དང་དབང་གཞས་དེ་ལས་ནོར་བུའི་གཞས་དང་འོ་ཆུ་པའི་གི་གཞས་ཚུ་གི་སྐོར་ལས་མི་མང་ཤོས་ཅིག་གིས་ར་ཧ་གོ་སྟེ་ཡོདཔ་ཨིན་རུང་གླིང་བཞི་པའི་གི་གཞས་ཀྱི་སྐོར་ལས་ཤེས་མི་ཆེམ་ཅིག་ར་མེདཔ་ཨིན་མས། ཏེ་སྔར་སྲོལ་གྱི་གཞས་འདི་ཐིམ་ཕུག་རྫོང་ཁག་གི་གླིང་བཞི་རྒེད་འོག་ནང་ལུ་རྐྱབ་སྲོལ་ཡོདཔ་ཨིན་རུང་ཏེ་ད་རེས་ཉམས་འགྱོ་ནི་གུ་ཐུག་སྟེ་ཡོདཔ་ཨིན་མས། ཏེ་མ་གཞི་ཧེ་མ་འབད་བ་ཅིན་གཞས་རིགས་ལེའུ་13རྐྱབ་སྲོལ་ཡོདཔ་ཨིན་རུང་ཏེ་ད་རེས་གླིང་བཞི་ལུ་གཞས་དགོ་དགོ་པའི་གི་གནས་སྟངས་དང་ས་གོ་ཉུང་སུ་ཅིག་ར་འབདཝ་ལས་བརྟེན་ཏེ་ཏེ་གཞས་རིགས་ལེའུ་དྲུག་རྐྱངམ་ཅིག་ཆོག་ཚུགས་དོ་ཡོདཔ་ཨིན་མས། དེ་གི་སྐོར་ལས་ཕུརབ་རྡོ་རྗེ་གིས་སྙན་ཞུ་འབད་མི་ནང་། གླིང་བཞི་པའི་གཞས་འདི་ཚུ་མི་སྡེ་ནང་དུས་སྟོན་ཚུ་དང་གཞན་ལས་རིམ་ཚུ་གི་སྐབས་སྤྱན་འབུལ་ཞུ་དོ་ཡོདཔ་ད་ཁ་ཙ་ཁ་ཉིནམ་གླིང་བཞི་རྫོང་རབ་གནས་གནང་ས་ལུ་ཡང་སྤྱན་འབུལ་ཞུ་ནུག། ཏེ་གླིང་བཞི་ལུ་སྡོད་མི་ཚུ་དང་འཁྲིལཝ་ད་གཞས་འདི་རྒྱལ་ཁབ་ནང་གི་ལམ་སྲོལ་རྙིང་ཤོས་ཅིག་སྦེ་བརྩིཝ་ཨིནམ་ད་དེ་ཡང་ཞབས་དྲུང་རིན་པོ་ཆེ་འབྲུག་ལུ་བྱོན་པའི་སྒང་ལས་འདུག་ཟེར་ཨིན་མས། ད་རུང་ཁོང་གིས་བཤད་མི་ནང་གཞས་འདི་གི་གྱོན་ཆས་ཚུ་ཡང་དེ་སྒང་ཞབས་དྲུང་རིན་པོ་ཆེའི་གསུང་རྒྱབ་ཀྱི་གྱོན་ཆས་ཚུ་ལས་རྟ་དྲངས་ཏེ་བཟོ་ནུག་ཟེར་ཨིན་མས། ཏེ་ད་རེས་གཞས་འདི་ཚུ་རིམ་གྱིས་སྦེ་ཉམས་འགྱོ་དོ་ཡོདཔ་ལས་གླིང་བཞི་གི་མི་སེར་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་གཞས་མི་ཉམས་རྒྱུན་སྐྱོང་སྦེ་བཞག་ནིའི་དོན་ལུ་ཉམས་སྲུང་གི་ལཱ་ཚུ་འབད་དགོ་པའི་ཞུ་བ་འབདཝ་ཨིན་མས། ཨ་ནི་ལམ་སྲོལ་འདི་ད་ལོ་གཅིག་བ་གཅིག་མངམ་སྦེ་ལག་ལེན་འཐབ་དགོཔ་ད་ཏེ་ང་བཅས་ཨ་ལུ་ཚུ་ན་གཞོན་འདི་ཚུ་གིས་མི་ཤེས་ཟེར་མནོ་བའི་ཚ་གྱང་སྦོམ་སྦེ་ར་འདུག་ལགས། རོགས་དང་ཕམ་འདི་ཚུ་གིས་རྩ་མེད་བཞེས་ཏེ་ཏེ་ང་བཅས་ཀྱིས་མི་ཤེས་པས། ད་རུང་ང་བཅས་འོག་ལས་ཀྱི་ལམ་སྲོལ་བདག་འཛིན་འབད་མི་འདི་ཚུ་གིས་མི་ཤེས་ཟེར་མནོ་བའི་ཚ་གྱང་སྦོམ་སྦེ་ར་ལངམ་མས་ལགས། ཏེ་གཞས་ར་13ནང་ལས་ཏེ་ད་ང་བཅས་ཀྱིས་ཆུང་ཀུ་སྦེ་སྡོད་འབད་རུང་ཨང་རྒས་འདི་ཚུ་གིས་འཐེན་མི་སྐབས་ལུ་ང་བཅས་ལོ་ན་ཆུང་སོང་། ཏེ་ད་རེས་ནངས་པ་བཟུམ་སྦེ་ཨ་ནི་གོ་སྐབས་ཨ་ནི་བཟུམ་ཅིག་ཧེ་མ་མེད་པའི་སྒང་ལས་ཏེ་ང་བཅས་ཀྱིས་ཡམ་ཡོམ་སྦེ་བཞག་ཞིནམ་ལས་ཏེ་གཞས་ར་13ག་ར་ཏེ་ཚངམ་སྦེ་ང་བཅས་ཀྱིས་ཏེ་བརྗེད་སོང་ནུག་ཟེར་ཞུ་དོ་ལགས། ཏེ་མི་ཅིག་ག་ཡང་མེད་པས། ཨ་ཙི་རེ་དང་ཕུ་ཕམ་འདི་ཚུ་གིས་ཨ་ཙི་རེ་ཨ་ནི་འབདཝ་འདི་ང་བཅས་ཀྱིས་ཨ་ཙི་རེ་སྦྱང་བ་འབད་ས་ལགས། འབད་ནི་འདི་དེ་འབད་རུང་ཨིན་རུང་ཨ་ཙི་ཅིག་ཏེ་མི་མེད་པ་ཅིག་མི་ཤེས་པས་ལགས། ཚིག་འདི་ཚུ་ཁོང་ཡང་འབྲི་མི་ཚུགས་པས་ལགས། ཨིན་རུང་གླིང་བཞི་གི་མི་སེར་དག་པ་ཅིག་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་རྒྱལ་འཛིན་ལ་ཁའི་དུས་སྟོན་དང་ཇོ་མོ་ལྷ་རིའི་གི་དུས་སྟོན་གཉིས་འགོ་བཙུགས་མི་འདི་གིས་ཁོང་གི་ལམ་སྲོལ་ཉམས་གསོ་འབད་ནི་ལུ་ཕན་ཐོགས་ཡི་ཟེར་བཤད་ཅི། ཏེ་ང་བཅས་གཞས་འདི་ཏེ་ད་ངོ་མ་འདི་ར་ཏེ་ཨ་ནི་ང་བཅས་ཐུགས་སྟོབས་དང་རྐྱབ་ཨིན་ལགས། ཏེ་དེ་ལས་ང་བཅས་ནཱ་དགའ་ལྡན་འབད་ས་ཕར་ང་བཅས་ལེ་ཡ་ལུ་ཏེ་རྐྱབ་པར་འགྱོ་ནི་ཡོད་ལགས། ཏེ་དེ་ལས་ང་བཅས་ཕར་སུའི་ལུགས་སྲོལ་རྒེད་འོག་ནང་ཡང་རྐྱབ་པར་འགྱོ་ནི་ཡོད་ལགས། ཏེ་ད་ན་གཞུང་འདི་ཚུ་གིས་ཏེ་ཧེ་མ་འདི་ཏེ་ད་ ཨ་ཙི་ཅིག་ཉམས་སོང་ས་ཅིག་ཡར་སོ་ཡི་ལགས། ཏེ་ད་ད་རེས་ནངས་པ་ང་བཅས་ར་རྒྱལ་ཁབ་ཡར་རྒྱས་འགྱོ་དང་བསྟུན་ཏེ་གིས་སྦེ་ཏེ་ན་གཞོན་འདི་ཚུ་གིས་སྤྲོ་བ་བསྐྱེད་མི་གནམ་མེད་ས་མེད་ཡོད་ལགས། ད་ང་བཅས་ར་ན་གཞོན་འདི་ཚུ་གིས་ག་ཅི་ལས་འབད་རུང་སྤྲོ་བ་བསྐྱེད། ཏེ་གླིང་བཞི་རྒཔོ་གིས་སླབ་མི་ནང་ད་རེས་རྒེད་འོག་འདི་ནང་ཞལ་རིགས་ལྷམ་13ཡོད་མི་འདི་འགོ་ལས་མཇུག་ཚུན་ཚོད་ཁོང་ལས་ཆོག་མི་ག་ཡང་མེད་ཟེར་ཨིན་མས། ཏེ་ད་ལོ་ཡོདཔ་ཅིག་10ཅིག་དེ་ཅིག་གི་དེ་ཅིག་ཡར་སོ་ཡི་ལགས། ད་ང་བཅས་ད་ལྟོ་ཨ་ཙི་རེ་ཤེས་མི་འདི་ཏེ་ད་ང་བཅས་ཀྱིས་གནམ་མེད་ས་མེད་ལེགས་ཤོམ་སྦེ་ར་བདག་འཛིན་འཐབ། ཏེ་ད་ཤེས་མི་འདི་ཚུ་གིས་འབད་ས་ཅིག་རུང་ད་རྒན་ཤོས་ཨ་ཙི་རེ་གིས་འདི་ཚུ་གིས་གཞོནམ་འདི་ཚུ་ལུ་ཡང་བཅའ་མར་གཏོགས་བཅུག་འབད་ཞིནམ་ལས་ཏེ་ད་ང་བཅས་ཀྱིས་ད་དང་ཕུ་དུས་ཕུ་གི་གཞས་ངོ་མ་འདི་ཚུ་འདི་ཏེ་ད་ག་ར་ཉམས་སོ་ཡི་ཟེར་ཞུ་ནི་ལགས། ད་ཡན་ལག་དུམ་གྲ་ཅིག་ཏེ་ད་ཡོདཔ་ཅིག་ཨ་ཙི་རེ་ཤེས་མི་ཆ་ཁྱབ་འདི་ཏེ་ད་ང་བཅས་ར་ང་རའི་ཁ་ཐུག་ལས་འབད་བ་ཅིན་ཏེ་ད་ཉམས་མ་བཅུག་པར་འབད་ཞིནམ་ལས་ཏེ་མ་དངུལ་རེ་ང་བཅས་ཀྱིས་བཟོ་འབད་ཞིནམ་ལས་ཏེ་ཨ་ཙི་རེ་ཏེ་སྦྱང་བ་རེ་བྱིན་ནི་གི་ཏེ་ད་ཨ་ནི་བཟུམ་མའི་གི་ལས་རིམ་འདི་ཚུ་ཡང་ད་ནཱ་ལས་ཕར་ང་བཅས་འཆར་གཞི་འདི་ཚུ་ནང་ཡང་བཙུགས་བཞག་ཡི་ཟེར། ཨིན་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་གླིང་བཞི་པའི་གཞས་འདི་ཉམས་གསོ་འབད་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་གླིང་བཞི་གི་གཞས་རིགས་13འདི་ཏེ་ང་བཅས་ཞིབ་འཚོལ་འབད་ནི་སྦེ་ཏེ་ང་བཅས་མ་དངུལ་འདི་ཚུ་ཡང་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཞལ་བཞེས་13གྱི་ནང་ལས་ཏེ་དང་པ་འདི་ང་བཅས་ཀྱི་ཀྲོང་གསར་རྫོང་ཁག་ཨིན། དེ་ལས་གཉིས་པ་ནང་ལུ་མགར་ས་རྫོང་ཁག་གི་ཏེ་ཞིབ་འཚོལ་འབད་ནི་སྦེ་ཏེ་དེ་ལས་ང་བཅས་ཀྱི་རྩིས་ལོ་གསུམ་པ་འདི་ནང་ལུ་འབད་བ་ཅིན་ཏེ་གླིང་བཞི་གི་ཏེ་གཞས་རིགས་འདི་ཚུ་ཏེ་ང་བཅས་ཞིབ་འཚོལ་འབད་ནི་སྦེ་ཏེ་འཆར་གཞི་དེ་སྦེ་ཡོད་ཟེར་ཞུ་ནི་ལགས། ད་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་འདི་ནང་ད་རེས་གླིང་བཞི་གི་གཞས་ལྷམ་གསུམ་རྐྱབ་སྲོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གླིང་བཞི་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རྒྱལ་སྤྱིའི་གནས་ཚུལ་ཅིག་ཞུ་བ་ཅིན་ཏེ་ཡུ་ཨེསི་གི་བཙག་འཐུ་ནང་ཌོ་ནལ་ཊམཔ་གིས་ཀ་མ་ལ་ཧེ་རིསི་ལས་རྒྱལ་ཁ་ཐོབ་ཡོདཔ་སྦེ་གསལ་བསྒྲགས་འབད་ཡོདཔ་ཨིན་མས། ཏེ་སྐྱེས་ལོ་78ལང་མི་ཧེ་མའི་ཡུ་ཨེསི་གི་སྲིད་འཛིན་ཌོ་ནལ་ཊམཔ་གིས་འདེམས་ཁྲི་270ལྷགཔ་ཅིག་ཐོབ་པའི་ཤུལ་ལུ་རྒྱབ་སྐྱོར་འབད་མི་ཚུ་ལུ་གསལ་བཤད་འབད་ཡོདཔ་ཨིན་མས། ཌོ་ནལ་ཊམཔ་གིས་རྒྱབ་སྐྱོར་འབད་མི་ཚུ་ལུ་གསལ་བཤད་འབད་བའི་སྐབས་ཡུ་ཨེསི་གི་དོན་ལུ་དུས་བཀག་གསརཔ་ཅིག་འགོ་བཙུགས་འོང་ཟེར་ཨིནམ་ད་ཝིས་ཀོན་སིན་གྱི་འདེམས་ཁྲི་བརྒལ་བའི་སྒང་ལས་ཏེ་སྲིད་འཛིན་ཐོབ་ནི་གི་དོན་ལུ་འདེམས་ཁྲི་270ཐོབ་དགོ་པའི་འོས་མི་འདི་གྲུབ་ཡོདཔ་ཨིན་མས། ཏེ་རོའི་ཊརསི་དང་འཁྲིལ་བ་ཅིན་ཁོང་གིས་བསམ་འཆར་བཀོད་ནི་གི་ལས་རིམ་ཅིག་འགོ་འདྲེན་འཐབ་པའི་སྐབས་ཚོགས་རྒྱན་བཙུགས་མི་ཚུ་གིས་ལཱ་གཡོག་དང་དཔལ་འབྱོར་གནས་སྟངས་ཚུ་དཀའ་ངལ་ཆེ་ཤོས་ཨིནམ་སྦེ་བཤད་ཅི་ཟེར་ཨིན་མས། ཏེ་ཨ་མེ་རི་ཀ་གི་མི་ཚུ་བཟའ་འཐུང་དང་ཅ་ཆས་ཀྱི་གོང་མཐོ་སུ་སྦེ་ཡོད་མི་དང་ལཱ་གཡོག་ཉུང་སུ་ཅིག་ལས་བརྒལ་མེད་མི་ལུ་དབུགས་སྐམ་སྟེ་ཡོདཔ་ཨིན་མས། ཏེ་དེ་གིས་ཁ་ཉིན་མང་ཤོས་ཅིག་སྲིད་འཛིན་ཇོ་བའི་ཌེན་གྱི་བདག་སྐྱོང་ལུ་བཀལ་དོ་ཡོདཔ་ད་ཚོགས་རྒྱན་བཙུགས་མི་མང་ཤོས་ཅིག་གིས་ཏེ་དཀའ་ངལ་ཚུ་སེལ་ནི་གི་ཐད་ཁར་ཀ་མ་ལ་ཧེ་རིསི་བ་ཌོ་ནལ་ཊམཔ་ལུ་བློ་གཏད་ཅི་ཟེར་ཨིན་མས། ཌོ་ནལ་ཊམཔ་འདི་ཏེ་སྲིད་འཛིན་གྱི་འདེམས་ངོ་བཙག་འཐུ་གྲུབ་མི་རྒས་ཤོས་ཅིག་ཨིན་མས། སྲིད་འཛིན་གྱི་འདེམས་ངོ་ཀ་མ་ལ་ཧེ་རིསི་གིས་མོ་རའི་རྒྱབ་སྐྱོར་འབད་མི་ཚུ་ལུ་གསལ་བཤད་འདི་ནངས་པ་བཏང་ནི་བཟུམ་ཅིག་ཡོདཔ་ཨིན་མས། ཏེ་ག་དེ་ཅིག་སྦེ་ཀ་མ་ལ་ཧེ་རིསི་བཙག་འཐུ་གྲུབ་པ་ཅིན་སྲིད་འཛིན་ཨམ་སྲུ་དང་པ་འོང་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། རྒྱལ་གཞུང་དངུལ་ལས་དབང་འཛིན་གྱི་ཟླ་རིམ་གྱི་གནས་སྡུད་སྙན་ཞུ་ནང་ལུ་འབྲུག་ཤེས་ཡོན་གྱི་སྐྱིན་འགྲུལ་ལེན་མི་གི་གྱངས་ཁ་འདི་མར་ཕབ་འགྱོ་དེས་ཟེར་བཀོད་ནུག། ཡོངས་འབྲེལ་ནང་སྦེ་བང་བཙོང་མི་གི་གནད་དོན་ཚུ་མང་སུ་ཐོན་དོ་ཡོདཔ་ལས་ཏེ་མི་ཚུ་ལུ་ཡོངས་འབྲེལ་ནང་བང་བཙོང་མི་གི་གནད་དོན་ཚུ་གི་སྐོར་ལས་ཤེས་ཡོན་དང་གོ་བརྡ་སྤེལ་དགོཔ་ཁག་ཆེཝ་སྦེ་ཐོན་ཡོདཔ་ཨིན་མས། ཡུ་ཨེསི་གི་སྲིད་འཛིན་གྱི་བཙག་འཐུ་ནང་ཌོ་ནལ་ཊམཔ་གིས་ཀ་མ་ལ་ཧེ་རིསི་ལས་རྒྱལ་ཁ་ཐོབ་ཡོདཔ་སྦེ་གསལ་བསྒྲགས་འབད་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་སྡོད་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དུས་ཡུན་དུམ་གྲ་ཅིག་གི་རྒྱབ་ལས་མི་མང་གསལ་བསྒྲགས་ཅིག་ཡོད་མི་དེ་གསན་ཚུགས། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་གསང་སྔགས་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10འདི་རང་ཟླ་9པའི་ཚེས་8ལས་10སྤྱི་ཟླ་11པའི་སྤྱི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་མཚམས་པ་རིན་པོ་ཆེ་བླམ་དངོས་གྲུབ་རྡོ་རྗེ་དེ་ལས་ཨོ་རོང་བླམ་རིག་འཛིན་རྣམས་དབུ་བཞུགས་ཐོག་པད་གླིང་གཏེར་ཆོས་བླ་མ་ནོར་འཇམ་གནང་ནི་དང་ཏེ་རང་ལུགས་སྐུ་འཆམ་དང་ཞབས་གྲལ་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་མི་སེར་ཕོ་མོ་ག་ར་ཚེས་10མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་དེ་ལས་མི་མང་གསལ་བསྒྲགས་འདི་དེ་ཅིག་སྦེ་ཞུ་ཚརཝ་ཨིན། ད་ད་རུང་ར་ཏེ་ས་གནས་ཐད་ཁར་ལས་ཕར་རྒྱང་བསྒྲགས་ཀྱི་ལས་རིམ་སྙན་གསན་གནང་མི་ཡོངས་ཆུ་ཚོད་8དང་སྐར་མ་20གི་ཉིནམ་གསུམ་གྱི་གཟའ་སྐར་བཟང་ངན་འདི་མ་ཕུལ་གྱི་ཧེ་མ་ཏེ་ཐུགས་སྤྲོ་གླུ་གཞས་ཚུ་གི་གྲས་ལས་ཚེ་རིང་རྣམ་རྒྱལ་གྱིས་འཐེན་ཏེ་ཡོད་མི་ཕུ་ཡི་གི་ཤེལ་དཀར་བྲག་ལུ་གནས་ཡ་མཚན་ཅན་ཅིག་འདུག་པ་ཟེར་མི་འདི་ཕུལ་དོ། སྙན་གསན་གནང་། ཚེ།